ཙན་དན་བཀོད་པའི་གྱལ་ཁ་ན། བོད་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་ཕྱི་རུ་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་མི་དང་ཉན་གཟིགས་མི་ཡོངས་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཐུགས་རྗེ་གིས་སྐུ་གཟུགས་བཟང་པོ་ཟེར་ཞུ་གེ། ད་ལྟོ་གི་ལས་རིམ་འདི་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་དང་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་། ཏེ་དེ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། གནམ་གཤིས་འགྱུར་བ་དང་ལ་ཁ་མཐོ་ས་ལས་ཕར་ཚལ་མ་དང་ཧོད་འདི་ཚུ་སྐྱེ་མི་འདི་གིས་རྩྭ་འབྲོག་དང་འབྲེལ་བའི་གི་དཀའ་ངལ་ཚུ་ཐོན་དོ་ཡོདཔ་ཨིན་མས། ཏེ་མཁས་མཆོག་ཚུ་གིས་སླབ་མི་ནང་གནད་དོན་དེ་ལས་བརྟེན་ཏེ་མཇུག་ལས་མཇུག་སུ་ས་ཁ་མཐོ་ས་ལས་ཕར་རབས་ཆད་ནི་གི་སྐྱེ་ལྡན་རིགས་སྣ་ཚུ་བརྩིས་ཏེ་གིས་སྦེ་སྒོ་ནོར་སེམས་ཅན་ཚུ་ལུ་རྩྭ་དང་ཆར་གྱི་དཀའ་ངལ་ཚུ་ཐོན་ནི་གི་ཉེན་ཁ་ཡོད་ཟེར་ཨིན་མས། ཏེ་དེ་གིས་སྦེ་ལ་གང་སྲུང་གི་མི་ཚུ་གིས་འབྲེལ་ཡོད་དབང་འཛིན་ཚུ་ལུ་རྩྭ་འབྲོག་འཛིན་སྐྱོང་གི་དོན་ལས་ཐབས་ལམ་ཚུ་བཏོན་ནི་གི་ནང་ལུ་བརྩོན་ཤུགས་བསྐྱེད་དགོ་པའི་གི་ཞུ་བ་འབདཝ་ཨིན་མས། ཏེ་གནད་དོན་དེ་ཡང་སྤ་རོ་ལུ་སྦེ་ཉིནམ་གསུམ་གྱི་རིང་ལུ་འགོ་འདྲེན་འཐབ་མི་རྒྱལ་ཡོངས་རྩྭ་འབྲོག་འཛིན་སྐྱོང་གི་གྲོས་བསྟུན་ཞལ་འཛོམས་ནང་ལུ་ལོ་རྒྱུས་ཐོན་ཏེ་ཡོདཔ་ད་ཞལ་འཛོམས་དེ་ཡང་ཁ་ཉིནམ་མཇུག་བསྡུ་ནུག། ཞལ་འཛོམས་དེ་ནང་འབྲེལ་ཡོད་ལས་སྡེ་དང་ས་གནས་གཞུང་དེ་ལས་ལ་གང་སྲུང་མི་གི་མི་སྡེ་ནང་ལས་མི་ངོམ་60་མ་ལངམ་ཅིག་གིས་གྲལ་ཁར་གཏོགས་ནུག། དེ་སྒང་ཁོང་ཆ་ཁྱབ་ཀྱིས་རྩྭ་འབྲོག་ཚུ་འཛིན་སྐྱོང་འབད་ནི་ནང་གཙུག་སྡེ་ཚུ་གི་བར་ན་མཉམ་འབྲེལ་འབད་ནི་གི་ཐད་ཁར་ཁྱད་པར་ཆགས་ཏེ་ཡོད་པའི་སྐོར་ལས་གྲོས་བསྡུར་ཚུ་འབད་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱིས་ཆུའི་རྐ་འཛིན་སྐྱོང་དང་ཉེན་སྲུང་འབད་ནི་དེ་ལས་སྔོ་སྨན་ཚུ་ཡར་དྲག་གཏང་ནི་དང་སྐྱེ་ལྡན་རིགས་སྣ་ཚུ་སྲུང་སྐྱོབ་འབད་ནི་སྒོ་ནོར་གྱི་ཐོན་སྐྱེད་དང་ལ་གང་སྲུང་མི་གི་ལམ་སྲོལ་ཡར་དྲག་གཏང་ནི་དེ་བཟུམ་སྦེ་ལྟ་བཤལ་ཡར་དྲག་གཏང་ནི་གི་གནད་དོན་ཚུ་ངོས་འཛིན་འབད་ནུག། ཞལ་འཛོམས་དེ་ནང་གྲལ་ཁར་གཏོགས་མི་ཚུ་གིས་མཉམ་འབྲེལ་མེད་མི་དང་ཡུན་བརྟན་གྱི་མ་དངུལ་མེད་མི་ཚུ་གི་སྐོར་ལས་བཤད་དེ་ཡོདཔ་ཨིན་མས། ཀ་ལའི་མེཊ་ཅེནཇ་ནང་ལུ་ཨ་ནཱ་ལུ་ཏེ་ཉེན་ཁ་འདུག་ཟེར་ཞུ་ནི་ཨིན་ལགས། ལ་དང་སྡོད་མི་གི་ཏེ་སེམས་ཅན་འདི་ཚུ་ཏེ་ད་བཟའ་ནི་འཐུང་ནི་བཟའ་ས་གི་ས་གོ་མེདཔ་འགྱོ་ནི་མས་ཟེར་ཞུ་ནི་ཨིན། ཏེ་གཉིས་པ་ཟེརཝ་ད་ལུ་ང་བཅས་ར་ལུ་འཛིན་སྐྱོང་ལས་གཞི་མེན་མ་འབདཝ་ད་ཅིག་འབད་བ་ཅིན་ང་བཅས་ཤིང་གི་ཏེ་ཚད་གཞི་འདི་ཡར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 ་འཛེགས་འགྱོཝ་མས་པ་ལགས། དེ་ལས་ཁཝ་འདི་ཚུ་ཡང་ཡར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 ་ཞུ་འགྱོ་སྟེ་གིས་སྦེ་དེ་ལས་དེ་བཟུམ་སྦེ་ང་བཅས་ར་གི་ལ་དང་མི་སེར་དང་ཏེ་སེམས་ཅན་འདི་ཚུ་མ་ཐལ་བའི་སྒང་ལས་ཏེ་ད་ལྟོ་ཚུན་ཚོད་ང་བཅས་ར་གི་འཛིན་སྐྱོང་འབད་སྡོད་མི་གི་སེམས་ཅན་འདི་ཚུ་ཡང་མེདཔ་འགྱོ་ནི་ཉེན་ཁ་འདུག་ཟེར། ལྷན་ཁག་གི་བར་ན་གི་ལམ་ལུགས་འདི་ཚུ་ཡང་ག་དེ་སྦེ་འབྲེལ་བ་འདུག་ག་ལགས། དཔེ་འབད་ཞུ་བ་ཅིན་ད་སྒོ་ནོར་ལས་ཁུངས་ཀྱི་ཁ་ཐུག་ལས་འབད་བ་ཅིན་ང་བཅས་རྩྭ་འབྲོག་འདི་ཡར་རྒྱས་གཏང་དགོ་ཟེར་གསུངམ་མས་པ་ལགས། རྩྭ་འབྲོག་འདི་ཡར་རྒྱས་གཏང་དགོ་པ་ཅིན་ད་ང་བཅས་ར་གི་ཨེ་ཏོ་མེ་ཏོ་གི་ཤིང་ཆུང་ཀུ་འདི་ཚུ་ལགས། བ་ལུ་སུ་ལུ་གི་ཤིང་ཆུང་ཀུ་འདི་ཚུ་འཛམ་ང་བཅས་ཀྱིས་ཉེན་སྲུང་དང་ལྡན་པའི་མེ་བཏང་ནི་ཚུ་གི་ལམ་ལུགས་ཚུ་འབད་འབད་ཏེ་རྩྭ་འབྲོག་འདི་ཡར་རྒྱས་གཏང་དགོ་པས་གསུངམ་མས་པ་ལགས། སྒོ་ནོར་གྱི་ཁ་ཐུག་ལས་འབད་བ་ཅིན། ད་ཨ་ནི་གསུངམ་ད་ལུ་ཨ་ནི་ལམ་སྟོན་དང་འཁྲིལ་ཏེ་གིས་སྦེ་ལཱ་འབད་འགྱོ་བ་ཅིན་ང་བཅས་ལུ་ནགས་ཚལ་ལས་ཁུངས་ཀྱི་ཁ་ཐུག་ལས་ང་བཅས་ལུ་ཉེས་བྱ་དང་ཉེས་ཁྲིམས་ཚུ་ཕོག་ནི་གི་ཉེན་ཁ་འདུག་ཟེར་ཞུ་ནི་ལགས། ད་ཨ་ནི་ལམ་ལུགས་དང་སྲིད་བྱུས་འདི་ཚུ་ད་ཨ་ནི་ཚུ་འབྲེལ་བ་ཡོད་པའི་གི་ལས་ཁུངས་དང་ལས་སྡེ་ཚུ་བསྟུན་གྲོས་འབད། ལ་ལུ་ཅིག་ནང་ལུ་ནོར་ཉུང་ཀུ་རྩྭ་འབྲོག་མངམ། ལ་ལུ་ཅིག་ནང་ལུ་ནོར་མངམ་རྩྭ་འབྲོག་ཉུང་ཀུ། ད་ཨ་ནི་བཟུམ་སྦེ་འདུག། ད་ཨ་ནི་ཚུ་ག་ར་ང་བཅས་ར་ཏེ་ད་ས་གནས་གཞུང་གི་ཚུ་དང་གཅིག་ཁར་བསྟུན་གྲོས་འབད་ཞིནམ་ད་ལེགས་ཤོམ་སྦེ་ར་ཏེ་གྲོས་བསྟུན་འབད་འབད་བཟོ་བཏུབ་འགྱོ་ཅི་འབད་བ་ཅིན་ཏེ་དགོ་མི་འདི་ལུ་ནུས་ལྡན་ཐོབ་ཚུགས་ནི་མས་ཟེར། ཏེ་ཨ་ནི་ཅིག་ད་རིས་ང་བཅས་ནཱ་གི་ཞལ་འཛོམས་ནང་ལས་ང་བཅས་ལུ་ཨ་ནི་བཟུམ་མའི་གི་ ཏེ་གོ་བ་བརྡ་སྤྲོད་འདི་ཚུ་ཡང་ང་བཅས་ལུ་ལེགས་ཤོམ་སྦེ་ཐོབ་ཅི། ཏེ་ང་བཅས་ར་གི་སེམས་ཁར་ཡོད་མི་འདི་ཚུ་ལ་གོང་གསུམ་ལུ་སྟབས་བདེཝ་མ་བདེཝ་འདི་ཚུ་ཡང་ཏེ་ག་ར་ད་རིས་ནཱ་ལུ་འབྲེལ་གཏོགས་ཡོད་པའི་གི་ལྷན་ཁག་གི་ཏེ་མི་འདི་ཚུ་ཡང་ག་ར་ནཱ་ལུ་འདུག། ཏེ་ཁོང་ལུ་ང་བཅས་ཀྱིས་ད་རིས་བསམ་འཆར་འདི་ཚུ་ཁོང་ལུ་བཀོད་ཚུགས་ཅི་ཟེར་ཞུ་ནི་ལགས། ཏེ་ཡར་ལ་ཁ་ལུ་བཞུགས་མི་གི་གྱངས་ཁ་འདི་ཏེ་མར་ཕབ་འགྱོ་དོ་ཅིག་འབད་བ་ཅིན་གཅིག་འདི་ང་བཅས་ར་དང་ཕུ་གི་ལམ་སྲོལ་བཟང་པོ་འདི་ཚུ་མར་ཉམས་འགྱོ་སྦེ་འགྱོ་ནི་གི་ཉེན་ཁ་ཡང་འདུག་ཟེར། གཉིས་སུ་ད་ལུ་ང་བཅས་ར་གི་ས་གོ་འདི་ཚུ་ཏེ་དང་ཕུ་ཕམ་སྡོད་ས་སྡོད་མི་གི་ས་གོ་འདི་ཚུ་བདག་འཛིན་འབད་ཏེ་འཛིན་སྐྱོང་འབད་འབད་ནི་ནང་ལུ་ཡང་ཏེ་སྟབས་མ་བདེཝ་འདུག་ཟེར་ཞུ་ནི། སོ་དེ་ཡང་དུས་ཀྱི་དེང་སང་གི་འགྱུར་བ་དང་འཁྲིལ་ཏེ་གིས་སྦེ་ཏེ་མཐུན་རྐྱེན་འདི་ཚུ་མ་ཐོབ་ཐོབ་སྦེ་སྤྲོད། ཡར་ལ་གོང་གསུམ་ལས་བརྟེན་མི་གི་འོང་འབབ་འདི་ཚུ་ཏེ་ང་བཅས་ཀྱིས་བཟོ་ནི་གི་གོ་སྐབས་དང་དེ་ལས་ཨ་ནི་ཚུ་སྤྲོད་དེ་གིས་སྦེ་ཏེ་ཁོང་གི་འཚོ་བ་གི་གནས་སྟངས་འདི་ཏེ་ལེགས་ཤོམ་སྦེ་ར་འབད་བ་ཅིན་ཏེ་ཁོང་ཡང་ཏེ་སྡོད་ཚུགས་ནི་གི་གོ་སྐབས་སྦེ་ཏེ་དེ་སྦེ་མཇལ་ཡི་ཟེར་ཞུ་ནི། ཏེ་སྒོ་ནོར་ལས་ཁུངས་དང་རྒྱལ་ཡོངས་ས་ཆ་ལྷན་ཚོགས་ཀྱིས་མགྱོགས་པ་ར་རྩྭ་འབྲོག་གི་གནས་སྟངས་ཉམས་འགྱོ་མི་ཚུ་བརྟག་ཞིབ་འབད་ནི་ཨིན་མས། ག་དེམ་ཅིག་ཏེ་ཅིག་མེདཔ་འགྱོ་ནུག་ག་ང་བཅས་དང་པ་ཉམས་བཅོས་འབད་དགོཔ་ང་བཅས་ཀྱིས་དེ་ནང་ལུ་ད་ཡར་རྒྱས་གཏང་དགོཔ་ག་ཅི་འདུག་ག། ཨ་ནི་འདི་ཚུ་ག་ར་ང་བཅས་ད་ལྟོ་ས་ཁྲ་ནང་ལུ་བཀོད་ཞིནམ་ལས་ཏེ་ཡར་ས་ཆ་ལྷན་ཁག་དང་ང་བཅས་སྒོ་ནོར་ལས་ཁུངས་དེ་བ་ཡོད་མི་གི་ལས་སྡེ་ག་ར་གཅིག་ཁར་བསྡོམས་ཞིནམ་ལས་ང་བཅས་ཨ་ནི་རྐྱབ་ནི་འབད་དོ་ཟེར་ཞུ་ནི་ཨིན་ལགས། དེ་ལས་གཉིས་པ་ལུ་ང་བཅས་ར་མི་སེར་གྱི་སྦྱོང་བརྡར་ཨ་ནི་ང་བཅས་ལུ་སྦྱོང་བརྡར་འབད་དགོ་པས་ལགས། ཨ་ནི་འདི་ནང་ལས་ཐོན་མི་གི་ཏེ་ད་ཁེ་ཕན་འདི་ཚུ་ང་བཅས་ཀྱི་རྒྱལ་ཁབ་ལུ་ད་ཚོང་འབྲེལ་འཐབ་བཏུབ་མི་གི་ཏེ་ག་ཅི་ར་འདུག་ག། ཨ་ནི་ཚུ་ང་བཅས་ཀྱིས་ད་ལྟོ་རྩིས་བལྟ་དོ་ཟེར་ཞུ་ནི་ཨིན། ཏེ་གོ་བསྡུར་ཞལ་འཛོམས་འདི་རྒྱལ་ཡོངས་ས་ཆ་ལྷན་ཚོགས་དང་སྒོ་ནོར་ལས་ཁུངས་ཀྱིས་མ་དངུལ་དང་ཁྱད་རིག་གི་རྒྱབ་སྐྱོར་ཚུ་རྒྱལ་སྤྱིའི་གངས་ལྗོངས་གོང་འཕེལ་ལྟེ་བ་ལས་བརྟེན་ཏེ་འགོ་འདྲེན་འཐབ་ནུག། ད་རེས་རྫོང་ཁག་11གི་ལ་ཁ་མཐོ་ས་ལས་ཕར་སྡོད་མི་ཁྱིམ་གུང་པ་850ལྷགཔ་ཅིག་གིས་ལག་ལེན་འཐབ་མི་རྩྭ་འབྲོག་ཨེ་ཀར་ས་ཡ་1་དང་300,000ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། འབྲུག་མཁའ་འགྲུལ་ལས་འཛིན་གྱིས་གཞན་མི་རྒྱལ་ཁབ་ཚུ་དང་གཅིག་ཁར་མཉམ་འབྲེལ་ཡར་དྲག་གཏང་ནི་གི་དོན་ལས་ཁ་ཙ་ཊར་ཀི་གི་མཁའ་འགྲུལ་དང་གཅིག་ཁར་ལུ་ཨིན་ཊར་ལའིན་ཨི་ཊི་ཀེ་ཊིང་ཟེར་མི་ཤོག་འཛིན་ལམ་ལུགས་ཅིག་སྒོ་འབྱེད་འབད་ནུག། ཏེ་སྒོ་འབྱེད་འབད་ས་ལུ་འབྲུག་མཁའ་འགྲུལ་ལས་འཛིན་ནང་ལས་འགོ་དཔོན་ཚུ་གིས་སླབ་མིའི་ནང་ལས་སྡེ་འདི་གཞི་བཙུགས་འབད་དེ་སྦེ་མི་ལོ་40ལང་མི་དང་བསྟུན་ཏེ་དེ་སྦེ་མཉམ་འབྲེལ་འབད་མི་འདི་གྲུབ་འབྲས་སྦོམ་ཤོས་ཅིག་ཨིན་ཟེར་བཤད་ཅི། ཏེ་ད་རུང་འགོ་དཔོན་ཚུ་གིས་ཤོག་འཛིན་ལམ་ལུགས་དེ་ལས་བརྟེན་ཏེ་གིས་སྦེ་འགྲུལ་པ་ཚུ་གིས་ཊར་ཀི་གི་གནམ་གྲུ་འཕུར་འགྲུལ་འབད་ས་གི་ས་གོ་ཚུ་ནང་འགྱོ་ནི་གི་དོན་ལས་ཤོག་འཛིན་གཅིག་ལས་བརྒལ་ཏེ་ལག་ལེན་འཐབ་མི་དགོ་ཟེར་ཨིན་མས། ཐིམ་ཕུག་རམ་ཏོག་ཏོ་ལུ་ཡོད་པའི་འབྲུག་ཚོང་འབྲེལ་ལས་འཛིན་གྱི་ས་སྣུམ་བླུག་སའི་གི་ས་གོ་ནང་ལས་ཌི་ཟེལ་གྱི་ས་སྣུམ་བླུག་མི་དེ་གིས་སྣུམ་འཁོར་ཚུ་མེདཔ་ཐལ་ཡོད་པའི་གི་སྐོར་ལས་བཟོ་གྲྭ་ཚོང་འབྲེལ་དང་ལག་གཡོག་ལྷན་ཁག་གིས་དོ་འགྲན་དང་ཉོ་སྤྱོད་དབང་འཛིན་གྱི་ཡིག་ཚང་ནང་ལུ་ཉོག་བཤད་བཀོད་མི་ཚུ་ཐོན་ནུག། ཏེ་དོ་འགྲན་དང་ཉོ་སྤྱོད་དབང་འཛིན་དང་འཁྲིལ་བ་ཅིན་ས་སྣུམ་དང་འབྲེལ་བའི་གི་སྟབས་མ་བདེཝ་དེ་ཡང་སྤྱི་ཟླ་འདི་གི་སྤྱི་ཚེས་13གྱི་ཚེ་སྣུམ་འཁོར་ནང་ལུ་ས་སྣུམ་བླུག་མི་ཚུ་ལུ་ཐོན་ཏེ་ཡོདཔ་ཨིན་མས། ཏེ་ཉོག་བཤད་འདི་ལྷོད་པའི་གི་ཤུལ་ལུ་དབང་འཛིན་གྱི་ཁ་ཐུག་ལས་ཞིབ་དཔྱད་ཚུ་ཡང་འབད་ནུག། ཏེ་དེ་ཁར་འབྲུག་ཚོང་འབྲེལ་ལས་འཛིན་གྱི་འགོ་དཔོན་ཚུ་གིས་ཌི་ཟེལ་གྱི་མཛོད་ཁང་གཅིག་གི་ཁབ་ཏོ་ནང་ལས་ཆུ་འཛུལ་ཏེ་ཡོདཔ་སྦེ་སླབ་པའི་གི་ཤུལ་ལུ་སྟབས་མ་བདེཝ་དེ་དེ་ཚེ་ར་བསལ་ཡོདཔ་ཨིན་མས། ཨིན་རུང་དོ་འགྲན་དང་ཉོ་སྤྱོད་དབང་འཛིན་གྱིས་འབྲུག་ཚོང་འབྲེལ་ལས་འཛིན་ལུ་ཉེས་བྱ་ཚུ་མ་བཀལ་ནི་སྦེ་ཐག་བཅད་དེ་ཡོད་རུང་སྣུམ་འཁོར་མེདཔ་ཐལ་མི་ཚུ་བཅོ་ཁ་རྐྱབ་དོ་ཡོད་མེད་ལྟ་རྟོག་འབད་དོ་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་འབྲུག་ཚོང་འབྲེལ་ལས་འཛིན་གྱིས་སྣུམ་འཁོར་ཁལ་ཀོ་ཆ་གཅིག་བཅོ་ཁ་རྐྱབ་ཡོདཔ་མ་ཚད་ད་རུང་ར་སྣུམ་འཁོར་གཉིས་བཅོ་ཁ་རྐྱབ་པའི་བསྒང་ར་འདུག། ཏེ་དེ་དང་གཅིག་ཁར་དོ་འགྲན་དང་ཉོ་སྤྱོད་དབང་འཛིན་གྱིས་སྣུམ་འཁོར་གྱི་ཇོ་བདག་ཚུ་ལུ་སྣུམ་འཁོར་དེ་ཚུ་བཅོ་ཁ་རྐྱབ་ཚར་ཏེ་འབད་རུང་ད་རུང་ར་སྟབས་མ་བདེཝ་ཅོག་འཐདཔ་སྦེ་ཐོན་པ་ཅིན་ཉོག་བཤད་བཀོད་དགོ་པས་སླབ་ནུག། ཏེ་གནད་དོན་དེ་གི་སྐོར་ལས་འབྲུག་ཚོང་འབྲེལ་ལས་འཛིན་གྱི་འགོ་དཔོན་ཚུ་དང་གཅིག་ཁར་འབྲེལ་བ་འཐབ་ནི་གི་དཔའ་བཅམ་ཡོད་རུང་འཐབ་མ་ཚུགསཔ་ཨིན། ད་གནས་ཚུལ་ཚུ་ཞུ་ཚར་ཏེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་དང་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ཡང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་7པའི་གི་ཚེས་11གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟང་པའི་ཁར་ཀླུ་ཐེབས་ཡང་ཡོདཔ་ལས་ཀླུ་མཆོད་ནི་དང་ཀླུའི་བུམ་གཏེར་བཙུགས་ནི་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་རྟེན་འབྲེལ་རྩིས་ནི་སྨན་སྦྱོར་ནི་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཐག་རིང་ས་ལུ་ལམ་འགྲུལ་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་གསོན་གཤིན་གྱི་མོ་རྩིས་བལྟ་ནི་དང་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་། དེ་ལས་ཉིན་མ་ཆུ་ཚོད་2དང་སྐར་མ་49ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་འབབ་ཨིན་མས། དེ་ལས་གནངས་ཚེ་རང་ཟླ་7པའི་གི་ཚེས་12གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཡིག་ཚང་རྩིས་སྤྲོད་ལེན་འབད་ནི་དང་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་དང་ཨ་ལུ་ས་ཁྱབ་ཕྱི་ཁར་བཏོན་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ལུ་དང་ཉིན་མ་ཆུ་ཚོད་12དང་སྐར་མ་25ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་འདི་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། རྒྱ་རོ་སྒང་ལྷ་ཁང་ཉམས་གསོའི་ལས་འགུལ་གྱི་གསལ་བསྒྲགས་འབད་མི་ནང་ཐིམ་ཕུག་ཁོངས་སུ་ཆོས་དོན་ལུ་སྦེ་རང་ཟླ་བདུན་པའི་ཚེས་19སྤྱི་ཟླ་བརྒྱད་པའི་སྤྱི་ཚེས་29ལས་སྤྱི་ཟླ་དགུ་པའི་སྤྱི་ཚེས་3ཚུན་དབང་འདུས་ཕོ་བྲང་རྒྱ་རོ་སྒང་ལྷ་ཁང་གི་ནང་རྟེན་ཞབས་དྲུང་རིན་པོ་ཆེའི་ཕྱག་བཟོ་ངོ་མ་ཅིག་ཨིན་མི་ཏོག་གིས་བཞེངས་ཡོད་པའི་ཞབས་དྲུང་རང་འདྲ་མའི་སྐུ་འདྲ་གིས་གཙོས་པའི་གཞན་རྩ་ཅན་གྱི་ནང་རྟེན་ཆ་ཚང་ཅིག་དད་ཅན་མི་མང་ཡོངས་ལུ་མཇལ་ཁ་གནང་ནི་ཨིནམ་ད་དེའི་སྐབས་རྒྱལ་ཁབ་ཀྱི་སྐུ་རིམ་འབྱུང་བ་བཞིའི་ཉེན་ཚབས་བཟློག་ཐབས་དང་རང་སོའི་འགལ་རྐྱེན་བར་ཆད་ཞི་ཐབས་ལུ་ཉིན་གྲངས་དྲུག་གི་རིང་སྐྱབས་རྗེ་རྗེ་མཁན་མཆོག་གིས་མཛད་ཡོད་པའི་གསང་སྦས་བཀྲ་ཤིས་རེ་སྐོང་གི་བསང་མཆོད་དང་བརྒྱ་བཞི་རྒྱས་པ་ཚུ་ཡང་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་ཕྱག་དང་སྐོར་ར་གནང་བར་བྱོན་གནང་ཟེར་ལས་རིམ་འགོ་འདྲེན་པ་གིས་ཞུ་བ་ཕུལཝ་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གློག་དང་འབྲེལ་བའི་བཟོ་རིག་འགོ་དཔོན་དང་ཡན་ལག་འགོ་དཔོན་འཕྲུལ་རིགཔ་དང་ཨ་ལོ་གཅེས་སྐྱོང་པའི་གི་དོན་ལུ་ས་སྟོང་ཚུ་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་དང་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bpc.bt ནང་ལུ་གཟིགས་གནང་ཟེར་ཨིན་མས། སྒྲོལ་མ་འོད་ཟེར་མཁའ་ཁྱབ་གླིང་ཆོས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་སངས་རྒྱས་ཀྱི་བསྟན་པ་དང་སེམས་ཅན་ལྷག་པར་དུ་མི་དབང་ཡབ་མེས་སྲས་གསུམ་སྐུ་ཚེ་ཞབས་པད་བརྟན་ཐབས་དང་རྒྱལ་ཁབ་ཀྱི་ཞི་བདེ་ལུ་དམིགས་ཏེ་བུམ་ཐང་བྱམས་པ་ལྷ་ཁང་ནང་ལུ་སྦེ་སྒྲོལ་མ་ས་ཡ་ཆེན་མོ་ཐེངས་18པ་འདི་རང་ཟླ་བདུན་པའི་གནམ་གང་ལས་རང་ཟླ་བརྒྱད་པའི་གི་ཚེས་8ཚུན་པད་ཚལ་གླིང་གྲྭ་ཚང་གི་དབུ་བཞུགས་ཐོག་གནང་ནི་ཨིནམ་ད་ཚེས་8ལུ་སྒྲོལ་མ་21གི་དོན་འགྲེལ་ཆེན་མོ་མཇལ་ཁ་གནང་སྟེ་ཚོགས་འཁོར་དང་བཅས་གྲོལ་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་ཚོང་འབྲེལ་ལས་འཛིན་གྱིས་སྤྱི་ཟླ་གསུམ་པའི་ནང་འགོ་འདྲེན་འཐབ་ཡོད་པའི་Toyota Dream Car Art Contest ནང་ལུ་བཅའ་མར་གཏོགས་གནང་མི་ཡོངས་ལུ་བཀའ་དྲིན་དགའ་ཚོར་ཕུལཝ་ཨིན་མས། དེ་དང་གཅིག་ཁར་ཐིམ་ཕུག་དཔལ་འཁྱིལ་སློབ་གྲྭའི་ནང་ལས་སློབ་རིམ་དང་པའི་སློབ་ཕྲུག་ཨབ་ཡན་པར་དཱན་ལུ་ཡང་དབྱེ་ཁག་དང་པའི་ནང་ལས་མཐའ་དཔྱད་འགྲན་བསྡུར་ནང་ཧེ་མའི་དྲག་ཤོས་ཀྱི་གསོལ་རས་ཡུ་ཨེསི་ཌོ་ལར་3000ཐོབ་ཡོད་མི་ལུ་བཀྲ་ཤིས་བདེ་ལེགས་ཡོད་ཟེར་མས། Touch from Heaven གིས་བཟོ་སྐྲུན་འབད་ཡོད་མི་འབྲུག་ཌི་ཊར་ཇེནཊ་འདི་གིས་གྱོན་ཆས་ཀྱི་རིགས་འཁྱུ་འཁྱུ་བའི་སྐབས་འབག་ག་འབོར་ཆེ་ཏོག་ཏོ་སྦེ་ཐོན་ཏེ་ཧིང་སངས་ས་འཁྱུཝ་མ་ཚད་དྲིམ་ཡང་ཞིམ་ཏོག་ཏོ་ཡོདཔ་ཨིནམ་ལས་ག་ར་གིས་འབྲུག་ཌི་ཊར་ཇེནཊ་གླང་ལེབ་ཆེ་འདི་ལག་ལེན་འཐབ་གནང་། ད་རེས་ནངས་པ་འབྲུག་ཌི་ཊར་ཇེནཊ་ཀེ་ཇི་5ཉོ་བ་ཅིན་ཆུ་གཞོང་གཅིག་དང་ཀེ་ཇི་2ཉོ་བ་ཅིན་བ་ཀེཊ་གཅིག་སྟོང་པ་སྦེ་ཐོབ་ཚུགས། བཞེད་དོན་ཡོད་མི་ཚུ་གིས་འབྲེལ་བ་འཐབ་གནང་། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་གཞུང་གི་བཀོད་རྒྱ་བཞིན་དུ་གོབ་ཊེཀ་དང་གཞན་མི་འབྲེལ་ཡོད་ལས་ཚབ་ཚུ་དང་མཉམ་འབྲེལ་འབད་དེ་སྒྲིང་ཁྱིམ་དང་གཞི་རྟེན་ས་དང་ཁྲལ་དེ་ལས་གཞན་མི་མཐུན་རྐྱེན་ཚུ་གི་དོན་ལུ་འབྲེལ་མཐུན་རིམ་ལུགས་གཞི་བཙུགས་འབད་དོ་ཟེར་མས། ལྷན་ཁག་གིས་ཁྲོམ་ཚོགས་ཀྱི་ས་གནས་64དེ་ཅིག་ནང་འགྱོ་ཞིནམ་ལས་གནས་སྡུད་ཚུ་བསྡུ་ལེན་འབད་དེ་སྒྲིང་ཁྱིམ་ཚུ་གི་ཐོ་བཀོད་འབད་འོང་ཟེར་ཨིནམ་ད་ད་ལྟོ་འབད་བ་ཅིན་ཐིམ་ཕུག་དང་སྤ་རོ་དེ་ལས་ཕུན་ཚོགས་གླིང་ཚུ་ནང་ལུ་བསྡུ་ལེན་འབད་ནི་འགོ་བཙུགས་ཡི་ཟེར་མས། དེ་གི་དོན་ལུ་གསང་ཡིག་གཉིས་སྦེ་ལག་ལེན་འཐབ་ནི་དང་དེ་ཡང་ཞབས་ཏོག་མཐིལ་ཕྱིན་གྱི་དོན་ལུ་རྒྱལ་ཁབ་ནང་འཁོད་ཀྱི་སྒྲིང་ཁྱིམ་དང་ཁང་མིག་ཐོ་བཀོད་འབད་ནི། དགོས་མཁོ་དང་བསྟུན་མི་མང་ལས་ཚབ་ཚུ་གིས་སི་ཀེན་འབད་དེ་གསང་ཡིག་ལག་ལེན་འཐབ་སྟེ་རང་སོའི་ཁ་གསལ་ཐོ་བཀོད་འབད་ནི། དངོས་སུ་སྦེ་རེ་རེ་བཞིན་དུ་གྲངས་རྩིས་འབད་མི་དགོ་ནི་ཐབས་ལུ་ས་གནས་དང་སྒྲིང་ཁྱིམ་དེ་ལས་ཁང་མིག་གྲངས་ཀ་གསལ་སྟོན་འབད་ནི། དེ་ལས་འབྲེལ་མཐུན་རིམ་ལུགས་འདི་ཡར་དྲག་གཏང་ཐབས་ལུ་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ལྷན་ཁག་དང་ས་གནས་གཞུང་དེ་ལས་བདེ་སྲུང་ཡིག་ཚང་ཚུ་དང་མཉམ་འབྲེལ་མཛད་གནང་ཟེར་ཨིནམ་ད་ལས་བྱེདཔ་ཚུ་གིས་སྒོ་བསྡམས་བཞག་པའི་སྒྲིང་ཁྱིམ་ཚུ་གི་དོན་ལུ་འབྲེལ་མཐུན་མི་འབད་ནི་ཨིན་རུང་དེ་ནང་ལུ་ཀིའུ་ཨར་ཀོཌ་ཚུ་སྦྱར་བཞག་འོང་ཟེར་མས། ག་དེམ་ཅིག་སྦེ་སྒྲིང་ཁྱིམ་ཚུ་ནང་ལུ་ཀོཌ་མེད་མི་དང་ཡང་ན་གནས་སྡུད་བསྡུ་ལེན་འབད་མ་ཚུགས་པར་ཡོད་པ་ཅིན་གཤམ་འཁོད་ཀྱི་མི་ངོམ་ཚུ་དང་འབྲེལ་བ་འཐབ་གནང་ཟེར་མས། ཐིམ་ཕུག་རྫོང་ཁག་དང་ཐིམ་ཕུག་ཁྲོམ་སྡེ་ནང་ཨིན་པ་ཅིན་བྷ་ཝ་ན་ཆེ་ཏྲི་དང་གཅིག་ཁར་bchetri@moit.gov.bt དང་སྤ་རོ་དང་ཧཱ་དེ་ལས་སྤུ་ན་ཁ་ལུ་ཨིན་པ་ཅིན་ཀུན་ལེགས་དབང་རྒྱལ་དང་གཅིག་ཁར་kwangyal@moit.gov.bt དང་དབང་འདུས་དང་མགར་ས་ཆུ་ཁ་བསམ་རྩེ་དེ་ལས་ཕུན་ཚོགས་གླིང་ཁྲོམ་སྡེ་ནང་འབད་བ་ཅིན་ཉི་མ་འོད་ཟེར་བསྟན་འཛིན་དང་གཅིག་ཁར་nytenzin@moit.gov.bt དེ་ལས་བུམ་ཐང་དང་གསར་སྤང་དགེ་ལེགས་ཕུག་ཁྲོམ་སྡེ་དང་ཀྲོང་གསར་རྩི་རང་དེ་ལས་དར་དཀར་ནང་ལུ་འབད་བ་ཅིན་ཡེ་ཤེས་དངོས་གྲུབ་དང་གཅིག་ཁར་ynyidrup@moit.gov.bt བསམ་གྲུབ་ལྗོངས་མཁར་དང་བཀྲ་ཤིས་སྒང་དེ་ལས་ལྷུན་རྩེ་དང་པདྨ་དགའ་ཚལ་ལུ་འབད་བ་ཅིན་སངས་རྒྱས་རིག་འཛིན་དང་གཅིག་ཁར་srinzin@moit.gov.bt མཇུག་ར་བཀྲ་ཤིས་གཡང་རྩེ་དང་གཞལམ་སྒང་དེ་ལས་མོང་སྒར་ལུ་འབད་བ་ཅིན་ཁེམ་ལཱལ་ཆེ་ཏྲི་དང་གཅིག་ཁར་klchetri@moit.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་འབདཝ་ལས་ས་གནས་གཞུང་གིས་གནས་སྡུད་བསྡུ་ལེན་གྱི་དོན་ལུ་ཚེས་གྲངས་དང་ས་གོ་ཚུ་གི་སྐོར་ལས་བརྡ་སྐུལ་འབད་ནི་ཨིནམ་ལས་ཞབས་ཏོག་འདི་ཚུ་ཆུད་ཟོས་མ་བཏང་བར་ག་ར་གིས་དྭངས་གསལ་གྱི་སྒོ་ལས་གནས་སྡུད་ཚུ་བྱིན་ཏེ་བཀའ་དྲིན་བསྐྱང་གནང་ཟེར་ཨིནམ་ད་ཀོཌ་བྱང་དུ་ཤོར་བ་ཡང་ན་རིམ་ལུགས་འདི་མ་བཏུབ་པ་ཅིན་www.zisha.bt ནང་ལུ་འགྱོ་སྟེ་ཀོཌ་ཚུ་དབྱེ་ཞིབ་འབད་གནང་ཟེར་ཞུ་བ་འབདཝ་ཨིན་མས། དགེ་ལེགས་ཕུག་དབྱིག་ཕྱུག་ལུང་ཕྱོགས་གཙོ་བསྟེན་སྨན་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དགེ་ལེགས་ཕུག་དབྱིག་ཕྱུག་ལུང་ཕྱོགས་གཙོ་བསྟེན་སྨན་ཁང་གི་གསོ་བའི་ཞབས་ཏོག་གི་ཚ་རིམས་སྨན་དཔྱད་ཁང་རྙིངམ་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་19ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་12དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་17846433དང་ཡང་ན་chonyiD@health.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་ད་རེས་ཁམས་ཅིག་ཁར་བོད་ལྷ་ས་ལུ་གནས་སྐོར་སྡེ་ཚན་ཅིག་འཁྱིད་དེ་མཐར་འཁྱོལ་ཅན་གྱི་གྲུབ་འབྲས་བྱུང་སྟེ་ལོག་འབྲུག་ལུ་ལྷོད་ཡོད་བཞིན་དུ་ད་རུང་སྤྱི་ཟླ་10པའི་ནང་ལུ་ཉིན་གྲངས་20གི་རིང་ལུ་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་176-1135དང་776-1135གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་གྱི་སྐབས་ལུ་བཟའ་འཐུང་དང་སྡོད་སའི་ཞབས་ཏོག་ཚུ་ཡང་ག་ནི་བ་ལེགས་ཤོམ་སྦེ་ར་ཕུལ་དོ་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བདེ་བ་ཐང་དང་བསམ་གྲུབ་ཆོས་གླིང་གི་བར་ན་ཡོད་པའི་བསམ་གྲུབ་ཆོས་གླིང་གཙང་ཆུ་མཐའ་མའི་ཟམ་འདི་སྤྱི་ཟླ་8པའི་སྤྱི་ཚེས་29ལས་སྤྱི་ཟླ་9པའི་སྤྱི་ཚེས་11ཚུན་ཉམས་བཅོས་ཀྱི་ལཱ་ཚུ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་དང་ག་ར་གི་དོན་ལུ་སྟབས་བདེ་ཐབས་ལུ་གནས་སྐབས་ཅིག་གི་དོན་ལུ་ལམ་འདི་ལས་འགྲོ་འགྲུལ་འཐབ་མི་བཅུག་ཟེར་ཨིན་མས། ཨིན་རུང་སློབ་གྲྭ་ནང་ལུ་འགྱོ་མི་ཨ་ལོ་ཚུ་གི་དོན་ལུ་གཤམ་འཁོད་ཀྱི་དུས་ཚོད་དང་བསྟུན་ལམ་བཏང་འོང་ཟེར་ཨིནམ་ད་ག་ར་གིས་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། Tenzin Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་སི་ཨོ་ཨི་དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲུལ་རིག་པ་བཞི་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཏེ་ཞུ་ཡིག་ཚུ་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་རུང་བཏུབ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱལ་ཁབ་ནང་ལུ་མི་ལོ་སྟོང་ཕྲག་གི་ཧེ་མ་ལས་ནང་པ་སངས་རྒྱས་ཀྱི་བསྟན་པ་འདི་ད་རེས་ཚུན་ཚོད་མི་ཉམས་གོང་འཕེལ་བཏང་སྟེ་དར་ཁྱབ་ཆེ་ཏོག་ཏོ་སྦེ་འགྱོ་སྟེ་ཡོདཔ་ཨིན། ཨ་ནི་འབད་ནི་དེ་གིས་ད་ལས་ཕར་ཡང་ནང་པ་སངས་རྒྱས་ཀྱི་བསྟན་པ་འདི་མི་ཉམས་གོང་འཕེལ་བཏང་ནིའི་དོན་ལས་སྐྱེས་ཆེན་དམ་པ་ཚུ་གིས་ཐབས་ཤེས་སྣ་ཚོགས་ཀྱི་ཐོག་ལས་ལྷ་ཁང་དགོན་སྡེ་ཚུ་ནང་ལས་ཕར་ཞབས་ཏོག་ཞུ་དེ་ལས་བསྟན་པ་འཛིན་མི་དགེ་འདུན་གྱི་སྡེ་ཚུ་བཙུགས་ཏེ་ཡོདཔ་ཨིན། དེ་བཟུམ་སྦེ་འབྲུག་པའི་མི་སེར་ཚུ་ཡང་ག་ར་ནང་པའི་ཆོས་ལུ་དད་པ་ཡོད་མི་རྒྱུ་དང་བུ་གཉིས་ཆ་རའི་ཁ་ཐུག་ལས་ཆོས་ཕྱོགས་ཀྱི་ཞབས་ཏོག་ཞུ་སྟེ་ཕུན་སུམ་ཚོགས་ཏོག་ཏོ་སྦེ་ཡོདཔ་ཨིན། ཏེ་རྒྱལ་ཁབ་ནང་ལུ་ཡོད་པའི་ལྷ་ཁང་དགོན་སྡེ་མང་ཤོས་ཅིག་ནང་ལུ་ཚེས་བཅུ་དང་དུས་ཆེན་ཚུ་གི་སྐབས་ལུ་མཐོང་གྲོལ་ཚུ་མི་མང་ལུ་མཇལ་ཁ་གནང་དོ་ཡོདཔ་ཨིན། བུམ་ཐང་རྫོང་ཁག་འོག་ལུ་ཡོད་མི་རྩེ་ལུང་ལྷ་ཁང་ཡོངས་གྲགས་ལུ་བུམ་ཐང་དཀོན་མཆོག་གསུམ་ལྷ་ཁང་འདི་ཡང་ ཧེ་མ་སྤྱི་ལོ་2010་སྤྱི་ཟླ་2པའི་སྤྱི་ཚེས་24ལུ་མེ་མཆོད་ཚར་གཅིག་བཞེས་ཏེ་ར་འབད་རུང་ཁོང་ར་མི་སེར་ཚུ་བསོད་ནམས་གྲས་ཀྱིས་རྫོགས་རུང་ཕུད་ཀྱིས་མ་རྫོགས་ཟེར་སླབ་སྲོལ་ཡོད་དོ་བཟུམ་སྦེ་ལྷ་ཁང་འདི་ལོག་སྟེ་ར་སྦོམ་སྦེ་གསརཔ་བཞེངས་ཏེ་དེ་ནང་ལུ་བསྟན་པ་འཛིན་མི་དགེ་འདུན་གྱི་སྡེ་ཡང་སློབ་གྲྭ་དང་བཤད་གྲྭ་གཉིས་ཆ་ར་བཙུགས་ཏེ་ཡོདཔ་ཨིན། ཏེ་ལྷ་ཁང་འདི་གཏེར་སྟོན་པདྨ་གླིང་པ་གིས་གདན་ས་ཕྱག་བཏབ་གནང་གནངམ་ཨིནམ་ལས་དེ་ནང་ལུ་སྦྱིན་བདག་ཅིག་གིས་གཏེར་སྟོན་པདྨ་གླིང་པ་གི་མཐོང་གྲོལ་ཅིག་ཡང་བཞེངས་ཏེ་ཕུལ་ནུག། མཐོང་གྲོལ་ཟེར་མི་འདི་ཏེ་ང་བཅས་ར་ཕལ་སྐད་ནང་འབད་བ་ཅིན་མཐོང་ནི་འདི་ཨིན་མས། ཏེ་ཞེ་ས་སྦེ་སྦྱར་བ་ཅིན་ཏེ་མཇལ་ནི་འདི་ཨིན་མས་པ། ཨ་ནི་མཇལ་བ་ཙམ་གྱིས་གྲོལ་བ་ཟེར། མཐོང་བ་ཙམ་གྱིས་གྲོལ་བ་ཟེར། ཏེ་ང་བཅས་ར་རེག་པ་ཙམ་གྱིས་གྲོལ་བ་ལོ། ཐོས་པ་ཙམ་གྱིས་གྲོལ་བ། མཐོང་བ་ཙམ་གྱིས་གྲོལ་བ་ཟེར་གྲོལ་ནི་ལེ་ཤ་འདུག་པ། ཏེ་དེ་ཚུ་ག་ར་གནས་ཁམས་གསུམ་འཁོར་བ་སྡུག་བསྔལ་གྱི་རྒྱ་མཚོ་ལས་གྲོལ། གནས་ཁམས་གསུམ་འཁོར་བ་སྡུག་བསྔལ་གྱི་རྒྱ་མཚོ་ནང་ལུ་ཡོད་པའི་གི་ལས་སྡིག་སྒྲིབ་ཀྱི་དྲི་མ་འདི་ཚུ་ཕར་དག་ཞིནམ་ལས་དེ་ལས་ཡར་གྲོལ་ཏེ་ད་དག་པ་མཁའ་སྤྱོད་ཀྱི་ཞིང་ལུ་གྲོལ་འགྱོ་ནི་ཅིག་ལུ་ཏེ་མཐོང་གྲོལ་ཟེར་སླབ་ཨིན་པས། ད་ལྷ་ཚོགས་ག་ཅི་ར་ཨིན་ས་ཅི་རུང་ཏེ་དེ་རང་གི་ད་སྐུ་སྦེ་མཇལ་རུང་སྐུ་ཐང་སྦེ་མཇལ་རུང་ད་ག་ཅི་བཟུམ་སྦེ་མཇལ་ཏེ་འབད་ས་ཅི་རུང་ད་ཨ་ནི་མཐོང་སྟེ་འབད་རུང་མཇལ་ཏེ་འབད་རུང་ཏེ་མཇལ་བ་ཙམ་གྱིས་མཐོང་བ་ཙམ་གྱིས་ཏེ་འཁོར་བ་ལས་གྲོལ་འགྱོ་མི་ཅིག་ལུ་མཐོང་གྲོལ་ཟེར། ང་བཅས་ནང་ལུ་ཡང་ཏེ་བཟོ་དགོ་པས་ཟེར་བའི་གི་ཐུགས་བཞེད་ཏེ་སྐྱབས་རྗེ་གསུང་སྤྲུལ་རིན་པོ་ཆེ་ཁོ་ར་ལུ་ཧེ་མ་ལས་ར་ཞུ་ཡི། ཏེ་དེ་བཟུམ་སྦེ་ང་བཅས་ལུ་ཡང་བཀའ་སློབ་གནང་གནང་ས་ར་ཡོད། ཏེ་དེ་འབདཝ་ད་ལུ་ང་བཅས་ནཱ་ལྷ་ཁང་དཀོན་མཆོག་གསུམ་གྱི་ལྷ་ཁང་དེ་ཏེ་ད་ཉམས་གསོ་འབད་སྒང་སྦེ་འབད་ནི་དེ་གིས་བཞེངས་མ་ཚུགས་པར་དེ་སྦེ་ཏེ་ཕྱིར་འགྱངས་སྦེ་ལུས་སོ་ཡི་ཟེར་ཞུ་ནི་ཨིན་ལགས། ཏེ་དུས་ཅི་ང་བཅས་ཀྱིས་ཨ་ནི་སྦེ་སྒྲུབ་མི་གི་སྒྲུབ་ཚུགས་མི་དེ་ཏེ་རོགས་ཐིམ་ཕུག་ལུ་བཞུགས་མི་གི་སའི་ཊེ་ཊིང་པཱར་ཊ་ནར་ཤིབ་ཀྱི་ཇོ་བདག་ཏེ་བསམ་གཏན་གྱི་མཐོང་གྲོལ་གྱི་མ་དངུལ་དེ་འགོ་ལས་མཇུག་མཐའ་དག་ག་ར་ཁོ་ར་གིས་གནང་ནི་སྦེ་ཞལ་གྱིས་བཞེས་གནང་ཡང་གནང་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་མཐོང་གྲོལ་དེ་ཏེ་ཟླཝ་10་གི་ནང་འཁོད་ལུ་མཐོང་གྲོལ་དེ་ག་ར་ལེགས་ཤོམ་སྦེ་སྒྲུབ་ཚུགས་ཅི་ཟེར་ཞུ་ནི། ད་འདི་ནང་ལུ་ལྷ་གཙོ་བོ་འདི་འབད་བ་ཅིན་གཏེར་སྟོན་པདྨ་གླིང་པ་ཨིན། དེ་ལས་འདི་གི་མཐའ་སྐོར་ལུ་ལྷ་21་ཡོད། 21་པོ་འདི་ག་ཅི་ར་ཡོད་གོ་ཟེར་བ་ཅིན་རིགས་བདག་འདི་འོད་དཔག་མེད་ཡོད། དེ་ལས་གུ་རུ་རིན་པོ་ཆེ། སྤྱན་རས་གཟིགས། ཆོས་རྒྱལ་ཁྲི་སྲོང་ལྡེའུ་བཙན། མཁའ་འགྲོ་ཡེ་ཤེས་མཚོ་རྒྱལ། ལོ་ཆེན་བཻ་རོ་ཙ་ན། དེ་ལས་པདྨ་ལས་འབྲེལ་རྩལ། ཀུན་མཁྱེན་ཀློང་ཆེན་རབ་འབྱམས་པ། དེ་ལས་རྒྱལ་སྲས་པདྨ་འཕྲིན་ལས། ཐུགས་སྲས་ཟླ་བ། དེ་ལས་ཞབས་དྲུང་རིན་པོ་ཆེ། ཨ་ནི་དེ་ལས་ཏེ་གདོང་ཁ་ལས་ཡི་དམ་གྱི་ལྷ་ཕུརཔ། དེ་ལས་ཆོས་སྲུང་མགོན་མ་ནིང་། དེ་ལས་མཁའ་འགྲོ་འདི་རྡོ་རྗེ་ཕག་མོ་འབདཝ་ད་ལུ་ཏེ་བསྡོམས་ཀྱིས་ལྷ་གྲངས་21་ཡོངས་རྫོགས་འབད་མི་ཅིག་ཨ་ནི་སྦེ་བཞེངས་ཏེ་གིས་སྦེ་ཏེ་ཡོད་ཟེར་ཞུ་ནི། ག་ར་གིས་ཏེ་མཇལ་ས་ཨིན། ལྷ་གྲངས་ཨ་ནེམ་ཅིག་ཡོད་ཟེར་ཞུ་ནི། ཏེ་ལྷ་ཁང་འདི་གསརཔ་བཞེངས་པའི་སྐབས་ཧེ་མ་མེ་མཆོད་བཞེས་པའི་སྐབས་ལྷ་ཁང་ཆུང་ཀུ་ཅིག་མེ་མཆོད་མ་བཞེས་པར་ལུས་ཏེ་ཡོད་མི་དེ་ཡང་ཨ་ནི་ལྷ་ཁང་ནང་ན་ལུ་བཙུགས་ཏེ་མཇལ་ཚུགས་པས། ཏེ་དཀོན་མཆོག་གསུམ་གྱི་ལྷ་ཁང་ནང་ལུ་ཕུལ་མི་གཏེར་སྟོན་པདྨ་གླིང་པའི་མཐོང་གྲོལ་དེ་ཡང་ཐིམ་ཕུག་ལུ་སྦེ་བཞེངས་ཏེ་བུམ་ཐང་ལུ་ཞུ་ཡི། ཏེ་མཐོང་གྲོལ་དེ་ཞུ་སྟེ་དབང་འདུས་རྫོང་ཁག་ཀློང་ཐེལ་གཡུས་ཚན་ནང་ལུ་ཕེབསཔ་ད་དེ་ནང་ལུ་ཟ་ཁང་བཙུགས་ཏེ་སྡོད་མི་སྦྱིན་བདག་རྩིསཔ་རིན་ཆེན་གྱི་ཁ་ཐུག་ལས་དྲོ་པ་གི་ཞལ་ཆ་རྔམ་དྲངས་ཡི། ཏེ་ད་རིས་རྟེན་འབྲེལ་ཏེ་བཀྲ་ཤིས་ཕུན་སུམ་ཚོགས་པའི་ཉིནམ་འདི་ལུ་ཏེ་རུང་ང་བཅས་ར་འཛམ་བུ་གླིང་ནང་ལུ་ཕན་པའི་གི་ཏེ་ནཱ་ལས་པདྨ་གླིང་པ་གི་ཏེ་ཨ་ནི་ནཱ་ལས་ཏེ་མཚོ་གྲུ་བཞི་ཕར་ལས་ཐིམ་ཕུག་ལས་ཡར་བྱོནམ་ད་ལུ་ཏེ་ད་ང་བཅས་ཀྱིས་ཏེ་རུང་ཉི་མ་དབང་ཕྱུག་དང་ཁོང་གིས་སླབ་སྦེ་རང་གིས་འདི་ཏེ་ད་དོན་ཚན་གནམ་མེད་ས་མེད་ཅིག་མ་ཤེས། ཏེ་ཁོང་གིས་སླབ་སྦེ་ཏེ་ནཱ་ལས་བྱོན་པའི་སྐབས་སུ་ཏེ་ང་གིས་ཏེ་ཇ་ཆ་ཅིག་ཏེ་ལམ་ཁ་ལས་ཏེ་ད་རིས་དྲང་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ད་རིས་དྲངམ་ད་ཏེ་ད་ཏེ་དང་པ་ལུ་ང་བཅས་ར་གི་ཏེ་འཛམ་བུ་གླིང་གཉིས་པ་ལུ་ཏེ་འབྲུག་རྒྱལ་ཁབ་ནང་གནམ་མེད་ས་མེད་ཕན་པའི་ནང་ཏེ་ང་བཅས་ཀྱིས་གནམ་མེད་ས་མེད་ཞལ་ཚུདཔ་དང་ཅ་ག་ཅི་མེད་རུང་ཏེ་ཇ་ཆང་ཅིག་ཆུང་ཀུ་ཅིག་ཏེ་ད་ནཱ་ཏེ་ང་ར་གི་གཡུས་འདི་ནཱ་ཀློང་ཐེལ་ལས་ཨིན། ཏེ་ཀེསི་སྦོམ་ས་ནང་ཨིན་ལགས། ཏེ་ད་རིས་ནཱ་ལས་བྱོནམ་ད་ལུ་བྱིན་རླབས་ཅིག་ཏེ་རྒྱལ་ཁབ་ལུ་ཕན་པའི་ནང་ཏེ་ད་རང་གིས་ཏེ་དགེ་བ་ག་ཅི་འབད་མི་ཚུགས་པས། ཏེ་ཇ་ཆ་ཅིག་ཨ་ནེམ་ཅིག་ཏེ་ཕུལ་སྦེ་འབད་བ་ཅིན་ཏེ་རྒྱལ་ཁབ་ལུ་ཕན་པའི་ནང་བསམ་ཚུལ་ཨ་ནི་སྦེ་བཏང་སྦེ་ཏེ་ཨ་ནི་སྦེ་དྲངས་ཡི་ལགས། བྱིན་འབེབས་ལ་བཀའ་དྲིན་ཆེ། ཞབས་བརྟན་སྙིང་པོའི་འགྲོ་ལ་མ་དག་ཀྱང་། པདྨ་གླིང་པའི་ཞལ་དུ་མཆོད་པ་འབུལ། འཇིག་རྟེན་དབང་ཕྱུག་ཐུགས་རྗེ་རླབས་ཆེན་ཡིད་བཞིན་མཁྱེན་བརྩེ་ལ། དེ་ལས་དབང་འདུས་རྫོང་ཁག་ལྕགས་ཟམ་ལུ་ཕེབས་ད་དེ་ནང་ལུ་ཡང་སྦྱིན་བདག་ནོར་བུ་རྒྱལ་མཚན་གྱི་ཁ་ཐུག་ལས་ཞལ་ཕྱག་རྔམ་དྲངས་ཡི། ད་པདྨ་གླིང་པ་གི་མཐོང་གྲོལ་འདི་བསམ་གྱིས་མ་ཁྱབ་པའི་གི་དུས་ཚོད་ཅིག། ཏེ་ད་རེས་ཨ་ནི་བཟུམ་ཅིག་ད་ང་བཅས་མ་པའི་ཚུ་གིས་འཕགས་པའི་མ་པའི་ཚུ་གིས་གསོལ་ཇ་ཅིག་དྲང་ནི་གི་གོ་སྐབས་ཅིག་དང་ལྷག་པར་དུ་ནཱ་སྒོ་ཁ་ལུ་ཨ་ནི་བཟུམ་སྦེ་གདན་འདྲེན་ཞུ། པདྨ་གླིང་པ་གི་མཐོང་གྲོལ་ཆེན་པོ་འདི་སྦྱིན་བདག་ཚུ་གིས་ཨ་ནི་བཟུམ་སྦེ་འགོ་འདྲེན་འཐབ་ཨ་ནི་བཟུམ་སྦེ་གདན་འདྲེན་ཞུ་ནི་འབདཝ་ད་ང་བཅས་ཕམ་རྒས་ཤོས་ཚུ་ག་ར་གི་རེ་བ་དང་སྨོན་ལམ་འདི་གཙོ་བོ་ཁག་ཆེ་ཤོས་ང་བཅས་ར་སྨོན་ལམ་བཏབ་ནི་གི་དུས་ཚོད་ཅིག་ཐོབ་ནི་འདི་གིས་ད་ང་བཅས་ར་གི་རྒྱལ་ཁབ་འདི་ནང་ལུ་གནམ་མེད་ས་མེད་བདེ་བ་དང་ཞི་བདེ་ལེགས་ཤོམ་སྦེ་མི་དབང་ཡབ་སྲས་ཚུ་སྐུ་ཚེ་ཉི་ཟླ་མཉམ་འཕྲིན་ལས་ཟླ་བཞིན་རྒྱས། ང་བཅས་ཀྱི་ད་རྒྱལ་ཁབ་འདི་ནང་ལུ་ཏེ་ནད་ཡམས་འཁྲུག་རྩོད་ཚུ་ག་ར་ཞི་བདེ་ཅིག་ལེགས་ཤོམ་སྦེ་འགྱོ། དགའ་ཏོག་ཏོ་ཅིག་སྦེ་སྡོད་ཅིག་ཟེར་བའི་གི་སྨོན་ལམ་ཅིག་བཏབ། ད་རེས་གོ་སྐབས་ཨ་ནི་ཐོབ་ནི་འདི་ང་ར་ང་བཅས་ཕ་པའི་ཚུ་གནམ་མེད་ས་མེད་སྐྱིདཔ་བཟོ་ཡི་ཟེར་ཞུ་ནི། ཏེ་མཐོང་གྲོལ་ཞུ་སྟེ་ཀྲོང་གསར་ཚང་ཁ་ལུ་ཕེབས་ད་བཀྲ་ཤིས་ཆོས་གླིང་རྒྱལ་རབས་བཟོ་རིག་སྤེལ་ཁང་གི་ཁ་ཐུག་ལས་གདན་འདྲེན་ཞུ་སྟེ་གསོལ་ཇ་དྲངས་ཡི། ཏེ་བཟོ་རིག་སྤེལ་ཁང་འདི་འགོ་དང་པ་སྤོ་ལོ་མཁན་རིན་པོ་ཆེ་གིས་ལུང་བསྟན་གནང་སྟེ་ས་བསླང་རྟེན་འབྲེལ་ལས་འགོ་བཙུགས་བཀྲ་ཤིས་རབ་གནས་ཡང་ད་རེས་ཁྲི་ཐོག་ལུ་བཞུགས་ཏེ་ཡོད་མི་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་མཛད་གནང་གནངམ་ཨིན་མས། ཏེ་ནང་ན་གི་རྟེན་ཡང་11ཞལ་ཐོག་ཚད་2དེ་ཅིག་འབད་མི་ཅིག་དང་གཞན་མི་སྐུ་རྟེན་ཚུ་མཇལ་ཚུགས་པས། བཀྲ་ཤིས་ཆོས་གླིང་རྒྱལ་རབས་བཟོ་རིག་སྤེལ་ཁང་འདི་ནང་ལུ་རྫོང་ཁག་20ནང་ལས་དགེ་སློང་ཨ་ལུ་རེ་རེ་གཉིས་གཉིས་དེ་རེ་བཟོ་རིག་གི་སྦྱོང་བརྡར་འབད་དེ་ཡོད་ཟེར་ཨིན་མས། དེ་ལས་བཀྲ་ཤིས་ཆོས་གླིང་རྒྱལ་རབས་བཟོ་རིག་སྤེལ་ཁང་ནང་ལས་གསོལ་ཇ་བཞེས་ཚར་བའི་བྱོན་པའི་ལམ་ཁར་དད་ཅན་གྱི་མི་སེར་ཚུ་གིས་གསོལ་ཇ་དྲངས་ཏེ་དབང་ཞུ་ཡི། དེ་ལས་རིམ་པ་བཞིན་དུ་མཐོང་གྲོལ་འདི་ཞུ་སྟེ་ཡོ་ཏོང་ལ་ལུ་ཕེབས་ད་བུམ་ཐང་རྒྱ་གར་གྲྭ་ཚང་དང་རྡོ་རྗེ་རྩེ་སྤྲུལ་སྐུའི་ཁ་ཐུག་ལས་མར་ཆང་དང་གསོལ་ཇའི་ལས་རིམ་ཅིག་ཡོད་མི་དེ་ནང་ལུ་དུས་ཡུན་ཆུ་ཚོད་ཕྱེད་དེ་ཅིག་བཞུགས་སྦེ་བུམ་ཐང་ཁ་ཐུག་ལུ་བྱོན་ཡི། ཏེ་ཡོ་ཏོང་ལ་འདི་རྒྱ་མཚོའི་མཐའ་མ་ལས་མཐོ་ཚད་མི་ཊར་3500གི་ས་ཁར་ཆགས་ཏེ་ཡོདཔ་ད་ལ་འདི་ཀྲོང་གསར་དང་བུམ་ཐང་གི་བར་ན་ཡོདཔ་ཨིན། གཉིས་སུ་མེད་པ་ཡེ་ཤེས་ཀྱི་ངོ་བོ་རྩ་བརྒྱུད་ཀྱི་རྗེ་བཙུན་དཔལ་ལྡན་བླ་མ་དམ་པ་མ་ལུས་ཞལ་ནས་སྒོ་མེད་པ་རྣམས་ཀྱི་ཞལ་དུ་དོན་མཛད་ཨ་མི་ཏ་བཛྲ་ཀཱ་ཡ། ཏེ་རིམ་པ་བཞིན་དུ་དད་ཅན་གྱི་སྦྱིན་བདག་ཚུ་གིས་ལམ་ཁ་ལས་ཕར་ ཇ་ཆས་ཚུ་སྒྲིག་སྟེ་མཐོང་གྲོལ་ལས་དབང་ཞུ་ནི་གི་གོ་སྐབས་ཡང་ཐོབ་ཅི། དེ་ལས་བུམ་ཐང་ཀི་ཀི་ལ་ལུ་ཕེབས་ད་དཀོན་མཆོག་གསུམ་ལྷ་ཁང་གི་བླ་སློབ་ཚུ་གི་ཁ་ཐུག་ལས་གསོལ་ཇ་དང་གཅིག་ཁར་ཕེབས་བསུ་ཞུ་བར་བྱོན་ནུག། དུས་གསུམ་སངས་རྒྱས་ཐམས་ཅད་ཀྱི་སྐུ་གསུང་ཐུགས། གཉིས་སུ་མེད་པ་ཡེ་ཤེས་ཀྱི་ངོ་བོ། རྩ་བརྒྱུད་ཀྱི་རྗེ་བཙུན་དཔལ་ལྡན་པདྨ་དམ་པ། སྒྲིབ་པ་མེད་པ་རྣམས་ཀྱི་གཞི་དང་བཛྲ་ཨ་མི་ཏ་བཛྲ་ཀ་ཡེ། རྒྱལ་བའི་ཆོས་སྤྱོད་པའི་ཕྱིར། རྣལ་འབྱོར་ཅན་གྱི་རྣལ་འབྱོར། འདི་དང་འབྲེལ་བའི་ཡི་དམ་གྱི་ངོ་བོ་ཅན། ལྷ་སྲུང་མ་ལུས་ཤིང་ནུས་པ་མེད་པ་རྣམས་ཀྱི་གཞི་དང་བཛྲ་ཨ་མི་ཏ་བཛྲ་ཀ་ཡེ། གནས་གསུམ་གྱི་དཔའ་བོ་དང་མཁའ་འགྲོ་མ་རྣམས་དང་དུར་ཁྲོད་ཆེན་པོ་བརྒྱད་ན་གནས་པའི་ཆོས་སྐྱོང་དང་ཞིང་སྐྱོང་གི་མཁའ་འགྲོ་མ་མ་ལུས་ཤིང་ནུས་པ་མེད་པ་རྣམས་ཀྱི་གཞི་དང་བཛྲ་ཨ་མི་ཏ་བཛྲ་ཀ་ཡེ། དཔལ་མ་ཧཱ་ཀཱ་ལ་ཁྲག་འཐུང་གི་རྒྱལ་པོ་རྣལ་འབྱོར་གྱི་དགྲ་ལྷ་ཚུ། ཏེ་མཐོང་གྲོལ་འདི་དཀོན་མཆོག་གསུམ་ལྷ་ཁང་ནང་ལུ་ཞུ་བའི་སྐབས་འདི་ནང་ལུ་བཞུགས་མི་བླ་སློབ་དང་མཁན་པོ་དགེ་སློང་ཚུ་དང་མི་སེར་ཚུ་གིས་བསུ་བ་སེར་སྦྲེང་གི་ཐོག་ལས་ཕེབས་བསུ་ཞུ་ཡི། ཏེ་མཐོང་གྲོལ་འདི་ལྷ་ཁང་ནང་ལུ་ཞུ་ཞིནམ་ལས་བཞུགས་གྲལ་ཕུན་སུམ་ཚོགསཔ་ལས་འགོ་བཙུགས་ཏེ་རྟེན་འབྲེལ་གྱི་རིམ་པ་ཚུ་གོ་རིམ་བཞིན་དུ་ཕུན་སུམ་ཚོགས་ཏོག་ཏོ་སྦེ་བརྩི་སྲུང་ཞུ་ཡི། དེ་ལས་དེ་གི་ནངས་པ་གཟའ་སྐར་ཕུན་སུམ་ཚོགས་པའི་ཉིནམ་དེ་ལུ་དྲོ་པ་ཧ་སག་སྟེ་ར་ལྷ་ཁང་གི་ནང་ན་ལུ་གསུང་ཆོག་གནང་ནི་འགོ་བཙུགས་ཅི། དེ་ལས་ལྷ་ཁང་གི་ཕྱི་ཁ་ལུ་སྦེ་གསུང་སྤྲུལ་རིན་པོ་ཆེ་དབུ་བཞུགས་ཐོག་ལས་མཐོང་གྲོལ་འདི་རབ་གནས་མཛད་གནང་ཡི། ང་བཅས་རའི་མི་ཚེ་ཐུང་ཀུ་འདི་ནང་ལུ་རང་ལུ་ཡོད་པའི་རྒྱུ་ནོར་ཚུ་ཆགས་སེམས་ཀྱི་སྒོ་ལས་ལོངས་སྤྱོད་དེ་མ་སྡོད་པར་བརྒྱ་ཆ་ལས་50་དེ་ཅིག་དགེ་བའི་ལཱ་དང་ཆོས་ཕྱོགས་ཀྱི་ཞབས་ཏོག་ཞུ་ཚུགས་པ་ཅིན་ཚེ་འདི་ཕྱི་གཉིས་ལུ་ཕན་སྦོམ་སྦེ་ར་ཐོགས་ཚུགསཔ་ཨིན་མས། ད་ང་བཅས་ར་མཐོང་གྲོལ་དང་ཏེ་རྒྱལ་བའི་སྐུ་གསུང་ཐུགས་རྟེན་ག་ཅི་ར་ཨིན་ས་ཅི་རུང་ར་ཏེ་བཞེངས་མི་འདི་ལུ་ཕན་ཡོན་འདི་ཏེ་བསམ་གྱིས་མི་ཁྱབ་པས། ད་དཔེ་ཅིག་བཞག་པ་ཅིན་རྒྱལ་པོ་ཟས་གཙང་དང་ཏེ་ཨ་ཞེ་སྒྱུ་མ་ལྷ་མཛེས་གཉིས་ཀྱིས་སྦེ་སྲས་དོན་ཀུན་གྲུབ་པ་ཅིག་འཁྲུངས་དཔ་ད་ལུ་ཏེ་ཁོ་གིས་འཇིག་རྟེན་ནང་ལུ་ཆོས་གསུངས། ཏེ་སེམས་ཅན་གྱངས་ཁ་མ་ཆོདཔ་ཅིག་ལུ་ཏེ་ཆོས་ཉམས་སུ་ལེན་འབད་བཏུབ་མ་བཏུབ་པའི་གི་རྣམ་གཞག་འདི་ཚུ་ཧ་གོ་སྦེ་འབད་ཞིནམ་ལས་ཏེ་ག་ར་རང་རང་སོ་སོའི་གི་བདེ་བ་སྒྲུབ། མཐར་ཐུག་སངས་རྒྱས་ཀྱི་གོ་འཕང་ཏེ་འགྱོ་ས་དངོས་མཐོང་ས་འདི་ང་བཅས་ཀྱིས་མིག་མཐོང་ས་ར་མངོན་སུམ་ཨིན་མས་པ། ཨ་ནི་བཟུམ་སྦེ་ད་མཐོང་གྲོལ་ཙམ་ཅིག་བཞེངས་ད་དེ་འབད་ས་ཅི་རུང་དེ་ནང་ལུ་མི་ཁྲི་དང་འབུམ་གྱངས་ཁ་མ་ཆོདཔ་ཅིག་ལོ་རིམ་བཞིན་དུ་ཏེ་དེ་གི་སྐུ་མདུན་ལས་ལུ་ཏེ་སྦྱིན་བདག་འདི་གིས་ཏེ་བཞེངས་ད་ཞིནམ་ལས་ཨ་ནི་གི་སྐུ་མདུན་ལས་ཏེ་ལགཔ་ཐལ་མོ་སྦྱར་སྨོན་ལམ་བཏབ་སྦེ་འབད་བའི་སྒང་ལས་དེ་གིས་སྦེ་ཏེ་ལས་སྡིག་སྒྲིབ་དག། ད་ཞིནམ་ལས་ཏེ་རིམ་པ་བཞིན་དུ་སངས་རྒྱས་ཀྱི་གོ་འཕང་ཐོབ་པའི་གི་རྒྱུ་ཨིན་པས། ཏེ་ཨ་ནི་ང་བཅས་ར་སངས་རྒྱས་ཀྱིས་འཇིག་རྟེན་ནང་བྱོན་ཆོས་གསུངས་དེ་གིས་སེམས་ཅན་ལུ་ཕན་ཐོགས་མི་འདི་དང་མཐོང་གྲོལ་ཅིག་བཞེངས་བཞག་སྦེ་འབད་དེ་གི་སྐུ་མདུན་ལས་ལུ་ཏེ་རང་རང་སོ་སོ་གི་ཏེ་ཕྱག་དང་མཆོདཔ་འདི་ཚུ་ཕུལ་སྦེ་འབད་སྦེ་ཏེ་སྨོན་ལམ་བཏབ། དེ་གིས་སྦེ་སངས་རྒྱས་ཀྱི་གོ་འཕང་ཐོབ་མི་འདི་གཉིས་ཅོག་ར་འཐདཔ་ད་ལུ་ད་མཐོང་གྲོལ་བཞེངས་མི་འདི་གི་ཕན་ཡོན་འདི་ཏེ་རྒྱལ་པོ་ཟས་གཙང་དང་ཡུམ་སྒྱུ་མ་ལྷ་མཛེས་ཀྱིས་སངས་རྒྱས་འཁྲུངསམ་ད་ལུ་ཁོང་གཉིས་ལུ་ཕན་ཡོན་ག་ཅི་བཟུམ་ཅིག་ཐོབ་ནུག། ཏེ་ཡུམ་སྒྱུ་མ་ལྷ་མཛེས་དང་རྒྱལ་པོ་ཟས་གཙང་དགྲ་བཅོམ་པ་ཐོབ་པའི་གི་ལོ་རྒྱུས་འདུག། ཨ་ནི་བཟུམ་སྦེ་ར་ཏེ་མཐོང་གྲོལ་བཞེངས་ད་མི་འདི་གི་སྦྱིན་བདག་འདི་ཏེ་དགྲ་བཅོམ་པ་ཐོབ་ནི་འདི་ལུ་ཏེ་ཐེ་ཚོམ་མིན་ནུག་ཟེར་མནོཝ་མས། ཏེ་པདྨ་གླིང་པ་འདི་སྤྱིར་བཏང་ང་བཅས་ཆོས་བརྒྱུད་ལས་འབད་རུང་འབྲེལ་བ་ ཏེ་ང་བཅས་ར་ནཱ་འདི་པད་གླིང་གི་ཆོས་ལུགས་འཛིན་མི་ཅིག་ཨིན་པ་ལས་བརྟེན་ཏེ་གིས་སྦེ་ཆོས་གཞིས་ལས་འབད་རུང་འབྲེལ་བ་སྦོམ་སྦེ་ར་ཡོད་པ་ལས་བརྟེན་ཏེ་གཅིག་འདི་ལས་བརྟེན་ཏེ་ཨིན། གཉིས་པ་ཡང་ལྷག་སྟེ་གིས་སྦེ་ཏེ་ད་པདྨ་གླིང་པ་གི་མཐོང་གྲོལ་ཅིག་བཞེངས་དགོ་མི་གི་ཁུངས་འདི་གཙོ་བོ་འདི་ར་ག་ཅི་སྨོ་ཟེར་བ་ཅིན་པདྨ་གླིང་པ་འདི་ང་བཅས་འབྲུག་རྒྱལ་ཁབ་ནང་ལུ་གནམ་མེད་ས་མེད་ཀྱི་བཀའ་དྲིན་ཅན་ཅིག་ཨིན་ཟེར་ཞུ་ནི་ཨིན་ལགས། ཏེ་བཀའ་དྲིན་ཅན་འདི་ག་དེ་སྦེ་སྨོ་ཟེར་བ་ཅིན་ཧེ་མ་ང་བཅས་ར་པདྨ་གླིང་པ་འདི་འབྲུག་པའི་གི་གཏེར་སྟོན་ངོ་མ་ཅིག་ཨིན་ལགས། དང་པ་པདྨ་གླིང་པ་འཁྲུངས་ཡང་ང་བཅས་ནཱ་འབྲུག་ལུ་ར་འཁྲུངས་འཁྲུངསམ་སྦེ་འབྲུག་གི་ནང་ལས་བུམ་ཐང་ལུ་འཁྲུངས་འཁྲུངསམ་ཨིན་ལགས། འབྲུགཔ་ཉག་རྐྱང་ཨིན་ལགས། ང་བཅས་འབྲུགཔ་ཨིན་ལགས། དེ་གིས་མ་ཚད་པར་ཁོ་གིས་གཏེར་བཞེས་མི་ཆ་ཁྱབ་གཏེར་འདི་ཚུ་ཡང་མང་ཤོས་ཅིག་ང་བཅས་ད་ཤར་བསམ་གྲུབ་རྫོང་ཁ་ལས་འགོ་བཙུགས་ནུབ་མཚོ་སྣ་པ་ཏྲ་ཚུན་ཚོད་ཀྱི་བར་ན་ཧཱ་གི་བར་མཚོ་སྣ་པ་ཏྲ་ཚུན་ཚོད་བར་ན་ལུ་ར་ཏེ་ད་ས་གནས་ཐེམ་ཐེ་ཁ་ལས་ཏེ་ལམ་པ་མ་འདྲཝ་ལེ་ཤ་བཞེས་ཏེ་གིས་སྦེ་ཏེ་ཞལ་ཡང་ང་བཅས་འབྲུག་རྒྱལ་ཁབ་ནང་ལས་ར་བཞེས། འགྲོ་དོན་ཡང་ང་བཅས་འབྲུག་རྒྱལ་ཁབ་ནང་ལུ་ར་རྐྱངམ་སྦེ་བཞུགས་མི་གཏེར་སྟོན་པདྨ་གླིང་པ་འདི་འབྲུག་པའི་གི་གཏེར་ཆོས་ངོ་མ་འབྲུག་པའི་གི་གཏེར་སྟོན་ངོ་མ་ཁོང་ཨིན་ལགས། ཏེ་འདི་གིས་ཏེ་པདྨ་གླིང་པ་འདི་ནཱ་འབྲུག་ལུ་འཁྲུངསམ་ཙམ་ཅིག་གིས་བཀའ་དྲིན་ཆེ་ཟེར་ཞུཝ་མེན་ལགས། ཏེ་ཆོས་བརྒྱུད་དང་གདུང་བརྒྱུད་གཉིས་ཆ་ར་གི་ཧོངས་ལས་ག་ཅི་ལུ་མནོ་བསམ་བཏང་རུང་གནམ་མེད་ས་མེད་བཀའ་དྲིན་ཆེ་ཏོག་ཏོ་ཅིག་ཨིན་ལགས། ཏེ་ད་འདི་ཚུ་བཀའ་དྲིན་ཆེ་ཤོས་ཅིག་ཨིན། ཏེ་བཀའ་དྲིན་འདི་དྲན་ང་བཅས་ཀྱིས་བཀའ་དྲིན་བསམ་དགོ་པས་པ་ལགས། ཏེ་བཀའ་དྲིན་བསམ་ཐབས་གཞན་མི་ག་ནི་ཡང་མིན་ནུག་པ་ལགས། ད་ཨ་ནི་བཟུམ་སྦེ་ཏེ་ང་བཅས་ཀྱིས་ཁོ་གི་སྐུ་བརྙན་རེ་བཟོ། སྐུ་བརྙན་གྱི་སྐུ་མདུན་ལུ་ང་བཅས་ཀྱིས་ཕྱག་དང་མཆོད་ཕུལ། ཁོ་ལུ་གསོལཝ་སྨོན་ལམ་བཏབ་འབད་བ་ཅིན་ཨ་ནི་གིས་སྦེ་དེ་ལས་ཏེ་ང་བཅས་ཀྱིས་བཀའ་དྲིན་དྲན་ནི་གི་དོན་ལས་ཏེ་པདྨ་གླིང་པ་གི་མཐོང་གྲོལ་ར་བཞེངས་དགོ་མི་གི་མཐོང་གྲོལ་གཙོ་བོ་ག་ཅི་བཟོ་རུང་བཏུབ། དེ་འབདཝ་ད་ལུ་གཙོ་བོ་ད་རེས་ནཱ་ལུ་དམིགས་བསལ་སྦེ་པདྨ་གླིང་པ་གི་མཐོང་གྲོལ་ཅིག་པདྨ་གླིང་པ་གི་སྐུ་བརྙན་ཕིཊ་21་ཡོད་ལགས། གཙོ་བོ་འདི་ལུ། ཏེ་གཞན་མི་འདི་ཚུ་ལུ་ཕིཊ་6་6་ཨིན། ཏེ་པདྨ་གླིང་པ་ར་བཟོ་དགོ་མི་གི་ཁུངས་ནི་ལས་བརྟེན་ཏེ་ཨིན་ལགས། ཏེ་མཐོང་གྲོལ་གྱི་རབ་གནས་འདི་མཛད་ཚར་བའི་གྲྭ་ཚང་གི་ཁ་ཐུག་ལས་མཐོང་གྲོལ་བཞེངས་ཏེ་ཕུལ་མི་སྦྱིན་བདག་ལུ་བཀའ་དྲིན་དགའ་ཚོར་གྱི་གསོལ་རས་སྦེ་གཏེར་སྟོན་པདྨ་གླིང་པའི་སྐུ་འདྲ་ཅིག་ཡང་གནང་ཡི། ཏེ་དགེ་བ་གི་ལཱ་ག་ཅི་བཟུམ་ཅིག་སྒྲུབ་སྟེ་ར་འབད་རུང་ཁག་ཆེ་ཤོས་ཅིག་འདི་ང་བཅས་རའི་མནོ་བསམ་བཏང་ཐངས་འདི་ཨིནམ་ལས་ལཱ་འདི་འགོ་བཙུགས་ཞིནམ་ལས་མཇུག་མ་བསྡུ་ཚུན་ཚོད་ཀྱི་མནོ་བསམ་བཏང་སྟེ་འབད་དགོཔ་འདི་ཁག་ཆེ་དྲགས་ཅིག་ཨིན་མས། གཙོ་བོ་དེ་ར་ང་བཅས་ར་ཆོས་ག་ཅི་ར་འབད་ས་ཅི་རུང་ར་ཏེ་བྱང་ཆུབ་ཀྱི་སེམས་འདི་གིས་ཨ་ནི་བྱང་ཆུབ་ཀྱི་སེམས་འདི་གིས་འབད་ཞིནམ་ལས་ཏེ་ཆོས་ཀྱི་ལག་ལེན་འདི་ཆོས་ཀྱི་བྱ་བ་ག་ཅི་འབད་རུང་དེ་གིས་འགོ་བཙུགས་དགོ་པས། ད་མཐོང་གྲོལ་བཟུམ་ཅིག་ལུ་འབད་ས་ཅི་རུང་ར་ཏེ་མཐོང་གྲོལ་འདི་བཞེངས་ནི་གི་འགོ་བཙུགས་པའི་གི་དུས་འདི་ལས་ད་རུང་མཐོང་གྲོལ་བཞེངས་མི་ཁོ་ར་གི་ཏེ་གཟའ་སྐར་རྟེན་འབྲེལ་ཅིག་བརྩིཝ་མས། ཨ་ནི་གི་ཚེ་ཏེ་མཐོང་གྲོལ་བཞེངས་དགོ་མི་འདི་གཙོ་བོ་དེ་ར་ཏེ་རང་རྐྱངམ་གཅིག་གི་དོན་དག་ལུ་མནོ་བསམ་མ་བཏངམ། ཏེ་ང་ར་དང་ང་རའི་གི་ཨའི་ཨ་པ་དེ་གིས་གཙོས་པའི་མཁའ་ཁྱབ་ཀྱི་སེམས་ཅན་ག་ར་ཏེ་མཐོང་གྲོལ་འདི་མཇལ་ལས་སྡིག་སྒྲིབ་དག་བསོད་བདེ་བསོད་ནམས་བསགས་ཞིནམ་ལས་ཏེ་གནས་སྐབས་མི་ལུས་ཐོབ། དེ་ནང་ལུ་ཡང་དགའ་བ་དང་སྐྱིད་པ་ཅིག། དེ་ལས་མཐར་ཐུག་རུང་འབད་རུང་སེམས་ཅན་འདི་ཚུ་ག་ར་དག་པའི་གི་ཞིང་ལུ་སྐྱེ་ཚུགས་ནི་གི་ཐབས་སྟོན་ནི་གི་དོན་དག་ལུ་ང་གིས་མཐོང་གྲོལ་འདི་བཞེངས་ནི་འགོ་བཙུགས་པས་ཟེར་འགོ་ལས་ར་ཁོ་གིས་མནོ་བསམ་ཨ་ནི་ཅིག་བཏང་ཞིནམ་ལས་བཞེངས་ནི་འགོ་བཙུགས་དགོ་པས། དེ་ལས་མཐོང་གྲོལ་འདི་བཞེངས་མི་ག་བཟུམ་ཅིག་འབད་ས་ཅི་རུང་ར་ཏེ་ད་རང་གི་དོན་དག་སྦེ་ཏེ་མནོ་བསམ་མ་བཏང་པར་དེ་ནང་གི་ལཱ་ག་ཅི་ར་འབད་ས་ཅི་རུང་ར་ད་མེན་ང་གིས་ཏེ་འཇིག་རྟེན་གྱི་ཁམས་འདི་ནང་ལུ་སེམས་ཅན་ཆ་ཁྱབ་ཚོགས་བསགས་ནི་གི་མཆོད་པའི་གི་རྟེན་ཅིག་ང་གིས་བཞེངས་དོ་སྨ་རེ་མནོ་མི་གི་མནོ་བསམ་ཅིག་བཏང་སྟེ་གིས་སྦེ་ཏེ་ཨ་ནི་སྦེ་ར་བཞེངས་དགོ་པས། ཏེ་དེ་མེན་པར་ད་འགོ་ལས་མནོ་བསམ་དེ་ཚུ་བཏང་མ་ཚུགས། ཏེ་དེ་ལས་བར་ན་ཁོ་ལ་ཕར་ལུ་ཡང་དེ་ལས་མཐོང་གྲོལ་འདི་བཞེངས་པའི་སྐབས་ད་མཐོང་གྲོལ་འདི་ལུ་ཏེ་ང་བཅས་འབད་བ་ཅིན་ཞེན་ཆགས་སྐྱེས། དེ་ལས་དེ་ནང་ལུ་ཨ་ཙི་རེ་བཏུབ་མ་བཏུབ་རེ་འབད་ཧེམ་མ་ཧེམ་མི་གི་ལོ་རྒྱུས་འདི་ཚུ་སླབ། ཨ་ནི་སྦེ་འབད་བ་ཅིན་ཏེ་དགེ་རྩ་འབད་བའི་དགེ་རྩ་བཅོམ་ཡར་འགྱོ་བས། ཨ་ནི་བཟུམ་སྦེ་མཛད་མ་ད་པར་འགོ་ལས་ཏེ་ད་བྱང་ཆུབ་ཀྱི་སེམས་ཅིག་བར་ན་ཁོ་མཐོང་གྲོལ་འདི་བཞེངས་མི་གི་སྐབས་ལུ་ཏེ་མཐོང་གྲོལ་འདི་བཞེངས་རེ་བཞེངས་ཚད་ཅིག་འདི་ཏེ་ང་གིས་ད་མེན་འཇིག་རྟེན་ནང་ལུ་ཏེ་སེམས་ཅན་གྱི་ཕྱག་དང་མཆོད་པའི་གི་རྟེན་ཏེ་ཅི་དང་མ་འདྲཝ་ཅིག་ང་གིས་བཞེངས་དོ་སྨ་རེ་མནོ་བསམ་པ་བཟོ་ཅི་བཟོ་ཅི་སྦེ་བཞེངས་པ་ཅིན་ད་ཨ་ནི་ང་བཅས་མཐོང་གྲོལ་བཞེངས་པའི་སྐབས་ཀྱི་མནོ་བསམ་འདི་གལ་ཆེ་ཤོས་འདི་ཨ་ནི་མས། ཏེ་མཐོང་གྲོལ་བཞེངས་ར་བཞེངས་ཚར་ཞིནམ་ལས་ཏེ་དེ་ལས་མཇུག་མཇུག་ར་མཐོང་གྲོལ་འདི་རབ་གནས་འབད་བའི་ཚེ་ད་མེན་ང་གིས་ང་ར་གིས་མནོ་མི་གི་གྲུབ་འབྲས་འདི་ཐོབ་ཅི། འདི་གྲུབ་འབྲས་འདི་དོ་རུང་མཁའ་ཁྱབ་ཀྱི་སེམས་ཅན་གྱི་དོན་དག་ལུ་ཨིན་མནོ་མི་གི་ཏེ་དགེ་རྩ་ཅིག་བསྔོ་སྦེ་འབད་བ་ཅིན་ད་ཨ་ནི་ད་སྦྱོར་དངོས་རྗེས་གསུམ་ཚང་བའི་གི་སྒོ་ལས་སྦེ་ཏེ་མཐོང་གྲོལ་འདི་སེམས་ཅན་གྱི་དོན་ལུ་ཕན་ནི་འདི་གིས་སྦེ་ཏེ་མཐོང་གྲོལ་བཞེངས་མི་འདི་གི་མནོ་བསམ་ལུ་འབད་ས་ཅི་རུང་ར་ཨ་ནི་བཟུམ་ཅིག་གཏང་དགོཔ་གལ་ཆེ་ཟེར་ཞུ་ནི། ཏེ་མཐོང་གྲོལ་རབ་གནས་མཛད་པའི་ཉིནམ་དེ་ཁར་ལུ་གཏམ་ཞིང་ལྷ་ཁང་ནང་ལུ་གནང་སྲོལ་ཡོད་པའི་སྐུ་འཆམ་དང་ཞབས་བྲོ་གི་ལྟདམོ་ཚུ་མི་མང་ལུ་སྟོན་ཏེ་སྦེ་དགའ་སྤྲོ་བྱུང་ཡི། གནམ་ཐང་སྐར་མའི་སྐུ་ཚེ་གི་ལྕམ་མཁར་ཚོང་པ་གི་སྐུ་ཚེ་གི་སྡེ་ཚན་གྱི་གྲ་སྒྲིག་ཚུ་གི་བཀའ་དྲིན་ཅན་ཨ་ནི་འཆམ་འདི་གི་སྤུན་ཟླ་འདི་ལྷ་ཁང་དགེ་འདུན་རྟེན་བཟང་པོ་ག་ཅི་ར་མཇལ་ཏེ་འབད་ས་ཅིག་རུང་ར་ཏེ་སྨོན་ལམ་བཏབ་དགོཔ་འདི་གལ་ཆེ་དྲགས་འདུག། ཏེ་སྨོན་ལམ་འདི་བཏབ་ས་ཅིག་སྦེ་གི་སྨོན་ལམ་འདི་མ་ཐོབ་ཟེར་བ་འདི་རྩ་དང་སྤུ་ལས་ར་མིན་ནུག། ང་བཅས་ར་ཏེ་ཆོས་ཚུ་ནང་ལུ་ཆོས་ག་ཅི་ནང་ལས་འབད་ས་ཅིག་རུང་ར་ཏེ་གཙོ་བོ་འདི་ར་ཏེ་སྨོན་ལམ་གྱིས་རྒྱས་ཐེབས་ཟེརཝ་ད་ལུ་ཏེ་སྨོན་ལམ་འདི་བཏབ་དགོ་པས་གསུངས་བཞག་ནུག། ཨ་ནི་འབདཝ་ད་ལུ་མཐོང་གྲོལ་བཟུམ་ཅིག་མཇལ་བའི་སྐབས་ལུ་འབད་ས་ཅིག་རུང་ཏེ་མཐོང་གྲོལ་འདི་གི་སྐུ་མདུན་ལས་ལུ་ཏེ་རང་གིས་ཕུལ་ནི་བཅའ་ནི་ཅིག་ཕུལ་སྦེ་སྦེ་སྦེ་ཏེ་མཇལཝ་ཅིག་ཁ་ཤ་ཅིག་གུ་ལུ་རི་མོ་ཅིག་བྲིས་བྲིསཝ་ཅིག་ཙེམ་ཙེམ་ཅིག་དཔྱངས་བཞག་ནུག་ཟེར་མས། མ་ཤེས་ན་མཐོང་གྲོལ་འདི་ནང་ལུ་ལྷ་ཚོགས་ག་ཅི་འཁོད་དེ་འདུག་ག། ཨ་ནི་སྐུ་དངོས་སུ་སྦེ་སྦེ་ད་རིས་ང་གིས་མཇལ་དོ་སྨ་རེ་མནོ། གུ་རུ་རིན་པོ་ཆེ་ཨིན་པ་ཅིན་ད་རིས་སྦེ་ང་ཟངས་མདོག་དཔལ་རི་མཇལ་བའི་ཉམས་ཅིག་ཤར་དོ་མནོ། སྟོན་པ་ཨིན་པ་ཅིན་ད་རིས་སྦེ་ང་ཆོས་སྐུ་གི་ཞིང་ཅིག་ཆོས་ཀྱི་དབྱིངས་ཅིག་མཇལ་བའི་ཉམས་ཤར་དོ་མནོ། ད་ཨ་ནི་བཟུམ་སྦེ་ཞབས་དྲུང་རིན་པོ་ཆེ་མཇལ་བ་ཅིན་བདེ་བ་ཅན་གྱི་ཞིང་དངོས་སུ་སྦེ་མཇལ་བའི་ཉམས་ཅིག་ཤར་དོ་སྨ་རེ་མནོ་སྟེ། ད་ཨ་ནི་བཟུམ་སྦེ་གི་ཏེ་ཞིང་ཁམས་དང་ལྷ་ངོ་མ་ཨིན་མི་གི་མོས་པ་བསྐྱེད་ཞིནམ་ལས་སྦེ་ཏེ་མཇལ་དགོ་པས། ཨ་ནི་སྦེ་མཇལ་ཚུགས་པ་ཅིན་ཏེ་རུང་མཐོང་གྲོལ་གཞན་མི་འདི་གི་མནོ་ས་ལུ་ཡང་ཏེ་སེམས་ཅན་འདི་མཇལ་ཞིནམ་ལས་སྦེ་ལས་སྡིག་སྒྲིབ་དག་བསོད་ནམས་བསག་ནི་གི་དོན་དག་ལུ་ཨིན་པས། ཏེ་རང་ལས་སྡིག་སྒྲིབ་དག་སོ་ཏེ་བསོད་ནམས་བསག་ནི་ཨིན་པས། ད་དེ་བསག་ཚུགསཔ་འདི་ཏེ་མིག་མཐོང་ས་ཨིན་པས། ཏེ་ང་བཅས་ར་རྒྱལ་སྲས་ཏེ་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱི་སྐབས་ཨིན་པས། ཏེ་རྒྱལ་སྲས་རིན་པོ་ཆེ་གིས་ཏེ་ཐིམ་ཕུ་རྫོང་བདག་ལུ་མཐོང་གྲོལ་ཅིག་བཞེངས་སྦེ་སྦེ་ཏེ་མཐོང་གྲོལ་འདི་མཇལ་ཁ་གནང་མི་གི་སྐབས་ལུ་ད་མཐོང་གྲོལ་འདི་གུ་རུ་གི་མཐོང་གྲོལ་ཅིག་ཨིན་པས། མཇལ་ཁ་གནང་མི་སྐབས་ལུ་ཕར་སྟོད་པའི་ས་བོད་ཁ་ནང་ལས་ལུ་ཚུར་ ཏེ་ཨམ་གཉིས་འབད་མི་ཅིག་འོངམ་ད་ཏེ་ཨམ་གཅིག་ཞཝོ་ཨིན་དོ་ཡོདཔ་མས། ཏེ་ཞཝོ་འདི་འགྱོ་མི་དགོ་པས། ཏེ་ཁྱོད་ཀྱིས་ནཱ་ལུ་མཐོང་གྲོལ་འདི་མཇལ་མི་ཚུགས་ཟེརཝ་ད་ལུ་ཏེ་མོ་མིག་ཏོ་མ་མཐོང་སྟེ་ར་འབད་རུང་ཏེ་མོ་མཐོང་གྲོལ་འདི་གི་གདོང་ཁ་ལས་སྨོན་ལམ་ཅིག་བཏབ་དགོ་ཟེར། ཏེ་ཕར་ལས་ཚུར་འཁྱིད་འོང་། ཏེ་མཐོང་གྲོལ་གྱི་གདོང་ཁ་ལུ་ལགཔ་ཐལ་མོ་སྦྱར་སྦེ་སྨོན་ལམ་བཏབ་ཚརཝ་ཅིག་ཏེ་མོ་མིག་ཏོ་མཐོངམ་ཡར་སོ་བས་ཟེར། ཏེ་རྒྱལ་སྲས་བསྟན་འཛིན་རབ་རྒྱས་རྣམ་ཐར་ནང་ལུ་བཀོད་དེ་འདུག་པ། ད་ཨ་ནི་བཟུམ་ཅིག་ལུ་བལྟ་བ་ཅིན་མཐོང་གྲོལ་འདི་ལས་བརྟེན་ཚེ་ད་ལྟོ་གི་ཏེ་བྱིན་རླབས་དང་དངོས་གྲུབ་སྦེ་ཨ་ནི་བཟུམ་ཅིག་གནང་ཚུགས་པ་ཅིན་ཚེ་འདི་ལས་ཕེབས་ད་གི་ཏེ་ཚེ་རབས་ཕྱི་མ་སངས་རྒྱས་ཀྱི་གོ་འཕང་ཚུན་ཚོད་མཐོང་གྲོལ་འདི་གིས་ཏེ་བསྐྱལ་ཚུགས་ནི་འདི་ཏེ་ཐེ་ཚོམ་ག་ནི་མིན་འདུག་ཟེར་མནོ་བསམ་བཏངམ་ཨིན་པས། དེ་འབད་ནི་འདི་གིས་ད་མཇལ་མི་ཆ་ཁྱབ་ཀྱིས་འབད་ས་ཅིག་རུང་ཏེ་ལྷ་ངོ་མ་མཇལ་བའི་གི་མོས་པ་བསྐྱེད་ཞིནམ་ལས་ཏེ་མཇལ་དགོཔ་འདི་གལ་ཆེ་ཟེར་ཞུ། དེ་ཚེ་མཐོང་གྲོལ་གྱི་རབ་གནས་མཛད་པའི་ཚེ་བུམ་ཐང་རྫོང་ཁག་གི་མི་སེར་ཚུ་དང་ལྷག་པར་དུ་དཀོན་མཆོག་གསུམ་ལྷ་ཁང་གི་སྦོ་ལོགས་ཁ་ལས་ཕར་སྡོད་མི་མི་སེར་བརྒྱ་ཕྲག་ལས་བཅད་མི་ཚུ་ག་ར་མཐོང་གྲོལ་མཇལ་དབང་ཞུ་བར་ལྷོད་ཚུགས་ནི་དེ་གིས་བསམ་པ་རྫོགས་ཅི་ཟེར་ཨིན་མས། པདྨ་གླིང་པ་གིས་འདི་མ་མཇལ་ལགས། ཏེ་གསརཔ་ཨིན་ལགས། མཇལ་ནི་འདི་གཞན་འདི་ཚུ་དང་མཇལ་ལགས། སེམས་ཁ་ལུ་ད་གནམ་མེད་ས་མེད་ཚོར་སྣང་མ་འདྲཝ་ཅིག་བྱུང་ཡི་ལགས། དེ་རེ་ཏེ་བྱུང་ཡི་ཟེར་ཞུ་ནི་ལགས། ཏེ་ང་སྨོན་ལམ་འདི་ག་ཅི་བཏབ་མི་ཤེས་ལགས། མ་ཤེས་རུང་ཏེ་སེམས་ཅན་ཐམས་ཅད་འདི་ཚུ་ཨ་ནི་བདེ་བར་བཀོད་འགྱོ། སེམས་ཅན་ཐམས་ཅད་འདི་ཚུ་རང་དང་འདྲན་འདྲ་འདི་སྦེ་འགྱོ་ཟེར་མནོ་བསམ་བཏང་སྟེ་འོང་ཡི་ལགས་ཞུ་ནི་ལགས། ངེའི་མིང་འདི་ཚེ་དབྱངས་སྐྱིད་ཟེར་སླབ་ཨིན། ཏེ་ང་འདི་ནཱ་བུམ་ཐང་ཐུར་ལས་ཨིན། ཏེ་ད་རིས་ནཱ་ལུ་མཐོང་གྲོལ་གཏེར་སྟོན་པདྨ་གླིང་པ་གི་མཐོང་གྲོལ་འདི་མཇལ་ཁ་གནངམ་ལས་བརྟེན་དེ་བཟུམ་གྱི་མཐོང་གྲོལ་འགོ་དང་པ་མ་མཇལཝ་ལས་བརྟེན་ཏེ་ད་རིས་ནཱ་མཐོང་གྲོལ་མཇལ་འོང་ཡི་ཟེར་ཞུ་ནི། ཏེ་མཐོང་གྲོལ་འདི་མཇལ་དགོ་མི་གནད་དོན་འདི་ཡང་སེམས་ཅན་ཐམས་ཅད་ག་ར་གི་དོན་ལུ་སེམས་ཅན་ཐམས་ཅད་ག་ར་སྡུག་བསྔལ་ལས་ཐར་བཅུག་ཟེར་སྨོན་ལམ་བཏབ་སྦེ་མཇལ་འོང་ཡི་ཟེར་ཞུ་ནི། ཏེ་ད་ལས་ཕར་འབད་རུང་དེ་བཟུམ་གྱི་མཐོང་གྲོལ་འདི་ལོག་ཅི་ར་མཇལ་ནི་གི་གོ་སྐབས་ཐོབ་འོང་ཟེར་སྨོན་ལམ་བཏབ་ཅི་ལགས། ཏེ་མཐོང་གྲོལ་འདི་ལྷ་ཁང་ནང་ན་ལུ་ཞུ་ཚར་ཞིནམ་ལས་ཡང་དེ་ནང་ལུ་འཛོམས་མི་མི་སེར་ཚུ་ལུ་སྐུ་འཆམ་དང་ཞབས་བྲོ་གི་སྟོནམོ་ཚུ་བསྟན་ཏེ་ལོ་དུས་ཅི་འཛོམས་དོ་བཟུམ་སྦེ་ར་སང་ཕོད་ཡང་བར་ཆད་ག་ནི་ཡང་མེད་པར་འཛོམས་ཚུགས་པའི་བཀྲ་ཤིས་ཕབ་ཅི། དེ་ལས་མཇུག་ར་ལྷ་ཁང་ནང་ན་ལུ་སྦེ་མི་སེར་ཚུ་ཡང་བླ་སློབ་མཁན་པོ་ཚུ་གིས་ཐུགས་སྨོན་གནང་དོ་བཟུམ་སྦེ་ར་སྨོན་ལམ་གཅིག་ཁར་བཏབ་སྟེ་དངོས་གྲུབ་བླང་བ་དང་བཅས་པའི་མཇུག་བསྡུ་ཡི། ཏེ་ང་བཅས་རའི་རྒྱལ་ཁབ་ནང་ལུ་སངས་རྒྱས་ཀྱི་བསྟན་པ་འཛིན་མི་ཚུ་གིས་སེམས་ཅན་གྱི་འགྲོ་དོན་མཛད་ནི་དང་མི་སེར་ཚུ་གི་ཁ་ཐུག་ལས་བསྟན་པའི་ཞབས་ཏོག་ཆེ་འབྲིང་ཆུང་གསུམ་གྱི་སྒོ་ལས་ཞུ་ཚུགས་པ་ཅིན་ད་ལྟོ་ཚུན་ཚོད་ཡང་སངས་རྒྱས་ཀྱི་བསྟན་པ་འདི་དར་ཁྱབ་འགྱོ་དོ་ཡོད་པའི་ཁར་ད་ལས་ཕར་ཡང་མ་ཉམས་པར་བཞག་ཚུགས་ནིའི་གོ་སྐབས་སྦོམ་སྦེ་ར་འདུག་ཟེར་ཞུ་ནི། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་དོན། འབྲུག་མཁའ་འགྲུལ་ལས་འཛིན་གྱིས་གཞན་མི་རྒྱལ་ཁབ་ཚུ་དང་གཅིག་ཁར་མཉམ་འབྲེལ་འབད་ནི་གི་དོན་ལས་ཁ་ཙ་ཊར་ཀི་གི་མཁའ་འགྲུལ་དང་གཅིག་ཁར་ལུ་ཤོག་འཛིན་གྱི་ལམ་ལུགས་ཅིག་སྒོ་འབྱེད་འབད་ནུག། ལ་གངས་སྲུང་གི་མི་ཚུ་གིས་འབྲེལ་ཡོད་དབང་འཛིན་ཚུ་ལུ་རྩམ་སྒྲོ་འཛིན་སྐྱོང་འབད་ནི་གི་དོན་ལས་ཐབས་ལམ་ཚུ་བཏོན་ནི་གི་ནང་ལུ་བརྩོན་ཤུགས་བསྐྱེད་དགོཔ་སྦེ་ཞུ་བ་འབདཝ་ཨིན་མས། ད་གནས་ཚུལ་ཁ་གསལ། འབྲུག་མཁའ་འགྲུལ་ལས་འཛིན་གྱིས་གཞན་མི་རྒྱལ་ཁབ་ཚུ་དང་གཅིག་ཁར་མཉམ་འབྲེལ་ཡར་དྲག་བཏང་ནི་གི་དོན་ལས་ཁ་ཙ་ཊར་ཀི་གི་མཁའ་འགྲུལ་དང་གཅིག་ཁར་ལུ་ཨིན་ཊར་ལའིན་ཨི་ཊི་ཀེ་ཊིང་ཟེར་མི་ཤོག་འཛིན་གྱི་ལམ་ལུགས་ཅིག་སྒོ་འབྱེད་འབད་ནུག། ཏེ་སྒོ་འབྱེད་འབད་ས་ལུ་འབྲུག་མཁའ་འགྲུལ་ལས་འཛིན་ནང་ལས་འགོ་དཔོན་ཚུ་གིས་སླབ་མི་ནང་ལས་སྡེ་འདི་གཞི་བཙུགས་འབད་དེ་ལོ་40ལང་མི་དང་བསྟུན་ཏེ་དེ་སྦེ་མཉམ་འབྲེལ་འབད་མི་འདི་གྲུབ་འབྲས་སྦོམ་ཤོས་ཅིག་ཨིན་ཟེར་བཤད་ཅི། ཏེ་ད་རུང་འགོ་དཔོན་ཚུ་གིས་ཤོག་འཛིན་ལམ་ལུགས་དེ་ལས་བརྟེན་ཏེ་སྦེ་འགྲུལ་པ་ཚུ་གིས་ཊར་ཀི་གི་གནམ་གྲུ་འཕུར་འགྲུལ་འབད་ས་གི་ས་གོ་ཚུ་ནང་འགྱོ་ནི་གི་དོན་ལས་ཤོག་འཛིན་གཅིག་ལས་བརྒལ་ཏེ་ལག་ལེན་འཐབ་མི་དགོ་ཟེར་ཨིན་མས། དེ་བཟུམ་སྦེ་འབྲུག་མཁའ་འགྲུལ་ལས་འཛིན་གྱིས་ཐའི་དང་རྒྱ་གར་དེ་ལས་ཝེཊ་ནམ་གྱི་མཁའ་འགྲུལ་ལས་སྡེ་ཚུ་དང་གཅིག་ཁར་ཡང་ Interline Traffic Agreement ཟེར་མི་གན་ཡིག་གུ་ལུ་མཚན་རྟགས་བཀོད་ནུག། ཏེ་ད་རུང་ལས་འཛིན་དེ་གིས་ལུཕ་ཐཱན་ཟ་གི་མཁའ་འགྲུལ་ལས་སྡེ་དང་གཅིག་ཁར་ཡང་དེ་བཟུམ་གྱི་མཉམ་འབྲེལ་འབད་ནི་གི་དོན་ལས་ཁ་སླབ་དོ་ཡོདཔ་ཨིན་མས། They will not have to recheck in. འགྲུལ་པ་ཚུ་ཐོན་འཛུལ་འབད་སའི་ས་གོ་ནང་ལོག་ཞིབ་དཔྱད་འབད་མི་དགོ། དེ་ཡང་ཁོང་ཆ་ཁྱབ་སྤ་རོ་གནམ་གྲུ་ཐང་ནང་ལས་འཛུལ་བའི་སྒང་ལས་ར་ག་ཏེ་ལུ་ར་འགྱོ་ཆོགཔ་ཨིན་ན་ཚུ་ཡིག་ཆ་ཅིག་བྱིན་ནི་ཨིནམ་མ་ཚད་འཛུལ་ཆོག་པའི་ཤོག་ཙེ་གཉིས་བྱིན་འོང་། ཁོང་རའི་ཅ་ཆས་ཚུ་ཡང་ཁོང་ར་འགྱོ་སའི་ས་གོ་ནང་མ་ལྷོད་ཚུན་ཚོད་ཞིབ་དཔྱད་ཚུ་འབད་འོང་། ཨ་ནི་འདི་ཊར་ཀི་གི་མཁའ་འགྲུལ་དང་མཉམ་འབྲེལ་འབད་མི་ལས་བརྟེན་ཏེ་ཁེ་ཕན་སྦོམ་ཤོས་ཅིག་ཨིན་ཟེར་མནོཝ་མས། Interline partnership with Turkish Airlines brings in. ཁྲིམས་སྲུང་གི་ཐོ་བཀོད་དང་འཁྲིལ་བ་ཅིན་ཧེ་མའི་ལོ་གསུམ་གྱི་ནང་འཁོད་ལུ་སྤུ་ན་ཁ་ལུ་ཨམ་སྲུ་གཉིས་བརྩིས་ཏེ་སྦེ་མི་11་སྤུ་ན་གཙང་ཆུ་གིས་ཕྱགས་འབག་སྟེ་ཡོདཔ་ཨིན་མས། ཏེ་དེ་གིས་སྦེ་ས་གནས་ཀྱི་མི་སེར་ཚུ་གིས་ཤུལ་ལས་དེ་བཟུམ་གྱི་སྟབས་མ་བདེཝ་མི་འབྱུང་ནི་གི་དོན་ལས་ཐབས་ལམ་ཚུ་བཏོན་དགོ་པའི་གི་ཞུ་བ་འབདཝ་ཨིན་མས། ཨིན་རུང་རྫོང་ཁག་རྐྱེན་ངན་འཛིན་སྐྱོང་གིས་སླབ་མི་ནང་ལུ་ཁོང་གི་ཁ་ཐུག་ལས་མི་ཚུ་ལུ་གནམ་བྱཱར་གཙང་ཆུ་བྲེགཔ་ད་ལུ་ཉེན་ཁ་ཡོད་པའི་གི་སྐོར་ལས་གོ་བརྡ་མ་བཏུབ་བཏུབ་སྦེ་ར་སྤྲོད་དོ་ཟེར་བཤད་ཅི། ད་རེས་ནངས་པ་གཙང་ཆུ་བྲེགས་ཏེ་འབད་རུང་བདུན་ཕྲག་ངལ་གསོ་དང་གཞན་མི་ངལ་གསོ་ཚུགས་སྐབས་མི་ལ་ལུ་ཅིག་རྩལ་རྐྱབ་སྡོད་ས་མཐོང་ཚུགས་དོ་ཡོདཔ་ཨིན་མས། ཨིན་རུང་ཁོང་ཆ་ཁྱབ་དེ་སྦེ་རྩལ་རྐྱབ་སྡོད་མི་དེ་ཡང་བྱཱར་ཚདཔ་གིས་འབད་མ་ཚུགས་ནི་དེ་གིས་ཨིནམ་སྦེ་བཤད་ཅི། དེ་བཟུམ་སྦེ་གཞན་མི་རྫོང་ཁག་ཚུ་ནང་ལས་ཡང་སྤུ་ན་ཁ་ལུ་བཤལ་བར་འོང་མི་ལ་ལུ་ཅིག་གིས་ཡང་གཙང་ཆུ་གི་མཐའམ་བདའ་སྟེ་བཤལ་བར་འོང་མི་ཐོན་དོ་ཡོདཔ་ཨིན་མས། ཏེ་ཉིནམ་དག་པ་ཅིག་ཆརཔ་མ་ཆད་པར་རྐྱབ་སྟེ་གཙང་ཆུ་བྲེགས་མི་དེ་གིས་དབང་འདུས་ཕོ་བྲང་ཐང་གུ་སྤྱི་འོག་ནང་མི་སྡོད་སའི་ས་གོ་ནང་ལས་ཕར་འཛུལ་ནུག། དེ་གིས་སྦེ་མི་ཚུ་གིས་གཙང་ཆུ་དེ་གིས་མི་དང་རྒྱུ་དངོས་ཚུ་ལུ་གནོད་པ་བྱུང་ནི་གི་ཉེན་ཁ་འདུག་ཟེར་ཨིན་མས། ཏེ་སྤྱི་ལོ་2021་ལས་ད་ལྟོ་ཚུན་ཚོད་སྤུ་ན་གཙང་ཆུ་གིས་མི་11་ཕྱགས་འབག་ས་ལས་ལ་ལུ་ཅིག་རྩལ་རྐྱབ་སྡོད་པའི་སྐབས་ཕྱགས་འབག་ཡོདཔ་མ་ཚད་ལ་ལུ་ཅིག་ཧང་སྟོང་མ་ཕྱགས་འབག་ཡོདཔ་ཨིན་མས། ཕ་མ་གི་དོན་ཆེན་ནི་ཨ་ལུ་དུ་བ་ཆུ་དང་བྱག་འོག་ལས་འབོབ་འགྱོ་འོང་ནུག། ཆུ་ནང་ཆུ་འབག་འོང་ནུག། ཨ་ནི་ཁ་ཕྱེ་ཕྱེ་མི་དེ་ཨ་ནི་དེ་བུ་ཚུ་གི་སེམས་ཁར་དེ་ག་ཅི་ཨིན་རུང་བུ་ཚུ་སེམས་ཁར་ར་བཞག་དགོ་ལགས། རང་གིས་རང་སེམས་ཀྱི་ད་ནི་འབད་བ་ཅིན་ཆུ་གིས་འབག་དགོ་མི་བྱག་ལས་འབག་འཛུལ་དགོ་མེད་པ་ལགས། ཏེ་རང་གིས་རང་ར་ཨ་ཙི་ཙི་ར་ལས་དགོ་ཟེར་མི་དེ། ཐང་ཤུ་བ་ཆུ་ཕྲང་ཡར་མས། ཏེ་རུང་མི་གིས་ར་ལཱ་ཁག་སྦེ་ཡར་ལུ་རྩལ་རྐྱབ་སྟེ་ཟེར་འབག་འགྱོཝ་མས། ཏེ་ཡར་ལུ་ལཱ་ཁག་སྦེ་ར་མཆོངམ་མས། ད་རང་གིས་ད་རིས་ཤི་ནངས་པ་ལུ་ལོག་ནི་བཟུམ་མས་མས་པ་ལགས། ད་རུང་སྤུ་ན་གཙང་ཆུ་གི་མཐའམ་བདའ་སློབ་གྲྭ་ཚུ་ཡང་ཡོདཔ་ད་དེ་གིས་སློབ་དཔོན་དང་སློབ་ཕྲུག་གཉིས་ཆ་ར་ལུ་ཉེན་ཁ་ཡོདཔ་ཨིན་མས། ཏེ་སློབ་གྲྭའི་དབང་འཛིན་ཚུ་གིས་སླབ་མིའི་ནང་སློབ་གྲྭ་ཉེན་སྲུང་གི་ལམ་སྟོན་དང་འཁྲིལ་སློབ་ཕྲུག་ཚུ་ལུ་གོ་བརྡ་སྤྲོད་སྤྲོད་ས་ར་ཡོད་ཟེར་བཤད་ཅི། རྒྱལ་པོའི་བརྟུལ་ཞུགས་ནང་ཁྲེ་ཁྲེ་ར་དྲན་གསོ་འབད་དོ་ལགས། ཏེ་ངལ་གསོ་མ་བྱོན་གྱི་ཧེ་མ་ཡང་ང་བཅས་ཀྱིས་དྲན་གསོ་འབད། ད་ཆུ་གི་མཐའ་མ་འདི་གནམ་མེད་ས་མེད་བྱང་ཕྱད་འདི་མེ་དང་ཆུ་ལས་རྒྱལ་བའི་གི་ད་ཨ་ནི་བ་སྡུག་མེད་ཟེར། ཏེ་ཨ་ནི་ད་ང་བཅས་ནི་སློབ་གྲྭ་ནི་ད་ཆུ་གི་ཉེ་འདབས་ལུ་ཨིན་མས། ཆུ་གི་མཐའ་མ་མ་པ་ལས་འགྱོ་མ་ད་ཟེར། དེ་ལས་ཅིག་དོ་རུང་ང་བཅས་ཀྱི་ཨ་ནི་སློབ་ཁང་གི་དོ་དམ་ཚུ་ལུ་ལགས། དོ་དམ་དང་ཨ་ལུ་གཞན་མི་ག་གིས་མཐོངམ་ཅིག་ང་བཅས་ལུ་བརྡ་སྤྲོད་དགོ་པས་ལགས། ཨ་ནི་རྩལ་རྐྱབ་པར་འགྱོ་དེས་ཟེར། ཨ་ནི་ཆུའི་མཐའ་མ་འགྱོ་དེས་ཟེར། ཨ་ནི་འབད་དོ་ལགས། ཏེ་འཕྲལ་ཁམས་ཅིག་ཁར་སྤུ་ན་གཙང་ཆུ་གིས་ཁུ་རུ་ཐང་གི་སློབ་ཕྲུག་ཅིག་ཡང་ཕྱགས་འབག་ནུག། རི་སེནཊ་ལི་ང་བཅས་ར་གི་སློབ་གྲྭ་གི་ཆ་རོགས་ཅིག་དེ་བཟུམ་མི་དང་སྐྱོན་མཉམ་ཅིག་ཟེར་ཁོ་ཡང་དེ་བཟུམ་སྐྱོན་ཐོན་ད་ཟེར་ལགས། ཨ་ནི་དེ་འབདན་ཏེ་ང་བཅས་ར་སེམས་ཁ་ལུ་ཏེ་མ་འདྲཝ་ཅིག་ར་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། དེ་དང་གཅིག་ཁར་རྫོང་ཁག་བདག་སྐྱོང་གིས་ཁྲིམས་སྲུང་འགག་སྡེ་དང་གཅིག་ཁར་གཙང་ཆུ་གི་ཉེན་ཁ་ཡོད་པའི་མི་མང་ས་གོ་ཚུ་ནང་ལྟ་རྟོག་འབད་དོ་ཡོདཔ་ཨིན་མས། གཅིག་ང་བཅས་ར་ཡར་འཛོམས་གླིང་ཐང་ལས་ཕར་ཨིན་ལགས། ད་ཨ་ནཱ་ལས་ཕར་ཕྱི་ཁ་གི་མི་འདི་ཚུ་ནི་ནཱ་ཏེ་བཞེས་སྒོ་རེ་ཟ་བར་འོང་འབདཝ་ད་ལུ་ཏེ་དེ་ནང་ལུ་སྣང་བ་གང་ཤར་གྱི་ཐོག་ལས་དེ་བཟུམ་རྩེད་འགྲན་འབད་འབདཝ་ད་ལུ་ད་ང་བཅས་ཀྱིས་ག་ཅི་འབད་དོ་གོ་ཟེར་བ་ཅིན་ད་ང་བཅས་ར་ནཱ་རྫོང་ཁག་ནང་ལུ་ཏེ་རྐྱེན་ངན་འཛིན་སྐྱོང་གི་མི་སྟོབས་ལངམ་སྦེ་ཏེ་མེད། ཨིན་དེ་ར་འབད་དེ་འབད་རུང་ཏེ་ང་བཅས་ར་ནཱ་འགག་སྡེ་གི་ཁ་ཐུག་ལས་སྲོག་སྐྱབས་དང་ཉེན་སྲུང་གི་སྡེ་ཚན་ཚུ་ང་བཅས་ཀྱིས་ཁོང་བཏང་སྟེ་གིས་སྦེ་ཏེ་ཨ་ནཱ་ལུ་ཉེན་བརྡ་འབད་བཅུག་དོ་ཟེར་ཞུ་ནི་ལགས། ཨིན་རུང་མི་ཚུ་གིས་འབྲེལ་བ་ཡོད་པའི་དབང་འཛིན་ཚུ་གིས་མི་ཚུ་དལ་ཁོམ་ཐོན་པའི་སྐབས་བཤལ་སྡོད་སའི་ས་གོ་དང་རྩལ་རྐྱབ་སའི་ས་གོ་ཚུ་བཟོ་བ་ཅིན་མི་ཚུ་གཙང་ཆུའི་མཐའ་མ་འགྱོ་ནི་ལས་བཀག་ཚུགས་ནི་མས་ཟེར་བཤད་ཅི། ཏེ་མི་འཛོམས་སུ་འཛོམས་སུ་ད་དེ་གིས་ས་གོ་ད་དེ་གིས་སྦེ་ཏེ་ཨ་ནི་ཛལ་ཅིག་བསྒོར་གནང་ཚུགས་པ་ཅིན་ཏེ་མི་ཨ་ནི་ཆུ་ནང་འགྱོ་ནི་ལས་ཏེ་ཨ་ཙི་བཀག་འཛིན་འབད་ཚུགས་ནི་མས་ཟེར་ཞུ་ནི་ལགས། ཏེ་རྫོང་ཁག་གི་ཧོངས་ལས་མི་ཚུ་གཙང་ཆུ་གི་མཐའམ་དང་རྩེདམོ་རྩེ་ནི་འདི་ཉེན་ཁ་ཡོད་པའི་སྐོར་ལས་གོ་བརྡ་སྤྲོད་ནི་གི་དོན་ལས་མི་མང་གི་ས་གོ་ཚུ་ནང་ལས་ཕར་བརྡ་བྱང་ཚུ་ཡང་བཙུགས་ནི་གི་འཆར་གཞི་འདུག། ང་ར་རྐྱེན་ངན་འཛིན་སྐྱོང་གི་ངོ་ཚབ་ཅིག་འབད་འབདཝ་ད་ལུ་ཏེ་ད་འཆར་གཞི་13པའི་གི་ནང་ལུ་ཏེ་ ད་ང་བཅས་ཁག་ཆེ་བའི་གི་ཉེན་ཁ་ཅན་གྱི་ས་གོ་ཚུ་ནང་ལས་ཕར་ཏེ་རྩིགཔ་རེ་རྐྱབ་ནི་དང་ཨ་ནི་བཟུམ་ར་བ་གིས་སྦེ་ང་ཏེ་ལས་འཆར་ཅིག་དེ་སྦེ་བཀོད་བཞག་སྟེ་གིས་སྦེ་ཡོད་ཟེར་ཞུ་ནི་ལགས། ནཱ་ལས་ཕར་རྒྱུ་བའི་མོ་ཆུ་འདི་གཞན་བདེ་ཞིང་ཏེ་ད་ཉེ་འདབས་ལས་ཕར་སྡོད་པའི་མི་སེར་ཆ་ཁྱབ་ལུ་སྟབས་མ་བདེཝ་ག་ནི་ཡང་མེད་པར་ཏེ་ཁུ་སིམ་སིམ་དང་སྐྱིད་ཏོང་ཏོ་སྦེ་རྒྱུ་བའི་གི་གཙང་ཆུ་ཅིག་ཨིན་ཟེར་ཞུཝ་ཨིན་པས། ཨིན་ཏེ་ར་འབད་ས་ཅི་རུང་ལོ་ལྟར་བཞིན་དུ་གཙང་ཆུ་འདི་ལས་བརྟེན་ཏེ་གིས་སྦེ་མི་ཆུ་གིས་འཁྱགས་འབག་པའི་གི་བྱེལཝ་འདི་རྫོགས་ནི་མེད་པར་ཐོན་དོ་ཡོདཔ་ཨིན་པས། ཏེ་གནད་དོན་འདི་གི་སྐོར་ལས་ནཱ་ལས་ཕར་ཡོད་པའི་མི་སེར་ཆ་ཁྱབ་ལུ་དྲི་བལྟ་སྦེ་འབདཝ་ད་ཏེ་ཆུ་གིས་འཁྱགས་འབག་ནི་ལས་བཀག་དགོ་པ་ཅིན་རང་གི་ཉེན་སྲུང་དང་སྲུང་སྐྱོབ་འདི་རང་གི་སེམས་ལུ་རག་ལས་དགོ་ཟེར་དེ་སྦེ་བཤདཔ་ཨིན་པས་ཟེར་ཞུ་ནི། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་ལྕང་ང་རྡོ་རྗེ་གིས་སྙན་ཞུ་འབདཝ་ཨིན། གནམ་གཤིས་འགྱུར་བ་དང་ལ་ཁ་མཐོ་ས་ལས་ཕར་ཚལ་མ་དང་ཧོད་འདི་ཚུ་སྐྱེ་མི་དེ་གིས་རྩྭ་འབྲོག་དང་འབྲེལ་བའི་དཀའ་ངལ་ཚུ་ཐོན་དོ་ཡོདཔ་ཨིན་མས། ཏེ་མཁས་མཆོག་ཚུ་གིས་སླབ་མི་ནང་གནད་དོན་དེ་ལས་བརྟེན་ཏེ་གིས་སྦེ་མཇུག་ལས་མཇུག་སུ་ས་ཁ་མཐོ་ས་ལས་ཕར་རབས་ཆད་ནི་གི་སྐྱེ་ལྡན་རིགས་སྣ་ཚུ་བརྩིས་ཏེ་སྒོ་ནོར་སེམས་ཅན་ཚུ་ལུ་རྩྭ་དང་ཆག་གི་དཀའ་ངལ་ཚུ་ཐོན་ནི་གི་ཉེན་ཁ་ཡོད་ཟེར་ཨིན་མས། དེ་གིས་སྦེ་ལ་གང་སྲུང་གི་མི་ཚུ་གིས་འབྲེལ་ཡོད་དབང་འཛིན་ཚུ་ལུ་རྩྭ་འབྲོག་འཛིན་སྐྱོང་འབད་ནི་གི་དོན་ལས་ཐབས་ལམ་ཚུ་བཏོན་ནི་གི་ནང་ལུ་བརྩོན་ཤུགས་བསྐྱེད་དགོ་པའི་ཞུ་བ་འབདཝ་ཨིན་མས། ཏེ་གནད་དོན་དེ་ཡང་སྤ་རོ་ལུ་སྦེ་ཉིནམ་གསུམ་གྱི་རིང་ལུ་འགོ་འདྲེན་འཐབ་མི་རྒྱལ་ཡོངས་རྩྭ་འབྲོག་འཛིན་སྐྱོང་གི་གྲོས་བསྟུན་ཞལ་འཛོམས་ནང་ལུ་ལོ་རྒྱུས་ཐོན་ཏེ་ཡོདཔ་ད་ཞལ་འཛོམས་དེ་ཡང་ཁ་ཉིནམ་མཇུག་བསྡུ་ནུག། ཞལ་འཛོམས་དེ་ནང་འབྲེལ་ཡོད་ལས་སྡེ་དང་ས་གནས་གཞུང་དེ་ལས་ལ་གང་སྲུང་མི་གི་མི་སྡེ་ནང་ལས་མི་ངོམ་60་མ་ལངམ་ཅིག་གིས་གྲལ་ཁར་གཏོགས་ནུག། དེ་སྒང་ཁོང་ཆ་ཁྱབ་ཀྱིས་རྩྭ་འབྲོག་ཚུ་འཛིན་སྐྱོང་འབད་ནི་ནང་གཙུག་སྡེ་ཚུ་གི་བར་ན་མཉམ་འབྲེལ་འབད་ནི་གི་ཐད་ཁར་ཁྱད་པར་ཆགས་ཏེ་ཡོད་པའི་སྐོར་ལས་གྲོས་བསྡུར་ཚུ་འབད་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱིས་ཆུའི་རྐ་འཛིན་སྐྱོང་དང་ཉེན་སྲུང་འབད་ནི་དེ་ལས་སྔོ་སྨན་ཚུ་ཡར་དྲག་གཏང་ནི་དང་སྐྱེ་ལྡན་རིགས་སྣ་ཚུ་སྲུང་སྐྱོབ་འབད་ནི་སྒོ་ནོར་གྱི་ཐོན་སྐྱེད་དང་ལ་གང་སྲུང་མི་གི་ལམ་སྲོལ་ཡར་དྲག་གཏང་ནི་དེ་བཟུམ་སྦེ་ལྟ་བཤལ་ཡར་དྲག་གཏང་ནི་གི་གནད་དོན་ཚུ་ངོས་འཛིན་འབད་ནུག། ཞལ་འཛོམས་དེ་ནང་གྲལ་ཁར་གཏོགས་མི་ཚུ་གིས་མཉམ་འབྲེལ་མེད་མི་དང་ཡུན་བརྟན་གྱི་མ་དངུལ་མེད་མི་ཚུ་གི་སྐོར་ལས་བཤད་དེ་ཡོདཔ་ཨིན་མས། ཀླའི་མེཊ་ཅེནཇ་ནང་ལུ་ཨ་ནཱ་ལུ་ཏེ་ཉེན་ཁ་འདུག་ཟེར་ཞུ་ནི་ཨིན་ལགས། ལ་དྭགས་སྡོད་མི་གི་ཏེ་སེམས་ཅན་འདི་ཚུ་ཏེ་ད་བཟའ་ནི་འཐུང་ནི་བཟའ་སའི་གི་ས་གོ་མེདཔ་འགྱོ་ནི་མས་ཟེར་ཞུ་ནི་ཨིན། ཏེ་གཉིས་པ་ཟེརཝ་ད་ལུ་ང་བཅས་ར་ལུ་འཛིན་སྐྱོང་ལེགས་ཤོམ་སྦེ་མ་འབདཝ་ད་ཅིག་འབད་བ་ཅིན་ང་བཅས་ཤིང་གི་ཏེ་ཚད་གཞི་འདི་ཡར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 ་འཛེགས་འགྱོཝ་མས་པ་ལགས། དེ་ལས་ཁཝ་འདི་ཚུ་ཡང་ཡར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 ་ཞུ་འགྱོ་སྟེ་གིས་སྦེ་དེ་ལས་དེ་བཟུམ་སྦེ་ང་བཅས་ར་གི་ལ་དྭགས་མི་སེར་དང་ཏེ་སེམས་ཅན་འདི་ཚུ་མ་ཐལ་བའི་སྒང་ལས་ཏེ་ད་ལྟོ་ཚུན་ཚོད་ང་བཅས་ར་གི་འཛིན་སྐྱོང་འབད་སྡོད་མི་གི་སེམས་ཅན་འདི་ཚུ་ཡང་མེདཔ་འགྱོ་ནི་གི་ཉེན་ཁ་འདུག་ཟེར། ལྷན་ཁག་གི་བར་ན་གི་ལམ་ལུགས་འདི་ཚུ་ཡང་ག་དེ་སྦེ་འབྲེལ་བ་འདུག་ག་ལགས། དཔེ་སྦེ་ཞུ་བ་ཅིན་ད་སྒོ་ནོར་ལས་ཁུངས་ཀྱི་ཁ་ཐུག་ལས་འབད་བ་ཅིན་ང་བཅས་རྩྭ་འབྲོག་འདི་ཡར་རྒྱས་གཏང་དགོ་ཟེར་གསུངམ་མས་པ་ལགས། རྩྭ་འབྲོག་འདི་ཡར་རྒྱས་གཏང་དགོ་པ་ཅིན་ད་ང་བཅས་ར་གི་ཨེ་ཏོ་མེ་ཏོ་གི་ཤིང་ཆུང་ཀུ་འདི་ཚུ་ལགས། བ་ལུ་སུ་ལུ་གི་ཤིང་ཆུང་ཀུ་འདི་ཚུ་འཛམ་ང་བཅས་ཀྱི་ཉེན་སྲུང་དང་ལྡན་པའི་མེ་བཏང་ནི་ཚུ་གི་ལམ་ལུགས་ཚུ་འབད་འབད་ཏེ་རྩྭ་འབྲོག་འདི་ཡར་རྒྱས་གཏང་དགོ་པས་གསུངམ་མས་པ་ལགས། སྒོ་ནོར་གྱི་ཁ་ཐུག་ལས་འབད་བ་ཅིན། ད་ཨ་ནི་གསུངམ་ད་ལུ་ཨ་ནི་ལམ་སྟོན་དང་འཁྲིལ་ཏེ་གིས་སྦེ་ལཱ་འབད་འགྱོ་བ་ཅིན་ང་བཅས་ལུ་ནགས་ཚལ་ལས་ཁུངས་ཀྱི་ཁ་ཐུག་ལས་ང་བཅས་ལུ་ཉེས་བྱ་དང་ཉེས་ཁྲིམས་ཚུ་ཕོག་ནི་གི་ཉེན་ཁ་འདུག་ཟེར་ཞུ་ནི་ལགས། ད་ཨ་ནི་ལམ་ལུགས་དང་སྲིད་བྱུས་འདི་ཚུ་ད་ཨ་ནི་ཚུ་འབྲེལ་བ་ཡོད་པའི་གི་ལས་ཁུངས་དང་ལས་སྡེ་ཚུ་བསྟུན་གྲོས་འབད། ལ་ལུ་ཅིག་ནང་ལུ་ནོར་ཉུང་ཀུ་རྩྭ་འབྲོག་མངམ། ལ་ལུ་ཅིག་ནང་ལུ་ནོར་མངམ་རྩྭ་འབྲོག་ཉུང་ཀུ། ད་ཨ་ནི་བཟུམ་སྦེ་འདུག། ད་ཨ་ནི་ཚུ་ག་ར་ང་བཅས་ར་ཏེ་ད་ས་གནས་གཞུང་གི་ཚུ་དང་གཅིག་ཁར་བསྟུན་གྲོས་འབད་ཞིནམ་ད་ལེགས་ཤོམ་སྦེ་ར་ཏེ་གྲོས་བསྟུན་འབད་འབད་བཟོ་དོ་འདྲཝ་ཅིག་འབད་བ་ཅིན་ཏེ་དགོ་མི་འདི་ལུ་ནུས་ལྡན་ཐོབ་ཚུགས་ནི་མས་ཟེར། ཏེ་ཨ་ནི་ཅིག་ད་རིས་ང་བཅས་ནཱ་གི་ཞལ་འཛོམས་ནང་ལས་ང་བཅས་ལུ་ཨ་ནི་བཟུམ་མའི་གི་ཏེ་གོ་བ་བརྡ་སྤྲོད་འདི་ཚུ་ཡང་ང་བཅས་ལུ་ལེགས་ཤོམ་སྦེ་ཐོབ་ཅི། ཏེ་ང་བཅས་ར་གི་སེམས་ཁར་ཡོད་མི་འདི་ཚུ་ལ་གང་སྲུང་ལུ་སྟབས་བདེཝ་མ་བདེཝ་འདི་ཚུ་ཡང་ཏེ་ག་ར་ད་རིས་ནཱ་ལུ་འབྲེལ་གཏོགས་ཡོད་པའི་གི་ལྷན་ཁག་གི་ཏེ་མི་འདི་ཚུ་ག་ར་ནཱ་ལུ་འདུག། ཏེ་ཁོང་ལུ་ང་བཅས་ཀྱིས་ད་རིས་བསམ་འཆར་འདི་ཚུ་ཁོང་ལུ་བཀོད་ཚུགས་ཅི་ཟེར་ཞུ་ནི་ལགས། ཏེ་ཡར་ལ་ཁ་ལུ་བཞུགས་མི་གི་གྱངས་ཁ་འདི་ཏེ་མར་ཕབ་འགྱོ་དོ་ཅིག་འབད་བ་ཅིན་གཅིག་འདི་ང་བཅས་ར་དང་ཕུ་གི་ལམ་སྲོལ་བཟང་པོ་འདི་ཚུ་མར་ཉམས་འགྱོ་སྦེ་འགྱོ་ནི་གི་ཉེན་ཁ་ཡང་འདུག་ཟེར། གཉིས་ཟེརཝ་ད་ལུ་ང་བཅས་ར་གི་ས་གོ་འདི་ཚུ་ཏེ་དང་ཕུ་ཕམ་སྡོད་ས་སྡོད་མི་གི་ས་གོ་འདི་ཚུ་བདག་འཛིན་འབད་ཏེ་འཛིན་སྐྱོང་འབད་འབད་ནི་ནང་ལུ་ཡང་ཏེ་སྟབས་མ་བདེཝ་འདུག་ཟེར་ཞུ་ནི། སོ་དེ་ཡང་དུས་ཀྱི་དེང་སང་གི་འགྱུར་བ་དང་འཁྲིལ་ཏེ་གིས་སྦེ་ཏེ་མཐུན་རྐྱེན་འདི་ཚུ་མ་ཐོབ་ཐོབ་སྦེ་སྤྲོད། ཡར་ལ་གང་སྲུང་ལས་བརྟེན་མི་གི་འོང་འབབ་འདི་ཚུ་ཏེ་ང་བཅས་ཀྱིས་བཟོ་ནི་གི་གོ་སྐབས་དང་དེ་ལས་ཨ་ནི་ཚུ་སྤྲོད་དེ་གིས་སྦེ་ཏེ་ཁོང་གི་འཚོ་བ་གི་གནས་སྟངས་འདི་ཏེ་ལེགས་ཤོམ་སྦེ་ར་འབད་བ་ཅིན་ཏེ་ཁོང་ཡང་ཏེ་སྡོད་ཚུགས་ནི་གི་གོ་སྐབས་སྦེ་ཏེ་དེ་སྦེ་མཇལ་ཡི་ཟེར་ཞུ་ནི། ཏེ་སྒོ་ནོར་ལས་ཁུངས་དང་རྒྱལ་ཡོངས་ས་ཆ་ལྷན་ཚོགས་ཀྱིས་མགྱོགས་པ་ར་རྩྭ་འབྲོག་གི་གནས་སྟངས་ཉམས་འགྱོ་མི་ཚུ་བརྟག་ཞིབ་འབད་ནི་ཨིན་མས། ག་དེམ་ཅིག་ཏེ་ཅིག་མེདཔ་འགྱོ་ནུག་ག་ང་བཅས་དང་པ་ཉམས་བཅོས་འབད་དགོཔ་ང་བཅས་ཀྱིས་དེ་ནང་ལུ་ད་ཡར་རྒྱས་གཏང་དགོཔ་ག་ཅི་འདུག་ག། ཨ་ནི་འདི་ཚུ་ག་ར་ང་བཅས་ད་ལྟོ་ས་ཁྲ་ནང་ལུ་བཀོད་ཞིནམ་ལས་ཏེ་ཡར་ས་ཆ་ལྷན་ཁག་དང་ང་བཅས་སྒོ་ནོར་ལས་ཁུངས་འབྲེལ་བ་ཡོད་མི་གི་ལས་སྡེ་ག་ར་གཅིག་ཁར་བསྡོམས་ཞིནམ་ལས་ང་བཅས་ཨ་ནི་རྐྱབ་ནི་འབད་དོ་ཟེར་ཞུ་ནི་ཨིན་ལགས། དེ་ལས་གཉིས་པ་ལུ་ང་བཅས་ར་མི་སེར་གྱི་སྦྱོང་བརྡར་ཨ་ནི་ང་བཅས་ལུ་སྦྱོང་བརྡར་འབད་དགོ་པས་ལགས། ཨ་ནི་འདི་ནང་ལས་ཐོན་མི་གི་ཏེ་ད་ཁེ་ཕན་འདི་ཚུ་ང་བཅས་ཀྱི་རྒྱལ་ཁབ་ལུ་ད་ཚོང་འབྲེལ་འཐབ་བཏུབ་མི་གི་ཏེ་ག་ཅི་ར་འདུག་ག། ཨ་ནི་ཚུ་ང་བཅས་ཀྱིས་ད་ལྟོ་རྩིས་བལྟ་དོ་ཟེར་ཞུ་ནི་ཨིན། ཏེ་གོ་བསྡུར་ཞལ་འཛོམས་འདི་རྒྱལ་ཡོངས་ས་ཆ་ལྷན་ཚོགས་དང་སྒོ་ནོར་ལས་ཁུངས་ཀྱིས་མ་དངུལ་དང་ཁྱད་རིག་གི་རྒྱབ་སྐྱོར་ཚུ་རྒྱལ་སྤྱིའི་གངས་ལྗོངས་གོང་འཕེལ་ལྟེ་བ་ལས་བརྟེན་ཏེ་འགོ་འདྲེན་འཐབ་ནུག། ད་རེས་རྫོང་ཁག་11གི་ལ་ཁ་མཐོ་ས་ལས་ཕར་སྡོད་མི་ཁྱིམ་གུང་པ་850ལྷགཔ་ཅིག་གིས་ལག་ལེན་འཐབ་མི་རྩམ་གྲོ་ཨེ་ཀར་ས་ཡ་གཅིག་དང་འབུམ་གསུམ་ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། ཐིམ་ཕུག་རམ་ཏོག་ཏོ་ལུ་ཡོད་པའི་འབྲུག་ཚོང་འབྲེལ་ལས་འཛིན་གྱིས་ས་སྣུམ་བླུག་སའི་གི་ས་གོ་ནང་ལས་ཌི་ཟེལ་གྱི་ས་སྣུམ་བླུག་མི་དེ་གིས་སྣུམ་འཁོར་མེདཔ་ཐལ་ཡོད་པའི་སྐོར་ལས་བཟོ་གྲྭ་ཚོང་འབྲེལ་དང་ལག་གཡོག་ལྷན་ཁག་གིས་དོ་འགྲན་དང་ཉོ་སྤྱོད་དབང་འཛིན་གྱི་ཡིག་ཚང་ནང་ལུ་ཉོག་བཤད་བཀོད་མི་ཚུ་ཐོན་ནུག། ཏེ་དོ་འགྲན་དང་ཉོ་སྤྱོད་དབང་འཛིན་དང་འཁྲིལ་བ་ཅིན་ས་སྣུམ་དང་འབྲེལ་བའི་གི་སྟབས་མ་བདེཝ་དེ་ཡང་སྤྱི་ཟླ་འདི་གི་སྤྱི་ཚེས་13གྱི་ཚེ་སྣུམ་འཁོར་ནང་ས་སྣུམ་བླུག་མི་ཚུ་ལུ་ཐོན་ཏེ་ཡོདཔ་ཨིན་མས། ཉོག་བཤད་དེ་ལྷོད་པའི་གི་ཤུལ་ལུ་དབང་འཛིན་གྱི་ཁ་ཐུག་ལས་ཞིབ་དཔྱད་ཚུ་ཡང་འབད་ནུག། ཏེ་དེ་ཁར་འབྲུག་ཚོང་འབྲེལ་ལས་འཛིན་གྱི་འགོ་དཔོན་ཚུ་གིས་ཌི་ཟེལ་གྱི་མཛོད་ཁང་ཅིག་གི་ཁབ་ཏོ་ནང་ལས་ཆུ་འཛུལ་ཏེ་ཡོདཔ་སྦེ་སླབ་པའི་ཤུལ་ལུ་སྟབས་མ་བདེཝ་དེ་དེ་ཚེ་ར་སེལ་ཡོདཔ་ཨིན་མས། ཏེ་ཨིན་རུང་དོ་འགྲན་དང་ཉོ་སྤྱོད་དབང་འཛིན་གྱིས་འབྲུག་ཚོང་འབྲེལ་ལས་འཛིན་ལུ་ཉེས་བྱ་ཚུ་མ་བཀལ་ནི་སྦེ་ཐག་བཅད་དེ་ཡོདཔ་ད་སྣུམ་འཁོར་མེདཔ་ཐལ་མི་ཚུ་བཅོ་ཁ་རྐྱབ་དོ་ཡོདཔ་མེདཔ་ལྟ་རྟོག་འབད་དོ་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་འབྲུག་ཚོང་འབྲེལ་ལས་འཛིན་གྱིས་སྣུམ་འཁོར་ཁལ་སྐོར་ཆ་ཅིག་བཅོ་ཁ་རྐྱབ་སྟེ་ཡོདཔ་མ་ཚད་ད་རུང་ར་སྣུམ་འཁོར་གཉིས་བཅོ་ཁ་རྐྱབ་པའི་བསྒང་ར་འདུག། ཏེ་དེ་དང་གཅིག་ཁར་དོ་འགྲན་དང་ཉོ་སྤྱོད་དབང་འཛིན་གྱིས་སྣུམ་འཁོར་གྱི་ཇོ་བདག་ཚུ་ལུ་སྣུམ་འཁོར་ཚུ་བཅོ་ཁ་རྐྱབ་ཚར་བའི་གི་ཤུལ་ལུ་ད་རུང་ར་སྟབས་མ་བདེཝ་ཚུ་ཅོག་འཐདཔ་སྦེ་ཐོན་པ་ཅིན་ཉོག་བཤད་བཀོད་དགོཔ་སྦེ་སླབ་ནུག། ཏེ་གནད་དོན་དེ་གི་སྐོར་ལས་འབྲུག་ཚོང་འབྲེལ་ལས་འཛིན་གྱི་འགོ་དཔོན་ཚུ་དང་གཅིག་ཁར་འབྲེལ་བ་འཐབ་ནི་གི་དཔའ་བཅམ་ཡོད་རུང་འཐབ་མ་ཚུགས་པས། ད་གནས་ཚུལ་ཚུ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། འབྲུག་ཚོང་འབྲེལ་ལས་འཛིན་གྱིས་གཞན་མི་རྒྱལ་ཁབ་ཚུ་དང་གཅིག་ཁར་མཉམ་འབྲེལ་འབད་ནི་གི་དོན་ལས་ཁ་ཙ་ཊར་ཀི་གི་མཁའ་འགྲུལ་དང་གཅིག་ཁར་ལུ་ཤོག་འཛིན་གྱི་ལམ་ལུགས་ཅིག་སྒོ་འབྱེད་འབད་ནུག། ལ་གངས་སྲུང་མི་མི་ཚུ་གིས་འབྲེལ་ཡོད་དབང་འཛིན་ཚུ་ལུ་རྩམ་གྲོ་འཛིན་སྐྱོང་འབད་ནི་གི་དོན་ལས་ཐབས་ལམ་ཚུ་སྟོན་ནི་གི་ནང་ལུ་བརྩོན་ཤུགས་བསྐྱེད་དགོ་པའི་གི་ཞུ་བ་འབདཝ་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་དང་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ཡང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་བདུན་པའི་གི་ཚེས་11གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟང་པའི་ཁར་ཀླུ་ཐེབས་ཡང་ཡོདཔ་ལས་ཀླུ་མཆོད་ནི་དང་ཀླུའི་བུམ་གཏེར་བཙུགས་ནི་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་རྟེན་འབྲེལ་རྩིས་ནི་སྨན་སྦྱོར་ནི་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཐག་རིང་ས་ལུ་ལམ་འགྲུལ་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་གསོན་གཤིན་གྱི་མོ་རྩིས་བལྟ་ནི་དང་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དེ་ལས་ཉི་མ་ཆུ་ཚོད་2དང་སྐར་མ་49ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བདུན་པའི་གི་ཚེས་12གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཡིག་ཚང་རྩིས་སྤྲོད་ལེན་འབད་ནི་དང་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་དང་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ལུ་དང་ཉི་མ་ཆུ་ཚོད་12དང་སྐར་མ་25ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་། གཟིགས་ཏེ་ར་བཞུགས་གནང་ཟེར་ཞུ་གེ། བཀའ་དྲིན་ཆེ། བྱ་རོག་སྒང་ལྷ་ཁང་ཉམས་གསོའི་ལས་འགུལ་གྱི་གསལ་བསྒྲགས་འབད་མི་ནང་ཐིམ་ཕུག་ཁོངས་སུ་མཆོད་རྟེན་ལུ་སྦེ་རང་ཟླ་བདུན་པའི་ཚེས་19། སྤྱི་ཟླ་བརྒྱད་པའི་སྤྱི་ཚེས་29ལས་སྤྱི་ཟླ་དགུ་པའི་སྤྱི་ཚེས་3ཚུན་དབང་འདུས་ཕོ་བྲང་བྱ་རོག་སྒང་ལྷ་ཁང་གི་ནང་རྟེན་ཞབས་དྲུང་རིན་པོ་ཆེའི་ཕྱག་བཟོ་ངོ་མ་ཅིག་ཨིན་མི་ཏོག་གིས་བཞེངས་ཡོད་པའི་ཞབས་དྲུང་རང་འདྲ་མའི་སྐུ་འདྲ་གིས་གཙོས་པའི་གཞན་རྩ་ཅན་གྱི་ནང་རྟེན་ཆ་ཚང་ཅིག་དད་ཅན་མི་མང་ཡོངས་ལུ་མཇལ་ཁ་གནང་ནི་ཨིནམ་ད་དེའི་སྐབས་རྒྱལ་ཁབ་ཀྱི་སྐུ་རིམ་འབྱུང་བ་བཞིའི་ཉེན་ཚབས་བཟློག་ཐབས་དང་རང་སོའི་འགལ་རྐྱེན་བར་ཆད་ཞི་ཐབས་ལུ་ཉིན་གྲངས་དྲུག་གི་རིང་སྐྱབས་རྗེ་རྗེ་མཁན་མཆོག་གིས་མཛད་ཡོད་པའི་གསང་སྦས་བཀྲ་ཤིས་རེ་སྐོང་གི་བསང་མཆོད་དང་སྐྱབས་རྗེ་རྒྱས་པ་ཚུ་ཡང་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་ཕྱག་དང་སྐོར་ར་གནང་བར་བྱོན་གནང་ཟེར་ལས་རིམ་འགོ་འདྲེན་པ་གིས་ཞུ་བ་ཕུལཝ་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གློག་དང་འབྲེལ་བའི་བཟོ་རིག་འགོ་དཔོན་དང་ཡན་ལག་འགོ་དཔོན་འཕྲུལ་རིགཔ་དང་ཨ་ལོ་གཅེས་སྐྱོང་པའི་གི་དོན་ལུ་ས་སྟོང་ཚུ་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་དང་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bpc.bt ནང་ལུ་གཟིགས་གནང་ཟེར་ཨིན་མས། སྒྲོལ་མ་འོད་ཟེར་མཁའ་ཁྱབ་གླིང་ཆོས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་སངས་རྒྱས་ཀྱི་བསྟན་པ་དང་སེམས་ཅན་ལྷག་པར་དུ་མི་དབང་ཡབ་མེས་སྲས་གསུམ་སྐུ་ཚེ་ཞབས་པད་བརྟན་ཐབས་དང་རྒྱལ་ཁབ་ཀྱི་ཞི་བདེ་ལུ་དམིགས་ཏེ་བུམ་ཐང་བྱམས་པ་ལྷ་ཁང་ནང་ལུ་སྦེ་སྒྲོལ་མ་ས་ཡ་ཆེན་མོ་ཐེངས་18པ་འདི་རང་ཟླ་བདུན་པའི་གནམ་གང་ལས་རང་ཟླ་བརྒྱད་པའི་གི་ཚེས་8ཚུན་པད་ཚལ་གླིང་གྲྭ་ཚང་གི་དབུ་བཞུགས་ཐོག་གནང་ནི་ཨིནམ་ད་ཚེས་8ལུ་སྒྲོལ་མ་21གི་མཐོང་གྲོལ་ཆེན་མོ་མཇལ་ཁ་གནང་སྟེ་ཚོགས་འཁོར་དང་བཅས་གྲོལ་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་ཚོང་འབྲེལ་ལས་འཛིན་གྱིས་སྤྱི་ཟླ་གསུམ་པའི་ནང་འགོ་འདྲེན་འཐབ་ཡོད་པའི་Toyota Dream Car Art Contest ནང་ལུ་བཅའ་མར་གཏོགས་གནང་མི་ཡོངས་ལུ་བཀའ་དྲིན་དགའ་ཚོར་ཕུལཝ་ཨིན་མས། དེ་དང་གཅིག་ཁར་ཐིམ་ཕུག་དཔལ་སྐྱིད་སློབ་གྲྭའི་ནང་ལས་སློབ་རིམ་དང་པའི་སློབ་ཕྲུག་ཨ་བྷི་ཡན་པར་དཱན་ལུ་ཡང་དབྱེ་ཁག་དང་པའི་ནང་ལས་མཐའ་དཔྱད་འགྲན་བསྡུར་ནང་ཧེ་མའི་དྲག་ཤོས་ཀྱི་གསོལ་རས་ཡུ་ཨེསི་ཌོ་ལར་3000ཐོབ་ཡོད་མི་ལུ་བཀྲ་ཤིས་བདེ་ལེགས་ཡོད་ཟེར་མས། Touch from Heaven གིས་བཟོ་སྐྲུན་འབད་ཡོད་མི་འབྲུག་ཌི་ཊར་ཇེནཊ་འདི་གིས་གྱོན་ཆས་ཀྱི་རིགས་འཁྱུ་འཁྱུ་བའི་སྐབས་འབག་ག་འབོར་ཆེ་ཏོག་ཏོ་སྦེ་ཐོན་ཏེ་ཧིང་སངས་ས་འཁྱུཝ་མ་ཚད་དྲིམ་ཡང་ཞིམ་ཏོག་ཏོ་ཡོདཔ་ཨིནམ་ལས་ག་ར་གིས་འབྲུག་ཌི་ཊར་ཇེནཊ་གླང་ལེབ་ཆེ་འདི་ལག་ལེན་འཐབ་གནང་། ད་རེས་ནངས་པ་འབྲུག་ཌི་ཊར་ཇེནཊ་ཀེ་ཇི་5ཉོ་བ་ཅིན་ཆུ་གཞོང་གཅིག་དང་ཀེ་ཇི་2ཉོ་བ་ཅིན་བ་ཀེཊ་གཅིག་སྟོང་པ་སྦེ་ཐོབ་ཚུགས། བཞེད་དོན་ཡོད་མི་ཚུ་གིས་འབྲེལ་བ་འཐབ་གནང་། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་གཞུང་གི་བཀོད་རྒྱ་བཞིན་དུ་གོབ་ཊེཀ་དང་གཞན་མི་འབྲེལ་ཡོད་ལས་ཚབ་ཚུ་དང་མཉམ་འབྲེལ་འབད་དེ་སྒྲིང་ཁྱིམ་དང་གཞི་རྟེན་ས་དང་ཁྲལ་དེ་ལས་གཞན་མི་མཐུན་རྐྱེན་ཚུ་གི་དོན་ལུ་འབྲེལ་མཐུན་རིམ་ལུགས་གཞི་བཙུགས་འབད་དོ་ཟེར་མས། ལྷན་ཁག་གིས་ཁྲོམ་ཚོགས་ཀྱི་ས་གནས་64དེ་ཅིག་ནང་འགྱོ་ཞིནམ་ལས་གནས་སྡུད་ཚུ་བསྡུ་ལེན་འབད་དེ་སྒྲིང་ཁྱིམ་ཚུ་གི་ཐོ་བཀོད་འབད་འོང་ཟེར་ཨིནམ་ད་ད་ལྟོ་འབད་བ་ཅིན་ཐིམ་ཕུག་དང་སྤ་རོ་དེ་ལས་ཕུན་ཚོགས་གླིང་ཚུ་ནང་ལུ་བསྡུ་ལེན་འབད་ནི་འགོ་བཙུགས་ཡི་ཟེར་མས། དེ་གི་དོན་ལུ་གསང་ཡིག་གཉིས་སྦེ་ལག་ལེན་འཐབ་ནི་དང་དེ་ཡང་ཞབས་ཏོག་མཐིལ་ཕྱིན་གྱི་དོན་ལུ་རྒྱལ་ཁབ་ནང་འཁོད་ཀྱི་སྒྲིང་ཁྱིམ་དང་ཁང་མིག་ཐོ་བཀོད་འབད་ནི། དགོས་མཁོ་དང་བསྟུན་མི་མང་ལས་ཚབ་ཚུ་གིས་སི་ཀེན་འབད་དེ་གསང་ཡིག་ལག་ལེན་འཐབ་སྟེ་རང་སོའི་ཁ་གསལ་ཐོ་བཀོད་འབད་ནི། དངོས་སུ་སྦེ་རེ་རེ་བཞིན་དུ་གྲངས་རྩིས་འབད་མི་དགོ་ནི་ཐབས་ལུ་ས་གནས་དང་སྒྲིང་ཁྱིམ་དེ་ལས་ཁང་མིག་གྲངས་ཀ་གསལ་སྟོན་འབད་ནི། དེ་ལས་འབྲེལ་མཐུན་རིམ་ལུགས་འདི་ཡར་དྲག་གཏང་ཐབས་ལུ་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ལྷན་ཁག་དང་ས་གནས་གཞུང་དེ་ལས་བདེ་སྲུང་ཡིག་ཚང་ཚུ་དང་མཉམ་འབྲེལ་མཛད་གནང་ཟེར་ཨིནམ་ད་ལས་བྱེདཔ་ཚུ་གིས་སྒོ་བསྡམས་བཞག་པའི་སྒྲིང་ཁྱིམ་ཚུ་གི་དོན་ལུ་འབྲེལ་མཐུན་མི་འབད་ནི་ཨིན་རུང་དེ་ནང་ལུ་ཀིའུ་ཨར་ཀོཌ་ཚུ་སྦྱར་བཞག་འོང་ཟེར་མས། ག་དེམ་ཅིག་སྦེ་སྒྲིང་ཁྱིམ་ཚུ་ནང་ལུ་ཀོཌ་མེད་མི་དང་ཡང་ན་གནས་སྡུད་བསྡུ་ལེན་འབད་མ་ཚུགས་པར་ཡོད་པ་ཅིན་གཤམ་འཁོད་ཀྱི་མི་ངོམ་ཚུ་དང་འབྲེལ་བ་འཐབ་གནང་ཟེར་མས། ཐིམ་ཕུག་རྫོང་ཁག་དང་ཐིམ་ཕུག་ཁྲོམ་སྡེ་ནང་ཨིན་པ་ཅིན་བྷ་ཝ་ན་ཆེ་ཏྲི་དང་གཅིག་ཁར་bchetri@moit.gov.bt དང་སྤ་རོ་དང་ཧཱ་དེ་ལས་སྤུ་ན་ཁ་ལུ་ཨིན་པ་ཅིན་ཀུན་ལེགས་དབང་རྒྱལ་དང་གཅིག་ཁར་kwangyal@moit.gov.bt དང་དབང་འདུས་དང་མགར་ས་ཆུ་ཁ་བསམ་རྩེ་དེ་ལས་ཕུན་ཚོགས་གླིང་ཁྲོམ་སྡེ་ནང་འབད་བ་ཅིན་ཉི་མ་འོད་ཟེར་བསྟན་འཛིན་དང་གཅིག་ཁར་nytenzin@moit.gov.bt དེ་ལས་བུམ་ཐང་དང་གསར་སྤང་དགེ་ལེགས་ཕུག་ཁྲོམ་སྡེ་དང་ཀྲོང་གསར་རྩི་རང་དེ་ལས་དར་དཀར་ན་ལུ་འབད་བ་ཅིན་ཡེ་ཤེས་དངོས་གྲུབ་དང་གཅིག་ཁར་ynyidrup@moit.gov.bt བསམ་གྲུབ་ལྗོངས་མཁར་དང་བཀྲ་ཤིས་སྒང་དེ་ལས་ལྷུན་རྩེ་དང་པདྨ་དགའ་ཚལ་ལུ་འབད་བ་ཅིན་སངས་རྒྱས་རིག་འཛིན་དང་གཅིག་ཁར་srinzin@moit.gov.bt མཇུག་ར་བཀྲ་ཤིས་གཡང་རྩེ་དང་གཞལམ་སྒང་དེ་ལས་མོང་སྒར་ལུ་འབད་བ་ཅིན་ཁེམ་ལཱལ་ཆེ་ཏྲི་དང་གཅིག་ཁར་klchetri@moit.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་འབདཝ་ལས་ས་གནས་གཞུང་གིས་གནས་སྡུད་བསྡུ་ལེན་གྱི་དོན་ལུ་ཚེས་གྲངས་དང་ས་གོ་ཚུ་གི་སྐོར་ལས་བརྡ་སྐུལ་འབད་ནི་ཨིནམ་ལས་ཞབས་ཏོག་འདི་ཚུ་ཆུད་ཟོས་མ་བཏང་བར་ག་ར་གིས་དྭངས་གསལ་གྱི་སྒོ་ལས་གནས་སྡུད་ཚུ་བྱིན་ཏེ་བཀའ་དྲིན་བསྐྱང་གནང་ཟེར་ཨིནམ་ད་ཀོཌ་སྦྱང་དོར་ཤོར་བ་ཡང་ན་རིམ་ལུགས་འདི་མ་བཏུབ་པ་ཅིན་www.zisha.bt ནང་ལུ་འགྱོ་སྟེ་ཀོཌ་ཚུ་དབྱེ་ཞིབ་འབད་གནང་ཟེར་ཞུ་བ་འབདཝ་ཨིན་མས། དགེ་ལེགས་ཕུག་དབྱིག་ཕྱུག་ལུང་ཕྱོགས་གཙོ་བསྟེན་སྨན་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དགེ་ལེགས་ཕུག་དབྱིག་ཕྱུག་ལུང་ཕྱོགས་གཙོ་བསྟེན་སྨན་ཁང་གི་གསོ་བའི་ཞབས་ཏོག་གི་ཚ་རིམ་སྨན་དཔྱད་ཁང་རྙིངམ་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་19ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་12དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་17846433དང་ཡང་ན་chonyi@health.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་ད་རེས་ཁམས་ཅིག་ཁར་བོད་ལྷ་ས་ལུ་གནས་སྐོར་སྡེ་ཚན་ཅིག་འཁྱིད་དེ་མཐར་འཁྱོལ་ཅན་གྱི་གྲུབ་འབྲས་བྱུང་སྟེ་ལོག་འབྲུག་ལུ་ལྷོད་ཡོད་བཞིན་དུ་ད་རུང་སྤྱི་ཟླ་10པའི་ནང་ལུ་ཉིན་གྲངས་20གི་རིང་ལུ་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་176དང་776དང་7735གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་གྱི་སྐབས་ལུ་བཟའ་འཐུང་དང་སྡོད་སའི་ཞབས་ཏོག་ཚུ་ཡང་ག་ནི་བ་ལེགས་ཤོམ་སྦེ་ར་ཕུལ་དོ་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བདེ་བ་ཐང་དང་བསམ་གྲུབ་ཆོས་གླིང་གི་བར་ན་ཡོད་པའི་བསམ་གྲུབ་ཆོས་གླིང་གཙང་ཆུ་མཐའ་མའི་ཟམ་འདི་སྤྱི་ཟླ་8པའི་སྤྱི་ཚེས་29ལས་སྤྱི་ཟླ་9པའི་སྤྱི་ཚེས་11ཚུན་ཉམས་བཅོས་ཀྱི་ལཱ་ཚུ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་དང་ག་ར་གི་དོན་ལུ་སྟབས་བདེ་ཐབས་ལུ་གནས་སྐབས་ཅིག་གི་དོན་ལུ་ལམ་འདི་ལས་འགྲོ་འགྲུལ་འཐབ་མི་བཅུག་ཟེར་ཨིན་མས། ཨིན་རུང་སློབ་གྲྭ་ནང་ལུ་འགྱོ་མི་ཨ་ལུ་ཚུ་གི་དོན་ལུ་གཤམ་འཁོད་ཀྱི་དུས་ཚོད་དང་བསྟུན་ལམ་བཏང་འོང་ཟེར་ཨིནམ་ད་ག་ར་གིས་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། Tenzin Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་སི་ཨོ་ཨི་དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲུལ་རིག་པ་བཞི་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཏེ་ཞུ་ཡིག་ཚུ་གློག་འཕྲིན་ཁ་བྱང་bbclhr2023@gmail.com ནང་ལུ་བཏང་རུང་བཏུབ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བུམ་ཐང་སྡེ་བཞི་གི་གཡུས་འདི་སྔོན་དུས་རབས་8པ་དེ་ཅིག་ཁ་ལས་སློབ་དཔོན་པདྨ་འབྱུང་གནས་ཀྱིས་བྱིན་གྱིས་བརླབས་གནང་མི་གི་སྦས་ཡུལ་ཨིན་པའི་ཁར་གུ་རུ་རིན་པོ་ཆེ་གི་རྣམ་སྤྲུལ་གཏེར་ཆེན་གྱི་རྒྱལ་པོ་གཏེར་སྟོན་པདྨ་གླིང་པ་དུས་རབས་15པའི་ནང་བྱོན་ཏེ་བུམ་ཐང་སྡེ་བཞི་གི་ལུངམ་ག་ར་ཞབས་ཀྱིས་བཅགས་བྱིན་གྱིས་བརླབས་པའི་གི་ས་གཞི་ཅིག་ཨིན་མས། ཏེ་གཏེར་ཆེན་པདྨ་གླིང་པ་གིས་འབྲུག་རྒྱལ་ཁབ་ནང་ཆོས་དང་ལམ་སྲོལ་ག་ཅི་གི་ཐད་ལས་འབད་རུང་གཞི་བཙུགས་མཛད་ཡོད་མི་ལུ་མ་ཉམས་པར་ད་ལྟོ་གི་བར་ན་ཡང་བུ་སློབ་ཚུ་གིས་ཉམས་ལེན་ལུ་གཙོ་བོ་བཏོན་ཏེ་ར་ཡོདཔ་ཨིན། དེ་ལས་ལྷ་བླ་མའི་ལུང་བསྟན་དང་འཁྲིལ་ཏེ་གཏེར་སྟོན་པདྨ་གླིང་པ་སྐུ་ཕྲེང་11པ་གསུང་སྤྲུལ་རིན་པོ་ཆེ་གི་སྐྱབས་འཛིན་གྱི་འོག་ལུ་ཟུར་ཙམ་ཡང་ཉམས་སྐྱོན་ག་ཡང་མེད་པར་མཇལ་ནི་འདུག་ཟེར་ཞུ་ནི། ཏེ་དཀོན་མཆོག་གསུམ་ལྷ་ཁང་འདི་ཕྱི་ནང་གི་རྟེན་གྱི་ཐད་ལས་འབད་རུང་གནམ་མེད་ས་མེད་འགངས་ཅན་དང་བྱིན་ཅན་ཨིན་མས་གོ། གཏེར་སྟོན་པདྨ་གླིང་པ་སྐུ་ཕྲེང་11པ་གསུང་སྤྲུལ་རིན་པོ་ཆེ་གིས་སྐྱབས་འཛིན་མཛད་དེ་བཞུགས་མི་ལུ་བརྟེན་ཧེ་མ་བ་ལྷག་པའི་བྱིན་ཅན་གཙུག་ལག་ཁང་ཅིག་ལུ་གྱུར་ཡོདཔ་ཨིན་མས། གཏེར་ཆེན་ཆོས་ཀྱི་རྒྱལ་པོ་པདྨ་གླིང་། འཇིགས་བྲལ་ཆོས་ཀྱི་ཁྲི་ལས་གཡོ་མེད་པར། ཟབ་གསང་ ཆོས་ཀྱི་འཁོར་ལོས་སྒྱུར་བའི་དཔལ། སྔ་འགྱུར་ཆོས་ཀྱི་རྒྱལ་མཚན་རྟག་བསྒྲེང་ཤོག། ཏེ་ད་རིས་ནངས་པ་འཇུ་དགོན་དཀོན་མཆོག་གསུམ་ལྷ་ཁང་ལས་བརྟེན་ཆུ་འབབ་འཛིན་སྐྱོང་གི་ལས་རིམ་ཟེར་མི་ཅིག་འགོ་འདྲེན་འཐབ་སྟེ་འདུག། ལས་འགུལ་འདི་འགོ་བཙུགས་དགོ་པའི་གི་དམིགས་ཡུལ་ངོ་མ་འདི་ཏེ་དཀོན་མཆོག་གསུམ་གྱི་ལྷ་ཁང་འདི་ལས་བརྟེན་ཏེ་ར་བྱུང་བྱུངམ་ཨིན་ཟེར་ཞུ་ནི་ཨིན་ལགས། ཏེ་ད་ག་ཅི་འབད་རུང་རྐྱེན་ཅིག་དགོ་པས་པ་ལགས། ང་བཅས་རྐྱེན་འདི་ད་འདི་ག་དེ་སྦེ་བྱུང་བྱུངམ་སྨོ་ཟེར་བ་ཅིན་ཧེ་མ་2012དེ་ཅིག་ཁ་ལས་ང་བཅས་ལྷ་ཁང་འདི་འགོ་བཙུགས་པའི་སྐབས་སུ་ཏེ་ཨ་ནི་ཆུའི་རྐ་མགོ་ལས་ཡང་ཏེ་ད་ཤིང་ལེ་ཤ་བརྡབ་སྟེ་བརྡབ་དགོཔ་ཐོན་སོང་པས་ལགས། ཤིང་འདི་ག་ར་ཤིང་ཆ་འདི་ཕྱི་ཁ་ལས་གནམ་མེད་ས་མེད་ནེམ་མ་འབད་བར་ག་ར་ནང་ལས་བཞུ་དགོཔ་ཐོན་སོང་པས། ཨ་ནི་འབད་བའི་གི་སྐབས་སུ་ཏེ་གསུང་སྤྲུལ་རིན་པོ་ཆེ་ཁོ་རའི་ཐུགས་བཞེད་ལས་ཏེ་ད་ལྷ་ཁང་འདི་རྐྱབ་ཨིན་ཟེར་ད་ལས་ཤིང་ལེ་ཤ་བཏོག་དགོཔ་ཐོན་སོང་། ཏེ་ད་ཨ་ནི་ཤིང་འདི་ལེ་ཤ་བཏོག་པའི་སྒང་ལས་ར་མ་འོངས་པ་ལུ་ཆུ་སྐམ་ཏེ་ཨ་ནི་བཟུམ་འབད་ནི་གི་ཉེན་ཁ་ཡོད། ཆུ་རུད་ཐོན་ཨ་ནི་བཟུམ་འབད་ནི་ཉེན་ཁ་ཡོད། ཨ་ནི་འབདཝ་ལས་བརྟེན་ཏེ་གིས་སྦེ་འདི་ཚུ་མི་འབྱུང་ནི་གི་དོན་ལས་ད་ལྟོ་ལས་ར་ལོག་སྟེ་ཏེ་ཤིང་འདི་ཚུ་ཚབ་མ་བཙུགས། དེ་ལས་ཆུའི་རྐ་མགོ་འདི་ཚུ་ནང་ལས་ཕར་ཏེ་རི་ལུང་ཁྲུས་གསོལ་དང་འདི་ཚུ་དེ་ལས་ཏེ་གནས་ཁང་བཞེངས་ནི་དང་བུམ་གཏེར་བཙུགས་ནི་འདི་ཚུ་འབད་དགོ་པའི་བཀའ་ཏེ་གསུང་སྤྲུལ་རིན་པོ་ཆེ་ཁོ་རའི་ཐུགས་ཀྱི་དགོངས་འཆར་ཨིན་ཟེར་ཞུ་ནི་ཨིན་ལགས། ཤིང་བརྡབ་མི་འདི་ཚུ་ག་ར་ཤིང་གི་ཚབ་བཙུགས་དགོ་ཟེར་རིན་པོ་ཆེ་གིས་བཀའ་ཨ་ནི་སྦེ་གནང་སྦེ་ཏེ་ད་ཚབ་བཙུགས་པར་བྱེད་པ་ལུ་མ་དངུལ་གྱི་རྒྱབ་སྐྱོར་དགོ་པས། ཏེ་མ་དངུལ་རྒྱབ་སྐྱོར་མེད་པ་ཅིན་ང་བཅས་ཀྱིས་བཙུགས་ཐབས་སྦེ་ལཱ་ཁག་འདུག། ཨ་ནི་འབད་ནི་འདི་གིས་མ་དངུལ་རྒྱབ་སྐྱོར་འཚོལ་བའི་གི་སྐབས་སུ་ཏེ་རོགས་མ་དངུལ་རྒྱབ་སྐྱོར་འདི་ཏེ་ད་འཛམ་གླིང་སྤྱི་ཚོགས་ནང་བཞིན་མ་དངུལ་ཆུང་བ་ཟེར་ཞུཝ་མས། ཏེ་ད་བསྡུ་ཡིག་འདི་ནང་ལུ་འབད་བ་ཅིན་UNDP འདི་གི་འོག་ལུ་SGP ཟེར་སླབ་མས། ཨ་ནི་གི་ཁོངས་ད་དེ་ལས་ཏེ་ང་བཅས་འབྲུག་རྒྱལ་གཞུང་གི་ཁ་ཐུག་ལས་སྦེ་ཏེ་དེ་གི་མ་དངུལ་གྱི་རྒྱབ་སྐྱོར་ཅིག་གནང་། དེ་ལས་ང་བཅས་ནཱ་གྲྭ་ཚང་གི་མཁན་སློབ་འདི་ཚུ་དང་དེ་ལས་བཤད་གྲྭ་སློབ་གྲྭ་འདི་ཚུ་ག་ར་རབ་རུབ་ཏེ་གཡུས་ཁ་གི་མི་ཚུ་ག་ར་བསྡོམས་ཏེ་གིས་སྦེ་ཏེ་ད་ཨ་ནི་སྦེ་དེ་གི་ལས་འགུལ་འདི་ཨ་ནི་སྦེ་འགོ་བཙུགས་བཙུགས་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་དུས་རབས་15པའི་ནང་གཏེར་སྟོན་པདྨ་གླིང་པ་བྱོན་ཞིནམ་ལས་ས་གཞི་བྱིན་གྱིས་བརླབས་པ་གིས་མ་ཚད་མི་ལུ་ཁག་ག་ཅི་ཆེཝ་ཨིན་ན་གཟིགས་ཏེ་དངོས་གྲུབ་གནང་མི་ཅིག་འབདཝ་ལས་གཏམ་ཞིང་རོང་ཆུ་ཟེར་འབྱུང་ཁམས་ཆུ་འདི་ཡང་བྱིན་རླབས་ཅན་ཅིག་སྦེ་བརྩིཝ་ཨིན་མས། ཨ་ནི་ཆུ་འདི་གི་མིང་ར་འབྱུང་ཁམས་ཟེར་སླབ་དགོ་མི་འདི་ར། ཏེ་འདི་སྒང་པདྨ་གླིང་པ་ཁོ་ར་ཞལ་བཞུགས་པའི་སྐབས་སུ་ཨིན་པས་པ། ཏེ་ད་ཨ་ནཱ་ཕར་ཚུར་ཆུ་ར་མེད་ཟེརཝ་མས་ལགས། ཏེ་ཆུ་ར་མེད་ནི་འདི་གིས་ང་བཅས་ནཱ་གི་ཧེ་མ་བུམ་ཐང་གི་མི་སེར་ཚུ་ཆུམ་འདི་ཏེ་ལྟོ་སྦེ་ཟ་དགོ་པ་ཅིན་ཆུམ་འཚོལ་བ་ལུ་ཡང་ཕར་ཀུར་སྟོད་ཧོང་ལུ་འགྱོ་དགོ། ཡང་མར་མོང་སྒར་ཧོང་ལུ་འགྱོ་དགོ། ཡང་ཀྲོང་གསར་ཧོང་ལུ་འགྱོ་དགོ་པ། ཏེ་ནཱ་ཤུལ་ལས་ད་ལྟོ་ཏེ་བྱ་ཚོགས་མམ་ཧེ་མ་བྱ་ཚོགས་པའི་ལོ་རྒྱུས་ར་མེད་ལགས། ཏེ་ནཱ་གི་འདི་ཡོད་རུང་མེད་རུང་ཀ་ན་བྱོ་གེ་རེ་ལུ་བརྟེན་དགོ་པ་ལགས། ཏེ་ཨ་ནི་འབད་ནི་འདི་གིས་ཏེ་ད་ཨ་ནི་ག་ཅི་ཨ་ནི་གི་བཞི་གི་གྲས་ལས་ཀ་ན་བྱོ་གེ་རེ་བཞི་པོ་འདི་ག་ཅི་ཟ་དགོ་རུང་འཐག་སྟེ་ར་ཟ་དགོ་པ་ལགས། ཕྱེ་འཐག་སྟེ་ར། ཏེ་ཨ་ནི་ཕྱེ་འཐག་ནི་གི་དོན་ལས་ཆུ་ར་མེད་པར་ནཱ་ལས་སྦེ་རྟ་ཁར་ཁུར་ཆ་བཀལ་ཏེ་ལཱ་ཁག་སྦེ་ཕར་སྟང་གི་ཧོང་ལུ་འགྱོ་དགོ་ལོ་ལགས། དེ་སྒང་འབདཝ་ད་ཨ་ནི་བ་ཏ་ལ་ཟེར་བའི་ལ་ཆུང་ཀུ་ཅིག་ཡོད་པས་ལགས། ཨ་ནི་ལ་བརྒལ་སྦེ་ཕར་འབྱོན་དགོ་ཟེརཝ་མས་པ་ལགས། ཨ་ནི་སྐབས་ལུ་པདྨ་གླིང་པ་ཐུགས་བཞེད་གནང་ད་ཏེ་ཆུ་ར་ཅིག་འདི་ནཱ་བཟོ་དགོ་པས་ཟེར་ཐུགས་བཞེད་གནང་སྦེ་ཏེ་པདྨ་གླིང་པ་འདི་མ་འདྲཝ་ཅིག་ཨིན་པས་པ་ལགས། དེར་བརྟེན་ག་ཅི་ལུ་ཡང་ཕྱོགས་རྐྱངམ་ཅིག་ལུ་མེན་པར་འཇིག་རྟེན་སྲིད་ཕྱོགས་ཀྱི་ཧོང་ལུ་བལྟ་རུང་ཡང་ཏེ་མི་སྡེ་ནང་ལས་ཕར་ག་ཅི་དགོཔ་འདུག་ག་ག་ཅི་ཕན་ཐོགས་ཆེཝ་འདུག་ག་འདི་ཚུ་ལུ་ཡང་གཟིགས་མི་ཅིག་ཨིན་པས་པ་ལགས། ཨ་ནི་འབད་ནི་འདི་གིས་ཏེ་ཆུ་ར་ཅིག་བཟོ་བྱིན་དགོ་པས་ཟེར་ཐུགས་བཞེད་གནང་བཞུགསཔ་ད་ལུ་ཏེ་ད་ཁོ་ར་མནལ་ལམ་ནང་ལུ་ལུང་བསྟན་བཟུམ་ཅིག་སྦེ་ཏེ་ཨ་ནི་ཆུའི་མཐའམ་བདའ་སྟེ་ཁྱོད་ཆུ་ར་བཟོ་ནི་གི་རྡོ་འདི་ཐོབ་འཚོལ་ཟེར་ཨ་ནི་བཟུམ་ཅིག་བྱུང་སྟེ་གིས་སྦེ་ནངས་པ་ནཱ་གི་ཏེ་ཕོ་ཆ་ཚུ་འབོ། ཏེ་ཨ་ནི་འཚོལ་བར་བྱོནམ་ད་ལུ་ཏེ་ཆུ་ར་གི་རྡོ་འདི་ཐོབ་ཐོབ་པས་ཟེརཝ་མས་ལགས། ཆུ་ར་རྡོ་འདི་ཨ་ཙི་སོ་སོ་ཅིག་དགོ་པས་པ་ལགས། ཨ་ནཱ་ཁོང་གིས་བཤད་པས་ལགས། རྡོ་ཡོད་ས་ཅིག་གིས་མི་བཏུབ་པས་པ་ལགས། ཨ་ཙི་ཧོནམ་ཙམ་ཅིག་སྦེ་ཏེ་གཞན་དེ་ཅིག་ནཱ་ལས་མི་འཐོན་ཟེརཝ་མས་ལགས། ཡ་ཆོས་འཁོར་སྟོད་བཀྲ་ཤིས་གླིང་ཟེར་མི་འདི་ནང་ལས་རྐྱངམ་ཅིག་ཐོབ་ཟེར་ཨིན་པས་པ་ལགས། ཆུ་ར་གི་རྡོ་འདི་ལགས། ཏེ་ཨ་ནི་རོགས་ཆུ་ར་འདི་ཏེ་པདྨ་གླིང་པ་གིས་ཨ་ནི་ཆུ་མཐའམ་བདའ་འཚོལཝ་ད་ལུ་ཐོབ་སྟེ། ཏེ་ཨ་ནི་འབད་ནི་འདི་གིས་རྡོ་འདི་ཨ་ནཱ་ལས་བྱུངམ་ལས་བརྟེན་ཏེ་གིས་ཆུ་གི་མིང་ཡང་འབྱུང་ཁམས་ཟེར་བཞག་གེ་སྨ་རེ་ཟེར་ཨ་ནི་སྦེ་བཞག་བཞགཔ་ཨིན་ཟེརཝ་མས་ལགས། མང་ཤོས་ད་ལྟོ་ཨ་ནི་ཆུ་ར་ཚུ་ག་ར་ཨ་ནི་སྦེ་ཨིན་ལགས། གཡོན་སྐོརམ་སྦེ་སྡོད་འོང་པ་ལགས། ཏེ་པདྨ་གླིང་པ་ཁོ་ར་གི་སྐབས་སུ་བཟོ་མི་འདི་གཡས་སྐོརམ་སྦེ་བཟོ་གནང་ནུག་པ་ལགས་རོགས། ཆུ་ར་གཡས་སྐོརམ་ཟེར་མིང་ད་ལྟོའི་བར་ན་ཨ་ནི་ཆུ་ར་འདི་གི་མིང་ལུ་ཆུ་ར་གཡས་སྐོརམ་ཟེར་སླབ་ཨིན་ལགས། ཨ་ནི་འབད་ནི་འདི་གིས་ང་བཅས་ད་ཆུ་འཛིན་སྐྱོང་ནང་ལུ་དམིགས་གཏད་གཙོ་བོ་སྦེ་བསྐྱེད་དགོ་པའི་གི་ཁུངས་འདི་ཨིན་ལགས། ཏེ་ད་ལྟོ་ནཱ་ཨ་ཁུ་ཞུ་དེས་ཨ་ནི་བཟུམ་སྦེ་ཁོ་གིས་འཚོ་བའི་སྐབས་ལུ་འདི་ཨ་ནི་ཆུ་ར་གཡས་སྐོརམ་འདི་ནང་ལུ་བཙུགས་ཏེ་ར་འདུག་ཟེར་འོང་མས་ལགས། ཏེ་འབྱུང་ཁང་ཆུ་འདི་གཏེར་སྟོན་པདྨ་གླིང་པ་གིས་བྱིན་གྱིས་བརླབས་པའི་ཁར་ག་ནི་བ་གཙང་ཏོག་ཏོ་ཅིག་གི་ཆུ་ཅིག་ཨིནམ་ལས་སྤྱིར་བཏང་བུམ་ཐང་སྡེ་བཞི་གི་མི་སེར་ལུ་ཕན་པའི་གུ་ལྷག་པར་དཀོན་མཆོག་གསུམ་དགོན་སྡེ་དང་ཉེ་འདབས་ཀྱི་གྲྭ་བུ་སློབ་ཚུ་ལུ་ད་ལས་ཕར་ཆུ་དང་འབྲེལ་བའི་དཀའ་ངལ་མི་འབྱུང་ནི་གི་ཐབས་ལུ་ཡུན་བརྟན་ཆུ་འབབ་འཛིན་སྐྱོང་གི་ལས་རིམ་གཞི་བཙུགས་འབད་དགོ་པའི་གི་དམིགས་ཡུལ་གཙོ་བོ་འདི་ལས་བརྟེན་ཏེ་ཨིན་མས། ས་གནས་འདི་གཏམ་ཤིང་སྦེ་རོང་ཆུ་འདི་ཨ་ནི་སྦེ་འོང་མི་འདི་ལུ་ཏེ་རོང་ཆུ་ཟེར་སླབ་མས་པ། ཨ་ནི་སླབ་བཞག་བཞགཔ་མས། ཆུ་ཁོ་ར་གི་མིང་འབད་བ་ཅིན་འབྱུང་ཁང་ཆུ་ཟེར། ཏེ་ད་ཅི་ཨ་ནི་གི་ལོ་རྒྱུས་ང་མར་ཆུ་ར་གི་ལོ་རྒྱུས་ཞུཝ་ད་ཞུ་ཡི་པ། ཨ་ནི་བཟུམ་སྦེ་འབྱུང་ཁང་ཆུ་ཟེར་སླབ་མི་འདི་ཏེ་ཆུ་འདི་ཨ་ནི་ཨིན་ལགས། ཏེ་ད་ཨ་ནཱ་ལས་ཡར་སྦེ་ཆུ་ཨ་ནི་ཅིག་གིས་མི་ཚད་ལགས། ད་ཨ་ནཱ་ལས་སྦེ་ཆུ་རྐ་འགོ་ཚུན་ཚོད་འགྱོ་དགོ་པ་ཅིན་འདི་ཧ་ལམ་དོ་རུང་དུས་ཡུན་ཆུ་ཚོད་གསུམ་བཞི་དེ་ཅིག་ར་འགྱོ་དགོ་ལགས། ཨ་ནེམ་འགྱོཝ་ད་ཙམ་ཅིག་ཆུ་གི་རྐ་འགོ་འདི་ཚུ་ནང་ལྷོད་འོང་པ་ལགས། ཏེ་ད་ང་བཅས་ཀྱིས་ཏེ་ཡར་ལས་སྦེ་ཧ་ལམ་ཅིག་ལས་དོ་རུང་གཏམ་ཤིང་གི་རོགས་གྲོང་སྡེ་ནགས་ཚལ་གྱིས་སྦེ་བདག་འཛིན་འབད་བས་ལགས་ཆུ་འདི། ཁོང་གིས་བདག་འཛིན་འཐབ་པས་ལགས། ཏེ་ཨ་ནཱ་ལས་མར་སྦེ་ང་བཅས་ཀྱིས་ཨ་ནཱ་ལས་འགོ་བཙུགས་ཏེ་མར་ཨ་ནི་ཆུ་འདི་མར་ལྕམ་མཁར་ཆུ་ནང་ཐིམ་འོང་པ་ལགས། ཨ་མི་ནང་ཚུན་ཚོད་ལུ་ཏེ་ཨ་ནི་ང་བཅས་ཕར་པད་གླིང་དགེ་འདུན་སློབ་གྲྭ། གྲྭ་ཚང་གི་སློབ་གྲྭ་དང་ནཱ་བཤད་གྲྭ་ཁོང་གཉིས་ཀྱིས་བསྡོམས་ཏེ་གིས་སྦེ་ཏེ་ད་ཏེ་ཆུའི་མཐའམ་དང་ཏེ་གཙང་སྦྲ་བཞག་ནི་དང་འདི་ཚུ་ཁོང་གིས་སྦེ་སེལ་ཡོད་ལགས། ལོ་རེ་རེ་ལུ་ཚར་རེ་རེ་གཉིས་གཉིས་ཁྲེ་ཁྲེ་ཚར་གཉིས་གཉིས་གསུམ་གསུམ་སྦེ་སེལ་དགོཔ་ཐོནམ་མས། ཨ་ནི་འབད་ནི་འདི་གིས་ད་ལྟོ་གནམ་མེད་ས་མེད་ཨ་ནི་སྦེ་ཁམས་ལོག་སི་སི་དང་འདི་ཚུ་མེད་པར་ཨ་ཙི་ཧིང་སངས་ས་སྦེ་ཡོད་མི་འདི་ཨིན་ལགས། ཆུ་ཤོག་ར་རོ་ཨ་ནི་ཚུ་ཡོད་ས་ཅིག་ཁོང་གིས་ཐུག་པོ་ཨ་ནི་སྦེ་ཧིང་སངས་ས་སྦེ་བཞག་སྟེ་ལགས། ད་ཡར་མགུ་ལས་གཡུས་དང་འདི་ཚུ་ཡང་མེད། ཨ་ནི་འབད་ནི་འདི་གིས་ཨ་ཙི་ཧིང་སངས་ས་སྦེ་ར་ཏེ་ཆུ་འདི་ང་བཅས་ཁམས་ལོག་སི་སི་དང་འདི་ཚུ་མིན་ནུག་པ་ལགས། འདི་འབད་ནི་འདི་གིས་ཏེ་ད་མར་ལྷ་ཁང་ནང་ལས་ཕར་མཆོདཔ་ཕུལ་ནི་དང་འདི་ཚུ་ལུ་ཡང་ཨ་ནི་ཆུ་འདི་ར་འགྱོ་འབད་དོ་པ་ལགས། མར་ནཱ་ལས་ར་ཕུལ་འབད་དོ་ལགས། ཏེ་ཕྱིའི་ཚན་རིག་གི་ཁ་ཐུག་ལས་ཆུའི་རྐ་འཛིན་སྐྱོང་འབད་ཐངས་གལ་ཆེ་བའི་གི་སྐོར་ལས་ཡོདཔ་མ་ཚད་ཆོས་དང་ལམ་སྲོལ་གྱི་ཧོངས་ལས་འབད་རུང་ཆུ་འབབ་འཛིན་སྐྱོང་འབད་བའི་གི་ཕན་ཡོན་མི་རྐྱངམ་ཅིག་ལུ་མེན་པར་མནོ་མེད་དུད་འགྲོ་སེམས་ཅན་ཚུ་གི་དོན་ལུ་ཡང་ཨིནམ་སྦེ་བཤདཔ་ཨིན་མས། འདི་ལུ་ང་བཅས་ར་ཆུའི་རྐ་འདི་ཚུ་འཛིན་སྐྱོང་འཐབ་དགོ། འཛིན་སྐྱོང་འཐབ་འདྲཝ་ཅིག་འབད་བ་ཅིན་ཏེ་སངས་རྒྱས་ཀྱིས་ཡང་ཏེ་ཆུའི་རྐ་འདི་ཚུ་འཛིན་སྐྱོང་འཐབ་འདྲཝ་ཅིག་འབད་བ་ཅིན་གནས་སྐབས་ང་བཅས་ར་ལུ་ཏེ་ལོ་ཐོག་དང་ཨ་ནེམ་འདི་ཚུ་ལུ་ཕན་ཐོགས་ཡོད་པ་གིས་མ་ཚད་ཏེ་མཐར་ཐུག་འདི་ནང་ལུ་ཡོད་མི་གི་ང་བཅས་ར་གིས་འདི་ལེགས་ཤོམ་སྦེ་བདག་འཛིན་འབདཝ་འདྲཝ་ཅིག་འབད་བ་ཅིན་ཆུ་ཅིག་ལུ་ཆ་བཞགཔ་འདྲཝ་ཅིག་འབད་བ་ཅིན་ཆུ་འདི་ནང་ལུ་ང་བཅས་ར་སྲོག་ཆགས་སེམས་ཅན་ཏེ་འབུམ་ཕྲག་སྦེ་འོང་ཟེར། ཏེ་ཨ་ནི་འབུམ་ཕྲག་འདི་ཚུ་གིས་ང་བཅས་ར་གི་སྲོག་སྐྱབས་པའི་གི་ཏེ་ཕན་ཡོན་འོང་ཟེར། ཏེ་འདི་ནང་ལུ་ཤིང་མས། ཤིང་འདི་ལུ་ཡང་ཏེ་ང་བཅས་ར་སྲོག་ཆགས་ཏེ་འབུམ་ཕྲག་སྦེ་འོང་། ཏེ་ཨ་ནི་ཤིང་ཅིག་ང་བཅས་ར་གིས་ལེགས་ཤོམ་སྦེ་བདག་འཛིན་འབདཝ་འདྲཝ་ཅིག་འབད་བ་ཅིན་ཏེ་ཤིང་འདི་ལུ་བརྟེན་པའི་གི་སྲོག་ཆགས་འབུམ་ཕྲག་ཅིག་ཏེ་ལེགས་ཤོམ་སྦེ་བདག་འཛིན་འབད་ཚུགས་འོང་ཟེར། ཏེ་ཨ་ནི་སྦེ་འབདཝ་ད་ར་འདི་ནང་ལུ་ཡོད་མི་གི་འདི་ཚུ་ང་བཅས་ར་གིས་ལེགས་ཤོམ་སྦེ་བདག་འཛིན་འབད་ནགས་ཚལ་དང་ཆུའི་རྐ་འདི་ཚུ་ལེགས་ཤོམ་སྦེ་བདག་འཛིན་འབདཝ་འདྲཝ་ཅིག་འབད་བ་ཅིན་རི་དྭགས་སེམས་ཅན་འདི་ཚུ་ལཱ་ཁག་སྦེ་ང་བཅས་ར་ཏེ་ནཱ་གཡུས་ཁ་ལས་ཕར་རོགས་ཅིག་ལུ་འདྲོག་སྟེ་ནཱ་འོང་མ་དགོ། མི་གིས་བསད་ནི་མས་བརྡུང་ནི་མས་ཟེར་བའི་གི་ཚ་གྱང་འབག་སྟེ་ཁོང་ཏེ་ནཱ་ལུ་ང་བཅས་ར་ལཱ་ཁག་སྦེ་ང་བཅས་ར་གི་ལོ་ཐོག་བཅོམ་པར་འོང་མ་དགོ། ཁོང་ཁོང་ར་ཏེ་ཆུ་འཐུང་དགོ་ས་ལུ་ཆུ་རྩྭ་ཟ་དགོ་ས་ལུ་རྩྭ་ཁོང་ར་ཡར་འགྱོ་འགྱོཝ་སྦེ་ཡོད་པ་ཅིན་ཁོང་འོང་ར་མི་འོང་ཟེར། ང་བཅས་ར་མི་འབད་རུང་ཏེ་རང་སྡོད་ས་ལུ་མཐུན་རྐྱེན་ག་ར་ཕུན་སུམ་ཚོགས་ཏོག་ཏོ་སྦེ་ཡོད་པ་ཅིན་ཏེ་ལཱ་ཁག་སྦེ་ཉེན་ཁ་འབག་སྟེ་ས་ཆ་གཞན་ཁར་འགྱོ་དགོཔ་མེད་ཟེར། ཨ་ནི་བཟུམ་སྦེ་ཁོང་ཡང་དེ་སྦེ་ར་ཨིན་ཟེར། ཏེ་དཀོན་མཆོག་གསུམ་ལྷ་ཁང་གི་རྩ་བར་སྤྱིར་བཏང་གཏམ་ཞིང་རོང་ཆུ་ཟེར་གཏེར་སྟོན་པདྨ་གླིང་པ་གིས་ངོས་འཛིན་གནང་མི་གི་འབྱུང་ཁུངས་ཆུ་འདི་རྒྱུན་མ་ཆད་པར་ཧེ་མ་ག་ཨིནམ་བཟུམ་སྦེ་བཞག་ནི་གི་དོན་ལས་ཆུ་འབབ་འཛིན་སྐྱོང་འབད་ཐངས་ཀྱི་ལམ་ལུགས་ཚུ་ཆོས་དང་ལམ་སྲོལ་གྱི་ཐོག་ལས་འགོ་བཙུགས་ནུག། ཀླུ་བུམ་ཀླུ་ཁང་ཟེར་རུང་འདྲ་གནས་ཁང་ཟེར་རུང་འདྲ་ཨ་ནི་བཟུམ་ཅིག་བཟོ་སྟེ་ཡོད་པས་ལགས། ད་འདི་ད་རེས་ང་བཅས་ད་རེས་ནངས་པ་གསརཔ་ཅིག་བཟོ་བཟོཝ་ཨིན་ན་ཟེར་བ་ཅིན་གསརཔ་མེན་ལགས། ཨ་ནི་སྐབས་ལུ་ར་ཨ་ནཱ་ཕར་ཚུར་ལུ་ཏེ་ད་ཁོང་གིས་ཨ་ནི་གི་མིང་འདི་ཕོ་ལྷ་སྤོང་ཟེར་སླབ་མས་ལགས། ད་ལྟོ་ཨ་ནི་སྤོག་ཏོ་འདི་གི་མིང་ལུ་ཕོ་ལྷ་སྤོང་ཟེར། ཨ་ནི་ཕོ་ལྷ་སྤོང་ཟེར་སླབ་མི་འདི་ག་ཅི་སྨོ་ཟེར་བ་ཅིན་ ཨ་ནི་ནཱ་ང་བཅས་ནཱ་བུམ་ཐང་གི་ཟེར་རུང་ཨ་ནཱ་གཏམ་བཤད་དང་དེ་ལས་ཨ་ནཱ་ཕར་ཚུར་གཡུས་ཚན་འདི་ཚུ་གི་ཡུལ་ལྷ་འདི་ཨ་ཡ་རོ་བ་ཕོ་ལྷ་ཟེར་ཕོ་ལྷ་ཅིག་ཡོད་པས་ལགས། ཨ་ནི་གསོལ་སའི་གི་ས་གོ་འདི་ཨ་ནཱ་ལས་སྦེ་ལོ་ལྟར་བཞིན་དུ་གསོལ་མཆོད་འདི་ཨ་ནཱ་ལས་ཕུལཝ་མས་པ་ལགས། ཏེ་འདི་སྒང་ལས་ཨ་ནི་པདྨ་གླིང་པ་ཁོང་ར་ཞལ་བཞུགས་པའི་གི་སྐབས་སུ་ར་ཨ་ནི་གཡུས་ཆ་པ་སྟེང་གི་མི་སེར་ཚུ་ཏེ་ཨ་ནཱ་ལུ་འཛོམས་ཨ་ནཱ་ལས་སྦེ་གསོལ་མཆོད་ཕུལ་དོ་ཡོདཔ་མས་ལགས། ཨ་ནི་སྐབས་ལུ་ཨ་ནཱ་ཕར་ཚུར་གནས་ཁང་ཆུང་ཀུ་ཅིག་འདུག་ལགས། ཏེ་ཨ་ནི་འདི་རམ་སྦེ་ཡར་སོང་འདུག་པ་ལགས། ཏེ་ཨ་ནི་འབད་ནི་འདི་གིས་ལོག་སྟེ་ར་ད་ཏེ་ད་ང་བཅས་ཨ་ནི་བཟོ་བཟོཝ་ཨིན་ལགས། ཨ་ནི་འདི། ཏེ་ད་རིས་ནངས་པ་དུས་ཀྱི་འགྱུར་བ་འགྱོ་མི་དང་འབྲེལ་ཏེ་འཛམ་གླིང་ཡོངས་ལུ་ར་ཆུ་དང་འབྲེལ་བའི་གི་དཀའ་ངལ་བྱུངམ་གིས་མ་ཚད་མཇུག་ལས་མཇུག་སུ་དེ་བཟུམ་མི་འབྱུང་ནི་གི་དོན་ལས་གསུང་སྤྲུལ་རིན་པོ་ཆེ་གི་སྐྱབས་འཛིན་གྱི་འོག་ལུ་དཀོན་མཆོག་གསུམ་ལྷ་ཁང་གི་མཁན་པོ་དང་སློབ་དཔོན་ཚུ་གིས་འགོ་འདྲེན་འཐབ་སྟེ་དཀོན་མཆོག་གསུམ་ལྷ་ཁང་གི་གྲྭ་བུ་སློབ་ཚུ་མཉམ་རུབ་ཀྱི་སྒོ་ལས་ང་བཅས་རའི་དཔལ་ལྡན་འབྲུག་པའི་ལམ་སྲོལ་གྱི་ཐོག་ལུ་ཆུ་འབབ་འཛིན་སྐྱོང་གི་ལས་རིམ་འདྲ་མིན་སྣ་ཚོགས་འགོ་འདྲེན་འཐབ་དོ་ཡོདཔ་ཨིན་མས། བུམ་གཏེར་འདི་ཚུ་ག་ཅི་བཙུགས་འདུག་ཟེར་བ་ཅིན་ལ་ལུ་ཅིག་ནང་ལུ་ས་བཅུད་བུམ་གཏེར་བཙུགས་པས་ལགས། ལ་ལུ་ཅིག་ནང་ལུ་བཀྲ་ཤིས་གཏེར་བུམ་བཙུགས་པས་ལགས། ལ་ལུ་ཅིག་ནང་ལུ་ཀླུ་བུམ་བཙུགས་པས་ལགས། ལ་ལུ་ཅིག་ནང་ལུ་གཡང་བུམ་ཡང་བཙུགས་པས་ལགས། ད་དཔེར་ན་འབད་བ་ཅིན་ཨ་ནི་གི་ནང་ན་ལུ་ས་བཅུད་བུམ་གཏེར་དང་བཀྲ་ཤིས་གཏེར་བུམ་གཡང་བུམ་འདི་གསུམ་ཆ་ར་བཙུགས་ཏེ་ཡོད་ལགས། ད་འདི་ཚུ་གིས་ད་ག་དེ་སྦེ་ཨ་ནི་སྦེ་ས་གོ་དང་འཁྲིལ་ཏེ་གིས་སྦེ་ཆུའི་ཀ་ཁོ་ཡོད་ས་ཨ་ནི་འདི་ཚུ་ནང་ལུ་ཕར་ང་བཅས་ཀླུ་བུམ་འདི་ཚུ་བཙུགས་དོ་ལགས། ལགས། ད་འདི་ཡང་མ་པ་ཏེ་ས་བཅུད་བུམ་གཏེར་དང་དེ་ལས་ད་ང་བཅས་ར་གཏེར་བུམ་ལགས། ཏེ་འདི་ཚུ་བཙུགས་ནི་གི་དོན་ལུ་ཏེ་ཕྱི་ལྟ་ཟེར་བུམ་པ་རྐྱངམ་ཅིག་ང་བཅས་ར་གིས་ཏེ་ད་ཨ་ནི་སྦེ་བལྟ་བ་ཅིན་བུམ་པ་རྐྱངམ་ཅིག་ཏེ་ག་ཅི་ཅིག་ཨིན་ན། ཏེ་ནང་ན་ལུ་ལེ་ཤ་སྒྲུབ་དགོཔ་ཡོད་ལགས། དེ་སྦེ་ཡར་གྱི་ཁོང་ར་ཡང་ཨོ་རྒྱན་གུ་རུ་རིན་པོ་ཆེ་ཡར་ལས་མར་སྦེ་ཨོ་རྒྱན་གུ་རུ་རིན་པོ་ཆེ་གི་གཏེར་སྟོན་དང་དེ་ཚུ་ལུ་མར་བརྒྱུད་པ་སྦེ་བརྒྱུད་པ་འབད་ནི་གི་དེ་ལས་ད་གཏེར་ཆོས་དེ་ཚུ་ནང་ལས་ཐོན་ཐོན་མི་གི་ཏེ་ཡར་ལས་མར་གྱི་ཞལ་གདམས་དང་འཁྲིལ་ཏེ་གིས་སྦེ་རྫས་ག་ཅི་དགོཔ་ཨིན་ན་དེ་ཚུ་ག་ར་ཏེ་ད་བཅུད་ཀྱི་རིགས་དེ་ཚུ་ཏེ་ག་ར་ད་གཏེར་གྱི་བཅུད་ཀྱི་རིགས་དེ་ཚུ་ཏེ་ད་མ་ཉམས་པ་སྦེ་ཡོད་མི་དེ་ཚུ་ག་ར་བསྡོམས་ཏེ་གིས་སྦེ་ཕར་ཡི་གུ་ནང་ལུ་བསམ་འཆར་ནང་ལུ་ག་ཅི་ཡོད་མི་དེ་ཏེ་བསྡུ་སྒྲུབ་འབད་དེ་གིས་སྦེ་ཕུལ་ན། དེ་འབདཝ་མ་ཚད་དོ་རུང་ཏེ་གཏེར་བུམ་དེ་སྒྲུབ་ནི་ཡོད་ལགས། གཏེར་བུམ་དེ་ཞག་ལེ་ཤ་སྒྲུབ་སྟེ་གིས་སྦེ་ད་དེ་ཡར་བཙུགས་པའི་གནས་སྐབས་དེ་ནང་ལུ་གང་བྱུང་མང་བྱུང་སྦེ་ཡར་བཙུགས་སྦེ་དེ་སྦེ་མེན་པར་ཞིན་ན་དེ་རུ་ཁོ་ར་ཐོབ་ཐང་ཏེ་དཔེར་ན་ཀླུ་བུམ་བཟུམ་ཅིག་འབད་བ་ཅིན་ང་བཅས་ར་གི་ད་རྩི་ས་ལ་སོགས་པ་ཏེ་འགྱིབ་ཀྱི་རིགས་ལ་སོགས་པ་དེ་ཚུ་མ་པ་ལས་མ་བཏུབ་ཨིན་ལགས། ཏེ་ཕྱིའི་ཚན་རིག་གི་ཧོངས་ལས་ཡང་ཆུའི་རྐ་འཛིན་སྐྱོང་ཐབས་དང་དེང་སང་འཕྲུལ་རིག་གི་སྒོ་ལས་ལེ་ཤ་ཡོད་པའི་གུ་ང་བཅས་རའི་འབྲུག་རྒྱལ་ཁབ་འདི་སྔོན་མི་ལོ་ལེ་ཤ་གི་ཧེ་མ་ལས་ར་ལམ་སྲོལ་བཟང་མི་རྒྱལ་ཁབ་ཅིག་ཨིནམ་ལས་ཆུ་འབབ་འཛིན་སྐྱོང་འབད་ཐངས་ཀྱི་ཐབས་ཤེས་ལེ་ཤ་ཡོདཔ་ཨིན་མས། ད་ཨ་ནི་ཚུ་བཙུགས་ཏེ་གིས་སྦེ་འདི་གིས་ཐད་ཀར་དུ་ཆུ་ཐོན་ནི་ལུ་ཕན་པ་ག་ཅི་ཡོད་ག་ཟེར་བ་ཅིན་ལགས། ད་ཆུ་འདི་ཚན་རིག་གི་ཐོག་ལས་འབད་རུང་དེ་སྦེ་ཨིན་པས་པ་ལགས། ཆུ་ངོ་མ་འདི་ར་ག་ཏེ་ལས་འབབ་སྨོ་ཟེར་བ་ཅིན་གནམ་གྱི་ཆརཔ་ལས་བརྟེན་ཏེ་ར་ཨིན་པས་པ་ལགས། ཆརཔ་ལས་བརྟེན་ཏེ་གིས་སྦེ་ཁོང་གིས་ཨ་ནི་ཆུ་ས་འདམ་ས་གི་ས་གོ་འདི་ཚུ་གནམ་མེད་ས་མེད་ཉེན་སྲུང་འབད་མས་པ་ལགས། ཉམས་སྲུང་བདག་འཛིན་འཐབ་མས་པ་ལགས། ཨ་ནི་ཆརཔ་ལས་བརྟེན་ཏེ་གིས་སྦེ་ཆུ་ས་འདམ་ས་གི་ས་གོ་འདི་ཚུ་ནང་ལུ་བསགས་ཞིན་ན་ཨ་ནཱ་ལས་སྦེ་ཏེ་གནམ་དགུན་ཆུ་མེད་པའི་གི་སྐབས་སུ་ཨ་ནཱ་ལས་བསགས་ཏེ་གིས་སྦེ་ཏེ་ཨ་ནི་ཆུ་འབབ་ཀྱི་ས་གོ་འདི་ཚུ་ནང་ལས་སྦེ་ཐོན་ཏེ་གིས་སྦེ་རོང་ཆུ་འདི་ཚུ་ནང་འགྱོཝ་ད་ལུ་རོང་ཆུ་སྦོམ་ཏེ་རོང་ཆུ་གིས་སྦེ་གཙང་ཆུ་ནང་འགྱོཝ་ད་ལུ་གཙང་ཆུ་སྦོམ་ཐལ་བས་ཟེར། དེ་རུང་ཚན་རིག་གི་ཐོག་ལས་འབད་རུང་དེ་ཨིན་པའི་གི་ལོ་རྒྱུས་སླབ་དེས་ལགས། ལགས། ད་དེ་བཟུམ་སྦེ་ར་ཨིན་ལགས། བཙུགས་དགོ་པའི་ལས་རིམ་འདུག། དེ་ལས་ཨ་ནི་ང་བཅས་ཀྱི་ཏེ་ནང་པ་གི་ཆོས་དང་འབྲེལ་བའི་གི་ཨ་ནི་བཟུམ་རྒྱབ་སྐྱོར་འབད་དགོཔ་དེ་ཁྱོད་ཨ་ནི་བཟུམ་སྦེ་འདུག། ཨ་ནི་བཟུམ་འདི་ཚུ་ཏེ་དེ་ལས་ཅིག་འདི་ཏེ། ཏེ་སྔོ་ཤིང་གི་རིགས་ཚུ་མེད་པ་ཅིན་ཆུའི་རྒྱུན་ཆད་ནི་གི་ཉེན་ཁ་ཡོདཔ་ལས་ཆུ་མ་འོངམ་ལས་གཡོ་བ་དང་ནད་མ་འོངམ་ལས་རིམ་གྲོ་ཟེར་སླབ་པའི་གི་སྲོལ་ཡོད་དོ་བཟུམ་སྦེ་བུམ་ཐང་དཀོན་མཆོག་གསུམ་ལྷ་ཁང་གི་ཧོངས་ལས་ཆུ་འབབ་འཛིན་སྐྱོང་གི་ལས་རིམ་འགོ་འདྲེན་འཐབ་པའི་སྐབས་ལྷ་ཁང་གི་ཉེ་འདབས་ལས་ཕར་ཡོད་མི་མི་སེར་ཚུ་གིས་ཡང་སྤྲོ་བ་གི་ཐོག་ལས་ཆུའི་རྐ་འཛིན་སྐྱོང་འཐབ་ནི་ལུ་གཙོ་བོ་བཏོན་དོ་ཡོདཔ་ཨིན་མས། ད་རིས་ནཱ་ང་བཅས་ཆུ་གི་རྐ་འཛིན་སྐྱོང་འབད་འོང་ཡི་ཟེར་ཞུ་ནི་ལགས། ཏེ་ཁ་གི་ཆུ་གི་རྐ་ཧེ་མ་བཟུམ་ཅིག་འབད་བ་ཅིན་ཏེ་ཆུ་གི་རྐ་རྐྱངམ་ཅིག་སྦེ་ཨ་ནི་སྦེ་བཟོ་བཞག་འབད་ཞིནམ་ལས་ད་ཨ་ནི་ཅིག་འབད་བ་ཅིན་ཏེ་ཨ་ནི་ཀླུ་གི་ཕོ་བྲང་གི་ཨ་ནི་བཟུམ་ཨ་ནི་འདི་ཚུ་ཡང་མཐའ་མ་ལས་ག་ཅི་ཡང་མེདཔ་སྦེ་བཞག་ནུག་ཟེར་ཞུ་ནི་ལགས། ཏེ་རིན་པོ་ཆེ་གི་བཀའ་སློབ་ཡང་དེ་སྦེ་ཡོད། ཏེ་ང་བཅས་ཀྱིས་ག་དེ་དྲག་དྲག་ཆོས་ཀྱི་ཁ་ཐུག་ལས་ཏེ་ཆ་རོགས་འབད་དགོཔ་སྦེ་ཡོད། ཏེ་ཁྱོད་ར་ཡང་ཏེ་ཁྱོད་ར་སྒེར་གྱིས་ར་ནི་བཟུམ་སྦེ་འབད་ནི་ཡོད་རུང་ཡང་ཏེ་ང་བཅས་ལུ་ཕྲང་ཕྲང་ས་ར་ཏེ་བཀའ་གནང་ད་ཏེ་ང་བཅས་ཀྱིས་ཕྱག་ཞུ་འོང་ཟེར་ཁོང་ལུ་དེ་སྦེ་སླབ་ད། ཏེ་ཁྱོད་བླམ་ཆོསཔ་ཁ་ཐུག་ལས་ར་ཏེ་ཨ་ནི་བཟུམ་མའི་གི་ཏེ་ང་བཅས་གཡུས་སྒོ་ལུ་ཕན་ཐོགས་པའི་གི་ཏེ་ལཱ་ཨ་ནི་བཟུམ་ཕྱག་ལཱ་ཨ་ནི་བཟུམ་ཅིག་ཏེ་རིན་པོ་ཆེ་གི་བཀའ་བཞིན་དུ་སྦེ་ཁྱོད་ཀྱིས་ཨ་ནི་བཟུམ་ཅིག་འབད་བ་ཅིན་ཏེ་ང་བཅས་སྤྲོ་བ་ཐེབས་ཅིག་ར་འགྱོཝ་མས། ཏེ་ང་བཅས་ཧེ་མ་ཨ་ནི་སྦེ་ཤིང་འདི་ཚུ་ག་ཐོབ་སྦེ་བཏོག་ནི་འབད་མི་འདི་ཏེ་ང་བཅས་ཀྱིས་ ཤིང་ཏོག་བཙོང་ཏེ་ཆུ་འདི་ཚུ་རང་གི་སྟབས་བདེ་དོན་དང་འཁྲིལ་ཏེ་འབད་བ་ཅིན་རང་ལུ་སྟབས་བདེཝ་ཅིག་འབྱུང་མི་མནོ་སྟེ་ཨིན། ཨིན། ཏེ་ཨ་ནི་སྦེ་ཨིནམ་འདི་བཟུམ་མའི་གི་ཏེ་གནོད་པ་ཡོདཔ་ཏེ་ལེགས་ཤོམ་སྦེ་འབད་བ་ཅིན་ཕན་ཐོགས་ཡོདཔ་ཏེ་ང་བཅས་ཀྱིས་ཧ་གོ་ར་མ་གོ་ཟེར། ཏེ་ཨ་ནི་སྦེ་ཁྱོད་ཀྱིས་ཨ་ནི་སྦེ་འབད་བ་ཅིན་ཏེ་ང་བཅས་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཏེ་ཁོང་གིས་དེ་སྦེ་བཤདཔ་མས་ཟེར་ཞུ་ནི་ཨིན། ད་རིས་ང་བཅས་གཡུས་ཁ་གི་མི་འདི་ཚུ་ག་ར་ཁེན་འཆམ་གཅིག་ཁར་སྦེ་འོང་ཞིནམ་ལས་ད་རིས་ནཱ་གནས་བདག་གི་དོན་ལས་ཕོ་བྲང་ཅིག་ཡང་བཞེངས། དེ་ལས་ཆུ་གི་ཨ་ནི་མཐའ་འཁོར་ལས་མར་ཡོད་མི་ཨ་ནི་རག་རོག་འདི་ཚུ་ཡང་ག་ར་ང་བཅས་ཀྱིས་གསར་པ་རྐྱབ། དེ་ལས་ཐེམ་ཐེ་ཁ་ལས་མར་མི་འདི་ཚུ་གིས་ཨ་ནི་ཤིང་འདི་ཚུ་བརྡབ་ཨ་ནི་མེད་པ་ནི་གི་དོན་ལས་ཀྱི་སྦེ་ང་བཅས་ཀྱིས་ག་ར་ང་བཅས་ཀྱི་ས་གོ་ཨིན་ཟེར་ཐེམ་ཐེ་ཁ་ལས་མར་ང་བཅས་ཀྱིས་ག་ར་ཨ་ནི་བྲག་རྩི་འདི་ཚུ་བཏང་སྦེ་ང་བཅས་ཀྱི་ས་གོ་འདི་ཚུ་ཡང་འཛིན་སྐྱོང་འབད་ནི་གི་དོན་ལས་སྦེ་ག་ར་ངོས་འཛིན་སྦེ་བཞག་ཡི་ཟེར་ཨ་ནི་གི་དོན་ལས་སྦེ་འོང་ཡི་ཟེར་ཞུ་ནི་ལགས། རིན་ཆེན་བུམ་པ་སྟོང་གསུམ་མཉམ་པའི་ནང་། རིན་ཆེན་སྣ་ལྔ་བླུགས་པའི་དགོས་འདོད་འབྱུང་བའི་སྨན་ལྔ་བླུགས་པའི་ནད་ཀྱིས་བརྒྱན་པ་ཞིག། འབྲུ་ལྔ་བླུགས་པའི་གྲགས་པ་ཀུན་ཏུ་ཁྱབ། སྙིང་པོ་ལྔ་བླུགས་ཚེ་རིང་། ཏེ་དུས་ནམ་ར་འབད་རུང་རང་གི་ཆོས་སྐྱོང་སྲུང་མ་དང་ཡུལ་ལྷ་གཞི་བདག་ཚུ་ལུ་བསང་དང་གསེར་སྐྱེམས་ས་ཆུ་བུམ་གཏེར་ཚུ་བཙུགས་ཏེ་གསོལཝ་བཏབ་ཚུགས་པ་ཅིན་ལོ་ཕྱུགས་རྟག་ཏུ་ལེགས་ཆར་ཆུ་དུས་ལུ་འབབ་དོ་ཡོད་པའི་གི་ཡིད་ཆེས་བསྐྱེད་དགོ་ནི་མས། ཏེ་ཨ་ནི་བཟུམ་འདི་ཚུ་ཨ་ནི་ས་གོ་འདི་ནང་ལུ་བཙུགས། ཁོང་གིས་ཕོ་བྲང་བཞེངས། ཁོང་ལུ་བྱིན་པའི་གི་སྐབས་སུ་ཁོང་ཡང་སེམས་དགའ་ཡི་པ་ལགས། ཡ་ད་འདི་གིས་ཁོང་སེམས་དགའ་བའི་སྒང་ལས་ཁོང་གིས་ང་བཅས་ལུ་ད་ཁྱོད་ཀྱིས་ང་བཅས་ལུ་ཨ་ནི་སྦེ་འབད་དེ་ལེགས་ཤོམ་ཡར་སོང་ཡི་བཀའ་དྲིན་ཆེ། ཁྱོད་ལུ་ཨ་ནི་འབག་ཤིག་ཟེར་ཏེ་དང་ཕུ་གི་གསུང་རེ་འདི་འདུག་ལགས། གཟི་གནང་ན་འབད་ལོ་བྱུ་རུ་གནང་ན་འབད་ལོ་ཟེར། ཏེ་འདི་ངོ་མ་གནང་ནི་འདི་ད་རེས་ནངས་པ་མིན་ནུག་པ་ལགས། མེདཔ་ད་ལུ་ཁོང་གིས་ང་བཅས་ལུ་ག་ཅི་སྨོ་ཟེར་བ་ཅིན་ལྟ་བུ་ན་བུ་ང་བཅས་ནང་པ་སངས་རྒྱས་ཀྱི་ཆོས་ནང་ལུ་ག་ཅི་ཐོན་སྨོ་ཟེར་བ་ཅིན་ལོ་ཕྱུགས་རྟག་ཏུ་ལེགས། ལོ་ཕྱུགས་རྟག་ཏུ་ལེགས་དགོ་པ་ཅིན་ཆར་ཆུ་དུས་སུ་འབབ་དགོ་ཟེར། ཆར་ཆུ་དུས་སུ་འབབ་མི་འབབ་འདི་གཅིག་རྟེན་འབྲེལ་ལུ་རག་ལསཔ་མས། གཅིག་ཁོང་ཆ་ཁྱབ་ཀྱི་མཐུ་དང་ནུས་པ་འདི་ལུ་རག་ལསཔ་མས་པ་ལགས། ད་ཁོང་སེམས་དགའ། ཁོང་གནམ་མེད་ས་མེད་བློ་བདེ་བག་ཕབ་སྦེ་སེམས་དགའ་ཏོག་ཏོ་སྦེ་སྡོད་པའི་གི་སྐབས་སུ་རང་བཞིན་གྱིས་ར་ཆརཔ་དགོ་པའི་གི་དུས་སུ་ལུ་ཆརཔ་འབབ། མ་དགོ་པའི་དུས་སུ་ལུ་ཉིམ་ཤར་འབད་ནི་དུས་སུ་བརྒྱ་ཆ་100་འདི་ཁོང་ལུ་ཡང་དབང་ཟེར་མེདཔ་སྦེ་སོང་། ཏེ་ང་བཅས་ནང་པ་སངས་རྒྱས་ཀྱི་ཆོས་འདི་རྟེན་འབྲེལ་ལུ་རག་ལས་པ་ལས་བརྟེན་ཏེ་དེ་ལུ་ཡང་འཁྲིལ་དགོ། དེ་འབདཝ་ད་ལུ་ཨ་ཙི་རེ་ཡར་དང་མར་འགྱུར་ནི་དང་འདི་ཚུ་ལུ་ཏེ་ཁོང་ལུ་ཁྱད་པར་དང་ནུས་པ་ཡོདཔ་འདི་ང་བཅས་ག་ར་གིས་མཁྱེན་པས་པ་སྨོ་ལགས། ད་འདི་འབབ་ནི་གི་རིམ་གྲོ་ཅིག་འབད་བའི་སྐབས་སུ་ཆརཔ་འབབ་དེས་པ་དེ་ལགས། ད་འདི་ཆརཔ་འདི་ནམ་མཁའ་ལས་འབབ་འབབ་ཨིན། ས་སྨུག་ནང་ལས་འབབ་འབབ་ཨིན་ཟེར་ཏེ་ང་བཅས་སྤྱིར་བཏང་ག་ཅི་ལོ་ཚན་རིག་གི་ཐོག་ལས་དེ་སླབ་ཨིན། དེ་འབདཝ་ད་ནམ་མཁའ་ལས་ས་སྨུག་ནང་ལས་འབབ་འབབ་ཨིན་པ་ཅིན་གཡུས་སྒོ་གཅིག་ནང་ལུ་འབབ་གཅིག་ནང་ལུ་མ་འབབ་སྦེ་སྡོད་ནི་ཡོད་པ་དེ་ལགས། ད་འདི་ཚུ་ང་བཅས་ར་ཨ་ནི་ཚུ་གི་ནུས་པ་ལས་བརྟེན་ཏེ་ཨིན་པས་པ་ལགས། ཁོང་ཆ་ཁྱབ་ཀྱི་ནུས་པ་ལས་བརྟེན་ཏེ། ཏེ་དུས་ཚོད་ཀྱི་གནས་སྟངས་དང་བསྟུན་ཏེ་རང་སོའི་གི་གཡུས་སྒོ་ཚུ་ནང་ལས་ཕར་ཡོད་པའི་ཡུལ་ལྷ་གཞི་བདག་ཚུ་ལུ་ཁྲུས་གསོལ་དང་བསང་གསོལ་གྱི་མཆོད་པ་མ་ཆད་པར་ཕུལ་ཚུགས་པ་ཅིན་དཔྱེ་དེ་བཟུམ་སྦེ་ཆུ་དགོ་ས་ལུ་ཆརཔ་དང་ཉིམ་དགོ་ས་ལུ་ཉིམ་གྱི་མཐུན་རྐྱེན་ཚུ་འབྱུང་ནི་ཨིནམ་ལས་དད་པ་ཡིད་ཆེས་ཀྱི་སྒོ་ལས་མཆོད་པ་ཨ་རྟག་ར་ཕུལ་དགོཔ་གལ་ཆེ་ནི་མས། བསང་མཆོད་ཀྱི་ནང་ལས་ཚིག་ཅིག་ཞུ་བ་ཅིན་དུ་བ་གནམ་དུ་སོང་བ་ཡི་ཟེར་ནི་དུ་བ་དེ་གནམ་དུ་སོང་བ་ཡི་ནམ་མཁའ་གང་བའི་ལྷ་རྣམས་ཟེར། ནམ་མཁའ་ལུ་ང་བཅས་ར་གི་ད་བཙོག་གྲིབ་བག་གྲིབ་དེ་ག་ཅི་ལོ་ང་བཅས་ར་གི་ད་འདམ་བེས་ལ་སོགས་པ་འགྱིབ་ཀྱི་རིགས་དེ་ལས་འདྲ་བ་སྦེ་དེ་ད་ཁྲག་གི་སྣོད་ལ་སོགས་པ་དེ་ཚུ་གང་བྱུང་མང་བྱུང་ང་བཅས་ར་གིས་མེ་བཏང་ད་མེ་འབད་ནི་དེ་གིས་ལྷ་དེ་ཚུ་འཁྲུགས། ཏེ་ཨ་ནི་སྦེ་ལྷ་དེ་ཚུ་འཁྲུགས་ནི་གི་བསང་ནི་དེ་ག་ཅི་བསང་སྨོ་ཟེར་བ་ཅིན་དུ་བ་གནམ་དུ་སོང་བ་ཡི་ནམ་མཁའ་གང་བའི་ལྷ་རྣམས་བསང་ཟེར། ཏེ་མེ་ལྕེ་དེ་བར་སྣང་གང་བ་ཡི་བར་སྣང་གང་བའི་གི་གཉན་དེ་ཚུ་ཡང་འཁྲུགས་མི་དེ་ཚུ་བསང་ཟེར། མེ་སྟག་དེ་ས་ལུ་བབས་པ་ལ་བརྟེན་ཏེ་ས་གཞི་གང་བའི་གི་ཀླུ་དེ་ཚུ་བསང་ཟེར། གཞན་ཡང་འཛམ་བུ་གླིང་འདི་ནང་ལུ་ཏེ་ད་ཤིང་ལ་གནས་པའི་གི་ལྷ། བྲག་ལུ་གནས་པའི་གི་བཙན། ཆུ་ལ་གནས་པའི་གི་ཀླུ། ཁྱད་པར་གཡུས་སྒོ་ག་ཏེ་ཨིན་ན་ཡུལ་ཕྱོགས་དེ་ནང་ལུ་གནས་པའི་གི་ལྷ་ཀླུ་གཉན་གསུམ་ག་ར་བསང་ཟེར། ཏེ་དེ་ཡང་ཏེ་བསང་དགོ་མི་དེ་ཕར་ང་བཅས་ར་མི་དང་མི་སླབ་དོ་བཟུམ་སྦེ་ཁ་སང་ཁ་ཡི་ཉི་མ་ལ་བདག་ཅག་དཔོན་སློབ་ཡོན་མཆོད་ཀྱིས་ཟེར། ཏེ་མི་གཙང་ཟས་སུ་ཟོས་པ་བསང་། མི་གཙང་གོས་སུ་གྱོན་པ་བསང་། སྨད་གྲིབ་བཙོན་གྲིབ་ཤོར་གྲིབ་བསང་། བག་གྲིབ་གཡུ་གྲིབ་མཛེ་གྲིབ་བསང་། ཐབ་ཤོར་གཞོབ་ཤོར་གནོད་སྦྱོར་བསང་། ཉམས་གྲིབ་སྐྱོན་རྣམས་ཐམས་ཅད་བསང་ཟེར། ཨ་ནི་བཟུམ་གྱི་ཏེ་བསང་མཆོད་ཀླུ་གཏོར་ཀླུ་བསང་ཨ་ནི་ཚུ་ཕུལཝ་ལས་བརྟེན་ཏེ་ལོག་ཁོང་ཐུགས་དགྱེས་ཏེ་གི་སྦེ་ད་ང་བཅས་ར་གིས་མིག་ཏོ་སྦེ་མ་མཐོངམ་མས། ཏེ་དཔེ་ཆ་གི་ཕར་བརྡ་བརྒྱུད་རྐྱབ་སྟེ་གི་སྦེ་ཏེ་ད་གསོལ་མི་དེ་ཡང་རང་ཡི་དམ་གྱི་ལྷ་ལུ་གསལ་སྦེ་འབད་ཞིནམ་ལས་ཏེ་འབདཝ་ལས་བརྟེན་ཏེ་གི་སྦེ་ཏེ་ཁོང་ཐུགས་དགྱེས་ཏེ་གི་སྦེ་ཏེ་ང་བཅས་ར་འཇིག་རྟེན་གྱི་ཁམས་ལུ་ལོག་ཨ་རྟག་ཧ་ལུ་ཆར་ཆུ་དུས་སུ་འབབ། ལོ་ཕྱུགས་རྟག་ཏུ་ལེགས། ཨ་ནི་བཟུམ་གྱི་དགོས་པ་ཡོད། ཏེ་གསུང་སྤྲུལ་རིན་པོ་ཆེ་གིས་ལམ་སྟོན་བཀའ་སློབ་ཀྱི་ཐོག་ལས་དཀོན་མཆོག་གསུམ་ལྷ་ཁང་གི་སློབ་དཔོན་དང་དགེ་སློང་ཚུ་གིས་ཆུའི་རྐ་ཡོད་སའི་གི་ས་གོ་ནང་བྱོན་ཞིནམ་ལས་འཕྲལ་འཕྲལ་ར་རི་ལུང་ཁྲུས་གསོལ་གནང་དོ་ཡོདཔ་མ་ཚད་ཆོས་དང་ལམ་སྲོལ་གྱི་སྒོ་ལས་ཆུ་འབབ་འཛིན་སྐྱོང་ལྟ་རྟོག་ཡང་འབདཝ་ཨིན་མས། དུས་ཅི་དང་ན་ཧིང་གི་ནང་ན་ལུ་ནད་རིམས་ཨ་ནེམ་ཅིག་ཐོན་པའི་སྐབས་སུ་སྐྱབས་རྗེ་རིན་པོ་ཆེ་གིས་བཀའ་གཙོ་བོ་ག་ཅི་གནང་ཡི་ལགས། གཙོ་བོ་འདི་ར་མ་ཎི་བགྱང་ཟེར། སྤྱན་རས་གཟིགས་ལུ་གསོལཝ་བཏབ་ཟེར། གུ་རུ་རིན་པོ་ཆེ་ལུ་གསོལཝ་བཏབ་ཟེར། དེ་གི་འོག་ལས་ཡུལ་ལྷ་གཞི་བདག་འདི་ཚུ་ལུ་གསོལ་མཆོད་ལེགས་ཤོམ་སྦེ་ཕུལ་ཞིནམ་ལས་རི་ལུང་ཁྲུས་གསོལ་འདི་ག་དེ་མང་མང་འབད་ཟེར་བཀའ་གནང་སྟེ་འབྲུག་རྒྱལ་ཁབ་ནང་ལུ་བླམ་ཆོསཔ་ཡོད་ཚད་ཅིག་རི་ལུང་ཁྲུས་གསོལ། རི་ལུང་ཁྲུས་གསོལ་ཟེར་མི་འདི་ར་ཨ་ནི་ཨིན་ལགས། རི་དང་ལུངམ་ནང་ལུ་ཡོད་པའི་གི་གནས་བདག་གཞི་བདག་འདི་ཚུ་ལུ་གྲིབ་ཕོག་ཕོགཔ་ཨ་ནི་སྦེ་མི་གཙང་བ་འདི་ཚུ་ཕོག་ཕོག་མི་འདི་ཚུ་སངས་བཅུག་ནི་གི་དོན་ལས་ཁྲུས་ཕུལ་མི་འདི་ཨ་ནཱ་ལས་བརྟེན་ཏེ་གིས་སྦེ་ཨ་ནི་བཟུམ་འབདཝ་ད་ལུ་ར་ཏེ་ད་ཅི་ང་གོང་ལས་ཞུ་དོ་བཟུམ་སྦེ་ཡུལ་ལྷ་གཞི་བདག་འདི་ཚུ་ཐུགས་མཉེས་པའི་སྐབས་ལུ་ར་ལྷ་ཀླུ་བཙན་བདུད་རྒྱལ་པོ་ལུ་ཟེར་མི་འདི་ཚུ་ཐུགས་མཉེས་པའི་སྒང་ལས་ར་ཆརཔ་འདི་ཚུ་དུས་ཚོད་ཁར་ཕབ། དུས་ཚོད་ཁར་ཕབ་ད་ར་དྲག་མ་དྲག་ཉུང་མ་དྲག་སྦེ་ཕབ་འབབ་པའི་སྐབས་སུ་ར་འདི་ཚུ་གིས་ས་རུད་ཆད་ནི་དང་འདི་ཚུ་ཡང་མེདཔ་མ་ཚད་རྩྭ་ཤིང་མེ་ཏོག་འདི་ཚུ་ལེགས་ཤོམ་སྦེ་སྐྱེ། འདི་ཚུ་སྐྱེཝ་ད་ལུ་ཕྱི་ཁ་ལས་རླུང་མ་གིས་འབག་འོང་པའི་གི་ནད་རིམས་འདི་ཚུ་ཁོང་ཤིང་དང་འདི་ཚུ་གིས་འབད་ཞིནམ་ལས་ཏེ་ང་བཅས་མི་སེར་ལུ་མ་མི་གིས་སྲོག་སྐྱབས་རྐྱབ་པའི་གི་ཕན་ཡོན། དེ་ལས་ཨ་ནི་བཟུམ་སྦེ་ང་བཅས་མི་སེར་འདི་ཚུ་ལུ་ཏེ་ད་ཤིང་དང་འདི་ཚུ་ལས་བརྟེན་ཏེ་གིས་སྦེ་ཏེ་ད་འོང་འབབ་བཟོ་ནི་དང་འདི་ཚུ་ག་ཅི་གི་ཐོག་ལས་འབད་རུང་ལེགས་ཤོམ་སྦེ་འགྱོ་མི་འདི་ཏེ་ད་ཨ་ནི་གཙོ་བོ་འདི་ཅིག་ཨ་ནི་ཡུལ་ལྷ་གཞི་བདག་འདི་ཚུ་ལུ་གསོལ་མཆོད་ལེགས་ཤོམ་སྦེ་ཕུལ་དགོ་པས་ལགས། ཡུལ་ལྷ་གཞི་བདག་འདི་ཚུ་གི་གནས་ཁང་ཕོ་བྲང་ཨ་ནི་འདི་ཚུ་ལེགས་ཤོམ་སྦེ་བཟོ་དགོ་པས་ལགས། ཏེ་དེ་བཟུམ་སྦེ་ང་བཅས་ནཱ་གི་ཏེ་ལས་འགུལ་འདི་ཡང་ཏེ་ད་སྤྱིར་གྱིས་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་ང་བཅས་ར་གིས་ད་མ་ཤེས་མ་མཐོང་མི་ག་ར་ཨ་ནི་བཟུམ་སྦེ་ད་རེས་ནངས་པ་གི་ནད་ཡམས་འདི་ཚུ་ཡང་མ་ཤེས་མ་མཐོང་པ་ལས་ཨིན། ང་བཅས་ར་གི་ལཱ་ངན་པ་མནོ་ཚད་ཅི་ཚད་མནོ་ཚད་དྲན་ཚད་ཆོས་ཁས་མི་ལེན་མི་འདི་ཚུ་ཆོས་ཁས་ལེན་ཏེ་འབད་ས་ཅིག་རུང་འདི་ཚུ་ལག་ལེན་བསྟར་མ་ཚུགས་མི་འབདཝ་ལས་བརྟེན་ཏེ་གིས་སྦེ་འཇིག་རྟེན་གྱི་ཁམས་ལུ་ཨ་ནི་བཟུམ་སྦེ་སྟབས་མ་བདེཝ་བྱུངམ་ཨིན། ཏེ་འདི་ཚུ་ག་ར་ཕན་ནི་དང་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ལྷག་པར་དུ་ང་བཅས་ར་འབྲུག་གི་རྒྱལ་ཁབ་འདིའི་ནང་འཁོད་ཉིད་ལུ་གཡུས་སྒོ་ས་སྒོ་འདི་ཚུ་ལུ་ཏེ་ཨ་ནི་བཟུམ་སྦེ་ཆུ་སྒོ་འདི་ཚུ་ལུ་ཏེ་རྐ་མགོ་འདི་ཚུ་ལུ་ཏེ་ཨ་ནི་བཟུམ་སྦེ་གཏེར་བུམ་འདི་ཚུ་བཙུགས་ཇི་སྲིད་ཡུན་གནས་བར་དུ་ཏེ་གནང་ནི་དང་དེ་ལས་ནཱ་ལས་ཕར་ག་ཅི་འབད་དགོ་ནི་ན་ད་རུང་རིན་པོ་ཆེ་གིས་བཀའ་ག་ཅི་གནང་མི་འདི་ང་བཅས་ཀྱིས་ཕྱག་ཞུ་ནི་སྦེ་སྡོདཔ་ཨིན་ཟེར་ཞུ་དོ་ལགས། ཏེ་ཧེ་མ་ལས་ཡོངས་གྲགས་ལུ་གཏམ་ཞིང་རོང་ཆུ་ཟེར་འབྱུང་ཁུངས་ཆུ་དུམ་གྲ་ཅིག་ཆུང་སུ་འགྱོ་ཡོད་མི་འདི་ཡང་དཀོན་མཆོག་གསུམ་ལྷ་ཁང་གི་ལྟག་ལས་ཕར་ཡོད་པའི་ཤིང་རིགས་ཚུ་འཛིན་སྐྱོང་འཐབ་ཐོག་ལས་གཡང་བུམ་དང་ས་བཅུད་བུམ་གཏེར་ཚུ་བཙུགས་མི་ལས་བརྟེན་རྒྱུན་མ་ཆད་པར་ཨ་རྟག་ཧ་ལུག་མི་སེར་ཚུ་གིས་ལོངས་སྤྱོད་ཚུགས་པའི་གི་ནོརབུ་ཅིག་ལུ་གྱུར་ཡོདཔ་སྦེ་བཤདཔ་ཨིན་མས། བཀའ་དྲིན་ཆེ་ལགས། ང་བཅས་ནཱ་དཀོན་མཆོག་གསུམ་གྱི་ཆུ་འདི་ཧེ་མ་འདི་ན་ཧིང་ལས་ཚུར་འདི་ས་ཅིག་འདི་ཆུ་འཐུང་ནི་ར་མེད་ལགས། ག་ར་སྐམ། ཏེ་ཆུ་འཐུང་ནི་ཡང་མ་ལང་སྦེ་མེདཔ་འགྱོ། ཏེ་དང་ཤེས་ལས་འབདཝ་ད་ནཱ་ང་བཅས་ནཱ་སློབ་དཔོན་གྱིས་ཏེ་ཆུ་འདི་ཚུ་འགྱོ་ཁ་རྐྱབ་སྟེ་ཡར་རྐ་མགོ་འདི་ཚུ་ག་ར་ཨ་ནི་ཀླུ་བུམ་འདི་ཚུ་བཟོ། ཏེ་ཀླུ་བུམ་གཏེར་འདི་ཚུ་བཙུགས་སྦེ་ཏེ་བ་ཡབ་འདི་ཚུ་བཙུགས་གནང་འབད་ནི་དེ་ག་ནི་ད་ཏེ་གནམ་མེད་ས་མེད་དཀའ་ངལ་མེད་པར་ལེགས་ཤོམ་སྦེ་ར་ཡོད་ལགས། ཏེ་ཆུ་འཐུང་དོ་ལགས། ཏེ་ད་ལས་ཕར་འབད་རུང་གཏེར་སྟོན་པདྨ་གླིང་པ་སྐུ་ཕྲེང་11པ་གསུང་སྤྲུལ་རིན་པོ་ཆེ་གི་སྐྱབས་འཛིན་གྱི་འོག་ལུ་དཀོན་མཆོག་གསུམ་ལྷ་ཁང་གི་བླམ་དང་མཁན་པོ་སློབ་དཔོན་ཚུ་གིས་འཕྲོ་མཐུད་དེ་ར་འགོ་འདྲེན་འཐབ་ནི་ཨིནམ་མ་ཚད་དེ་བཟུམ་སྦེ་ང་བཅས་རའི་འབྲུག་མི་ཡོངས་ཀྱི་ཁ་ཐུག་ལས་ཡང་རང་སོའི་གཡུས་སྒོ་དང་ཉེ་འདབས་ལས་ཕར་ཡོད་མི་ཤིང་རིགས་ཚུ་འཛིན་སྐྱོང་འཐབ་སྟེ་གནས་བདག་གཞི་བདག་ཚུ་ལུ་བསང་གསུར་དང་ས་བཅུད་བུམ་གཏེར་གཏེར་བུམ་དང་གཡང་བུམ་ཚུ་བཙུགས་ཏེ་འབད་བ་ཅིན་ང་བཅས་མི་ལུ་དགོ་པའི་གི་ནོརབུ་ཟེར་རུང་ཆུ་འདི་ཨིནམ་ལས་རྒྱུན་མ་ཆད་པར་ལོངས་སྤྱོད་ཚུགས་པའི་གི་ཕན་ཡོན་ལེ་ཤ་འདུག་ཟེར་ཞུ་ནི། བྱ་རོག་སྒང་ལྷ་ཁང་ཉམས་གསོའི་ལས་འགུལ་གྱི་གསལ་བསྒྲགས་འབད་མི་ནང་ཐིམ་ཕུག་ཁོངས་སུ་ཆོ་འཕྲུལ་ལུ་སྦེ་རང་ཟླ་7པའི་ཚེས་13ལས་19། སྤྱི་ཟླ་8པའི་སྤྱི་ཚེས་29ལས་སྤྱི་ཟླ་9པའི་སྤྱི་ཚེས་3ཚུན་དབང་འདུས་ཕོ་བྲང་བྱ་རོག་སྒང་ལྷ་ཁང་གི་ནང་རྟེན་ཞབས་དྲུང་རིན་པོ་ཆེའི་ཕྱག་བཟོ་ངོ་མ་ཅིག་ཨིན་མི་ཏོག་གིས་བཞེངས་ཡོད་པའི་ཞབས་དྲུང་རང་འདྲ་མའི་སྐུ་འདྲ་གིས་གཙོས་པའི་གཞན་རྩ་ཅན་གྱི་ནང་རྟེན་ཆ་ཚང་ཅིག་ དད་ཅན་མི་མང་ཡོངས་ལུ་མཇལ་ཁ་གནང་ནི་ཨིནམ་ད་དེའི་སྐབས་རྒྱལ་ཁབ་ཀྱི་སྐུ་རིམ་འབྱུང་བ་བཞིའི་ཉེན་ཚབས་བཟློག་ཐབས་དང་རང་སོའི་འགལ་རྐྱེན་བར་ཆད་ཞི་ཐབས་ལུ་ཉིན་གྲངས་དྲུག་གི་རིང་སྐྱབས་རྗེ་རྗེ་མཁན་མཆོག་གིས་མཛད་ཡོད་པའི་གསང་སྦས་བཀྲ་ཤིས་རེ་སྐོང་གི་བསང་མཆོད་དང་སྐྱབས་རྗེ་རྒྱས་པ་ཚུ་ཡང་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་ཕྱག་དང་སྐོར་ར་གནང་བར་བྱོན་གནང་ཟེར་ལས་རིམ་འགོ་འདྲེན་པ་གིས་ཞུ་བ་ཕུལཝ་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གློག་དང་འབྲེལ་བའི་བཟོ་རིག་འགོ་དཔོན་དང་ཡན་ལག་འགོ་དཔོན་འཕྲུལ་རིགཔ་དང་ཨ་ལོ་གཅེས་སྐྱོང་པའི་གི་དོན་ལུ་ས་སྟོང་ཚུ་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་དང་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bpc.bt ནང་ལུ་གཟིགས་གནང་ཟེར་ཨིན་མས། སྒྲོལ་མ་འོད་ཟེར་མཁའ་ཁྱབ་གླིང་ཆོས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་སངས་རྒྱས་ཀྱི་བསྟན་པ་དང་སེམས་ཅན་ལྷག་པར་དུ་མི་དབང་ཡབ་མེས་སྲས་གསུམ་སྐུ་ཚེ་ཞབས་པད་བརྟན་ཐབས་དང་རྒྱལ་ཁབ་ཀྱི་ཞི་བདེ་ལུ་དམིགས་ཏེ་བུམ་ཐང་བྱམས་པ་ལྷ་ཁང་ནང་ལུ་སྦེ་སྒྲོལ་མ་ས་ཡ་ཆེན་མོ་ཐེངས་18པ་འདི་རང་ཟླ་7པའི་གནམ་གང་ལས་རང་ཟླ་8པའི་གི་ཚེས་8ཚུན་པད་ཚལ་གླིང་གྲྭ་ཚང་གི་དབུ་བཞུགས་ཐོག་གནང་ནི་ཨིནམ་ད་ཚེས་8ལུ་སྒྲོལ་མ་21གི་དོན་འགྲེལ་ཆེན་མོ་མཇལ་ཁ་གནང་སྟེ་ཚོགས་འཁོར་དང་བཅས་གྲོལ་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་ཚོང་འབྲེལ་ལས་འཛིན་གྱིས་སྤྱི་ཟླ་3པའི་ནང་འགོ་འདྲེན་འཐབ་ཡོད་པའི་Toyota Dream Car Art Contest ནང་ལུ་བཅའ་མར་གཏོགས་གནང་མི་ཡོངས་ལུ་བཀའ་དྲིན་དགའ་ཚོར་ཕུལཝ་ཨིན་མས། དེ་དང་གཅིག་ཁར་ཐིམ་ཕུག་དཔལ་སྐྱིད་སློབ་གྲྭའི་ནང་ལས་སློབ་རིམ་དང་པའི་སློབ་ཕྲུག་ཨབ་ཡན་པར་དཱན་ལུ་ཡང་དབྱེ་ཁག་དང་པའི་ནང་ལས་མཐའ་དཔྱད་འགྲན་བསྡུར་ནང་ཧེ་མི་དྲག་ཤོས་ཀྱི་གསོལ་རས་ཡུ་ཨེསི་ཌོ་ལར་3000ཐོབ་ཡོད་མི་ལུ་བཀྲ་ཤིས་བདེ་ལེགས་ཡོད་ཟེར་མས། Touch from Heaven གིས་བཟོ་སྐྲུན་འབད་ཡོད་མི་འབྲུག་ཌི་ཊར་ཇེནཊ་འདི་གིས་གྱོན་ཆས་ཀྱི་རིགས་ཆུ་འཁྱུ་བའི་སྐབས་འབག་ག་འབོར་ཆེ་ཏོག་ཏོ་སྦེ་ཐོན་ཏེ་ཧིང་སངས་ས་འཁྱུཝ་མ་ཚད་དྲིམ་ཡང་ཞིམ་ཏོག་ཏོ་ཡོདཔ་ཨིནམ་ལས་ག་ར་གིས་འབྲུག་ཌི་ཊར་ཇེནཊ་གླང་ལེབ་ཆེ་འདི་ལག་ལེན་འཐབ་གནང་། ད་རེས་ནངས་པ་འབྲུག་ཌི་ཊར་ཇེནཊ་ཀེ་ཇི་5ཉོ་བ་ཅིན་ཆུ་གཞོང་གཅིག་དང་ཀེ་ཇི་2ཉོ་བ་ཅིན་བ་ཀེཊ་གཅིག་སྟོང་པ་སྦེ་ཐོབ་ཚུགས། བཞེད་འདོད་ཡོད་མི་ཚུ་གིས་འབྲེལ་བ་འཐབ་གནང་། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་གཞུང་གི་བཀོད་རྒྱ་བཞིན་དུ་གོབ་ཊེཀ་དང་གཞན་མི་འབྲེལ་ཡོད་ལས་ཚབ་ཚུ་དང་མཉམ་འབྲེལ་འབད་དེ་སྒྲིང་ཁྱིམ་དང་གཞི་རྟེན་ས་དང་ཁྲལ་དེ་ལས་གཞན་མི་མཐུན་རྐྱེན་ཚུ་གི་དོན་ལུ་འབྲེལ་མཐུན་རིམ་ལུགས་གཞི་བཙུགས་འབད་དོ་ཟེར་མས། ལྷན་ཁག་གིས་ཁྲོམ་ཚོགས་ཀྱི་ས་གནས་64སྡེ་ཆེན་ནང་འགྱོ་ཞིནམ་ལས་གནས་སྡུད་ཚུ་བསྡུ་ལེན་འབད་དེ་སྒྲིང་ཁྱིམ་ཚུ་གི་ཐོ་བཀོད་འབད་འོང་ཟེར་ཨིནམ་ད་ད་ལྟོ་འབད་བ་ཅིན་ཐིམ་ཕུག་དང་སྤ་རོ་དེ་ལས་ཕུན་ཚོགས་གླིང་ཚུ་ནང་ལུ་བསྡུ་ལེན་འབད་ནི་འགོ་བཙུགས་ཡི་ཟེར་མས། དེ་གི་དོན་ལུ་གསང་ཡིག་གཉིས་སྦེ་ལག་ལེན་འཐབ་ནི་དང་དེ་ཡང་ཞབས་ཏོག་མཐིལ་ཕྱིན་གྱི་དོན་ལུ་རྒྱལ་ཁབ་ནང་འཁོད་ཀྱི་སྒྲིང་ཁྱིམ་དང་ཁང་མིག་ཐོ་བཀོད་འབད་ནི། དགོས་མཁོ་དང་བསྟུན་མི་མང་ལས་ཚབ་ཚུ་གིས་སི་ཀེན་འབད་དེ་གསང་ཡིག་ལག་ལེན་འཐབ་སྟེ་རང་སོའི་ཁ་གསལ་ཐོ་བཀོད་འབད་ནི། དངོས་སུ་སྦེ་རེ་རེ་བཞིན་དུ་གྲངས་རྩིས་འབད་མི་དགོ་ནི་ཐབས་ལུ་ས་གནས་དང་སྒྲིང་ཁྱིམ་དེ་ལས་ཁང་མིག་གྲངས་ཀ་གསལ་སྟོན་འབད་ནི། དེ་ལས་འབྲེལ་མཐུན་རིམ་ལུགས་འདི་ཡར་དྲག་གཏང་ཐབས་ལུ་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ལྷན་ཁག་དང་ས་གནས་གཞུང་དེ་ལས་བདེ་སྲུང་ཡིག་ཚང་ཚུ་དང་མཉམ་འབྲེལ་མཛད་གནང་ཟེར་ཨིནམ་ད་ལས་བྱེདཔ་ཚུ་གིས་སྒོ་བསྡམས་བཞག་པའི་སྒྲིང་ཁྱིམ་ཚུ་གི་དོན་ལུ་འབྲེལ་མཐུན་མི་འབད་ནི་ཨིན་རུང་དེ་ནང་ལུ་ཀིའུ་ཨར་ཀོཌ་ཚུ་སྦྱར་བཞག་འོང་ཟེར་མས། ག་དེམ་ཅིག་སྦེ་སྒྲིང་ཁྱིམ་ཚུ་ནང་ལུ་ཀོཌ་མེད་མི་དང་ཡང་ན་གནས་སྡུད་བསྡུ་ལེན་འབད་མ་ཚུགས་པར་ཡོད་པ་ཅིན་གཤམ་འཁོད་ཀྱི་མི་ངོམ་ཚུ་དང་འབྲེལ་བ་འཐབ་གནང་ཟེར་མས། ཐིམ་ཕུག་རྫོང་ཁག་དང་ཐིམ་ཕུག་ཁྲོམ་སྡེ་ནང་ཨིན་པ་ཅིན་བྷ་ཝ་ན་ཆེ་ཏྲི་དང་གཅིག་ཁར་bchetri@moit.gov.bt དང་སྤ་རོ་དང་ཧཱ་དེ་ལས་སྤུ་ན་ཁ་ལུ་ཨིན་པ་ཅིན་ཀུན་ལེགས་དབང་རྒྱལ་དང་གཅིག་ཁར་kwangyal@moit.gov.bt དང་དབང་འདུས་དང་མགར་ས་ཆུ་ཁ་བསམ་རྩེ་དེ་ལས་ཕུན་ཚོགས་གླིང་ཁྲོམ་སྡེ་ནང་འབད་བ་ཅིན་ཉི་མ་འོད་ཟེར་བསྟན་འཛིན་དང་གཅིག་ཁར་nytenzin@moit.gov.bt དེ་ལས་བུམ་ཐང་དང་གསར་སྤང་དགེ་ལེགས་ཕུག་ཁྲོམ་སྡེ་དང་ཀྲོང་གསར་རྩི་རང་དེ་ལས་དར་དཀར་ན་ལུ་འབད་བ་ཅིན་ཡེ་ཤེས་དངོས་གྲུབ་དང་གཅིག་ཁར་ynyidrup@moit.gov.bt བསམ་གྲུབ་ལྗོངས་མཁར་དང་བཀྲ་ཤིས་སྒང་དེ་ལས་ལྷུན་རྩེ་དང་པདྨ་དགའ་ཚལ་ལུ་འབད་བ་ཅིན་སངས་རྒྱས་རིག་འཛིན་དང་གཅིག་ཁར་srigzin@moit.gov.bt མཇུག་ར་བཀྲ་ཤིས་གཡང་རྩེ་དང་གཞལམ་སྒང་དེ་ལས་མོང་སྒར་ལུ་འབད་བ་ཅིན་ཁེམ་ལཱལ་ཆེ་ཏྲི་དང་གཅིག་ཁར་klchhetri@moit.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་འབདཝ་ལས་ས་གནས་གཞུང་གིས་གནས་སྡུད་བསྡུ་ལེན་གྱི་དོན་ལུ་ཚེས་གྲངས་དང་ས་གོ་ཚུ་གི་སྐོར་ལས་བརྡ་སྐུལ་འབད་ནི་ཨིནམ་ལས་ཞབས་ཏོག་འདི་ཚུ་ཆུད་ཟོས་མ་བཏང་བར་ག་ར་གིས་དྭངས་གསལ་གྱི་སྒོ་ལས་གནས་སྡུད་ཚུ་བྱིན་ཏེ་བཀའ་དྲིན་བསྐྱང་གནང་ཟེར་ཨིནམ་ད་ཀོཌ་བྱང་དུ་ཤོར་བ་ཡང་ན་རིམ་ལུགས་འདི་མ་བཏུབ་པ་ཅིན་www.zisha.bt ནང་ལུ་འགྱོ་སྟེ་ཀོཌ་ཚུ་དབྱེ་ཞིབ་འབད་གནང་ཟེར་ཞུ་བ་འབདཝ་ཨིན་མས། དགེ་ལེགས་ཕུག་དབྱིག་ཕྱུག་ལུང་ཕྱོགས་གཙོ་བསྟེན་སྨན་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དགེ་ལེགས་ཕུག་དབྱིག་ཕྱུག་ལུང་ཕྱོགས་གཙོ་བསྟེན་སྨན་ཁང་གི་གསོ་བའི་ཞབས་ཏོག་གི་ཚ་རིམ་སྨན་དཔྱད་ཁང་རྙིངམ་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་19ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་12དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་17846433དང་ཡང་ན་chonyi@health.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་ད་རེས་ཁམས་ཅིག་ཁར་བོད་ལྷ་ས་ལུ་གནས་སྐོར་སྡེ་ཚན་ཅིག་འཁྱིད་དེ་མཐར་འཁྱོལ་ཅན་གྱི་གྲུབ་འབྲས་བྱུང་སྟེ་ལོག་འབྲུག་ལུ་ལྷོད་ཡོད་བཞིན་དུ་ད་རུང་སྤྱི་ཟླ་10པའི་ནང་ལུ་ཉིན་གྲངས་20གི་རིང་ལུ་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་176-135དང་776-1135གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་གྱི་སྐབས་ལུ་བཟའ་འཐུང་དང་སྡོད་སའི་ཞབས་ཏོག་ཚུ་ཡང་ག་ནི་བ་ལེགས་ཤོམ་སྦེ་ར་ཕུལ་དོ་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བདེ་བ་ཐང་དང་བསམ་གྲུབ་ཆོས་གླིང་གི་བར་ན་ཡོད་པའི་བསམ་གྲུབ་ཆོས་གླིང་གཙང་ཆུ་མཐའ་མའི་ཟམ་འདི་སྤྱི་ཟླ་8པའི་སྤྱི་ཚེས་29ལས་སྤྱི་ཟླ་9པའི་སྤྱི་ཚེས་11ཚུན་ཉམས་བཅོས་ཀྱི་ལཱ་ཚུ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་དང་ག་ར་གི་དོན་ལུ་སྟབས་བདེ་ཐབས་ལུ་གནས་སྐབས་ཅིག་གི་དོན་ལུ་ལམ་འདི་ལས་འགྲོ་འགྲུལ་འཐབ་མི་བཅུག་ཟེར་ཨིན་མས། ཨིན་རུང་སློབ་གྲྭ་ནང་ལུ་འགྱོ་མི་ཨ་ལོ་ཚུ་གི་དོན་ལུ་གཤམ་འཁོད་ཀྱི་དུས་ཚོད་དང་བསྟུན་ལམ་བཏང་འོང་ཟེར་ཨིནམ་ད་ག་ར་གིས་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲུལ་རིག་པ་བཞི་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཏེ་ཞུ་ཡིག་ཚུ་གློག་འཕྲིན་ཁ་བྱང་bbclhr2023@gmail.com ནང་ལུ་བཏང་རུང་བཏུབ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། 77་རྐྱངམ་ཅིག་ལྷོད་ནི་འདི་གིས་ད་ཨ་ནི་འདི་ལེགས་ཤོམ་སྦེ་ཏེ་85འདི་ལྷོད་མ་ཚུགས་ནི་འདི་གིས་ད་ད་རུང་ལོག་སྟེ་ད་ང་བཅས་ར་གིས་ལེགས་ཤོམ་སྦེ་བརྟག་དཔྱད་འབད་བའི་སྐབས་ལུ་རོགས་མཁས་མཆོག་འདི་ཚུ་གིས་འབད་བ་ཅིན་ད་ལོ་བཞི་གི་ནང་འཁོད་ནང་འདི་ཏེ་འོང་ནི་གི་གོ་སྐབས་འདི་དེ་ནི་སྦེ་འགྱོཝ་མས་ཟེར། བློན་པོ་གིས་འབད་བ་ཅིན་སྲིད་བྱུས་ཚུ་བརྩམ་ད་མི་མང་ལུ་ཕན་ཐོགས་ཡོདཔ་སྦེ་དགོ་ཟེར་ཨིན་པས། ད་ང་བཅས་ར་གི་དམིགས་པ་འདི་ཏེ་བསྒྱུར་བཅོས་འབད་དགོ་མི་གི་དོན་དག་འདི་ཏེ་མ་གཞི་དམངས་གཙོའི་རིང་ལུགས་ཀྱི་ལམ་ལུགས་ཡང་ཏེ་གནམ་མེད་ས་མེད་ལེགས་ཤོམ་ཨིན་མས། ང་བཅས་ར་གིས་ལག་ལེན་ཅིག་འཐབ་ད་འདི་གིས་ག་དེ་སྦེ་གི་འདུག་ག་གནད་དོན་འདི་ཚུ་ཡང་ཏེ་ལེགས་ཤོམ་སྦེ་ད་ཏེ་མི་སེར་ཏེ་རོགས་ཕྱག་ལཱ་གནང་མི་འདི་ཚུ་གིས་འདི་ནང་ཏེ་ག་དེ་སྦེ་ཕྱག་ལཱ་གནང་སྟེ་སྟབས་བདེ་མ་བདེ་ག་དེ་སྦེ་ཡོདཔ་ཨིན་ན་ཡང་ཏེ་ང་བཅས་ལུ་ཞུ་བ་ཕུལ་ནི་འདི་གིས་ད་ང་བཅས་ར་གིས་ལེགས་ཤོམ་སྦེ་ཁོང་ཉན་ཞིནམ་ལས་དེ་ལས་བརྟག་དཔྱད་འབད། ཨིན་རུང་ད་རེས་ཀྱི་སྲིད་བྱུས་གསརཔ་འདི་ལུ་ལྟ་བཤལ་ལས་སྡེ་དང་ཚོང་པ་ཚུ་གིས་རེ་བ་སྦོམ་བསྐྱེད་དོ་ཡོདཔ་སྦེ་བཤད་ཅི། ཕྲང་སྟེ་ར་ཞུ་དགོ་པས་ལགས། ན་ཧིང་འདི་ཨ་ཙི་ཅིག་ཧའི་འབད་ནི་འདི་གིས་ཨ་ནེམ་ཅིག་བང་གི་འདི་ཚུ་བཏབ་མ་ཚུགས། དེ་ལས་ཨ་ཙི་ཅིག་ནང་ཏོག་གི་ར་དེ་ག་ཨ་ཚུ་ར་འདི་ཚུ་བཏོན་མ་ཚུགས། ད་དེ་ལས་སི་ཛན་ཟླ་བ་བརྒྱད་པ་སི་ཛན་ལས་དེ་འབད་བ་ཅིན་འདི་ཏེ་ད་གཞུང་གི་རྒྱ་ཆེ་གུ་བཟོ་གནང་ནི་འདི་གིས་ཏེ་ང་བཅས་ལུ་ཕན་ཐོགས་སྦོམ་འོང་ཟེར་རེ་བ་ཡོད་ལགས། ཏེ་ད་ཨིན་རུང་ང་བཅས་ར་གི་གཞུང་གི་ཁ་ཐུག་ལས་ཏེ་བརྒྱ་ཆ་50མར་ཕབ་སྟེ་གི་སྦེ་ཌོ་ལར་80བཟོ་མི་འདི་གིས་ཏེ་ང་བཅས་ག་ར་ལུ་ཕན་པ་སྦོམ་སྦེ་ར་ཐོགས་ནི་བཟུམ་ཅིག། ཏེ་ག་ཅི་འབད་བ་ཅིན་ཏེ་ ལྟ་བཤལ་འོང་མི་གི་གྱངས་ཁ་འདི་ཡར་སེང་ནི་དང་ཏེ་ཁོང་གིས་ནཱ་སྡོད་མི་གི་དུས་ཡུན་འདི་ཡང་ཚེ་ཡུན་རིང་སུ་སྦེ་སྡོད་འབདཝ་ད་ལུ་ཏེ་ང་བཅས་ར་གི་ག་ར་ལུ་ཕན་ཐོགས་ཟེར་མནོཝ་མས། ཏེ་ནཱ་འདི་ངོས་ལས་ང་བཅས་ར་གི་ཤར་ཕྱོགས་དང་དབུས་ཕྱོགས་ཀྱི་རྫོང་ཁག་ཚུ་ནང་ལས་ཕར་ཏེ་ལྟ་བཤལ་གྱི་ལཱ་འབད་མི་ཚུ་ལུ་ཏེ་ཕན་སྦོམ་སྦེ་ར་ཐོགས་འོང་ཟེར་ར་མནོ་བསམ་བཏང་དོ་ལགས། སེམས་ཤུགས་མཐུན་རྐྱེན་དང་སྲིད་བྱུས་ཀྱི་ཐབས་ལམ་ཚུ་ཡང་ཤུལ་མའི་ཟླཝ་གི་སྤྱི་ཚེས་1ལས་འགོ་བཙུགས་ཏེ་སྤྱི་ལོ་2027སྤྱི་ཟླ་བརྒྱད་པའི་སྤྱི་ཚེས་31ཚུན་ལོ་བཞི་གི་རིང་ལག་ལེན་འཐབ་ནི་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་དི་པི་ཀ་པྲ་དཱན་གྱིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་སྙན་ཞུ་ཕུལ་ཡི། ཨོསི་ཊྲེ་ལི་ཡ་གི་ས་གནས་པརཐ་ལུ་སྡོད་མི་འབྲུག་པའི་གི་ཕོ་སྐྱེས་ཅིག་ཕོ་སྐྱེས་གསུམ་གྱིས་སྣུམ་འཁོར་ནང་ལས་ཕྱི་ཁར་བཏོན་ཏེ་སྦེ་འབོག་དྲངས་དཔ་ཨིན་མས། ཏེ་ཨོསི་ཊྲེ་ལི་ཡ་གི་བརྡ་བརྒྱུད་ཚུ་ནང་ལུ་སྐྱེས་ལོ་33ལང་མི་འབྲུག་པའི་ཕོ་སྐྱེས་དེ་གླ་འཁོར་བཏང་མི་ཅིག་ཨིནམ་སྦེ་བཀོད་ནུག། ད་རུང་བྱ་ངན་དེ་གི་སྐོར་ལས་སི་སི་ཊི་བི་གིས་པར་བཏབ་སྟེ་ཡོད་མི་དེ་ཡང་མི་སྡེ་བརྡ་བརྒྱུད་ཚུ་ནང་ལས་ཕར་དར་ཁྱབ་སོང་སྟེ་སྦེ་འདུག། ཏེ་གནས་ཚུལ་འབྱུང་ཁུངས་དང་འཁྲིལཝ་ད་ལུ་ཕོ་སྐྱེས་དེ་གིས་ལྷ་པ་གུ་ལུ་རྨ་བཏོན་ཏེ་ཡོད་རུང་ཁོ་གི་གནས་སྟངས་དེ་སྒྲིང་སྒྲི་ཡོདཔ་སྦེ་ཨིན་མས། གནད་དོན་དེ་གི་སྐོར་ལས་ཕྱི་འབྲེལ་དང་ཕྱིར་ཚོང་ལྷན་ཁག་དང་ཀེན་བེ་ར་ལུ་ཡོད་པའི་འབྲུག་པའི་གི་གཞུང་ཚབ་དང་གཅིག་ཁར་ལུ་འབྲེལ་བ་འཐབ་ནི་གི་དཔའ་བཅམ་ཡོད་རུང་འབྲེལ་བ་འཐབ་མ་ཚུགསཔ་ཨིན། སྤྱི་ལོ་2023ལོ་ཡི་རྒྱལ་ཡོངས་གཟུགས་སྟོབས་འགྲན་བསྡུར་ཐེངས་12པའི་གི་ནང་ལས་ཀརྨ་མགོན་པོ་གིས་རྒྱལ་ཁ་ཐོབ་སྟེ་ཡོདཔ་ད་འགྲན་བསྡུར་དེ་ཡང་ད་རིས་ཐིམ་ཕུག་ལུ་སྦེ་འགོ་འདྲེན་འཐབ་ཅི། ཏེ་འགྲན་བསྡུར་དེ་ནང་ལུ་ཕོ་སྐྱེས་དང་ཨམ་སྲུ་26གིས་ཕོ་སྐྱེས་ཀྱི་གཟུགས་སྟོབས་དང་ཕོ་སྐྱེས་དང་ཨམ་སྲུའི་གཟུགས་གཞི་གི་དབྱེ་ཁག་ཚུ་ནང་ལུ་དོ་འགྲན་འབད་ཡོདཔ་ཨིན། སྐྱེས་ལོ་37ལང་མི་ཀརྨ་མགོན་པོ་འདི་ཨ་ལུ་གཉིས་ཀྱི་ཨ་པ་ཨིནམ་ད་ཁོ་ར་སྤྱི་ལོ་2022ལོ་ཡི་རྒྱལ་ཡོངས་གཟུགས་སྟོབས་འགྲན་བསྡུར་ནང་ལས་ཨང་གཉིས་པ་ཐོན་ནུག། དེ་བཟུམ་སྦེ་ཁོ་གིས་སྤྱི་ལོ་2015ལུ་ཡང་ཨེ་ཤི་ཡ་གི་གཟུགས་སྟོབས་འགྲན་བསྡུར་ནང་གྲལ་ཁར་གཏོགས་མི་དང་བསྟུན་ཨང་ལྔ་པ་ཐོན་ཡོདཔ་ཨིན་མས། ཨེ་ཤི་ཡན་ཅེམ་པི་ཡན་ཤིབ་ཏེ་ང་ནཱ་འགྱོ་ཡི་ལགས། ང་ནཱ་བཅའ་མར་གཏོགས་ཡི་ལགས། ཨ་ནཱ་ལས་ང་ཊོབ་ཕའིབ་ནང་ཚུན་ཚོད་ལྷོད་ཅི་ཟེར་ཞུ་ནི་ལགས། དེ་ལས་ཨ་ནཱ་ལས་ང་ཚར་བཞི་གསུམ་དེ་ཅིག་ང་བཅས་ནཱ་མི་སྟར་བྷུ་ཊཱན་ནང་ན་ཧིང་ཡང་གཏོགས་ཡི་ལགས། ན་ཧིང་ང་ཨང་གཉིས་པ་ཐོན་ཡི་ལགས། ཏེ་ཨ་ནཱ་ལས་དེ་ཅིག་ང་གནམ་མེད་ས་མེད་རྩ་འགེངས་ཏེ་ར་ཟླཝ་དྲུག་འདི་ང་བཅས་ཧེ་མ་ལས་ར་ད་གནམ་མེད་ས་མེད་པི་རི་པ་རེ་ཤཱན་འདི་དུས་ཚོད་ཟླཝ་དྲུག་དེ་ཅིག་དགོ་པས་ལགས། ཨ་ནཱ་གནམ་མེད་ས་མེད་རྩ་འགེངས་ཏེ་ར་ཏེ་ད་རེས་འགོ་དང་པ་ད་ཊའི་ཊལ་འདི་བཟུམ་ཐོབ་སྟེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ཏེ་ཨམ་སྲུའི་གཟུགས་གཞི་གི་འགྲན་བསྡུར་ནང་ཨམ་སྲུ་བདུན་གྱིས་གྲལ་ཁར་གཏོགས་ཡོདཔ་ད་དེ་ནང་ལས་ཨོ་རྒྱན་པདྨ་གིས་རྒྱལ་ཁ་ཐོབ་ཡོདཔ་ཨིན། དེ་བཟུམ་སྦེ་ཕོ་སྐྱེས་གཟུགས་གཞི་གི་འགྲན་བསྡུར་ནང་ལས་མ་ཧ་ལ་རའི་གིས་ཨང་དང་པ་ཐོན་ཡོདཔ་ད་དབྱེ་ཁག་དེ་ནང་ཕོ་སྐྱེས་11གིས་གྲལ་ཁར་གཏོགས་ནུག། ཏེ་ཁོང་རྒྱལ་ཁ་ཐོབ་མི་ཚུ་ལུ་ལག་ཁྱེར་དང་རྒྱལ་རྟགས་ཚུ་བྱིན་ཡོདཔ་མ་ཚད་དངུལ་རྐྱང་གི་གསོལ་ར་ཚུ་ཡང་བྱིན་ནི་ཨིན་མས། འབྲུག་གཟུགས་སྟོབས་ཚོགས་པ་དང་འཁྲིལཝ་ད་འགྲན་བསྡུར་འདི་ཡང་གཟུགས་ཁམས་འཕྲོད་བསྟེན་དང་ཟས་བཅུད་ཡར་དྲག་གཏང་ཐབས་ལུ་དམིགས་ཏེ་འགོ་འདྲེན་འཐབ་ཅི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། ཤུལ་མའི་ཟླཝ་ནང་ལས་ཡུ་ཨེསི་ཌོ་ལར་སྤྲོད་དེ་སྦེ་འབྲུག་ལུ་འོང་མི་ལྟ་བཤལཔ་རེ་གིས་ཉིནམ་རེ་ལུ་ཡུ་ཨེསི་ཌོ་ལར་100ལས་བརྒལ་ཏེ་སྤྲོད་མ་དགོཔ་ཨིན་མས། ལྷ་ཁང་སྲུང་མི་མི་ཚུ་གིས་འབྲེལ་ཡོད་དབང་འཛིན་ཚུ་ལུ་རྩམ་དྲོ་འཛིན་སྐྱོང་འབད་ནི་གི་དོན་ལས་ཐབས་ལམ་ཚུ་སྟོན་ནི་གི་ནང་བརྩོན་ཤུགས་བསྐྱེད་དགོ་པའི་གི་ཞུ་བ་འབདཝ་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གཞན་མི་རྒྱལ་ཁབ་ཚུ་དང་གཅིག་ཁར་མཉམ་འབྲེལ་འབད་ནི་གི་དོན་ལས་ཁ་ཙ་ཊར་ཀི་གི་མཁའ་འགྲུལ་དང་གཅིག་ཁར་ཤོག་འཛིན་གྱི་ལམ་ལུགས་ཅིག་སྒོ་འབྱེད་འབད་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་དང་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ཡང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་7པའི་གི་ཚེས་11གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟང་པའི་ཁར་ཀླུ་ཐེབས་ཡང་ཡོདཔ་ལས་ཀླུ་མཆོད་ནི་དང་ཀླུའི་བུམ་གཏེར་བཙུགས་ནི་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་རྟེན་འབྲེལ་རྩིས་ནི་སྨན་སྦྱོར་ནི་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཐག་རིང་ས་ལུ་ལམ་འགྲུལ་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་གསོན་གཤིན་གྱི་མོ་རྩིས་བལྟ་ནི་དང་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་། དེ་ལས་ཉི་མ་ཆུ་ཚོད་2:49ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7པའི་གི་ཚེས་12གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཡིག་ཚང་རྩིས་སྤྲོད་ལེན་འབད་ནི་དང་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་དང་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ལུ་དང་ཉི་མ་ཆུ་ཚོད་12:45ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་ཐེངས་གཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། བྱ་རུང་སྒང་ལྷ་ཁང་ཉམས་གསོའི་ལས་འགུལ་གྱི་གསལ་བསྒྲགས་འབད་མི་ནང་ཐིམ་ཕུག་ཁོངས་སུ་མཆོད་རྟེན་ལུ་སྦེ་རང་ཟླ་བདུན་པའི་ཚེས་13ལས་19། སྤྱི་ཟླ་8པའི་སྤྱི་ཚེས་29ལས་སྤྱི་ཟླ་9པའི་སྤྱི་ཚེས་3ཚུན་དབང་འདུས་ཕོ་བྲང་བྱ་རུང་སྒང་ལྷ་ཁང་གི་ནང་རྟེན་ཞབས་དྲུང་རིན་པོ་ཆེའི་ཕྱག་བཟོ་ངོ་མ་ཅིག་ཨིན་མི་ཏོག་གིས་བཞེངས་ཡོད་པའི་ཞབས་དྲུང་རང་འདྲ་མའི་སྐུ་འདྲ་གིས་གཙོས་པའི་གཞན་རྩ་ཅན་གྱི་ནང་རྟེན་ཆ་ཚང་ཅིག་དད་ཅན་མི་མང་ཡོངས་ལུ་མཇལ་ཁ་གནང་ནི་ཨིནམ་ད་དེའི་སྐབས་རྒྱལ་ཁབ་ཀྱི་སྐུ་རིམ་འབྱུང་བ་བཞིའི་ཉེན་ཚབས་བཟློག་ཐབས་དང་རང་སོའི་འགལ་རྐྱེན་བར་ཆད་ཞི་ཐབས་ལུ་ཉིན་གྲངས་དྲུག་གི་རིང་སྐྱབས་རྗེ་རྗེ་མཁན་མཆོག་གིས་མཛད་ཡོད་པའི་གསང་སྦས་བཀྲ་ཤིས་རེ་སྐོང་གི་བསང་མཆོད་དང་བརྒྱ་བཞི་རྒྱས་པ་ཚུ་ཡང་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་ཕྱག་དང་སྐོར་ར་གནང་བར་བྱོན་གནང་ཟེར་ལས་རིམ་འགོ་འདྲེན་པ་གིས་ཞུ་བ་ཕུལཝ་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གློག་དང་འབྲེལ་བའི་བཟོ་རིག་འགོ་དཔོན་དང་ཡན་ལག་འགོ་དཔོན་འཕྲུལ་རིགཔ་དང་ཨ་ལོ་གཅེས་སྐྱོང་པའི་གི་དོན་ལུ་ས་སྟོང་ཚུ་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་དང་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bpc.bt ནང་ལུ་གཟིགས་གནང་ཟེར་ཨིན་མས། སྒྲོལ་མ་འོད་ཟེར་མཁའ་ཁྱབ་གླིང་ཆོས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་སངས་རྒྱས་ཀྱི་བསྟན་པ་དང་སེམས་ཅན་ལྷག་པར་དུ་མི་དབང་ཡབ་མེས་སྲས་གསུམ་སྐུ་ཚེ་ཞབས་པད་བརྟན་ཐབས་དང་རྒྱལ་ཁབ་ཀྱི་ཞི་བདེ་ལུ་དམིགས་ཏེ་བུམ་ཐང་བྱམས་པ་ལྷ་ཁང་ནང་ལུ་སྦེ་སྒྲོལ་མ་ས་ཡ་ཆེན་མོ་ཐེངས་18པ་འདི་རང་ཟླ་བདུན་པའི་གནམ་གང་ལས་རང་ཟླ་8པའི་གི་ཚེས་8ཚུན་པད་ཚལ་གླིང་གྲྭ་ཚང་གི་དབུ་བཞུགས་ཐོག་གནང་ནི་ཨིནམ་ད་ཚེས་8ལུ་སྒྲོལ་མ་21གི་གདོང་གྲལ་ཆེན་མོ་མཇལ་ཁ་གནང་སྟེ་ཚོགས་འཁོར་དང་བཅས་གྲོལ་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་ཚོང་འབྲེལ་ལས་འཛིན་གྱིས་སྤྱི་ཟླ་གསུམ་པའི་ནང་འགོ་འདྲེན་འཐབ་ཡོད་པའི་Toyota Dream Car Art Contest ནང་ལུ་བཅའ་མར་གཏོགས་གནང་མི་ཡོངས་ལུ་བཀའ་དྲིན་དགའ་ཚོར་ཕུལཝ་ཨིན་མས། དེ་དང་གཅིག་ཁར་ཐིམ་ཕུག་དཔལ་སྐྱིད་སློབ་གྲྭའི་ནང་ལས་སློབ་རིམ་དང་པའི་སློབ་ཕྲུག་ཨབ་ཡན་པར་དཱན་ལུ་ཡང་དབྱེ་ཁག་དང་པའི་ནང་ལས་མཐའ་དཔྱད་འགྲན་བསྡུར་ནང་ཧེ་མའི་དྲག་ཤོས་ཀྱི་གསོལ་རས་ཡུ་ཨེསི་ཌོ་ལར་3000ཐོབ་ཡོད་མི་ལུ་བཀྲ་ཤིས་བདེ་ལེགས་ཡོད་ཟེར་མས། Touch from Heaven གིས་བཟོ་སྐྲུན་འབད་ཡོད་མི་འབྲུག་ཌི་ཊར་ཇེནཊ་འདི་གིས་རྒྱན་ཆས་ཀྱི་རིགས་འཁྱུ་འཁྱུ་བའི་སྐབས་འབག་ག་འབོར་ཆེ་ཏོག་ཏོ་སྦེ་འཐོན་ཏེ་ཧིང་སངས་ས་འཁྱུཝ་མ་ཚད་དྲིམ་ཡང་ཞིམ་ཏོག་ཏོ་ཡོདཔ་ཨིནམ་ལས་ག་ར་གིས་འབྲུག་ཌི་ཊར་ཇེནཊ་གནང་ལེབ་ཆེ་འདི་ལག་ལེན་འཐབ་གནང་། ད་རེས་ནངས་པ་འབྲུག་ཌི་ཊར་ཇེནཊ་ཀེ་ཇི་5ཉོ་བ་ཅིན་ཆུ་གཞོང་གཅིག་དང་ཀེ་ཇི་2ཉོ་བ་ཅིན་བ་ཀེཊ་གཅིག་སྟོང་པ་སྦེ་ཐོབ་ཚུགས། བཞེད་དོན་ཡོད་མི་ཚུ་གིས་འབྲེལ་བ་འཐབ་གནང་། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་གཞུང་གི་བཀོད་རྒྱ་བཞིན་དུ་གོབ་ཊེཀ་དང་གཞན་མི་འབྲེལ་ཡོད་ལས་ཚབ་ཚུ་དང་མཉམ་འབྲེལ་འབད་དེ་སྒྲིང་ཁྱིམ་དང་གཞི་རྟེན་ས་དང་ཁྲལ་དེ་ལས་གཞན་མི་མཐུན་རྐྱེན་ཚུ་གི་དོན་ལུ་འབྲེལ་མཐུན་རིམ་ལུགས་གཞི་བཙུགས་འབད་དོ་ཟེར་མས། ལྷན་ཁག་གིས་ཁྲོམ་ཚོགས་ཀྱི་ས་གནས་64དེ་ཅིག་ནང་འགྱོ་ཞིནམ་ལས་གནས་སྡུད་ཚུ་བསྡུ་ལེན་འབད་དེ་སྒྲིང་ཁྱིམ་ཚུ་གི་ཐོ་བཀོད་འབད་འོང་ཟེར་ཨིནམ་ད་ད་ལྟོ་འབད་བ་ཅིན་ཐིམ་ཕུག་དང་སྤ་རོ་དེ་ལས་ཕུན་ཚོགས་གླིང་ཚུ་ནང་ལུ་བསྡུ་ལེན་འབད་ནི་འགོ་བཙུགས་ཡི་ཟེར་མས། དེ་གི་དོན་ལུ་གསང་ཡིག་གཉིས་སྦེ་ལག་ལེན་འཐབ་ནི་དང་དེ་ཡང་ཞབས་ཏོག་མཐིལ་ཕྱིན་གྱི་དོན་ལུ་རྒྱལ་ཁབ་ནང་འཁོད་ཀྱི་སྒྲིང་ཁྱིམ་དང་ཁང་མིག་ཐོ་བཀོད་འབད་ནི། དགོས་མཁོ་དང་བསྟུན་མི་མང་ལས་ཚབ་ཚུ་གིས་སི་ཀེན་འབད་དེ་གསང་ཡིག་ལག་ལེན་འཐབ་སྟེ་རང་སོའི་ཁ་གསལ་ཐོ་བཀོད་འབད་ནི། དངོས་སུ་སྦེ་རེ་རེ་བཞིན་དུ་གྲངས་རྩིས་འབད་མི་དགོ་ནི་ཐབས་ལུ་ས་གནས་དང་སྒྲིང་ཁྱིམ་དེ་ལས་ཁང་མིག་གྲངས་ཀ་གསལ་སྟོན་འབད་ནི། དེ་ལས་འབྲེལ་མཐུན་རིམ་ལུགས་འདི་ཡར་དྲག་གཏང་ཐབས་ལུ་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ལྷན་ཁག་དང་ས་གནས་གཞུང་དེ་ལས་བདེ་སྲུང་ཡིག་ཚང་ཚུ་དང་མཉམ་འབྲེལ་མཛད་གནང་ཟེར་ཨིནམ་ད་ལས་བྱེདཔ་ཚུ་གིས་སྒོ་བསྡམས་བཞག་པའི་སྒྲིང་ཁྱིམ་ཚུ་གི་དོན་ལུ་འབྲེལ་མཐུན་མི་འབད་ནི་ཨིན་རུང་དེ་ནང་ལུ་ཀིའུ་ཨར་ཀོཌ་ཚུ་སྦྱར་བཞག་འོང་ཟེར་མས། ག་དེམ་ཅིག་སྦེ་སྒྲིང་ཁྱིམ་ཚུ་ནང་ལུ་ཀོཌ་མེད་མི་དང་ཡང་ན་གནས་སྡུད་བསྡུ་ལེན་འབད་མ་ཚུགས་པར་ཡོད་པ་ཅིན་གཤམ་འཁོད་ཀྱི་མི་ངོམ་ཚུ་དང་འབྲེལ་བ་འཐབ་གནང་ཟེར་མས། ཐིམ་ཕུག་རྫོང་ཁག་དང་ཐིམ་ཕུག་ཁྲོམ་སྡེ་ནང་ཨིན་པ་ཅིན་བྷ་ཝ་ན་ཆེ་ཏྲི་དང་གཅིག་ཁར་bchetri@moit.gov.bt དང་སྤ་རོ་དང་ཧཱ་དེ་ལས་སྤུ་ན་ཁ་ལུ་ཨིན་པ་ཅིན་ཀུན་ལེགས་དབང་རྒྱལ་དང་གཅིག་ཁར་kwangyal@moit.gov.bt དང་དབང་འདུས་དང་མགར་ས་ཆུ་ཁ་བསམ་རྩེ་དེ་ལས་ཕུན་ཚོགས་གླིང་ཁྲོམ་སྡེ་ནང་འབད་བ་ཅིན་ཉི་མ་འོད་ཟེར་བསྟན་འཛིན་དང་གཅིག་ཁར་nytenzin@moit.gov.bt དེ་ལས་བུམ་ཐང་དང་གསར་སྤང་དགེ་ལེགས་ཕུག་ཁྲོམ་སྡེ་དང་ཀྲོང་གསར་རྩི་རང་དེ་ལས་དར་དཀར་ན་ལུ་འབད་བ་ཅིན་ཡེ་ཤེས་དངོས་གྲུབ་དང་གཅིག་ཁར་ynyidrup@moit.gov.bt བསམ་གྲུབ་ལྗོངས་མཁར་དང་བཀྲ་ཤིས་སྒང་དེ་ལས་ལྷུན་རྩེ་དང་པདྨ་དགའ་ཚལ་ལུ་འབད་བ་ཅིན་སངས་རྒྱས་རིག་འཛིན་དང་གཅིག་ཁར་srinzin@moit.gov.bt མཇུག་ར་བཀྲ་ཤིས་གཡང་རྩེ་དང་གཞལམ་སྒང་དེ་ལས་མོང་སྒར་ལུ་འབད་བ་ཅིན་ཁེམ་ལཱལ་ཆེ་ཏྲི་དང་གཅིག་ཁར་klchetri@moit.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་འབདཝ་ལས་ས་གནས་གཞུང་གིས་གནས་སྡུད་བསྡུ་ལེན་གྱི་དོན་ལུ་ཚེས་གྲངས་དང་ས་གོ་ཚུ་གི་སྐོར་ལས་བརྡ་སྐུལ་འབད་ནི་ཨིནམ་ལས་ཞབས་ཏོག་འདི་ཚུ་ཆུད་ཟོས་མ་བཏང་བར་ག་ར་གིས་དྭངས་གསལ་གྱི་སྒོ་ལས་གནས་སྡུད་ཚུ་བྱིན་ཏེ་བཀའ་དྲིན་བསྐྱང་གནང་ཟེར་ཨིནམ་ད་ཀོཌ་བྱང་དུ་ཤོར་བ་ཡང་ན་རིམ་ལུགས་འདི་མ་བཏུབ་པ་ཅིན་www.zisha.bt ནང་ལུ་འགྱོ་སྟེ་ཀོཌ་ཚུ་དབྱེ་ཞིབ་འབད་གནང་ཟེར་ཞུ་བ་འབདཝ་ཨིན་མས། དགེ་ལེགས་ཕུག་དབྱིག་ཕྱུག་ལུང་ཕྱོགས་གཙོ་བསྟེན་སྨན་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དགེ་ལེགས་ཕུག་དབྱིག་ཕྱུག་ལུང་ཕྱོགས་གཙོ་བསྟེན་སྨན་ཁང་གི་གསོ་བའི་ཞབས་ཏོག་གི་ཚ་རིམས་སྨན་དཔྱད་ཁང་རྙིངམ་ ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9 པའི་སྤྱི་ཚེས་19ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་12དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17846433དང་ཡང་ན་chonyiD@health.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་ད་རེས་ཁམས་ཅིག་ཁར་བོད་ལྷ་ས་ལུ་གནས་སྐོར་སྡེ་ཚན་ཅིག་འཁྱིད་དེ་མཐར་འཁྱོལ་ཅན་གྱི་གྲུབ་འབྲས་བྱུང་སྟེ་ལོག་འབྲུག་ལུ་ལྷོད་ཡོད་བཞིན་དུ་ད་རུང་སྤྱི་ཟླ་10པའི་ནང་ལུ་ཉིན་གྲངས་20གི་རིང་ལུ་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་17601135དང་77601135གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་གྱི་སྐབས་ལུ་བཟའ་འཐུང་དང་སྡོད་སའི་ཞབས་ཏོག་ཚུ་ཡང་ག་ནི་བ་ལེགས་ཤོམ་སྦེ་ར་ཕུལ་དོ་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བདེ་བ་ཐང་དང་བསམ་གྲུབ་ཆོས་གླིང་གི་བར་ན་ཡོད་པའི་བསམ་གྲུབ་ཆོས་གླིང་གཙང་ཆུ་མཐའ་མའི་ཟམ་འདི་སྤྱི་ཟླ་8པའི་སྤྱི་ཚེས་29ལས་སྤྱི་ཟླ་9པའི་སྤྱི་ཚེས་11ཚུན་ཉམས་བཅོས་ཀྱི་ལཱ་ཚུ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་དང་ག་ར་གི་དོན་ལུ་སྟབས་བདེ་ཐབས་ལུ་གནས་སྐབས་ཅིག་གི་དོན་ལུ་ལམ་འདི་ལས་འགྲོ་འགྲུལ་འཐབ་མི་བཅུག་ཟེར་ཨིན་མས། ཨིན་རུང་སློབ་གྲྭ་ནང་ལུ་འགྱོ་མི་ཨ་ལུ་ཚུ་གི་དོན་ལུ་གཤམ་འཁོད་ཀྱི་དུས་ཚོད་དང་བསྟུན་ལམ་བཏང་འོང་ཟེར་ཨིནམ་ད་ག་ར་གིས་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། Tenzin Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་སི་ཨོ་ཨི་དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲུལ་རིག་པ་བཞི་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཏེ་ཞུ་ཡིག་ཚུ་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་རུང་བཏུབ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་2 བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གཟིགས་མི་ག་ར་ལུ་ཀུན་བཟང་ལྷ་སྒྲོན་ང་དང་སྤ་རོ་དབང་གསལ་སྤེལ་ཁང་ལས་སློབ་དཔོན་འཕྲིན་ལས་སྒྲོལ་མ་ང་བཅས་གཉིས་ཀྱིས་སྐུ་གཟུགས་བཟང་པོ་ཟེར་ཞུ་གེ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན། རྒྱལ་ཁབ་ནང་ལུ་སྣུམ་འཁོར་ནང་འདྲེན་བཀག་དམ་འདི་ད་རུང་ར་ཟླཝ་དྲུག་གི་རིང་འཕྲོ་མཐུད་དེ་ལག་ལེན་འཐབ་ནི་ཨིན་མས། དུས་ཅི་ལས་འགོ་བཙུགས་ཏེ་སློབ་རིམ་10པ་དང་12པའི་སློབ་ཕྲུག་ཚུ་གིས་མོ་བཏབ་ཀྱི་ཆོས་རྒྱུགས་ཚུ་འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་གིས་བཟོ་ཡོད་མི་འདྲི་ཤོག་ཚུ་བརྒྱུད་དེ་བཀོད་དགོཔ་ཨིན་མས། བློན་ཆེན་གྱིས་གསུངས་མི་ནང་གཞུང་གི་དབང་བའི་ལས་སྡེ་ཚུ་ལུ་དངུལ་ཕོགས་ཡར་སེང་གི་ཐད་ཁར་མགྱོགས་པ་ར་གསལ་བསྒྲགས་འབད་འོང་ཟེར་ཨིན་མས། རྒྱལ་ཁབ་ནང་ལུ་སྣུམ་འཁོར་ནང་འདྲེན་བཀག་དམ་འདི་ད་རུང་ར་ཟླཝ་དྲུག་གི་རིང་འཕྲོ་མཐུད་དེ་ལག་ལེན་འཐབ་ནི་ཨིན་མས། ཨིན་རུང་ད་རེས་ཀྱི་སྐབས་དངུལ་རྩིས་ལྷན་ཁག་གིས་རྒྱལ་གཞུང་དངུལ་ལས་དབང་འཛིན་དང་གཅིག་ཁར་བསྟུན་གྲོས་འབད་ཞིནམ་ལས་ནང་འདྲེན་བཀག་དམ་འདི་གིས་ཐོ་ཕོག་སྟེ་ཡོད་མི་སྣུམ་འཁོར་གྱི་ཚོང་ལཱ་འཐབ་མི་ཚུ་གི་དོན་ལུ་རྒུད་གསོའི་ཐབས་ཤེས་ཚུ་ཡང་གསལ་བསྒྲགས་འབད་ཡོདཔ་ཨིན་མས། རྒྱལ་ཁབ་ནང་ལུ་སྣུམ་འཁོར་ནང་འདྲེན་བཀག་དམ་འདི་ན་ཧིང་སྤྱི་ཟླ་8པའི་ནང་ལས་ལག་ལེན་འཐབ་ནི་འགོ་བཙུགས་ཡོདཔ་ཨིན། ཏེ་འདི་ཡང་རྒྱལ་ཁབ་ནང་ཕྱི་དངུལ་གྱི་གསོག་འཇོག་མར་ཕབ་འགྱོ་དོ་ཡོད་མི་འདི་བཀག་ནིའི་དོན་ལུ་ཐབས་ཤེས་ཅིག་སྦེ་ལག་ལེན་འཐབ་ཡོདཔ་ཨིན། རྒྱལ་གཞུང་དངུལ་ལས་དབང་འཛིན་གྱི་ཟླ་རིམ་རྩིས་དཔྱད་ཀྱི་སྙན་ཞུ་དང་འཁྲིལཝ་ད་རྒྱལ་ཁབ་ནང་ཕྱི་དངུལ་གསོག་འཇོག་འདི་དུས་ཅི་སྤྱི་ཟླ་5པའི་ནང་ཡུ་ཨེསི་ཌོ་ལར་ས་ཡ་550དེ་ཅིག་གུ་བུད་ཡོདཔ་སྦེ་ཨིནམ་ད་དེ་ཡང་ལོ་གཅིག་དེ་ཅིག་གི་ནང་ཡུ་ཨེསི་ཌོ་ལར་ས་ཡ་250ལྷགཔ་ཅིག་གིས་མར་ཕབ་སོང་ཡོདཔ་ཨིན་མས། ད་རེས་ཀྱི་ཟླཝ་འགོ་བཙུགས་ཁམས་ལུ་སྣུམ་འཁོར་གྱི་ཚོང་ལཱ་འབད་མི་ཚུ་གིས་ང་བཅས་རྒྱང་བསྒྲགས་ལུ་སྣུམ་འཁོར་ནང་འདྲེན་འདི་ཆ་ཤས་ཅིག་ཡངས་ཆག་གཏང་དགོཔ་སྦེ་བཤད་དེ་ཡོདཔ་ཨིན། ཏེ་ནང་འདྲེན་བཀག་དམ་འདི་འཕྲོ་མཐུད་དེ་ར་ལག་ལེན་འཐབ་པ་ཅིན་སྣུམ་འཁོར་གྱི་ཚོང་ལཱ་འབད་མི་ཚུ་གིས་ཁོང་གི་ལཱ་འབད་མི་ཚུ་གཡོག་ནང་ལས་བཏོན་བཏང་ནི་སྦེ་ཡོདཔ་ཨིན་མས། སྣུམ་འཁོར་གྱི་ཚོང་ལཱ་འབད་མི་ཚུ་ལུ་སྟབས་མ་བདེཝ་ཐོན་དོ་ཡོད་མི་འདི་ཧ་གོ་ཞིནམ་ལས་ལྷན་ཁག་གིས་རྒུད་གསོའི་ཐབས་ཤེས་གཉིས་བཏོན་ཏེ་ཡོདཔ་ཨིན་མས། དེ་ཚུ་ཡང་སྣུམ་འཁོར་ནང་འདྲེན་བཀག་དམ་འདི་ཡངས་ཆག་མ་བཏང་ཚུན་ཚོད་སྣུམ་འཁོར་ནང་འདྲེན་གྱི་ཚོང་ལཱ་འབད་མི་ཚུ་གི་སྐྱིན་འགྲུལ་ལོག་བཏབ་ནི་ཚུ་ཕར་འཕུལ་རྐྱབ་བྱིན་ནི་ཨིན་མས། ད་རུང་ལྷན་ཁག་དང་རྒྱལ་གཞུང་དངུལ་ལས་དབང་འཛིན་གྱིས་འཛིན་སྐྱོང་གི་ཟད་འགྲོ་བཏང་ནིའི་དོན་ལས་སྐྱིན་འགྲུལ་ཚུ་སྐྱེད་ཕབ་སྟེ་བྱིན་ནིའི་འོས་འབབ་ཚུ་ཡང་བལྟ་ནི་སྦེ་ཨིན་མས། གསལ་བསྒྲགས་དང་འཁྲིལཝ་ད་ལྷན་ཁག་དང་རྒྱལ་གཞུང་དངུལ་ལས་དབང་འཛིན་གྱིས་རྒྱལ་ཁབ་ནང་སྣུམ་འཁོར་ནང་འདྲེན་བཀག་དམ་འདི་འབྲེལ་གྱིས་སྦེ་ཡངས་ཆག་བཏང་ནིའི་གནས་སྟངས་ཚུ་དབྱེ་ཞིབ་འབད་དོ་ཡོདཔ་སྦེ་ཨིན་མས། ནང་འདྲེན་བཀག་དམ་ནང་མ་ཚུད་མི་སྣུམ་འཁོར་ཚུ་ཡང་དངུལ་ཀྲམ་ས་ཡ་ཕྱེད་དང་གཉིས་མན་ཆད་འབད་མི་མཁོ་ཆེ་བའི་སྣུམ་འཁོར་ཚུ་དང་བཟོ་སྐྲུན་གྱི་འཕྲུལ་ཆས་དེ་ལས་སོ་ནམ་འཕྲུལ་ཆས་ཚུ་ཨིན་མས། དེ་ལས་ལྟ་བཤལ་དང་མི་མང་སྐྱེལ་འདྲེན་གྱི་སྣུམ་འཁོར་དཔེར་ན་གླ་འཁོར་དང་བཱས་དེ་ལས་གློག་ཤུགས་སྣུམ་འཁོར་ཚུ་ཡང་ནང་འདྲེན་བཀག་དམ་མེདཔ་ཨིན་མས། ཏེ་ག་རི་འདི་རེ་རེ་སྦེ་ཉོ་བའི་སྒང་ལས་རོགས་ཀྱི་ནང་ལས་སྟོང་པ་སྦེ་མེན་པས། འདི་དང་བསྟུན་བསྟུན་གྱི་དངུལ་ཕོགས་འདི་ཏི་རུ་འདི་ཕར་སྤྲོད་དགོ་པས་འབད་བའི་སྒང་ལས་ང་བཅས་ར་བུ་གཞི་ལུ་བསགས་ཏེ་བཞག་བཞགཔ་གི་རྡོག་ཐེ་འདི་ད་ལྟོ་ཕ་མ་སྐབས་ལས་ར་བརླག་བཞག་ད་པ་ཅིན་ཏེ་འདི་ཚུ་འདི་ང་བཅས་ར་ཕར་ཆ་ས་ལུ་བུ་ཆགས་ནི་མེདཔ་ཅིག་སྦེ་ཤུལ་མ་མ་འོངས་པ་ནང་ལུ་དེ་བཟུམ་གྱི་ཉེན་ཁ་ལུ་མི་འོང་ག་ཟེར། ང་བཅས་ཀྱིས་དབྱེ་ཞིབ་རྐྱབ་སྟེ་བརྟག་དཔྱད་འབད་བལྟཝ་ད་ལུ་དུམ་གྲ་ཅིག་འདི་ང་བཅས་ཀྱི་ས་གོ་ག་ནི་བ་ཆུང་བ་འབད་ནི་དེ་གིས་སྣུམ་འཁོར་གྱི་གྱངས་ཁ་འདི་ཡར་དྲག་ཡར་དྲག་འགྱོ་བ་ལས་གང་དེ་ལས་འབདན་ཨ་ཙི་ཅིག་འདི་སྟབས་མ་བདེཝ་འདི་ཏེ་སྣུམ་འཁོར་གྱིས་རང་ཐོནམ་མས་ཟེར་ཞུ་ནི་ལགས། དཔེར་ན་ད་ཚབ་ཚབ་སྦེ་ཕར་ཚུར་འགྱོ་ནི་གི་ཏེ་རང་གི་ཨ་ནི་རང་རང་སོ་སོ་གི་ཕར་ཚུར་འགྱོ་ནི་གི་ལཱ་ཅིག་ཐོནམ་ད་ལུ་གནམ་མེད་ས་མེད་ཨ་ནི་ཊ་ཕིག་ཇམ་འགྱོ་ནི་དེ་གིས་སྟབས་མ་བདེཝ་འདི་སྦོམ་སྦེ་རང་ཡོད་ཟེར་ཞུ་ནི་ལགས། ནང་འདྲེན་བཀག་དམ་འདི་དུས་ཅི་སྤྱི་ཟླ་བདུན་པ་ཚུན་ཚོད་སྣུམ་འཁོར་གྱི་ཐོབ་སྐལ་ཀོ་ཊ་ཐོབ་མི་ཞི་གཡོགཔ་ཚུ་ལུ་ཡང་ལག་ལེན་འཐབ་ནི་ཨིན་མས། ཏེ་ནད་ཡམས་ཐོན་པའི་ཤུལ་དངུལ་རྩིས་ལྷན་ཁག་གིས་སྣུམ་འཁོར་གྱི་ཀོ་ཊ་གི་ཚབ་ལུ་ཏི་རུ་ལེན་ནི་འདི་བཀག་བཞག་སྟེ་ཡོདཔ་ད་ཀོ་ཊ་ཐོབ་མི་ཞི་གཡོགཔ་འདི་གི་ཐོབ་སྐལ་འདི་གཡོག་བཀོལ་ནིའི་དོན་ལས་དུས་ཚོད་ལོ་བདུན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ཀོན་ཇང་ཊི་ཝའི་ཊིས་ཟེར་མི་མིག་ནད་འདི་མགྱོགས་སུ་ཅིག་སྦེ་མཆེད་འགྱོ་དོ་ཡོདཔ་ཨིན་མས། ཏེ་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ཡོད་པའི་རྒྱལ་ཡོངས་མིག་ཏོ་ལྟེ་བ་དང་འཁྲིལཝ་ད་དུས་ཅི་སྤྱི་ཟླ་བདུན་པ་ལས་ད་ལྟོ་ཚུན་ཚོད་མིག་ནད་ཐོབ་མི་གི་གནད་དོན་90000མ་ལངམ་ཅིག་ཐོ་བཀོད་འབད་དེ་ཡོད་ཟེར་བཤད་ཅི། ཨིན་རུང་གསོ་བའི་འགོ་དཔོན་ཚུ་གིས་སླབ་མིའི་ནང་ནད་གཞི་འདི་འཇམ་ཏོང་ཏོ་སྦེ་བཀག་ཚུགས་ནི་ཨིནམ་ལས་མི་ཚུ་ཚ་གྱང་ལང་དགོཔ་མེད་ཟེར་ཨིན་མས། རྒྱལ་ཡོངས་མིག་ཏོ་ལྟེ་བ་ནང་ལས་དྲུང་འཚོ་ཚུ་གིས་སླབ་མིའི་ནང་ད་རེས་མིག་ནད་ཐོབ་མི་འདི་ཨ་རྟག་དང་ཕྱདཔ་ད་ཚར་10དེ་ཅིག་གིས་ར་ཡར་སེང་སོང་ནུག་ཟེར་ཨིན་མས། ཏེ་ད་ལྟོ་ཚུན་ཚོད་གསར་སྤང་རྫོང་ཁག་ནང་མིག་ནད་ཐོབ་མི་2400ལྷགཔ་ཅིག་སྙན་ཞུ་འབད་མི་འདི་མཐོ་ཤོས་ཅིག་ཨིནམ་ད་དེ་གི་འོག་ལས་ར་བསམ་གྲུབ་ལྗོངས་མཁར་དང་བསམ་རྩེ་རྫོང་ཁག་ནང་ལས་སྙན་ཞུ་འབད་དེ་འདུག། དྲུང་འཚོ་ཚུ་དང་འཁྲིལཝ་ད་ནད་གཞི་འདི་འགོ་དང་པ་ར་ལྷོ་ཕྱོགས་རྫོང་ཁག་ཚུ་ནང་ཐོན་ཡོད་རུང་ད་རེས་མི་རློབས་ཉུང་སུ་སྦེ་ཡོད་པའི་རྫོང་ཁག་ཚུ་ནང་ཡང་མཆེད་འགྱོ་ནུག་ཟེར་བཤད་ཅི། ཏེ་ནད་གཞི་འདི་གི་ནད་རྟགས་ཚུ་ཡང་མིག་ཏོ་གཡའ་ནི་དང་དམརཔོ་འགྱོ་ནི་དེ་ལས་མིག་ཆུ་ཐོན་ནི་དང་ཚ་ནི་དེ་བཟུམ་སྦེ་མིག་ཏོ་ནང་ལས་རྣག་ཚུ་ཐོན་དོ་ཡོདཔ་ཨིན་མས། ཨ་ནི་མིག་ཏོ་དང་པ་ར་ང་བཅས་མིག་ཏོ་བདུན་པ་བཟོ་དོ་བཟུམ་སྦེ་དེ་ལས་མིག་ཏོ་གཡའ། དེ་ལས་ཨ་ནི་ཡུདཔ་ཅིག་ལས་ཨ་ནི་ང་བཅས་ཀྱི་མིག་ཏོ་ཡུདཔ་ཅིག་ལས་ཕུ་ཡི་ཕུ་ཡི་སྦེ་མིག་ཏོ་དམརཔོ་འགྱོ། ཡུདཔ་ཅིག་ལས་ཨ་ནི་ཨ་ཝ་ཐོན་དོ་བཟུམ། ཡུདཔ་ཅིག་ལས་ཆུ་ཐོན་དོ་བཟུམ་སྦེ་འོང་མས་ལགས། ད་ཨ་ནི་འབད་ནི་ད་རེས་ང་ར་སྨན་ཁང་ནང་ཚར་གཅིག་འོང་། དེ་ལས་ཕར་ཚུར་འོང་ཟེར་མནོ་སྦེ་མིག་ཤེལ་ལག་ལེན་ཅིག་འཐབ་སྦེ་ཨ་ནི་སྦེ་འབད་དོ་འོང་ཟེར། གཙོ་བོ་ར་ང་བཅས་ར་གི་ནད་གཞི་ན་ཚ་འདི་མིག་ཏོ་འབད་རུང་ནད་གཞི་ན་ཚ་ག་ཅི་འབད་རུང་ཏེ་གཙང་སྦྲ་འཕྲོད་བསྟེན་འདི་ཨིན་མས་པ་ལགས། ཏེ་གཙང་སྦྲ་འཕྲོད་བསྟེན་འདི་ང་བཅས་ར་གིས་ཏེ་བཟའ་འཐུང་འབད་ཞིནམ་ལས་དེ་ལས་ཏེ་མི་འཛོམས་ས་འགྱོ་རུང་ལགཔ་ཆུ་འཁྱུ། དེ་ལས་ཁ་ཆུ་བཤལ། ཏེ་ཨ་ནི་སྦེ་ཏེ་དེ་ལས་ནད་གཞི་ཅེཀ་རྐྱབ། ཨ་ནི་སྦེ་འབད་བ་ཅིན་ཏེ་འདྲོག་དགོཔ་ག་ནི་མིན་ནུག་ལགས། མིག་ཏོ་དམརཔོ་འགྱོ་ནི་གི་ནད་གཞི་འདི་ཚ་རིམས་བཟུམ་ཅིག་ཨིན་མས། ཏེ་ནད་གཞི་འདི་ཐོབ་པའི་སྐབས་ན་ཟུག་དུམ་གྲ་རེ་རྐྱབ་དོ་ཡོདཔ་མ་ཚད་བྲེལ་བ་ཡང་རྐྱབ་མས། དེ་གིས་སྦེ་ནད་གཞི་འདི་ཐོབ་པའི་སྐབས་མིག་ཏོ་ནང་ལུ་མ་གཟིགས་མ་བཅུག་པར་ཆུ་སྦྲམ་སྦྲམ་གྱི་འཁྱུ་བ་ཅིན་དྲག་ནི་མས། ང་གིས་འབད་བ་ཅིན་ཚ་གྱང་ལང་དགོཔ་མིན་འདུག་ཟེར་མནོཝ་མས། གཅིག་འདི་སི་ཀུལ་ནང་མེན་ན། ད་སི་ཀུལ་ནང་ལས་ཏེ་ཨ་ལུ་ཚུ་གིས་ཏེ་ཁྱིམ་ནང་འབག་འོང་སྦེ་འགོ་ལས་ཏེ་ནཱ་ད་རང་དང་རོགས་ཟེར་མིན་ནུག་ལགས། ད་ཁྱིམ་སོ་ཏེ་ག་ར་ད་ཏེ་ཨ་ནི་སྦེ་གང་སྟེ་འདུག་ཟེར་ཞུ་དོ་ལགས། ཏེ་དེ་མ་ཚད་ཏེ་རྒྱ་ཡིག་སྒང་ལུ་ཡང་ཏེ་དེ་བཟུམ་སྦེ་ར་ཏེ་གི་ཏན་ཏན་ར་གང་སྟེ་འདུག་ཟེར་ཞུ་དོ་ལགས། ཚ་གྱང་འདི་གནམ་མེད་ས་མེད་ར་ཡོད་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་མི་འདི་ཡང་ད་ང་བཅས་འདི་ག་ཅི་སྨོ་ཟེར་བ་ཅིན་ག་རི་བཏང་སྦེ་བཟའ་མི་ཅིག་འབད་ནི་འདི་ལགས། ཏེ་ཡར་དང་མར་འགྱོཝ་ད་མིག་ཏོ་དམརཔོ་རེ་ཐོབ་འབད་བ་ཅིན་ད་རུང་ཏེ་ཨ་ནི་ནད་གཞི་འདི་ཐོབ་པ་ཅིན་ག་རི་བཏང་སྦེ་བཟའ་མི་ཚུགས་ནི་མས་ལགས། ཏེ་ཨི་ཁ་ལུ་ཡང་ལཱ་འབད་སྦེ་བཟའ་མི་ཅིག་འབད་ནི་འདི་ལགས། ཏེ་ཨ་ནི་ཐོབ་པ་ཅིན་འདི་གནམ་མེད་ས་མེད་ཉེན་ཁ་འདུག་ཟེར་ཞུ་ནི་ལགས། དྲུང་འཚོ་ཚུ་གིས་སླབ་མིའི་ནང་ནད་གཞི་འདི་ཡང་ས་མཚམས་ཁྲོམ་ཚུ་ནང་ལས་ཐོབ་ཐོབ་བཟུམ་ཅིག་འདུག་ཟེར་ཨིན་མས། ད་རུང་དྲུང་འཚོ་ཚུ་དང་འཁྲིལཝ་ད་ནད་གཞི་འདི་བཀག་ཚུགསཔ་མ་ཚད་མི་མང་ཤོས་ཅིག་ར་བདུན་ཕྲག་གཉིས་ཀྱི་ནང་འཁོད་དྲག་དོ་ཡོདཔ་སྦེ་བཤད་ཅི། ཨིན་རུང་མིག་ཏོ་ནང་ལས་རྣག་ལེ་ཤ་སྦེ་ཐོན་ནི་དང་མིག་ཏོ་གསལ་ཏོག་ཏོ་སྦེ་མི་མཐོང་ནི་དེ་ལས་ན་ཟུག་རེ་རྐྱབ་པ་ཅིན་ཉེ་འདབས་ཀྱི་སྨན་ཁང་ཚུ་ནང་འགྱོ་དགོ་ཟེར་ཨིན་མས། ཨ་ནི་ནད་གཞི་འདི་ཕར་དང་ཚུར་མི་སྤེལ་ནི་གི་དོན་ལས་གཙོ་བོ་ར་ང་བཅས་ལགཔ་འཁྱུ་ནི་འདི་གནམ་མེད་ས་མེད་ཁག་ཆེ་ལགས། ཆུ་ཁྱོམ་གྱི་ཨིན་ཏེ་འབད་རུང་འབད་ཆུ་ཚན་གྱི་ཨིན་ཏེ་འབད་རུང་འབད་གླང་ལེབ་དང་པི་ཙེ་སྦེ་འཁྱུ་དགོ་ལགས། ཏེ་ལགཔ་འཁྱུ་ནི་གི་གླང་ལེབ་དང་ཨ་ནི་ཚུ་མེད་ས་ས་གོ་ནང་འབད་བ་ཅིན་ང་བཅས་སྨན་ཡོད་མེན་ན་ལགས། སེ་ནི་ཊའི་ཛར་ཨ་ནི་ཅིག་སྐར་མ་ཕྱེད་ཀ་དེ་ཅིག་གི་ལགཔ་འཁྱུ་སྦེ་ཟེར་ཏེ་རུང་བཏུབ། ཏེ་གཙོ་བོ་ར་ང་བཅས་ར་ཚར་གཅིག་མིག་ནད་ཐོབ་ཞིནམ་ལས་མིག་ནད་ཐོབ་མི་ཨ་ལུ་འདི་ཨིན་རུང་ཨིན་མི་རྒན་ཤོས་ཨིན་རུང་ཨིན་གླང་ལེབ་འདི་ཚུ་ཨ་རྟག་ར་བཞག། དེ་ལས་རང་གི་ཨ་ཅུ་ཏོ་ར་གདོང་ཕྱག་ནི་གི་རས་འདི་ཚུ་སོ་སོ་སྦེ་བཞག་དགོ། ཏེ་དྲུང་འཚོ་ཚུ་གིས་སླབ་མི་ནང་བར་ན་ས་སྟོང་བཞག་ནི་དང་རང་གིས་བཟོ་བཟོ་ནི་ཅ་ཆས་ཚུ་ལག་ལེན་འཐབ་ནི་དེ་ལས་གློ་འཁོན་ནི་དང་ཨ་ཚི་རྐྱབ་པའི་སྐབས་ཁ་དང་ལྷ་པ་ཚུ་བསུབ་དགོཔ་ཁག་ཆེ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ཤིང་འབྲས་ཀྱི་ལྕངམ་ས་ཡ་གཅིག་བཙུགས་ནི་གི་ལས་འགུལ་གོ་རིམ་གཉིས་པ་འདི་སྤྱི་ཚེས་19ལུ་མཇུག་བསྡུ་མི་དང་བསྟུན་ཤིང་འབྲས་ཀྱི་ལྕངམ་ས་ཡ་གཅིག་ལྷགཔ་ཅིག་བཙུགས་ནུག། ཏེ་ལས་འགུལ་མཇུག་བསྡུ་བའི་དུས་སྟོན་འདི་ཡང་གསར་སྤང་རྫོང་ཁག་བསམ་གཏན་གླིང་རྒེད་འོག་ནང་སྦེ་བརྩི་སྲུང་འབད་ནུག། ཟླཝ་བདུན་གྱི་རིང་འགོ་འདྲེན་འཐབ་མི་ལས་འགུལ་འདི་གིས་མི་སེར་སྟོང་ཕྲག་40ལྷགཔ་ཅིག་དང་སློབ་གྲྭ་དེ་ལས་གཞུང་གི་ལས་སྡེ་དང་གྲྭ་ཚང་དེ་བཟུམ་སྦེ་སྒེར་གྱི་ལས་སྡེ་ཚུ་ལུ་ཕན་ཐོགས་ཏེ་འདུག། ལས་འགུལ་གོ་རིམ་གཉིས་པའི་ནང་ཚལ་ལུ་དང་སྟར་གོ་མེ་ཀ་ཌེ་མི་ཡ་ནཊ་དང་ཌེ་གཱོན་ཕུརུཊ་དེ་ལས་ཨལ་མོནཌ་དང་ཨར་ཝིན་མེང་གོ་དེ་བཟུམ་སྦེ་པི་ཀཱན་ནཊ་དང་ཀི་ཝི་ཚུ་བརྩིས་ཏེ་རིན་གོང་ཆེ་བའི་ཤིང་འབྲས་ཀྱི་ལྕངམ་ཚུ་བཙུགས་ཡོདཔ་ཨིན་མས། ལས་འགུལ་མཇུག་བསྡུ་གི་དུས་སྟོན་ནང་གསར་སྤང་རྫོང་བདག་གིས་བཀོད་མི་ནང་ཤིང་འབྲས་ཀྱི་ལྕངམ་ཚུ་བཙུགས་ནི་འདི་གྲོང་གསེབ་ཀྱི་འཚོ་བའི་གནས་སྟངས་ཡར་དྲག་གཏང་ནི་གི་དོན་ལས་མི་དབང་མངའ་བདག་རིན་པོ་ཆེ་གི་གསོལ་རས་ཨིནམ་ལས་མི་ཚུ་གིས་བདག་འཛིན་དང་བརྩི་མཐོང་བསྐྱེད་དགོ་ཟེར་ཨིན་མས། ཁྱིམ་རེ་རེ་བཞིན་དུ་གི་སྒོ་ཁ་ལུ་ཏེ་དེ་དུམ་ཅིག་རེ་མི་དེ་སྦེ་འབད་རུང་ཤིང་གི་ལྕངམ་ 15 16 10 དེ་ཅིག་བཙུགས་ཏེ་གི་སྦེ་ཏེ་དེ་སྦེ་ཡོད་ཟེར་ཞུ་ནི། ཏེ་ཨ་ནི་བདག་འཛིན་འཐབ་སྟེ་གི་སྦེ་ཏེ་དེ་ལུ་དགོ་པའི་གི་ལུད་ལ་སོགས་པ་ཆུ་ལ་སོགས་པ་ཏེ་ལོ་ཏོག་དེ་ཚུ་བསལ་ཏེ་གི་སྦེ་ཏེ་བདག་འཛིན་འཐབ་ནི་གི་འགན་ཁུར་དེ་ཏེ་མི་སེར་རེ་རེ་བཞིན་དུ་གི་འགན་ཁུར་ཨིན་ཟེར་ཞུ་ནི་ལགས། ད་རུང་ལས་འགུལ་གོ་རིམ་གཉིས་པའི་སྐབས་གོ་རིམ་དང་པའི་ནང་བཙུགས་མི་ཤིང་འབྲས་ཀྱི་ལྕངམ་བརྒྱ་ཆ་30དེ་ཅིག་ཤི་མི་ཚུ་གི་ཚབ་ཡང་བཙུགས་ཡོདཔ་ཨིན་མས། ད་འདི་ཚུ་སྟོང་ཕྲག་སྦེ་ཕར་གཡུས་སྒོ་ནང་ལས་ཕར་བཏང་། གཡུས་རེ་རེ་བཞིན་དུ་ང་བཅས་ཀྱིས་ཤིང་འདི་ཚུ་ག་ཏེ་ཤི་ཤིཝ་ཨིན་ན་ཏེ་ལེགས་ཤོམ་སྦེ་དབྱེ་ཞིབ་རྐྱབ་ཞིནམ་ལས་ད་ཤིང་ཤི་ཤིཝ་གི་ཐོ་འདི་ཚུ་ལེན་ཞིནམ་ལས་དེ་ལས་ང་བཅས་ཀྱིས་ཏེ་ད་ཁོང་གི་སྒོ་ཁ་ཚུན་ཚོད་ར་བཀོད་སྦེ་འབད་ཞིནམ་ལས་ག་ར་ཚབ་བཙུགས་ཅི་ཟེར་ཞུ་ནི་ལགས། ཏེ་ཤིང་འབྲས་ཀྱི་ལྕངམ་ཚུ་ཡང་སོ་ནམ་དང་སྒོ་ནོར་ལྷན་ཁག་གིས་ལྟ་རྟོག་འབད་ནི་ཨིན་མས། དེ་ཡང་ལྕངམ་ཚུ་ལེགས་ཤོམ་སྦེ་སྐྱེ་དོ་ཡོདཔ་ཨིན་ན་དང་མེན་ན་གི་ཐད་ཁར་སོ་ནམ་ལས་ཁུངས་ཀྱིས་བདེ་སྲུང་རྒྱལ་ཡོངས་ཞབས་ཏོག་དང་མཉམ་འབྲེལ་འབད་དེ་ཞིབ་འཇུག་ཚུ་འགོ་འདྲེན་འཐབ་ནི་ཨིན་མས། ཏེ་ཞིབ་འཇུག་དེ་ཡང་སྤྱི་ཟླ་དགུ་པ་ལས་12པ་ཚུན་འགོ་འདྲེན་འཐབ་ནི་གི་ལས་རིམ་འདུག། དེ་གི་ཤུལ་ལས་སྙན་ཞུ་དང་འཁྲིལ་ཏེ་ལྕངམ་ཤི་མི་ཚུ་གི་ཚབ་ལུ་ལྕངམ་གསརཔ་ཚུ་སང་ཕོད་སྤྱི་ཟླ་གཉིས་པ་དང་གསུམ་པ་གི་བར་ན་དང་སྤྱི་ཟླ་དྲུག་པ་དང་བདུན་པའི་གི་བར་ན་བཙུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་དེ་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། དུས་ཅི་ལས་འགོ་བཙུགས་ཏེ་སློབ་རིམ་10པ་དང་12པའི་སློབ་ཕྲུག་ཚུ་གི་མོ་བཏབ་ཀྱི་ཆོས་རྒྱུགས་ཚུ་འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་གིས་བཟོ་ཡོད་མི་འདྲི་ཤོག་ཚུ་བརྒྱུད་དེ་བཀོད་དགོ་ནི་ཨིན་མས། ཏེ་ཚོགས་སྡེ་དེ་གིས་འདྲི་ཤོག་ཚུ་ཡང་སློབ་གྲྭ་ཚུ་ནང་ལས་ཕར་ཡོངས་འབྲེལ་ནང་སྦེ་བཀྲམ་ནི་ཨིནམ་ད་དེ་ཡང་རྒྱལ་ཁབ་ནང་ཤེས་རིག་གི་ལམ་ལུགས་ཚུ་གནས་ཚད་དང་ལྡན་པའི་ཁར་ཅོག་འཐདཔ་ཡོདཔ་བཟོ་ཐབས་ལུ་ཨིན་མས། སློབ་རིམ་10པ་དང་12པའི་སློབ་ཕྲུག་སྟོང་ཕྲག་20དེ་ཅིག་གིས་དུས་ཅི་སྤྱི་ཟླ་10པའི་ནང་མོ་བཏབ་ཀྱི་ཆོས་རྒྱུགས་ཚུ་བཀོད་ནི་ཨིན་མས། ཁོང་ཆ་ཁྱབ་ཀྱིས་ཧེ་མ་བཟུམ་སྦེ་མེན་པར་དུས་ཅི་མོ་བཏབ་ཀྱི་ཆོས་རྒྱུགས་འདི་དུས་ཚོད་གཅིག་ཁར་སྦེ་བཀོད་ནི་ཨིནམ་མ་ཚད་འདྲི་ཤོག་ཚུ་ཡང་ཅོག་འཐདཔ་སྦེ་འོང་ནི་ཨིན་མས། ཏེ་ཆོས་རྒྱུགས་འདི་ཡང་སློབ་གྲྭའི་བདག་སྐྱོང་གིས་འབྲུག་གི་སློབ་གྲྭའི་ཆོས་རྒྱུགས་དང་ལྟ་ཞིབ་ཚོགས་སྡེ་གིས་བཀོད་ཡོད་མི་ཚེས་གྲངས་དང་འཁྲིལ་ཏེ་འགོ་འདྲེན་འཐབ་དགོ་ནི་ཨིན་མས། There could be concerns related to uniformity in administering the exam. འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་གིས་ལམ་སྟོན་ཚུ་བཀྲམ་སྟེ་ཡོད་རུང་སློབ་གྲྭ་ཚུ་དང་འཁྲིལ་ཏེ་ལན་ཤོག་ཚུ་བརྟག་ཞིབ་འབད་ནི་ནང་ཁྱད་པར་དུམ་གྲ་རེ་ཆགས་དོ་འོང་། དེ་བཟུམ་སྦེ་འདྲི་ཤོག་ཉེན་སྲུང་གི་ཐད་ཁར་ཡང་སྟབས་མ་བདེཝ་ཐོན་སྲིད་ནི་འོང་། དེ་ལས་འདྲི་ཤོག་ཚུ་ཡོངས་འབྲེལ་ནང་བཏང་ནི་ཨིནམ་ལས་ཡོངས་འབྲེལ་གྱི་བརྒྱུད་ལམ་ལེགས་ཤོམ་མེད་མི་སློབ་གྲྭ་ཚུ་ནང་ལས་ཕར་འདྲི་ཤོག་ཚུ་ཕབ་ལེན་འབད་ནི་ནང་དཀའ་ངལ་ཚུ་ཐོན་དོ་འོང་། Good internet connectivity, they will probably face the issue in downloading the questions and then getting ready for the trial examinations. ཨིན་རུང་ཁོ་གིས་སླབ་མི་ནང་འདྲི་ཤོག་ཚུ་ཆོས་རྒྱུགས་རན་པ་ལུ་བདུན་ཕྲག་གཉིས་ཀྱི་ཧེ་མ་ལས་བཏང་ནི་ཨིནམ་ལས་དེ་བཟུམ་གྱི་སྟབས་མ་བདེཝ་ཚུ་མི་ཐོནམ་འོང་ཟེར་ཨིན་མས། We need to have a clear communication with the school to, you know, ensure that སློབ་གྲྭ་ཚུ་གིས་མོ་བཏབ་ཀྱི་ཆོས་རྒྱུགས་འགོ་འདྲེན་འཐབ་ནི་ནང་བྱ་སྒོའི་ལམ་ལུགས་ཧ་གོ་ནི་གི་དོན་ལས་ འབྲེལ་བ་ལེགས་ཤོམ་སྦེ་འཐབ་ནི། དེ་བཟུམ་སྦེ་ཆོས་རྒྱུགས་ཚུ་དྭངས་གསལ་སྦེ་འགོ་འདྲེན་འཐབ་ཚུགས་ནི་གི་དོན་ལས་སློབ་གྲྭའི་དབུ་འཛིན་ཚུ་ལུ་ཡང་འགན་འཁྲི་བཀལ་ནི། Conduct a smooth and fair conduct of trial examinations. དེ་དང་གཅིག་ཁར་སློབ་དཔོན་ཚུ་དང་འཁྲིལཝ་ད་རྩ་གཞུང་ཚུ་སློབ་སྟོན་འབད་ཚར་ནི་གི་ཐད་ཁར་ཚ་གྱང་ཡོད་ཟེར་བཤད་ཅི། གདོང་ལེན་འདི་ག་ཅི་སྨོ་ཟེར་བ་ཅིན་ཏེ་ང་བཅས་དུས་རྒྱུན་འབད་དོ་བཟུམ་སྦེ་ཏེ་ང་བཅས་ནཱ་ཀ་རི་ཀུ་ལམ་ནང་ཡོད་པའི་གི་ད་རྩ་གཞུང་ནང་ཡོད་པའི་གི་ཏེ་དོན་ཚན་འདི་ཚུ་ག་ར་བཏོན་མ་ཚར་བའི་གི་དཀའ་ངལ་ཅིག། ད་ལྟོ་བཟུམ་ཅིག་གི་གནས་སྟངས་ནང་འབད་དེ་འབད་རུང་ར་ཏེ་ང་བཅས་ཀྱི་དྲོ་པ་གི་ཐུན་གྱི་དུས་ཚོད་ནང་ལུ་ཡང་ཏེ་དུས་ཚོད་ཕར་ཕྱིས་ཏེ་གི་སྦེ་ཨ་ལུ་འདི་ཚུ་དྲོ་པ་ཧ་སག་ནཱ་འབོ། ཏེ་དེ་ལས་ཕརསཊ་པི་རི་ཡོཌ་ཐུན་ཚན་དང་པ་འདི་འགོ་མ་བཙུགས་པའི་ཧེ་མ་ཏེ་དུས་ཡུན་ཆུ་ཚོད་1་དེ་ཅིག་གི་དོན་ལུ་ང་བཅས་ཨེགསི་ཊ་ར་ཀི་ལཱསི་སྦེ་ཐེབས་སྦེ་ལེན་ཏེ་གི་སྦེ་ཏེ་ཨ་ནི་སྦེ་ཨ་ལུ་འདི་ཚུ་ལུ་དཔེ་ཆ་སྟོན་ནི་ཁ་ཙ་ཁ་ཉིནམ་ལས་ར་འགོ་བཙུགས་ཏེ་ཡོད་ཟེར་ཞུ་ནི་ལགས། འདི་ལུ་འབྲུག་གི་སློབ་གྲྭའི་ཆོས་རྒྱུགས་དང་ལྟ་བཤལ་ཚོགས་སྡེ་གིས་བཀོད་མི་ནང་སློབ་དཔོན་ཚུ་གིས་རྩ་གཞུང་ཚུ་སློབ་གྲྭའི་རྩ་གཞུང་ལས་ཚན་གྱིས་བཟོ་ཡོད་མི་རྩ་གཞུང་ཚུ་སློབ་སྟོན་འབད་དགོ་ཟེར་ཨིན་མས། As a teacher, we are very happy and excited to have a རྒྱལ་ཁབ་ནང་འཁོད་ཀྱི་སློབ་ཕྲུག་ག་ར་ལུ་འབྲི་ཤོག་ཚུ་ཅོག་འཐདཔ་སྦེ་འོང་ནི་ཨིནམ་ལས་ས་ལང་སྟེ་ཡོད། དེ་བཟུམ་སྦེ་སློབ་ཕྲུག་ཚུ་ཡང་ས་ལང་སྟེ་ར་ཡོདཔ་ལས་ཁོང་ཆ་ཁྱབ་ཀྱིས་སྐྱེ་ཚུགས་ཀྱི་ཆོས་རྒྱུགས་ཚུ་ལེགས་ཤོམ་སྦེ་རྐྱབ་ཚུགས་ཟེར་མནོཝ་མས། More confident and competent to sit for the board exams ལགས། ཏེ་ག་དེ་འབད་རུང་ཕར་ཊ་རའི་ཨེག་ཛམ་འདི་རྫོགས་ཞིནམ་ལས་ང་བཅས་སློབ་ཕྲུག་ཚུ་ག་ཅི་ལོང་ག་ཏེ་ལྷབ་དགོ་ཨིན་ན་རྩ་འགེངས་ཚུགས་ཡོད་པ་ལགས་ཅིག། I also think that it's སློབ་ཕྲུག་ག་ར་གིས་ཆོས་རྒྱུགས་འདི་འབྲི་ཤོག་ཅོག་འཐདཔ་སྦེ་བཀོད་དགོ་ནི་ཨིནམ་ལས་འདྲ་མཉམ་དང་དྲང་བདེན་འོང་ནི་མས་ཟེར་མནོཝ་མས། Same questions. I'm excited because this time the དུས་ཅི་མོ་བཏབ་ཆོས་རྒྱུགས་ཀྱི་འབྲི་ཤོག་ཚུ་སྐྱེ་ཚུགས་ཆོས་རྒྱུགས་ཀྱི་འབྲི་ཤོག་བཟུམ་འོང་ནི་ཨིནམ་ལས་གནམ་མེད་ས་མེད་ས་ལང་སྟེ་ཡོད། དེ་ཡང་ང་བཅས་ཀྱིས་ལོ་ལྟར་ཆོས་རྒྱུགས་ཀྱི་དོན་ལུ་དཔེ་ཆ་ཚུ་མོ་བཏབ་ཆོས་རྒྱུགས་ཀྱི་འབྲི་ཤོག་ལུ་གཞི་བཞག་སྟེ་བལྟ་ཚུགས་ནི་མས། Just a little bit more of the type of questions that have come. ཨིན་རུང་འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་གིས་བཀོད་མི་ནང་ལམ་ལུགས་འདི་ཕན་གནོད་ཀྱི་བརྟག་ཞིབ་ཚུ་འབད་བའི་ཤུལ་མ་འགྱུར་བཅོས་འགྱོ་སྲིད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་ཕུལཝ་ཨིན། སྤྱི་ཚེས་21ལུ་འབྲུག་དྭངས་གསལ་རྩོལ་སྒྲུབ་ཀྱིས་རྒྱལ་ཡོངས་ངན་ལྷད་དབྱེ་དཔྱད་ཀྱི་ཞིབ་འཇུག་སྙན་ཞུ་2023ཅན་མ་གསར་བཏོན་འབད་མི་དང་འཁྲིལཝ་ད་རྒྱལ་ཁབ་ནང་ལས་སྡེ་ག་ཏེ་ལུ་ཡང་ངན་ལྷད་ཚུ་ཁྱབ་འགྱོ་དོ་ཡོདཔ་ཨིན་མས། ཏེ་སྙན་ཞུ་དེ་དང་འཁྲིལཝ་ད་མི་ཚུ་གིས་ངན་ལྷད་བྱུང་སའི་གནས་རིམ་ཡང་འགྱུར་དོ་ཡོདཔ་སྦེ་མཐོང་ནུག་ཟེར་ཨིན་མས། དེ་ཡང་སྤྱི་ལོ་2021གི་ཞིབ་འཇུག་སྐབས་ངན་ལྷད་དེ་མང་སུ་ཅིག་བཀོད་ཁྱབ་ཀྱི་གནས་ཚད་ཁར་བྱུང་དོ་ཡོདཔ་སྦེ་ཨིན་རུང་དུས་ཅི་གི་ཞིབ་འཇུག་ནང་ངན་ལྷད་དེ་གནས་རིམ་དམའ་ས་ལུ་ཁྱབ་དོ་ཡོདཔ་སྦེ་ཨིན་མས། མི་སྡེ་ལས་ཚོགས་ཅིག་ཨིན་མི་འབྲུག་དྭངས་གསལ་རྩོལ་སྒྲུབ་ཀྱིས་འགོ་འདྲེན་འཐབ་སྟེ་ཡོད་མི་ཞིབ་འཇུག་དེ་ཡང་རྒྱལ་ཁབ་ནང་ལུ་མི་སེར་ཚུ་གིས་མནོ་བསམ་བཏང་ཐངས་གུ་གཞི་བཞག་སྟེ་ངན་ལྷད་ཀྱི་གནས་སྟངས་ཚུ་ཧ་གོ་ནི་གི་དོན་ལས་འགོ་འདྲེན་འཐབ་ཡོདཔ་ཨིན་མས། སྙན་ཞུ་འདི་ནང་ལུ་མི་མང་གི་ཞབས་ཏོག་བྱིན་མི་ཚུ་གི་ནང་འཁོད་ངན་ལྷད་ཀྱི་དབྱེ་བ་དང་ཁྱབ་ཚད་འགྲོས་དང་གནས་རིམ་ཚུ་གི་སྐོར་ལས་བརྡ་དོན་ཚུ་ཡོདཔ་ཨིན་མས། ཞིབ་འཇུག་དང་འཁྲིལཝ་ད་ངན་ལྷད་ཚུ་གནས་རིམ་དམའ་ས་ཁ་ཐུག་ཁྱབ་འགྱོ་མི་དེ་གིས་ངན་ལྷད་ཀྱི་གནད་དོན་ཚུ་མགྱོགས་སུ་ཅིག་སྦེ་ཡར་སེང་འགྱོ་བའི་བརྡ་སྟོན་འོང་ཟེར་ཨིནམ་ད་དེ་ཡང་མི་མང་ཞབས་ཏོག་བྱིན་མི་མང་ཤོས་ཅིག་ར་གནས་རིམ་དམའ་ས་ལུ་ཡོད་ནི་དེ་གིས་ཨིན་མས། Based on the study སྤྱི་ལོ་2016དང་2020ལུ་ཞིབ་འཇུག་ཅིག་འགོ་འདྲེན་འཐབ་མི་ཚུ་གུ་གཞི་བཞགཔ་ད་དུས་ཅི་གི་སྙན་ཞུ་ནང་འབྲུག་ལུ་ངན་ལྷད་དེ་ཡར་སེང་འགྱོ་དོ་ཡོདཔ་སྦེ་སྟོནམ་ཨིན་མས། ཨིན་རུང་ལེགས་སྒྱུར་ཅིག་ག་ཅི་མཐོང་ཅི་གོ་ཟེར་བ་ཅིན་མི་ཚུ་གིས་ངན་ལྷད་ཀྱི་སྐོར་ལས་དྲན་པ་བཏང་སྟེ་ངན་ལྷད་བཀག་ནི་ནང་སྙན་ཞུ་འབད་ནི་ནང་གྲ་སྒྲིག་འབད་སྡོདཔ་ཨིན་མས། གཙོ་བོ་ར་ལས་སྡེ་དེ་ཚུ་གིས་ཚུལ་དང་མཐུན་པའི་སྤྱོད་ལམ་བཟངམ་ཚུ་ཡར་དྲག་གཏང་དགོཔ་འདུག། It's just that now, concerned ཁོ་གིས་སླབ་མི་ནང་མི་ཚུ་གིས་ངན་ལྷད་ཀྱི་སྐོར་ལས་སྙན་ཞུ་འབད་ནི་དེ་ཡང་འཛོམས་དཔང་ཚུ་ལུ་ཉེན་སྲུང་མེད་མི་དང་འཛོམས་དཔང་ཚུ་གིས་སྒེར་གྱི་དབང་ལུ་ཐོ་ཕོག་ནི་དེ་གིས་འཚེརཝ་མས་ཟེར་བཤད་ཅི། ཞིབ་འཇུག་འདི་ནང་ལས་ངན་ལྷད་དར་ཁྱབ་ཆེ་ཤོས་ལྔ་པོ་དེ་ཡང་དབང་དུ་ཐལ་མི་དང་ཁེ་ཕན་ལྟག་སྤྲོད་གསར་བཏོན་མ་འབད་མི་དེ་ལས་དབང་ཚད་ལོག་སྤྱོད་འབད་མི་དང་ངན་ལྷད་ཚུ་གསང་བཞག་ནི་དེ་བཟུམ་སྦེ་མ་དངུལ་ལོག་སྤྱོད་ཚུ་ཨིནམ་སྦེ་མཐོང་ནུག། ཏེ་ངན་ལྷད་ཀྱི་ལཱ་ཚུ་མང་ཤོས་ཅིག་ར་ལས་སྡེ་ཚུ་ནང་གནས་རིམ་དམའ་ས་ཁ་ཐུག་བྱུང་དོ་ཡོདཔ་ཨིན་མས། དེ་ལས་མི་མང་ཞབས་ཏོག་བྱིན་མི་དབྱེ་ཁག་12ཡོད་པའི་གྲས་ལས་ངན་ལྷད་ཀྱི་ཁྱབ་ཚད་མཐོ་ཤོས་ར་ཞི་གཡོགཔ་དང་དེ་གི་འོག་ལས་ས་གནས་གཞུང་གི་ལཱ་འབད་མི་དེ་ལས་སྒེར་སྡེ་དང་ལས་འཛིན་ཚུ་ཨིནམ་སྦེ་མནོ་བསམ་བཏང་དོ་ཡོདཔ་ཨིན་མས། དེ་དང་གཅིག་ཁར་ངན་ལྷད་ཀྱི་ཁྱབ་ཚད་དམའ་ཤོས་ར་ཆོས་སྡེའི་མི་ངོམ་དང་རྒྱལ་སྤྱིའི་ལས་སྡེ་ཚུ་གི་ལཱ་འབད་མི་དེ་ལས་མི་སྡེ་ལས་ཚོགས་དང་གཞུང་མིན་ཚོགས་པ་ནང་ལཱ་འབད་མི་ཚུ་ཨིནམ་སྦེ་མནོ་དོ་ཡོདཔ་ཨིན་མས། ཞིབ་འཇུག་དང་འཁྲིལ་ཏེ་འབྲུག་དྭངས་གསལ་རྩོལ་སྒྲུབ་ཀྱིས་ངན་ལྷད་ཀྱི་སྐོར་ལས་བརྡ་དོན་དང་སྙན་ཞུ་ཚུ་བྱིན་མི་ཚུ་ཉེན་སྲུང་འབད་ནིའི་དོན་ལས་ བཅའ་ཁྲིམས་ཅིག་བརྩམ་དགོཔ་སྦེ་རྒྱབ་སྣོན་འབད་ནུག། ད་རུང་ངན་ལྷད་བཀག་ནི་གི་དོན་ལས་ངན་ལྷད་བཀག་སྡོམ་གྱི་སྲིད་བྱུས་ཚུ་གི་སྐོར་ལས་བརྡ་དོན་ཚུ་སྤེལ་ནི་ནང་བརྡ་བརྒྱུད་ཚུ་དང་གཅིག་ཁར་མཉམ་འབྲེལ་འབད་དགོཔ་དང་ས་གནས་གཞུང་གི་གནས་ཚད་ཁར་མི་སྡེའི་འབྲེལ་བ་ཚུ་ཡར་དྲག་གཏང་དགོཔ་འདུག་ཟེར་བཀོད་ནུག། ཞིབ་འཇུག་འདི་ལོ་གསུམ་གྱི་བར་ན་ཚར་རེ་འགོ་འདྲེན་འཐབ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཚེ་རིང་བདེ་སྐྱིད་ཀྱི་གནས་ཚུལ་འདི་འཆི་མེད་རིག་འཛིན་གྱིས་ཕུལཝ་ཨིན། ཧེ་མའི་ཟླཝ་དག་པ་ཅིག་གི་ནང་འཁོད་བུམ་ཐང་ལུ་མཆོད་རྟེན་དག་པ་ཅིག་ལོང་ཡོདཔ་ཨིན་མས། ཏེ་རྫོང་ཁག་དེ་ནང་གི་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཏང་དང་ཨུ་ར་དེ་ལས་རྒྱ་ལི་མཁར་ལུ་མཆོད་རྟེན་གསུམ་ལོང་ནུག་ཟེར་བཤད་ཅི། དེ་བཟུམ་སྦེ་ཆུ་སྨད་རྒེད་འོག་ནང་ལུ་ཡང་གནས་པའི་ཕོ་བྲང་ཆུང་ཀུ་ཅིག་ཡང་བཅོམ་ཡོདཔ་ཨིན་མས། ཨུ་ར་རྒཔོ་དང་འཁྲིལ་བ་ཅིན་དུས་ཅི་སྤྱི་ཟླ་བདུན་པའི་སྤྱི་ཚེས་4གི་ཚེ་ཤིང་མཁར་ལུ་མཆོད་རྟེན་ཅིག་ལོང་ཡོད་རུང་ཨརཝ་རྐུ་མི་དེ་ད་ལྟོ་ཡང་བདའ་མ་ཟུན་པར་ཡོད་ཟེར་ཨིན་མས། དེ་ལས་ཏང་ཚོགས་པ་གིས་སླབ་མི་ནང་ཟླཝ་གསུམ་དེ་ཅིག་གི་ཧེ་མ་ཁོང་གི་རྒེད་འོག་ནང་ལུ་ཡང་མཆོད་རྟེན་ཅིག་ཨརཝ་ཤོར་ཏེ་དེ་གི་སྐོར་ལས་ཁྲིམས་སྲུང་འགག་པ་ལུ་སྙན་ཞུ་འབད་ཡི་ཟེར་ཨིན་མས། དེ་བཟུམ་སྦེ་ལྕམ་མཁར་ཁྲོམ་གྱི་ཁྲོམ་སྡེའི་ངོ་ཚབ་ཀྱིས་ཡང་ཟླཝ་གཅིག་དེ་ཅིག་གི་ཧེ་མ་རྒྱ་ལི་མཁར་ལུ་མཆོད་རྟེན་ཅིག་ལོང་ཡོདཔ་སྦེ་བཤད་ཅི། ཏེ་ཆུ་སྨད་རྒཔོ་གིས་ཡང་བདུན་ཕྲག་གཉིས་ཀྱི་ཧེ་མ་ཆུ་སྨད་རྒེད་འོག་ནང་གནས་པའི་ཕོ་བྲང་ཆུང་ཀུ་ཅིག་ཡོད་མི་དེ་ཡང་ཨརཝ་ཤོར་སོ་ནུག་ཟེར་ཨིནམ་ད་ཕོ་བྲང་དེ་ལོ་10གྱི་ཧེ་མ་ཡང་ཨརཝ་ཤོར་བའི་ཤུལ་ལོག་བཞེངས་ཏེ་ཡོདཔ་ཨིན་མས། ཨིན་རུང་ཆོས་འཁོར་རྒེད་འོག་ནང་མཆོད་རྟེན་ཨརཝ་ཤོར་ཡོད་པའི་སྙན་ཞུ་མེདཔ་ཨིན་མས། དེ་དང་གཅིག་ཁར་རྫོང་ཁག་གི་ཧོངས་ལས་ས་གནས་གཞུང་གི་འགོ་ཁྲིདཔ་ཚུ་ལུ་གཡུས་ཁའི་མི་ཚུ་ལུ་དྲན་པ་བཏོན་སྡོད་དགོ་པའི་སྐོར་ལས་སྙན་ཞུ་འབད་ཡོདཔ་ཨིན་མས། ཏེ་འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལ་བ་ཅིན་སྐུ་གསུང་ཐུགས་རྟེན་དང་གཟུངས་དང་འབྲེལ་བའི་གནོད་འགེལ་དེ་དབྱེ་རིམ་དང་པའི་ཉེས་ཅན་སྨིན་དགོཔ་སྦེ་བཀོད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། བློན་ཆེན་གྱིས་གསུངས་མི་ནང་མོང་སྒར་རྒྱལ་པོའི་ཞིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་འདི་ད་རེས་གཞི་བསྒྱུར་སྦོམ་སྦེ་ར་འབད་དོ་ཟེར་ཨིན་མས། ཏེ་གཞི་བསྒྱུར་གྱི་ལཱ་ཚུ་འབད་ནི་ནང་རྒྱབ་སྐྱོར་འབད་ནི་གི་དོན་ལས་རྒྱལ་ཁབ་ནང་འཁོད་དང་ཕྱི་ཁའི་མཁས་མཆོག་ཚུ་འཕྲལ་འཕྲལ་ར་འོང་དོ་ཡོདཔ་ལས་ད་རེས་མཐོ་རིམ་སློབ་གྲྭ་འདི་གནས་སྐབས་ཅིག་གི་དོན་ལས་ཐིམ་ཕུག་དཀར་སྦི་ས་ལུ་སྤོ་སྟེ་ཡོདཔ་ཨིན་མས། ད་རུང་བློན་ཆེན་དང་འཁྲིལཝ་ད་མཐོ་རིམ་སློབ་གྲྭ་འདི་རྒྱ་སྐྱེད་འབད་ནི་ནང་རྒྱལ་པོའི་ཞིང་གི་ས་གོ་འདི་ཚད་གཅིག་ལས་བརྒལ་མེད་མི་ལུ་བརྟེན་ཐིམ་ཕུག་ལུ་སྤོ་དགོཔ་ཐོན་ཡི་ཟེར་ཨིན་མས། རྒྱང་བསྒྲགས་རེ་ཌིའོ་ཡི་དངོས་སོན་སྐབས་མི་ཚུ་གིས་དྲི་བ་ཞུ་བའི་ལན་ལུ་བློན་ཆེན་གྱིས་གསུངས་མི་ནང་མཐོ་རིམ་སློབ་གྲྭ་འདི་ནང་སློབ་ཕྲུག་ཚུ་གིས་ཤེས་ཡོན་ལེགས་ཤོམ་སྦེ་སྦྱང་ནིའི་དོན་ལུ་གཞི་རྟེན་མཐུན་རྐྱེན་ཚུ་ལངམ་སྦེ་མིན་འདུག་ཟེར་ཨིན་མས། དེ་གིས་སྦེ་ད་རེས་རྒྱལ་པོའི་ཞིང་མཐོ་རིམ་སློབ་གྲྭ་འདི་ནང་གཞི་རྟེན་མཐུན་རྐྱེན་རྒྱ་སྐྱེད་གཏང་ནི་གི་ལཱ་ཚུ་འབད་བའི་བསྒང་ར་ཡོདཔ་ཨིན་མས། ཁྱིམ་འདི་ཚུ་ཡང་བཅོ་ཁ་རྐྱབ་ནི་སབ་ཁྲ་གསརཔ་བཟོ་ནི་སབ་ཁྲ་གསརཔ་བཟོ། ད་ད་རེས་སབ་ཁྲ་བཟོ་བའི་བསྒང་ཨིན་ལགས། སབ་ཁྲ་གསརཔ་འདི་ཚུ་ཡང་ཏེ་ཕྱིའི་བཟོ་བཀོད་འདི་ཚུ་ག་ར་ཕྱིའི་རྒྱལ་ཁབ་ཀྱི་ཕརམ་ཅིག་གིས་བཟོ། ཏེ་ང་བཅས་འབྲུག་པའི་གི་རྒྱན་ཆ་བཀལ་ནི་འདི་ཚུ་ང་བཅས་ར་མར་ད་ལྟོ་ཁར་བན་ཌི་གི་ཨིན་ཇི་ནི་ཡར་ཀོ་ལེཇ་གི་ཨར་ཀི་ཊེག་ཅར་ཌི་པཱརཊ་མེནཊ་གིས་ཁོང་གིས་བཀལ་དོ་ལགས། ད་ཨ་ནི་བཀལ་ཚརཝ་ད་ལན་ཕར་གསརཔ་རྐྱབ་དགོ་པས། རྐྱབ་པའི་སྐབས་ལུ་ཨ་ལུ་དཔེ་ཆ་ལྟ་དགོ་པས། སྒུག་སྡོད་པ་མི་བཏུབ་པས། ལགས། ཨ་ནི་འབད་ནི་འདི་གིས་ད་རེས་གནས་སྐབས་ཅིག་སྦེ་ནཱ་དཀར་སྦི་ས་ཆགས་མེད་ནང་སྤོ་སྟེ་ཡོད་ལགས། གནས་སྐབས་ཅིག་གི་སྦེ། ད་རུང་བློན་ཆེན་དང་འཁྲིལཝ་ད་རྒྱལ་པོའི་ཞིང་ལུ་བདེ་སྲུང་སྦྱོང་བརྡར་ལྟེ་བ་ཡང་གཞི་བཙུགས་འབད་དེ་ཡོདཔ་ལས་མཐོ་རིམ་སློབ་གྲྭའི་གཞི་བསྒྱུར་གྱི་ལཱ་དང་སྦྱོང་བརྡར་ཚུ་འབད་ཚུགས་ཟེར་ཨིན་མས། དེ་བཟུམ་སྦེ་བློན་ཆེན་གྱིས་འབད་བ་ཅིན་རྒྱལ་པོའི་ཞིང་ལུ་བདེ་སྲུང་སྦྱོང་བརྡར་ལྟེ་བ་དང་ཡང་ཅིན་འཕྲུལ་རིག་སྦྱོང་བརྡར་ལྟེ་བ་བཙུགསཔ་དྲག་ག་ཡང་ཅིན་བརྡ་དོན་འཕྲུལ་རིག་སྤེལ་ཁང་བཙུགསཔ་དྲག་ག་གི་སྐོར་ལས་མཁས་མཆོག་ཚུ་དང་གཅིག་ཁར་བསྟུན་གྲོས་ཚུ་འབད་ཡི་ཟེར་ཨིན་མས། ཏེ་རྒྱལ་པོའི་ཞིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་དེ་ཡང་སྤྱི་ལོ་2017ལུ་སྒོ་འབྱེད་འབད་མི་དང་བསྟུན་སློབ་ཕྲུག་79གིས་བརྡ་དོན་འཕྲུལ་རིག་ནང་མཐོ་རིམ་ཤེས་ཚད་སྦྱངས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། བློན་ཆེན་བློ་གྲོས་ཚེ་རིང་གིས་འབྲུག་རྒྱང་བསྒྲགས་རེ་ཌིའོ་ནང་སྔོན་གསན་གྱི་དྲི་ལན་གྱི་ལས་རིམ་ཅིག་ནང་གཞུང་གིས་དབང་བའི་ལས་སྡེ་ཚུ་ལུ་དངུལ་ཕོགས་ཡར་སེང་གི་གནད་དོན་གུ་ལུ་ཡང་གསུངས་གནང་ཡོདཔ་ཨིན་མས། དེ་ཡང་བློན་ཆེན་གྱིས་གསུངས་མི་ནང་ད་རེས་དངུལ་རྩིས་ལྷན་ཁག་འདི་གཞུང་གིས་དབང་བའི་ལས་སྡེ་གཉིས་ལས་དངུལ་ཕོགས་ཡར་སེང་གི་གྲོས་འདེབས་ལུ་སྒུག་པའི་བསྒང་ར་འདུག་ཟེར་ཨིན་མས། ཨིན་རུང་ལས་སྡེ་ག་ར་ལས་དངུལ་ཕོགས་ཡར་སེང་གི་གྲོས་འདེབས་ཚུ་ལྷོད་པའི་ཤུལ་མ་ལྷན་རྒྱས་གཞུང་ཚོགས་ནང་གསུང་གྲོས་གནང་འོང་ཟེར་ཨིན་མས། ཏེ་དང་ཞག་གཞུང་གིས་ཞི་གཡོགཔ་དང་སྤྱི་གཡོགཔ་ཚུ་ལུ་དངུལ་ཕོགས་ཡར་སེང་འབད་བའི་ཤུལ་མ་གཞུང་གིས་དབང་བའི་ལས་སྡེ་13གྱི་བཀོད་ཁྱབ་གཙོ་འཛིན་འགོ་དཔོན་ཚུ་ལུ་དངུལ་རྩིས་ལྷན་ཁག་ལུ་དངུལ་ཕོགས་ཡར་སེང་གི་གྲོས་འདེབས་ཕུལ་དགོཔ་སྦེ་བཀོད་རྒྱ་གནང་ནུག། ད་རུང་བློན་ཆེན་གྱིས་གསུངས་མི་ནང་དངུལ་ཕོགས་ཡར་སེང་ག་དེམ་ཅིག་སྦེ་འོང་ག་དེ་ལས་སྡེ་རང་སོའི་གྲོས་འདེབས་དང་ལྷན་རྒྱས་གཞུང་ཚོགས་དང་དངུལ་རྩིས་ལྷན་ཁག་གི་གྲོས་ཐག་ལུ་རག་ལས་འོང་ཟེར་ཨིན་མས། དེ་ལས་དེ་གི་སྙན་ཞུ་དེ་མགྱོགས་པ་ར་གསལ་བསྒྲགས་འབད་འོང་ཟེར་ཨིན་མས། ད་རེས་དངུལ་རྩིས་ལྷན་ཁག་གིས་སྦེ་གཞུང་གཡོག་ལས་འཛིན་SOE ག་ར་ལུ་ཁྱབ་བསྒྲགས་བཏང་། ཁྱེད་དངུལ་ཕོགས་ཡར་སེང་ཨ་རྟག་བཟུམ་སྦེ་གཞུང་གཡོགཔ་ཡར་སེང་ཐོབ་ད་ཁྱེད་ཐོབ་ནི་ཡོད། ད་དུས་ཅི་འབད་རུང་ར་ཁྱེད་ཡར་སེང་ཐོབ་ནི་གི་འཆར་གཞི་འདི་ཚུ་ག་དེ་སྦེ་བཟོ་དོ། ཁྱེད་ར་གི་གཞུང་གཡོག་ལས་འཛིན་ཁྱེད་ར་ལས་འཛིན་ནང་གི་འབབ་ཁུངས་ག་དེ་སྦེ་ཡོད། ག་དེ་རེ་གནང་ནི་གི་འཆར་གཞི་ཡོད། ག་དེ་སྦེ་གནང་ཚུགསཔ་ཟེར་གྱི་ཞུ་བ་ཕུལ། གཞུང་གཡོག་ལས་འཛིན་ང་བཅས་དངུལ་རྩིས་ལྷན་ཁག་ནང་ཡོད་མི་14་དེ་ཅིག་ཡོད་ས་ལས་གཞན་མི་12་ལྷོད་ཅི་གཉིས་མ་ལྷོད་ཟེར་སླབ་དེ་ལགས། ཨ་ནི་ལྷོདཔ་ཅིག་ར་མདོར་བསྡུས་ག་ར་འབད་སྦེ་ལྷན་རྒྱས་གཞུང་ཚོགས་ནང་འབག་ཐོན་འོང་ཟེར། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ཚརཝ་དང་གཅིག་ཁར་ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་གེ། བྱ་རུང་སྒང་ལྷ་ཁང་ཉམས་གསོའི་ལས་འགུལ་གྱི་གསལ་བསྒྲགས་འབད་མི་ནང་ཐིམ་ཕུག་ཁོངས་སུ་མཆོད་རྟེན་ལུ་སྦེ་རང་ཟླ་བདུན་པའི་ཚེས་13ལས་19། སྤྱི་ཟླ་8པའི་སྤྱི་ཚེས་29ལས་སྤྱི་ཟླ་9པའི་སྤྱི་ཚེས་3ཚུན་དབང་འདུས་ཕོ་བྲང་བྱ་རུང་སྒང་ལྷ་ཁང་གི་ནང་རྟེན་ཞབས་དྲུང་རིན་པོ་ཆེའི་ཕྱག་བཟོ་ངོ་མ་ཅིག་ཨིན་མི་ཏོག་གིས་བཞེངས་ཡོད་པའི་ཞབས་དྲུང་རང་འདྲ་མའི་སྐུ་འདྲ་གིས་གཙོས་པའི་གཞན་རྩ་ཅན་གྱི་ནང་རྟེན་ཆ་ཚང་ཅིག་དད་ཅན་མི་མང་ཡོངས་ལུ་མཇལ་ཁ་གནང་ནི་ཨིནམ་ད་དེའི་སྐབས་རྒྱལ་ཁབ་ཀྱི་སྐུ་རིམ་འབྱུང་བ་བཞིའི་ཉེན་ཚབས་བཟློག་ཐབས་དང་རང་སོའི་འགལ་རྐྱེན་བར་ཆད་ཞི་ཐབས་ལུ་ཉིན་གྲངས་དྲུག་གི་རིང་སྐྱབས་རྗེ་རྗེ་མཁན་མཆོག་གིས་མཛད་ཡོད་པའི་གསང་སྦས་བཀྲ་ཤིས་རེ་སྐོང་གི་བསང་མཆོད་དང་བརྒྱ་བཞི་རྒྱས་པ་ཚུ་ཡང་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་ཕྱག་དང་སྐོར་ར་གནང་བར་བྱོན་གནང་ཟེར་ལས་རིམ་འགོ་འདྲེན་པ་གིས་ཞུ་བ་ཕུལཝ་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གློག་དང་འབྲེལ་བའི་བཟོ་རིག་འགོ་དཔོན་དང་ཡན་ལག་འགོ་དཔོན་འཕྲུལ་རིགཔ་དང་ཨ་ལོ་གཅེས་སྐྱོང་པའི་གི་དོན་ལུ་ས་སྟོང་ཚུ་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་དང་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bpc.bt ནང་ལུ་གཟིགས་གནང་ཟེར་ཨིན་མས། སྒྲོལ་མ་འོད་ཟེར་མཁའ་ཁྱབ་གླིང་ཆོས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་སངས་རྒྱས་ཀྱི་བསྟན་པ་དང་སེམས་ཅན་ལྷག་པར་དུ་མི་དབང་ཡབ་མེས་སྲས་གསུམ་སྐུ་ཚེ་ཞབས་པད་བརྟན་ཐབས་དང་རྒྱལ་ཁབ་ཀྱི་ཞི་བདེ་ལུ་དམིགས་ཏེ་བུམ་ཐང་བྱམས་པ་ལྷ་ཁང་ནང་ལུ་སྦེ་སྒྲོལ་མ་ས་ཡ་ཆེན་མོ་ཐེངས་18པ་འདི་རང་ཟླ་བདུན་པའི་གནམ་གང་ལས་རང་ཟླ་8པའི་གི་ཚེས་8ཚུན་པད་ཚལ་གླིང་གྲྭ་ཚང་གི་དབུ་བཞུགས་ཐོག་གནང་ནི་ཨིནམ་ད་ཚེས་8ལུ་སྒྲོལ་མ་21གི་དོན་འགྲེལ་ཆེན་མོ་མཇལ་ཁ་གནང་སྟེ་ཚོགས་འཁོར་དང་བཅས་གྲོལ་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་ཚོང་འབྲེལ་ལས་འཛིན་གྱིས་སྤྱི་ཟླ་གསུམ་པའི་ནང་འགོ་འདྲེན་འཐབ་ཡོད་པའི་Toyota Dream Car Art Contest ནང་ལུ་བཅའ་མར་གཏོགས་གནང་མི་ཡོངས་ལུ་བཀའ་དྲིན་དགའ་ཚོར་ཕུལཝ་ཨིན་མས། དེ་དང་གཅིག་ཁར་ཐིམ་ཕུག་དཔལ་འཁྱིལ་སློབ་གྲྭའི་ནང་ལས་སློབ་རིམ་དང་པའི་སློབ་ཕྲུག་ཨབ་ཡན་པར་དཱན་ལུ་ཡང་དབྱེ་ཁག་དང་པའི་ནང་ལས་མཐའ་དཔྱད་འགྲན་བསྡུར་ནང་ཧེ་མའི་དྲག་ཤོས་ཀྱི་གསོལ་རས་US ཌོ་ལར་3000ཐོབ་ཡོད་མི་ལུ་བཀྲ་ཤིས་བདེ་ལེགས་ཡོད་ཟེར་མས། Touch from Heaven གིས་བཟོ་སྐྲུན་འབད་ཡོད་མི་འབྲུག་ཌི་ཊར་ཇེནཊ་འདི་གིས་གྱོན་ཆས་ཀྱི་རིགས་འཁྱུ་འཁྱུ་བའི་སྐབས་འབག་ག་འབོར་ཆེ་ཏོག་ཏོ་སྦེ་ཐོན་ཏེ་ཧིང་སངས་ས་འཁྱུཝ་མ་ཚད་དྲིམ་ཡང་ཞིམ་ཏོག་ཏོ་ཡོདཔ་ཨིནམ་ལས་ག་ར་གིས་འབྲུག་ཌི་ཊར་ཇེནཊ་གླང་ལེབ་ཆེ་འདི་ལག་ལེན་འཐབ་གནང་། ད་རེས་ནངས་པ་འབྲུག་ཌི་ཊར་ཇེནཊ་ཀེ་ཇི་5ཉོ་བ་ཅིན་ཆུ་གཞོང་གཅིག་དང་ཀེ་ཇི་2ཉོ་བ་ཅིན་བ་ཀེཊ་གཅིག་སྟོང་པ་སྦེ་ཐོབ་ཚུགས། བཞེད་དོན་ཡོད་མི་ཚུ་གིས་འབྲེལ་བ་འཐབ་གནང་། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་གཞུང་གི་བཀོད་རྒྱ་བཞིན་དུ་གོབ་ཊེཀ་དང་གཞན་མི་འབྲེལ་ཡོད་ལས་ཚབ་ཚུ་དང་མཉམ་འབྲེལ་འབད་དེ་སྒྲིང་ཁྱིམ་དང་གཞི་རྟེན་ས་དང་ཁྲལ་དེ་ལས་གཞན་མི་མཐུན་རྐྱེན་ཚུ་གི་དོན་ལུ་འབྲེལ་མཐུན་རིམ་ལུགས་གཞི་བཙུགས་འབད་དོ་ཟེར་མས། ལྷན་ཁག་གིས་ཁྲོམ་ཚོགས་ཀྱི་ས་གནས་64དེ་ཅིག་ནང་འགྱོ་ཞིནམ་ལས་གནས་སྡུད་ཚུ་བསྡུ་ལེན་འབད་དེ་སྒྲིང་ཁྱིམ་ཚུ་གི་ཐོ་བཀོད་འབད་འོང་ཟེར་ཨིནམ་ད་ད་ལྟོ་འབད་བ་ཅིན་ཐིམ་ཕུག་དང་སྤ་རོ་དེ་ལས་ཕུན་ཚོགས་གླིང་ཚུ་ནང་ལུ་བསྡུ་ལེན་འབད་ནི་འགོ་བཙུགས་ཡི་ཟེར་མས། དེ་གི་དོན་ལུ་གསང་ཡིག་གཉིས་སྦེ་ལག་ལེན་འཐབ་ནི་དང་དེ་ཡང་ཞབས་ཏོག་མཐིལ་ཕྱིན་གྱི་དོན་ལུ་རྒྱལ་ཁབ་ནང་འཁོད་ཀྱི་སྒྲིང་ཁྱིམ་དང་ཁང་མིག་ཐོ་བཀོད་འབད་ནི། དགོས་མཁོ་དང་བསྟུན་མི་མང་ལས་ཚབ་ཚུ་གིས་སི་ཀེན་འབད་དེ་གསང་ཡིག་ལག་ལེན་འཐབ་སྟེ་རང་སོའི་ཁ་གསལ་ཐོ་བཀོད་འབད་ནི། དངོས་སུ་སྦེ་རེ་རེ་བཞིན་དུ་གྲངས་རྩིས་འབད་མི་དགོ་ནི་ཐབས་ལུ་ས་གནས་དང་སྒྲིང་ཁྱིམ་དེ་ལས་ཁང་མིག་གྲངས་ཀ་གསལ་སྟོན་འབད་ནི། དེ་ལས་འབྲེལ་མཐུན་རིམ་ལུགས་འདི་ཡར་དྲག་གཏང་ཐབས་ལུ་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ལྷན་ཁག་དང་ས་གནས་གཞུང་དེ་ལས་བདེ་སྲུང་ཡིག་ཚང་ཚུ་དང་མཉམ་འབྲེལ་མཛད་གནང་ཟེར་ཨིནམ་ད་ལས་བྱེདཔ་ཚུ་གིས་སྒོ་བསྡམས་བཞག་པའི་སྒྲིང་ཁྱིམ་ཚུ་གི་དོན་ལུ་འབྲེལ་མཐུན་མི་འབད་ནི་ཨིན་རུང་དེ་ནང་ལུ་QR ཀོཌ་ཚུ་སྦྱར་བཞག་འོང་ཟེར་མས། ག་དེམ་ཅིག་སྦེ་སྒྲིང་ཁྱིམ་ཚུ་ནང་ལུ་ཀོཌ་མེད་མི་དང་ཡང་ན་གནས་སྡུད་བསྡུ་ལེན་འབད་མ་ཚུགས་པར་ཡོད་པ་ཅིན་གཤམ་འཁོད་ཀྱི་མི་ངོམ་ཚུ་དང་འབྲེལ་བ་འཐབ་གནང་ཟེར་མས། ཐིམ་ཕུག་རྫོང་ཁག་དང་ཐིམ་ཕུག་ཁྲོམ་སྡེ་ནང་ཨིན་པ་ཅིན་བྷ་ཝ་ན་ཆེ་ཏྲི་དང་གཅིག་ཁར་ bchhetri@moit.gov.bt དང་སྤ་རོ་དང་ཧཱ་དེ་ལས་སྤུ་ན་ཁ་ལུ་ཨིན་པ་ཅིན་ཀུན་ལེགས་དབང་རྒྱལ་དང་གཅིག་ཁར་kwangyal@moit.gov.bt དང་དབང་འདུས་དང་མགར་ས་ཆུ་ཁ་བསམ་རྩེ་དེ་ལས་ཕུན་ཚོགས་གླིང་ཁྲོམ་སྡེ་ནང་འབད་བ་ཅིན་ཉི་མ་འོད་ཟེར་བསྟན་འཛིན་དང་གཅིག་ཁར་nytenzin@moit.gov.bt དེ་ལས་བུམ་ཐང་དང་གསར་སྤང་དགེ་ལེགས་ཕུག་ཁྲོམ་སྡེ་དང་ཀྲོང་གསར་རྩི་རང་དེ་ལས་དར་དཀར་ན་ལུ་འབད་བ་ཅིན་ཡེ་ཤེས་དངོས་གྲུབ་དང་གཅིག་ཁར་ynoidrup@moit.gov.bt བསམ་གྲུབ་ལྗོངས་མཁར་དང་བཀྲ་ཤིས་སྒང་དེ་ལས་ལྷུན་རྩེ་དང་པདྨ་དགའ་ཚལ་ལུ་འབད་བ་ཅིན་སངས་རྒྱས་རིག་འཛིན་དང་གཅིག་ཁར་srinzin@moit.gov.bt མཇུག་ར་བཀྲ་ཤིས་གཡང་རྩེ་དང་གཞལམ་སྒང་དེ་ལས་མོང་སྒར་ལུ་འབད་བ་ཅིན་ཁེམ་ལཱལ་ཆེ་ཏྲི་དང་གཅིག་ཁར་klchhetri@moit.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་འབདཝ་ལས་ས་གནས་གཞུང་གི་གནས་སྡུད་བསྡུ་ལེན་གྱི་དོན་ལུ་ཚེས་གྲངས་དང་ས་གོ་ཚུ་གི་སྐོར་ལས་བརྡ་སྐུལ་འབད་ནི་ཨིནམ་ལས་ཞབས་ཏོག་འདི་ཚུ་ཆུད་ཟོས་མ་བཏང་བར་ག་ར་གིས་དྭངས་གསལ་གྱི་སྒོ་ལས་གནས་སྡུད་ཚུ་བྱིན་ཏེ་བཀའ་དྲིན་བསྐྱང་གནང་ཟེར་ཨིནམ་ད་ཀོཌ་སྦྱང་དོར་ཤོར་བ་ཡང་ན་རིམ་ལུགས་འདི་མ་བཏུབ་པ་ཅིན་www.zisha.bt ནང་ལུ་འགྱོ་སྟེ་ཀོཌ་ཚུ་དབྱེ་ཞིབ་འབད་གནང་ཟེར་ཞུ་བ་འབདཝ་ཨིན་མས། དགེ་ལེགས་ཕུག་དབྱིག་ཕྱུག་ལུང་ཕྱོགས་གཙོ་བསྟེན་སྨན་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དགེ་ལེགས་ཕུག་དབྱིག་ཕྱུག་ལུང་ཕྱོགས་གཙོ་བསྟེན་སྨན་ཁང་གི་གསོ་བའི་ཞབས་ཏོག་གི་ཚ་རིམས་སྨན་དཔྱད་ཁང་རྙིངམ་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་19ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་12དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་17846433དང་ཡང་ན་chonyiD@health.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་ད་རེས་ཁམས་ཅིག་ཁར་བོད་ལྷ་ས་ལུ་གནས་སྐོར་སྡེ་ཚན་ཅིག་འཁྱིད་དེ་མཐར་འཁྱོལ་ཅན་གྱི་གྲུབ་འབྲས་བྱུང་སྟེ་ལོག་འབྲུག་ལུ་ལྷོད་ཡོདཔ་བཞིན་དུ་ད་རུང་སྤྱི་ཟླ་10པའི་ནང་ལུ་ཉིན་གྲངས་20གི་རིང་ལུ་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་17601135དང་77601135གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་གྱི་སྐབས་ལུ་བཟའ་འཐུང་དང་སྡོད་སའི་ཞབས་ཏོག་ཚུ་ཡང་ག་ནི་བ་ལེགས་ཤོམ་སྦེ་ར་ཕུལ་དོ་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བདེ་བ་ཐང་དང་བསམ་གྲུབ་ཆོས་གླིང་གི་བར་ན་ཡོད་པའི་བསམ་གྲུབ་ཆོས་གླིང་གཙང་ཆུ་མཐའ་མའི་ཟམ་འདི་སྤྱི་ཟླ་8པའི་སྤྱི་ཚེས་29ལས་སྤྱི་ཟླ་9པའི་སྤྱི་ཚེས་11ཚུན་ཉམས་བཅོས་ཀྱི་ལཱ་ཚུ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་དང་ག་ར་གི་དོན་ལུ་སྟབས་བདེ་ཐབས་ལུ་གནས་སྐབས་ཅིག་གི་དོན་ལུ་ལམ་འདི་ལས་འགྲོ་འགྲུལ་འཐབ་མི་བཅུག་ཟེར་ཨིན་མས། ཨིན་རུང་སློབ་གྲྭ་ནང་ལུ་འགྱོ་མི་ཨ་ལུ་ཚུ་གི་དོན་ལུ་གཤམ་འཁོད་ཀྱི་དུས་ཚོད་དང་བསྟུན་ལམ་བཏང་འོང་ཟེར་ཨིནམ་ད་ག་ར་གིས་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། Tenzin Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲུལ་རིག་པ་བཞི་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཏེ་ཞུ་ཡིག་ཚུ་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་རུང་བཏུབ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། Kuzuzangpo, you're watching the English news with me, Kipchu. In the headlines. SDF reduced by half for the next 4 years. Highland communities call for action as climate change threaten rangeland. And Drukair introduces interline e-ticketing partnership with the Turkish Airlines. Now the details. Climate change is causing vegetation in the highlands to thicken, with shrubs and bushes invading grazing lands. This, experts say, could lead to further crisis for highland livestock and animals, including endangered species in the long run. Highland communities are now calling for relevant stakeholders to streamline efforts in managing and sustaining such rangelands locally known as Chamdro. This was highlighted during the three-day national consultation meeting for managing rangelands in Paro, which ended on Thursday. Close to 60 participants from relevant stakeholders, local government and highland communities attended the meeting. They discussed on the institutional gaps for managing rangelands for multiple benefits: protection and management of water sources, promotion of medicinal herbs, conservation of endangered flora and fauna, improving the productivity of dairy products and highland culture, promotion of tourism are some of the key benefits that were identified. Lack of coordination and a reliable and sustainable budget are some of the challenges the participants pointed out during the meeting. Climate change ནང་ལུ་ཨ་ནཱ་ལུ་ཏེ་ཉེན་ཁ་འདུག་ཟེར་ཞུ་ནི་སྦེ། If the degradation of the pasture lands continue, livestock and other wildlife would face extreme fodder crisis. Climate change is already pushing the tree line into the alpine zone, and the snow line is also slowly climbing up. Similarly, the threat is the same with endangered species that we have protected and conserved so far. ཚུན་ཚོད་ང་བཅས་ར་གིས་འཛིན་སྐྱོང་འབད་སྡོད་མི་གི་སེམས་ཅན་འདི་ཚུ་མེདཔ་འགྱོ་ནི་ཉེན་ཁ་འདུག་ཟེར། ལྷན་ཁག་གི་བར་ན་གི་ལམ་ལུགས་འདི་ཚུ་ག་དེ་སྦེ་འབྲེལ་བ་འདུག་ག་ལགས། དཔེ་སྦེ་ཞུ་བ་ཅིན་ད་སྒོ་ནོར་ལས་ཁུངས་ཀྱི་ཁ་ཐུག་ལས་འབད་བ་ཅིན་ང་བཅས་Through such coordination meetings, we are able to discuss and streamline the roles and responsibility of agencies that are involved in improving pasture lands. For instance, the Department of Livestock encourages us to clear juniper bushes to improve pasture land, while it is not advisable with the Department of Forests regulation. So meetings like this bring all the stakeholders together towards achieving a common goal. སྲིད་བྱུས་འདི་ཚུ་ད་ཨ་ནི་ཚུ་འབྲེལ་བ་ཡོད་པའི་གི་ལས་ཁུངས་དང་ལས་སྡེ་ཚུ་བསྟུན་གྲོས་འབད། ལ་ལུ་ཅིག་ནང་ལུ་ནོར་ཉུང་ཀུ་རྩྭ་འབྲོག་མང་། ལ་ལུ་ཅིག་ནང་ལུ་ནོར། There are some issues that can be easily solved through such deliberations where all stakeholders come together to discuss one cause. For example, some of the households that have fewer herds have huge amounts of pasture land, while those who have more herds have less surface area of grazing lands. So if local leaders can be engaged in such consultative meetings, we can address the issues. ཨ་ལུ་འདུག། ཏེ་ཁོང་ལུ་ང་བཅས་ཀྱིས་ད་རིས་བསམ་འཆར་འདི་ཚུ་ཁོང་ལུ་བཀོད་ཚུགསཔ་ཅིག་ཟེར་ཞུ་ནི་ལགས། ཏེ་ཡར་ལ་ཁ་ལུ་བཞུགས་མི་གི་གྱངས་ཁ་འདི་ཏེ་མར་ཕབ་འགྱོ་དོ་ཅིག་འབད་བ་ཅིན་ཅིག་འདི་ང་ If the number of herders or those residing in the highlands decline, it will be worrisome. Firstly, we may lose the rich nomadic culture, and the land that our forefathers have cultivated will be deserted. So, keeping this in mind, it is important we come up with a streamlined strategy to improve their livelihood through exploring marketing platforms for products from the highlands and provide them with necessary facilities. It is through such workshops we can talk as one. ཏེ་ལེགས་ཤོམ་སྦེ་ར་འབད་བ་ཅིན་ཏེ་ཁོང་ཡང་ཏེ་སྡོད་ཚུགས་ནི་གི་གོ་སྐབས་སྦེ་ཏེ་དེ་སྦེ་མཇལ་ཡི་ཟེར་ཞུ་ནི། The Department of Livestock and the National Land Commission will soon make an assessment of the degraded rangelands. ག་དེམ་ཅིག་ཏེ་ཅིག་མེདཔ་འགྱོ་ནུག་ག་ང་བཅས་དང་པ་ཉམས་བཅོས་འབད་དགོཔ་ང་བཅས། Our department, in collaboration with the National Land Commission, will draw maps of the existing chamdros, and then we will assess how many were degraded and where it needs intervention. Secondly, we will plan to train the people in these communities to increase producing highland products that can be sold to make income. ཏེ་འཐབ་ཏོ་མི་གི་ཏེ་ག་ཅི་ར་འདུག་ག་ཨ་ནི་ཚུ་ང་བཅས་ཀྱིས་ད་ལྟོ་རྩིས་བལྟ་དོ་ཟེར་ཞུ་ནི་ཨིན། The National Land Commission and Department of Livestock, with financial and expertise support from the ICIMOD, conducted the workshop. There are little over 1.3 million acres of chamdros used by over 850 households residing in highlands of 11 districts. For Namgay Wangchuk in Paro, Tshering Zam, BBS News. Classroom learning is expected to become easier and interesting as remote schools in Phuentsholing Dungkhag start getting smart televisions. While many urban schools have televisions for classroom learning, the Phuentsholing Dungkhag has recently started distributing televisions in remote schools. པ་ཆུ་སློབ་གྲྭ་ཆུང་བའི་སློབ་ཕྲུག་ཚུ་རྒྱང་མཐོང་གི་མཐུན་རྐྱེན་ཐོབ་མི་ལུ་སེམས་དགའ་སྟེ་ཡོདཔ་ད་སློབ་གྲྭ་དེ་ནང་སློབ་ཁང་བདུན་གྱི་དོན་ལས་རྒྱང་མཐོང་གི་མཐུན་རྐྱེན་ཡང་བདུན་ཐོབ་ནུག། ཏེ་སློབ་རིམ་དྲུག་པའི་སློབ་ཕྲུག་སི་ནེ་ཧ་རའི་གིས་སླབ་མི་ནང་མོ་ར་ཧེ་མ་ཕུན་ཚོགས་གླིང་ཁྲོམ་སྡེ་འོག་གི་སློབ་གྲྭ་ཅིག་ནང་དཔེ་ཆ་ལྷབ་སྡོད་པའི་སྐབས་ལུ་ཡང་སློབ་གྲྭ་ནང་དེ་བཟུམ་གྱི་མཐུན་རྐྱེན་ཡོད་ཟེར་ཨིན་མས། ཨིན་རུང་ད་རེས་ཡང་དེ་བཟུམ་གྱི་མཐུན་རྐྱེན་ཐོབ་སྟེ་ཡོདཔ་ལས་ཧེང་སྐལ་ར་སེམས་དགའ་ཡི་ཟེར་བཤད་ཅི། After we have TVs in our class, we would learn even more than before we had learned. Before we had computers and teacher used to show us in computers and all, but we didn't saw it clearly since it is little bit smaller. So now we have got TV in our class and we would see it clear and understand even more than before. ཧེ་མ་འབད་བ་ཅིན་ང་བཅས་རའི་སློབ་གྲྭ་ནང་ With no TV facilities in our school, teachers used to teach us using laptops, but it was difficult for us to learn. Now, with TV in our classrooms, we are more excited to learn and study. ང་བཅས་སློབ་ཕྲུག་ཚུ་ག་ར་སེམས་དགའ་སྦེ་ཡོད་ལགས། ཏེ་སློབ་དཔོན་ཚུ་གིས་སླབ་མི་ནང་མཐུན་རྐྱེན་འདི་གིས་ཁོང་ཆ་ཁྱབ་དཔེ་ཆ་སྟོནམ་འཇམ་པའི་ཁར་སློབ་ཕྲུག་ཚུ་གི་རྒྱུད་ལུ་ཡང་ཤེས་ཡོན་ཡར་དྲག་བཏང་ཚུགས་པས་ཟེར་བཤད་ཅི། The teaching learning process will be definitely enhanced, and not only that, the teachers and the students will be motivated to work harder. Being located in, let's say, quite remote, far-flung areas, they have not been able to get adequate exposure of outside world, and this is one area where they can explore. དཔེ་ཆ་སྟོན་མི་སྐབས་ལུ་དཔེ་ཆ་ལ་ལུ་ཅིག་འདི་ང་ There have been incidences where the students fail to understand no matter how much we explain. In such times, if we show them on the television, I think the students can understand clearly. It can also save our time as we spend so much time trying to explain again and again. So if we can show them on television, they can get it. དཔེ་འདི་ཚུ་དོན་དག་དཔེ་འདི་ཚུ་སྦྱར་ཏེ་སྦེ་སྟོན་རུང་ཁོང་གིས་མ་པ་ལས་ཧ་གོ་མི་ཚུགས། ཏེ་ད་ལྟོ་ཚུན་ཚོད་དྲུང་ཁག་གིས་དྲུང་ཁག་འདི་ནང་གི་སློབ་གྲྭ་ཆུང་བ་བཞི་ནང་ལུ་རྒྱང་མཐོང་11ལྷགཔ་ཅིག་བཀྲམ་ཡོདཔ་མ་ཚད་ད་རུང་སློབ་གྲྭ་10དེ་ཅིག་ནང་བཀྲམ་དགོཔ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་དེ་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། Well, sorry for the technical glitch there. We'll bring the story in the 10 p.m. bulletin. Now, a Bhutanese man living in Australia has been pulled from his car and badly beaten by three men at Perth in Australia last week. According to Australian media, the 33-year-old victim is an Uber driver. CCTV footage shows the man fighting back. However, after multiple blows to the head, he backs down. The attackers then run away with the car. Sources told BBS that the man suffered injuries on his nose, but he is said to be in stable condition. The Foreign Affairs and External Trade Ministry and the Bhutanese embassy in Canberra were not available for more information. The Competition and Consumer Affairs Authority is monitoring if the State Trading Corporation or STCL is repairing the vehicles which were damaged after refueling diesel from the company's fuel station at Ramtokto in Thimphu. The authority received complaints from vehicle owners recently. According to the office, the complainants refueled their vehicles on the 13th of this month. Upon receiving the complaints, the officials investigated the matter. Officials said they were told by the STCL officials that there was water seepage from one of the diesel storage tanks' lid. But it was said to have been fixed when the officials visited the site. The Competition and Consumer Affairs Authority has not yet decided on whether to impose fines or not. The company has repaired about 20 vehicles, according to the authority. Two vehicles are under maintenance. The authority has told the vehicle owners to lodge complaints if their vehicles give similar problems even after maintenance. STCL officials were not available for comments. Now, 11 people, including two women, have been washed away by the Punatsangchhu in Punakha in the last 3 years, according to police records. This has raised concerns amongst the residents, calling for measures to prevent such deaths. However, the Dzongkhag Disaster Management said they have been providing adequate awareness and sensitization to institutes, communities and villages in the district on the threats the river poses on lives during summer. Despite the swollen river these days, some people can still be seen swimming in the river during the weekends and holidays. They say this is to beat the summer heat. Likewise, some people also come from other districts to visit Punakha for leisure along the riverbank. In the last few days, rain has caused the river to breach its bank and enter residential areas at Thanggu Chiwog in Wangdue Phodrang. People say the risk of the river causing casualties and damage to properties is always there. Children should listen to their parents. If we take care of ourselves, there is no way the river will harm us. So it is solely dependent on ourselves. To be honest, the river meanders down the valley naturally, and it is the people who are risking their own lives by going near the river. Among the 11 people washed away by the river since 2020, some were swept away while swimming and others were accidentally washed away. There are several schools located along the Punatsangchhu, which is risky for the students and teachers. The school management said they provide adequate awareness programs to the students in accordance with school safety guidelines. So even during the morning assemblies, this kind of safety awareness is being created la. And we do have the sensitization program during the parent-teacher meeting la, and also during the school SPEA, school parenting awareness program. And not only that la, even before leaving for midterm break, I personally take the opportunity to sensitize the children and to send the same voice message to be conveyed or to be shared with the parents la. Just recently, a student of Khuruthang Middle Secondary School was washed away by the river. Recently, ང་བཅས་ར་གི་སློབ་གྲྭ་གི་ཆ་རོགས་ཅིག་དེ་ཚུ། One of our friends was washed away by the river recently and died. That incident has really taught us a lesson. ཅང་མ་འདྲཝ་ཅིག་ར་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། Likewise, the district administration, in collaboration with the police, is monitoring the places along the river most visited by the people. ཅིག་ང་བཅས་ར་ཡར་འཛོམས་གླིང་ཐང་ལས་ཕར་ཨིན་ལགས། ད་ཨ་ནཱ་ལས་ཕར་ཕྱི་ཁ་གི་མི་འདི་ཚུ་ནི། Dzomlingthang is one of the places most visited by the public here. People from other districts come here for picnicking, and in the meantime, people are getting into the river to play. Since we do not have enough manpower in the Dzongkhag disaster sector, we are sending police personnel to monitor the situation in the area. འདི་གིས་སྦེ་ཏེ་ཨ་ནཱ་ལུ་ཉེན་བརྡ་འབད་བཅུག་དོ་ཟེར་ཞུ་ནི་ལགས། People say if the offices concerned could come up with adequate recreational centers and public swimming pools, it would prevent them from going to the river. I feel people can be stopped going to the river if office concerned could do some chain link fencing along the riverside, which is frequented by the people. The district administration has plans to fix boards carrying cautionary messages on risks of playing in and around rivers at various public places for awareness. ང་ར་རྐྱེན་ངན་འཛིན་སྐྱོང་གི་ངོ་ཚབ་ཅིག་སྦེ་འབདཝ་ད་ལུ། Since I am the officiating Dzongkhag disaster focal person, I propose for the construction of some riverbank walls and fencing in the risky places in the 13th five-year plan. དེ་སྦེ་བཀོད་བཞག་སྟེ་གི་སྦེ་ཡོད་ཟེར་ཞུ་ནི་ལགས། Locals acknowledge that as much as the river is a threat to the people living downstream, it is also their own responsibility to safeguard themselves from the menace of the river. For Changa Dorji in Punakha, Namgay Dem, BBS News. The sustainable development fees for US dollar paying tourists has been reduced. A discount of 50% will be given for every dollar paying tourist visiting Bhutan starting next month. The Ministry of Industry, Commerce and Employment notified the changes last night through a news release. According to the ministry, the change has been made to meet the tourist arrival figures on the same volume as the pre-pandemic level by 2027. The ministry stated that The reduction has been given in view of the important role of the tourism sector in boosting the country's overall economic growth. The ministry announced the changes with three major incentives: a discount of 50% for every adult US dollar paying tourist means a person shall only pay US dollar 100 per day. Likewise, a 50% discount will be applied to the US dollar paying children between 6 to 12 years as well. Children in this age range visiting as tourists can now pay US dollar 50 per day. Meanwhile, with these changes in place, the 24-hour STF waiver for tourists staying in border towns will continue. Lyonpo Karma Dorji mentioned how the ministry tried other approaches before resorting to the new incentive. So that was one reflection of how we listen to people and then look at the scenario and cases. And after that, on June, we introduced a new package, the 4x4, 7x7, 12x18. Again, with the intention that it should cater to having more tourists, so that tourists come here and then they stay for longer duration. Moreover, a new incentive has been introduced to attain the pre-pandemic status. Our experts, while they drafted this Tourism Levy Act, their thinking was by 2025 it should be at a pre-pandemic level. But looking at the recent data, so which was in a year to be about 95,000, we are short of that. We could almost say just now it's about 77,000. So in next 1 month, not even 1 month. So looking at all those data and looking at the probability, it is felt that 4 years is an optimal time frame. He added that changes with good intentions and for the larger benefits need to be embraced. We do acknowledge that with this new STF rules, that it has just been about a year. But in 1 year, I think we have learned a lot. So truly a reflective of democracy, a democratic process where we listen and then adapt to change and improve on it. People working in the tourism sector and tourists hope that the new announcement would bring positive changes in the industry. They have already given, actually, you know, they have already incentivized the package, but it looks like that is also not working. So I feel, you know, it's at the right time. And the impact is not going to be instant because the season has already started, you know, and most probably, you know, we would know only from 2024. And, you know, it's good that, you know, for our industry, you know, that is almost dying, it looks like that. So hope it will give some respite, you know, come 2024. To be honest, due to high STF last year, we were not able to pay off debt. Moreover, we were struggling with house rent and others. However, in the following season, with the government's new initiative of USD 100, we are hopeful that it will hugely benefit us. More tourists coming here. When you want tourists, they coming more with $100 a day. And then it's benefit for me to stay longer here and benefit for you. ཏེ་ད་ཨིན་རུང་ང་བཅས་ར་གི་གཞུང་གི་ཁ་ཐུག་ལས་ཏེ་བརྒྱ་ཆ་50མར་ཕབ་སྟེ་གི་སྦེ་ཌོ་ལར་100བཟོ་མི་འདི་གིས་ཏེ་ང་བཅས་ག་ར་ལུ་ཕན་པ་སྦོམ། The government's new incentive of 50% discount, I feel like it is going to greatly benefit all of us. With the increasing number of tourists and the stay, I am hopeful that we will benefit. Moreover, I am also hopeful that it will hugely benefit people working in tourism in the eastern dzongkhags as well. ཟེར་མནོཝ་མས། དེ་ནང་དེ་ངུས་ལས་ང་བཅས་ར་གི་ཤར་ཕྱོགས་དང་དབུས་ཕྱོགས་ཀྱི་རྫོང་ཁག་ཚུ་ནང་ལས་ཕར་ཏེ་ལྟ་བཤལ་གྱི་ལཱ་འབད་མི་ཚུ་ལུ་ཏེ་ཕན་སྦོམ་སྦེ་ར་ཐོགས་འོང་ཟེར་ར་མནོ་བསམ་བཏང་དོ། With the incentive coming into effect next month, the ministry says bookings done prior to the changes with the old incentives will not be affected. The incentive will remain effective till the 31st of August 2027. Devika Pradhan for BBS News. Now, to enhance global connectivity, the Druk Air launched an interline e-ticketing IET partnership with the Turkish Airlines, the flag carrier of Turkey. During the launch yesterday, officials from Druk Air said that it is a significant achievement in the company's four-decade journey. According to the airline company, interline ticketing will facilitate a more straightforward process for passengers to travel with a single ticket to destinations across the Turkish Airlines network. Similarly, Drukair has already signed a bilateral interline traffic arrangement agreement with Thai Airways, Air India and Vietnam Airlines, and talks are underway with the Lufthansa Group of Airlines to start similar partnerships. They will not have to recheck in at the transit point. So at the point, at the time when they check in from Paro, so we will be issuing them a single itinerary. At the same time, we'll be issuing them two boarding passes. Their baggages will be checked in all the way to their final destination. So I think that is the most important benefit this interline partnership with Turkish Airlines brings in. A reminder of the headlines. SDF reduced by half for the next 4 years. Highland communities call for action as climate change threaten rangeland. And Drukair introduces interline e-ticketing partnership with the Turkish Airlines. In the weather forecast from the NCHM, cloudy weather with light rain is expected over the country, with moderate to heavy rainfall over the southern parts of the country tomorrow. And on Monday and Tuesday, mostly cloudy to cloudy weather with light rain is expected over the country, with moderate rainfall likely over the isolated places of southern region. And that's it from the newsroom for now. You can get all our stories on our website, bbs.bt. We are also on Facebook, Twitter, YouTube, and Instagram. Take care and goodbye. The Jarugong Lhakhang renovation project, Atang Gewog in Wangdue Phodrang announces that there will be Nangten Chelkha or sacred religious objects on display at the Memorial Chorten in Thimphu from 29th of August till 3rd of September 2023. The sacred Nangtens belong to Jarugong Lhakhang under Wangdue Phodrang, and one of the Nangtens include Zhabdrung Rinpoche's handmade rice statue of Zhabdrung Rangdarma. The Chelkha will also be accompanied by Sangpe Tashi Rekong Sangcho, written by His Holiness the 17th Je Khenpo, and Jabji Gepa rituals to mitigate natural disasters and also to overcome individuals' defilements and obstacles in life. Therefore, all devotees are cordially invited by the organizers to receive the blessings. The Bhutan Power Corporation Limited announces vacancies for the post of electrical engineers, section officers, technicians, and daycare facilitators. Interested eligible candidates above the age of 18 years may submit your applications along with the relevant documents. For details, please log on to www.bpc.bt. The Strait Trading Corporation Limited would like to thank all the participants for participating in the 16th Toyota Dream Car Art Contest held in March 2023. Furthermore, they congratulate Mr. Avian Pradhan, a student of Class 1 of Pelkil School in Thimphu, who came as the best finalist in Category 1, age group of 8 and below, and won cash prize of USD 3,000. Do you know why we face water shortage when there is no water supply to your house or community? This happens when we do not consider the amount of water needed in the event of water shortage. Even if there is no water supply, you have enough time to fix it without having to compromise if we keep water storage for at least 7 days. Additionally, we can use the same water for firefighting or other emergencies. If we have a storage tank, the same water that cause flood during the monsoon can be stored for our future use. Understanding the issues, the Maungpa Water Solution Private Limited has come up with the manufacturing of prefabricated water storage tank. For details, please call 17115539 or 17536607 or email at sales@maungpa.com. The Central Regional Referral Hospital in Gelephu invites bids from eligible bidders for the renovation of old flu clinic for specialized dental service at CRRH Gelephu. Tender documents must be submitted within 19th of September 2023 before 12 noon, and it will be opened on the same day at 12:30 PM. For further information, please call 17846433 during office hours or email at chunid@health.gov.bt. The Department of Surface Transport Regional Office in Samdrup Jongkhar notifies all concerned that the 120 feet Bailey Bridge over Tsangchu Thama in Samdrup Choling on Dewathang Samdrup Choling Secondary National Highway is scheduled for re-strengthening work from 29th of August 2023 till 11th of September 2023. This is following the decision of the stakeholders meeting held on 21st of August 2023. To facilitate smooth and safe workplace and to ensure works get completed at the earlier date in the larger benefit of the general public, the road shall remain completely closed for traffic till further notice. Nevertheless, pedestrian passing, especially for school-going children, will be facilitated as per the timing under with effect from 29th of August 2023. Therefore, all concerned are requested to render full cooperation and plan your travel accordingly. Regular updates will be provided to all throughout the road closure period to keep all informed on the progress of the work or early completion. They remain grateful for your patience. Homemade toys, make and play. Jigsaw puzzle. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Let's make a jigsaw puzzle. Materials required to make this toy: a piece of paper, marker pens or colors to draw, sellotape, cardboard. Start by drawing an image on the paper. Make sure to color it and make it attractive for your child. If you choose not to draw an image, you can use newspaper or magazine cutouts and paste it on the cardboard too. Make sure that the image focuses on one object. If there is too much going on in the image, it will confuse your child. Glue the picture on the cardboard. Cut the image into pieces. If your child is younger than 3 years of age, make only two to three pieces. To make the toy waterproof and safe, please use sellotape and smooth out the edges. Jigsaw puzzles encourage your child to pick up, pinch and hold pieces, move them around, and manipulate them into the correct slots. Through grasping pieces and matching jigsaw pieces together, children also improve their spatial awareness and hand-eye coordination. Children are able to comprehend the items they touch and see. This ability benefits your child in many situations, including sports. This toy also gives your child the opportunity to solve problems. Your child will enjoy this toy even more if you associate the toy with a story during playtime. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Kuzuzangpo and welcome to Bhutan This Week, our weekly news magazine program where we bring you, our viewers, all our top stories from the week. I'm Sherab Dorji and these are our top stories from the week. Cabinet extends moratorium on vehicle imports for another 6 months. Big C to set trial exam questions for classes 10 and 12. And pay hike for state-owned enterprises will be announced soon, says the Prime Minister. If you have been planning to buy a new car in the coming months, we have some bad news for you. The Finance Ministry has once again extended the moratorium on vehicle import for another 6 months. However, this time the ministry, in consultation with the central bank, has announced relief measures for authorized vehicle dealers impacted by the moratorium. The moratorium on vehicle import was put in place in August last year with certain exceptions. The Finance Ministry imposed the moratorium on vehicle imports as a part of its effort to curb the depleting foreign exchange reserves. As per the Royal Monetary Authority's monthly statistical bulletin, the foreign currency reserves has come down to about 550 million US dollars in May this year, which is a drop of over 250 million US dollars in a year's time. Earlier this month, the authorized vehicle dealers in the country spoke to BBS and called for partial lifting of a moratorium. If the extension continued, the dealers had planned to lay off their employees. Recognizing the challenges faced by vehicle dealers, the ministry has introduced two relief measures aimed at supporting them to sustain until the moratorium is lifted. One of the relief measures is to defer loan repayment of the authorized vehicle dealers. The other is to explore the possibility of providing soft working capital at a concessional interest rate to meet operational expenses of the dealers. According to the notification, the ministry and the central bank are working closely to assess how the moratorium can be lifted gradually. Exempted vehicles from the moratorium are utility vehicles costing less than 1.5 million ngultrum, heavy earth-moving machines, and agriculture machineries. Vehicles for the use and promotion of tourism and public transportation, such as taxis and buses, both fossil and electric, are also exempt from the moratorium. ཏེ་ག་རི་འདི་རེ་རེ་སྦེ་ཉོ་བའི་སྒང་ལས་རོགས་ཀྱི་ནང་ལས་སྟོང་པ་སྦེ་མེན་པས། འདི་དང་བསྟུན་བསྟུན་གྱི། When we buy cars, it doesn't come free of cost. The money goes. The foreign reserve, which is an asset that we have made for our children in future, if we finish all of this right now, the future is very risky. ཤུལ་མ་མ་འོངས་པ་ནང་ལུ་དེ་བཟུམ་གྱི་ཉེན་ཁ་ལུ་མི་འོང་ག་ཟེར། ས་གོ་ག་ནི་བ་ཆུང་བ་འབད་ནི་དེ་གིས་སྣུམ་འཁོར་གྱི། When we look at it, given the size of our country, the increasing number of vehicles is becoming very inconvenient each day. For example, when we are in hurry and have work, it is not at all possible for us to do work due to traffic jam. སྟབས་མ་བདེཝ་འདི་སྦོམ་སྦེ་ར་ཡོད་ཟེར་ཞུ་ནི་ལགས། The import ban also applies to civil servants who are eligible for vehicle quota before July this year. While the Finance Ministry has suspended monetization of vehicle quota since the pandemic, the eligible person has 7 years to use the quota from their last allotment. Quota holders can also write to the ministry if they need extension to use the vehicle quota. Samten Dolkar, BBS News. Conjunctivitis, commonly known as pink eye, has been fast spreading across the country. According to records maintained with the National Eye Centre in Thimphu, there have been nearly 9,000 cases in the country since July this year. However, health officials emphasize that people need not panic or worry about the infection as it can be prevented easily. Doctors from the National Eye Centre said that the current outbreak of conjunctivitis is a tenfold increase compared to other months. From July till date, Sarpang recorded the highest number of conjunctivitis with more than 2,400 cases, followed by Samtse and Samdrup Jongkhar. Doctors say the infection, which was initially rampant in the southern region, has now spread to other districts. Symptoms of the infection include itchy eyes, redness, more tears, burning sensations, and discharge from the eyes. Initially, I felt like there are some dust particles in my eyes and it became itchy. After I rubbed my eyes, they turned red. Then I also experienced discharge from my eyes. Today, I visited the hospital and I came with a sunglass to refrain from spreading it to others. ཐབས་འབད་ནི་སྦེ་འབད་དོ་འོང་ཟེར། གཙོ་བོ་ར་ང་བཅས་ར་གི་ནད་གཞི་ན་ཚ་འདི། If all of us can follow the doctor's advice and wash our hands, I think we can easily prevent it. It is also important that we visit hospitals and eye centers. ས་འགྱོ་རུང་ལགཔ་འཁྱུ་འཁྱུ་དེ་ལས་ཁ་ཆུ་བཤལ། The infection causes pain in the eyes. We also suffer from fever. We believe that it is better to avoid wind and wash our eyes with warm water when you have an infection. We should not panic. Pink eye has become very rampant here. Children got infected from their school and spread it in the community. Likewise, our nearby Indian town of Jaigaon has also a lot of conjunctivitis cases. ཚ་གྱང་འདི་གནམ་མེད་ས་མེད་ར་ཡོད་ཟེར་ཞུ་ནི་ལགས། I am worried about the condition. I am a driver and I have to travel to different places, and there are possibilities of getting infected. རུང་ཏེ་ཨ་ནི་ནད་གཞི་ཐོབ་པ་ཅིན་ག་ར་བཏང་སྦེ་བཟའ་མི་ཚུགས་ནི་མས་ལགས། Doctors said the infection must have been transmitted from the neighboring border towns. According to doctors, conjunctivitis is preventable and most people can recover within 2 weeks. However, people with excessive discharge, blurriness of vision, and pain should visit the nearest hospital. The most important thing is hand washing with soap and water or using a sanitizer for at least 20 seconds. The other thing in the family you must do once somebody has conjunctivitis is separate towels and change your pillowcases often. And the linen that you use after the infected person has used it, it must be washed with warm water and soap. The doctor recommended practicing social distancing, using personal makeup materials and contact lenses, and covering nose and mouth while sneezing and coughing to prevent the spread. With additional report from bureaus, Namgay Dem, BBS News. Over 1 million fruit trees were planted across the country as the second phase of the Million Fruit Tree Plantation Project drew to a close last Saturday. The closing ceremony was held at Samtenling Gewog in Sarpang. The 7-month project benefited over 40,000 farmers, schools, government agencies, DASAs and private companies. High-value fruit trees like mandarin, macadamia nut, dragon fruit, almond, walnut, Irwin mango, pecan nut and kiwi were planted during the second phase. At the closing ceremony, the Sarpang Dzongda said that the people should value these fruit trees as it is a gift from His Majesty the King to enhance the income and uplift rural livelihoods. Every household must have received between 10 to 16 high-value fruit trees through the project. It is the responsibility of every individual to take care of the fruit trees by providing manure and water and keeping its surrounding clear of bushes. The second phase of the project also replaced 30% of fruit plants that did not survive from the first phase. ད་desup སྟོང་ཕྲག་སྦེ་ཕར་གཡུས་སྒོ་ནང་ལས་ཕར་བཏང་། We deployed thousands of desups in the villages to verify and account for all plants that died from the first phase. Accordingly, we replaced them in the second phase. ཁོང་གི་སྒོ་ཁར་ཚུན་ཚོད་ར་བཀོད་སྦེ་འབད་ཞིནམ་ལས་ག་ར་གསབ་ཚུགས་ཅི་ཟེར་ཞུ་ནི་ལགས། The Agriculture and Livestock Ministry will monitor the fruit plants to ensure its survival and to realize the vision of improving income of the farmers. The Department of Agriculture, in partnership with the Desuung National Service, will conduct field surveys to check on the plants' health. The survey would be carried out in September and October for temperate plants and in November and December for subtropical plants. Based on the findings, dead or damaged plants will be replaced in February and March next year for temperate region and in June and July for the subtropical region, respectively. For Karma Wangdi in Sarpang, this is Sherab Dorji, BBS News. Students in class 10 and 12 across the country will be appearing the same examination papers beginning this year. This is because the Bhutan Council for School Examinations and Assessment, BICSI, will be preparing the questions for the trial examinations of classes 10 and 12 this year onwards. According to BICSI, the change is to bring about uniformity and standardize the education system in the country. Around 20,000 class 10 and 12 students across the country will be appearing the trial examinations later in October. Unlike past years, this time they will be sitting for the exam at the same time, attempting the same questions set by BICSI. BICSI will be sending encrypted questions via mail to schools for the trial examinations. The school administrations will be responsible to conduct the exam on the date set by BICSI. According to the officiating controller of examinations, while a few challenges might arise, they will try their best to avoid any glitches in the conduction of the trial exam. There could be concerns related to uniformity in administering the exam. And you can see that the marking of paper may vary across schools, despite the requirement for school to follow the guidelines provided by BICSI la. Then the other issue we can see is connectivity la, connectivity issue. Since BICSI is going to send encrypted question through mail to schools, so if the schools do not have good internet connectivity, they will probably face the issue in downloading the questions and then getting ready for the trial examinations. However, he said clear communication and sending the encrypted questions 2 weeks prior to the examination will help them mitigate such problems. We need to have a clear communication with the school to, you know, ensure that they understand the SOPs for the conduct of trial examinations, and also to maintain the transparency and then hold school principals accountable for the smooth and fair conduct of trial examinations. Meanwhile, some teachers raised their concerns regarding the syllabus coverage. གདོང་ལེན་འདི་ག་ཅི་སྨོ་ཟེར་བ་ཅིན་ཏེ་ང་བཅས་དུས་རྒྱུན་འབད་དོ་བཟུམ་སྦེ་ཏེ་ང་བཅས་ནཱ་ཀ་རི་ཀུ་ལམ་ནང་ཡོད་པའི་གི་ད་ From October, as the trial examinations start, we worry about the syllabus coverage. Currently, we are managing by taking extra classes in the morning, whereby the students come early to school for an hour before classes start. ཏེ་ཨ་ནི་སྦེ་ཨ་ལུ་འདི་ཚུ་ལུ་དཔེ་ཆ་སྟོན་ནི་ཁ་ཙ་ཁ་ཉིནམ་ལས་ར་འགོ་བཙུགས་ཏེ་ཡོད་ཟེར་ཞུ་ནི་ལགས། According to BICSI, teachers need to follow syllabus set by the school curriculum division. Meanwhile, teachers and students are positive about the change. As a teacher, we are very happy and excited to have a same exam all over the Bhutan. That is our trial paper to be conducted for the first time. And even our children are also very excited to sit for the trial exam la. And I think our children will be more confident and competent to sit for the board exams la. It will benefit us in knowing what to study, and it will help us do well in the board examinations. I also think that it's gonna be fair, as everyone in Bhutan is going to be facing the same questions. I'm excited because this time the trial papers will be a clear depiction of what our boards are gonna look like. Then we can move forward and we can work a little bit on exactly what the questions were and practice a little bit more of the type of questions that have come. However, BICSI said that the system might change after assessing its advantages and disadvantages. This is Sonam Yuden for BBS News. Corrupt practices appear to be spreading across all levels of organizations in the country. This is according to the National Corruption Barometer Survey 2023 released by the Bhutan Transparency Initiative on Monday. The survey says people are observing a transformation in the concentration of corrupt practices. Unlike the 2020 survey, where employees in the executive level were identified as harboring the highest instances of corruption, the recent findings indicate a shift towards the lower levels of organizations. The survey, carried out by the Bhutan Transparency Initiative, a civil society organization which works towards promoting transparency, integrity and accountability in Bhutan, is to understand the corruption situation in the country based on the perceptions of the citizens. It presents information on the prevalence of various forms, levels, and trends of corruption among various public service providers. According to the survey, the shift of corruption towards the lower levels of organization could mean a rapid increase in corruption, as most of the public service providers are at the lower levels. Based on the study conducted in 2016 and as well as in 2020, this year's study also indicate that corruption in Bhutan is on a rise la, it's on an increase. People are more and more conscious about corruption, and they are ready to report corruption as well as combat corruption. It's just that now concerned organizations will have to put modalities in place. He said most people fear reporting corruption due to the lack of witness protection and invasion of the privacy of the witnesses. The key findings of the study found that the top five forms of corruption in order of prevalence are trading in influence, failure to declare a conflict of interest, abuse of function, concealment of corruption proceeds, and embezzlement, among others. Most of them are concentrated at the lower levels of the organizational hierarchy. Civil servants, followed by the employees of local governments, private sectors, and corporations, were perceived to be the most corrupt among the 12 key public service providers. Religious figures, employees of international organizations, and CSO or NGO personnel are perceived to be the least corrupt. 80% of respondents attributed the underreporting of corruption incidents to time constraints. As part of the study's recommendations, the Bhutan Transparency Initiative proposes the enactment of an act to protect and support whistleblowers who expose corruption, collaborating with the media to disseminate information and anti-corruption policies, and promoting civic engagement at the local government level are also highlighted as crucial steps toward combating corruption. The survey is carried out every 3 years. For Tsering Dicki, Devika Pradhan for BBS News. Several chörten have been vandalized in Bumthang in the past few months. According to the local leaders from the district, three chörten in Tang, Ura and Jalikha were vandalized. Similarly, a small Navy phoda was also vandalized in Chumey Gewog. According to the Ura Gup, a chörten was vandalized in Shingkhar on the 4th of July. He said that the culprit has not been caught yet. Similarly, the Tang Tshogpa said that a chörten in Tang Gewog was also vandalized about 3 months ago. The Tshogpa added that they lodged a complaint to the police after the incident. The Thromde Ngotsab of Chamkhar town also said that a chörten was vandalized in Jalikhar about a month ago. A small Navy phoda has also been vandalized in Chumey Gewog, according to the Chumey Gup. The incident happened a fortnight ago. According to the Gup, the Navy phoda was reconstructed after it was vandalized 10 years ago. Meanwhile, the Chhoekhor Gup said that there have been no such cases in Chhoekhor Gewog as of now. However, he said that the Dzongda has asked the local leaders to inform people in villages to be vigilant. According to the Penal Code of Bhutan, offence against Ku, Sung, Thukten and Sung is a first-degree felony, whereby a defendant will be sentenced to life imprisonment if found guilty. Tashi Yangden, BBS News. The Prime Minister, in a live radio conversation on BBS last Saturday, said that the Finance Ministry is awaiting proposals on pay hikes from two more state-owned enterprises, SOEs, before the matter can be discussed in the cabinet. Following the recent pay hike for public servants, the Finance Ministry has given directives to the chief executive officers of 13 SOEs to submit proposals to the Finance Ministry. Proposals should include affordability and the proposed hike. The Prime Minister said that the pay hike percentage will depend on respective organizations and the Cabinet and Finance Ministry's decision. He added that the decision will be announced soon. ད་རེས་དངུལ་རྩིས་ལྷན་ཁག་གིས་སྦེ་གཞུང་གི་དབང་ལས་འཛིན་SOE ག་ར་ལུ་ཁྱབ་བསྒྲགས་བཏང་། ཁྱེད་དངུལ་ཕོགས་ཡར་སེང་ཨ་རྟག་བཟུམ་སྦེ་གཞུང་གཡོགཔ་ཡར་སེང་ཐོབ་དང་ཁྱེད་ཐོབ་ནི་ཡོད། ད་དུས་ཅི་འབད་རུང་ར་ཁྱེད་ཡར་སེང་ཐོབ་ནི་གི་འཆར་གཞི་འདི་ཚུ་ག་དེ་སྦེ་བཟོ་དོ། ཁྱེད་ར་གི་གཞུང་གི་དབང་ལས་འཛིན་ཁྱེད་ར་ལས་འཛིན་ནང་གི་འབབ་ཁུངས་ག་དེ་སྦེ་ཡོད། ག་དེ་རེ་གནང་ནི་གི་འཆར་གཞི་ཡོད། ག་དེ་སྦེ་གནང་ཚུགས་ཟེར་གྱི་ཞུ་བ་ཕུལ། གཞུང་གི་དབང་ལས་འཛིན་ང་བཅས་དངུལ་རྩིས་ལྷན་ཁག་ནང་ཡོད་མི་14དེ་ཅིག་ཡོད་ས་ལས་གཞན་མི་12ལྷོད་ཅི་གཉིས་མ་ལྷོད་ཟེར་སླབ་དེ་ལགས། ཨ་ནི་ལྷོདཔ་ཅིག་ར་མདོར་བསྡུས་ག་ར་འབད་སྦེ་ལྷན་རྒྱས་གཞུང་ཚོགས་ནང་འབག་ཐོན་འོང་ཟེར། Meanwhile, the Prime Minister, during the live radio session, also said that the Gyalpozhing College of Information Technology in Mongar is undergoing a major transformation, since experts from both abroad and within the country frequently visit to facilitate the transformation works of the college. The Prime Minister said that the college has been temporarily relocated to Kabesa in Thimphu. He added that the move was necessary as the Gyalpozhing College area in Mongar has limited space for renovation. Answering questions from the public live on radio, the Prime Minister said that the college lacked facilities to harness quality learning for students. The Prime Minister added that Gyalpozhing College is undergoing a major infrastructure upgrade. ཁྱིམ་འདི་ཚུ་ཡང་བཅོ་ཁ་རྐྱབ་ནི་སབ་ཁྲ་གསརཔ་བཟོ་ནི་སབ་ཁྲ་གསརཔ་བཟོ། ད་ད་རེས་སབ་ཁྲ་བཟོ་བའི་སྒང་ཨིན་ལགས། སབ་ཁྲ་གསརཔ་འདི་ཚུ་ཡང་ཏེ་ཕྱིའི་བཟོ་བཀོད་འདི་ཚུ་ག་ར་ཕྱིའི་རྒྱལ་ཁབ་ཀྱི་ཕརམ་ཅིག་གིས་བཟོ། ཡང་ང་བཅས་འབྲུག་པའི་གི་རྒྱན་ཆ་བཀལ་ནི་འདི་ཚུ་ང་བཅས་ར་མར་ད་ལྟོ་མཁར་བན་ཌི་གི་ཨིན་ཇི་ནི་ཡར་ཀོ་ལེཇ་གི་ཨར་ཀི་ཊེཀ་ཅར་ཌི་པཱརཊ་མེནཊ་གིས་ཁོང་གིས་བཀལ་དོ་ལགས། ད་ཨ་ནི་བཀལ་ཚརཝ་ད་ལན་ཕར་གསརཔ་རྐྱབ་དགོ་པས། རྐྱབ་པའི་སྐབས་ལུ་ཨ་ལུ་དཔེ་ཆ་ལྟ་དགོ་པས། སྒུག་སྡོད་པ་མི་བཏུབ་པས། ལགས། ཨ་ནི་འབད་ནི་འདི་གིས་ད་རེས་གནས་སྐབས་ཅིག་སྦེ་ནཱ་དཀར་སྦི་ས་ཆ་མེད་ནང་སྤོ་སྟེ་ཡོད་ལགས། གནས་སྐབས་ཅིག་གི་སྦེ། According to the Prime Minister, a Desuung Training Center has also been instituted at Gyalpozhing to simultaneously carry out construction works of the college as well as their training. The Prime Minister also added that discussions were held with experts to explore possibilities to either institute a Desuung Training Center, Technology Training Center, or an ICT institute in Gyalpozhing. The Gyalpozhing College of Information Technology was inaugurated in 2017, where 79 students first enrolled in the Bachelor of Computer Application. Tashi Yangden, BBS News. And that's all we have in this week's edition of the Bhutan This Week. Thank you for watching, and until next time, this is Sherab Dorji signing off. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Department of Human Settlement notifies the general public that the Ministry of Infrastructure and Transport, along with the GovTech and other relevant agencies, is developing an integrated system for buildings, infrastructure, land, taxation, and other services provision as per the instruction of the government. The ministry will cover 64 urban centers to collect household data and register all buildings and units. The data collection process has already been initiated in Thimphu, Phuentsholing, and Paro. As part of the process, two types of QR codes are being used for every building, containing unit, and building address. The codes are being used for the following purposes. One, to register all units and buildings in the country for effective services delivery, affordable housing, and disaster management. Two, to ensure data currency so that the public or agencies can scan the code and fill in their details as and when required. Household details will be updated in the housing database automatically when a new tenant moves in and scans the code. Three, minimize physical enumeration. Four, to display location, building, and unit numbers only. Household details cannot be accessed by scanning. And number five, facilitate development of the integrated system. Therefore, all agencies and public are requested to cooperate with the enumeration teams from the ministry, respective local governments, and Office of Desuung. The teams will not be able to enumerate the buildings or units that are locked or inaccessible. However, where possible, QR codes will be pasted. Therefore, all those units or building where the codes are missing or where household details could not be collected are requested to contact the focal persons listed below. Ms. Bhawana Chetri at bchetri@moit.go.th, .gov.bt for Thimphu Dzongkhag and Thimphu Thromde, Mr. Kinley Wangyal at kwangyal@moit.gov.bt for Paro, Haa and Punakha, Mr. Nyima Yoezer Tenzin at nytenzin@moit.gov.bt for Wangdue, Gasa, Chukha, Samtse and Phuentsholing Thromde, Mr. Yeshe Nidup at ynidup@moit.gov.bt for Bumthang, Sarpang, Gelephu Thromde, Trongsa, Tsirang and Dagana, Mr. Sangay Rinzin at srinzin@moit.gov.bt for Samdrup Jongkhar Dzongkhag and Thromde, Trashigang, Lhuentse and Pema Gatshel, Mr. Khemlal Chetri at klchetri@moit.gov.bt for Trashiyangtse, Zhemgang and Mongar. The respective local governments will inform the public about the dates and timings of the data collection. All those who do not give their details will be missed out from the housing database and will not be able to avail the services later. Therefore, all are requested to declare the details transparently, take care of the codes, and inform the above officials if the codes are misplaced or not working. Use the scan feature at www.zhichar.bt to check the codes. The Bhutan Broadcasting Service would like to announce vacancies for three radio producers or anchors, English, and three radio producers or anchors, Lhotshamkha. Interested applicants must have minimum qualification of bachelor's degree and should have scored on average 60% and above in class 10, 12 and college. For the post of English producer or anchor, applicants must have flawless command of written and spoken English, and for the post of Lhotshamkha producer or anchor, applicants must have flawless command of written Lhotshamkha and English and should speak Lhotshamkha fluently. Therefore, candidates who fulfill the set eligibility criteria may apply along with all the relevant documents within 31st of August 2023 before 5 PM, or you may email at bbsclhr2023@gmail.com. Please note that those who have applied before need not apply again. For more details, please log on to our website www.bbs.bt or contact HR section at 02 322 600 during office hours. The Bhutan Broadcasting Service is pleased to announce vacancies for the post of two studio technicians, one transmission technician, and one IT technician. Interested candidates are encouraged to submit your applications along with the relevant documents within 31st of August 2023 before 5 PM. Applicants may also email your applications via bbsclhr2023@gmail.com. For details, please visit our website www.bbs.bt or contact HR section at 02 322 600 during office hours. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Kuzuzangpo, you're watching the English news with me, Kipchu. In the headlines. SDF reduced by half for the next 4 years. Highland communities call for action as climate change threaten rangeland. And Drukair introduces interline e-ticketing partnership with the Turkish Airlines. Now the details. Climate change is causing vegetation in the highlands to thicken, with shrubs and bushes invading grazing lands. This, experts say, could lead to further crisis for highland livestock and animals, including endangered species in the long run. Highland communities are now calling for relevant stakeholders to streamline efforts in managing and sustaining such rangelands locally known as Chamdro. This was highlighted during the 3-day national consultation meeting for managing rangelands in Paro, which ended on Thursday. Close to 60 participants from relevant stakeholders, local government and highland communities attended the meeting. They discussed on the institutional gaps for managing rangelands for multiple benefits: protection and management of water sources, promotion of medicinal herbs, conservation of endangered flora and fauna, improving the productivity of dairy products and highland culture, promotion of tourism are some of the key benefits that were identified. Lack of coordination and a reliable and sustainable budget are some of the challenges the participants pointed out during the meeting. Climate change ནང་ལུ་ཨ་ནཱ་ལུ་ཏེ་ཉེན་ཁ་འདུག་ཟེར་ཞུ་ནི་ཨིན། If the degradation of the pasture lands continue, livestock and other wildlife would face extreme fodder crisis. Climate change is already pushing the tree line into the alpine zone, and the snow line is also slowly climbing up. Similarly, the threat is the same with endangered species that we have protected and conserved so far. སེམས་ཅན་ང་བཅས་ར་གིས་འཛིན་སྐྱོང་འབད་སྡོད་མི་གི་སེམས་ཅན་འདི་ཚུ་མེདཔ་འགྱོ་ནི་ཉེན་ཁ་འདུག་ཟེར། ལྷན་ཁག་གི་བར་ན་གི་ལམ་ལུགས་འདི་ཚུ་ག་དེ་སྦེ་འབྲེལ་བ་འདུག་ག་ལགས། དཔེ་སྦེ་ཞུ་བ་ཅིན་ད་སྒོ་ནོར་ལས་ཁུངས་ཀྱི་ཁ་ཐུག་ལས་འབད་བ་ཅིན་ང་བཅས་ Through such coordination meetings, we are able to discuss and streamline the roles and responsibility of agencies that are involved in improving pasture lands. For instance, the Department of Livestock encourages us to clear juniper bushes to improve pasture land, while it is not advisable with the Department of Forests regulation. So meetings like this bring all the stakeholders together towards achieving a common goal. སྲིད་བྱུས་འདི་ཚུ་ད་ཨ་ནི་ཚུ་འབྲེལ་བ་ཡོད་པའི་གི་ལས་ཁུངས་དང་ལས་སྡེ་ཚུ་བསྟུན་གྲོས་འབད། ལ་ལུ་ཅིག་ནང་ལུ་ནོར་ཉུང་ཀུ་རྩྭ་འབྲོག་མང་། ལ་ལུ་ཅིག་ནང་ལུ་ནོར་ There are some issues that can be easily solved through such deliberations where all stakeholders come together to discuss one cause. For example, some of the households that have fewer herds have huge amounts of pasture land, while those who have more herds have less surface area of grazing lands. So if local leaders can be engaged in such consultative meetings, we can address the issues. ཨ་ལུ་འདུག། ཏེ་ཁོང་ལུ་ང་བཅས་ཀྱིས་ད་རིས་བསམ་འཆར་འདི་ཚུ་ཁོང་ལུ་སྤེལ་ཚུགསཔ་ཅིག་ཟེར་ཞུ་ནི་ལགས། ཏེ་ཡར་ལ་ཁ་ལུ་བཞུགས་མི་གི་གྱངས་ཁ་འདི་ཏེ་མར་ཕབ་འགྱོ་དོ་ཅིག་འབད་བ་ཅིན་ཨ་ཅི་འདི་ང་ If the number of herders or those residing in the highlands decline, it will be worrisome. Firstly, we may lose the rich nomadic culture, and the land that our forefathers have cultivated will be deserted. So, keeping this in mind, it is important we come up with a streamlined strategy to improve their livelihood through exploring marketing platforms for products from the highlands and provide them with necessary facilities. It is through such workshops we can talk as one. ཏེ་ལེགས་ཤོམ་སྦེ་ར་འབད་བ་ཅིན་ཏེ་ཁོང་ཡང་ཏེ་སྡོད་ཚུགས་ནི་གི་གོ་སྐབས་སྦེ་ཏེ་དེ་སྦེ་མཇལ་ཡི་ཟེར་ཞུ་ནི། The Department of Livestock and the National Land Commission will soon make an assessment of the degraded rangelands. ག་དེམ་ཅིག་ཏེ་ཅིག་མེདཔ་འགྱོ་ནུག་ག་ང་བཅས་དང་པ་ར་ཉམས་བཅོས་འབད་དགོཔ་ང་བཅས། Our department, in collaboration with the National Land Commission, will draw maps of the existing Chamdros, and then we will assess how many were degraded and where it needs intervention. Secondly, we will plan to train the people in these communities to increase producing highland products that can be sold to make income. ཏེ་འཐབ་ཐུབ་མི་གི་ཏེ་ག་ཅི་ར་འདུག་ག་ཨ་ནི་ཚུ་ང་བཅས་ཀྱིས་ད་ལྟོ་རྩིས་བལྟ་དོ་ཟེར་ཞུ་ནི་ཨིན། The National Land Commission and Department of Livestock, with financial and expertise support from the ICIMOD, conducted the workshop. There are little over 1.3 million acres of Tsamdos used by over 850 households residing in highlands of 11 districts. For Namgyal Wangchuck in Paro, Tsering Zam, BBS News. Now, a Bhutanese man living in Australia has been pulled from his car and badly beaten by three men at Perth in Australia last week. According to Australian media, the 33-year-old victim is an Uber driver. CCTV footage shows the man fighting back. However, after multiple blows to the head, he backs down. The attackers then run away with the car. Sources told BBS that the man suffered injuries on his nose, but he is said to be in stable condition. The Foreign Affairs and External Trade Ministry and the Bhutanese Embassy in Canberra were not available for more information. The Competition and Consumer Affairs Authority is monitoring if the State Trading Corporation, or STCL, is repairing the vehicles which were damaged after refueling diesel from the company's fuel station at Ramtokto in Thimphu. The authority received complaints from vehicle owners recently. According to the office, the complainants refueled their vehicles on the 13th of this month. Upon receiving the complaints, the officials investigated the matter. Officials said they were told by the STCL officials that there was water seepage from one of the diesel storage tanks' lid. But it was said to have been fixed when the officials visited the site. The Competition and Consumer Affairs Authority has not yet decided on whether to impose fines or not. The company has repaired about 20 vehicles, according to the authority. Two vehicles are under maintenance. The authority has told the vehicle owners to lodge complaints if their vehicles give similar problems even after maintenance. STCL officials were not available for comments. Now, 11 people, including two women, have been washed away by the Punatsangchhu in Punakha in the last 3 years, according to police records. This has raised concerns amongst the residents, calling for measures to prevent such deaths. However, the Dzongkhag Disaster Management said they have been providing adequate awareness and sensitization to institutes, communities and villages in the district on the threats the river poses on lives during summer. Despite the swollen river these days, some people can still be seen swimming in the river during the weekends and holidays. They say this is to beat the summer heat. Likewise, some people also come from other districts to visit Punakha for leisure along the riverbank. In the last few days, rain has caused the river to breach its bank and enter residential areas at Thangu Chiwog in Wangdue Phodrang. People say the risk of the river causing casualties and damage to properties is always there. Children should listen to their parents. If we take care of ourselves, there is no way the river will harm us. So it is solely dependent on ourselves. To be honest, the river meanders down the valley naturally, and it is the people who are risking their own lives by going near the river. Among the 11 people washed away by the river since 2020, some were swept away while swimming and others were accidentally washed away. There are several schools located along the Punatsangchhu, which is risky for the students and teachers. The school management said they provide adequate awareness programs to the students in accordance with school safety guidelines. So even during the morning assemblies, this kind of safety awareness is being created la. And we do have the sensitization program during the parent-teacher meeting la, and also during the school SPA, school parenting awareness program. And not only that la, even before leaving for midterm break, I personally take the opportunity to sensitize the children and to send the same voice message to be conveyed or to be shared with the parents ལགས། Just recently, a student of Khuruthang Middle Secondary School was washed away by the river. Recently ང་བཅས་ར་གི་སློབ་གྲྭ་གི་ཆ་རོགས་ཅིག་དེ་བཟུམ། One of our friends was washed away by the river recently and died. That incident has really taught us a lesson. ཅམ་མ་འདྲཝ་ཅིག་ར་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། Likewise, the district administration, in collaboration with the police, is monitoring the places along the river most visited by the people. ཅིག་ང་བཅས་ར་ཡར་འཛོམས་གླིང་ཐང་ལས་ཕར་ཨིན་ལགས། ད་ཨ་ནཱ་ལས་ཕར་ཕྱི་ཁ་གི་མི་འདི་ཚུ་ནི། Dzomlingthang is one of the places most visited by the public here. People from other districts come here for picnicking, and in the meantime, people are getting into the river to play. Since we do not have enough manpower in the Dzongkhag disaster sector, we are sending police personnel to monitor the situation in the area. འདི་གིས་སྦེ་ཏེ་ཨ་ནཱ་ལུ་ཉེན་བརྡ་འབད་བཅུག་དོ་ཟེར་ཞུ་ནི་ལགས། People say if the officers concerned could come up with adequate recreational centers and public swimming pools, it would prevent them from going to the river. I feel people can be stopped going to the river if office concerned could do some chain link fencing along the riverside, which is frequented by the people. The district administration has plans to fix boards carrying cautionary messages on risks of playing in and around rivers at various public places for awareness. ང་ར་རྐྱེན་ངན་འཛིན་སྐྱོང་གི་ངོ་ཚབ་ཅིག་སྦེ་འབདཝ་ད་ལུ། Since I am the officiating Dzongkhag disaster focal person, I propose for the construction of some riverbank walls and fencing in the risky places in the 13th five-year plan. དེ་སྦེ་བཀོད་བཞག་སྟེ་གི་སྦེ་ཡོད་ཟེར་ཞུ་ནི་ལགས། Locals acknowledge that as much as the river is a threat to the people living downstream, it is also their own responsibility to safeguard themselves from the menace of the river. For Changa Dorji in Punakha, Namgay Dem, BBS News. The sustainable development fees for US dollar paying tourists has been reduced. A discount of 50% will be given for every dollar paying tourist visiting Bhutan starting next month. The Ministry of Industry, Commerce and Employment notified the changes last night through a news release. According to the ministry, the change has been made to meet the tourist arrival figures on the same volume as the pre-pandemic level by 2027. The ministry stated that the reduction has been given in view of the important role of the tourism sector in boosting the country's overall economic growth. The ministry announced the changes with three major incentives: a discount of 50% for every adult US dollar paying tourist means a person shall only pay US dollar 100 per day. Likewise, a 50% discount will be applied to the US dollar paying children between 6 to 12 years as well. Children in this age range visiting as tourists can now pay US dollar 50 per day. Meanwhile, with these changes in place, the 24-hour SDF waiver for tourists staying in border towns will continue. Lyonpo Karma Dorji mentioned how the ministry tried other approaches before resorting to the new incentive. So that was one reflection of how we listen to people and then look at the scenario and cases. And after that, on June, we introduced a new package, the 4x4, 7x7, 12x18. Again, with the intention that it should cater to having more tourists, so that tourists come here and then they stay for longer duration. Moreover, a new incentive has been introduced to attain the pre-pandemic status. Our experts, while they drafted this Tourism Levy Act, their thinking was by 2025 it should be at a pre-pandemic level. But looking at the recent data, so which was in a year to be about 95,000, we are short of that. We could almost say just now it's about 77,000. So in next 1 month, not even 1 month. So looking at all those data and looking at the probability, it is felt that 4 years is an optimal time frame. He added that changes with good intentions and for the larger benefits need to be embraced. We do acknowledge that with this new SDF rules, that it has just been about a year. But in 1 year, I think we have learned a lot. So truly a reflective of democracy, a democratic process where we listen and then adapt to change and improve on it. People working in the tourism sector and tourists hope that the new announcement would bring positive changes in the industry. They have already given, actually, you know, they have already incentivized the package, but it looks like that is also not working. So I feel, you know, it's at the right time, and the impact is not going to be instant because the season has already started, you know, and most probably, you know, we would know only from 2024. And, you know, it's good that, you know, for our industry, you know, that is almost dying, it looks like that. So hope it will give some respite, you know, come 2024. To be honest, due to high SDF last year, we were not able to pay off debt. Moreover, we were struggling with house rent and others. However, in the following season, with the government's new initiative of USD100, we are hopeful that it will hugely benefit us. More tourists coming here. When you want tourists, they're coming more with $100 a day. And then it's benefit for me to stay longer here and benefit for you. ཏེ་ད་ཨིན་རུང་ང་བཅས་ར་གི་གཞུང་གི་ཁ་ཐུག་ལས་ཏེ་བརྒྱ་ཆ་50མར་ཕབ་སྟེ་གི་སྦེ་ཌོ་ལར་80བཟོ་མི་འདི་གིས་ཏེ་ང་བཅས་ག་ར་ལུ་ཕན་པ་སྦོམ། The government's new incentive of 50% discount, I feel like it is going to greatly benefit all of us. With the increasing number of tourists and the stay, I am hopeful that we will benefit. Moreover, I am also hopeful that it will hugely benefit people working in tourism in the eastern dzongkhags as well. ཟེར་མནོཝ་མས། ཏེ་ནང་འདི་ངུས་ལས་ང་བཅས་ར་གི་ཤར་ཕྱོགས་དང་དབུས་ཕྱོགས་ཀྱི་རྫོང་ཁག་ཚུ་ནང་ལས་ཕར་ཏེ་ལྟ་བཤལ་གྱི་ལཱ་འབད་མི་ཚུ་ལུ་ཏེ་ཕན་སྦོམ་སྦེ་ར་ཐོགས་འོང་ཟེར་ར་མནོ་བསམ་བཏང་དོ། With the incentive coming into effect next month, the ministry says bookings done prior to the changes with the old incentives will not be affected. The incentive will remain effective till the 31st of August 2027. Devika Pradhan for BBS News. Now, to enhance global connectivity, the Druk Air launched an interline e-ticketing IET partnership with the Turkish Airlines, the flag carrier of Turkey. During the launch yesterday, officials from Druk Air said that it is a significant achievement in the company's four-decade journey. According to the airline company, interline ticketing will facilitate a more straightforward process for passengers to travel with a single ticket to destinations across the Turkish Airlines network. Similarly, Druk Air has already signed a bilateral interline traffic arrangement agreement with Thai Airways, Air India and Vietnam Airlines, and talks are underway with the Lufthansa Group of Airlines to start similar partnerships. They will not have to recheck in at the transit point. So at the point, at the time when they check in from Paro, so we will be issuing them a single itinerary. At the same time, we'll be issuing them two boarding passes. Their baggages will be checked in all the way to their final destination. So I think that is the most important benefit this interline partnership with Turkish Airlines brings in. Karma Gembo won this year's Mr. Bhutan title at the 12th National Bodybuilding and Fitness Championship. It was held in the capital today. 26 men and women took part in the championship. They competed in three categories such as men's open bodybuilding, men's sports physique, and women's model physique categories. 37-year-old Karma Gembo is a father of two who was also the runner-up in the 2022 National Bodybuilding and Fitness Championship. He also participated in the Asian Championship in 2015 and stood fifth. ཨེ་ཤི་ཡན་ཅེམ་པི་ཡན་ཤིབ་དེ་ང་ནཱ་འགྱོ་ཡི་ལགས། ང་ནཱ་བཅའ་མར་གཏོགས་ཡི་ལགས། ཨ་ནཱ་ལས་ང་ I have participated in Mr. Bhutan for more than three times. Last year, I was the runner-up in the championship. I work hard for the last 6 months. Therefore, I am glad to win the title of Mr. Bhutan for the first time. ཏེ་ད་རེས་འགོ་དང་པ་ད་ཊའི་ཊལ་དེ་བཟུམ་ཐོབ་སྟེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། From seven women participating in the women's model physique category, Ugyen Pema won the title, and Mahalal Rai won the title in the men's sports physique category. 11 men took part in the category. The winners were awarded certificates and trophies. They will be given cash prizes as well. According to the Bhutan Bodybuilding Association, the championship is aimed at promoting health, fitness and nutrition. For Karma Wangdi, Tsering Zam, BBS News. Now a reminder of the headlines. SDF reduced by half for the next 4 years. Highland communities call for action as climate change threaten rangeland. And Druk Air introduces interline e-ticketing partnership with the Turkish Airlines. In the weather forecast from the NCHM, cloudy weather with light rain is expected over the country, with moderate to heavy rainfall over the southern parts of the country tomorrow. And on Monday and Tuesday, mostly cloudy to cloudy weather with light rain is expected over the country, with moderate rainfall likely over these isolated places of southern region. And that's it from the newsroom for now. You can get all our stories on our website, bbs.bt. We're also on Facebook, Twitter, YouTube, and Instagram. Take care and goodbye. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Department of Human Settlement notifies the general public that the Ministry of Infrastructure and Transport, along with the GovTech and other relevant agencies, is developing an integrated system for buildings, infrastructure, land, taxation, and other services provision as per the instruction of the government. The ministry will cover 64 urban centers to collect household data and register all buildings and units. The data collection process has already been initiated in Thimphu, Phuentsholing, and Paro. As part of the process, two types of QR codes are being used for every building, containing unit, and building address. The codes are being used for the following purposes. One, to register all units and buildings in the country for effective services delivery, affordable housing, and disaster management. Two, to ensure data currency so that the public or agencies can scan the code and fill in their details as and when required. Household details will be updated in the housing database automatically when a new tenant moves in and scans the code. Three, minimize physical enumeration. Four, to display location, building, and unit numbers only. Household details cannot be accessed by scanning. And number five, facilitate development of the integrated system. Therefore, all agencies and public are requested to cooperate with the enumeration teams from the ministry, respective local governments, and Office of Desuung. The teams will not be able to enumerate the buildings or units that are locked or inaccessible. However, where possible, QR codes will be pasted. Therefore, all those units or building where the codes are missing or where household details could not be collected are requested to contact the focal persons listed below. Ms. Bhawana Chetri at bchetri@moit.gov.bt for Thimphu Dzongkhag and Thimphu Thromde. Mr. Kinley Wangyal at kwangyal@moit.gov.bt for Paro, Haa and Punakha. Mr. Nyima Yuzir Tenzin at nytenzin@moit.gov.bt for Wangdue, Gasa, Chukha, Samtse and Phuentsholing Thromde. Mr. Yeshe Nidup at ynidup@moit.gov.bt for Bumthang, Sarpang, Gelephu Thromde, Trongsa, Tsirang and Dagana. Mr. Sangay Rinzin at srinzin@moit.gov.bt for Samdrup Jongkhar Dzongkhag and Thromde, Trashigang, Lhuentse and Pema Gatshel, Mr. Khemlal Chetri at klchetri@moit.gov.bt for Trashiyangtse, Zhemgang and Mongar. The respective local governments will inform the public about the dates and timings of the data collection. All those who do not give their details will be missed out from the housing database and will not be able to avail the services later. Therefore, all are requested to declare the details transparently, take care of the codes, and inform the above officials if the codes are misplaced or not working. Use the scan feature at www.zhishar.bt to check the codes. The Bhutan Broadcasting Service would like to announce vacancies for three radio producers or anchors, English, and three radio producers or anchors, Lhotshamkha. Interested applicants must have minimum qualification of bachelor's degree and should have scored on average 60% and above in class 10, 12 and college. For the post of English producer or anchor, applicants must have flawless command of written and spoken English, and for the post of Lhotshamkha producer or anchor, applicants must have flawless command of written Lhotshamkha and English and should speak Lhotshamkha fluently. Therefore, candidates who fulfill the set eligibility criteria may apply along with all the relevant documents within 31st of August 2023 before 5 p.m., or you may email at bbsclhr2023@gmail.com. Please note that those who have applied before need not apply again. For more details, please log on to our website www.bbs.bt or contact HR section at 02 322 600 during office hours. The Bhutan Broadcasting Service is pleased to announce vacancies for the post of two studio technicians, one transmission technician, and one IT technician. Interested candidates are encouraged to submit your applications along with the relevant documents within 31st of August 2023 before 5 p.m. Applicants may also email your applications via bbsclhr2023@gmail.com. For details, please visit our website www.bbs.bt or contact HR section at 02 322 600 during office hours. Kuzuzangpo and welcome to Bhutan This Week, our weekly news magazine program where we bring you, our viewers, all our top stories from the week. I'm Sherab Dorji and these are our top stories from the week. Cabinet extends moratorium on vehicle imports for another 6 months. BICSI to set trial exam questions for classes 10 and 12. And pay hike for state-owned enterprises will be announced soon, says the Prime Minister. If you have been planning to buy a new car in the coming months, we have some bad news for you. The Finance Ministry has once again extended the moratorium on vehicle import for another 6 months. However, this time the ministry, in consultation with the central bank, has announced relief measures for authorized vehicle dealers impacted by the moratorium. The moratorium on vehicle import was put in place in August last year with certain exceptions. The Finance Ministry imposed the moratorium on vehicle imports as a part of its effort to curb the depleting foreign exchange reserves. As per the Royal Monetary Authority's monthly statistical bulletin, the foreign currency reserves has come down to about 550 million US dollars in May this year, which is a drop of over 250 million US dollars in a year's time. Earlier this month, the authorized vehicle dealers in the country spoke to BBS and called for partial lifting of a moratorium. If the extension continued, the dealers had planned to lay off their employees. Recognizing the challenges faced by vehicle dealers, the ministry has introduced two relief measures aimed at supporting them to sustain until the moratorium is lifted. One of the relief measures is to defer loan repayment of the authorized vehicle dealers. The other is to explore the possibility of providing soft working capital at a concessional interest rate to meet operational expenses of the dealers. According to the notification, the ministry and the central bank are working closely to assess how the moratorium can be lifted gradually. Exempted vehicles from the moratorium are utility vehicles costing less than 1.5 million ngultrum, heavy earth-moving machines, and agriculture machineries. Vehicles for the use and promotion of tourism and public transportation, such as taxis and buses, both fossil and electric, are also exempt from the moratorium. ཏེ་ག་རི་འདི་རེ་རེ་སྦེ་ཉོ་བའི་སྒང་ལས་རོགས་ཀྱི་ནང་ལས་སྟོང་པ་སྦེ་མེན་པས། འདི་དང་བསྟུན་བསྟུན་གྱི། When we buy cars, it doesn't come free of cost. The money goes. The foreign reserve, which is an asset that we have made for our children in future, if we finish all of this right now, the future is very risky. ཤུལ་མ་མ་འོངས་པ་ནང་ལུ་དེ་བཟུམ་གྱི་ཉེན་ཁ་ལུ་མི་འོང་ག་ཟེར། ས་གོ་ག་ནི་བ་ཆུང་བ་འབད་ནི་དེ་གིས་སྣུམ་འཁོར་གྱི། When we look at it, given the size of our country, the increasing number of vehicles is becoming very inconvenient each day. For example, when we are in hurry and have work, it is not at all possible for us to do work due to traffic jam. The import ban also applies to civil servants who are eligible for vehicle quota before July this year. While the Finance Ministry has suspended monetization of vehicle quota since the pandemic, the eligible person has 7 years to use the quota from their last allotment. Quota holders can also write to the ministry if they need extension to use the vehicle quota. Samten Dolkar, BBS News. Conjunctivitis, commonly known as pink eye, has been fast spreading across the country. According to records maintained with the National Eye Centre in Thimphu, there have been nearly 9,000 cases in the country since July this year. However, health officials emphasize that people need not panic or worry about the infection as it can be prevented easily. Doctors from the National Eye Centre said that the current outbreak of conjunctivitis is a tenfold increase compared to other months. From July till date, Sarpang recorded the highest number of conjunctivitis with more than 2,400 cases, followed by Samtse and Samdrup Jongkhar. Doctors say the infection, which was initially rampant in the southern region, has now spread to other districts. Symptoms of the infection include itchy eyes, redness, more tears, burning sensations, and discharge from the eyes. Initially, I felt like there are some dust particles in my eyes and it became itchy. After I rubbed my eyes, they turned red. Then I also experienced discharge from my eyes. Today, I visited the hospital and I came with a sunglass to refrain from spreading it to others. If all of us can follow the doctor's advice and wash our hands, I think we can easily prevent it. It is also important that we visit hospitals and eye centers. The infection causes pain in the eyes. We also suffer from fever. We believe that it is better to avoid wind and wash our eyes with warm water when you have an infection. We should not panic. Pink eye has become very rampant here. Children got infected from their school and spread it in the community. Likewise, our nearby Indian town of Jaigaon has also a lot of conjunctivitis cases. I am worried about the condition. I am a driver and I have to travel to different places and there are possibilities of getting infected. Doctors said the infection must have been transmitted from the neighboring border towns. According to doctors, conjunctivitis is preventable and most people can recover within 2 weeks. However, people with excessive discharge, blurriness of vision, and pain should visit the nearest hospital. The most important thing is hand washing with soap and water or using a sanitizer for at least 20 seconds. The other thing in the family you must do once somebody has conjunctivitis is separate towels and change your pillowcases often. And the linen that you use after the infected person has used it, it must be washed with warm water and soap. The doctor recommended practicing social distancing, Using personal makeup materials and contact lenses, and covering nose and mouth while sneezing and coughing to prevent the spread. With additional report from bureaus, Namgay Dem, BBS News. Over 1 million fruit trees were planted across the country as the second phase of the Million Fruit Tree Plantation Project drew to a close last Saturday. The closing ceremony was held at Samtenling Gewog in Sarpang. The 7-month project benefited over 40,000 farmers, schools, government agencies, dashas and private companies. High-value fruit trees like mandarin, macadamia nut, dragon fruit, almond, walnut, Irwin mango, pecan nut and kiwi were planted during the second phase. At the closing ceremony, the Sarpang Dzongda said that the people should value these fruit trees as it is a gift from His Majesty the King to enhance the income and uplift rural livelihoods. Every household must have received between 10 to 16 high-value fruit trees through the project. It is the responsibility of every individual to take care of the fruit trees by providing manure and water and keeping its surrounding clear of bushes. The second phase of the project also replaced 30% of fruit plants that did not survive from the first phase. ད་desup་སྟོང་ཕྲག་སྦེ་ཕར་གཡུས་སྒོ་ནང་ལས་ཕར་བཏང་། We deployed thousands of desups in the villages to verify and account for all plants that died from the first phase. Accordingly, we replaced them in the second phase. ཁོང་གི་སྒོ་ཁར་ཚུན་ཚོད་ར་བཀོད་སྦེ་འབད་ཞིནམ་ལས་ག་ར་གསབ་ཚུགས་ཅི་ཟེར་ཞུ་ནི་ལགས། The Agriculture and Livestock Ministry will monitor the fruit plants to ensure its survival and to realize the vision of improving income of the farmers. The Department of Agriculture, in partnership with the Desuung National Service, will conduct field surveys to check on the plants' health. The survey would be carried out in September and October for temperate plants and in November and December for subtropical plants. Based on the findings, dead or damaged plants will be replaced in February and March next year for temperate region and in June and July for the subtropical region, respectively. For Karma Wangdi in Sarpang, this is Sherab Dorji, BBS News. Students in class 10 and 12 across the country will be appearing the same examination papers beginning this year. This is because the Bhutan Council for School Examinations and Assessment, BICSI, will be preparing the questions for the trial examinations of classes 10 and 12 this year onwards. According to BICSI, the change is to bring about uniformity and standardize the education system in the country. Around 20,000 class 10 and 12 students across the country will be appearing the trial examinations later in October. Unlike past years, this time they will be sitting for the exam at the same time, attempting the same questions set by BICSI. BICSI will be sending encrypted questions via mail to schools for the trial examinations. The school administrations will be responsible to conduct the exam on the date set by BICSI. According to the officiating controller of examinations, while a few challenges might arise, they will try their best to avoid any glitches in the conduction of the trial exam. There could be concerns related to uniformity in administering the exam. And you can see that the marking of paper may vary across schools, despite the requirement for school to follow the guidelines provided by BICSI. Then the other issue we can see is connectivity la, connectivity issue. Since BICSI is going to send encrypted question through mail to schools, so if the schools do not have good internet connectivity, they will probably face the issue in downloading the questions and then getting ready for the trial examinations. However, he said clear communication and sending the encrypted questions 2 weeks prior to the examination will help them mitigate such problems. We need to have a clear communication with the school to, you know, ensure that they understand the SOPs for the conduct of trial examinations, and also to maintain the transparency and then hold school principals accountable for the smooth and fair conduct of trial examinations. Meanwhile, some teachers raised their concerns regarding the syllabus coverage. གདོང་ལེན་འདི་ག་ཅི་སྨོ་ཟེར་བ་ཅིན་ཏེ་ང་བཅས་དུས་རྒྱུན་འབད་དོ་བཟུམ་སྦེ་ཏེ་ང་བཅས་ནཱ་ ཀ་རི་ཀུ་ལམ་ནང་ཡོད་པའི་གི་ད་ From October, as the trial examinations start, we worry about the syllabus coverage. Currently, we are managing by taking extra classes in the morning, whereby the students come early to school for an hour before classes start. ཏེ་ཨ་ནི་སྦེ་ཨ་ལུ་འདི་ཚུ་ལུ་དཔེ་ཆ་སྟོན་ནི་ཁ་ཙ་ཁ་ཉིནམ་ལས་ར་འགོ་བཙུགས་ཏེ་ཡོད་ཟེར་ཞུ་ནི་ལགས། According to BICSI, teachers need to follow syllabus set by the school curriculum division. Meanwhile, teachers and students are positive about the change. As a teacher, we are very happy and excited to have a same exam all over the Bhutan. That is our trial paper to be conducted for the first time. And even our children are also very excited to sit for the trial exam la. And I think our children will be more confident and competent to sit for the board exams la. It will benefit us in knowing what to study, and it will help us do well in the board examinations. I also think that it's gonna be fair, as everyone in Bhutan is going to be facing the same questions. I'm excited because this time the trial papers will be a clear depiction of what our boards are gonna look like. Then we can move forward and we can work a little bit on exactly what the questions were and practice a little bit more of the type of questions that have come. However, BICSI said that the system might change after assessing its advantages and disadvantages. This is Sonam Yuden for BBS News. Corrupt practices appear to be spreading across all levels of organizations in the country. This is according to the National Corruption Barometer Survey 2023 released by the Bhutan Transparency Initiative on Monday. The survey says people are observing a transformation in the concentration of corrupt practices. Unlike the 2020 survey, where employees in the executive level were identified as harboring the highest instances of corruption, the recent findings indicate a shift towards the lower levels of organizations. The survey, carried out by the Bhutan Transparency Initiative, a civil society organization which works towards promoting transparency, integrity and accountability in Bhutan, is to understand the corruption situation in the country based on the perceptions of the citizens. It presents information on the prevalence of various forms, levels, and trends of corruption among various public service providers. According to the survey, the shift of corruption towards the lower levels of organization could mean a rapid increase in corruption, as most of the public service providers are at the lower levels. Based on the study conducted in 2016 and as well as in 2020, this year's study also indicate that corruption in Bhutan is on a rise la, it's on an increase. People are more and more conscious about corruption, and they are ready to report corruption as well as combat corruption. It's just that now concerned organizations will have to put modalities in place. He said most people fear reporting corruption due to the lack of witness protection and invasion of the privacy of the witnesses. The key findings of the study found that the top five forms of corruption in order of prevalence are trading in influence, failure to declare a conflict of interest, abuse of function, concealment of corruption proceeds, and embezzlement, among others. Most of them are concentrated at the lower levels of the organizational hierarchy. Civil servants, followed by the employees of local governments, private sectors, and corporations, were perceived to be the most corrupt among the 12 key public service providers. Religious figures, employees of international organizations, and CSO or NGO personnel are perceived to be the least corrupt. 80% of respondents attributed the underreporting of corruption incidents to time constraints. As part of the study's recommendations, the Bhutan Transparency Initiative proposes the enactment of an act to protect and support whistleblowers who expose corruption, collaborating with the media to disseminate information and anti-corruption policies, and promoting civic engagement at the local government level are also highlighted as crucial steps toward combating corruption. The survey is carried out every 3 years. For Tsering Dicki, Devika Pradhan for BBS News. Several chörten have been vandalized in Bumthang in the past few months. According to the local leaders from the district, three chörten in Tang, Ura and Jalikha were vandalized. Similarly, a small Nyepi phoda was also vandalized in Chumey Gewog. According to the Ura Gup, a chörten was vandalized in Shingkhar on the 4th of July. He said that the culprit has not been caught yet. Similarly, the Tang Tshogpa said that a chörten in Tang Gewog was also vandalized about 3 months ago. The Tshogpa added that they lodged a complaint to the police after the incident. The Thromde Ngotsap of Chamkhar town also said that a chörten was vandalized in Jalikhar about a month ago. A small Nebe Phoda has also been vandalized in Chumey Gewog, according to the Chumey Gup. The incident happened a fortnight ago. According to the Gup, the Nebe Phoda was reconstructed after it was vandalized 10 years ago. Meanwhile, the Chhoekhor Gup said that there have been no such cases in Chhoekhor Gewog as of now. However, he said that the Dzongda has asked the local leaders to inform people in villages to be vigilant. According to the Penal Code of Bhutan, offence against Ku Sung Thukten and Sung is a first degree felony, whereby a defendant will be sentenced to life imprisonment if found guilty. Tashi Yangden, BBS News. The Prime Minister, in a live radio conversation on BBS last Saturday, said that the Finance Ministry is awaiting proposals on pay hikes from two more state-owned enterprises, SOEs, before the matter can be discussed in the cabinet. Following the recent pay hike for public servants, the Finance Ministry has given directives to the chief executive officers of 13 SOEs to submit proposals to the Finance Ministry. Proposals should include affordability and the proposed hike. The Prime Minister said that the pay hike percentage will depend on respective organizations and the Cabinet and Finance Ministry's decision. He added that the decision will be announced soon. ད་རེས་དངུལ་རྩིས་ལྷན་ཁག་གིས་སྦེ་གཞུང་གི་དབང་ལས་འཛིན་ཨེསི་ཨོ་ཨི་ག་ར་ལུ་ཁྱབ་བསྒྲགས་བཏང་། ཅེ་དངུལ་ཕོགས་ཡར་སེང་ཨ་རྟག་བཟུམ་སྦེ་གཞུང་གཡོགཔ་ཡར་སེང་ཐོབ་དང་ཁྱེད་ཐོབ་ནི་ཡོད། ད་དུས་ཅི་འབད་རུང་ར་ཁྱེད་ཡར་སེང་ཐོབ་ནི་གི་འཆར་གཞི་འདི་ཚུ་ག་དེ་སྦེ་བཟོ་དོ། ཁྱེད་ར་གི་གཞུང་གི་དབང་ལས་འཛིན་ཁྱེད་ར་ལས་འཛིན་ནང་གི་འབབ་ཁུངས་ག་དེ་སྦེ་ཡོད། ག་དེ་རེ་གནང་ནི་གི་འཆར་གཞི་ཡོད། ག་དེ་སྦེ་གནང་ཚུགས་ཟེར་གྱི་ཞུ་བ་ཕུལ། གཞུང་གི་དབང་ལས་འཛིན་ང་བཅས་དངུལ་རྩིས་ལྷན་ཁག་ནང་ཡོད་མི་14་དེ་ཅིག་ཡོད་ས་ལས་གཞན་མི་12་ལྷོད་ཅི་གཉིས་མ་ལྷོད་ཡོད་ཟེར་སླབ་དེ་ལགས། ཨ་ནི་ལྷོདཔ་ཅིག་ར་མདོར་བསྡུས་ག་ར་འབད་སྦེ་ལྷན་རྒྱས་གཞུང་ཚོགས་ནང་འབག་ཐོན་འོང་ཟེར། Meanwhile, the Prime Minister, during the live radio session, also said that the Gyalpozhing College of Information Technology in Mongar is undergoing a major transformation, since experts from both abroad and within the country frequently visit to facilitate the transformation works of the college. The Prime Minister said that the college has been temporarily relocated to Kabesa in Thimphu. He added that the move was necessary as the Gyalpozhing College area in Mongar has limited space for renovation. Answering questions from the public live on radio, the Prime Minister said that the college lacked facilities to harness quality learning for students. The Prime Minister added that Gyalpozhing College is undergoing a major infrastructure upgrade. ཁྱིམ་འདི་ཚུ་ཡང་བཅོ་ཁ་རྐྱབ་ནི་སབ་ཁྲ་གསརཔ་བཟོ་ནི་སབ་ཁྲ་གསརཔ་བཟོ། ད་ད་རེས་སབ་ཁྲ་བཟོ་ཡི་ག་ཨིན་ལགས། སབ་ཁྲ་གསརཔ་འདི་ཚུ་ཡང་ཏེ་ཕྱིའི་བཟོ་བཀོད་འདི་ཚུ་ག་ར་ཕྱིའི་རྒྱལ་ཁབ་ཀྱི་ཕརམ་ཅིག་གིས་བཟོ། ཡང་ང་བཅས་འབྲུག་པའི་གི་རྒྱན་ཆ་བཀལ་ནི་འདི་ཚུ་ང་བཅས་ར་མར་ད་ལྟོ་ཁར་བན་ཌི་གི་ཨིན་ཇི་ནི་ཡར་ཀོ་ལེཇ་གི་ཨར་ཀི་ཊེག་ཅར་ཌི་པཱརޓ་མེནཊ་གིས་ཁོང་གིས་བཀལ་དོ་ལགས། ད་ཨ་ནི་བཀལ་ཚརཝ་ད་ལན་ཕར་གསརཔ་རྐྱབ་དགོ་པས། རྐྱབ་པའི་སྐབས་ལུ་ཨ་ལུ་དཔེ་ཆ་ལྟ་དགོ་པས། སྒུག་སྡོད་པ་མི་བཏུབ་པས། ལགས། ཨ་ནི་འབད་ནི་འདི་གིས་ད་རེས་གནས་སྐབས་ཅིག་སྦེ་ནཱ་ཀ་བེ་ས་ཆ་མེད་ནང་སྤོ་སྟེ་ཡོད་ལགས། གནས་སྐབས་ཅིག་གི་སྦེ། According to the Prime Minister, a Desuung Training Center has also been instituted at Gyalpozhing to simultaneously carry out construction works of the college as well as their training. The Prime Minister also added that discussions were held with experts to explore possibilities to either institute a Desuung Training Center, Technology Training Center, or an ICT institute in Gyalpozhing. The Gyalpozhing College of Information Technology was inaugurated in 2017, where 79 students first enrolled in the Bachelor of Computer Application. Tashi Yangden, BBS News. And that's all we have in this week's edition of the Bhutan This Week. Thank you for watching, and until next time, this is Sherab Dorji signing off. The Jarugang Lhakhang renovation project, Atang Gewog in Wangdue Phodrang announces that there will be Nangten Njelka or sacred religious objects on display at the Memorial Chorten in Thimphu from 29th of August till 3rd of September 2023. The sacred Nangtens belong to Jarugang Lhakhang under Wangdue Phodrang, and one of the Nangtens include Zhabdrung Rinpoche's handmade rice statue of Zhabdrung Rangdarma. The Njelka will also be accompanied by Sangpe Tashi Rekong Sangcho, written by His Holiness the 17th Je Khenpo, and Jabzhi Gepa rituals to mitigate natural disasters and also to overcome individuals' defilements and obstacles in life. Therefore, all devotees are cordially invited by the organizers to receive the blessings. The Bhutan Power Corporation Limited announces vacancies for the post of electrical engineers, section officers, technicians and daycare facilitators. Interested eligible candidates above the age of 18 years may submit your applications along with the relevant documents. For details, please log on to www.bpc.bt. The Strait Trading Corporation Limited would like to thank all the participants for participating in the 16th Toyota Dream Car Art Contest held in March 2023. Furthermore, they congratulate Mr. Avian Pradhan, a student of Class 1 of Pelkhil School in Thimphu, who came as the best finalist in Category 1, age group of 8 and below, and won cash prize of USD 3,000. Do you know why we face water shortage when there is no water supply to your house or community? This happens when we do not consider the amount of water needed in the event of water shortage. Even if there is no water supply, you have enough time to fix it without having to compromise if we keep water storage for at least 7 days. Additionally, we can use the same water for firefighting or other emergencies. If we have a storage tank, the same water that cause flood during the monsoon can be stored for our future use. Understanding the issues, the Maungpo Water Solution Private Limited has come up with the manufacturing of prefabricated water storage tank. For details, please call 17115539 or 17536607 or email at sales@maungpo.com. The Central Regional Referral Hospital in Gelephu invites bids from eligible bidders for the renovation of old flu clinic for specialized dental service at CRRH Gelephu. Tender documents must be submitted within 19th of September 2023 before 12 noon, and it will be opened on the same day at 12:30 PM. For further information, please call 17846433 during office hours or email at chunid@health.gov.bt. The Department of Surface Transport Regional Office in Samdrup Jongkhar notifies all concerned that the 120 feet Bailey Bridge over Tsangchu Thama in Samdrup Choling on Dewathang Samdrup Choling Secondary National Highway is scheduled for re-strengthening work from 29th of August 2023 till 11th of September 2023. This is following the decision of the stakeholders meeting held on 21st of August 2023. To facilitate smooth and safe workplace and to ensure works get completed at the earlier date in the larger benefit of the general public, the road shall remain completely closed for traffic till further notice. Nevertheless, pedestrian passing, especially for school-going children, will be facilitated as per the timing under with effect from 29th of August 2023. Therefore, all concerned are requested to render full cooperation and plan your travel accordingly. Regular updates will be provided to all throughout the road closure period to keep all informed on the progress of the work or early completion. They remain grateful for your patience. Homemade toys, make and play. Jigsaw puzzle. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Let's make a jigsaw puzzle. Materials required to make this toy: a piece of paper, marker pens or colors to draw, sellotape, cardboard. Start by drawing an image on the paper. Make sure to color it and make it attractive for your child. If you choose not to draw an image, you can use newspaper or magazine cutouts and paste it on the cardboard too. Make sure that the image focuses on one object. If there is too much going on in the image, it will confuse your child. Glue the picture on the cardboard. Cut the image into pieces. If your child is younger than 3 years of age, make only two to three pieces. To make the toy waterproof and safe, please use sellotape and smooth out the edges. Jigsaw puzzles encourage your child to pick up, pinch and hold pieces, move them around, and manipulate them into the correct slots. Through grasping pieces and matching jigsaw pieces together, children also improve their spatial awareness and hand-eye coordination. Children are able to comprehend the items they touch and see. This ability benefits your child in many situations, including sports. This toy also gives your child the opportunity to solve problems. Your child will enjoy this toy even more if you associate the toy with a story during playtime. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. དེ་སྦེ་འབད་བ་གིས་ཏེ་ཨའུ་དངོས་གྲུབ་ཀྱི་སྐད་འདི་མ་པ་ལས་ར་ངོ་ཤེས་ད་ནུག་མས་སྨོ་ལགས། ཨིན་མས་ལགས། ད་ཨའུ་དངོས་གྲུབ་ཏེ་ད་རིས་རིག་གསར་ཐོན་ནི་གི་ལས་རིམ་སྐོར་ཐེངས་དང་པ་འདི་ནང་ལུ་བཀྲ་ཤིས་ཕར་པ་ལུ་ཨའུ་དངོས་གྲུབ་ལྷོད་ཅི་མས་ལགས་དོ་ར། ཨིན་ཨིན་ལགས། ཏེ་ད་ཅི་གོ་སྐབས་ཨ་ཙི་ལེན་མ་ཚུགས་ཕུལ་གེ་ལགས། ཨ་ནི་ནཱ་རང་ལས་ནུ་གཅུང་སངས་རྒྱས་དབང་འདུས་ཏེ་ང་བཅས་ཞབས་ཁྲ་འཐེནམ་ད་ང་བཅས་མི་ངོམ་དྲུག་འབད་མི་ཅིག་ཨིན་ཅི་མིན་ཅི་ཁོ་གིས་ཞབས་ཁྲ་ཅིག་འཐེན་དགོཔ་སྦེ་ཡོད་ལགས་སྤྲོ་བ་གི་ཐོག་ལས། ལགས། ལགས་སོ་ལགས། ཏེ་གཞན་མི་ཚུ་ལེགས་ཤོམ་སྦེ་ཉན་ཉན་ཏེ་ད་དོ་རུང་འབད་བ་ཅིན་གངས་དཀར་གསེར་ལས་ཕབ་པའི་གཙང་ཆུ་ཅན་འདི་ཐུང་ཀུ་ཅིག་ཕུལ་ད་གེ་མས་ལགས། ལགས་བཏུབ་ལགས། ལགས་སོ་ལགས། གངས་དཀར་རྩེ་ལས་བབས་པའི་གཙང་ཆུ་ནང་ང་སེམས་ཉག་ཆེ་ལུ་དགའཝ་མས་སྨོ། གངས་དཀར་རྩེ་ལས་བབས་པའི་གཙང་ཆུ་ནང་ང་སེམས་ཉག་ཆེ་ལུ་དགའཝ་མས་སྨོ། ཁྱོད་དང་ང་ནམ་སྐྱེ་མེད། ཁྱོད་དང་ང་ནམ་སྐྱེ་མེད། ད་རིས་སྡོད་པའི་རང་དབང་མིན་འདུག་མེན། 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 དུས་མཉམ་སྤྲོ་བའི་སྤང་ཤོག་དེ་ནང་ལུ་ང་ཤོག་གེ་ཆེ་ལུ་དགའཝ་མས་སྨོ། དུས་མཉམ་སྤྲོ་བའི་སྤང་ཤོག་དེ་ནང་ལུ་ང་ཤོག་གེ་ཆེ་ལུ་དགའཝ་མས་སྨོ། ཁྱོད་དང་ང་ནམ་སྐྱེ་མེད། ཁྱོད་དང་ང་ནམ་སྐྱེ་མེད། ད་རིས་སྡོད་པའི་རང་དབང་མིན་འདུག་མེན། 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 མེ་ཏོག་པདྨ་ཤར་ས་མཐོངམ་ད་ལུ་ང་སེམས་འཇམ་ཆེ་ལུ་དགའཝ་མས་སྨོ། མེ་ཏོག་པདྨ་ཤར་ས་མཐོངམ་ད་ལུ་ང་སེམས་འཇམ་ཆེ་ལུ་དགའཝ་མས་སྨོ། ཁྱོད་དང་ང་ནམ་སྐྱེ་མེད། ཁྱོད་དང་ང་ནམ་སྐྱེ་མེད། ད་རིས་སྡོད་པའི་རང་དབང་མིན་འདུག་མེན། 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 ལགས་སོ་ཨམ་ཅོག་ཤ་གི་ནུ་གཅུང་། ལགས་སོ་ཨའུ་དངོས་གྲུབ་ཧིང་སྟོང་ཐག་པ་ར་ཕུལ་གནང་ཡི། བཀའ་དྲིན་ཆེ་ལགས། ལགས་སོ་དང་མ་དང་མ་ཀོ་ཐེ་ན་ནཱ་མི་བཞུགས་སྨོ་ལགས། ལགས་དང་མ་གི་ནང་ལུ་ཏེ་ངེའི་མཉམ་རོགས་ཕུན་ཚོགས་སྟོབས་རྒྱས་དང་གཅིག་ཁར་ལུ་འབྲེལ་བ་འཐབ་ཚུགས་ལགས་ཨའུ། ལགས་སོ་བཀའ་དྲིན་ཆེ། དེ་ལས་འབད་རིས་དང་རིས་འབྲེལ་བ་འཐབ་ནི་གོ་སྐབས་ཐོབ་ནི་མས། བཀའ་དྲིན་ཆེ་ཟེར་ཞུ་གེ་ལགས། ལགས་བཀའ་དྲིན་ཆེ་ལགས་ཨའུ། ལགས་སོ་ལགས། ལགས་དེ་དང་གཅིག་ཁར་ལུ་ཏེ་རྒྱང་བསྒྲགས་འཕྲུལ་ཁང་ནང་ལུ་ཉི་མ་གི་ཆུ་ཚོད་1་དང་སྐར་མ་55་བརྡུང་སྟེ་གི་སྦེ་འདུག་ཟེར་ཞུ་ནི། ཆུ་ཚོད་2་ཀྱི་ལས་རིམ་འདི་ཚུ་རན་ནི་གི་དོན་ལུ་དུས་ཡུན་སྐར་མ་5་ཡོད་པ་ལས་བརྟེན་ཏེ་གི་སྦེ་ས་གནས་ཁག་ལས་ཕར་ལས་རིམ་ཉན་ཟེར་མི་ཚུ་ཐུགས་སྤྲོ་བ་བྱུང་ནི་གི་དོན་ལུ་ཏེ་དགུང་སྔོན་ཐོན་པའི་ཨིན་ལགས་ཟེར་མི་གི་སྐྱབས་རྗེ་གི་གསུང་རྩོམ་གྱི་གླུ་གཞས་འདི་ཕུལ་དོ། ཏེ་གླུ་གཞས་འདི་གདམ་ཁ་གནང་མི་འདི་འབདཝ་འདྲཝ་ཅིག་འབད་བ་ཅིན་ཏེ་ཝམ་རོང་ལས་པདྨ་གཡང་འཛོམས་ཀྱིས་སྦེ་གདམ་ཁ་གནང་སྟེ་གི་སྦེ་འདུག་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གི་སྦེ་ཏེ་ད་ལྟོ་གོ་སྐབས་ཐོབ་མ་ཚུགས་མི་ཚུ་གིས་ཏེ་ད་མ་ཆུ་ཚོད་2་དང་སྐར་མ་30་གི་ཏེ་རིག་གསར་ཐོན་ནི་གི་ལས་རིམ་འདི་འཕྲོ་མཐུད་དེ་ར་ཕུལཝ་ད་གཅིག་ཁར་ལུ་དེ་ནང་ལུ་གྲལ་ཁར་གཏོགས་གནང་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ཏེ་ད་ཅི་ཆུ་ཚོད་10་ལས་ད་ལྟོ་ཆུ་ཚོད་2་ཚུན་ཚོད་ཀྱི་རིང་ལུ་ལས་རིམ་འདི་ཚུ་གོ་རིམ་སྒྲིག་སྟེ་གི་སྦེ་རྒྱང་བསྒྲགས་ཞུ་མི་སྤེན་པ་གི་ཁ་ཐུག་ལས་ལས་རིམ་ཉན་ཟེར་མི་དང་བཅའ་མར་གཏོགས་མི་ག་ར་ལུ་ཧིང་དྭངས་མའི་གི་ལས་ར་དགའ་ཚོར་ཡོད་ཟེར་ཞུ་ནི་ལགས། ད་མ་ཕྱི་རུ་ཆུ་ཚོད་6་ལས་ལས་རིམ་འདི་ཚུ་ལོག་སྟེ་ར་གོ་རིམ་སྒྲིག་སྟེ་གི་སྦེ་ཕུལཝ་ད་གཅིག་ཁར་ལུ་ལོག་སྟེ་ར་གཟུགས་བཟང་སྦེ་མཇལ་འོང་། བཀའ་དྲིན་ཆེ་ལགས། ལགས་ལགས། ས་གནས་ཁ་ལས་ཕར་ལས་རིམ་སྙན་གསན་མི་ཚུ་གིས་ཏེ་ད་ལྟོ་འབད་བ་ཅིན་ཏེ་གླུ་གཞས་ཅིག་སྙན་གསན་ཚར་ཡི་ཟེར་ཞུ་ནི་ལགས། སྐུ་ངལ་ཐོན་པའི་ཨིན་ལགས། མངའ་བདག་རྒྱལ་པོ་ཟེར་མི་འདི་ཨིན་པས་ཟེར་ཞུ་ནི། ཏེ་འདི་སྙན་གསན་ཚར་ཡི་ཟེར་ཞུ་ནི་ཨིན་ལགས། ད་འདི་དང་གཅིག་ཁར་ལུ་ཏེ་ཐིམ་ཕུག་སྤྲོ་སྐྱིད་རྒྱང་བསྒྲགས་འཕྲུལ་ཁང་ནང་ལུ་ཏེ་ཉི་མ་གི་ཆུ་ཚོད་2་ཀྲིག་ཀྲི་བརྡུང་སྟེ་གི་སྦེ་ཡོད་ཟེར་ཞུ་ནི། ད་འདི་དང་གཅིག་ཁར་ལུ་ཏེ་ཨ་རྟག་ར་ཕུལ་སྲོལ་ཡོད་པའི་གི་ཏེ་རྒྱལ་རབས་ཀྱི་ལས་རིམ་ཕུལ་ནི་གི་དུས་ཚོད་ཨིན་པས་ཟེར་ཞུ་ནི་ཨིན་ལགས། ད་རྒྱལ་རབས་ཀྱི་ལས་རིམ་ནང་ལུ་འབད་བ་ཅིན་མི་རྗེ་འཇིགས་མེད་རྣམ་རྒྱལ་གྱི་མཛད་རྣམ་ལེའུ་ཏེ་14པ་འདི་སྙན་གསན་ཚུགས་ཟེར་ཞུ་ནི། མཁན་པོ་ཕུན་ཚོགས་བཀྲ་ཤིས་ཀྱིས་བརྩམས་པའི་གི་ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གི་ཆགས་རབས་ནང་ལུ་བཀོད་དོ་བཟུམ་ཨིན་པ་ཅིན་སྤྱི་ལོ་1865གི་ལོ་ལུ་ཏེ་གོང་ས་འཇིགས་མེད་རྣམ་རྒྱལ་ཏེ་གདུང་བསམ་བདེ་བ་ཐང་ཁ་ཐུག་ཕྱག་བདའ་ལུ་བྱོན་ནི་སྦེ་ཏེ་ཡེ་ཤེས་མགོན་པོ་གི་མགོན་ཁང་ནང་ལུ་ཏེ་མགོན་པོ་བྱང་གཏེར་གྱི་འཕྲིན་བཅོལ་མཛདཔ་མ་ཚད་ཏེ་སྒོ་སེང་གི་རིགས་ཚུ་ཡང་ཏེ་མགོན་ཁང་ནང་ལས་ཞུ་བའི་གི་ཚུལ་མཛད་དེ་སྦེ་བཞུགས་པའི་སྐབས་ཏེ་མགོན་པོ་ལྕམ་དྲལ་གྱིས་བང་སྒྲོམ་ནང་ལས་སྐད་འུར་སྒྲ་དང་བཅས་པ་ཅིག་རྐྱབ་པའི་གི་ཤུལ་ལས་ཏེ་དེ་སྐབས་ཀྱི་དམག་མི་ག་ར་གིས་མཐོང་ས་ར་ཏེ་བྱ་རོག་ཅིག་འཕུར་ཏེ་སྦེ་ཏེ་ཕྱི་ཁར་ཐོན་ཡར་སོང་མི་དེ་འབྲུག་པའི་གི་བསྟན་སྲུང་ལས་མགོན་བྱ་རོག་གདོང་ཅན་གྱི་སྡོང་གྲོགས་ དབྱེར་མེད་མཛད་པའི་གི་བརྡ་མཚོན་ཨིན་པས་ཟེར་ཐུགས་བཞེད་གནང་སྟེ་སྦེ་ཏེ་དམག་གི་རྒྱལ་ཁ་ཐོབ་སྟེ་ལོག་ཞིནམ་ལས་ཡང་ཏེ་གོང་ས་འཇིགས་མེད་རྣམ་རྒྱལ་གྱི་མགོན་ཁང་འདི་ནང་ལུ་ཏེ་གཏང་རག་རྒྱས་པ་གནང་བའི་གི་ཏེ་ལོ་རྒྱུས་འདུག་ཟེར་བཀོད་ནུག། དེ་སྒང་གི་ཆད་བརྡ་གི་སྐབས་ལུ་ཏེ་བྲི་ཊིཤ་དམག་མི་ཚུ་ཏེ་འཛམ་གླིང་ནང་ལུ་ཏེ་ཆད་བརྡ་མང་རབས་རྐྱབ་ཅི་ར་ཏེ་རྒྱལ་ཁ་ཐོབ་སྟེ་འོང་མི་ཙང་ཙང་ཨིནམ་མ་ཚད་ཏེ་ཆད་བརྡ་གི་སྦྱོང་བརྡར་ལུས་རྩལ་དང་ཐབས་ཇུས་མཁས་པའི་ཁར་ལུ་ཏེ་གོ་མཚོན་ཉེན་ཅན་དང་སྟོབས་ཅན་ཚུ་ཏེ་ལག་ལེན་འཐབ་ཐངས་ལས་འགོ་བཙུགས་ཏེ་སྦེ་ཏེ་ལེགས་ཤོམ་ཤེས་མི་ཙང་ཙང་ཨིན་མས། ཏེ་དེ་གིས་ཡང་མ་ཚད་དམག་མི་མཐུན་རྐྱེན་ཡོ་བྱད་ཡང་དམག་འཐབ་ཤེས་པའི་གི་བླམ་ཆོས་དང་ཏེ་དམག་རྟ་ལ་སོགས་པའི་གི་མཐུན་རྐྱེན་མེ་སྒྱོགས་སྟོབས་ཅན་དང་གོ་མཚོན་ཉེན་ཅན་ལ་སོགས་པའི་གི་ཏེ་ལག་ཆ་གི་རིགས་ག་ར་ཚངམ་སྦེ་ཡོད་མི་ཚུ་ཨིན་མས། དེའི་གདོང་ལེན་འབད་མི་ཏེ་འབྲུག་པའི་གི་དམག་མི་ཚུ་གི་ལག་པར་མདའ་གཞུ་དང་དཔའ་རྟགས་མེ་མདའ་དང་སྤྲིན་དཀར་ལ་སོགས་པ་མ་གཏོགས་ཏེ་ཀྲོབ་མདའ་ཡང་ཏེ་གྱངས་ཁ་ཆོདཔ་ཅིག་ལས་བརྒལ་མེད་པའི་ཁར་དམག་མི་མང་ཤོས་ཅིག་གིས་ཀྲོབ་མདའ་ཁ་ཐུང་དང་ཁ་རིང་འདི་ཚུ་ཏེ་ལག་ལེན་ཡང་ཏེ་ལེགས་ཤོམ་སྦེ་འཐབ་མི་ཤེས་དོ་ཡོདཔ་ཨིན་མས། ཏེ་དཔོན་སློབ་འཇིགས་མེད་རྣམ་རྒྱལ་དང་བརྩོན་འགྲུས་རྒྱལ་མཚན་བླ་གཟིམ་བསོད་ནམས་དོན་གྲུབ་གསུམ་གྱིས་ཏེ་དམག་འདི་ཚུ་ཏེ་བཀྲ་ཤིས་སྒང་བརྒྱུད་དེ་སྦེ་ཏེ་གདུང་བསམ་བདེ་བ་ཐང་གི་ལྟག་ལས་མར་འཛུལ་བའི་སྒང་ལས་བདེ་བ་ཐང་བྲི་ཊིཤ་དམག་མི་ཚུ་གིས་ཏེ་ལན་ཚར་ཏེ་ཏེ་ཁོང་གི་དམག་སྒར་ལྟེ་བ་ཏེ་བདེ་བ་ཐང་ལུ་བཅར་ནུག་ཟེར་ཨིན་མས། ཏེ་དེ་གིས་སྦེ་ཁོང་དཔོན་སློབ་གཉིས་དང་ཏེ་བླ་གཟིམ་གྱི་ཁྱིམ་མི་ཏེ་འབྲུག་པའི་གི་དམག་སྒར་ལྟེ་བ་འདི་ཏེ་བདེ་བ་ཐང་གི་ལྟག་ལུ་ཚལ་མ་ཅིག་ནང་ལུ་ཏེ་བཅར་ཡོདཔ་ཨིན་མས། ཏེ་དེ་གི་ནངས་པ་ཏེ་བྲི་ཊིཤ་དང་གཅིག་ཁར་དམག་འཛིང་དང་པ་ཕྱད་པའི་གི་སྐབས་ལུ་ཏེ་འབྲུག་པའི་གི་དམག་འདི་ཚུ་ཏེ་ཕམ་ནི་གུ་ཐུག་པའི་སྒང་ལས་ཏེ་འཇིགས་མེད་རྣམ་རྒྱལ་དང་བླ་གཟིམ་བསོད་ནམས་དོན་གྲུབ་གཉིས་ཀྱིས་བཙན་ས་འགེམས་ཏེ་ཏེ་འགྱོ་བྱོན་ཚུགས་རུང་ཏེ་དཔོན་སློབ་བརྩོན་འགྲུས་རྒྱལ་མཚན་དམག་གི་སྦུག་ལས་ཏེ་བཙན་ས་བཟུང་མ་ཤེས་ནི་དེ་གིས་ཏེ་ཕྱི་ལས་པའི་གི་དམག་འདི་ཚུ་གིས་ཏེ་དཔོན་སློབ་བརྩོན་འགྲུས་རྒྱལ་མཚན་གྱིས་གཙོས་པའི་གི་ཏེ་འབྲུག་པའི་གི་དམག་མི་མང་རབས་ཅིག་ཏེ་བསད་ཡོདཔ་ཨིན་མས། དེ་སྐབས་བླ་གཟིམ་བསོད་ནམས་དོན་གྲུབ་དང་དཔོན་སློབ་འཇིགས་མེད་རྣམ་རྒྱལ་གཉིས་ཏེ་དཔུང་ཁ་སྒྲིག་སྟེ་སྦེ་རྐྱབ་རུང་ཏེ་དམག་འཛིང་དང་པ་འདི་ནང་ལུ་ཏེ་འབྲུག་པའི་གི་དམག་མི་ཚུ་གིས་ཏེ་བདེ་བ་ཐང་ལོག་ལེན་མ་ཚུགས་ཟེར་ཨིན་མས། རྒྱལ་རབས་གསལ་བའི་སྒྲོན་མེ་ནང་ལུ་ཏེ་བཀོད་དོ་བཟུམ་ཨིན་པ་ཅིན་དམག་འཛིང་གཉིས་པའི་གི་སྐབས་ལུ་ཏེ་འཇིགས་མེད་རྣམ་རྒྱལ་དང་གཅིག་ཁར་ཡོད་མི་རྩིས་དཔོན་སློབ་དཔོན་འདི་གིས་སྒྲ་གཅན་འཁོར་ལོ་བསྐོར་ཏེ་སྦེ་བྱོན་ནི་དེ་གིས་འཇིགས་མེད་རྣམ་རྒྱལ་གྱིས་དམག་མི་ཅིག་ལམ་འོག་ལས་ཏེ་ཚལ་མ་ཅིག་ནང་ལུ་ཡིབ་སྡོདཔ་ད་ཏེ་ཕྱི་ལས་པའི་གི་དམག་མི་གིས་མ་མཐོང་པར་ཕྱི་ལས་པའི་གི་དམག་མི་དམག་མདུང་ཕུ་མི་འདི་འོང་སྟེ་སྦེ་ཏེ་མིག་ཏོ་ཁོ་རའི་གི་དམག་ཁང་ནང་ལུ་བལྟ་སྟེ་དམག་མདུང་ཕུ་བའི་སྐབས་ཧང་སྟོང་མ་ལམ་འོག་ཚལ་མ་ནང་ཡིབ་སྡོད་མི་ཏེ་དམག་མི་འདི་གིས་ཏེ་དཔའ་རྟགས་ཕྱི་སྐོར་སྦེ་བཏང་སྟེ་ཏེ་དམག་མདུང་ཕུ་མི་འདི་ཏེ་ཁ་ཐུག་མར་བསད་ཡོདཔ་ཨིན་མས། ཏེ་དེ་ཅིག་གི་བར་ན་ལུ་འུབ་ཅིག་ལངས་ཏེ་སྦེ་ཕྱི་ལས་པའི་གི་དམག་མི་ཚུ་གིས་ལག་ཆ་དང་དམག་འཐབ་ཀྱི་ལམ་ཆས་ཚུ་ཡང་གདོང་ཁར་བཙུགས་ཏེ་སྦེ་དམག་འཛིང་འབད་བར་འོང་པའི་གི་སྒང་ལས་ཝམ་རོང་མཐོང་ལེགས་ཀྱིས་ཏེ་དུར་ཁྲོད་ལས་དཔའ་རྟགས་འབད་དེ་སྦེ་ཕྱི་སྐོར་ནང་སྐོར་སྦེ་གཡུགས་ཏེ་ཏེ་ལམ་ཆས་གདོང་བཀག་པའི་གི་སྒང་ལས་དཔའ་ཐང་གཡུག་ཏེ་ཅིག་གིས་ཏེ་ལམ་ཆས་དེ་ལྷ་པ་དུམ་མདའ་ཁྱིམ་ཏེ་བཏོག་བཏང་པའི་གི་སྒང་ལས་ཏེ་ལམ་ཆས་ཀྱི་སྐེ་ག་ནི་ཡང་སྦོམ་པ་ལུ་ཏེ་བརྗེད་ཀྱི་ཤོར་ཡི་གི་སྐད་རྐྱབ་སྟེ་ཏེ་ལོག་པའི་གི་སྒང་ལས་གཞན་ག་ར་དཔའ་ཞུམ་སྟེ་སྦེ་ཏེ་ཐེ་ཚོམ་ཆགས་ཡོདཔ་ཨིན་མས། དེ་ཅིག་གི་བར་ན་ཏེ་བྲི་ཊིཤ་དམག་སྡེ་གི་དམག་དཔོན་སྦོམ་ཤོས་ཚུ་ཏེ་གུར་གྱི་སྒོ་ཁར་ཐོན་ཏེ་སྦེ་ཆ་མཉམ་ཏེ་ཟ་ཁྲི་སྦུག་ལུ་བཙུགས་ཞིནམ་ལས་ཏེ་རྐང་ཁྲི་གུ་སྡོད་དེ་སྦེ་བསྟུན་གྲོས་མཆོད་རྟེན་ཆུང་རྟེན་འབད་དེ་སྡོད་ས་ཏེ་དཔོན་སློབ་འཇིགས་མེད་རྣམ་རྒྱལ་དང་གཅིག་ཁར་ཕྱག་ཞུ་སྟེ་འོང་མི་ཨ་ཅཱརྱ་ར་ཛ་གིས་མཐོང་སྟེ་སྦེ་ཏེ་རྒྱང་ཤེལ་ནང་ལུ་ཏེ་འཇིགས་མེད་རྣམ་རྒྱལ་ལུ་ངོ་དྲག་པའི་གི་སྒང་ལས་ཕྱི་ལས་པའི་གི་དམག་དཔོན་སྦོམ་ཤོས་ཤེལ་ལ་པའི་གི་དམག་སྡོམ་ཟེར་མི་འདི་ཏེ་བར་ན་འཛུལ་ཏེ་སྦེ་ཏེ་འགྱོ་སྒོ་བཅམ་ས་ལུ་ཏེ་དམག་དཔོན་གཙོ་ཅན་ཏེ་མང་ཤོས་འཛོམས་ནུག་ཟེར་མས། དེ་སྐབས་ཏེ་འཇིགས་མེད་རྣམ་རྒྱལ་གྱི་ཏེ་སྲུང་འཁོར་པ་དེ་གིས་དམག་ལྷ་ལས་མགོན་བྱ་རོག་གདོང་ཅན་དང་རྒྱལ་པོ་བྱང་བདུད་གཉིས་ཀྱིས་གསལ་ཁ་གནང་སྟེ་སྦེ་སྐུ་གཟུགས་གུ་ལྷོད་ནི་དེ་གིས་ཏེ་འཇིགས་མེད་རྣམ་རྒྱལ་གྱིས་སྨོན་ལམ་རྩེ་གཅིག་ཏུ་བཏབ་སྟེ་སྦེ་ཏེ་ཚར་དམག་དཔོན་སྦོམ་ཤོས་དེ་གི་ཏེ་དཔྱལ་བར་གཏད་དེ་སྦེ་ཏེ་མེ་མདའ་རྐྱབ་བཏང་བའི་གི་སྒང་ལས་ཏེ་དམག་དཔོན་སྦོམ་ཤོས་ག་ར་ཏེ་འཛོམས་པའི་གི་བར་ན་ལུ་ཏེ་ཧང་སྟོང་མ་ཏེ་མེ་མདའ་དེ་ཏེ་དམག་དཔོན་སྦོམ་ཤོས་ཤེལ་པ་ལག་རྡུམ་གྱི་ཏེ་ཐོད་པའི་གུ་ཕོགཔ་མ་ཚད་སྦོ་ལོགས་ཁར་ཡོད་པའི་གི་དཔོན་གཞན་བཞི་ལྔ་དེ་ཅིག་ཏེ་དུས་གཅིག་ལུ་ཏེ་མེ་མདའ་གཅིག་ཤུལ་གཉིས་སྙན་རྐྱབ་སྟེ་སྦེ་ཏེ་བསྒྲལ་ཡོདཔ་སྦེ་བཀོད་ནུག། ཌོག་ཊར་ཌེ་བིཌ་ཕིལ་རེ་ནི་གིས་ཏེ་བྲིས་པའི་གི་ཨིན་དེབ་ནང་དེ་ཝན་གི་རི་གི་རྫོང་འདི་ཏེ་བྲི་ཊིཤ་གིས་ལེན་ཏེ་སྦེ་ཏེ་དམག་དཔོན་ཚུ་དང་ཏེ་བེང་ག་ལི་དམག་མི་ཚུ་ཏེ་རྫོང་སྡེ་འདི་ནང་ཏེ་སྡོད་ལུགས་བཀོད་ཡོད་རུང་ཏེ་དེའི་སྐོར་ལས་ཏེ་དྲག་ཤོས་བླམ་གསང་སྔགས་ཀྱི་ཏེ་གསུང་དྲང་ཆོས་རྗེ་ཀུན་བཟང་དངོས་གྲུབ་ལས་གོ་བའི་གི་ཏེ་ལོ་རྒྱུས་སྦེ་ཏེ་སྙན་རབས་ནང་ལུ་བཀོད་མི་གཉིས་ཏེ་དུམ་གྲ་ཅིག་རྟགས་མ་ཐོན། སྙན་རབས་ནང་ལུ་ཏེ་གདུང་བསམ་ལུ་ཕེབས་ད་བདེ་བ་ཐང་ཏེ་ཕྱི་གླིང་པའི་གི་བཟུང་ཡོད་ས་ལས་མར་དེ་ཅིག་ཁར་ཏེ་སྤང་དང་ནགས་ཀྱི་མཚམས་ལུ་ཏེ་རྒྱ་གར་དཔོན་སློབ་ཀྱིས་དམག་སྒར་བཅའ་སྟེ་སྦེ་དམག་རྐྱབ་པའི་གི་སྒང་ཏེ་ཕྱི་གླིང་པའི་གི་དམག་དཔོན་ཆུང་ཀུ་དག་པ་ཅིག་རྒྱ་གར་པའི་གི་དམག་མི་ཚུ་གིས་ཏེ་རྒྱང་མདའ་རྐྱབ་སྟེ་སྦེ་བསད་ད་ནི་དེ་གིས་ ཏེ་ཕྱི་གླིང་པའི་གི་དམག་མི་གྱངས་ཁ་མ་ཆོདཔ་ཅིག་གིས་སྤུང་སྟེ་སྦེ་ཐོན་འོངམ་ལས་ཏེ་སྡོད་མ་ཚུགས་པར་ཀོ་ཁྲི་རྫོང་ནང་འཛུལ་ཏེ་སྦེ་ཏེ་སྒོ་བསྡམས་ཏེ་སྡོད་རུང་ཏེ་ཀོ་ཁྲི་ཕྱི་ཁ་ལས་འཛེགས་ཏེ་སྦེ་འོངམ་ད་ལུ་ཏེ་ཐོག་ཁ་ལས་མར་དཔའ་རྟགས་འབད་དེ་སྦེ་རྐྱབ་མི་འདི་གིས་མི་བསད་པའི་གི་རོ་ཁྱིམ་དང་འདྲན་འདྲ་སྤུངས་རུང་རྒྱབ་ཁ་ལས་ཚུར་ཏེ་ཐག་གིས་བརྡུང་སྟེ་སྦེ་ཏེ་རྒྱ་ཤུག་རྐྱབ་མ་སྟེར་བར་རོ་གུ་ལུ་ཡང་འཛེགས་ཏེ་སྦེ་ཏེ་གདོང་ཁར་ལྷོད་མི་རྒྱ་གར་དམག་མི་ཚུ་གིས་ཏེ་ཤི་ལྕེབ་འབད་ཡོདཔ་ལས་ཁོང་ཚུ་ལྐོག་སོ་ཡི་ར་ཟེར་རུང་བཟོ་ནི་མེདཔ་ཐོན་འོང་ནི་འདུག་ཟེར་ཨིན་མས། དེ་གིས་སྦེ་ཏེ་ཡུདཔ་ཅིག་ཁ་ལས་ལགཔ་ངལ་ཐང་ཆད་ནི་དེ་གིས་བླ་གཟིམ་བསོད་ནམས་དོན་གྲུབ་ཀྱིས་ཏེ་འོག་ཐོག་ལུ་ཏེ་དཔོན་སློབ་བརྩོན་འགྲུས་རྒྱལ་མཚན་སྡོད་སར་སོང་སྟེ་སྦེ་བདའ་འབད་མི་ཚུགས་ནི་མས། ཀོ་ཁྲི་ནང་ལས་ཏེ་ཕྱི་ཁར་ཐོན་འགྱོ་གེ་ཟེར་ཏེ་ག་དེ་ཅིག་ཞུ་རུང་ཏེ་མ་གསན་པར་འདི་ཨིན་པ་ཅིན་ཏེ་ལོག་མཇལ་གེ་ང་འདི་འགྱོ་དོ་ཟེར་ཞུ་སྟེ་སྦེ་ཏེ་རོ་དང་དམག་མི་གི་སྦུག་ལས་རོ་ཚུ་གུ་འཛེགས་ཏེ་སྦེ་གུར་འཆམ་པད་ཀོ་རྐྱབ་ཅི་ར་ཐོན་འགྱོ་བའི་གི་སྒང་རྒྱ་གར་དམག་མི་ཚུ་གིས་ཏེ་ཀྲོབ་མདའ་མདེའུ་སེའུ་རྐྱབ་དོ་བཟུམ་འོང་རུང་ཏེ་མང་ཤོས་ཁོ་རའི་གི་དམག་མི་ཚུ་གུ་ཕོག་ཅི་ར་ཏེ་ཁོ་ལུ་མ་ཕོག་ཟེརཝ་ད་དེ་ལས་ཁོང་ཀྲོང་གསར་པའི་གི་དམག་སྒར་ནང་བལྟ་སྟེ་ཏེ་འགྱོ་ཅི་ཟེར་མས། འབྲུག་པའི་གི་དམག་མི་ལེ་ཤ་ཅིག་གིས་ཏེ་ཤུལ་ཚུ་བཏབ་སྟེ་སྦེ་ཏེ་རོ་དང་གཅིག་ཁར་ཉལ་སྡོད་ས་ལས་རྒྱ་གར་དམག་མི་ཚུ་ཏེ་ལོག་མ་སོངམ་ལས་ཤུལ་ཚུ་བཏབ་སྡོད་མི་ཚུ་ཏེ་ལོང་སྟེ་སྦེ་འགྱོ་འགྱོཝ་ཧ་གོ་ནི་དེ་གིས་ཏེ་རྒྱ་གར་དམག་མི་ཚུ་ལོག་འོང་སྟེ་སྦེ་སྒོ་ཁ་ལས་ཏེ་སྤྲིན་དཀར་སོག་པའི་གི་སྒང་ལས་ཏེ་ཤུལ་ཚུ་བཏབ་སྡོད་མི་ཚུ་ཡང་ཏེ་ཤི་དགོཔ་བྱུང་ནུག་ཟེར་བྲིས་ནུག། དེ་ལས་བྱང་ཕྱོགས་ཚུ་གིས་ཏེ་བླམ་ཆོསཔ་བདའ་འོང་སྟེ་སྦེ་ཏེ་ཀོ་ཁྲི་སྡེ་པའི་གི་སྐབས་ཏེ་བསད་དཔ་ཨིན་ན་ཏེ་བྱང་ཕྱོགས་ཀྱིས་འཁྱིད་ཡར་སོཔ་ཨིན་ན་མ་ཤེས་པར་རྒྱ་གར་དཔོན་སློབ་འདི་ག་སོང་མེད་ནི་དེ་གིས་ཏེ་ཤུལ་ལས་རོ་འདི་ཚུ་ཏེ་ཞིབ་དཔྱད་འབད་བའི་གི་སྐབས་ལུ་ཡང་ཏེ་རྒྱ་གར་རྫོང་དཔོན་བརྩོན་འགྲུས་རྒྱལ་མཚན་གྱི་རོ་འཚོལ་མ་ཐོབ་རུང་ཏེ་ལྷུན་རྩེ་རྫོང་དཔོན་ཏེ་ཟླ་བ་རྒྱལ་མཚན་གྱི་རོ་འདི་ཁོ་རའི་གི་ལག་པར་ཡོད་པའི་གི་གསེར་གྱི་ཏེ་གཟུགས་སྐུ་འདི་གིས་ཏེ་ངོ་ཤེས་ནུག་ཟེར་སྙན་རབས་ནང་ལུ་བཀོད་ནུག། ཏེ་ཌོག་ཊར་ཌེ་བིཌ་ཕིལ་རེ་ནི་གིས་ཏེ་བྲིས་པའི་གི་ཨིན་དེབ་ནང་ལུ་ཨིན་པ་ཅིན་འབྲོར་བ་ནང་ཏེ་འཇིགས་མེད་རྣམ་རྒྱལ་གྱི་སྒྲུང་ཆེན་ནམ་ཏེ་ཐུགས་གཏེར་འདི་ཏེ་དམག་འཛིང་དང་པའི་གི་ཚེ་ར་དམག་དོན་སྦོམ་ཐོན་ཏེ་སྦེ་ཏེ་བྲི་ཊིཤ་གི་ཏེ་ལག་པར་ཚུད་མི་འདི་ཤུལ་ལས་ཏེ་བཙོན་ཁང་ནང་ཤི་སོ་ནུག་ཟེར་བཀོད་མི་འདི་ཏེ་དཔོན་སློབ་བརྩོན་འགྲུས་རྒྱལ་མཚན་མེན་ནམ་མནོ་བའི་གི་རྒྱུ་མཚན་འབྲུག་ལུ་ཏེ་དེ་སྐབས་ཏེ་སྒྲུང་ཆེན་ཟེར་རུང་ཏེ་གངས་ཆེན་འདི་མ་གཏོགས་མེདཔ་ལས་ཏེ་ཐུགས་གཏེར་ཟེར་མི་འདི་དཔོན་སློབ་བརྩོན་འགྲུས་རྒྱལ་མཚན་འོང་ནི་ཨིན་པའི་གི་དོགས་པ་འདུག། ཏེ་ཨིན་དེབ་འབྲོར་བ་ནང་བྲིས་དོ་བཟུམ་ཨིན་པ་ཅིན་སྤྱི་ལོ་1865ཟླཝ་དང་པའི་གི་ནང་ལུ་ཏེ་འབྲུག་དང་བྲི་ཊིཤ་གཉིས་ཆད་ལྟ་རྐྱབ་པའི་གི་སྐབས་ལུ་ཏེ་རྒྱ་གར་གྱི་དམག་མི་2000དང་བླམ་ཆོསཔ་150ཏེ་དམག་རྟ་སྟོང་ཕྲག་ལྷག་སྟེ་སྦེ་སྡོད་ཅི་ཟེརཝ་ད་ལུ་ཏེ་བདེ་དབང་གུ་རི་རྫོང་དཔོན་གྱིས་ཏེ་བྲི་ཊིཤ་དམག་མི་ཚུ་གིས་ཏེ་བདེ་དབང་གུ་རི་རྫོང་འཕྱོག་ཅི་ཟེར་ཏེ་ཀྲོང་གསར་དཔོན་སློབ་ལུ་ཡི་གུ་བཏང་པའི་གི་ཡིག་ལན་ནང་ལུ་ཞག་དགུའི་ནང་འཁོད་དཔོན་སློབ་ཁོ་ར་ད་དམག་མི་600འཁྱིད་དེ་སྦེ་ཏེ་ཀྲོང་གསར་ལས་བྱོན་དོ་ཟེར་ཡིག་ལན་ལྷོད་པའི་གི་སྐོར་ལས་བྲི་ཊིཤ་དམག་མི་ལུ་ཏེ་བརྡ་བསྐྱལ་མི་ཅིག་གིས་སླབ་ནུག་ཟེར་བཀོདཔ་མ་ཚད་ཏེ་བདེ་དབང་གུ་རི་རྫོང་འདི་ཏེ་བྲི་ཊིཤ་དམག་མི་ཚུ་གིས་འཕྱོག་སྟེ་སྦེ་ཁོང་གི་ཏེ་དམག་ཁང་སྦེ་བཟོ་ཡོདཔ་ལས་ཏེ་ཀྲོང་གསར་དཔོན་སློབ་ཀྱིས་ཏེ་བྲི་ཊིཤ་ལུ་ཉེན་བརྡ་ཡི་གུ་ཅིག་བཏང་མི་འདི་ནང་ལུ་ཡི་གུ་འདི་ཐོབ་པའི་གི་ཉིནམ་བདུན་གྱི་ནང་ན་ལུ་ཏེ་རྒྱ་གར་གྱི་དམག་མི་ཚུ་བདེ་དབང་གུ་རི་རྫོང་སྟོངམ་བཏོན་ཏེ་མ་སོང་པ་ཅིན་ཏེ་ཚ་ཁ་མི་བཟོད་ཟེར་བྲིས་པའི་གི་ཡི་གུ་བཏང་རུང་ཏེ་འབྲུག་ཡིག་ལྷག་མི་མེད་པར་ཏེ་རྡོ་རྗེ་གླིང་ལུ་ཏེ་ཆོས་པོ་བླ་མ་བསོད་ནམས་བསྐྱེད་དེ་སྦེ་སྐད་སྒྱུར་རྐྱབ་དགོཔ་བྱུང་ཡི་ཟེར་མས། ཨིན་དེབ་འདི་ནང་ལུ་བཀོད་དོ་བཟུམ་ཨིན་པ་ཅིན་ཏེ་དེ་སྐབས་བྲི་ཊིཤ་དང་འབྲུག་གཞུང་གཉིས་ཀྱི་ཆད་ལྟ་འདི་ཏེ་འགོ་བཅའ་མར་བཅས་ལས་བཙུགས་ཏེ་སྦེ་ཏེ་མཇུག་བདེ་དབང་གུ་རི་ཚུན་ཚོད་ཏེ་དུས་གཅིག་ལུ་ཐོན་ནུག་ཟེར་མས། ཏེ་བདེ་དབང་གུ་རི་དང་བདེ་བ་ཐང་གི་ཏེ་ཆད་ལྟ་གི་དམག་དཔོན་ཏེ་འཇིགས་མེད་རྣམ་རྒྱལ་ལུ་ཏེ་རིག་གསར་དྲག་འཐབ་ཀྱི་སྐོར་ལས་ཏེ་སློབ་སྦྱོང་མེད་རུང་དམག་མི་གྲངས་ཚད་ཏེ་འབྲུག་པ་ལོག་ལྟབ་ཀྱིས་ཉུང་རུང་གོ་མཚོན་ལེ་ཤ་གིས་ཏེ་བྲི་ཊིཤ་མང་རུང་ཏེ་དམག་འཐབ་སྐབས་ལུ་ཏེ་རྒྱལ་ཁ་འཇིགས་མེད་རྣམ་རྒྱལ་གྱིས་ཐོབ་པའི་གི་གནད་དོན་གཙོ་བོ་ཅིག་ཏེ་འཇིགས་མེད་རྣམ་རྒྱལ་གྱི་དམག་མི་ཚུ་གིས་ཏེ་བྱང་ཕྱོགས་ཚུ་གི་ཏེ་འཐུང་ཆུ་གི་རྐ་བཏོག་བཀོ་བའི་གི་ཁར་ལུ་ཏེ་རྒྱུན་འབྲེལ་འཐབ་སའི་གི་རླུང་འཕྲིན་བཏང་ས་འདི་ཏེ་བཏོག་བཏང་ཚུགས་ནི་ལ་སོགས་པ་ཏེ་འཇིགས་མེད་རྣམ་རྒྱལ་དམག་འཐབ་ཀྱི་བཀོད་རྒྱ་བཏང་ནི་ལུ་ཏེ་ཁྱད་པར་ཡོད་ནི་དེ་གིས་ཨིན་པས་ཟེར་བཀོད་ནུག། རྒྱལ་རབས་ཚུ་ནང་ལུ་བཀོད་དོ་བཟུམ་ཨིན་པ་ཅིན་ཏེ་བྲི་ཊིཤ་དམག་མི་ཚུ་གི་མནོ་བསམ་ལུ་ཏེ་འབྲུག་པ་ལུ་རིག་གསར་གོ་མཚོན་ག་ཅི་ཡང་མེདཔ་ལས་ཏེ་དེ་བཟུམ་དམག་དཔོན་ཆ་མཉམ་ཏེ་དུས་གཅིག་ལུ་བསད་ཚུགས་པའི་གི་ལག་ཆ་འོང་མནོ་བའི་གི་དོགས་པ་མེད་པར་སྡོད་མི་ཚུ་ཧང་སྟོང་མ་ཏེ་དེ་སྦེ་ཚ་ཁྱོལ་མི་ལུ་བལྟ་སྟེ་ཏེ་རྣམ་རྟོག་ལངས་པའི་ཤུགས་ཀྱིས་སྦེ་ཏེ་དམག་ཁང་ནང་ཡོད་ཚད་ཅིག་ལྟོ་ཟ་འཕྲོ་དང་ལཱ་འབད་འཕྲོ་ཚུ་ཡང་བཀོ་བཞག་སྟེ་སྦེ་ག་ས་གུ་ས་མ་བལྟ་བར་ཏེ་འགྱོ་སོང་ནི་དེ་གིས་ཏེ་གོ་མཚོན་དང་ལག་ཆ་མང་རབས་ཅིག་ཏེ་དམག་སྒར་ནང་བཀོ་བཞག་སྟེ་ཏེ་འགྱོ་བའི་གི་རྟིང་བདའ་སྟེ་འཇིགས་མེད་རྣམ་རྒྱལ་གྱི་དམག་མི་ཚུ་ཤྭ་རི་གུ་ཏེ་བྱ་ནག་རུབ་དོ་བཟུམ་སྦེ་ཐོན་ཏེ་སྦེ་ཏེ་ལ་ལུ་གིས་ཏེ་བྱང་ཕྱོགས་ཀྱི་དམག་མི་འགྱོ་འགྱོ་མི་ཚུ་རྟིང་བདའ། ལ་ལུ་གིས་ཏེ་བྱང་ཕྱོགས་ཚུ་གིས་བཀོ་བཞག་པའི་གི་གོ་མཚོན་ལག་ཆ་འདི་ཚུ་བསྡུ་བའི་ཁར་ ཏེ་བདེ་བ་ཐང་གི་ཏེ་དམག་ཁང་གཙོ་བོ་འདི་ཡང་ཏེ་འབྲུག་པའི་གི་དམག་མི་ཚུ་གི་ཏེ་ལག་པར་ཐོབ་ཅི་ནུག། ཏེ་གོང་ལུ་གསལ་དོ་བཟུམ་ཏེ་འབྲུག་གི་རྒྱལ་རབས་ཚུ་ནང་ལུ་ཏེ་བྲི་ཊིཤ་གི་དམག་དཔོན་སྦོམ་ཤོས་ཤེལ་པ་ལག་དུམ་ཟེར་མི་འདི་ཏེ་བསད་ལུགས་བཀོད་ཡོད་རུང་ཏེ་ཌོག་ཊར་ཕི་ལི་རེ་ནི་གིས་བྲིས་པའི་གི་ཨིན་དི་ནང་ལུ་ཏེ་བྲིས་དོ་བཟུམ་ཨིན་པ་ཅིན་དམག་དཔོན་ཤེལ་པ་ལག་དུམ་ཟེར་བའི་གི་མིང་མིན་འདུག་ཟེར་མས། ཏེ་དེ་སྐབས་ཀྱི་དམག་དཔོན་སྦོམ་ཤོས་བི་རི་གེ་ཌི་ཡར་ཇེ་ནེ་རལ་ཟེར་མི་འདི་ཏེ་སྤྱིར་བཏང་བཀོད་ཁྱབ་བཏང་མི་ཨིན་པའི་གི་འོག་ལུ་ཏེ་བདེ་བ་ཐང་གི་ཆེད་སྡེ་གི་ཏེ་འགོ་འཛིན་གཙོ་བོ་དམག་དཔོན་རི་ཅར་སན་ཟེར་མི་འདི་ཨིན་མས། ཏེ་དེ་སྐབས་དམག་ཟིང་དང་པའི་གི་སྐབས་ལུ་ཏེ་འཇིགས་མེད་རྣམ་རྒྱལ་གྱིས་བསད་མི་འདི་གོ་གནས་སྡེ་ཁོངས་དམག་སྡེ་བཟོ་རིག་འགོ་དཔོན་ཨ་ཏི་ཟེར་མི་འདི་ཨིན་པས་ཟེར་བཀོད་ནུག། བདེ་བ་ཐང་ལས་ཏེ་བྲི་ཊིཤ་གི་དམག་མི་ཚུ་ཏེ་ཕམ་དགོ་པའི་གི་ཏེ་རྒྱུ་རྐྱེན་ཅིག་ཏེ་འཐུང་ཆུ་བཅད་དེ་སྦེ་ཏེ་བཟའ་འཐུང་གི་དཀའ་ངལ་ཐོན་པའི་ཁར་ཏེ་གོ་ཧ་ཊི་ལས་ཏེ་དམག་རྒྱབ་བཏང་དགོ་པའི་གི་ཞུ་བ་འབད་མི་དང་འཁྲིལ་ཏེ་སྦེ་ཏེ་དམག་རྒྱབ་དང་ལག་ཆ་ཧེང་སྐལ་མངགས་མི་ཚུ་ཏེ་བྲི་ཊིཤ་དམག་ཁང་ནང་མ་ལྷོད་པའི་གི་ཧེ་མ་ཏེ་འཇིགས་མེད་རྣམ་རྒྱལ་གྱི་དམག་མི་ཚུ་གི་ཏེ་ལག་པར་ཐོབ་ནི་འདི་གིས་ཏེ་བདེ་བ་ཐང་གི་དམག་སྡེ་ཏེ་ལོག་བྱ་ཕྱོགས་ལུ་ཏེ་གོ་མཚོན་ཚུ་ཡང་བཀོ་བཞག་སྟེ་སྦེ་ཏེ་འགྱོ་དགོཔ་བྱུང་བའི་གི་རྒྱུ་མཚན་འདི་ཨིན་ཟེརཝ་ད་ལུ་ཏེ་འབྲུག་ལས་ཏེ་འགྱོ་བའི་གི་སྐབས་ཏེ་ནདཔ་འབག་མི་ཡང་ཏེ་དམག་མི་250་ཏེ་མི་འདི་ཚུ་གིས་ཏེ་ལམ་ཁར་ལྷོད་པའི་གི་སྐབས་ལས་ཏེ་བཅའ་རྡོ་འཐབ་སྟེ་སྦེ་ནདཔ་མ་ཚད་ཏེ་གོ་མཚོན་ཚུ་ཡང་བཀོ་བཞག་ཡོད་ལུགས་ཚུ་བྲིས་ནུག། སྔོན་རབས་ནང་ལུ་ཨིན་པ་ཅིན་ཏེ་དམག་དཔོན་ཤེལ་པའི་ལག་དུམ་བསད་དགོ་པའི་གི་སྐོར་ལས་མགོན་པོ་བྱང་སྡེ་དང་ལས་མགོན་བྱ་རོག་གདོང་གིས་ཏེ་གསོལ་ཁ་དཀྱིལ་འཁོར་བཀལ་ཐོག་ལས་ཏེ་མེ་མདའ་གི་མིང་ཡང་ཏེ་གཞོན་པའི་བློ་ཐུབ་ཟེར་མི་འདི་བཏགས་ཏེ་སྦེ་ཏེ་དམག་དཔོན་གུ་ཕོག་པའི་གི་དོན་དག་ཏེ་འཇིགས་མེད་རྣམ་རྒྱལ་ཏེ་ཀྲོང་གསར་ལས་བྱོན་པའི་སྒང་ར་བྱ་ཨོ་ལ་ཅིག་ཏེ་ཁོ་དང་འབྲལ་མེད་འོང་ལུགས་བཀོད་འདུག་པའི་ཁར་ལུ་མེ་མདའ་གཞོན་པའི་བློ་ཐུབ་བཏང་ཚར་བའི་ཤུལ་བདའ་སྟེ་མེ་མདའ་གཅིག་ཤུལ་གཉིས་རྐྱབ་སྟེ་བཏང་ནི་འདི་གིས་དམག་དཔོན་སྦོམ་བཞི་ལྔ་དེ་ཅིག་ཏེ་ཐེངས་གཅིག་ནང་ལུ་ཏེ་བསད་ཚུགས་མི་འདི་ཨིན་པས་ཟེར་བཀོད་ནུག། ལགས་ལགས། ད་ལྟོ་གི་སྙན་ཆ་འདི་དང་གཅིག་ཁར་ལུ་ཏེ་རྒྱལ་རབས་ཀྱི་ལས་རིམ་འདི་ཡང་ཏེ་དེམ་ཅིག་སྦེ་ཕུལ་ཚརཝ་ཨིན་ཟེར་ཞུ་ནི་ཨིན་ལགས། ཏེ་ད་རེས་རྒྱལ་རབས་ཀྱི་ལས་རིམ་ནང་ལུ་འབད་བ་ཅིན་ཏེ་ཀྲོང་གསར་དཔོན་སློབ་འཇིགས་མེད་རྣམ་རྒྱལ་གྱི་མཛད་རྣམ་ལེའུ། མཛད་རྣམ་ལེའུ་ཏེ་14པ་འདི་ཏེ་དེམ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི་ཨིན་ལགས། ཏེ་ད་རེས་ཀྱི་ཏེ་ལེའུ་ནང་ལས་འབད་བ་ཅིན་ཏེ་ང་བཅས་ཀྱིས་ཧ་ག་ཅི་གོ་བས་ཟེར་བ་ཅིན་ལགས། ང་བཅས་ར་འབྲུག་རྒྱལ་ཁབ་འདི་ཏེ་ད་ལྟོ་དེ་སྦེ་གནས་ཚུགས་མི་འདི་ཏེ་ང་བཅས་ར་སྔོན་གོང་གི་ཕམ་འདི་ཚུ་གི་ཏེ་མཛད་ཤུལ་དང་ཏེ་མཛད་བྱ་ཁོ་ན་ལས་བརྟེན་ཏེ་གིས་སྦེ་ཨིན་མས་ཟེར་ཏེ་དེམ་ཅིག་ཧ་གོ་ཚུགས་པས་ཟེར་ཞུ་ནི་ཨིན་ལགས། དེ་ག་ཅི་སྦེ་ཟེར་བ་ཅིན་ཏེ་ང་བཅས་ར་འབྲུག་རྒྱལ་ཁབ་འདི་ཏེ་ག་ཆུང་ཀུ་ཅིག་ལས་བརྒལ་མེད་དེ་གིས་སྦེ་འབད་ཟེར་ཞུ་རུང་ཡང་ཏེ་རྒྱལ་ཁབ་སྟོབས་ཅན་དང་ཏེ་ཤུགས་ཅན་དེ་སྒང་ལུ་འབད་བ་ཅིན་ཏེ་བྲི་ཊིཤ་གི་རྒྱལ་ཁབ་འདི་གནམ་མེད་ས་མེད་ཤུགས་ཡོདཔ་སྦེ་བརྩིཝ་ཨིན་པས་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ལུ་ཏེ་དེ་བཟུམ་མའི་གི་རྒྱལ་ཁབ་དང་གཅིག་ཁར་ལུ་ཡང་ཏེ་དེ་སྦེ་དོ་འགྲན་འབད་འབདཝ་ད་ལུ་ཏེ་ང་བཅས་རའི་རྒྱལ་ཁབ་ནང་ལུ་ཡོད་པའི་གི་འགོ་ཁྲིདཔ་འདི་ཚུ་གི་ཏེ་སྙིང་སྟོབས་དང་ཏེ་དཔའ་རྩལ་ལུ་བལྟ་སྟེ་གིས་སྦེ་ཆ་བཞག་དགོཔ་དང་ཏེ་ངལ་རངས་དགོཔ་ཅིག་ཨིན་མས་ཟེར་ཞུ་ནི་ཨིན་ལགས། ད་འདི་དང་གཅིག་ཁར་ལུ་ལས་རིམ་ཉན་གསན་མི་འདི་ཚུ་ད་འདི་དང་གཅིག་ཁར་ལུ་ཏེ་ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལུ་ཏེ་ད་ལྟོ་འབད་བ་ཅིན་ཉིནམ་ཆུ་ཚོད་གཉིས་དང་ཏེ་སྐར་མ་15་ཡར་སོ་ནུག་ཟེར་ཞུ་ནི་ཨིན་ལགས། ད་འདི་དང་གཅིག་ཁར་ལུ་ཏེ་རྩ་ཁྲིམས་ཆེན་མོ་གི་ཏེ་ལས་རིམ་ཕུལ་ནི་གི་དུས་ཚོད་ཨིན་པས་ཟེར་ཞུ་ནི། ཏེ་ད་རེས་ཀྱི་ནང་ལུ་འབད་བ་ཅིན་ཏེ་རྩ་ཚན་14པ་ཏེ་དངུལ་རྩིས་དང་ཏེ་ཚོང་སྒྱུར་དེ་ལས་ཚོང་འབྲེལ་གྱི་སྐོར་ལས་ཨིན་པས་ཟེར་ཞུ་ནི་ཨིན་ལགས། ཏེ་འདི་གི་སྐོར་ལས་ཉན་གསན་གནང་ཟེར་ཞུ་ནི་ཨིན། རྩ་ཚན་14པ། དངུལ་རྩིས་དང་ཚོང་སྒྱུར་ཚོང་འབྲེལ། དང་པ། ཁྲལ་འབབ་དང་གླ་ཡོན་བསྡུ་ལེན་གྱི་ཆ་ཤས་གཞན་ཚུ་བཀལ་བ་ཡང་ན་སོར་འཇོག་ཚུ་ཁྲིམས་ཐོག་མ་གཏོགས་འབད་ནི་མེད། གཉིས་པ། ཁྲིམས་ཐོག་ཆད་མི་དགོས་འདུན་ཚུ་ལུ་བགོ་སྐལ་མ་བཟོ་བའི་བཅོལ་དངུལ་ཆ་མཉམ་གསོག་འཇོག་འབད་སའི་ཕྱོགས་བསྡུས་མ་དངུལ་ཅིག་བཟོ་སྟེ་རྒྱལ་ཁམས་ཀྱི་མཛོད་དྲུང་འདི་ནང་ལས་གཏང་དགོ། གསུམ་པ། བཅོལ་དངུལ་འདི་ཁྲིམས་དང་འཁྲིལ་བའི་ཅ་དགོ་བཟོ་སྟེ་མ་གཏོགས་ཕྱོགས་བསྡུས་མ་དངུལ་ལས་བཏོན་ནི་མེད། བཞི་པ། གཞུང་གི་སྤྱི་དོན་ལུ་སྐྱིན་འགྲུལ་འཚོལ་ནི་ཡང་ན་གནང་སྦྱིན་བཟོ་བ་བུ་ལོན་གྱི་གཉའ་དཔང་འཛུགས་ནི་ཚུ་ཁྲིམས་དང་འཁྲིལ་ཏེ་འབད་ཆོག། ལྔ་པ། གཞུང་གི་དངུལ་གྱི་ལམ་ལུགས་དང་དམངས་དངུལ་གྱི་འཛིན་སྐྱོང་ཚུལ་མཐུན་འཐབ་དགོ། གཞུང་འདི་གིས་སྤྱི་དཔོན་སྤྲོད་ནི་ལས་བརྟེན་མ་འོངས་པའི་མི་རབས་ཚུ་ལུ་འོས་མེད་ཀྱི་སྡུག་སྦྱོང་བཀལ་ནི་མེདཔ་ངེས་གཏན་བཟོ་དགོ། དྲུག་པ། གཞུང་གི་བཅའ་སྡོད་བཟོ་སྐྲུན་ཚུ་རྒྱལ་ཁབ་ནང་འཁོད་ཀྱི་ཐོན་ཁུངས་ལས་འགབ་ཚུགསཔ་ངེས་གཏན་བཟོ་དགོ། བདུན་པ། ཕྱི་དངུལ་ ཟུར་གསོག་ཉུང་ཤོས་ར་ལོ་ངོ་གཅིག་ལས་མ་ཉུང་བའི་ཉེར་མཁོའི་ནང་འདྲེན་གྱི་རིན་གོང་བདག་འཛིན་ཚུགས་པའི་རྒྱུན་སྐྱོང་ངེས་པར་འཐབ་དགོ། བརྒྱད་པ། འདས་པའི་རྩིས་ལོའི་དངུལ་རྩིས་དང་བཅས་པའི་ལོ་བསྟར་གྱི་འཆར་དངུལ་སྙན་ཞུ་ཅིག་དངུལ་རྩིས་བློན་པོ་གིས་རྒྱལ་ཡོངས་ཚོགས་འདུའི་ནང་གསལ་བཤད་ཕུལ་དགོ། དགུ་པ། རྩིས་ལོ་འགོ་མ་བཙུགས་པའི་ཧེ་མ་རྒྱལ་ཡོངས་ཚོགས་འདུ་གིས་འཆར་དངུལ་གྱི་གནང་བ་མ་གྲུབ་པའི་སྐབས་འཆར་དངུལ་གསར་པའི་གནང་བ་མ་གྲོལ་ཚུན་རྒྱུན་སྐྱོང་གི་བཟོ་སྐྲུན་ཚུ་ཧེ་མའི་འཆར་དངུལ་ལྟར་དུ་འགྱོ་འཇུག་འཐབ་དགོཔ་ཨིན། འོང་འབབ་ཚུ་བསྡུ་ལེན་འབད་ནི་དང་བགོ་བཀྲམ་བཏང་ནི་ཚུ་ཧེ་མའི་ལོ་མཇུག་ཚུན་ཁྱབ་དབང་ཡོད་པའི་ཁྲིམས་དང་འཁྲིལ་དགོ། ཨིན་རུང་འཆར་དངུལ་གསར་པའི་ཆ་ཤས་ཅིག་ཡང་ན་དེ་ལས་ལྷག་པའི་ཆ་ཤས་ཚུ་གནང་བ་གྲུབ་སྟེ་ཡོད་ཚེ་དེ་ཚུ་དངུལ་སྒྱུར་འཐབ་ནི་འགོ་བཙུགས་དགོ། བཅུ་པ། འཆར་དངུལ་ནང་མ་ཚུད་པ་ཡང་ན་འཆར་དངུལ་བཅའ་སྒོ་ལས་ལྷག་པའི་བཟོ་སྐྲུན་གང་རུང་ཅིག་དང་འཆར་དངུལ་གྱི་ཆ་ཤས་ཅིག་ལས་གཞན་ལུ་མ་དངུལ་སྤོ་སོར་འབད་ནི་དེ་ཡང་ཁྲིམས་དང་འཁྲིལ་དགོ། 11པ། གལ་སྲིད་ཟད་གྲོན་གྱི་གནས་ལུགས་ལུ་དགོས་མཁོ་གང་ཞིག་ཐོན་ཚེ་རྩིས་ལོ་གཅིག་ལས་ལྷག་པའི་དོན་ལུ་མ་དངུལ་གྱི་བཅའ་སྒོ་ཚུ་ཁྲིམས་དང་འཁྲིལ་ཏེ་བཟོ་ཆོག། དེ་ལུགས་ཀྱི་གྲས་གནས་སྐབས་ལོ་ལྟར་རིམ་པའི་ཤུལ་མའི་འཆར་དངུལ་དེ་ནང་ལོ་ངོ་དེའི་དོན་ལུ་བགོ་སྐལ་བཟོ་བའི་མ་དངུལ་ཚུ་ཡང་ཚུད་དགོ། 12པ། སྤྱི་ཚོགས་ཀྱི་རྒུད་གསོའི་མ་དངུལ་ཅིག་གཞི་བཙུགས་འབད་དགོཔ་ད་མ་དངུལ་དེ་འཕྲལ་མཁོ་དང་ཉེན་མེད་ཀྱི་སྐྱོ་བའི་རྒུད་སྐྱོབ་དོན་ལུ་སྤྱོད་ནིའི་ཁེ་དབང་འབྲུག་རྒྱལ་པོ་མཆོག་ལུ་ཡོད། 13པ། རྒྱལ་ཁམས་ཀྱི་རྩ་ཁྲིམས་ཅན་གྱི་འདུ་ཚོགས་སོ་སོའི་རང་དབང་བདག་སྐྱོང་གི་དོན་ལུ་བདག་གཉེར་གྱི་མ་དངུལ་བྱིན་དགོ། 14པ། རྩ་ཁྲིམས་ཆེན་མོ་ཡང་ན་ཁྲིམས་གཞན་གང་ཞིག་གི་དགོངས་དོན་ཚུ་གི་ནང་གསེས་བཀོད་དེ་ཡོད་ན་མ་གཏོགས་རྫོང་ཁག་ཆ་མཉམ་གྱི་བར་ན་དངོས་ཟོག་དང་ཞབས་ཏོག་ཚུ་ཐོགས་ཆགས་མེད་པར་འགྲུལ་སྐྱོད་འབད་དགོ། 15པ། ཕྱིའི་རྒྱལ་ཁབ་ཚུ་དང་གཅིག་ཁར་ཚོང་སྒྱུར་དང་ཚོང་འབྲེལ་དེ་ཁྲིམས་ཐོག་མཚམས་འཛིན་འབད་དགོ། 16པ། སྤྱི་ཚོགས་ཀྱི་རྒྱལ་ཡོངས་བདེ་སྲུང་གི་ཉེན་སྲུང་དོན་ལུ་མ་གཏོགས་ཚོང་འབྲེལ་རྐྱང་འཛིན་འཐབ་ཆོག་པའི་ཁྲིམས་བརྩམ་ནི་མེད། ལགས་སོ་ལགས། ལས་རིམ་སྙན་གསན་མི་ཚུ་གིས་ཏེ་ད་ལྟོ་འབད་བ་ཅིན་རྩ་ཁྲིམས་ཀྱི་ལས་རིམ་འདི་ཡང་ཏེ་དེམ་ཅིག་སྦེ་སྙན་གསན་ཚར་ཡི་ཟེར་ཞུ་ནི། ཏེ་ད་རེས་ཀྱི་ནང་ལུ་འབད་བ་ཅིན་རྩ་ཚན་14པ་དངུལ་རྩིས་དང་ཚོང་སྒྱུར་དེ་ལས་ཚོང་འབྲེལ་གྱི་ཏེ་སྐོར་ལས་དེམ་ཅིག་སྦེ་སྙན་གསན་ཚར་ཡི་ཟེར་ཞུ་ནི་ཨིན་ལགས། དེ་དང་གཅིག་ཁར་ལུ་ལས་རིམ་སྙན་གསན་མི་འདི་ཚུ་ཐུགས་སྤྲོ་བ་འབྱུང་ནི་གི་དོན་ལུ་ཏེ་ཐུགས་སྤྲོ་བའི་གླུ་གཞས་ཅིག་ཕུལ་གེ་ཟེར་ཞུ་ནི་ཨིན་ལགས། ཏེ་ད་ལྟོ་ཕུལ་མི་གི་ཏེ་གླུ་གཞས་འདི་ཡང་ཏེ་ཐིམ་ཕུག་ལས་ཀུན་ལེགས་འབྲུག་པ་གིས་སྦེ་གདམ་འཐུ་གནང་མི་ཨིན་མས་ཟེར་ཞུ་ནི། ཏེ་ཞབས་ཁྲ་གི་ཏེ་མིང་འདི་འབད་བ་ཅིན་མངའ་བདག་རྒྱལ་པོ་ཟེར་མི་འདི་ཨིན་མས་ཟེར་ཞུ་ནི། ཏེ་ཐུགས་སྤྲོ་བའི་གི་སྒོ་ལས་སྙན་གསན་གནང་ཟེར་ཞུ་ནི། མངའ་བདག་རྒྱལ་པོ་འབྲུག་གི་རྒྱལ་མཆོག་ཨིན། མི་སེར་ཡོངས་ཀྱི་མཛེས་པའི་མེ་ཏོག་ཨིན། མེ་ཏོག་བཟུམ་སྦེ་ཁ་དོག་མཛེས་པར་ཤོག། མེ་ཏོག་བཟུམ་སྦེ་ཁ་དོག་མཛེས་པར་ཤོག། མངའ་བདག་རྒྱལ་པོ་སྐུ་ཚེ་རིང་བར་ཤོག། མངའ་བདག་རྒྱལ་པོ་སྐུ་ཚེ་རིང་བར་ཤོག། མངའ་བདག་རྒྱལ་པོ་འབྲུག་གི་ཕ་མ་ཨིན། མི་སེར་ཡོངས་ཀྱི་དད་པ་དམ་ཚིག་ཨིན། མངའ་བདག་རྒྱལ་པོའི་ ལགས་ལགས། ད་ལྟོ་འབད་བ་ཅིན་བསོད་ནམས་ཡེ་ཤེས་ཀྱིས་སྦེ་འཐེན་ཏེ་ཡོད་མི་གི་ཏེ་གླུ་གཞས་མངའ་བདག་རྒྱལ་པོ་ཟེར་མི་འདི་རྒྱུད་སྟོད་ཀྱི་གླུ་གཞས་འདི་ཡང་ཏེ་དེམ་ཅིག་སྦེ་སྙན་གསན་ཚར་ཡི་ཟེར་ཞུ་ནི་ཨིན་ལགས། ས་གནས་ཁ་ལས་ཕར་ལས་རིམ་སྙན་གསན་མི་དང་ཏེ་ལྷག་པར་དུ་ཏེ་ད་རེས་ཞབས་གྲྭ་གདམ་ཁ་གནང་མི་ད་ཨོ་རྒྱན་ལས་འབྲུག་པ་ཁོ་ར་ཏེ་ཐུགས་སྤྲོ་བའི་གི་སྒོ་ལས་སྙན་གསན་ཏེ་བཞུགས་བཞུགསཔ་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི། ད་འདི་དང་གཅིག་ཁར་ལུ་ཏེ་དོ་རུང་ཡང་ད་ཉི་མ་ཆུ་ཚོད་2་དང་སྐར་མ་30་གི་ཏེ་རིག་གསར་འཐེན་ནི་གི་ལས་རིམ་འདི་ཕུལ་རནམ་ལུ་དུས་ཡུན་དུམ་གྲ་ཅིག་ཡོད་པ་ལས་ཏེ་ལས་རིམ་སྙན་གསན་མི་འདི་ཚུ་ཐུགས་སྤྲོ་བ་འབྱུང་ནི་གི་དོན་ལུ་ཏེ་ཐུགས་སྤྲོ་བའི་གླུ་གཞས་ཅིག་ཕུལ་གེ་ཟེར་ཞུ་ནི་ཨིན་ལགས། ཏེ་ད་ལྟོ་གི་ནང་ལུ་འབད་བ་ཅིན་ཐག་རིང་ས་ཆུ་མེ་རག་ལུ་ཟེར་མི་འདི་ཏེ་སངས་རྒྱས་སྟག་ལྷ་གིས་སྦེ་འཐེན་ཏེ་ཡོད་མི་འདི་ཏེ་ཐུགས་སྤྲོ་བའི་གི་སྒོ་ལས་གསན་གནང་ཟེར་ཞུ་ནི། ལགས་ལགས། ཏེ་ཐིམ་ཕུག་ལས་དགའ་ས་ལ་མི་སེང་གེ་གིས་སྦེ་གདམ་འཐུ་འབད་དེ་གིས་སྦེ་ཡོད་མི་གི་གླུ་གཞས་ཐག་རིང་ས་མཐའ་མེ་རག་ལུ་ཟེར་མི་གི་གླུ་གཞས་དེ་ཡང་ཏེ་དེམ་ཅིག་སྦེ་སྙན་གསན་ཚར་ཡི་ཟེར་ཞུ་ནི། ས་གནས་ཁ་ལས་ཕར་ལས་རིམ་སྙན་གསན་མི་འདི་ཚུ་ཏེ་ཐུགས་སྤྲོ་བའི་གི་སྒོ་ལས་སྙན་གསན་ཏེ་ར་བཞུགས་བཞུགས་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལུ་ཏེ་ད་ལྟོ་འབད་བ་ཅིན་ཉི་མ་ཆུ་ཚོད་2་དང་ཏེ་སྐར་མ་30་ཀྲིག་ཀྲི་གཏོང་སྟེ་གིས་སྦེ་ཡོད་ཟེར་ཞུ་ནི། ཏེ་དུས་ཚོད་དེམ་ཅིག་ཁར་ལུ་ཏེ་ཨ་རྟག་ར་ཕུལ་སྲོལ་ཡོད་པའི་གི་ཏེ་རིག་གསར་འཐེན་ནི་གི་ཏེ་ལས་རིམ་འདི་ཏེ་དེམ་ཅིག་སྦེ་རནམ་ཨིན་མས་ཟེར་ཞུ་ནི་ཨིན་ལགས། དེ་ནང་ལུ་གྲལ་ཁར་གཏོགས་ནི་གི་དོན་ལུ་332351326862དང་326864། དེ་ལས་བཀྲ་ཤིས་འགྲུལ་འཕྲིན་ནང་ལུ་འབད་བ་ཅིན་77193-42དང་77193-43ནང་ལུ་ཏེ་འབྲེལ་བ་འཐབ་པ་ཅིན་ད་རེས་ཀྱི་རིག་གསར་འཐེན་ནི་གི་ཏེ་ལས་རིམ་ནང་ལུ་གྲལ་ཁར་གཏོགས་ཚུགས་ཟེར་ཞུ་ནི་ཨིན་ལགས། ད་ལྟོ་འབད་བ་ཅིན་ཏེ་བརྒྱུད་ལམ་ནང་ལུ་བརྒྱུད་འཕྲིན་ལྷོད་དེ་གིས་སྦེ་འདུག། འབྲེལ་བ་འཐབ་གེ་ཟེར་ཞུ་ནི། ལགས་སོ། ད་ལྟོ་ཏེ་བརྒྱུད་ལམ་གྱི་སྟབས་མ་བདེཝ་དུམ་གྲ་ཅིག་ཐོན་ཡི་ཟེར་ཞུ་ནི་ཨིན་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ལེགས་སོ། ག་གསུང་དོ་ལགས། བཀྲ་ཤིས་སྒང་པ་ས་མཚམས་ལས་ཀརྨ་ལྕམ་ཞུ་དོ་ལགས། ཀརྨ་ལེགས་ཤོམ་སྦེ་ར་ཞུ་ཡི་ག་ལགས། འབད་ཏོག་ཏོ་སྦེ་ཡོད་ལགས། ང་གིས་ནཱ་ལས་ཞུ་མི་འདི་ཡེ་ཤེས་ས་སྦེ་ར་གསན་ཚུགས་པས་ག་ལགས། ལེགས་སོ། ལེགས་ཤོམ་སྦེ་ར་གོ་ཡི་ལགས་ཀརྨ། ང་ཕར་ལས་གསུང་མི་ར་ཚར་ཚུ་མཚམས་ཅིག་སྦེ་གོ་ཡི་ལགས། ཨ་ནི་དེ་སྦེ་འདི་གིས་ཞུ་ཡི་ལགས། ལེགས་སོ། ལགས་སོ། ཏེ་བར་ན་ལུ་བརྒྱུད་ལམ་གྱི་ཏེ་སྟབས་མ་བདེཝ་རེ་ཡོདཔ་འོང་ནི་མས་ཟེར་ཞུ་དོ་ལགས། དེ་སྦེ་ཏེ་ང་གིས་ནཱ་ལས་མར་ཞུ་མི་འདི་ལེགས་ཤོམ་སྦེ་སྙན་གསན་མ་ཚུགས་པ་ཅིན། ད་ལྟོ་འབདན་གོ་ཡི་ལགས། ལེགས་སོ། ནཱ་གིས་གསུང་མི་འདི་ཧིང་སངས་ས་སྦེ་ར་ནཱ་སྦོ་ལོགས་ཁར་ཡོད་དོ་བཟུམ་སྦེ་ར་གོ་ཡི་ཟེར་ཞུ་དོ་ལགས། ལགས་སོ། དེ་དང་གཅིག་ཁར་ལུ་ཏེ་ཀརྨ་ཁྱོད་ར་གི་ཏེ་གླུ་གཞས་འདི་འགོ་བཙུགས་གནང་ཤིག་ལགས། ཏེ། ང་ར་གི་སྤུན་ཆ་བཟོ་མི་རྒྱང་བསྒྲགས་ཀྱི་ཐོག་ལས་སྤུན་ཆ་བཟོ་མི་དང་ཆ་རོགས་བཟོ་མི་འདི་ཚུ་ཉན་ནི་གི་དོན་ལུ་ཐུང་ཀུ་ཅིག་ཏེ་རོགས་བཟོ་རོགས་ཀྱིས་འཐེན་བཞག་མི་འདི་ཚུ་ཏེ་ང་གིས་མེདཔ་བཏང་དོ་ལགས། ཏེ་མེདཔ་བཏང་དོ་ཅིག་འབད་བ་ཅིན་རྒྱང་བསྒྲགས་སྙན་གསན་མི་ག་ར་གིས་ཐུགས་ཀྱིས་བཟོད་པ་བཞེས་གནང་ཟེར་ཞུ་ནི་དང་ལྷག་པར་དུ་ནཱ་ལས་སྦེ་འགོ་འདྲེན་འཐབ་མི་ཡང་ཐུགས་ཀྱིས་བཟོད་པ་བཞེས་དགོ་མས་ལགས། ལགས་སོ། ཁྱོད་ར་མི་ཏེ་འགོ་བཙུགས་གནང་ཤིག་ལགས་ཀརྨ། ནམ་མཁའ་སྟོང་པའི་ནང་ལས་མེ་ཏོག་ ཀརྨ་སྨིན་དྲུག་མི་ཤེས། རྒྱ་མཚོ་ཆེན་པོའི་སྦུག་ལས། ཀརྨ་སྨིན་དྲུག་མི་ཤེས། ཨེ་མོ། ས་གཞི་ཆེ་མི་ནང་ལས། མ་ཁུ་རེ་བ་མ་ཀུན། ས་གཞི་ཆེ་མི་ནང་ལས། མ་ཁུ་རེ་བ་མ་ཀུན། དུ་བའི་ཀེའུ་སི་ལུ་མ། ཨ་ནེམ་ཅིག་ཤ་རྒྱས་ལ་ལུས་པས། ཏེ་ང་ར་གི་སྐད་ཀྱི་ཨ་ཙི་འགྱོ་མི་ཐུབ་པས་ཟེར་ཞུ་དོ་ལ་ལུས་པས། ཏེ་རྒྱང་བསྒྲགས་ཉན་གསན་མི་ག་ར་གིས་ཐུགས་ཀྱིས་བཞེས་གནང་ནི་གི་རེ་བ་ཡོད་ལ་ལུས་པས། གོ་སྐབས་གནང་མི་འདིར་བཀའ་དྲིན་ཆེ་ལགས། ལགས་སོ། བཅའ་མར་གཏོགས་མི་འདི་ལུ་བཀའ་དྲིན་ཆེ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་སོང་དོ་ལགས། ཨ་ནཱ་ལས་རྡོ་རྗེ་ཞུ་དོ་ལགས། ནཱ་གིས་གསུང་མི་འདི་ལེགས་ཤོམ་སྦེ་མ་གོ་ཟེར་ཞུ་དོ་ལགས། སྤུ་ན་ལས་རྡོ་རྗེ་ཞུ་དོ། སྤུ་ན་ལས་རྡོ་རྗེ་ལེགས་ཤོམ་སྦེ་ར་ཞུ་ཡི་ག་ལགས། ལེགས་ཤོམ་སྦེ་ཡོད་སྨ་རེ། ལགས་སོ། འདི་དང་གཅིག་ཁར་ལུ་ད་རྒྱང་བསྒྲགས་ཀྱི་ལས་རིམ་འདི་ཚུ་སྙན་གསན་ཏེ་ར་ཞུ་ཞུ་འོང་། འདི་དང་གཅིག་ཁར་ལུ་ད་ཁྱོད་ར་གི་ཁ་ཐུག་ལས་ཏེ་གླུ་གཞས་ཅིག་ཕུལ་ནི་སྦེ་ཞུ་ཞུ་འོང་། གོ་སྐབས་ཕུལ་དོ་ལགས། ཨིན། ད་ཅི་འཕྲོ་མཐུད་དེ་ཕུལ་དགོ་པས་ལགས། ཨིན། ཧིང་ཁ་ཁྱོད་ནི་ཟེར་སླབ་མི་འདི་སྐུ་སྟོད་བསོད་ནམས་མེན་ལོ། སྐུ་སྟོད་བསོད་ནམས་ཨིན་ཟེར་བ་ཅིན་ཧིང་ཁ་ད་ཁྱོད་ཟེར་སླབ་ཅི་ལགས། ཨིན། གསུངས་ཤིག་ལགས། ནཱ། ལགས་སོ། ཨའུ་རྡོ་རྗེ་ད་ཁྱོད་ར་གི་ཁ་ཐུག་ལས་ཏེ་གླུ་གཞས་འཐེན་ནི་ཨིན་པ་ཅིན་འགོ་བཙུགས་གནང་ཟེར་ཞུ་དོ་ལགས། ལགས་སོ་ལགས་སོ། ཡ་ནམ་མཁའ་ལུ་ལྟཝ་ད་ལུ་སྐར་མ་འཇའ་ཤར་དོ་ཤར་རྐྱབ་མས་སྨོ། ཡ་ནམ་མཁའ་ལུ་ལྟཝ་ད་ལུ་སྐར་མ་འཇའ་ཤར་དོ་ཤར་དོ་མས་སྨོ། སྐར་མ་འཇའ་ཤར་དོ་ཤར་བོ་ལས་སྐར་མ་ཁྱོད་ར་འཇའ་ཡི་སྨོ་ཡི། མ་ཡི་བཟའ་ལུ་ལྟཝ་ད་ལུ་མེ་ཏོག་པདྨ་ལའི་ཤར་དོ་མས་སྨོ། མེ་ཏོག་པདྨ་ལའི་ཤར་དོ་མས་སྨོ། ཡ་ནམ་མཁའ་ལུ་ལྟཝ་ད་ལུ་སྐར་མ་འཇའ་ཤར་དོ་ཤར་དོ་མས་སྨོ། ཡ་ནམ་མཁའ་ལུ་ལྟཝ་ད་ལུ་སྐར་མ་འཇའ་ཤར་དོ་ཤར་ལས་ཤར་དོ། སྐར་མ་མེ་ཏོག་སྦུག་ལས་ཧེ། སྐར་མ་ཁྱོད་ར་འཇའ་ཡི་སྨོ། སྐར་མ་ཁྱོད་ར་འཇའ་ཡི་སྨོ། ལགས་སོ་ལགས། ལགས་སོ། བཀའ་དྲིན་ཆེ་ཟེར་ཞུ་དོ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས་སྦེ། ག་གསུངས་དོ་ལགས། ཀྲོང་གསར་ལས་ཨོ་རྒྱན་རྡོ་རྗེ་ཞུ་དོ་མས་ལགས་སྦེ་ལགས། ཀྲོང་གསར་ལས་ཨོ་རྒྱན་ལེགས་ཤོམ་སྦེ་ར་ཞུ་ཡི་ག་ལགས། ཡོད་ལགས་ལགས་སྦེ། ལེགས་ཤོམ་སྦེ་ར་ཡོད་ཟེར་ཞུ་དོ་ལགས་སྦེ། ལགས་སོ། འདི་དང་གཅིག་ཁར་ལུ་ཏེ་ཁྱོད་ར་གི་གླུ་གཞས་འདི་འགོ་བཙུགས་གནང་ཤིག་ལགས། ལགས་སོ་ལགས་སྦེ། གི་གོ་སྐབས་གནང་མི་འདི་ལུ་ཡང་ད་ཧིང་ནང་པའི་གི་ལགས་སྦེ་བཀའ་དྲིན་ཆེ་ཟེར་ཞུ་དོ་ལགས་སྦེ་ལགས། འགོ་བཙུགས་གེ་སྨོ་ལགས་སྦེ། འགོ་བཙུགས་གནང་ཤིག་ལགས། ལགས་སོ་ལགས། དུས་ཕུགས་གཅིག་གི་ཤེས་དགོ་ཡང་། ཆོས་ཀྱི་བདེན་ཚིག་ཞིམ་མི་ཞིམ། སེམས་དགའ་བའི་མི་གི་ལག་པ་ལས། ཟས་ག་ཅི་ཟ་རུང་བྲོ་ཆེ་བས། ཚེ་ལན་ཐེངས་གཅིག་གི་ངན་འགྲོ་སྦེ། ཀཝ་གདོང་སྐོར་རྐྱབ་པའི་རེ་བ་ཨིན། ཙན་དན་ཅན་གྱི་ཆུ་དཀར་རྒྱལ་པོ། ནམ་མཁའི་རྒྱན་ཆ་ཁྱོད་ཀྱི་ཞལ་རས་མེད་ན། ད་ཁྲ་ཆེ་ར་ཆེ་བས། ཧེ། ཨམ་ཆི་ཟེར་གི་ལེ་བའི་ཇོ་བོ་དེ་བི་ལ་ལགས་སོ། ལེགས་ཤོམ་སྦེ་ར་ཕུལ་གནང་སྟེ་བཀའ་དྲིན་ཆེ་ཟེར་ཞུ་དོ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ལེགས་པས། ག་གསུང་དོ་ལགས། ཡང་བསྐྱར་དུ་ཀརྨ་བཟངམོ་གིས་ར་ཞུ་དོ་ལགས། ཀརྨ་ཡང་བསྐྱར་དུ་བཅའ་མར་གཏོགས་མི་དེ་ལུ་བཀའ་དྲིན་ཆེ། དེ་དང་གཅིག་ཁར་ལུ་ཏེ་ཁྱོད་ར་གི་གླུ་གཞས་དེ་འགོ་བཙུགས་གནང་ཤིག་ལགས། ཐུགས་རྗེ་ཆེ་ཟེར་གེ་ལགས། ལེགས་པས་ལགས། སྙིང་དགའ་ས་ལ་མི་སེང་གེ། ག་ལེ། སྙིང་ལྕགས་བུ་མོ་ག་ལེ། ཁྱོད་ངེ་གི་སེང་གེ་ཨིན་པ་ཅིན། བུ་ང་དང་ཁྱད་པར་འོང་ན་མེད། ཨ་ནི་ཅིག་ཤ་གེ་ལགས། སྐྱེམ་གྱི་ར་མ་པ་ལས་ར་འགྱོ་མི་བཏུབ་པས། དེ་ཆ་ར་འགྱོ་མི་ག་ར་དགོངསམ་མ་ཁྲེལ་ཟེར་ཞུ་དགོ་པས་ལགས། དེ་ར་ལྷག་པར་དུ་ང་ར་ཅིག་ཞུ་བཏུབ་གནང་མི་ཆ་ར་བསོད་ནམས་ལུ་ཤུལ་ལས་ར་བཀའ་དྲིན་ཆེ་ཟེར་དེ་སྦེ་ཞུ་དགོ་པས་ལགས། དེ་སྐྱེམ་གྱི་མ་པ་ལས་ར་མི་བཏུབ་པས་ལགས། ནངས་པ་ལས་དེ་ཆ་ཞུ་གེ། ནངས་པ་ལས་ད་སྐྱེམ་ལེགས་ཤོམ་སྦེ་དྲག་འབདཝ་ད་ལུ་དེ་བཅའ་མར་གཏོགས་གནང་ཟེར་ཞུ་དོ་ལགས། ཡང་བསྐྱར་བཅའ་མར་གཏོགས་མི་དེ་ལུ་བཀའ་དྲིན་ཆེ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་གསུང་དོ་ལགས། ང་ནཱ་བཀྲ་ཤིས་གཡང་རྩེ་སྟོང་ཤང་ལས་རྡོ་རྗེ་ལྷ་མོ་ཞུ་དོ་ཨའུ། རྡོ་རྗེ་ལྷ་མོ་ལེགས་ཤོམ་སྦེ་ར་ཞུ་ཡི་ག་ལགས། ལེགས་ཤོམ་སྦེ་ར་ཡོད་ལགས། ནཱ་ཨའུ་ཡང་ལེགས་ཤོམ་སྦེ་ར་ཞུ་ཡི་ག་ལགས། ལེགས་ཤོམ་སྦེ་ར་ཡོད་ཟེར་ཞུ་དོ་ལགས། དེ་དང་གཅིག་ཁར་ལུ་ད་ཁྱོད་ར་གི་ཏེ་གླུ་གཞས་དེ་ཏེ་གླུ་གཞས་ཅིག་ཕུལ་ནི་སྦེ་ཞུ་ཞུ་གོ་སྐབས་ཕུལ་དོ་ལགས། ལགས་ལགས། ཐུང་ཀུ་ཅིག་ཕུལ་གེ་ལགས། ར་གི་པ་ཤོང་དེ་མེ་ན་ན་ལོ་ལ། མི་ལ་ཟེར་བའི་མེ་ཏོག་ཤ་དེ་དུ། མི་ལ་ཟེར་བའི་མེ་ཏོག་མེན་པའི་མོ་ལ། དམ་སེ་ཅན་གྱི་སེ་ཤེ་མེ་ཏོག་མེན། ལགས་ལགས། ལགས་སོ། བཀའ་དྲིན་ཆེ་ཟེར་ཞུ་དོ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་གསུང་དོ་ལགས། ཧ་ལས་རྡོ་རྗེ་ཞུ་དོ་ལགས། ཧ་ལས་རྡོ་རྗེ་ལེགས་ཤོམ་སྦེ་ར་ཞུ་ཡི་ག་ལགས། ལེགས་ཤོམ་སྦེ་ར་ཡོད་ལགས། ད་ནང་ཆོས་གཟུགས་བཟང་སྦེ་ར་ཞུ་ཡི་ག་ལགས། ལེགས་ཤོམ་སྦེ་ར་ཡོད་ཟེར་ཞུ་དོ་ལགས། དེ་དང་གཅིག་ཁར་ལུ་ཏེ་རྡོ་རྗེ་ཏེ་གླུ་གཞས་ཅིག་ཕུལ་ནི་སྦེ་ཞུ་ཞུ་ཏེ་གོ་སྐབས་ཕུལ་དོ་ལགས། ལགས། རྒྱུག་གེ་རྒྱུག་གེ་ཆ་རོགས་ཚུ། སེམས་ཅན་འདི་གི་འགྲོ་བའི་ས་ཆ་ལྟ་བ་ལུ། ཉམས་ཀྱི་རྒྱུག་གེ་མེན་ན། སྲིན་པོ་ཁྲོམ་ཁ་སོང་འདི་གི་མི་རེ་མ་ལུ་ཐོག་འདི་གི་འགྲོ་བའི་ཁ་འདི་འདྲ་མི་འདྲ། རང་གི་ལག་ཏུ་གི་རྒྱུག་གེ་རྒྱུག་གེ་ཆ་རོགས་ཚུ། སེམས་ཅན་འདི་གི་འགྲོ་བའི་ས་ཆ་ལྟ་བ་ལུ། ཉམས་ཀྱི་རྒྱུག་གེ་མེན་ན། ཕུ་ན་ཁ་ལུ་སོང་འདི་གི་ཕུ་ཆུ་མོ་ཆུ་གི་གི་ཨེ་མ་མེ་ཏོག་ཤ་འདི་གི་བླ་མ་གུ་རུ་བྱོན། ཨེ་མ་མེ་ཏོག་ཤ་འདི་གི་བླ་མ་གུ་རུ་བྱོན། རྒྱུག་གེ་རྒྱུག་གེ་ཆ་རོགས་ཚུ། སེམས་ཅན་འདི་གི་འགྲོ་བའི་ས་ཆ་ལྟ་བ་ལུ། ཉམས་ཀྱི་རྒྱུག་གེ་མེན་ན། བུ་མི་ཐང་ལུ་སོང་འདི་གི་སྐུ་རྗེ་ལྷ་དགའ་གི་འདི་གི་དམ་པའི་ཆོས་སྐུ་གཉིས་སྐུ་འདི་རང་གི་གྲུབ་ཐོབ་ཀྱི། རྒྱུག་གེ་རྒྱུག་གེ་ཆ་རོགས་ཚུ། སེམས་ཅན་འདི་གི་འགྲོ་བའི་ས་ཆ་ལྟ་བ་ལུ། ཉམས་ཀྱི་རྒྱུག་གེ་མེན་ན། བཀྲ་ཤིས་སྒང་ལུ་སོང་འདི་ འདི་གིས་རང་ཟླ་གཉིས་པའི་ཚེས་18། བུ་མི་སྐོར་ར་བསྐོར་འདི་གིས་གླིང་དཀར་སྟོད་རྒྱུད་དོ་གི། བུ་མི་སྐོར་ར་བསྐོར་འདི་གིས་གླིང་དཀར་སྟོད་རྒྱུད་དོ་གི། ལགས་སོ་བཀའ་དྲིན་ཆེ་ཟེར་ཞུ་དོ་ལགས། ཆ་རོགས་ཚུ་སེམས་མཐུན་འདི་གིས་འབྲུག་པའི་ས་ཆ་ལྟ་བ་ལུ་ཉམས་ཆེ་འགྱུར་གེ་མེན་ན། ཕན་ཚུན་ལེན་ལོ་སོང་འདི་གིས་སང་རི་མ་འགྲོ་ཐོག་འདི་གིས་ཅ་ལ་གདོང་ཁ་རྐྱབ་སྟེ་གི་རང་གི་ཉོ་དོ་གི། ཅ་ལ་གདོང་ཁ་རྐྱབ་སྟེ་གི་རང་གི་ཉོ་དོ་གི། ལགས་སོ་བཀའ་དྲིན་ཆེ་ཟེར་ཞུ་དོ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་སུ་དོ་ལགས། ང་འབད་བ་ཅིན་མོང་སྒར་གྱལ་མཁར་འགྱུར་མེད་ལས་འཕྲིན་ལས་རྡོ་རྗེ་ཞུ་དོ་ལགས། འཕྲིན་ལས་ལེགས་ཤོམ་སྦེ་ར་ཞུ་ཡི་ག་ལགས། ཡོད་ལགས་ལེགས་ཤོམ་སྦེ་ར་ལགས། ལགས་སོ་འདི་དང་གཅིག་ཁར་ལུ་ཏེ་གླུ་གཞས་ཅིག་ཕུལ་ནི་ནཱ་ཁྱོད་ལེགས་ཤོམ་སྦེ་ར་ཞུ་ནུག་སྨོ་ལགས། ལེགས་ཤོམ་སྦེ་ར་ཡོད་ཟེར་ཞུ་དོ་ལགས། འདི་དང་གཅིག་ཁར་ལུ་འཕྲིན་ལས་ཁྱོད་ར་གིས་ཏེ་ཞབས་ཁྲ་འདི་འགོ་བཙུགས་གནང་ཤིག་ལགས། རིག་གསར་གྱི་ལས་རིམ་ཨིན་སྨོ་ལགས། ད་རེས་རིག་གསར་ཐོན་ནི་གི་ལས་རིམ་ཨིན་ཟེར་ཞུ་དོ་ལགས། ལགས་སོ་ལགས། ཐུང་ཀུ་ཅིག་ཕུལ་གེ་ལགས། གཡུ་སྒྲོན་གཡུ་སྒྲོན་ངེའི་སེམས་ཁ་སྒྲོན། ངེའི་སེམས་ཀྱི་གཅེས་པའི་གཅེས་གཅེས་གཅེས། གཡུ་སྒྲོན་གཡུ་སྒྲོན་ངེའི་སེམས་ཁ་སྒྲོན། ངེའི་སེམས་ཀྱི་གཅེས་པའི་གཅེས་གཅེས་གཅེས། ཡ་གནམ་ལུ་ཡི་སེ་འཕུར་མ་སོང་། མ་ས་ལུ་ཡི་སེ་འཛུལ་མ་སོང་། ང་ལྟ་བའི་མི་ལས་ཡེ་མ་སོང་། ངེའི་གདོང་ཧི་བུ་ལས་དགའ་ནི་མེན། ཁྱོད་ལྟ་ཡི་ལྟ་ཡི་རང་། ང་རྩ་ལས་འབག་མ་ཆག། ང་ནོ་ཡི་ནོ་ཡི་རང་། ངེའི་སེམས་ཡང་འདོད་པ་མེད། བླ་མ་དཀོན་མཆོག་ཁྱོད་ར་མཁྱེན་ཟེར་རུང་། ཁྱོད་ལྟ་བུ་དོན་དག་མིན་འདུག་སྨོ། ཡ་ཐོ་བའི་ལ་མོ་རྒྱལ་འགྱོ་དོ། ལགས་སོ་ལགས། ཨ་ནི་ཅིག་བཞག་གེ་ལགས། ལགས་སོ་བཀའ་དྲིན་ཆེ་ཟེར་ཞུ་དོ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་སུ་དོ་ལགས། ལགས་སོ་ང་ཀི་ལི་འབྲུག་པ་ཞུ་དོ་ལགས་ལགས། ལགས་སོ་ཀི་ལི་ལེགས་ཤོམ་སྦེ་ར་ཞུ་ཡི་ག་ལགས། ཡོད་ལགས། ད་ལྟོ་ཕར་ལས་གསུངས་མི་མོ་ཚུ་ག་ཨིན་ན་སྨོ་ལགས་ད། རྒྱང་བསྒྲགས་ནང་ལས་ཕུན་ཚོགས་སྟོབས་རྒྱས་ཞུ་དོ་ལགས། ཨིན་ལགས་སོ། ཏེ་སྐུ་གཟུགས་བཟང་པོ་ཟེར་ཞུ་དོ། ད་ཅི་ཏེ་ཨ་ནི་ནང་ཆེན་སྤེན་པ་ཨིན་མས་པ། ད་ནཱ་གཉིས་གསུམ་གྱི་ཡོད་ཅིག་ད་ཡ་ཟེར་མནོ་སྟེ་དོ་རུང་ཁོ་ནི་ད་དུས་ཚོད་ཐང་སྦེ་བྱོན་སོང་འོང་། ད་ལྟོ་ག་ཨིན་ན་ཟེར་དུས་ད་ད་བི་ཏེ་བཀའ་དྲིན་ཆེ་ནོ་དུས་ཁ་ཙ་སྦེ་གསུང་གནང་མི་འདི་ལུ་ལགས། ལགས་སོ་འདི་དང་གཅིག་ཁར་ལུ་ཀི་ལི་ཁྱོད་ར་གི་ཁ་ཐུག་ལས་གླུ་གཞས་འདི་འགོ་བཙུགས་གནང་ཤིག་ལགས། ལགས་སོ། ད་ད་རེས་སྐབས་ཅིག་ཨ་ནི་ང་ར་ཨ་ཙི་ཅིག་དུ་བ་དེ་དུ་ནི་ཅ་མ་ཡ་ཏུ་མ་སུ་ནི་དེ་ཁྱིམ་ཉི་མ་སུ་སྦེ་ཡ་ཨ་ཙི་ཅིག་ལས་རིམ་སྦེ་འགྱོ་མི་བཏུབ་ལགས། ཧེ་མ་ད་ཨ་ཙི་ཅིག་ཐོན་ཡོད་པ་དེ་ཨིན། ད་ཅི་རུང་དེ་དང་ད་ཚེ་རིང་དུས་ཡར་སོང་པ་ཅིན་རོགས་ཧེ་མ་ཆེ་མི་བཞག་མི་འདི་ཚུ་དགོངསམ་ཁྲེལ་མ་ཆེ་ཟེར་ཞུ་ནི། ང་གིས་ཐུང་ཀུ་ཅིག་འདི་ལགས། ལགས་སོ་འགོ་བཙུགས་གནང་ཤིག་ལགས། ལགས་སོ་ལགས། ནམ་མཁའ་ཡི་ལུ་སྐར་མ་བརྒྱ་ཅིག་ཤར། རྒྱ་ཡི་བུ་ལས་སྐར་མ་མི་འགྲོ་ཤར། ཡང་སྐར་མ་ཤར་བའི་དུས་མིན་འདུག། ཡང་ང་ཡ་སྐྱེས་མ་གཏོགས་སེམས་པ་སྐྱོ། ས་གཞི་མི་ལས་མེ་ཏོག་བརྒྱ་ཅིག་ཤར། རྒྱ་ཡི་བུ་ལས་མེ་ཏོག་པདྨ་ཤར། ཡང་མེ་ཏོག་ཤར་བའི་དུས་མིན་འདུག། ཡང་ང་ཡ་སྐྱེས་མ་གཏོགས་སེམས་པ་སྐྱོ། ཡུལ་བཟའ་མི་ལོ་སྨན་ཆུ་བརྒྱ་ཅིག་འཛོམས། རྒྱ་ཡི་བུ་ལས་སྨན་ཆུ་བུ་མོ་འཛོམས། ཨ་ནེམ་ཅིག་སྦེ་བཞག་གེ་ལགས་སྦེ། ད་ཚེ་ཚེ་ཅིག་ཚེ་ཅིག་ཡར་སོང་ལགས། ལགས་སོ་བཀའ་དྲིན་ཆེ་ཟེར་ཞུ་དོ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས་ལགས་སྦེ། ག་སུ་དོ་ལགས། ང་མོང་སྒར་ལས་སངས་རྒྱས་ཞུ་དོ་ལགས། མོང་སྒར་ལས་སངས་རྒྱས་ལེགས་ཤོམ་སྦེ་ར་ཞུ་ཡི་ག་ལགས། ཡོད་ལགས། སྐབས་ཅིག་འདི་ལེགས་ཤོམ་སྦེ་ར་ནཱ་ལས་སྦེ་ཕུལ་ས་ཡང་ལེགས་ཤོམ་སྦེ་ར་ཞུ་ནི་སྨོ་ལགས། ལེགས་ཤོམ་སྦེ་ར་ཡོད་ཟེར་ཞུ་དོ་ལགས། ཏེ་ད་ཅི་ཁར་སངས་རྒྱས་ཆོས་ར་གི་ཁ་ཐུག་ལས་ཏེ་གླུ་གཞས་ཅིག་ཕུལ་ནི་སྦེ་ཞུ་ཞུ་གོ་སྐབས་ཕུལ་དོ་ལགས། ལགས་སོ་ལགས། ཞབས་བྲོ་འདི་མ་ཤེས་ལགས། གོ་སྐབས་ལན་ཅིག་ཐོབ་ཅི་ལགས། ཏེ་རེ་སོབ་འདྲ་ཅིག་འབད་བ་ཅིན་སྙན་གསན་གནང་མི་ཡོངས་ཏེ་ཐུགས་དགྱེས་བཞེས་གནང་ཟེར་ཞུ་དགོ་པས་ལགས། ལགས་སོ། དེ་ནི་འགོ་བཙུགས་གནང་ཤིག་ལགས་སངས་རྒྱས། ལགས་སོ་ལགས། ཀྱེ་ཡ་མེ་ལགས་ར་བཟུམ་སྦེ་སྤྲོ་བ་གི་ཐོག་ལས་ཐུང་ཀུ་ཅིག་བཏང་གེ་ལགས། གནམ་ཧིང་གི་འོག་ལུ་ས་འཇིག་རྟེན་སྟོང་པ་མེན། བུམ་སེམས་ཀྱི་གང་ཟག་ཆ་མེད་ན། ཧིང་ཚ་བའི་རྐྱེན་གོ་ལས་ངེ་གི་སེམས་ཡང་སྟོང་པ་མེན། ཨོ་ཨི་ཟོ་འདྲ་མོ་དགའ་བའི་ལོ་རྒྱུས་གཞན་གྱི་གོ་བ་ཅིན། ཨི་འདི་ཡན་ཆ་བུ་ཆེ་ཨིན་པའི་ཤེས་པ་ཅིན། དེ་ལས་རྒྱུན་ཐེ་རེ་བ་རི་ངེ་སེམས་སྟོང་པ་ལས་ནི་མེན། དེ་ལས་རྒྱུན་ཨི་ཟོ་འདྲ་མོ་སྟོང་པ་ལས་ནི་ཉེན་ཁ་འདུག། ཨ་ཅི་མ་ཚུ་བསྟེན་ཏེ་མི་ཁ་ཚ་ཚུ་བསྟེན་ཏེ་ཁྱེད་ར་ངེའི་ཕ་མ་ལས་ནི། ཁྱོད་ལུ་དགའ་བའི་གསང་གཏམ་སྦ་ས་མེད་པ་སླབ་ནི་ང་གིས་ཁྱོད་ལུ། ཐེ་རི་བ་རི་ཡ། ཐེ་རི་བ་རི་ལ་རི་ན་མོ། སེམས་ཁ་ཁ་སེམས་ཆ་མེད་ཐེ་ཐེ་ཡ་ཡ་ཟོ་མེད་བུ་ཆེ་བཟུམ་སྟོང་ད་ལུ། ཆུ་བའི་ཡ་ལས་ལྷག་པའི་དགའ་བའི་སེམས་ཀྱི་རི་མོ་དེ་ནམ་ཡང་ཡལ་མི་མྱོང་། ལགས་སོ་ལགས། ཅིག་ཟེར་གེ་ལགས་ལུ་སྦེ། ལགས་སོ། ག་ནི་བ་ཧན་ཏོག་ཏོ་སྦེ་འཐེན་གནང་སྟེ་བཀའ་དྲིན་ཆེ་ཟེར་ཞུ་དོ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས་སྦེ་ཡང་བསྐྱར་ཏེ་ར་ཨོ་རྒྱན་རྡོ་རྗེ་ཞུ་དོ་ལགས། ལགས་སོ། ཨོ་རྒྱན་དེ་ནི་འགོ་བཙུགས་གནང་ཤིག་ལགས། ལགས་སོ་ལགས། ཆུ་བོ་ཆུ་མོ་ཆུ་བོ་དང་ཆུ་བོ་གསུམ། ཨེ་ཐེན་ས་གང་གུ་མ་ཆེ་རུ། ཨེ་ཐེན་ས་གང་གུ་མ་ཆེ་རུ། ངེ་ངེ་མེ་མེ་ལམ་རྒྱ་ཆེཝ་ལས། ཨེ་བཟུམ་ས་བ་འདི་བཟོ་རྒྱུ་མེད། ཨེ་བཟུམ་ས་བ་འདི་བཟོ་རྒྱུ་མེད། འདི་ད་རིས་རྨི་ལམ་ཡོདཔ་ལས་སྨོ། འདི་ད་རིས་ཅིག་ཁར་སྡོམ་ཕེ་གེ། འདི་ད་རིས་ཅིག་ཁར་སྡོམ་ཕེ་གེ། ལགས་སོ་ལགས་སྦེ་ལེགས་ཤོམ་ཅིག་སྦེ་འགྱོ་མ་བཏུབ་ཟེར་ཞུ་དོ་ལགས། འཛོལ་བ་དང་ནོར་བ་རེ་ཐོན་པ་ཅིན་དགོངསམ་མ་ཁྲེལ་ཟེར་སྨོ་ལགས། ག་ར་སྙན་གསན་མི་ག་ར་ལུ་ཞུ་དོ་ལགས། ལགས་སོ། ཐུགས་སྤྲོ་གི་དོན་ལུ་ཨིན་པས། ཁྱེད་ར་མི་ཟེར་ཞུ་དོ། བཅའ་མར་གཏོགས་མི་འདི་ལུ་བཀའ་དྲིན་ཆེ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་གསུང་དོ་ལགས། ནཱ་ཧ་ལས་དཀོན་མཆོག་ཞུ་དོ་ལགས། ཧ་ལས་དཀོན་མཆོག་ལེགས་ཤོམ་སྦེ་ར་ཞུ་ཡི་ག་ལགས། ཡོད་ལགས། ནཱ་ལས་སྦེ་ག་དེ་སྦེ་ཞུ་ཡི་ལགས། ལེགས་ཤོམ་སྦེ་ར་ཡོད་ཟེར་ཞུ་དོ། ཏེ་ད་ཅི་ཁ་ཐུག་ཏེ་ཁྱོད་ར་གླུ་གཞས་ཅིག་ཕུལ་ནི་སྦེ་བཅའ་མར་གཏོགས་དོ་གོ་སྐབས་ཕུལ་དོ་ལགས། ལགས་སོ། བཀའ་དྲིན་ཆེ་ལགས། ང་བཅས་དགའ་བའི་ལྷ་ཡི་ཞིང་ཁམས་འདྲ་བའི་ས། ལྷ་ཡི་ཞིང་ཁམས་ལུ་རྒྱལ་སྲས་རྒྱལ་པོ་མཇལ་ན་ལུ། ཨེ་དེ་གི་མི་ཆུང་ང་ཁྱོད་ལུ་སེམས་ཆགས་ཅི། སྙིང་གི་རྟ་ཤ་བཞིན། ལགས་སོ་ལགས། བཀའ་དྲིན་ཆེ་ལགས། ལགས་སོ། བཅའ་མར་གཏོགས་མི་འདི་ལུ་ཡང་བཀའ་དྲིན་ཆེ་ཟེར་ཞུ་དོ་ལགས། ལགས་སོ་ལགས། ཏེ་ད་ཅི་ཁ་ལུ་ཏེ་ད་ལྟོ་འབད་བ་ཅིན་བརྒྱུད་ལམ་ནང་ལུ་ཏེ་བརྒྱུད་འཕྲིན་མིན་ནུག་ཟེར་ཞུ་ནི་ལགས། ཏེ་ད་ཅི་ཁ་ལུ་ལས་རིམ་ཉན་གསན་མི་འདི་ཚུ་ཏེ་ཐུགས་སྤྲོ་བ་འབྱུང་ནི་གི་དོན་ལུ་ཐུགས་སྤྲོ་བའི་གླུ་གཞས་ཅིག་ཕུལ་གེ་ཟེར་ཞུ་ནི། ཏེ་ད་ལྟོ་གི་ནང་ལུ་འབད་བ་ཅིན་ཕུར་པ་རིག་གསལ་དང་ཏེ་དྲུང་འཚོ་ཤེས་རབ་ཀྱིས་སྦེ་འཐེན་ཏེ་ཡོད་མི་གི་གླུ་གཞས་ཅིག་ལེགས་པའི་གཟུགས་ཟེར་མི་འདི་ཏེ་ཐུགས་སྤྲོ་བའི་གི་སྒོ་ལས་ཉན་གསན་གནང་ཟེར་ཞུ་ནི། ལགས་ལགས། གླུ་གཞས་འདི་ཕུལ་ཏེ་སྦེ་གི་བར་ན་ལུ་ར་ཏེ་བརྒྱུད་ལམ་ནང་ལུ་བརྒྱུད་འཕྲིན་ལྷོད་དེ་གི་སྦེ་འདུག་ཟེར་ཞུ་ནི། འབྲེལ་བ་འཐབ་གེ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས་སོ། ག་སོང་དོ་ལགས། ང་མོ་རོང་གླིང་ལས་པད་མ་དབང་ཆེན་ཟེར་ལགས་སོ། ལགས་སོ། ཏེ་འདི་དང་གཅིག་ཁར་ལུ་ད་ཁྱོད་ར་གིས་ཏེ་གླུ་གཞས་འདི་འགོ་བཙུགས་གནང་ཤིག་ལགས། ད་ལྟོ་འབད་བ་ཅིན་རིག་གསར་གྱི་ཐོན་ནི་གི་ལས་རིམ་ཨིན་ན་སྨོ་ལགས་སོ། རིག་གསར་ཐོན་ནི་གི་ལས་རིམ་ཨིན་ཟེར་ཞུ་དོ་ལགས། རོགས་རོགས་མི་འདི་མི་ཤེས་པས་ལགས་སོ། ཅིག་ཤེས་ཙམ་ས་ནས་ཁུངས་ཀུ་ཅིག་ཕྱིན་ད་ཡོད་ལགས་སོ། ལགས་སོ། གོ་སྐབས་ཕུལ་དོ། སེམས་བསམ་མ་ཅིག་ཅིག་ཅིག་མེན་ཨ་ཙི་དགོངས་མ་ཁྲེལ་མེན་ཨ་ཙི། ལགས་སོ། སེམས་བསམ་མ་བདེན་དང་མིན་པའི་བླ་མའི་རྒྱབ་ཀྱི་ཉིན་དུ་ཚེ། མ་བཟོད་སེམས་ཀྱི་སྡུག་བསྔལ་འདི། མ་མྱོང་རང་གི་ལས་རང་མེད། འགྲོ་བ་སྐྱིད་པའི་འདི་ཚེ་འདི། རྨི་ལམ་ཡང་ཡང་མཐོང་མ་མྱོང་། བརྩེ་ཞིང་སྐྱིད་པའི་འདི་ཚེ་འདི། མྱོང་རང་གི་ལས་རང་མེད། ཨ་ནི་བཞག་གེ་ལགས་སོ། ཅིག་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 གེ་ལགས་སོ། ལགས་སོ། བཀའ་དྲིན་ཆེ་ཟེར་ཞུ་དོ་ལགས། ལགས་སོ་ལགས། དེ་དང་གཅིག་ཁར་ལུ་ཏེ་ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རེས་ཀྱི་ཏེ་རིག་གསར་ཐོན་ནི་གི་ལས་རིམ་འདི་ཡང་ཏེ་དེམ་ཅིག་སྦེ་ཕུལ་ཚརཝ་ཨིན་ཟེར་ཞུ་ནི་ལགས། ཏེ་ད་རེས་ཀྱི་ལས་རིམ་ནང་ལུ་གྲལ་ཁར་གཏོགས་མི་ག་ར་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ཏེ་གོ་སྐབས་མ་ཐོབ་མི་འདི་ཚུ་ནངས་པ་ལས་ལས་རིམ་འདི་ཚུ་ཏེ་འཕྲོ་མཐུད་སྦེ་ཕུལ་འབདཝ་ད་ལུ་འདི་ནང་ལུ་ཏེ་གོ་སྐབས་ལེན་གནང་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ལས་རིམ་ཉན་གསན་མི་འདི་ཚུ་ཏེ་ཐུགས་སྤྲོ་བ་བྱུང་ནི་གི་དོན་ལུ་ད་ལྟོ་གི་ནང་ལུ་འབད་བ་ཅིན་ཏེ་ཨོམ་སང་ལ་མ་ཎི་ཟེར་མི་འདི་ཏེ་རིགས་བཟང་གིས་སྦེ་ཐོན་ཏེ་ཡོད་མི་འདི་ཉན་གསན་གནང་ཟེར་ཞུ་ནི། དགའ་བའི་མི་དང་བའི་སྡོང་པོ་ཅ། གདོང་ལ་དགའ་བའི་འཛུམ་དང་བའི་སྟོན་འདི་གི། སྣང་བ་ཧེམ་པའི་གླུ་དབྱངས་བའི་འགྱུ་བའི་ཚེ། དགུང་གི་ཁྲི་གདུགས་ནུབ་ས་བའི་མི་འཚོ་བའི། མི་འཚོ་བའི། ཤ་ལོ་ཤ་ལོ་ཀ་ཡོད་པོ་མ་ཤ་ཏི་ལེ་ལ་ཐུ་གོ་བེ། ཧེ་ལོ་ཧེ་ལོ་ཧེ་ལོ་ཡ་པ་གོ་ཁྲ་མེ་ལ་ཆོ་ལེ། ས་གནས་ཁ་ལས་ཕར་ལས་རིམ་ཉན་གསན་མི་ཚུ་གིས་ཏེ་ད་ལྟོ་འབད་བ་ཅིན་རིགས་བཟང་དང་ཆ་རོགས་ཚུ་གིས་སྦེ་འཐེན་ཏེ་ཡོད་མི་གི་གླུ་གཞས་ཨོམ་སང་ལ་མ་ཎི་ཟེར་མི་འདི་ཡང་ཏེ་དེམ་ཅིག་སྦེ་ཉན་གསན་ཚར་ཡི་ཟེར་ཞུ་ནི་ཨིན་ལགས། ཏེ་གླུ་གཞས་འདི་ཡང་ཏེ་གློག་བརྙན་ཧིང་སེལ་ལས་ཨིན་མས་ཟེར་ཞུ་ནི་ཨིན་ལགས། ད་དེ་དང་གཅིག་ཁར་ལུ་ཏེ་ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལུ་ཏེ་ད་ལྟོ་འབད་བ་ཅིན་ཉི་མ་གི་ཆུ་ཚོད་3་ཀྲིག་ཀྲི་དོ་འདི་གིས་སྦེ་ཡོད་ཟེར་ཞུ་ནི། དེ་དང་གཅིག་ཁར་ལུ་ཏེ་ད་ལྟོ་གི་དུས་ཚོད་ལུ་འབད་བ་ཅིན་ཏེ་བཅའ་ཁྲིམས་ཀྱི་ལས་རིམ་ཕུལ་ནི་གི་དུས་ཚོད་ཨིན་པས་ཟེར་ཞུ་ནི། ཏེ་ད་རེས་ཀྱི་ནང་ལུ་འབད་བ་ཅིན་འབྲུག་གི་ཉེས་འགེལ་ཁྲིམས་དེབ་ལེའུ་ཏེ་69པ་འདི་གསན་ཚུགས་ཟེར་ཞུ་ནི། ལས་རིམ་ཉན་གསན་མི་ཚུ་གིས་ཏེ་དང་འདོད་བསྐྱེད་དེ་གིས་སྦེ་ཉན་གསན་དོ་མནོ་བའི་གི་རེ་བ་ཡོད་ཟེར་ཞུ་ནི། ད་རེས་རྒྱང་བསྒྲགས་ཀྱི་ལས་རིམ་གྱི་ནང་ལུ་དཔལ་ལྡན་འབྲུག་པའི་ཁྲིམས་གཞུང་གི་ནང་ལས་ཉེས་འགེལ་གྱི་ཁྲིམས་ཀྱི་གོ་དོན་གསལ་བཤད་ཀྱི་ལས་རིམ་དེ་འཕྲོ་མཐུད་དེ་སྦེ་ར་རྒྱང་བསྒྲགས་ཞུཝ་ཨིན། ད་ད་རེས་ཀྱི་ལས་རིམ་འཕྲོ་མཐུད་རྒྱང་བསྒྲགས་ཞུ་ནི་གི་ནང་ལུ་ཉེས་འགེལ་གྱི་ཁྲིམས་ལེའུ་21པ་རྫུན་མ་བཟོ་བའི་གི་གནོད་འགེལ་གྱི་ནང་ལས་དོན་ཚན་311པ་གཡོ་ཁྲམ་གྱི་ངན་སྤྱོད་ལེན་པའི་གི་གནོད་འགེལ་དང་དེའི་ཉེས་རིམ། དོན་ཚན་313པ་གཡོ་ཁྲམ་རྩ་གཏོང་གི་གནོད་འགེལ་དང་དེའི་ཉེས་རིམ། དོན་ཚན་315པ་མདོ་སྟོད་ཁེ་ཕན་གྱི་གཡོ་ཁྲམ་དང་དེའི་ཉེས་རིམ་གྱི་སྐོར་ལས་གོ་དོན་གསལ་བཤད་དེ་དྲང་དཔོན་རིན་ཆེན་དཔལ་འབྱོར་གྱིས་སྦེ་གནངམ་དང་གཅིག་ཁར་ལུ་དོགས་སེལ་ཚུ་ང་ར་གིས་ཞུ་སྟེ་སྦེ་ཉེས་འགེལ་གྱི་ཁྲིམས་ཀྱི་གོ་དོན་ཚུ་མི་མང་ལུ་ཕུལཝ་ཨིན། གཡོ་ཁྲམ་གྱི་ངན་སྤྱོད་ལེན་པ། དོན་ཚན་311པ། གལ་སྲིད་གཙོས་བདག་ཅིག་གིས་ཤེས་བཞིན་དུ་ཚོང་འབྲེལ་ལམ་སོ་སོའི་ངན་སྤྱོད་ཞུ་ཡིག་གི་བརྗོད་དོན་རྫུན་མ་བཟོ་བའམ་ཚོང་འབྲེལ་འཐབ་པ། སོ་སོའི་ངན་སྤྱོད་ཀྱི་སྲིད་བྱུས་ཐོབ་རྩིས་རྫུན་མ་བཟོ་བ་ཅིན་གཙོས་བདག་དེ་གཡོ་ཁྲམ་གྱི་ངན་སྤྱོད་ལེན་པའི་གནོད་འགེལ་གྱི་ཉེས་སྐྱོན་ཨིན་པར་བརྩི་དགོ། གཡོ་ཁྲམ་གྱི་ངན་སྤྱོད་ལེན་པའི་ཉེས་རིམ། དོན་ཚན་312པ། གཡོ་ཁྲམ་གྱི་ངན་སྤྱོད་ལེན་པའི་གནོད་འགེལ་དེ་རིན་ཐང་དང་བསྟུན་པའི་ཁྲིམས་ཆད་ཕོག་ཟེར། གལ་སྲིད་ག་དེམ་ཅིག་སྦེ་གཙོས་བདག་དེ་གིས་ཤེས་བཞིན་དུ་ར་ད་ངན་སྤྱོད་དང་འབྲེལ་བའི་གནོད་འགེལ་ཨིན་པས། ཤེས་བཞིན་དུ་ར་ཏེ་ངན་སྤྱོད་ཀྱི་ཚོང་འབྲེལ་འཐབ་པ། ཡང་ཅིན་ཤེས་བཞིན་དུ་ར་ཏེ་ངན་སྤྱོད་དེ་ཁོ་ལུ་ཐོབ་ལམ་མེདཔ་ཤེས་བཞིན་དུ་ར་ཏེ་ངན་སྤྱོད་ལས་ཁུངས་འབད་རུང་ར་ཏེ་འབྲེལ་ཡོད་ཡིག་ཚང་ཚུ་ནང་ལུ་ཞུ་ཡིག་རྫུན་མ་བཟོ་སྟེ་གི་སྦེ་བཙུགས་ཏེ་གི་སྦེ་ཏེ་ངན་སྤྱོད་ལས་འཛིན་ནང་ལས་ཏེ་ངན་སྤྱོད་ཀྱི་མ་ཏི་རུ་དེ་ཚུ་ལེནམ་འདྲཝ། ཏེ་ཡང་ཅིན་ཏེ་ད་གཙོས་བདག་དེ་ལུ་མ་པ་ངན་སྤྱོད་ལས་འཛིན་ནང་ལས་ངན་སྤྱོད་དེ་ཐོབ་ལམ་འདུག། ཨིན་དེ་གི་སྦེ་འབད་ས་ཅིག་རུང་ཏེ་ད་ཁོ་ར་གི་ཐོབ་བདེན་བདེན་དེ་མེན་པར་འབད་ཞིནམ་ལས་ཁོ་གིས་དེ་ནང་ལུ་ཐོབ་ནི་གི་རྩིས་དེ་ཚུ་རྫུན་མ་བཟོ་སྟེ་གི་སྦེ་དེ་བ་མངམ་སྦེ་ཏེ་ལེནམ་འདྲཝ་ཅིག་འབད་བ་ཅིན་ཏེ་ད་གཙོས་བདག་གིས་འཐབ་པའི་གི་ལག་ཆ་དེ་ཏེ་གཡོ་ཁྲམ་གྱི་ངན་སྤྱོད་ལེན་པའི་གི་གནོད་འགེལ་གྱི་གྲངས་སུ་ཚུད་ནི་ཨིན་པས་ཟེར་ཞུ་ནི། ཏེ་དེ་ནང་ལུ་དཔེ་འབདན་ཏེ་ད་ངན་སྤྱོད་ལེན་མི་དང་ཏེ་སྤྲོད་མི་གཉིས་ཆ་ར་ལུ་གོ་ནི་ཨིན་པས་ཟེར་ཞུ་ནི། གལ་སྲིད་སྤྲོད་མི་གི་དབང་དུ་བཏངམ་འདྲཝ་ཅིག་འབད་བ་ཅིན་ངན་སྤྱོད་ལས་འཛིན་དཔེ་འབད་བ་ཅིན་ངན་སྤྱོད་ལས་འཛིན་ནང་ཕྱག་ལཱ་གནང་མི་དེ་ཚུ་གིས་ཏེ་ཕར་ངན་སྤྱོད་སྤྲོད་པའི་གི་སྐབས་སུ་ལུ་ཏེ་སྤྱིར་བཏང་ཕར་ལེན་མི་དེ་ལུ་ཐོབ་ངེས་བདེན་བདེན་དེ་ར་མ་སྤྲོད་པར་འབད་ཞིནམ་ལས་ཡང་ཅིན་དེ་ལས་མང་སྟེ་གི་སྦེ་སྤྲོདཔ་འདྲཝ། ཡང་ཅིན་ལེན་མི་དེ་རང་གི་མི་ཅིག་འབད་དེ་གི་སྦེ་ཡང་ཅིན་དེ་ལས་ནང་སུ་ཅིག་ལེན་ཏེ་གི་སྦེ་ཏེ་ཁོ་ལུ་ཐོབ་ནི་དེ་ཏེ་མ་པ་ཉུང་སུ་ཅིག་ར་ཨིན་པས། ཏེ་དེ་ལས་ཏེ་ཡིག་རིགས་དེ་ཚུ་ག་ར་རྫུན་མ་བཟོ་སྟེ་གི་སྦེ་དེ་ཚུ་ལུ་སྐྱོན་རྐྱབ་སྟེ་གི་སྦེ་ཐོབ་ཐང་ལས་ཡར་མཐོ་སྟེ་གི་སྦེ་སྤྲོདཔ་འདྲཝ་འབད་བ་ཅིན་ཏེ་ད་དེ་ལུ་ཡང་ཏེ་གཡོ་ཁྲམ་གྱི་ངན་སྤྱོད་ལེན་པའི་གི་ཉེས་སྐྱོན་གྱི་གྲངས་སུ་བརྩི་ཞིནམ་ལས་ཉེས་ཁྲིམས་ཕོག་ནི་ཨིན་པས་ཟེར་ཞུ་ནི། ད་གལ་སྲིད་ག་དེམ་ཅིག་སྦེ་གཙོས་བདག་དེ་ལུ་གཡོ་ཁྲམ་གྱི་ངན་སྤྱོད་ལེན་པའི་ཉེས་རིམ་གནོད་འགེལ་འཐབ་སྟེ་གི་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ད་ཉེས་རིམ་དེ་དོན་ཚན་312པའི་དགོངས་དོན་ལྟར་དུ་སྦེ་ད་རིན་ཐང་དང་བསྟུན་པའི་ཁྲིམས་ཆད་ཕོག་ནི་ཨིན་པས་ཟེར་ཞུ་ནི། ད་དེ་ནང་ལས་གཙོས་བདག་དེ་གིས་རྫུན་ཞུ་གི་ཐོག་ལས་ཏེ་གཡོ་སྒྱུ་གི་ཐོག་ལས་སྦེ་ངན་སྤྱོད་དེ་ལེན་མི་གི་ཏི་རུ་གི་སྡོམ་དེ་ག་དེམ་ཅིག་ཨིན་ན། ཏེ་དེ་ཨ་ནི་དང་བསྟུན་པའི་གི་ཁྲིམས་ཆད་ཕོག་ནི་ཨིན་པས། ཏེ་སྤྲོད་མི་གིས་དེ་བཟུམ་སྦེ་ར་འགྱོ་དགོ་ནི་ཨིན་པས། ཏེ་ཐོབ་མི་དེ་ནི་དེ་ཨ་ནེམ་ཅིག་མས། དེ་ནང་ལས་བརྒལ་ཏེ་ག་དེམ་ཅིག་སྤྲོད་ད་པས་ན། ཏེ་དེ་ཚུ་ག་ར་རིན་ཐང་དེ་བསྟན་ཏེ་བཟོ་ཞིནམ་ལས་ཏེ་དེ་དང་བསྟུན་པའི་གི་ཁྲིམས་ཆད་དེ་ཕོག་ནི་ཨིན་པས་ཟེར་ཞུ་ནི། གཡོ་ཁྲམ་རྩ་གཏོང་། དོན་ཚན་313པ། རྒྱལ་སྲིད་བུ་ལོན་པ་རྩོད་ཟླ་གཞི་གིས་བུན་བདག་ལུ་གཡོ་ཁྲམ་རྐྱབ་ནི་ཆེད་དུ་དམིགས་ཏེ་ཤེས་བཞིན་ཐོག་ལས་བུ་ལོན་པ་དེའི་རྒྱུ་དངོས་ཀྱི་ཁེ་ཕན་ནམ་ཆ་ཤས་གང་ཞིག་བཙོང་པ། སྐྱེལ་བ། སྐྱེལ་འདྲེན། སྤོ་བཤུད་འབད་བ། སྦ་གསང་བཞག་པ། གཏོར་བཤིག་བཏང་བ། བར་གེགས་བཅག་པ། ཡང་རྒྱུ་དངོས་དེ་ནང་གལ་ཆེ་བའི་ཆ་ཤས་སམ་ཁེ་ཕན་ལེན་པ། ཡང་ན་རྒྱུ་དངོས་སམ་ཁྲིམས་ལྟར་དགོས་མཁོའི་སྐོར་ལས་དངུལ་འབྲེལ་གྱི་གནས་ཚུལ་བུན་བདག་ལུ་མ་སྤྲོད་པ་ཅིན་རྩོད་ཟླ་དེ་གཡོ་ཁྲམ་རྩ་གཏོང་གི་གནོད་འགེལ་གྱི་ཉེས་སྐྱོན་ཨིན་པར་བརྩི་དགོ། གཡོ་ཁྲམ་རྩ་གཏོང་གི་ཉེས་རིམ་དོན་ཚན་314པ། གཡོ་ཁྲམ་རྩ་གཏོང་གི་གནོད་འགེལ་དེ་རིན་ཐང་དང་བསྟུན་པའི་ཁྲིམས་ཆད་ཕོག་ཟེར། ད་གཡོ་ཁྲམ་རྩ་གཏོང་ཟེར་ད་གལ་སྲིད་ག་དེམ་ཅིག་སྦེ་རྩོད་ཟླ་དེ་གིས་ད་བུ་ལོན་སྤྲོད་དགོ་པའི་མི་དེ་གིས་ཏེ་བུན་བདག་དེ་ལུ་ཏེ་གཡོ་ཁྲམ་རྐྱབ་ནི་གི་དོན་ལུ་ཁོ་གིས་ཤེས་བཞིན་དུ་ར་ཏེ་ད་ཁོ་ར་གི་བུ་ལོན་སྤྲོད་དགོ་མི་དེ་གིས་ཁོ་ར་གི་རྒྱུ་དངོས་ཀྱི་ཁེ་ཕན་འབད་དེ་འབད་ཟེར་ཅི་རུང་འདྲ། ཡང་རྒྱུ་དངོས་ཀྱི་ཆ་ཤས་ཅིག་མི་གཞན་མི་ཅིག་ལུ་ཏེ་བུན་བདག་དེ་ལུ་མེན་པར་འབད་ཞིན་ན་ལུ་གཞན་ལུ་ཅིག་ལུ་བཙོང་དཔ་འདྲཝ། ཡང་ཅིན་སྐྱེལ་དཔ་འདྲཝ། ཡང་ཅིན་ཏེ་སྤོ་བཤུད་དཔེ་འབད་བ་ཅིན་ཏེ་ད་རྒྱུ་དངོས་དེ་ཁོ་ར་གི་མིང་ཐོག་ཁ་ལས་ཏེ་གཞན་མི་གི་མིང་ཐོག་ཁར་སྤོ་དཔ་འདྲཝ། ཡང་ཅིན་བུན་བདག་དེ་གིས་མ་ཤེསཔ་སྦེ་ཁོ་ར་གི་རྒྱུ་དངོས་དེ་ཚུ་སྦ་གསང་སྦེ་གསང་སྟེ་གི་སྦེ་ཡིབ་སྟེ་གི་སྦེ་བཞག་དཔ་འདྲཝ། ཏེ་ཡང་ཅིན་བུན་བདག་དེ་ལུ་ཏེ་མ་པ་ར་གཡོ་ཁྲམ་རྐྱབ་ནི་གི་དོན་ལུ་དམིགས་ཏེ་གི་སྦེ་འབད་ནི་དེ་གིས་ཁོ་གིས་མ་པ་ལས་རྩ་བ་ལས་ར་མེདཔ་བཏང་དཔ་འདྲཝ། ཡང་ཅིན་ད་ཁོ་གི་རྒྱུ་དངོས་དེ་བུན་བདག་དེ་གིས་ཏེ་ཐོབ་ནི་དེ་ནང་ལས་ཁོ་གིས་བར་ཆད་རྐྱབ་འདྲཝ། ཏེ་ཡང་ཅིན་ཁྲིམས་དང་འཁྲིལཝ་ད་ལུ་ད་ཨ་ནི་བུ་ལོན་སྤྲོད་དགོ་མི་མི་དེ་གི་རྒྱུ་དངོས་དེ་ཚུ་གི་སྐོར་ལས་ཏེ་ད་གནས་ཚུལ་དེ་ཚུ་བུན་བདག་ལུ་སྤྲོད་དགོཔ་སྦེ་ཡོད། ད་དེ་སྦེ་ཡོད་དེ་གི་ར་འབད་ཟེར་ཅི་རུང་ཏེ་ད་བུ་ལོན་སྤྲོད་དགོ་མི་མི་དེ་གིས་བུན་བདག་དེ་ལུ་ཏེ་གཡོ་ཁྲམ་རྐྱབ་ནི་གི་དོན་ལས་འབད་ནི་དེ་གིས་ཁོ་གིས་གནས་ཚུལ་དེ་ཚུ་ག་ནི་མ་སླབ་པར་བཞག་གི་སྦེ་འབདཝ་འདྲཝ་ཅིག་འབད་བ་ཅིན་ཏེ་ད་རྩོད་ཟླ་གིས་འཐབ་པའི་གི་ལག་ཆ་དེ་གཡོ་ཁྲམ་རྩ་གཏོང་གི་གནོད་འགེལ་གྱི་གྲངས་སུ་ཚུད་ནི་ཨིན་པས་ཟེར་ཞུ་ནི། ད་གལ་སྲིད་ག་དེམ་ཅིག་སྦེ་རྩོད་ཟླ་ལུ་གཡོ་ཁྲམ་རྩ་གཏོང་གི་ཏེ་གནོད་འགེལ་འཐབ་པའི་ཉེས་སྐྱོན་ཐོན་ཡར་སོངམ་འདྲཝ་ཅིག་འབད་བ་ཅིན་ཁོ་ལུ་ཁྲིམས་འདི་དོན་ཚན་314པའི་དགོངས་དོན་ལྟར་དུ་སྦེ་ཏེ་རིན་ཐང་དང་བསྟུན་པའི་ཁྲིམས་ཆད་ཕོག་ནི་ཨིན་པས་ཟེར་ཞུ་ནི། ད་ཨ་ནི་དོན་ཚན་313གྱི་ཏེ་དགོངས་དོན་གཡོ་ཁྲམ་རྩ་གཏོང་ཟེར་མི་འདི་ནང་ལུ་ཏེ་ད་དཔེ་ཅིག་སྦེ་བཞག་སྟེ་གི་སྦེ་ཞུ་དགོཔ་ཅིག་འབད་བ་ཅིན་ཏེ་ང་བཅས་ར་དངུལ་ཁང་གི་ཁ་ཐུག་ལས་ཏེ་ང་བཅས་ཀྱིས་ཏེ་གཏམ་ས་གཞི་བཙུགས་ཏེ་གི་སྦེ་ཏེ་དངུལ་གྱི་ཏེ་སྐྱིན་འགྲུལ་ལེནམ་མས་ལགས། ད་སྐྱིན་འགྲུལ་ལེན་ཏེ་གི་སྦེ་ཏེ་ད་སྐྱིན་འགྲུལ་འདི་ཏེ་ད་ཁོ་ར་གིས་ཏེ་ད་རིམ་བཞིན་དུ་ཁོ་ར་གི་དེམ་དང་འཁྲིལ་ཏེ་གི་སྦེ་ཏེ་བཏབ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་དེ་ལུ་གནད་དོན་འདི་ཐོན་དགོཔ་སྦེ་མིན་ནུག། ཏེ་གལ་སྲིད་ག་དེམ་ཅིག་སྦེ་རང་གི་དངུལ་འདི་གི་སྐྱིན་ཚབ་འདི་ཏེ་ད་རིམ་བཞིན་དུ་བཏབ་མ་ཚུགས། ཏེ་ཕར་བཙུགས་བཞག་པའི་གི་གཏམ་འདི་ཏེ་ད་དངུལ་ཁང་གི་ཁ་ཐུག་ལས་མ་ཤེསཔ་ལས་ཏེ་རང་གི་དངུལ་ཁང་གི་གཏམ་འདི་ཏེ་ཕར་བཙུགས་མི་འདི་མི་གཞན་མི་ཅིག་ལུ་བཙོང་དཔ་འདྲཝ་ཅིག་འབད་བ་ཅིན་ཏེ་ད་ལྟོ་གི་གཡོ་ཁྲམ་རྩ་གཏོང་གི་གནོད་འགེལ་འདི་ཏེ་ཨ་ནི་བཟུམ་ལུ་ཕོག་ནི་ཨིན་ན་ཅིག་གསུང་དགོ་ནི་མས་ལགས། ལགས་ལགས། བཀའ་དྲིན་ཆེ་ལགས། ད་མ་པ་ད་ལྟོ་ནཱ་གིས་བཀོད་མི་གི་དྲི་བ་འདི་ཏེ་མ་པ་ལན་ནི་ཧ་ལམ་ཅིག་འདི་ནང་ར་ཚང་མས་ཟེར་ཞུ་ནི། ད་མ་པ་འདི་དོན་ཚན་313པའི་གི་དགོངས་དོན་ངོ་མ་འདི་ཏེ་ནཱ་གིས་གསུང་མི་འདི་ཨིན་པས་ཟེར་ཞུ་ནི། ད་ཨིན་རུང་འདི་ནང་ལུ་ཚིག་མང་སུ་ཅིག་ཡར་སོང་འདི་གིས་ད་ཅི་ང་གིས་གསལ་བཤད་ཞུཝ་ད་ཧིང་སངས་ས་ཅིག་ར་འགྱོ་མ་བཏུབ་འོང་། ད་ཨིན་རུང་ར་ཉན་གསན་མི་གི་དོན་ལུ་ད་ལྟོ་ནཱ་གི་ལན་གྱི་ཐོག་ལས་སྦེ་ནཱ་གི་དྲི་བ་འདི་གི་ལན་གྱི་ཐོག་ལས་སྦེ་གསལ་དྲགས་ཅིག་འབད་བ་ཅིན་ད་བཅུད་བསྡུ་སྟེ་གི་སྦེ་ཞུ་དྲགས་ཅིག་འབད་བ་ཅིན་ཏེ་རྩ་བ་ར་བུ་ལོན་ལེན་མི་ཅིག་དང་ཏེ་ད་བུ་ལོན་བྱིན་མི་ཅིག་གཉིས་དགོ་ནི་ཨིན་པས་ཟེར་ཞུ་ནི། ཏེ་ད་ལྟོ་ནཱ་གི་རྩོད་ཟླ་འདི་ག་ལུ་གོ་དགོ་ནི་སྨོ་ཟེར་བ་ཅིན་བུ་ལོན་ལེན་མི་འདི། ད་བུ་ལོན་ལེན་མི་འདི་གིས་ཏེ་རུང་ང་བཅས་ར་གི་སྒེར་ལས་སྒེར་གྱི་མི་ངོ་ལས་ཨིན་ཏེ་གི་སྦེ་འབད་ས་ཅིག་རུང་འདྲ། དངུལ་ལས་ཁང་འདི་ཚུ་ནང་ལས་ཨིན་ཏེ་གི་སྦེ་འབད་ས་ཅིག་རུང་འདྲ། ཏེ་འདི་ནང་ལས་དངུལ་བུན་ཅིག་ལེན། ཏེ་དངུལ་བུན་འདི་ལེན་མི་སྒང་ལས་འདི་ནང་ལུ་གན་རྒྱ་ཅིག་བཟོ་དགོ། ཏེ་དེ་ལས་གན་རྒྱ་འདི་ཏེ་བཟོ་བའི་སྒང་ལས་ཏེ་དངུལ་ལས་ཁང་ཚུ་ནང་ལས་འབད་བ་ཅིན་ཏེ་ད་གཏའ་མ་འདི་ཨིན་ཅི་མིན་ཅི་ར་དགོ་ཟེར་ཞུ་ནི་རྡོག་ཐེ་འདི། ཏེ་ད་རྡོག་ཐེ་འདི་མེདཔ་འདྲཝ་ཅིག་འབད་བ་ཅིན་ཏེ་དངུལ་ལས་ཁང་ཚུ་ནང་ལས་ཏེ་དངུལ་བུན་འདི་ཏེ་ཐོབ་ཚུགས་པར་ལཱ་ཁག་ཡོད། དེ་འབད་ནི་འདི་གིས་ཏེ་བུ་ལོན་ལེན་མི་དང་སྤྲོད་མི་གི་བར་ན་གི་གན་རྒྱ་འདི་ནང་ལུ་ཏེ་ད་དཔེ་འབད་བ་ཅིན་བུ་ལོན་ལེན་མི་འདི་གི་རྡོག་ཐེ་འདི་སམ་ས་གཞི་འབད་དེ་གི་འབད་ས་ཅིག་རུང་འདྲ། ཏེ་གཞི་གནས་ཁང་གསུམ་འདི་ཚུ་བཙུགས་ཏེ་གི་སྦེ་ཏེ་ལན་ལེགསཔ་ཅིག་འོང་དགོ་ནི་ཨིན་པས་ཟེར་ཞུ་ནི། ཏེ་ད་བུ་ལོན་ལེན་མི་འདི་གིས་ད་རྩོད་ཟླ་འདི་གིས་ད་ཤེས་བཞིན་མཐོང་བཞིན་དུ་ར་ཁོ་གིས་བུ་ལོན་ལེན་པའི་གི་སྐབས་སུ་ལུ་ཏེ་འགན་འཛིན་ནང་ལུ་ཏེ་གཏའ་མ་འདི་ཏེ་དཔེ་འབད་ས་བཙུགས་ཏེ་ཡོད་ཟེར་ཡང་ཅིན་ཁྱིམ་བཙུགས་ཏེ་གི་སྦེ་ཡོདཔ་ཨིནམ་ཤེས་བཞིན་དུ་ར་ད་འདི་གལ་སྲིད་ག་དེམ་ཅིག་སྦེ་ཁོ་གིས་བུ་ལོན་འདི་དུས་ཚོད་ཁར་བཏབ་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དེ་ལས་བུན་བདག་འདི་གིས་བུ་ལོན་བྱིན་མི་འདི་གིས་ཏེ་གཏའ་མ་ཡོད་པའི་གི་ས་འབད་རུང་འདྲ་ཁྱིམ་འདི་ཁོ་གིས་ཐོབ་ཆི་འོང་ཟེར་མནོ་སྟེ་གི་སྦེ་ཏེ་ད་བུན་བདག་འདི་ལུ་མ་སླབ་པར་སྦེ་གསང་སྟེ་གི་སྦེ་ཏེ་ད་ཡང་ཅིན་ས་ཆ་འདི་ཚུ་བཙོངམ་འདྲཝ་ཡང་ཅིན་ཚོང་སྒྱུར་འཐབ་འདྲཝ་ཡང་ཅིན་སྦ་གསང་སྦེ་མིང་ཐོ་འདི་ཚུ་ཡང་ཧེ་མ་ཁོ་རའི་མིང་ཐོག་ཁར་ཡོད་དེ་སྦེ་འབད་ས་ཅིག་རུང་གཞན་གྱི་མིང་ཐོག་ཁར་སྤོ་དཔ་འདྲཝ། ཏེ་ཡང་ཅིན་མ་པ་ལས་ར་གཞི་གནས་ཁང་གསུམ་འདི་ཚུ་མ་པ་ལས་ར་མེདཔ་བཏང་དཔ་འདྲཝ་འབད་ ད་ལྡོག་སྟེ་དང་འབྲེལ་བའི་གི་ཁེ་ཕན་ནང་ལུ་གཡོ་ཁྲམ་རྐྱབ་འདྲཝ་ཅིག་འབད་བ་ཅིན་འདི་ཡང་གནོད་འགེལ་གྱི་གྲངས་སུ་ཚུད་ནི་ཨིན་པས་ཟེར་ཞུ་ནི། དོན་ཚན་315པ། གལ་སྲིད་རྩོད་ཟླ་ཞིག་གིས་ལྡོག་སྟེ་གི་ཁེ་ཕན་ལུ་གནོད་ཐབས་བརྩམས་པའི་གཡོ་ཁྲམ་གྱི་བྱ་སྤྱོད་ནང་གཏོགས་པ་ཅིན་རྩོད་ཟླ་དེ་ལྡོག་སྟེ་ཁེ་ཕན་གྱི་གཡོ་ཁྲམ་ལས་བརྟེན་པའི་གནོད་འགེལ་གྱི་ཉེས་སྐྱོན་ཨིན་པར་བརྩི་དགོ། ལྡོག་སྟེ་ཁེ་ཕན་གཡོ་ཁྲམ་གྱི་ཉེས་རིམ། དོན་ཚན་316པ། ལྡོག་སྟེ་ཁེ་ཕན་གྱི་གཡོ་ཁྲམ་ལས་བརྟེན་པའི་གནོད་འགེལ་དེ་རིན་ཐང་དང་བསྟུན་པའི་ཁྲིམས་ཆད་ཕོག་ཟེར། ད་གལ་སྲིད་ག་དེམ་ཅིག་སྦེ་རྩོད་ཟླ་དེ་གིས་ད་ལྡོག་སྟེ་དང་འབྲེལ་བའི་གི་ཁེ་ཕན་དེ་ཚུ་ལུ་ཏེ་ད་གནོད་ཐབས་ཀྱི་བྱ་བ་བརྩམས་ཏེ་གིས་སྦེ་ཏེ་གཡོ་ཁྲམ་གྱི་ཐོག་ལས་སྦེ་ཏེ་ད་ལྡོག་སྟེ་གི་ཁེ་ཕན་ལུ་གནོད་ཐབས་བརྩམས་འདྲཝ་ཅིག་འབད་བ་ཅིན་ཡང་ཅིན་ཁོ་ར་གིས་བརྩམས་འདྲཝ་ཡང་ཅིན་རོགས་ཀྱིས་བརྩམས་མི་དེ་ནང་ལུ་ཁོ་གིས་ཏེ་བཅའ་མར་གཏོགས་འདྲཝ་ཅིག་འབད་བ་ཅིན་ཏེ་ད་ཁོ་གིས་རྩོད་ཟླ་དེ་གིས་འཐབ་པའི་གི་ལག་ཆ་དེ་ཏེ་ལྡོག་སྟེ་ཁེ་ཕན་གྱི་གཡོ་ཁྲམ་ལས་བརྟེན་པའི་གནོད་འགེལ་གྱི་གྲངས་སུ་ཚུད་ནི་ཨིན་པས་ཟེར་ཞུ་ནི། གལ་སྲིད་ག་དེམ་ཅིག་སྦེ་རྩོད་ཟླ་ལུ་ལྡོག་སྟེ་ཁེ་ཕན་གྱི་གཡོ་ཁྲམ་ལས་བརྟེན་པའི་གནོད་འགེལ་གྱི་ཉེས་སྐྱོན་ཕོག་ཆི་འདྲཝ་ཅིག་འབད་བ་ཅིན་ད་ཁོ་ལུ་ཁྲིམས་དེ་ཏེ་རིན་ཐང་དང་བསྟུན་པའི་ཁྲིམས་ཆད་ཕོག་ནི་ཨིན་པས་ཟེར་ཞུ་ནི། ད་ཁེ་ཕན་གྱི་གནོད་ཐབས་དེ་ཏི་རུ་ག་དེམ་ཅིག་ཏེ་ཁོ་གི་གཡོ་ཁྲམ་ལས་བརྟེན་ཏེ་གིས་སྦེ་ཏེ་གྱོང་ཕོག་ཆི་ཨིན་ན་ཡང་ཅིན་གནོད་པ་བཀལ་ད་པ་ཨིན་ན་དེ་དང་བསྟུན་ཏེ་གིས་སྦེ་ཁྲིམས་ཆད་དེ་ཏེ་བཀལ་དགོ་ནི་ཨིན་པས་ཟེར་ཞུ་ནི། ད་ལྟོ་རྒྱང་བསྒྲགས་ཀྱི་ལས་རིམ་གྱི་ནང་ལུ་ཉེས་འགེལ་གྱི་ཁྲིམས་ལེའུ་21པ་རྫུན་མ་བཟོ་བའི་གི་གནོད་འགེལ་གྱི་ནང་ལས་དོན་ཚན་311པ་གཡོ་ཁྲམ་གྱི་ངན་སྤྱོད་ལེན་པའི་གི་གནོད་འགེལ་དང་དེའི་ཉེས་རིམ། དོན་ཚན་313པ་གཡོ་ཁྲམ་རྩ་གཏོང་གི་གནོད་འགེལ་དང་དེའི་ཉེས་རིམ། དོན་ཚན་315པ་ལྡོག་སྟེ་ཁེ་ཕན་གྱི་གཡོ་ཁྲམ་དང་དེའི་ཉེས་རིམ་གྱི་སྐོར་ལས་གོ་དོན་གསལ་བཤད་དེ་ནེམ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ཨིན། ཏེ་ཤུལ་མམ་གྱི་ལས་རིམ་གྱི་ནང་ལུ་ཉེས་འགེལ་གྱི་ཁྲིམས་ལེའུ་21པ་སྐུར་འདེབས་དང་འབྲེལ་བའི་གི་གནོད་འགེལ་གྱི་སྐོར་ལས་རྒྱང་བསྒྲགས་ཞུ་འོང་། ཏེ་ཁྲིམས་ཀྱི་གོ་དོན་གསལ་བཤད་ཀྱི་ལས་རིམ་དེ་བཟོ་སྟེ་སྦེ་རྒྱང་བསྒྲགས་ཞུ་མི་ཟླ་བ་འབྲུག་པ་ཨིན། བཀའ་དྲིན་ཆེ། ལགས་ལགས། ས་གནས་ཁ་ལས་ཕར་ལས་རིམ་ཉན་གསན་མི་ཚུ་གིས་ཏེ་ད་ལྟོ་འབད་བ་ཅིན་བཅའ་ཁྲིམས་ཀྱི་ལས་རིམ་འདི་ཡང་ཏེ་དེམ་ཅིག་སྦེ་ཉན་གསན་ཚར་ཡི་ཟེར་ཞུ་ནི་ཨིན་ལགས། ཏེ་ཞི་བདེ་གི་རྩ་བ་ཁྲིམས་ཟེར་དོ་བཟུམ་ཏེ་ང་བཅས་ར་རྒྱལ་ཁབ་ནང་ལུ་ཏེ་སྟབས་མ་བདེཝ་འདི་ཚུ་མི་ཐོན་ནི་གི་དོན་ལུ་ཏེ་ཁྲིམས་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་ཡོདཔ་ད་ལུ་ཏེ་འདི་ཚུ་གི་དོན་དག་ཚུ་ཡང་ཏེ་ག་དེ་སྦེ་ཨིན་ན་ཤེས་དགོཔ་འདི་ག་ནི་ལས་གལ་ཆེ་ཟེར་ཞུ་ནི་ཨིན་ལགས། ད་འདི་དང་གཅིག་ཁར་ལུ་ཏེ་ལས་རིམ་ཉན་གསན་མི་འདི་ཚུ་ཐུགས་སྤྲོ་བ་འབྱུང་ནི་གི་དོན་ལུ་ཏེ་ཐུགས་སྤྲོ་བའི་གླུ་གཞས་ཅིག་ཕུལ་གེ་ཟེར་ཞུ་ནི་ཨིན་ལགས། ད་ལྟོ་གི་ནང་ལུ་འབད་བ་ཅིན་སྐལ་བཟང་དབང་མོ་གིས་སྦེ་འཐེན་ཏེ་ཡོད་མི་གི་གླུ་གཞས་ཏེ་ཨ་ལ་ལ་ངེའི་དོ་ཧིང་ཨ་ལ་ལ་ངེའི་སེམས་ཟེར་མི་འདི་ཏེ་ཨིན་མས་ཟེར་ཞུ་ནི་ཨིན་ལགས། འདི་ཐུགས་སྤྲོ་བའི་གི་སྒོ་ལས་ཉན་གསན་གནང་ཟེར་ཞུ་ནི་ཨིན། མི་སྡེ་ཞབས་ཏོག་གི་དོན་ལུ་ལཱ་ཁག་སྦེ་འབྲེལ་ཡོད་ཡིག་ཚང་ཚུ་ནང་འགྱོ་མ་དགོ་པར་དུས་འཕྲལ་ལས་འབྲེལ་བ་འཐབ་ཚུགས་པའི་བརྒྱུད་འཕྲིན་ཨང་ཁག་ཆེ་ཏོག་ཏོ་ཚུ་ཞུ་བ་ཅིན་གསོ་བའི་བརྡ་དོན་ལྟེ་བ་བརྒྱུད་འཕྲིན་ཨང་112། དེ་ལས་ཁྲིམས་སྲུང་སྣུམ་འཁོར་བརྡ་དོན་སྡེ་ཚན་ནང་ལུ་111་དང་ཁྲིམས་འགལ་གྱི་སྙན་ཞུ་རེ་འབད་དགོ་པ་ཅིན་113། མི་སེར་སྡེ་ཚན་ནང་བཟུམ་ཅིག་འབད་བ་ཅིན་བརྒྱུད་འཕྲིན་ཨང་1100། རྐྱེན་ངན་འཛིན་སྐྱོང་ལས་ཁུངས་དང་འབྲེལ་བ་འཐབ་དགོ་པ་ཅིན་བརྒྱུད་འཕྲིན་ཨང་999་ཨིན་པས་ཟེར་ཞུ་ནི། འབྲུག་གློག་མེ་ལས་འཛིན་དང་འབྲེལ་བ་འཐབ་ནི་གི་དོན་ལུ་12500། འབྲུག་བརྒྱུད་འཕྲིན་ནང་འབད་བ་ཅིན་160000། བཀྲ་ཤིས་སེལ་ནང་བཟུམ་ཅིག་འབད་བ་ཅིན་770000་ཚུ་ནང་ལུ་འབྲེལ་བ་འཐབ་དགོ་པས་ཟེར་ཞུ་ནི། དེ་ལས་འབྲུག་གི་དངུལ་ཁང་ནང་ལུ་1095་དང་འབྲུག་རྒྱལ་ཡོངས་དངུལ་ཁང་ཚད་འཛིན་ནང་ལུ་6070། དེ་བཟུམ་སྦེ་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་དང་འབྲེལ་བ་འཐབ་ནི་གི་དོན་ལུ་1098་ཨིན་མས། ད་ལྟོ་ཞུ་མི་བརྒྱུད་འཕྲིན་ཨང་གྲངས་ཚུ་དུས་ཡུན་ཆུ་ཚོད་24་གི་རིང་ལུ་འབྲེལ་བ་འཐབ་སྟེ་ཞབས་ཏོག་ཐོབ་ཚུགསཔ་མ་ཚད་འཐུས་ཡང་སྤྲོད་མི་དགོཔ་ཨིན། ལགས་སོ་ལགས། ད་ལྟོ་འབད་བ་ཅིན་ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལུ་ཏེ་ཉི་མ་གི་ཆུ་ཚོད་3་དང་ཏེ་སྐར་མ་30་ཀྲིག་ཀྲི་དོ་སྟེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་དེ་དང་གཅིག་ཁར་ལུ་ཏེ་ད་ལྟོ་གི་དུས་ཚོད་ལུ་འབད་བ་ཅིན་ཏེ་རྒྱང་བསྒྲགས་དྲུང་འཚོ་གི་ལས་རིམ་བསྐྱར་ཞུ་ཏེ་ཕུལ་ནི་གི་དུས་ཚོད་ཨིན་པས་ཟེར་ཞུ་ནི་ལགས། ཏེ་ད་རེས་རྒྱང་བསྒྲགས་དྲུང་འཚོ་གི་ལས་རིམ་ནང་ལུ་འབད་བ་ཅིན་ཏེ་ང་བཅས་རའི་རྒྱལ་ཁབ་ནང་ལུ་ཕྱི་ནང་སྨན་བཅོས་ཀྱི་ཡར་རྒྱས་དང་ཏེ་མི་མང་གི་ཞབས་ཏོག་གི་ཐད་ཁར་ཏེ་ལས་རིམ་ཅིག་བཟོ་སྟེ་ཡོད་མི་འདི་གསན་ཚུགས་ཟེར་ཞུ་ནི། ཏེ་ལས་རིམ་འདི་མ་ཕུལ་བའི་གི་ཧེ་མ་ལུ་ཏེ་ད་རུང་ཏེ་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ལས་རིམ་འདི་ཚུ་ཏེ་ལས་རིམ་གྱི་ཏེ་ཐོ་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་ཚར་ཅིག་ཏེ་སྙན་གསན་སྦེ་ཕུལ་གེ་ཟེར་ཞུ་ནི་ཨིན་ལགས། ཏེ་ཕྱི་རུ་ཆུ་ཚོད་4་ལུ་འབད་བ་ཅིན་ཏེ་རིག་རྩལ་གྱི་ལས་རིམ་ཨིན་མས་ཟེར་ཞུ་ནི་ཨིན་ལགས། རིག་རྩལ་གྱི་ཏེ་ལས་རིམ་ནང་ལུ་འབད་བ་ཅིན་ད་ད་ར་ཕུལ་སྲོལ་ཡོད་དོ་བཟུམ་སྦེ་ཏེ་རིག་བསྡུར་གྱི་ལས་རིམ་ནང་ལུ་ཏེ་དྲི་བ་དྲིས་ལན་གྱི་ཐོག་ལས་སྦེ་ཏེ་དེ་ནང་ལུ་དྲི་བ་འདི་ཚུ་ཏེ་ད་རེས་ཀྱི་ནང་ལུ་འབད་བ་ཅིན་ཏེ་རྒྱལ་ཡོངས་རྒྱན་ཆས་དང་ལམ་སྲོལ་དེ་ལས་སྤྱིར་བཏང་གི་ཏེ་རིག་བསྡུར་གྱི་ལས་རིམ་ཅིག་ཏེ་ཕུལ་འོང་ཟེར་ཞུ་ནི་ཨིན་ལགས། ཏེ་དེ་ནང་ལུ་གྲལ་ཁར་གཏོགས་ནི་གི་དོན་ལུ་ཏེ་འགྲུལ་འཕྲིན་ཨང་གྲངས་འདི་འབད་བ་ཅིན་332351་དང་326862། ཏེ་ཡང་ན་326864་དང་ཏེ་བཀྲ་ཤིས་འགྲུལ་འཕྲིན་ནང་ལུ་འབད་བ་ཅིན་771930042་དང་771930043་ནང་ལུ་འབྲེལ་བ་འཐབ་པ་ཅིན་ཏེ་ད་རེས་ཀྱི་རིག་རྩལ་གྱི་ལས་རིམ་ནང་ལུ་ཏེ་གྲལ་ཁར་གཏོགས་ཚུགས་ཟེར་ཞུ་ནི། ཏེ་ད་རེས་ཀྱི་རིག་རྩལ་གྱི་འགྲན་བསྡུར་ནང་ལུ་ཏེ་བཅའ་མར་གཏོགསཔ་འདྲཝ་ཅིག་འབད་བ་ཅིན་ཏེ་དང་པ་ཅིག་ལུ་རང་གི་རིག་སྟོབས་ཡར་རྒྱས་གཏང་ནི་དང་དེ་བཟུམ་སྦེ་ར་ཏེ་རང་གི་རྒྱུད་ལུ་ཏེ་ཡོན་ཏན་ལེ་ཤ་ཅིག་ར་ཐོབ་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་གྲལ་ཁར་གཏོགས་དོ་མནོ་བའི་གི་རེ་བ་ཡོད་ཟེར་ཞུ་ནི། ཏེ་ཕྱི་རུ་ཆུ་ཚོད་4་དང་སྐར་མ་30་ལུ་འབད་བ་ཅིན་དཔྱེ་གཏམ་གྱི་ལས་རིམ་བསྐྱར་ཞུ་འདི་ཨིན་མས་ཟེར་ཞུ་ནི། ཏེ་ཕྱི་རུ་ཆུ་ཚོད་5་ལུ་འབད་བ་ཅིན་གནས་ཚུལ་དང་ཁྱབ་བསྒྲགས། ཏེ་5་དང་སྐར་མ་20་ལུ་འབད་བ་ཅིན་ཏེ་གཟའ་སྐར་དང་ཞབས་བྲོ། ཏེ་ཕྱི་རུ་ཆུ་ཚོད་5་དང་སྐར་མ་30་ལུ་འབད་བ་ཅིན་ཏེ་ཤེས་རིག་གི་ལས་རིམ་ཨིན་མས་ཟེར་ཞུ་ནི། ཏེ་ད་རེས་ཀྱི་ཤེས་རིག་གི་ལས་རིམ་ནང་ལུ་འབད་བ་ཅིན་མཐའ་ཟུར་སློབ་གྲྭ་ཚུ་ནང་ལུ་ཕྱག་ཞུ་མི་སློབ་དཔོན་ཚུ་ལུ་ཏེ་དཀའ་ངལ་ག་ཅི་བཟུམ་ར་འབྱུང་དོ་ཡོདཔ་ཨིན་ན་གི་སྐོར་ལས་ལས་རིམ་ཅིག་བཟོ་སྟེ་ཡོད་མི་འདི་གསན་ཚུགས་ཟེར་ཞུ་ནི་ཨིན་ལགས། ཏེ་དེ་དང་གཅིག་ཁར་ལུ་ཏེ་ད་ལྟོ་འབད་བ་ཅིན་གསོ་བའི་གི་ཏེ་ལས་རིམ་འདི་ཕུལ་གེ་ཟེར་ཞུ་ནི་ཨིན་ལགས། ཏེ་ད་རེས་གསོ་བའི་གི་ལས་རིམ་མེན་པར་འབདཝ་བཞིན་དུ་ལུ་ཏེ་རྒྱང་བསྒྲགས་དྲུང་འཚོ་གི་ལས་རིམ་ནང་ལུ་འབད་བ་ཅིན་ཏེ་ང་བཅས་རའི་རྒྱལ་ཁབ་ནང་ལུ་ཏེ་ཕྱི་ནང་སྨན་བཅོས་ཀྱི་ཡར་རྒྱས་དང་ཏེ་མི་མང་གི་ཞབས་ཏོག་གི་ཐད་ཁར་ཏེ་ལས་རིམ་ཅིག་བཟོ་སྟེ་ཡོད་མི་འདི་སྙན་གསན་ཚུགས་ཟེར་ཞུ་ནི། ད་རེས་རྒྱང་བསྒྲགས་དྲུང་འཚོ་གི་ལས་རིམ་ནང་ལུ་ལས་རིམ་བཟོ་སྟེ་ཕུལ་མི་པདྨ་མགོན་པོ་གི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་གེ། ཏེ་ད་རེས་ཀྱི་ལས་རིམ་ནང་ལུ་འབད་བ་ཅིན་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཕྱི་ནང་གཉིས་ཀྱི་སྨན་བཅོས་ཀྱི་ཐབས་རིག་ལས་བརྟེན་མི་སྡེའི་ཚེ་སྲོག་ཡར་དྲག་བཏང་ནི་དང་ནད་གཞི་མ་འདྲཝ་འདི་ཚུ་ག་དེ་སྦེ་སྨན་བཅོས་འབད་དོ་ཡོདཔ་ཨིན་ན་གི་སྐོར་ལས་ལས་རིམ་ཅིག་བཟོ་སྟེ་ཡོད་མི་འདི་ཕུལ་གེ། ང་བཅས་རའི་འབྲུག་རྒྱལ་ཁབ་འདི་སྨན་རིགས་མ་འདྲཝ་ལེ་ཤ་ཡོད་པའི་གི་ཡུལ་ཅིག་འབད་ནི་འདི་གིས་སྔོན་བསྐལ་པ་བཟང་པོའི་གི་དུས་ལས་ད་ལྟོ་ཚུན་ཚོད་སྨན་གྱིས་གང་བའི་གི་ལྗོངས་ཅིག་འབདཝ་ལས་ང་བཅས་རའི་འབྲུག་རྒྱལ་ཁབ་ཀྱི་མིང་འདི་སྨན་ལྗོངས་ཟེར་བའི་གི་མཚན་སྙན་པའི་གི་སྒྲ་གྲགས་ཏེ་གི་སྦེ་འདུག། ང་བཅས་རའི་འབྲུག་མི་སྤྱི་མཐུན་བསོད་ནམས་ལས་བརྟེན་སྤྱི་ལོ་1616་ལུ་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་ངག་དབང་རྣམ་རྒྱལ་གྱིས་ཆིབས་ཁ་ལྷོ་ལུ་བསྒྱུར་གནང་མི་ལས་ཚུར་ལྷོ་ཁྲིམས་མེད་ལུ་ཁྲིམས་དང་རྫ་ལུང་མེད་ལུ་ལུང་བཏགས་གནང་སྟེ་རིམ་གྱིས་སྦེ་གསོ་བ་རིག་པ་ནང་པའི་སྨན་བཅོས་འདི་དར་ཁྱབ་བྱུང་ནུག། ནང་པའི་སྨན་འདི་འབྲུག་རྒྱལ་ཁབ་ནང་ལུ་འབྲུག་རྒྱལ་དང་པའི་གི་ངོ་དགའ་ལས་ར་ལག་ལེན་འཐབ་སྲོལ་ཡོད་རུང་སྤྱི་ལོ་1967་ལུ་མི་དབང་ཞིང་གཤེགས་འབྲུག་རྒྱལ་གསུམ་པ་མཆོག་གིས་མི་སེར་ཚུ་ག་ཅི་གི་ཐད་ལས་འབད་རུང་ལཱ་ཁག་དང་ཉམ་ཆུང་འབདཝ་ལས་ བདེ་ཆེན་ཆོས་གླིང་ལུ་སྦེ་ནང་པའི་སྨན་ཁང་འགོ་དང་པ་གཞི་བཙུགས་མཛད་གནང་ནུག། དེ་ལས་ཚུར་བཀའ་དྲིན་ཅན་གྱི་བདག་ཉིད་མི་དབང་རིམ་བྱོན་ཚུ་དང་ལྷག་པར་དུ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་གིས་རྒྱལ་ཁབ་ཀྱི་ཡར་རྒྱས་འདི་མནོ་བསམ་བཏང་མ་ཚུགསཔ་སྦེ་གནང་ཡོདཔ་མ་ཚད་རྒྱལ་ཁབ་མཐའ་དབུས་མེད་པར་རྫོང་ཁག་20་ནང་ཕྱི་ནང་གི་སྨན་བཅོས་ཡར་དྲག་གནང་ཡོདཔ་ཨིན། ཏེ་དེ་མ་ཚད་ད་རེས་མི་དབང་མངའ་བདག་རིན་པོ་ཆེ་མཆོག་གིས་མི་སེར་ལུ་གསོ་བའི་ཞབས་ཏོག་འདི་རིན་མེད་སྟོང་པ་སྦེ་གནང་སྟེ་ར་ཡོདཔ་ཨིན། འདི་གི་སྐོར་ལས་ནང་པའི་དྲུང་འཚོ་ཀརྨ་དགེ་ལེགས་ཀྱིས་ཞུ་མི་ནང་། ཡ་བདེ་ཆེན་ཆོས་གླིང་ལུ་སྦེ་ཏེ་སྨན་ཁང་ཆུང་བ་ཅིག་ཅིག་གི་འབྲུག་གི་ཞིང་གཤེགས་དམ་པ་མི་དབང་འབྲུག་རྒྱལ་གསུམ་པ་མཆོག་གི་བཀའ་དགོངས་ལྟར་དུ་སྦེ་ཏེ་ང་བཅས་ནང་པའི་སྨན་ཁང་ཆུང་བ་སྨན་སྤྲོད་ཁང་ཅིག་སྦེ་གཞི་བཙུགས་འབད་དེ་སྦེ་ང་བཅས་ཀྱིས་འགོ་དང་པ་ཏེ་ནང་པའི་སྨན་གྱི་ཞབས་ཏོག་འདི་འགོ་བཙུགས་ནུག་ཞུ་ནི། ཨ་ནི་སྐབས་ལུ་ཏེ་ང་བཅས་ནང་པའི་སྨན་གྱི་ཁ་ཐུག་ལས་དེ་སྒང་གནམ་མེད་ས་མེད་ག་ཅི་གི་ཐད་ལས་འབད་རུང་ཏེ་ཅ་ལ་དང་མི་སྟོབས་ལས་འབད་རུང་དེ་ལས་གསོ་བའི་གི་འཕྲོད་བསྟེན་གྱི་མཐུན་རྐྱེན་ཚུ་ལས་འབད་རུང་ཏེ་དེ་སྒང་ག་ནི་ཡང་མེད་ནི་དེ་གིས་དེ་སྒང་ང་བཅས་ཀྱི་དྲུང་འཚོ་མཁས་མཆོག་གསུམ་ཤེས་རབ་འབྱོར་ལྡན་དྲུང་འཚོ་པདྨ་རྡོ་རྗེ་ཏེ་དྲུང་འཚོ་ལ་དྭགས་ཨེམ་ཆི་ཁོང་གསུམ་གྱིས་སྦེ་ཏེ་གཞི་བཙུགས་འབད་དེ་འབད་ཞིནམ་ལས་མི་མང་གི་ཞབས་ཏོག་ཏེ་ནད་གཞི་སྤྱིར་བཏང་ང་བཅས་ཀྱི་ཚད་རིམས་ལས་འགོ་བཙུགས་ཏེ་གི་ནད་གཞི་ཆ་མཉམ་ལུ་ཏེ་ཁོང་གིས་སྨན་བཅོས་ཞབས་ཏོག་འདི་ཚུ་འབད་དེ་བཞུགས་ནུག་ཞུ་ནི། ཏེ་ཨ་ནི་འབད་དེ་འབདཝ་ད་ལུ་ཏེ་ཤུལ་ལས་འབྲུག་རྒྱལ་བཞི་པ་མཆོག་གིས་ང་བཅས་ར་ནང་པའི་སྨན་གྱི་ལམ་དང་ལུགས་སྲོལ་འདི་མི་ཉམས་གོང་འཕེལ་དང་ཉམས་པ་སོར་ཆུད་སྦེ་ཏེ་ག་ནི་བ་སྒྲིང་སྒྲིང་བཟོ་དགོཔ་འདི་གནམ་མེད་ས་མེད་ཁག་ཆེ་བས་ཟེར་ཐུགས་དགོངས་གནང་མི་དང་འཁྲིལ་ཏེ་སྦེ་ང་བཅས་ཀྱིས་འདི་གི་ཤུལ་ལས་སྦེ་རྒྱལ་ཡོངས་ནང་པའི་སྨན་ཁང་ལྟེ་བ་ཟེར་ང་བཅས་ནཱ་ཐིམ་ཕུག་ཀ་ཝང་ལྗང་སོ་ལུ་སྤོ། དེ་ལས་ཏེ་ང་བཅས་ནཱ་ལུ་སྡེ་ཚན་ཁག་མ་འདྲཝ་གསུམ་བཟོ་གནང་། ཏེ་སྡེ་ཚན་དང་པ་འདི་ང་བཅས་ཀྱི་རྒྱལ་ཡོངས་ནང་པའི་གསོ་རིག་སྤེལ་ཁང་ཟེར་ནང་པའི་དྲུང་འཚོ་སྨན་པ་གི་སློབ་སྦྱོང་འབད་ས་ཅིག། དེ་ལས་ཏེ་རྒྱལ་ཡོངས་ནང་པའི་སྨན་ཁང་ལྟེ་བ་ཟེར་ང་བཅས་ནཱ་སྨན་ཁང་གཙོ་བོ་ནད་པའི་ཞབས་ཏོག་ཞུ་ས་གི་སྨན་ཁང་དང་སྨན་བཟོ་དང་ཞིབ་འཚོལ་སྡེ་ཚན་ཟེར་ནང་པའི་སྨན་གྱི་ཞབས་ཏོག་གི་ནང་ལུ་སྡེ་ཚན་ཁག་གསུམ་སྦེ་དབྱེ་བ་མཛད་གནང་། ཏེ་འདི་གི་ཤུལ་ལས་སྦེ་ཏེ་ང་བཅས་ནང་པའི་སྨན་ཁང་ལྟེ་བ་གི་ཁ་ཐུག་ལས་མི་སྟོབས་ལས་ཐད་དེ་འབད་རུང་མཐུན་རྐྱེན་གཞན་གྱི་ཐད་དེ་འབད་རུང་ཏེ་ང་བཅས་ནཱ་ཨ་ཙི་ཅིག་ཡར་རྒྱས་འདི་ཚུ་ལེགས་ཤོམ་སྦེ་འགྱོ་འབད་ཞིནམ་ལས་ཏེ་ནཱ་ཐིམ་ཕུག་རྐྱངམ་ཅིག་ལུ་མ་ཚད་ཏེ་ང་བཅས་ཀྱི་རྫོང་ཁག་20་གི་ནང་ཏེ་ང་བཅས་ནང་པའི་སྨན་ཁང་གི་ཞབས་ཏོག་སྡེ་ཚན་རེ་རེ་ཏེ་སྒོ་ཕྱེ་མཛད་གནང་། དེ་ལས་ཏེ་ང་བཅས་ད་རེས་ནངས་པ་འདི་གིས་མ་ཚད་པར་རྒེད་འོག་དང་ཏེ་BHU ལེ་ཝེལ་འདི་ཚུ་ནང་ཡང་ནང་པའི་སྨན་ཁང་གི་ཞབས་ཏོག་འདི་ཚུ་བཙུགས་གནང་འབད་ཞིནམ་ལས་སྤྱིར་བཏང་ནང་པའི་སྨན་ཁང་གི་ཁ་ཐུག་ལས་ག་ཅི་གི་ཞབས་ཏོག་ངོ་མ་འདི་ག་ཅི་ཞུ་དོ་ཟེར་བ་ཅིན་ཏེ་ངོ་མ་ནད་གཞི་འདི་ད་ང་བཅས་ཀྱི་ཕྱི་པའི་སྨན་ཁང་དང་ནང་པའི་སྨན་ཁང་འདི་སྤྱི་ལོ་1967་ལས་ཏེ་མཉམ་འབྲེལ་འདི་འགོ་བཙུགས་ཞིནམ་ལས་ཚུར་ཏེ་ང་བཅས་ཀྱི་མཉམ་འབྲེལ་དང་དྲུང་འཚོ་ཚུ་གི་བར་ན་གཅིག་གིས་གཅིག་ལུ་ནདཔ་གཏོང་ལེན་དང་འདི་ཚུ་འབད་ཞིནམ་ལས་ཏེ་ང་བཅས་ཀྱི་སྤྱིར་བཏང་སྨན་བཅོས་ལཱ་ཁག་ཡོད་མི་ཆག་གྲུམ་འགྱོ་མི་ནད་གཞི་གནམ་མེད་ས་མེད་དང་ཊི་བི་དང་ཨ་ནི་བཟུམ་འབད་མི་གི་ནད་གཞི་སྡུག་དྲགས་འདི་ཚུ་འདི་ཏེ་ང་བཅས་ཀྱི་མཉམ་འབྲེལ་གྱི་ཐོག་ལས་སྦེ་ཕྱི་པའི་དང་ནང་པ་གཉིས་གཅིག་གིས་གཅིག་ལུ་གཏོང་ལེན་འབད་དེ་སྦེ་སྨན་བཅོས་ཞབས་ཏོག་ཞུ་དོ་ཞུ་ནི། ཧེ་མ་འབད་བ་ཅིན་ང་བཅས་ནང་པའི་སྨན་གྱི་ལམ་ལུགས་ནང་ལུ་མ་པ་གཅིག་གིས་གཅིག་ལུ་འབོ་བའི་གི་ནད་གཞི་གི་འདི་ཚུ་གི་སྨན་ཡང་འདི་མེདཔ་འདི་རྩ་ལས་ར་མེན། ཨིན་ཏེ་ར་འབད་རུང་ཏེ་ད་རེས་ནངས་པ་ཏེ་རོགས་ཚན་རིག་གི་ལམ་ལུགས་དང་འཁྲིལ་ཏེ་ཏེ་ང་བཅས་ཀྱི་ཕྱི་ནང་སྨན་བཅོས་མཉམ་འབྲེལ་གྱི་སྲིད་བྱུས་དང་འཁྲིལ་ཏེ་སྦེ་ཏེ་ང་བཅས་ཀྱི་ཨ་ནི་བཟུམ་གྱི་ནད་གཞི་འདི་ཚུ་འདི་ཏེ་ང་བཅས་ནཱ་ལོགས་སུ་སྦེ་ཏེ་འབད་མ་དགོ་པར་ཏེ་ང་བཅས་ཀྱི་ད་རེས་ནངས་པ་སྨན་འདི་ཚུ་འབད་རུང་ཐོབ་ཆོག་ཆོག་ཏེ་ཌོག་ཊར་མཁས་མཆོག་འདི་ཚུ་དང་འབད་རུང་ཏེ་ང་བཅས་ཀྱིས་འབྲེལ་བ་འཐབ་ཆོག་ཆོག་སྦེ་ཡོད་ནི་འདི་གིས་འདི་གནམ་མེད་ས་མེད་ཏེ་ང་བཅས་ལག་ལེན་འཐབ་ནི་མེད། ཏེ་ང་བཅས་ཀྱི་ནདཔ་འདི་ཚུ་ལུ་འབད་དེ་འབད་རུང་ཏེ་ཨ་ནི་ཕྱི་པའི་སྨན་ཁང་ནང་ར་འགྱོ་དགོཔ་དང་ཏེ་མཉམ་འབྲེལ་འབད་དགོཔ་སྦེ་ང་བཅས་ཀྱིས་དེ་སྦེ་ཁོང་ལུ་སླབ་བཅུག་བྱིན་དོ། གཙོ་བོ་འདི་ང་བཅས་ནཱ་འབད་དགོ་པའི་གི་ནད་གཞི་ཏེ་ཁོང་གི་ནང་ལུ་དྲག་མ་ཚུགས་མི་ཕྱི་པའི་ནང་ལུ་སྨན་བཅོས་དང་མཐུན་རྐྱེན་འདི་ཚུ་མེད་མི་གི་ནདཔ་འདི་ཚུ་ཏེ་གཙོ་བོ་བཏོན་ཏེ་སྦེ་ང་བཅས་ཀྱི་ནང་ལུ་ཏེ་དང་པ་ང་བཅས་ཀྱི་སྨན་བཅོས་ཀྱི་ཁ་ཐུག་ལས་ཏེ་ག་དེ་དྲག་དྲག་ཁོང་ཆ་ཁྱབ་ཀྱི་དོན་ལུ་ཏེ་སྨན་བཅོས་འདི་ཚུ་སྨན་འདི་ཚུ་རྣམ་པ་མ་འདྲཝ་ག་དེ་སྦེ་བཟོ་དྲག་ག། སྨན་གྱི་སྤུས་ཚད་འདི་ཚུ་ག་དེ་སྦེ་ཡར་རྒྱས་བཏང་དྲག་ག། ཁོང་ལུ་ཞབས་ཏོག་ཞུ་ནི་གི་དོན་ལུ་ཞབས་ཏོག་གི་མཐུན་རྐྱེན་འདི་ཚུ་ག་དེ་སྦེ་བཟོ་དྲག་ག། འདི་ཚུ་ང་བཅས་ཀྱིས་ཡར་རྒྱས་ག་དེ་སྦེ་བཟོ་ན་འདི་ཚུ་ང་བཅས་ཀྱིས་འཆར་གཞི་འདི་ཚུ་ལེགས་ཤོམ་སྦེ་བརྩམ་དོ་ཞུ་ནི། རྒྱལ་ཡོངས་ནང་པའི་སྨན་ཁང་ལྟེ་བ་ཐིམ་ཕུག་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་ནཱ་ལུ་ད་ནད་གཞི་དང་མི་རློབས་དང་ཏེ་ང་བཅས་ཀྱི་ནད་གཞི་ཡར་འཕར་འགྱོ་མི་དང་འཁྲིལ་ཏེ་སྦེ་ད་ང་བཅས་སྨན་བཅོས་རྐྱངམ་གཅིག་གིས་ཏེ་ཁོང་ལུ་ཏེ་ང་བཅས་ཀྱི་ནདཔ་འདི་ཚུ་ལུ་ལ་ལུ་ཅིག་ལུ་ཕན་ཐོགས་ཡོད་རུང་ལ་ལུ་ཅིག་ལུ་ཕན་ཐོགས་ཆུང་འབདཝ་ད་ལུ་ཏེ་འདི་གིས་སྦེ་ང་བཅས་ཀྱིས་ད་ཅིག་ལོ་10་དེ་ཅིག་གི་ཧེ་མ་ལས་ཏེ་ང་བཅས་ཀྱི་ནང་ལུ་དཔྱད་བཅོས་ཁང་ཟེར་ཏེ་གཞན་སྨན་བཅོས་ཀྱིས་འབད་མ་ཚུགས་པའི་གི་ནད་གཞི་འདི་ཚུ་བཅོ་ཐབས་འབད་ནི་གི་དོན་ལུ་ཐེ་ར་པི་ཟེར་སླབ་ཨིན། ཏེ་ནཱ་དཔྱད་བཅོས་ཁང་ཟེར་ང་བཅས་ཨ་ནི་ནང་ལུ་ཏེ་མཁས་མཆོག་འདི་ཚུ་ང་བཅས་ཀྱི་དྲུང་འཚོ་སྒོམ་འདི་ཚུ་འདི་ནང་ལུ་བཙུགས་ཅི་འབད་ཞིནམ་ལས་ཏེ་ང་བཅས་ནང་ལུ་རྣམ་པ་མ་འདྲཝ་འདི་ནང་ལུ་སྲེག་ཁབ་རྐྱབ་ནི་ཁྲག་བཙག་ནི་དེ་ལས་ཏེ་མེ་བཙའ་རྐྱབ་ནི་དེ་ལས་ཏེ་སྣུམ་བཙུགས་རྐྱབ་ནི་དེ་ དེ་ལས་ཏེ་རྒྱུག་པ་རྐྱབ་ནི་ཏེ་ཨ་ནི་འདི་ཚུ་གི་ལམ་ལུགས་འདི་ཚུ་ལེ་ཤ་ཅིག་འགོ་བཙུགས་ཏེ་སྦེ་ཏེ་ནད་པའི་གི་ཞབས་ཏོག་བཅོ་ཐབས་མེད་པའི་གི་ནད་གཞི་འདི་ཚུ་ཏེ་ཁོང་ཆ་ཁྱབ་ཀྱི་དོན་ལུ་ག་དེ་དྲག་དྲག་ཏེ་སྨན་བཅོས་ཞབས་ཏོག་སྤུས་ཚད་དང་ལྡན་པའི་བྱིན་ནི་གི་དོན་ལུ་ང་བཅས་ཀྱིས་དེ་སྦེ་རྒྱ་སྐྱེད་བཏང་སྟེ་སྦེ་ཞབས་ཏོག་ཞུཝ་མ་ཚད་ཏེ་ང་བཅས་ཀྱིས་ན་ཧིང་གཞེས་ནིང་ལས་འགོ་བཙུགས་ཏེ་སྦེ་དོ་རུང་དེ་གིས་ལྷག་པའི་ནདཔ་འདི་ཚུ་ལུ་ཏེ་ད་ད་རེས་ནངས་པ་གི་གནས་སྟངས་དང་འཁྲིལཝ་ད་ལུ་མི་སེར་མང་ཤོས་ཅིག་ད་ནད་གཞི་ཡུན་རིངམོ་ན་བའི་གི་ནད་གཞི་ནད་གཞི་རྙིངམ་འདི་ཚུ་གི་ནད་གཞི་འདི་ཚུ་ང་བཅས་ཀྱིས་ཏེ་ལེགས་ཤོམ་སྦེ་དྲག་ནི་གི་དོན་ལུ་ཏེ་ང་བཅས་ཀྱིས་ཆུ་ལུམས་ཟེར་ཆུ་སྦང་ནི་དང་ཏེ་རླངས་ལུམས་ཟེར་རླངས་དུགས་རྐྱབ་ནི་དེ་ལས་ཏེ་རླངསམ་གིས་བདུག་ནི་དེ་ལས་ཏེ་ཨ་ནི་བཟུམ་གྱི་སྨན་བཅོས་ཞབས་ཏོག་འདི་ཚུ་ཏེ་ང་བཅས་ཀྱིས་རྒྱ་སྐྱེད་བཏང་སྟེ་སྦེ་ཏེ་དོ་རུང་ཏེ་ནད་གཞི་རྙིངམ་གཞན་འདི་ཚུ་ཡང་བཅོ་ཐབས་མེད་པའི་ནད་གཞི་འདི་ཚུ་ག་དེ་དྲག་དྲག་ང་བཅས་ཀྱིས་བཅོ་ཐབས་འབད་ནི་གི་དོན་ལུ་ཏེ་ཨ་ནི་འདི་ཚུ་ང་བཅས་ཀྱིས་གཞི་བཙུགས་འབད་དེ་སྦེ་ཏེ་ལག་ལེན་འཐབ་སྟེ་ཡོད་ཟེར་ཞུ་ནི། ཏེ་ཧེ་མ་འབད་བ་ཅིན་རྒྱལ་ཁབ་ནང་ལུ་ཕྱིའི་སྨན་མ་ལྷོད་པའི་ཧེ་མ་ལས་ནང་པའི་སྨན་དང་སྔོ་ཚལ་དེ་ལས་སྨན་རིགས་ལེགས་ཤོམ་ཚུ་གིས་ལག་ལེན་འཐབ་སྟེ་སྨན་བཅོས་འབད་དེ་སྡོད་ནུག། ཏེ་དུས་དང་ཕུ་འབད་བ་ཅིན་ཏེ་ཕྱིའི་སྨན་གྱིས་མ་ཁྱབ་མི་འདི་ཚུ་ནང་གི་སྨན་གྱིས་ང་བཅས་རའི་རྒྱལ་ཁབ་ནང་ལུ་ཕམ་རྒས་ཤོས་ཚུ་གིས་ལག་ལེན་འཐབ་སྟེ་ད་རེས་ཀྱི་བར་དུ་ཡང་དེ་བཟུམ་ཚུ་མ་ཉམས་པར་ཡོདཔ་ཨིན། ང་བཅས་ཀྱི་ནང་པའི་སྨན་གྱི་ཁ་ཐུག་ལས་འདི་གང་འབད་བ་ཅིན་ཏེ་ད་ང་བཅས་ཀྱི་རྒྱལ་ཁབ་ནང་ལུ་ཏེ་ནད་གཞི་འདྲཝ་མ་འདྲཝ་ལེ་ཤ་ཅིག་ཏེ་བྱུང་སྟེ་ཡོད་པའི་ནང་ལས་འབྲུམ་ནད་ལོ་རྨ་ཆེན་ལོ་དེ་ལས་འདི་གང་ཏེ་ང་བཅས་ཀྱི་གཡུས་བདའ་སྟེ་ཏེ་ནད་གཞི་ཨ་ནི་བཟུམ་གྱི་རྩ་གི་ནད་གཞི་འདྲཝ་ཏེ་ཨ་ནི་བཟུམ་གྱི་ལེ་ཤ་སྦེ་སྡོད་ནུག། ཨིན་དེ་ར་འབད་རུང་ཕྱི་པའི་གི་སྨན་བཅོས་ཀྱིས་ཁྱབ་མ་ཚུགས་པའི་གི་ས་གོ་འདི་ཚུ་ནང་ལུ་འདི་གང་ལུ་ནང་པའི་སྨན་གྱིས་སྦེ་ཏེ་བཅོ་ཁ་རྐྱབ་སྟེ་སྡོད་ནུག་ཟེར་ཞུ་ནི། དེ་གིས་མ་དོ་བར་སྔོན་དང་ཕུའི་དུས་ལུ་འབྲུག་རྒྱལ་ཁབ་ནང་ལུ་ཡར་རྒྱས་གོང་འཕེལ་མ་འགྱོཝ་ལས་ཕྱི་པའི་སྨན་བཅོས་འདི་མ་ལྷོད་དེ་འབད་རུང་ཧེ་མ་ནང་པའི་སྨན་ཚུ་ལག་ལེན་འཐབ་སྟེ་ཡོདཔ་ཨིན་མི་སྐོར་ལས་དྲག་ཤོས་པ་སངས་དབང་འདུས་ཀྱིས་ཡང་བཤདཔ་ཨིན་མས། ང་བཅས་རྒྱལ་ཁབ་ནང་དུ་ག་ལེཊ་ཌོག་ཊར་དཀར་ཆུང་ལེཊ་ཌོག་ཊར་ཕན་ཆུང་ཨ་ནི་ཟེར་མི་ཚུ་འདུག། དེ་ཚུ་ག་ར་སྒོ་ནོར་གྱི་དྲུང་འཚོ་མས། ཏེ་དྲུང་འཚོ་འབད་འབད་རུང་ད་ང་བཅས་ཨ་ནི་ཕར་ཚུར་སྨན་བཏངམ་ད་གི་ཚད་ཅིག་ཡོད། ཏེ་སྒོ་ནོར་གྱི་སྨན་འདི་ང་བཅས་མི་ལས་ཕོག་ནོ་མས་ཟེར་སྨན་རབ་ཅིག་མེན། མགུ་ཏོ་ན་རུང་ཡང་སྨན་ཅིག་མེན། ཏེ་དུ་ག་ཡང་ཏེ་ད་མེདཔ་མེན་པས། ང་བཅས་རྒྱལ་ཁབ་ཀྱི་ནང་དུ་ག་འོང་འབབ་སྦེ་མིན་འདུག། སྨན་ཁང་སྦོམ་བཟོ་ཡང་བཟོ་ས་མིན་འདུག། མ་ཚད་དེ་ར་འབད་རུང་འབྲུག་རྒྱལ་གཉིས་པ་གི་སྐབས་ལུ་སློབ་གྲྭ་བུ་ཚུ་རེ་བཙུགས། སྨན་པ་གི་གཡོག་ལྷག་པ་རེ་བཏང་། ཏེ་ང་བཅས་རའི་རྒྱལ་ཁབ་ནང་ལུ་གནམ་མེད་ས་མེད་རྒྱལ་ཁབ་འདི་ཡར་སྦོམ་བཏང་མ་ཚུགས་རུང་ཆུང་ཀུ་ཅིག་བཏང་ཀམ་པའུན་ཌར་ཟེར་ཊེ་ནིང་རྐྱབ་བཅུག། མ་ཧཱ་གུ་རུ་ལོ་དྲུང་འཚོ་དཔོན་ལོ་ག་ར་ཤེས་སུ་འདུག། ཨ་ནི་ཚུ་གིས་སྦེ་འབྲུག་པའི་སྨན་རེ་བཏངམ་མ་གཏོགས་རྒྱ་གར་སྨན་ནད་ར་བཏང་ནི་མིན་འདུག། ཏེ་ན་ཚ་སྦོམ་མི་དགོ། ག་ཅི་སྨོ་ཟེར་མི་གི་མི་རློབས་འདི་ཉུང་ནི་འདི་གིས་འདུག་པ། ཏེ་ངེའི་ཨིན་ཅི་མིན་ཅི་ངེའི་དཔེ་མི་ཚུགས་པས། ཏེ་ད་རེས་མི་རློབས་མངམ་རིང་ག་ལུ་ད་སྨན་ཁང་ཡང་རྒྱག་ས་འདུག། དྲུང་འཚོ་ཡང་འདུག། དེ་འབདཝ་ད་ངེའི་འདི་མང་སུ་ར་ཐོན་ན་ནི་ཚ་ནི་མང་སུ་ཐོན་དགོ་མི་ཁུངས་འདི་ནད་པ་ཨིན་མས། དེ་ཁར་ཨ་ལུ་སྐྱེ་རུང་ཁྱིམ་ནང་སྡོད་སྦེ་སྦེ་ཏེ་ཨ་ལུ་ཁྱིམ་ནང་སྐྱེ་བ་མ་གཏོགས་ཅིག་པོ་ནད་པའི་སྨན་ཁང་ནང་སྐྱེ་བའི་ལུགས་སྲོལ་མིན་འདུག། རུང་སྐྱེ་ཡང་སྐྱེ་ཚུགས་པས། ཏེ་དེ་ཁར་ད་རྒྱལཔོ་གཉིས་པ་དང་གསུམ་པ་གི་བར་ན་གུ་ལུ་ཁྱད་པར་འདི་འགྱུར་བ་འདི་ཏེ་ད་གསུམ་པ་གི་སྐབས་ལས་ལེགས་ཤོམ་ར་ཡར་སོ་ཡི། ཏེ་ཧེ་མ་ཡང་ཏེ་མེདཔ་མེན་འདུག། འབྲུག་པའི་དྲུང་འཚོ་སྨན་འདི་ཚུ་བཏང་། ད་ཨ་ནི་སྒོ་ནོར་གྱི་དྲུང་འཚོ་འདི་ཚུ་གིས་སྦེ་ཐག་གཅོད་རྐྱབ་པ་མ་གཏོགས་ཅིག་པོ་ལུ་ཏེ་གཞན་ནད་པ་ཨིན་ཅི་མིན་ཅི་མིན་འདུག། ཏེ་ཧེ་མ་ང་བཅས་རའི་རྒྱལ་ཁབ་ནང་ལུ་རྨ་ཆེན་དང་འབྲུམ་ནད་ལ་སོགས་པའི་ནད་གཞི་གདུག་དྲགས་ཅན་ཚུ་ག་དེ་སྦེ་རྩ་མེད་བཏང་ཡི་ག་གི་སྐོར་ལས་ཌོག་ཊར་བཀྲ་ཤིས་དབང་འདུས་ཀྱིས་ཡང་གསུང་ནི་འདུག། འབྲུག་རྒྱལ་ཁབ་ནང་ལུ་ན་ཚ་དང་པ་ར་གཅིག་གཅིག་ལུ་འབུ་ནི་གི་ན་ཚ་འབྲུག་རྒྱལ་ཁབ་ནང་ལུ་ཏེ་ཨ་ནི་ན་ཚ་སྦེ་མི་འདི་ཚུ་ལཱ་ཁག་རྐྱབ་སྡོད་ནུག་པ་ལགས། ཨ་ནི་ཚུ་ལྷག་པར་དུ་ད་ཆབ་གསང་བཤལ་ནི་ལ་སོགས་པ་དེ་ལས་གློ་བའི་གི་ན་ཚ་ལ་སོགས་པ་འདི་ཚུ་ཏེ་ད་རེས་ཅོག་འཐདཔ་སྦེ་ཧེ་མ་ན་སྟེ་སྡོད་དེ་འོང་། དེ་ཚུ་ཅིག་རྒྱལ་ཁབ་ནང་ཡར་རྒྱས་མ་འགྱོ་བའི་ནི་གི་རླུང་ནད་དེ་ལེ་པྲོ་སི་སྨོ་ལགས། ཏེ་རླུང་ནད་འདི་འདི་བཟུམ་སྦེ་སྡོད་དེ་འོང་། ཏེ་འདི་ཚུ་ང་བཅས་ཀྱིས་ག་དེམ་ཅིག་སྡོད་ཅི་ང་གིས་སླབ་མི་ཤེས་སྨོ་ཤིག་ལགས། Facts and figures འདི་མིན་འདུག། ད་ཉེན་ཁ་ཆེ་དྲགས་ང་བཅས་འབད་བ་ཅིན་ཏེ་གཡུས་ཚུ་གཡུས་ཚུ་སྦེ་ཏེ་གནམ་མེད་ས་མེད་ཏེ་རྩ་མེད་མི་རབས་ཆད་བཏང་ཨ་ནི་འབད་མི་ན་ཚ་འདི་ཉེན་ཁ་ཆེ་ཤོས་ར་ཏེ་སྨོལ་པོགསི་ཨིན་མས་ལགས། འབྲུམ་ནད་ཨིན་མས། ཨ་ནི་ཚུ་ཏེ་འབྲུམ་ནད་འདི་འབྲུག་རྒྱལ་དང་པ་འབྲུག་རྒྱལ་གཉིས་པ་འབྲུག་རྒྱལ་གསུམ་པ་སྐབས་ལུ་ཡང་ཏེ་དེ་སྦེ་ཏེ་1980ལགས། འབྲུག་རྒྱལ་གསུམ་པ་སྐབས་ཚུ་ཡང་ཏེ་འདི་ཚུ་ བདུན་དེ་ར་བདུན། འཛམ་བུ་གླིང་ནང་ལུ་ཏེ་འབྲུམ་ནད་འདི་ལཱསཊ་གི་1989 ཏེ་འཛམ་བུ་གླིང་ནང་ལུ་མ་པ་ལས་འབྲུམ་ནད་འདི་ཏེ་རྩ་མེད་བཏང་ཚར་ཡི་ཟེར་ཞུ་ནི། དེ་མ་ཚད་ང་བཅས་རའི་རྒྱལ་ཁབ་ནང་ཟས་བཅུད་ཅན་དང་གཙང་སྦྲ་གི་ཐད་ཁར་ཡར་དྲག་འགྱོཝ་མ་ཚད་མི་སེར་གྱི་གཟུགས་སྟོབས་སྒྲིང་སྒྲིང་འགྱོ་ཡོད་པའི་སྐོར་ལས་ཌོག་ཊར་གྱིས་དེ་སྦེ་གསུངམ་ཨིན་མས། ཧེ་མ་དང་ད་ལྟོའི་བར་ན་འབད་བ་ཅིན་རྒྱལ་དང་པ་གཉིས་པ་གསུམ་པ་ཚུ་དུས་ཚོད་ནང་ལུ་ཏེ་ཕྱི་རྒྱལ་ཁབ་འདི་ཚུ་གིས་གནམ་མེད་ས་མེད་ད་ལྟོ་མཐུན་ལམ་གནམ་མེད་ས་མེད་མ་བཟོ། གནམ་མེད་ས་མེད་མི་འདི་ཚུ་ཕར་ཚུར་ནང་ལུ་འགྲུལ་གནམ་མེད་ས་མེད་འབད་ནི་འདི་འབད་ནི་འདི་གིས་ཏེ་འདི་ཁར་ནང་ན་ལུ་མི་འདི་ཚུ་ང་བཅས་ཟ་ནི་འཐུང་ནི་སོགས་པ་འདི་ཚུ་ཨ་ཙི་ཅིག་སྐྱོན་སུ་ཅིག་སྡོད་ནུག་པ་ལགས། དེ་ཡང་འབདཝ་ད་ལུ་མང་ཤོས་ར་infectious disease, communicable disease ན་ཚ་གཅིག་གཅིག་ལུ་འབུ་ནི་གི་ན་ཚ་འདི་ཚུ་ཐོན་ཐོན་ནུག་པ་ལགས། མི་ལོ་60ལས་འགོ་བཙུགས་ཏེ་སྦེ་ཏེ་རྒྱ་གར་གཞུང་དང་གཅིག་ཁར་མཐུན་ལམ་དེ་ལས་ཏེ་རྒྱལ་ཁབ་གཞན་ཚུ་ག་ལུ་ག་ལུ་ག་ལུ་མཐུན་ལམ་མང་སུ་མང་སུ་འགྱོ་སྦེ་འབད་སྒང་ལས་ཏེ་དེ་ལས་རྒྱལ་ཁབ་ནང་ལུ་དེ་ལས་ཟ་ནི་འཐུང་ནི་ཨ་ཙི་ཅིག་ཏེ་ཧེ་མ་མི་འདི་ཚུ་ཨིན་ནི་ལྟོ་ཚར་རེ་རེ་གིས་ཟ་ནི་མིན་ནུག། ད་རེས་ལྷོད་པའི་སྒང་ལས་མི་འདི་ཚུ་ལྟོ་ཡང་ཉིནམ་རེ་ལྟོ་ཕོགས་གསུམ་གསུམ་མང་ཤོས་ཀྱིས་ར་ཟ་སྡོད་ནུག། ཏེ་ཨ་ནི་བརྟེན་ཏེ་སྦེ་ཏེ་གཅིག་ལས་ད་གནམ་མེད་ས་མེད་མི་འདི་ཚུ་ལུ་མི་གཟུགས་ལུ་སྟོབས་ཤུགས་བྱུང་། དེ་ལས་མི་འདི་ཚུ་ག་ར་གཅིག་ད་ནི་གཟུགས་གནམ་མེད་ས་མེད་སྒྲིང་སྒྲིང་འགྱོ། ན་ཚ་ཡང་ཉུང་སུ་འགྱོ་ནུག། ཞིང་གཤེགས་མི་དབང་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ཕྱིའི་རྒྱལ་ཁབ་གཞན་དང་མཐུན་ལམ་བཟོ་སྟེ་ང་བཅས་རའི་རྒྱལ་ཁབ་ཀྱི་ཡར་རྒྱས་གོང་འཕེལ་ཚུ་གོམ་པ་མདུན་དུ་སྤོ་བའི་སྐབས་སུ་ལུ་ནད་རིགས་བརྟག་དཔྱད་དང་སྨན་བཅོས་ཀྱི་གོང་འཕེལ་འདི་ཚུ་རྒྱལ་ཁབ་ནང་ལུ་ཕྱི་ལས་གྲོགས་རམ་ལེན་ཏེ་རྒྱལ་ཁབ་ནང་ལུ་སྔར་བ་ལྷག་པའི་གོང་འཕེལ་སྦོམ་སྦེ་ར་སོང་ཡོདཔ་ཨིན། ལེ་པྲོ་སི་དང་ཀླུ་ནད། ད་ཀླུ་ནད་དེ་infectious disease ཨིན་པས། ཀླུ་ནད་ད་ལྟོ་རྩ་མེད་དེ་བཏང་མ་ཚུགས། དེ་འབདཝ་ད་ཧེ་མ་དང་ཕྱད་པ་ཅིན་གནམ་མེད་ས་མེད་ཀྱི་མར་ཕབ་ཡར་སོ་ཞུ་ནི། ད་ལོ་རེ་རེ་ནང་ལུ་ཏེ་ང་བཅས་རྒྱལ་ཁབ་ནང་ལུ་ཏེ་རྫོང་ཁག་རེ་རེ་ནང་ལུ་ཏེ་ཀེསི་རེ་ཐོན་པ་ཅིན་ཏེ་མང་ཤོས་མས། ཏེ་ཧེ་མ་འབད་བ་ཅིན་ཏེ་རྫོང་ཁག་རེ་རེ་ནང་ལུ་ཏེ་གནམ་མེད་ས་མེད་ཏེ་ཀེསི་ཐོན་ཐོན་ནུག། དེ་ཁར་ལུ་རོགས་ཕྱི་གླིང་པའི་ད་ང་བཅས་ཀྱི་ཕྱི་གླིངཔ་འདི་ཚུ་གིས་ང་བཅས་ལུ་གྲོགས་རམ་འབད་དེ་ལྷག་པར་དུ་དཔེ་འབད་བ་ཅིན་ད་ལེ་པྲོ་སི་མི་ཤིན་ཟེར་མི་རྒྱལ་དར་གོང་མའི་ཁར་མོང་སྒར་སྨན་ཁང་ལུ་ཚུ་དང་པ་ར་འགོ་བཙུགས་མི་ཁོང་ཨིན་པས་ལགས། ང་བཅས་ཀྱི་རྒྱལཔོ་འདི་ཚུ་ཁོང་དང་གཅིག་ཁར་མཐུན་ལམ་བཟོ་སྟེ་ཁོང་གི་ནང་ང་བཅས་ནང་འོང་སྟེ་ང་བཅས་ཏེ་མོང་སྒར་སྨན་ཁང་ལ་སོགས་པ་རྒྱལ་དར་གོང་མའི་ཁང་ལ་སོགས་པ་ཏེ་ཡན་ལག་ཆོས་སྐུ་སྨན་ཁང་གཞན་ཚུ་ནང་ལུ་ཏེ་ཁོང་གིས་ལུ་གནམ་མེད་ས་མེད་ལཱ་ཏེ་གནམ་མེད་ས་མེད་ལེགས་ཤོམ་སྦེ་འབད་འབདཝ་འབད་ནི་འདི་གིས་ལེ་པྲོ་སི་འདི་གནམ་མེད་ས་མེད་ཀོན་ཊོལ་ཡར་སོ་ཞུ་ནི། ད་དེ་བཟུམ་སྦེ་ང་བཅས་མར་བཀྲ་ཤིས་སྒང་མར་སེར་སྦུག་ལུ་ཨ་ནི་པདྨ་དགའ་ཚལ་ལུ་བཀྲ་ཤིས་སྒང་ཁ་ཐུག་གི་ནང་ལུ་ད་རུང་ལེ་པྲོ་སི་ནི་ན་ཚ་འདི་ཏེ་གནམ་མེད་ས་མེད་ཀོན་ཊོལ་ཡར་སོ་ཡི། ཏེ་དེ་རུང་ཕྱི་ནོར་ཝེ་ཇན་ནོར་ཝེ་གི་རྒྱལ་ཁབ་ཀྱི་ཨ་ནི་ཏེ་ནོར་ཝེ་ཇན་སེན་ཊར་མི་ཤིན་ཟེར་མི་རྒྱལ་སྤྱི། ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་གོང་འཕེལ་དང་བསྟུན་སྨན་བཅོས་འདི་ཚུ་ག་དེ་སྦེ་ར་གོང་འཕེལ་འགྱོ་ཡི་ག་གི་སྐོར་ལས་དྲག་ཤོས་ཀརྨ་ཨུ་ར་གིས་ཡང་དེ་སྦེ་གསུང་ནི་འདུག། ཏེ་ཧེ་མ་འབད་བ་ཅིན་བའུ་སྐེ་ལུ་བཏགས། བྱ་དུར་ཞཝ་ལྐུགས་པ་ཨ་ནི་བཟུམ་ཏེ་ལེ་ཤ་ཡོདཔ་འོང་ནི་མས། ཏེ་ད་འདི་ཚུ་སྨན་དང་ཏེ་ཟས་ཀྱི་བཅུད་ཀྱི་ལས་བརྟེན་ཏེ་ཏེ་ད་འདི་ཚུ་ག་ནི་བ་ཉུང་སུ་ཅིག་ཡར་སོ་ཡི་ཟེར། ཉུང་སུ་འགྱོཝ་མ་ཚད་ང་བཅས་ར་གི་སྔར་འབདན་ཏེ་སྤོ་རོ་དམར་ཆུང་ཟེར་མི་འདི་ཚུ་འོངམ་ད་ལུ་ཏེ་བྱོག་མ་ཐལ་བས་མི་འདི་ཚུ་ཏེ་ཡུ་གུ་ཡུ་གུ་སྦེ་ར་ཏེ་སྟོངམ་ཐོན་སོ་ནུག། ཏེ་འདི་ཚུ་ཡང་སྨན་བཅོས་གནམ་མེད་ས་མེད་ཤུགས་ཆེ་དྲགས་སྦེ་ནཱ་དར་ཁྱབ་འགྱོཝ་ལས་བརྟེན་ཏེ་ཏེ་འདི་ཚུ་ནད་རིམས་འདི་ཚུ་ག་ར་འཇོམས་བཏང་སྦེ་ཏེ་ཁྱད་པར་དུ་ར་ཏེ་ང་བཅས་ར་གི་ཨ་ལུ་བུ་ཚུ་གི་ནད་རིམས་འདི་ཚུ་ཧེ་མ་འབད་བ་ཅིན་ཏེ་དྲིན་ཆེ་བའི་ཨའི་གིས་ཨ་ལུ་དྲུག་སྐྱེ་བ་ཅིན་ཨ་ལུ་གཉིས་གདོང་ཁར་ལུས་དོ་འོང་ནི་མས་ལགས། ཏེ་ཨ་ནི་སྦེ་བཤལ་ནད་དང་ཨ་ནི་བཟུམ་ཕོག་འབད་ཞིནམ་ལས་ཏེ་ཨ་ལུ་འདི་ཚུ་མགོ་མ་འདྲོངས་པས་རྐང་ཐང་མ་འདྲོངས་པས་ཨ་ནི་སྦེ་སྐྱིད་སྡུག་ཨ་ནི་སྦེ་སྡོད་ནུག། ཏེ་ཅའིལཌ་ཨིམ་མུ་ནའི་ཟེ་ཤཱན་ཟེར་མི་འདི་ཏེ་གནམ་མེད་ས་མེད་ཀྱི་ཕན་ཆེན་ཕན་སྦོམ་ལགས། འདི་ང་བཅས་ཀྱི་ནཱ་འབྲུག་རྒྱལ་བཞི་པ་གི་ངོ་སྐབས་ལུ་ཅའིལཌ་ཨིམ་མུ་ནའི་ཟེ་ཤཱན་འདི་དོན་གྲུབ་ཚུགསཔ་ལས་བརྟེན་ཏེ་ང་བཅས་ར་གི་ཨ་ལུ་འདི་ཚུ་མང་ཤོས་སྐྱེ་རེ་སྐྱེ་ཚེ་ཏེ་ཕོ་རྒྱས་འབད་ནི་འདི་གིས་ཏེ་འདི་གིས་ཡང་ཅིག་ཕན་ཐོགསཔ་ལས་བརྟེན་ཏེ་ད་ང་བཅས་ཀྱི་མི་གི་ཚེ་ཚད་འདི་ག་དེམ་ཅིག་ཡར་སོ་ཡི་སྨོ་ཟེར་བ་ཅིན་66 67 ཚེ་རིངམོ་སྦེ་བརྩི་དགོ། ད་འདི་67 67 གུ་ལྷོད་དེ་ཡོད་ཟེར་ཞུ་ནི་མས། ཏེ་ད་ནད་རིམས་དང་ཏེ་ཚེ་ཚད་རིངམོ་འདི་དོན་དག་ལེ་ཤ་ཡོད། ད་ཅི་ང་གིས་སྨན་ཡང་ཞུ་ཡི། ཟས་བཅུད་ལྡན་པ་གི་ཡང་ཞུ་ཡི། ཏེ་ལ་ལུ་ཆུ་ཨིན། ཏེ་ལགས་འཐུང་ཆུ་འདི་སྔར་འབད་བ་ཅིན་ཅིག་འཐུང་ཆུ་ཨོམ་ཆུ་ཟ་ཆུ་གང་མོ་ནང་གི་ཆུ་ཨ་ནི་བཟུམ་འཐུང་། ཏེ་འདི་ཚུ་སྐབས་སྐབས་རེ་བཙོག་པ་རེ་འགྱོ་འབད་ནི་ཏེ་འདི་གིས་བརྟེན་ཏེ་ནད་རིམས་རེ་ཕོག་པས། ཏེ་ད་ང་བཅས་ར་གི་རྒྱལ་ཁབ་ནང་ལུ་བརྒྱ་ཆ་ལས་བརྩི་བ་ཅིན་གུང་90དེ་ཅིག་ལུ་ཏེ་འཐུང་ཆུ་གཙང་ཏོག་ཏོ་ཐབ་པའི་རྩ་བར་ལྷོད་དེ་སྒོ་ཁར་ལྷོད་དེ་ཡོད། ཏེ་ཨ་ནི་བཟུམ་འབདཝ་ལས་བརྟེན་ཏེ་ང་བཅས་ར་གཟུགས་བདེ་ཏོག་ཏོ་ནད་མེདཔ་མི་ག་ར་གཟུགས་བཟང་པོ་ཚེ་རིངམོ་སྦེ་སྡོད་ནི་གི་བསོད་ནམས་འདི་ཨ་ནི་སྦེ་འབྲུག་རྒྱལ་བཞི་པ་གི་སྐབས་ལས་བྱུང་ཡི་ཟེར་ཞུ་ནི་ཨིན་ལགས། མི་དབང་མངའ་བདག་རྒྱལ་པོའི་སྐུ་དང་དྲིན་མ་ལས། རྒྱལ་ཁམས་ངར། ད་རེས་ཀྱི་རྒྱང་བསྒྲགས་དྲུང་འཚོ་གི་ལས་རིམ་ནང་ལུ་ང་བཅས་རའི་རྒྱལ་ཁབ་ནང་ལུ་ཕྱི་ནང་གཉིས་ཀྱི་སྨན་བཅོས་ཀྱི་ཐབས་རིག་ལས་བརྟེན་ མི་སྡེའི་ཚེ་སྲོག་ཡར་དྲག་དང་ནད་གཞི་མ་འདྲཝ་འདི་ཚུ་ག་དེ་སྦེ་བཀག་ཐབས་མཛད་ཅི་ག་གི་སྐོར་ལས་ལས་རིམ་ཅིག་བཟོ་སྟེ་ཡོད་མི་འདི་དེ་ཅིག་སྦེ་སྙན་གསན་ཚརཝ་ཨིན། དེ་དང་གཅིག་ཁར་ལོག་ཤུལ་མའི་ནང་ལུ་རྒྱང་བསྒྲགས་དྲུང་འཚོ་གི་ལས་རིམ་བཟོཝ་དང་གཅིག་ཁར་སྦེ་པདྨ་མགོན་པོ་གི་ཁ་ཐུག་ལས་གཟུགས་བཟང་སྦེ་མཇལ་འོང་། བཀའ་དྲིན་ཆེ། ལགས་ལགས། ལས་རིམ་གསན་མི་ཚུ་གིས་ཏེ་ད་ལྟོ་འབད་བ་ཅིན་རྒྱང་བསྒྲགས་དྲུང་འཚོ་གི་ལས་རིམ་འདི་ཡང་ཏེ་དེམ་ཅིག་སྦེ་སྙན་གསན་ཚར་ཡི་ཟེར་ཞུ་ནི་ཨིན་ལགས། དེ་དང་གཅིག་ཁར་ལུ་ཏེ་ད་རེས་ཀྱི་དོན་ཚན་འདི་འབད་བ་ཅིན་ཏེ་ང་བཅས་རའི་རྒྱལ་ཁབ་ནང་ལུ་ཕྱི་ནང་སྨན་དཔྱད་ཀྱི་ཏེ་ཡར་རྒྱས་དང་ཏེ་མི་མང་གི་ཞབས་ཏོག་གི་ཐད་ཁར་ལུ་ཏེ་ལས་རིམ་ཅིག་བཟོ་སྟེ་ཡོད་མི་འདི་གསན་ཚར་ཡི་ཟེར་ཞུ་ནི་ཨིན་ལགས། ད་དེ་དང་གཅིག་ཁར་ལུ་ད་རེས་ཀྱི་ལས་རིམ་གྱི་ཏེ་བརྗོད་དོན་འདི་ག་ཅི་ཐོནམ་མས་ཟེར་བ་ཅིན་ཏེ་ང་བཅས་ར་དཔྱེ་གཏམ་ལས་ཡང་སླབ་ས་ག་དེ་སྦེ་འདུག་ཟེར་བ་ཅིན་ཁྱིམ་ཚང་ཡོད་ངོ་ར་ཡང་ཡོད་ངོ་ཟེར་བའི་གི་དཔེ་བཟུམ་སྦེ་ཏེ་རོགས་རྒྱལ་ཁབ་གཞན་མི་ག་ར་ཡར་རྒྱས་འགྱོཝ་འབདཝ་ད་ལུ་ཏེ་ང་བཅས་རའི་གི་རྒྱལ་ཁབ་ནང་ལུ་ཡང་ཏེ་དུས་ཀྱི་འགྱུར་བ་དང་འཁྲིལ་ཏེ་གིས་སྦེ་ཏེ་ཡར་རྒྱས་ཀྱི་གོམ་པ་མདུན་དུ་སྤོ་འབདཝ་ད་ལུ་ཏེ་དེ་དང་འབྲེལ་བའི་གི་ཏེ་ང་བཅས་ར་གསོ་བའི་གི་ལྷན་ཁག་ནང་ལུ་འབད་བ་ཅིན་ཏེ་ཡར་རྒྱས་འདི་ཚུ་ག་དེ་སྦེ་ར་འོང་ཡི་ག། ཧེ་མ་འབད་བ་ཅིན་ག་དེ་སྦེ་སྡོད་ཡི་ག། ཏེ་ད་ལྟོ་གི་དུས་ཚོད་ལུ་འབད་བ་ཅིན་ཏེ་གནས་ཚད་ག་དེམ་ཅིག་གུ་ལུ་ལྷོད་ཡི་ག་གི་སྐོར་ལས་ཏེ་ལས་རིམ་ཅིག་བཟོ་སྟེ་གིས་ཡོད་མི་འདི་ཡང་ཏེ་དེམ་ཅིག་སྦེ་གསན་ཚར་ཡི་ཟེར་ཞུ་ནི། ཏེ་དེ་གི་དོན་ངོ་མ་འདི་ཏེ་ང་བཅས་ར་དུས་ཀྱི་འགྱུར་བ་དང་འཁྲིལ་ཏེ་གིས་སྦེ་ཏེ་ད་ལྟོ་གི་དུས་ཚོད་ལུ་འབད་བ་ཅིན་ཏེ་ཧེ་མ་དང་ཕྱདཔ་ད་འདི་ཏེ་ལོག་ཐབས་གསུམ་ཐབས་ཀྱིས་སྦེ་ར་ཏེ་གསོ་བའི་གི་མཐུན་རྐྱེན་དང་ཏེ་ཞབས་ཏོག་འདི་ཚུ་ཏེ་ཡར་རྒྱས་འགྱོ་བའི་གི་སྐོར་ལས་ཨིན་མས་ཟེར་ཞུ་ནི་ཨིན་ལགས། ད་དེ་དང་གཅིག་ཁར་ལུ་ལས་རིམ་སྙན་གསན་མི་འདི་ཚུ་ཏེ་ཐུགས་སྤྲོ་བ་འབྱུང་ནི་གི་དོན་ལུ་ཏེ་ཐུགས་སྤྲོ་བའི་གླུ་གཞས་ཅིག་ཕུལ་གེ་ཟེར་ཞུ་ནི། ཏེ་ད་ལྟོ་གི་ནང་ལུ་འབད་བ་ཅིན་དྲུང་འཚོ་ཤེས་རབ་དང་ཏེ་ཕུརཔ་རིག་གསལ་གྱིས་སྦེ་འཐེན་ཏེ་ཡོད་མི་གླུ་གཞས་ཁྱེད་ལེགས་པའི་གཟུགས་ཟེར་མི་འདི་ཏེ་ཐུགས་སྤྲོ་བའི་གི་སྒོ་ལས་སྙན་གསན་གནང་། ཁམས་པའི་ཕྱི་ཤ་ཞིམ་པའི་ལོ། ད་གོས་ན་མཛེས་ཧམ་པའི་ལོ། ཆོས་ཀྱི་ཁ་དྲི་ཞིམ་པའི་ལོ། དགུན་གསུམ་ཉི་མ་དྲོ་བའི་ལོ། དབྱར་སོ་སྔོ་ཆ་དྭངས་པའི་ལོ། ད་སྔོ་ཆུ་ར་བདེ་བའི་ལོ། བུམོ་ལེགས་པའི་ཡིད་འཕྲོག་མ། ཆུ་བཞིན་ཟླ་བཞིན་གྱི་ཡིད་འཕྲོག་མས། བུམོ་ལེགས་པའི་ཞི་བྱ་མ། ཆུ་བཞིན་ཟླ་བཞིན་གྱི་ཞི་བྱ་མས། ཆུ་ལེགས་པའི་གཟུགས་ལུ་ཆགས། ཆགས་པའི་ངེའི་སེམས་ཆུ་ཆུ་འདྲ། སྐྱིད་པའི་ཞིང་ཁ་ཆགས་པ་འདྲ། ཅང་ཤེས་རླུང་གིས་གཡོ་མ་ད། ཆུ་ཆུ་ཞིང་ཁ་དྭངས་མ་ད། ཆུ་ལེགས་པའི་གཟུགས་ལུ་ཆགས། ཆུ་ལེགས་པའི་གཟུགས་ལུ་ཆགས། དུང་དཀར་ལྗང་འདྲ་ཆེ་བའི་ལོ། སྙིང་ཁུ་ལིམ་བུ་ངམ་པའི་ལོ། སྣང་བ་ཆུ་སོང་ཧིམ་པའི་ལོ། མེ་ཏོག་མཛེས་ཆ་ལྡན་པའི་ལོ། ཚོན་ཁྲ་འཇའ་ཚོན་དྭངས་མའི་ལོ། མི་གཞི་ཆུ་དང་མཐུན་པའི་ལོ། ཆགས་པའི་ངའི་སེམས་ཆུ་ཆུ་འདྲ་སྐྱིད་པའི་ཞིང་ཁ་ཆར་པ་འདྲ། ཅང་ཤེས་རླུང་གིས་གཡོ་མ་ད་བྱི་ཆུ་ཞིང་ཁ་འདྲ་མ་འདྲ། ཆུ་ལེགས་པའི་གཟུགས་ལུ་ཆགས། ཆུ་ལེགས་པའི་གཟུགས་ལུ་ཆགས། ས་གནས་ཁ་ལས་ཕར་ལས་རིམ་ཉན་གསན་མི་ཚུ་གིས་ཏེ་ད་ལྟོ་འབད་བ་ཅིན་བདེ་ཆེན་བཟངམོ་གིས་སྦེ་འཐེན་ཏེ་ཡོད་མི་གི་གླུ་གཞས་ཨ་མ་ངེའི་ཨ་མ་ཟེར་མི་འདི་ཡང་ཏེ་དེམ་ཅིག་སྦེ་ཉན་གསན་ཚར་ཡི་ཟེར་ཞུ་ནི་ཨིན་ལགས། ད་འདི་དང་གཅིག་ཁར་ལུ་ཏེ་ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལུ་ད་ལྟོ་འབད་བ་ཅིན་ཏེ་ཕྱི་རུ་གི་ཆུ་ཚོད་4་ཀྲིག་ཀྲི་དོང་སྟེ་གིས་སྦེ་ཡོད་ཟེར་ཞུ་ནི་ཨིན་ལགས། ད་འདི་དང་གཅིག་ཁར་ལུ་ཏེ་ད་ལྟོ་གི་ནང་ལུ་འབད་བ་ཅིན་ཏེ་རིག་རྩལ་འགྲན་བསྡུར་གྱི་ལས་རིམ་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་འདི་ནང་ལུ་ད་ད་ཅི་ཞུ་དོ་བཟུམ་སྦེ་ཏེ་གྲལ་ཁར་གཏོགས་ནི་གི་དོན་ལུ་ཏེ་འགྲུལ་འཕྲིན་ཨང་གྲངས་འདི་འབད་བ་ཅིན་332351་326862་དང་326864ནང་ལུ་ཏེ་འབྲེལ་བ་འཐབ་འདྲཝ་ཅིག་འབད་བ་ཅིན་ད་རེས་ཀྱི་ལས་རིམ་ནང་ལུ་ཏེ་གྲལ་ཁར་གཏོགས་ཚུགས་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་ཏེ་བཀྲ་ཤིས་འགྲུལ་འཕྲིན་ནང་ལུ་འབད་བ་ཅིན་7719304ཏེ་7719304ནང་ལུ་ཏེ་འབྲེལ་བ་འཐབ་པ་ཅིན་ད་རེས་ཀྱི་ལས་རིམ་ནང་ལུ་ཏེ་གྲལ་ཁར་གཏོགས་ཚུགས་ཟེར་ཞུ་ནི་ཨིན་ལགས། ཏེ་ད་ལྟོ་འབད་བ་ཅིན་བརྒྱུད་ལམ་ནང་ལུ་བརྒྱུད་འཕྲིན་མིན་ནུག་ཟེར་ཞུ་ནི་ཨིན་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ལས་རིམ་ཉན་གསན་མི་འདི་ཚུ་ཏེ་ཐུགས་སྤྲོ་བ་འཇོག་ནི་གི་དོན་ལུ་ཐུགས་སྤྲོ་བའི་གླུ་གཞས་འདི་ཚུ་མ་ཕུལ་བའི་གི་ཧེ་མ་ཏེ་ད་རེས་ཀྱི་ཏེ་རིག་རྩལ་འགྲན་བསྡུར་གྱི་ནང་ལུ་ཏེ་དོན་ཚན་འདི་འབད་བ་ཅིན་རྒྱལ་ཡོངས་རྒྱན་ཆ་དང་ལམ་སྲོལ་དེ་ལས་ཏེ་སྤྱིར་བཏང་གི་ཏེ་དྲི་བ་འདི་ཚུ་ག་ར་འདི་ནང་ལུ་ཏེ་ཚུད་དེ་གིས་སྦེ་ཡོད་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ལགས་ད་ད་ལྟོ་འབད་བ་ཅིན་ཏེ་བརྒྱུད་ལམ་ནང་ལུ་ཏེ་བརྒྱུད་འཕྲིན་ཅིག་ལྷོད་དེ་གིས་སྦེ་ཡོད་ཟེར་ཞུ་ནི། ཏེ་འབྲེལ་བ་འཐབ་གེ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་སོང་དོ་ལགས། ང་ཀི་ལི་འབྲུག་པ་ཞུ་དོ་ལགས་མཁྱེན་བརྩེ། ལགས་སོ། དེ་ཏེ་བཅའ་མར་གཏོགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་དོ་ལགས། ལགས་སོ་ལགས། བཀའ་དྲིན་ཆེ་ནོ་ཅུ། ལགས་སོ། དེ་ད་འགོ་བཙུགས་གེ་སྨོ་ལགས། ཨོ་རྒྱན་ལགས། ལགས་སོ། ད་ཁྱེད་དེ་ར་བཅའ་མར་གཏོགས་ནི་དེ་ད་སྐབས་ཅིག་ཨ་ཙི་གཙོ་བོ་མ་སོང་སྟེ་ད་བཅའ་མར་ག་ཅི་ལོ་རྒྱལ་ཁ་ཐོབ་ནི་ལས་བཅའ་མར་གཏོགས་ནི་ཁག་ཆེ་ཟེར་རུང་ང་བཅས་ར་ང་དང་ར་མི་ཅིག་གསུང་དོ་བཟུམ་སྦེ་ཨ་ཙི་རེ་གཙོ་བོ་ལགས། ད་ཐག་ག་དེ་གནམ་མེད་ས་མེད་ཅིག་མི་ཟེར་འོང་ལགས། ད་ཅི་ང་གིས་གསུང་གནང་བ་ཅིན་ལགས། ལགས་སོ། ད་ད་ལྟོ་གི་ནང་ལུ་འབད་བ་ཅིན་ཏེ་ད་རེས་ཀྱི་ནང་ལུ་ད་སྤྱིར་བཏང་གི་དྲི་བ་ཡོད་ཟེར་ཞུ་དོ་ལགས། ལགས་སོ་ལགས། ད་དྲི་བ་དང་པ་འདི་འབད་བ་ཅིན་ཏེ་ང་བཅས་ར་ད་ཕོ་སྐྱེས་ཚུ་གིས་འབད་བ་ཅིན་སྒོ་དང་དེ་ལས་ད་ཨམ་སྲུ་ཚུ་གིས་འབད་བ་ཅིན་རོ་ཏེ་ཀི་ར་ཟེར་དེ་སྦེ་ཏེ་ང་བཅས་ར་རྒྱལ་ཡོངས་རྒྱན་ཆ་འདི་དེ་སྦེ་གྱོན་ནི་འདུག་པ་ལགས། ཨ་ནི་འབདཝ་ད་ལུ་ད་ང་བཅས་ར་ཕོ་སྐྱེས་ཚུ་གིས་ཏེ་སྒོ་སྒོ་སྒོ་ཟེར་བཀལ་ནི་འདུག་པ་ལགས། ད་འདི་བཀལ་དགོ་པའི་གི་རྒྱུ་མཚན་ཅིག་ག་ཅི་ཨིན་ན་ཟེར་ཨིན་མས་ལགས། ད་དེ་གི་ནང་ལུ་ཡང་རོ་ཏེ་དེ་ནང་ལུ་ད་ད་རུང་ལན་འབད་བ་ཅིན་གདམ་ཁ་འདུག་ཟེར་ཞུ་ནི་ཨིན་ལགས། ཏེ་ལགས་སོ་ལགས། དང་པ་འདི་འབད་བ་ཅིན་ཏེ་དྲི་མེད་པའི་གི་དོན་དག་ཨིན་མས་ཟེར་དེ་སྦེ་འདུག་ཟེར་ཞུ་ནི་ཨིན་ལགས། ལགས་སོ། ཏེ་གཉིས་པ་འདི་འབད་བ་ཅིན་ཏེ་རྔམ་མཐོ་བའི་གི་རྟགས་ཅིག་སྟོནམ་ཨིན་མས་ཟེར་དེ་སྦེ་འདུག་ཟེར་ཞུ་ནི་ཨིན་ལགས། ཏེ་གསུམ་པ་འདི་འབད་བ་ཅིན་དོན་དག་མེད་པར་དེ་སྦེ་ར་ཏེ་ཨ་ནི་སྦེ་ར་འོང་ཏེ་དོན་དག་མེད་པར་དེ་སྦེ་འབད་འབདཝ་བཟུམ་གྱི་ཤུལ་བཟུམ་ཅིག་འདུག་ཟེར་དེ་སྦེ་འདུག་ཟེར་ཞུ་ནི། ཏེ་མཇུག་ར་ཏེ་འདི་གུས་ཞབས་ཀྱི་ཚིག་བཟུམ་ཅིག་ཨིན་ཟེར་ཏེ་དེ་སྦེ་འདུག་ཟེར་ཞུ་ནི་ཨིན་ལགས། ལགས་སོ་ལགས་སོ། ཨ་ནི་མཇུག་གི་འདི་ཨིན་ལགས། གུས་ཞབས་ཀྱི་ཚིག་འདི་ལགས། ལགས་སོ། དེ་ཏེ་ནཱ་གི་ལན་འདི་ཕོག་ཅི་ཟེར་ཞུ་ནི་ཨིན་ལགས། ལེགས་སོ་ཡོད་ལགས། ལགས་སོ་ལགས། དེ་དང་གཅིག་ཁར་ལུ་ད་རུང་ཏེ་དྲི་བ་གཉིས་པམ་འདི་འབད་བ་ཅིན་ལགས། དྲི་བ་གཉིས་པམ་འདི་འབད་བ་ཅིན་ཏེ་ཞབས་ཁྲ་འཐེན་མི་གི་བར་ལས་ཏེ་འབྲུག་ཐུགས་སྲས་ཀྱི་རྟགས་མ་ཐོབ་མི་འདི་ག་ཨིན་ན་གསུངམ་མས་ལགས། ད་འདི་ནང་ལུ་ཡང་ཏེ་གདམ་ཁ་འདུག་ཟེར་ཞུ་ནི་ཨིན་ལགས། ལགས་སོ། ད་ཅི་གསུངས་ན་ལོ་ཅུ་ད་སེམས་པ་ད་གདམ་ཁ་དང་པ་གི་ནང་ལུ་འབད་བ་ཅིན་ཨམ་འཕྲིན་ལས་ཨིན་ཟེར་མས་ལགས། ད་གདམ་ཁ་གཉིས་པམ་གི་ནང་ལུ་འབད་བ་ཅིན་ཏེ་རྟ་སློབ་ལེགས་བཅུ་འདི་ཨིན་ཟེར་མས་ལགས། དེ་ལས་ཏེ་གསུམ་པམ་འདི་འབད་བ་ཅིན་ཨམ་ཉིམ་ཆུ་དཔལམོ་འདི་ཨིན་ཟེར། ཏེ་བཞི་པ་འབད་བ་ཅིན་ཏེ་ཨཔ་ཟླཝ་དཔལ་ཨིན་ཟེར་དེ་སྦེ་འདུག་ཟེར་ཞུ་ནི་ཨིན་ལགས། ལགས་སོ་ལགས་སོ་ལགས། ཨཔ་ཟླཝ་དཔལ་ཨིན་ཟེར་ཞུ་གེ་ལགས། ལགས་སོ། ད་ནཱ་གི་ལན་འདི་ཏེ་ཐད་ཀར་དུ་ཕོག་ཅི་ཟེར་ཞུ་ནི། ལེགས་སོ་ཡོད་ལགས། ལགས་སོ། བཀའ་དྲིན་ཆེ། ལགས་ལགས། ལགས་དེ་དང་གཅིག་ཁར་ལུ་ད་རུང་ཁོང་ལ་ནོ་ཅུ། ལགས། ལེགས་སོ་གི་སྒྲ་ཅིག་འདི་ཕར་ལས་བཏང་གནང་སྟེ་ཁོང་འདི་སྦེ་ད་ནཱ་ག་ཅི་ལོ་བརྒྱུད་འཕྲིན་ནང་འདི་མི་གོ་བས་ལགས། རེ་ཌིའོ་ནང་ག་དེ་སྦེ་གོ་དོ་ག་མ་ཤེས་ལགས། ནཱ་ལས་འདི་ད་བཏང་དོ་ཟེར་ཞུ་ནི་ལགས། མ་ཤེས་ག་དེ་སྦེ་འགྱོ་འགྱོཝ་ཨིན་ན་ལགས། ཉན་དོ་ཡོད་པ་ལགས་བརྒྱུད་འཕྲིན་ནང་། ཏེ་བརྒྱུད་འཕྲིན་ནང་དང་ཅིག་ལས་ར་ཨིན་ན་ཨམ་ཅིག་ལས་ར་ཐད་ཐད་ར་ཨ་ནི་རེ་ཌིའོ་ནང་གོ་སྟེ་འབད་རུང་ཡང་བརྒྱུད་འཕྲིན་ནང་ད་མི་གོ་བས་པ་ལགས། ཨ་ནི་བཟུམ་ཅིག་འདུག་མ་པ། ལགས་སོ་ལགས། ཨ་ནི་ད་འདི་དེ་སྦེ་ཨིན་པ་ཅིན་ད་འདི་ནང་ལུ་ཏེ་སྟབས་མ་བདེཝ་ཅིག་ཡོདཔ་འོང་ནི་མས་ཟེར་ཞུ་དོ་ལགས། ལགས་སོ། དེ་དང་གཅིག་ཁར་ལུ་འཕྲོ་མཐུད་གེ་སྨོ་ལགས། ཨོ་ཁེ་ལགས། བཏུབ་བཏུབ་ལགས། བཏུབ་ལགས། ད་དྲི་བ་གསུམ་པམ་འདི་འབད་བ་ཅིན་རྒྱལ་འཛིན་ལ་ཁའི་དུས་སྟོན་འདི་གི་དམིགས་གཏད་ངོ་མ་འདི་ག་ཅི་ཨིན་མས་ཟེར་མས་ལགས། ད་དྲི་བ་འདི་འབད་བ་ཅིན་དྲི་བ་གསུམ་པམ་འདི་འབད་བ་ཅིན་ ཏེ་ད་འདི་ནང་ལུ་ཡང་ཏེ་ལན་གདམ་ཁ་ཡོད་ཟེར་ཞུ་དོ་ལགས་ཝ་ཀི་ལེ། ཏེ་དང་པམ་འདི་འབད་བ་ཅིན་ག་ར་གིས་གོ་བ་སྤེལ་ནི་གི་དོན་ལུ་ཨིན་མས་ཟེར་མས་ལགས། ཏེ་ལན་དང་པམ་འདི། ཏེ་གཉིས་པམ་འདི་འབད་བ་ཅིན་ལ་ཁའི་མི་སེར་ཚུ་གི་ཏེ་འཚོ་བའི་གི་གནས་སྟངས་འདི་ཡར་དྲག་བཏང་ནི་གི་དོན་ལུ་ཏེ་ལྷན་ཐབས་འབད་ནི་གི་དོན་ལུ་སྦེ་ཏེ་དེ་སྦེ་འགོ་འདྲེན་འཐབ་ཨིན་མས་ཟེར་འདུག་ཟེར་ཞུ་ནི། གཉིས་པམ་འདི་འབད་བ་ཅིན། གསུམ་པམ་འདི་འབད་བ་ཅིན་ཏེ་གནམ་གཤིས་འགྱུར་བའི་གི་དོན་ལུ་ཏེ་གོ་བརྡ་སྤེལ་ནི་གི་དོན་ལུ་ཨིན་ཟེར་འདུག་ཟེར་ཞུ་ནི། ཏེ་མཇུག་འབད་བ་ཅིན་ཏེ་ལན་མཇུག་འདི་འབད་བ་ཅིན་ལ་ནོར་གཡག་གི་གོ་བ་སྤེལ་ནི་གི་དོན་ལུ་ཨིན་ཟེར་དེ་སྦེ་འདུག་ཟེར་ཞུ་ནི་ལགས། ད་འདི་ནང་ལས་ཁྱོད་ར་གིས་ཏེ་ལན་བཞི་འདུག། དེ་ལས་ཏེ་ག་འབད་རུང་ཅིག་གདམ་ཁ་གནང་གནང་ཟེར་ཞུ་དོ་ལགས། གདམ་ཁ་གནང་སྟེ་གིས་སྦེ་བཀའ་དྲིན་བསྐྱང་ཟེར། ལགས་སོ། ད་ནི་ག་དེ་སྦེ་ཏེ་རེ་ཅིག་གཏང་མ་ཚུགས། ད་མཇུག་གི་འདི་སྦེ་བཞག་ད་གེ་ལགས། ད་ཕུ་རུ་མ་ཕུ་རུ་ལགས། ད་མཇུག་གི་འདི་འབད་བ་ཅིན་ལ་ནོར་གཡག་གི་གོ་བ་སྤེལ་ནི་གི་དོན་ལུ་ཟེར་འདུག་སྨོ་ལགས། འོང་ལགས། ཨ་ནི་འབདཝ་ད་ལུ་ད་ནཱ་གི་ལན་འདི་ཏེ་ཕོག་མ་ཚུགས་ཟེར་ཞུ་དོ་ལགས། ལགས་སོ་ལགས་སོ་ལགས། ལགས་སོ། ད་དེ་དང་གཅིག་ཁར་ལུ་ཏེ་ཨོ་ཀི་ལེ་ཁྱོད་ར་ད་ད་རེས་ཀྱི་ལས་རིམ་ནང་ལུ་ཏེ་བཅའ་མར་གཏོགས་མི་འདི་ལུ་བཀའ་དྲིན་ཆེ་ཟེར་ཞུ་དོ་ལགས། ལགས་སོ། གོ་སྐབས་གནང་མི་འདི་ལུ་སེམས་དགའ་ཡི་ད། ལགས་སོ། ཏེ་དེ་སྦེ་ཏེ་བཅའ་མར་གཏོགས་གནང་མི་འདི་ལུ་ཡང་བཀའ་དྲིན་ཆེ་ཟེར་ཞུ་ནི། ཏེ་ཤུལ་ལས་ཏེ་དེ་སྦེ་ར་བཅའ་མར་གཏོགས་དོ་མནོ་བའི་གི་རེ་བ་ཡོད་ལགས་ཨོ་ཀི་ལེ། ལགས་སོ་ལགས། བཅའ་མར་འདི་ཐད་རི་སྐབས་ཅིག་ར་བཏང་མི་ཚུགས་པས་ལགས། ཐད་མོ་ཅིག་ར་བཏང་དོ་འདི་ཏེ་ད་ག་ཅི་ལོ་རྒྱལ་ཁ་ཐོབ་ནི་འདི་ཁག་མི་ཆེ། བཅའ་མར་འདི་གཏོགས་དགོ་པས་མནོ་སྦེ་ཨ་ཙི་རེ་གཏོགས་དོ་ལགས། གཏོགས་ནི་འདི་ཏེ་འདི་ནང་ནོར་འཁྲུལ་དེ་སྦེ་སོང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས་སོ་ལགས། ལགས་སོ་ལགས། ཨོ་ཀི་ལེ། ཏེ་དེ་སྦེ་བཅའ་མར་གཏོགས་གནང་མི་འདི་ལུ་ཡང་ཁྱོད་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ལགས་སོ། ཏེ་ད་ལྟོ་འབད་བ་ཅིན་བརྒྱུད་ལམ་ནང་ལུ་ཏེ་བརྒྱུད་འཕྲིན་མིན་ནུག་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ལས་རིམ་ཉན་གསན་མི་འདི་ཚུ་ཐུགས་སྤྲོ་བ་འཇོག་ནི་གི་དོན་ལུ་ཏེ་ཐུགས་སྤྲོའི་གླུ་གཞས་ཅིག་ཕུལ་གེ་ཟེར་ཞུ་ནི་ཨིན་ལགས། ཏེ་ད་ལྟོ་གི་ནང་ལུ་འབད་བ་ཅིན་ད་རིས་ང་གིས་མ་འདྲཝ་ཅིག་མཐོང་ཅི་ཟེར་མི་འདི་ཏེ་ཐུགས་སྤྲོ་བའི་གི་སྒོ་ལས་ཉན་གསན་གནང་ཟེར་ཞུ་ནི། ཏེ་ཞབས་ཁྲ་འཐེན་མི་འདི་འབད་བ་ཅིན་ཀི་ལེ་ཨོམ་དང་ཏེ་ཆ་རོགས་འདི་ཚུ་ཨིན་མས་ཟེར་ཞུ་ནི། ལགས་ལགས། ཞབས་ཁྲ་འདི་ཏེ་ཕུལ་ནི་སྦེ་སྡོད་པའི་གི་བར་ན་ར་ཏེ་བརྒྱུད་ལམ་ནང་ལུ་བརྒྱུད་འཕྲིན་ཅིག་ལྷོད་དེ་གིས་སྦེ་ཡོད་ཟེར་ཞུ་ནི། འབྲེལ་བ་འཐབ་གེ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་གསུང་དོ་ལགས། ང་ཁྲོམ་ཁ་ལས་ཀ་ཏོ་ཞུ་དོ་ལགས། ཨའུ་ཀ་ཏོ་ལེགས་ཤོམ་སྦེ་ར་ཞུ་ཡི་ག་ལགས། ད་ཀ་ཏོ་གི་གནས་སྟངས་འདི་ཞུ་བ་ཅིན་འདི་ལེགས་ཤོམ་སྦེ་ར་ཡོད། ད་རེས་ནངས་པ་ད་གནམ་གཤིས་གནས་སྟངས་འདི་ཨ་ཙི་ཅིག་མེདཔ་ཐལ་སོ་ཡི་སྨོ་ཤིག་ལགས། ད་རེས་སྐབས་ཅིག་ད་གནམ་བྱཱར་འབད་ནི་འདི་གིས་ཨིན་ན་མ་ཤེས་ལགས། ད་གནམ་གཤིས་འདི་གིས་ཏེ་དེ་སྦེ་ཙམ་ཅིག་ཨིན་མས་ཟེར་ཞུ་དོ་ལགས། ཨིན་པས་ཨིན་པས་ལགས། ད་དེ་སྦེ་ར་ཨིན་ན་རང་སོ་གི་ཏེ་ད་དུས་ཚོད་ཡོད་པ་ཏེ་སྨོ་ཤིག་ལགས། ད་ཨའུ་གི་ཏེ་ནཱ་ཡང་ལེགས་ཤོམ་སྦེ་ར་བཞུགས་ནུག་སྨོ་ལགས་མ་པ། ལེགས་ཤོམ་སྦེ་ར་ཡོད་ཟེར་ཞུ་དོ་ལགས། ཨའུ་ཀ་ཏོ། སེམས་དགའ་ཡི་ལགས། གཞན་ང་ཡང་ཨ་ནི་མི་ཞུ་མནོ་ཡི་ཏེ། ད་ཐུགས་སྐུ་ཅིག་སོ་ད་ཕར་ཆད་དེ་ཟེར་ཏེ་ང་ཡང་ཨ་ནི་སྦེ་ལན་རྐྱབ་དགོཔ་ཐོན་ཏེ་ལགས། ནཱ་ལས་ད་རུང་དེ་སྦེ་མ་ཞུ་བ་ཅིན་ད་ནཱ་ཨ་ཙི་ཅིག་ཐུགས་དམ་མེད་དེ་སྨོ་མནོ་དེ་ལགས། ད་ག་ཅི་རེ་ཨའུ་གི་ནཱ་ལེགས་ཤོམ་མེད་པས། ང་ཤེས་ཅི་པ་ལགས། ནཱ་ལེགས་ཤོམ་མེད་གནས་སྟངས་ལེགས་ཤོམ་མེད་པ་ཅིན་རྒྱང་བསྒྲགས་འགོ་འདྲེན་འཐབ་པ་མི་ཤེས་མ་ཏེ་སྨོ་ཤིག་ལགས། ཐུགས་བདེན་ལགས། དེ་སྦེ་གསུང་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཨའུ་ཀ་ཏོ། ཏེ་དེ་དང་གཅིག་ཁར་ལུ་ད་ད་རེས་འབད་བ་ཅིན་ཏེ་རིག་རྩལ་འགྲན་བསྡུར་གྱི་ལས་རིམ་ནང་ལུ་ཏེ་ཨའུ་ཁྱོད་ར་གིས་བཅའ་མར་གཏོགས་སྦེ་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན་ལགས། ལགས་སོ་ལགས་སོ། ཏེ་མ་པ་ང་འཛོམས་ཉིན་ནི་ཉིན་འདི་སྦེ་བཅའ་མར་གཏོགས་ནི་མེད་ལགས། ཏེ་ད་ལྟོ་འབད་ས་ནཱ་གི་ཨ་ནི་བརྒྱུད་འཕྲིན་མིན་འདུག་ཟེར་ང་དེ་སྦེ་ར་བརྒྱུད་འཕྲིན་ཅིག་བཏང་ད་ལྟོ་ཨིན་ལགས། ག་དེ་སྦེ། ལགས་སོ། ཏེ་དེ་སྦེ་ཨའུ་གིས་ཏེ་བཅའ་མར་གཏོགས་གནང་མི་འདི་ལུ་བཀའ་དྲིན་ཆེ་ལགས། ད་འགོ་བཙུགས་གེ་སྨོ་ལགས། ཨའུ་དེ། བཏུབ་ལགས་བཏུབ། ད་ད་ཅི་ཏེ་སློབ་དཔོན་ཀུན་ལེགས་འབྲུག་པ་ལུ་ཏེ་དྲི་བ་ཅིག་ཞུ་ཡི། ཏེ་ཁོ་ར་གིས་ལན་གཉིས་དེ་ཅིག་འདི་ཏེ་ཐད་རི་བ་རི་སྦེ་གསུང་གནང་དེས་ཟེར་ཞུ་ནི། ད་ལན་གསུམ་པམ་ནང་ལུ་ལྷོདཔ་ད་ལུ་ཏེ་ཁོ་ར་ཏེ་སེམས་ཁ་ལུ་དོགས་པ་ཅིག་ཟ་སྟེ་གིས་སྦེ་ཏེ་འདི་ནང་ལུ་ཏེ་ལན་ཐད་ཀར་དུ་སྦེ་གསུང་མ་ཚུགས་ལགས། ཨ་ནི་འབདཝ་ད་ལུ་ཏེ་ཨ་ནི་གི་དྲི་བ་འདི་ཏེ་ནཱ་ལུ་ལོག་སྟེ་གིས་ཚར་ཅིག་ཏེ་བསྐྱར་ཞུ་སྦེ་ཞུ་གེ་ཟེར་ཞུ་ནི་ཨིན་ལགས། ཨིན་པས་སྨོ་ལགས། ཨ་ནི་ཞུ་མི་དགོ་ལགས། ང་ཉིན་དེ་ར་ཏེ་གསུང་མི་དགོ། ཨ་ནི་གཉིས་པ་འདི་ཨིན་ལགས། གཉིས་པ་འདི་འབད་བ་ཅིན་ད་གཉིས་པམ་འདི་འབད་བ་ཅིན་ཏེ་ལ་ཁའི་མི་སེར་ཚུ་གི་འཚོ་བ་ཡར་དྲག་བཏང་ནི་གི་དོན་ལུ་ཟེར་འདུག་ལགས། ཨ་ནི་ལགས། ད་ཨའུ་རྡོ་ཕུག་ད་ཨའུ་ཀ་ཏོ་འདི་ལན་འདི་ཏེ་འདི་མེན་པས་ཟེར་ཞུ་ནི་ལགས། ཡ་འདི་ཡང་མ་ཕོག་པས་སྨོ་ཤིག་ལགས། གོ་མ་ཁྲེལ་ཟེར་ཞུ་དོ་ལགས། ཨའུ་ཀ་ཏོ། ཁྱད་མེད་ཁྱད་མེད་ལགས། ང་དེ་སྦེ་ར་ལགས་སོ། ཨ་ནི་བརྒྱུད་འཕྲིན་ཏེ་བཏང་མི་མིན་འདུག་མནོ། ཨ་ནི་བཅའ་མར་གཏོགས་ད་ད་ཨིན་ལགས། བཅའ་མར་གཏོགས་མི་འདི་ལུ་བཀའ་དྲིན་ཆེ། ད་གོ་སྐབས་ཏི་རུ་ཅིག་ཕུལ་གེ་ཟེར་ཞུ་ནི་ལགས་ཨའུ་ལུ། ལགས་སོ། ད་འདི་གོ་སྐབས་མ་ཕུལ་བའི་གི་ད་དྲི་བ་འདི་ལྷག་སྟེ་གིས་སྦེ་མ་ཕུལ་བའི་གི་ཧེ་མ་ཏེ་ད་ལྟོ་གི་དྲི་བ་འདི་གི་ལན་འདི་འབད་བ་ཅིན་ད་ང་བཅས་ར་ཏེ་ང་བཅས་ག་ར་གིས་མ་མཁྱེནམ་མེད་ལགས། འཛམ་གླིང་འདི་གི་འགྱུར་བ་དང་བསྟུན་ཏེ་གིས་སྦེ་ཏེ་རྒྱལ་ཁབ་ནང་ལུ་གོང་འཕེལ་འདི་ཚུ་ཡང་ཏེ་ ལེ་ཤ་ཅིག་ར་འོང་འབདཝ་ད་ལུ་ཏེ་འདི་དང་བསྟུན་པའི་གི་ཏེ་གནམ་གཤིས་འགྱུར་བ་ཟེར་ཏེ་དེ་སྦེ་ང་བཅས་ག་ར་གིས་ཏེ་དེ་གི་ལོ་རྒྱུས་གོ་དགོ་ས་ཨིན་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ར་འབྲུག་རྒྱལ་ཁབ་འདི་རྒྱལ་ཁབ་ཆུང་ཀུ་ཅིག་སྦེ་འདི་ནང་ལུ་ཏེ་དོ་རུང་ཡང་ཏེ་ལ་ཁ་མཐོ་ས་ལུ་ཏེ་གངས་དང་མཚོ་འདི་ཚུ་ལེ་ཤ་ཡོད་འབདཝ་ད་ལུ་ཏེ་འདི་ཚུ་གནམ་གཤིས་འཛིན་སྐྱོང་མ་འབདཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་རྒྱལ་ཁབ་ལུ་ཉེན་ཁ་སྦོམ་ཡོད་པ་ལས་བརྟེན་ཏེ་གིས་སྦེ་ཏེ་འདི་ཚུ་འཛིན་སྐྱོང་འཐབ་ནི་གི་དོན་ལུ་དང་ལྷག་པར་དུ་ཏེ་ཕྱི་རྒྱལ་ཁབ་ནང་ལུ་བཞུགས་མི་དང་ཏེ་ནང་ན་ང་བཅས་ར་འབྲུག་མི་འདི་ཚུ་ལུ་ཏེ་གནམ་གཤིས་དང་འབྲེལ་བའི་གི་ཏེ་གོ་བརྡ་སྤེལ་ནི་གི་དོན་ལུ་ཏེ་དུས་སྟོན་འདི་ཏེ་དེ་སྦེ་བརྩི་སྲུང་ཞུཝ་ཨིན་པས་ཟེར་ཏེ་དེ་སྦེ་ཞུ་ནི་སྦེ་ཨིན་ལགས། ལགས་སོ་ལགས། བཀའ་དྲིན་ཆེ། ལགས་སོ། ཏེ་ད་ནཱ་ལུ་ཏེ་དྲི་བ་བཞི་པམ་འདི་ཞུ་གེ་ཟེར་ཞུ་ནི་ཨིན་ལགས། བཏུབ་ལགས། ད་བལྟ་གེ་ལགས། ད་ད་ལྟོ་གི་ནང་ལུ་འབད་བ་ཅིན་ཏེ་ཕྱི་རྒྱལ་ལས་འོང་མི་ལྟ་བཤལཔ་འདི་ཚུ་སྤ་རོ་སྟག་ཚང་ཏེ་མཇལ་བར་འགྱོ་བ་ཅིན་ཏེ་དངུལ་ཀྲམ་ག་དེམ་ཅིག་སྤྲོད་དགོ་ག་ཟེར་ཨིན་མས་ལགས། ད་དྲི་བ་འདི་འབད་བ་ཅིན་ཏེ་འདི་ནང་ལུ་ཡང་གདམ་ཁ་ཡོད་ཟེར་ཞུ་ནི་ལགས། ད་དང་པམ་འདི་འབད་བ་ཅིན་ཏི་རུ་ཏེ་དངུལ་ཀྲམ་1000་སྤྲོད་དགོ་ཟེར་ཨིན་མས་ལགས། ཏེ་གཉིས་པ་འདི་འབད་བ་ཅིན་དངུལ་ཀྲམ་2000་སྤྲོད་དགོ་ཟེར་འདུག་ཟེར་ཞུ་ནི་ལགས། ཏེ་གསུམ་པམ་ནང་ལུ་འབད་བ་ཅིན་དངུལ་ཀྲམ་1500་སྤྲོད་དགོ་ཟེར་ཨིན་མས་ལགས། ཏེ་བཞི་པམ་མཇུག་ར་འབད་བ་ཅིན་ཏེ་དངུལ་ཀྲམ་500་སྤྲོད་དགོ་ཟེར་ཏེ་དེ་སྦེ་འདུག་ཟེར་ཞུ་ནི། ཏེ་འདི་ནང་ལས་ཏེ་ག་འབད་རུང་ཅིག་འུ་ཅུ་ར་གིས་ཏེ་གདམ་ཁ་གནང་ཟེར་ཞུ་དོ་ལགས། ཨ་ནི་ཕྱི་ཁ་གི་ཨ་ནི་ཌོ་ལར་ཨ་ནི་བཀལ་མི་འདི་ཨིན་ན་ལགས། དེ་ནི་ད་ཕྱི་ཁ་ལས་ཌོ་ལར་བཀལ་མི་མེན་པར་ཌོ་ལར་བཀལ་མི་འདི་དང་འདི་སོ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 ་སྦེ་ར་ཨིན་པས་ཟེར་ཞུ་ནི་ཨིན་ལགས། ད་རྒྱལ་སྲིད་ཀྱི་ནང་ལུ་ཨ་ནི་ལྷོད་1000་ཨིན་ལགས། ལགས་སོ། ད་ལན་ཐད་ཀར་དུ་གསུང་གནང་སྟེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ལགས་སོ། ད་ད་ལྟོ་བརྒྱུད་ལམ་ནང་ལུ་བརྒྱུད་འཕྲིན་མིན་འདུག། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ལས་རིམ་འདི་འཕྲོ་མཐུད་དེ་གིས་སྦེ་ཕུལ་གེ་ཟེར་ཞུ་ནི་ཨིན་ལགས། ད་ཨིན་པས་ལགས། ད་བརྒྱུད་འཕྲིན་མེན་པ་ཅིན་ད་གསུངས་ཤིག་ལགས། ད་དྲི་བ་ལྔ་པམ་འདི་འབད་བ་ཅིན་ད་ལྟོ་ཕྱག་ཞུ་མི་ཏེ་གཙུག་ལག་སློབ་དཔོན་གྱི་མཚན་ག་ཅི་ཞུཝ་སྨོ་ཟེར་ཨིན་མས་ལགས། འདི་ལུ་ཡང་ད་ལན་གདམ་ཁ་ཡོད་ཟེར་ཞུ་ནི། དང་པ་འདི་འབད་བ་ཅིན་ཕྱག་རྡོར་འཕྲིན་ལས། ཏེ་གཉིས་པ་འདི་འབད་བ་ཅིན་ཀརྨ་དབང་ཕྱུག། གསུམ་པ་འདི་འབད་བ་ཅིན་ཀརྨ་དགེ་ལེགས། ཏེ་ལྔ་པ་འདི་འབད་བ་ཅིན་ཀརྨ་རང་གྲོལ་ཟེར་འདུག་ཟེར་ཞུ་ནི། ཏེ་དེ་ལས་ཅིག་གདམ་ཁ། ཀརྨ་རང་གྲོལ་ཨིན་ལགས། ལགས་སོ། ཏེ་ལན་ཐད་ཀར་དུ་སྦེ་གསུང་གནང་སྟེ་བཀའ་དྲིན་ཆེ་ཟེར་ཞུ་ནི། ལེགས་སོ་ཡོད་ལགས། ད་ད་རེས་ཏེ་འཕྲོ་མཐུད་དེ་གིས་ར་ཏེ་ད་ལྟོ་བརྒྱུད་ལམ་ནང་ལུ་ཏེ་བརྒྱུད་འཕྲིན་མིན་འདུག་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ལས་རིམ་འདི་ཏེ་འོ་ད་ཅི་ཁ་ལུ་སྦེ་ར་ཏེ་འཕྲོ་མཐུད་དེ་གིས་སྦེ་ཕུལ་གེ་ཟེར་ཞུ་ནི་ཨིན་ལགས། ལགས་སོ་ལགས། འབྲུག་ལུ་ཏེ་ལྷན་ཁག་ག་དེམ་ཅིག་ཡོད་ཟེར་ཨིན་མས་ལགས། ད་ད་ལྟོ་གི་ནང་ལུ་འབད་བ་ཅིན། ཏེ་ད་ཧེ་མ་འབད་བ་ཅིན་ད་ལྷན་ཁག་འདི་10་འདི་ད་ལྷན་ཁག་དགུ་དགུ་ཡར་སོ་མེན་ན་ལགས་ད། ལགས་སོ། དེ་ཏེ་ད་ཨོ་གི་ད་དྲི་བ་འདི་མ་ཞུ་བའི་གི་ཧེ་མ་ལས་ཏེ་ལན་འདི་གསུང་དཔ་མས། ཏེ་འདི་ཡང་ད་ཐད་རི་བ་རི་སྦེ་གསུང་གནང་སྟེ་བཀའ་དྲིན་ཆེ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། ད་རུང་ད་འཕྲོ་མཐུད་དེ་གིས་སྦེ་ཏེ་ད་འོ་ད་ཅི་ཁ་ལུ་འབྲེལ་བ་འཐབ་སྦེ་ཏེ་དྲི་བ་དྲིས་ལན་གྱི་ལས་རིམ་འདི་ཏེ་འགོ་འདྲེན་འཐབ་སྟེ་གིས་སྦེ་ཕུལ་དགོ་ནི་མས་ཟེར་ཞུ་ནི་ཨིན་ལགས། ཨིན་པས་ལགས། ཏེ་མ་པ་ཏེ་གོ་སྐབས་ལེན་མི་མེན་ཏེ་སྨོ་ཤིག་ལགས། ཏེ་ཨའུ་ཆ་རྐྱེན་རེ་མེད་ག་ལགས། ད་རུང་ཏེ་ཆ་རྐྱེན་སོ་སོ་རེ་ཡོད་པ་ཅིན། ང་འདི་ད་ད་རེས་ད་ལྟ་མ་ནཱ་གི་དུས་ཚོད་མ་རྫོགས་ཚུན་ཚོད་ར་ང་ལུ་གོ་སྐབས་གནང་སྟེ་ར་ང་བཅའ་མར་གཏོགས་ཏེ་འོང་ལགས། ལགས་སོ། ད་ཨའུ་གིས་དེ་སྦེ་ཏེ་བཅའ་མར་གཏོགས་ནི་ཟེར་ཏེ་ཁས་ལེན་མི་འདི་ལུ་ཡང་ཏེ་བཀའ་དྲིན་ཆེ་ཟེར་ཞུ་ནི། ཏེ་ད་ལྟོ་གི་ནང་ལུ་འབད་བ་ཅིན་ད་ད་ལྟོ་གི་དྲི་བ་གི་ནང་ལུ་འབད་བ་ཅིན་འབྲུག་རྒྱལ་ཁབ་ནང་ལུ་ད་རེ་བན་ཀྲའུན་ཟེར་སླབ་མི་གི་ཀི་དེབ་འདི་ག་གིས་བྲིས་ཟེར་མས་ལགས། ད་འདི་ནང་ལུ་ཡང་ཏེ་གདམ་ཁ་འདུག་ཟེར་ཞུ་ནི་ལགས། ལན་དང་པ་འདི་འབད་བ་ཅིན་ཇོན་སོན་སླབ་སྦེ་འདུག་ལགས། གཉིས་པམ་འདི་འབད་བ་ཅིན་སེ་མུ་ཨེལ་ཊར་ནར། གསུམ་པ་འདི་འབད་བ་ཅིན་མའི་ཀལ་ཟེར་མི་ཅིག་ཨིན་མས་ལགས། ཏེ་བཞི་པ་འདི་འབད་བ་ཅིན་མའི་ཀལ་ཨེ་རིས་སླབ་མི་ཅིག་འདུག་ཟེར་ཞུ་ནི་ལགས། ཁོང་བཞི་གི་ནང་ལས་ཏེ་ཨའུ་གིས་ཅིག་གདམ་འཐུ་གནང་ཟེར་ཞུ་དོ་ལགས། ཨ་ནི་འགོ་ཐོག་འདི་ཨིན་ལགས། ཨའུ་གིས་འབད་བ་ཅིན་ད་འགོ་ཐོག་འདི་ཨིན་ཟེར་ཨིན་ན་ལགས། ཐད་རི་བ་རི། ཨོ་ལགས། དང་པམ་འདི། ལགས་སོ། ད་ཨའུ་གིས་ཏེ་དེ་གི་ལན་འདི་ཏེ་ཕོག་མ་ཚུགས་ཟེར་ཞུ་ནི་ལགས། དགོངསམ་མ་ཁྲེལ་ཟེར་ཞུ་ནི། ལགས་སོ། བཀའ་དྲིན་ཆེ། ལགས་སོ། ཞུ་ཡ་ཚུ་སྨོ་ཤིག་ལགས། ག་ཅི་ར་ཏེ་ཨའུ་གིས་ད་དེ་སྦེ་ཏེ་དུས་ཚོད་བཏོན་སྦེ་ཏེ་བཅའ་མར་གཏོགས་གནང་མི་འདི་ལུ་ཏེ་སེམས་དགའ་ཡི་ཟེར་ཞུ་ནི། ཤུལ་ལས་ཏེ་གོ་སྐབས་ལེན་ཏེ་གིས་སྦེ་བཅའ་མར་གཏོགས་གནང་ཟེར་ཞུ་ནི་ཨིན་ལགས། ལགས་སོ་ལགས། སྐབས་ཉན་ནི་ཉན་དེ་སྦེ་ལགས། ཨ་ནི་ཉན་ནི་སྤྲོ་བ་ཆེ་བས་ལགས། བཅའ་མར་གཏོགས་ནི་བ་འདི། ཏེ་ད་འདི་འབདཝ་ད་ཏེ་གནམ་མེད་ས་མེད་གོ་སྐབས་ལེན་མི་འོང་མས་པ། ཨ་ནི་འབད་ནི་གིས་ཏེ་གནམ་མེད་ས་མེད་ད་བཅའ་ནི་མེད་ལགས། ད་ལྟོ་འབད་ས་ནཱ་གིས་ཨ་ནི་བརྒྱུད་འཕྲིན་བཏང་མི་མིན་འདུག་ཟེར་ང་དེ་སྦེ་ར་ཏེ་གོ་སྐབས་ལེན་ད་ལྟོ་ཨིན་ལགས། ལགས་སོ། ཨའུ་གིས་ཐུགས་བསམ་དེ་སྦེ་བཞེས་སྦེ་ཏེ་གོ་སྐབས་ལེན་མི་འདི་ལུ་བཀའ་དྲིན་ཆེ། ཤུལ་ལས་བཅའ་མར་གཏོགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་སོ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་གསུང་དོ་ལགས། མོང་སྒར་ལས་སངས་རྒྱས་ཞུ་དོ་ལགས། མོང་སྒར་ལས་སངས་རྒྱས། ལེགས་ཤོམ་སྦེ་ར་ཞུ་ཡི་ག་ལགས། ཨིན་ལགས། ཅིག་ལེགས་ཤོམ་སྦེ་ར་ཨིན་ལགས། ཏེ་ད་ཅི་ཁ་ལུ་ད་ད་ལྟོ་ཏེ་རིག་རྩལ་འགྲན་བསྡུར་གྱི་ལས་རིམ་འདི་ཉན་ཏེ་ར་བཞུགས་བཞུགས་སངས་རྒྱས། སྙན་གསན་ཏེ་ར་བཞུགས་བཞུགས་ཟེར་ཞུ་དོ་ལགས། ཨོ་མོ་ཧོ་མ་ཤེས་ལགས། བཅའ་མར་གཏོགས་ད་ཡི་ལགས། ལགས་སོ། ཏེ་དེ་སྦེ་བཅའ་མར་གཏོགས་གནང་མི་འདི་ལུ་སེམས་ཀྱི་གཏིང་ལས་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས་སངས་རྒྱས། ད་ལས་རིམ་འདི་ཏེ་གོ་རིམ་སྒྲིག་སྟེ་གི་སྦེ་ཕུལ་འབདཝ་ད་ལུ་ད་ད་ལྟོ་གི་ཏེ་དྲི་བ་འདི་ཏེ་སངས་རྒྱས་ཀྱིས་ཉན་ཉནམ་འོང་ཟེར་ཞུ་ནི། དོ་རུང་ཏེ་ཨིན་རུང་ཡང་ཚར་གཅིག་ང་གིས་ཏེ་ལོག་སྟེ་གི་སྦེ་ནཱ་ལུ་ལྷག་སྟེ་གི་སྦེ་ཕུལ་གེ་ལགས། འབྲུག་རྒྱལ་ཁབ་ནང་ལུ་The Raven Crown ཟེར་སླབ་མི་ཀི་དེབ་འདི་ག་གིས་བྲིས་ཡི་ཟེར་མས་པ་ལགས། ད་ཀི་དེབ་འདི་འབད་བ་ཅིན་ཏེ་ང་བཅས་ར་འབྲུག་རྒྱལ་བཞི་པ་ལུ་ཏེ་བསྟོད་པའི་གི་ཀི་དེབ་ཅིག་ཨིན་པས་ཟེར་ཞུ་ནི་ཨིན་ལགས། ཏེ་འདི་རྩོམ་སྒྲིག་འབད་མི་འདི་ག་ཨིན་ན་ཟེར། ཏེ་ཀི་དེབ་འདི་ག་ཅི་སྨོ་ཟེར་བ་ཅིན་ད་ཀི་དེབ་འདི་གནམ་མེད་ས་མེད་ཡོངས་གྲགས་ཐལ་ཏེ་གི་སྦེ་འདུག་ཟེར་ཞུ་ནི། ཏེ་དང་པམ་འདི་འབད་བ་ཅིན་ད་འདི་ནང་ལུ་ལན་གདམ་ཁ་ཡོད་ཟེར་ཞུ་ནི། དང་པམ་འདི་འབད་བ་ཅིན་ཇོན་སོན་སླབ་སྦེ་འདུག་ཟེར་ཞུ་ནི། ཏེ་གཉིས་པམ་འདི་འབད་བ་ཅིན་སེ་མུ་ཨེལ་ཊར་ནར་སླབ་སྦེ་འདུག་ཟེར་ཞུ་ནི་ཨིན་ལགས། ཏེ་གསུམ་པམ་འདི་འབད་བ་ཅིན་མའི་ཀལ་སླབ་སྦེ་འདུག། ཏེ་མཇུག་ར་བཞི་པམ་འདི་འབད་བ་ཅིན་མའི་ཀལ་ཧེ་རིས་སླབ་སྦེ་མས་སླབ་སྦེ་ཏེ་ཅིག་འདུག་ཟེར་ཞུ་ནི་ལགས། ཏེ་གོང་བཞི་གི་ནང་ལས་གཅིག་འདི་ཐད་རི་བ་རི་ཨིན་པས། ཏེ་འདི་ཁྱོད་ར་གི་ད་སེམས་ཁ་ལུ་ཡོད་པ་ཅིན་ཏེ་དེ་གི་ལན་ཅིག་གསུང་གནང་ཟེར་ཞུ་ནི་ལགས་སངས་རྒྱས། ཨ་ནི་ཡོད་ཅིག་ང་གཉིས་པ་འདི་ལགས། ད་ཁྱོད་ཀྱིས་འབད་བ་ཅིན་གཉིས་པམ་འདི་ཨིན་ཟེར་ཨིན་ན་ལགས་སངས་རྒྱས། འོང་ལགས། ལགས་སོ། ད་དེ་སྦེ་འབད་བ་ཅིན་ཏེ་སངས་རྒྱས་ཀྱིས་ཏེ་ད་ལྟོ་གི་ལན་འདི་ཏེ་ཕོག་མ་ཚུགས་ཟེར་ཞུ་ནི་ལགས། དགོངསམ་མ་ཁྲེལ་ཟེར་ཞུ་དོ། ལགས་སངས་རྒྱས། ད་འདི་དང་གཅིག་ཁར་ལུ་ཏེ་ད་ལྟོ་གི་ནང་ལུ་ཏེ་བརྒྱུད་ལམ་ནང་ལུ་བརྒྱུད་འཕྲིན། ལགས་ལགས། ད་ད་ལྟོ་ཏེ་བརྒྱུད་ལམ་ནང་ལུ་ཏེ་བརྒྱུད་འཕྲིན་མིན་ནུག་ཟེར་ཞུ་ནི་ལགས། ཏེ་བརྒྱུད་ལམ་ནང་ལུ་བརྒྱུད་འཕྲིན་མེད་པ་ལས་བརྟེན་ཏེ་གིས་སྦེ་ལགས་སོ། ད་ལྟོ་འབད་བ་ཅིན་ཏེ་བརྒྱུད་ལམ་ནང་ལུ་བརྒྱུད་འཕྲིན་ཅིག་ཡོད་དེ་གིས་ཡོད། འབྲེལ་བ་འཐབ་གེ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་སོང་དོ་ལགས། ང་ལྷ་དབང་ནོར་བུ་ཞུ་དོ། ཐིམ་ཕུག་ལས་ལེགས་སྦེ། ཏེ་ཨོ་ལྷ་དབང་ལེགས་ཤོམ་སྦེ་ར་བཞུགས་ཡི་ག་ལགས། ཡོད་ལགས། ནཱ་ལས་ག་སོང་དོ་ག་སྨོ་ལགས། རྒྱང་བསྒྲགས་ནང་ལས་ཕུན་ཚོགས་སྟོབས་རྒྱས་ཞུ་དོ་ལགས། ལགས་སོ། འདི་སྦེ་སྐུ་ཁམས་བཟང་སྦེ་ར་བྱུང་ནུག། མི་འདི་མཛེས་པའི་སྟེང་ང་བཅས་ཉན་སྦེ་ཡོད་ལགས། ལགས་སོ། ཏེ་དེ་སྦེ་སྙན་གསན་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨོ་ལྷ་དབང། ལགས་སོ་ལགས། ད་འདི་དང་གཅིག་ཁར་ལུ་ཏེ་ཨོ་ལྷ་དབང་ད་ད་ལྟོ་གི་དྲི་བ་འདི་སྙན་གསན་ཏེ་ར་བཞུགས་བཞུགས་ལགས། བཞུགས་ཡི་ག་ལགས། ཉན་ཏེ་ར་ཡོད་ལགས། དེ་འབདཝ་ད་འགོ་ལས་ཉན་མཇུག་ལས་བརྗེད་ནུག་མས་ལགས། ད་ད་ལྟོ་ད་དེ་སྦེ་བརྗེདཔ་འདྲཝ་ཅིག་འབད་བ་ཅིན་ད་རེས་ད་ང་ཚར་གཅིག་ལོག་སྟེ་གིས་ར་ནཱ་ལུ་དྲི་བ་འདི་ཞུ་གེ་ཟེར་ད་དེ་སྦེ་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ག་ར་གི་དོན་ལུ་ཏེ་ད་གསུང་བཀའ་དྲིན་བསྐྱང་དགོ་ལགས། ལགས་སོ། ད་ད་ལྟོ་གི་ད་དྲི་བ་གི་ཏེ་ཨང་གྲངས་འདི་འབད་བ་ཅིན་ད་བདུན་པ་ནང་ལུ་ལྷོད་ཅི་ཟེར་ཞུ་ནི། ཏེ་ད་ལྟོ་གི་དྲི་བ་འདི་འབད་བ་ཅིན་འབྲུག་རྒྱལ་ཁབ་ནང་ལུ་The Raven Crown ཟེར་སླབ་མི་གི་ཀི་དེབ་འདི་ག་གིས་བྲིས་ཟེར་ཨིན་མས་ལགས། ད་ད་ལྟོ་གི་ནང་ལུ་འབད་བ་ཅིན་ཏེ་ལན་འདི་འབད་བ་ཅིན་ཏེ་གདམ་ཁ་བཞི་ཡོད་ཟེར་ཞུ་ནི་ལགས། ལགས། ཏེ་དེ་ནང་ལུ་དང་པ་འདི་འབད་བ་ཅིན་ཇོན་སོན་སླབ་མི་ཅིག་ཨིན་མས་ལགས། གཉིས་པམ་འདི་འབད་བ་ཅིན་སེ་མུ་ཨེལ་ཊར་ནར་སླབ་མི་འདི། ཏེ་གསུམ་པམ་འདི་འབད་བ་ཅིན་མའི་ཀལ་ཟེར་མི་ཅིག་འདུག་ལགས། ཏེ་མཇུག་ར་མའི་ཀལ་ཧེ་རིས་སླབ་མི་འདི་ཏེ་མཇུག་ཨིན་པས་ཟེར་ཞུ་ནི། ཏེ་ད་ལྟོ་གི་ནང་ལུ་ཁོང་ཏེ་ད་ཅི་ཨོ་གི་ཧེ་མ་བཅའ་མར་གཏོགས་མི་གཉིས་ཀྱིས་ཏེ་ཇོན་སོན་དང་སེ་མུ་ཨེལ་ཊར་ནར་འདི་ཏེ་ཁོང་གཉིས་ཀྱིས་ཏེ་གདམ་ཁ་རྐྱབ་ཅི་ཟེར་ཞུ་ནི་ལགས། གདམ་ཁ་གནང་ཡི་ཟེར་ཞུ་ནི། ད་ད་ལྟོ་གི་ནང་ལུ་ཏེ་གདམ་ཁ་གཉིས་ཡོད་ཟེར་ཞུ་ནི་ལགས། དོ་རུང་མའི་ཀལ་ཨིན་ལགས། ད་ཨོ་གི་འདི་མའི་ཀལ་ཨིན་ཟེར་ཨིན་ན་ལགས། འོ་ལགས། ཐད་རི་བ་རི་ཨིན་ན་ལགས། ཨོ། ཨིན་ལགས། གསུམ་པ་འདི་ལགས། ད་ཨོ་གི་ལན་འདི་ཏེ་ཕོག་མ་ཚུགས་ཟེར་ཞུ་ནི་ལགས། དགོངསམ་མ་ཁྲེལ་ཟེར་ཞུ་དོ་ལགས། ལགས་སོ་ལགས། ལགས་སོ། ད་ལན་འདི་ཕོག་མ་ཚུགས། ཏེ་ག་ཅི་ར་ཏེ་བཅའ་མར་གཏོགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ལགས་སོ་ལགས། ལགས་སོ། ད་ད་ཉན་གེ་ལགས་ད། ལགས་སོ། བཀའ་དྲིན་ཆེ་ཟེར་ཞུ་ནི། བརྒྱུད་འཕྲིན་འདུག་ག་ལགས། ད་ད་ལྟོ་བརྒྱུད་ལམ་ནང་ལུ་བརྒྱུད་འཕྲིན་དོ་རུང་ཅིག་ཏེ་ཆད་དེ་འདུག་ཟེར་ཞུ་ནི། དྲི་བ་འཐབ་གེ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་སོང་དོ་ལགས། ལོ་འདི་ར་སངས་རྒྱས་ཞུ་དོ་ལགས། སངས་རྒྱས་ཏེ་ད་ལྟོ་གི་ལན་འདི་འབད་བ་ཅིན་ད་སངས་རྒྱས་ལན་ད་འདི་གི་ལན་འདི་ཏེ་མཁྱེན་སོ་སོ་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི་ཨིན་ལགས། ད་ད་ཅི་ནཱ་ལུ་ཞུ་མི་གི་དྲི་བ་གི་ལན་འདི་འབད་བ་ཅིན་ད་The Raven Crown སླབ་མི་གི་ཀི་དེབ་བྲི་མི་གི་ཏེ་རྩོམ་པ་པོ་འདི་འབད་བ་ཅིན་ད་ཅི་ཏེ་ལན་བཞི་པམ་འདི་ཨིན་པས་ཟེར་ཞུ་ནི་ཨིན་ལགས། མའི་ཀལ་ཧེ་རིས་སླབ་མི་འདི་ཨིན་མས་ཟེར་ཞུ་ནི། ཏེ་འདི་མཁྱེན་མཁྱེནམ་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི་ཨིན་ལགས་སངས་རྒྱས། ལགས་སོ་ལགས། ལགས་སོ། ད་དོ་རུང་ཏེ་སངས་རྒྱས་ལུ་ཏེ་ཡང་བསྐྱར་དུ་བཅའ་མར་གཏོགས། ད་འདི་དང་གཅིག་ཁར་ལུ་ང་རའི་གི་ཁ་ཐུག་ལས་ཏེ་དྲི་བ་ཅིག་ཞུ་གེ་ཟེར་ཞུ་ནི། ཏེ་ད་ལྟོ་གི་དྲི་བ་གི་ཨང་གྲངས་འདི་འབད་བ་ཅིན་བརྒྱད་པ་ནང་ལུ་ལྷོད་དེ་གི་ཡོད། ཏེ་ད་ལྟོ་གི་དྲི་བ་འདི་འབད་བ་ཅིན་རྒྱལ་ཡོངས་དགའ་སྐྱིད་དཔལ་འཛོམས་བརྩམས། རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་བརྩམས་གནང་མི་འདི་ག་སྨོ་ཟེར་ཨིན་མས་ལགས། ད་འདི་ནང་ལུ་ཏེ་ལན་གདམ་ཁ་ཡོད་ཟེར་ཞུ་ནི་ཨིན་ལགས། མི་དབང་འབྲུག་རྒྱལ་ལྔ་པ། ཏེ་མི་དབང་འབྲུག་རྒྱལ་བཞི་པ། མི་དབང་འབྲུག་རྒྱལ་གསུམ་པ། མི་དབང་འབྲུག་རྒྱལ་དང་པ་ཟེརཝ་ད་ལུ་ཏེ་ལན་གདམ་ཁ་བཞི་ཡོད་ཟེར་ཞུ་ནི་ཨིན་ལགས། དེ་གུ་ལུ་ཞིབ་པ་ལགས། ལགས་སོ། ད་སངས་རྒྱས་ཀྱི་ཏེ་ད་ལྟོ་གི་ལན་འདི་འབདན་ཏེ་གཡང་ཟ་བག་ཟ་ག་ནི་ཡང་མེད་པར་ཏེ་ཐད་ཀར་དུ་སྦེ་གསུངས་གནང་ཡི། བཀའ་དྲིན་ཆེ་ཟེར་ཞུ་ནི། ལགས་སོ། ད་རུང་ཏེ་སངས་རྒྱས་བརྒྱུད་ལམ་ནང་ལས་ར་སངས་རྒྱས་བརྒྱུད་ལམ་ནང་ར་ཞུ་ཡི་ག་ལགས། ཨིན་ལགས། ད་དྲི་བ་ཅིག་ད་རུང་ཏེ་འཕྲོ་མཐུད་དེ་གིས་སྦེ་ཕུལ་གེ་ཟེར་ཞུ་ནི། སངས་རྒྱས། ཏེ་ད་ལྟོ་གི་ནང་ལུ་འབད་བ་ཅིན་དུས་ཅི་གི་རྒྱལ་ཡོངས་དུས་ཆེན་འདི་ཏེ་ས་གནས་ག་ཏེ་ལུ་སྦེ་བརྩི་སྲུང་ཞུ་ནི་སྦེ་འདུག་ཟེར་ཨིན་མས་ལགས། ཏེ་ལན་དང་པ་འདི་འབད་བ་ཅིན་བུམ་ཐང་འདུག། ཏེ་ལན་གཉིས་པ་འདི་འབད་བ་ཅིན་བཀྲ་ཤིས་སྒང་། ལན་གསུམ་པ་འདི་འབད་བ་ཅིན་བསམ་རྩེ་དང་ཏེ་ལན་བཞི་པ་འདི་འབད་བ་ཅིན་དགེ་ལེགས་ཕུག་ཟེར་དེ་སྦེ་འདུག་ཟེར་ཞུ་ནི། ཏེ་འདི་བཞི་གི་ནང་ལས་ཁྱོད་ར་གིས་ཏེ་གདམ་འཐུ་ཅིག་གནང་ད་ཟེར་ཞུ་ནི་ལགས། གོ་སྐབས་ཕུལ་དོ། ཨ་ནི་འདི་ཕོག་ཚུགས་ད་ནི་བུམ་ཐང་ལགས། ལགས་སོ། ད་སངས་རྒྱས་དགོངསམ་མ་ཁྲེལ་ཟེར་ཞུ་ནི་ལགས། ནཱ་གི་ལན་འདི་ཏེ་ཐད་རི་བ་རི་ཕོག་མ་ཚུགས། ཏེ་ག་ཅི་རུང་ཁྱོད་ར་ཏེ་བྱོན་མ་བཏུབ་གནང་མི་འདི་ལུ་སེམས་ཀྱི་གཏིང་ལས་བཀའ་དྲིན་ཆེ་ཟེར་ཞུ་ནི་སངས་རྒྱས། ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ག་སོང་དོ་ལགས། ལུང་བསྟན་ཕུ་ལས་ཀུན་བཟང་དབང་མོ་ཞུ་དོ་ལགས། ལུང་བསྟན་ཕུ་ལས་ཀུན་བཟང་དབང་མོ་ལེགས་ཤོམ་སྦེ་ར་ཞུ་ཡི་ག་ལགས། ལེགས་ཤོམ་སྦེ་ར་ཡོད་ལགས། ད་ད་ལྟོ་ཏེ་རིག་རྩལ་འགྲན་བསྡུར་གྱི་ལས་རིམ་སྙན་གསན་ཏེ་ར་བཞུགས་བཞུགསཔ་འོང་ནི་མས། ང་བལྟཝ་ད་ལུ་ཏེ་ད་ལྟོ་གི་ཏེ་དྲི་བ་འདི་འབད་བ་ཅིན་ཏེ་སྙན་གསན་ཏེ་ར་བཞུགས་བཞུགསཔ་འོང་ཟེར་མནོ་བའི་གི་རེ་བ་ཡོད། ཨིན་རུང་ཡང་ཚར་གཅིག་ཏེ་ང་ར་གིས་དྲི་བ་ཚར་གཅིག་ལོག་སྟེ་གིས་སྦེ་ཕུལ་གེ་ཟེར་ཞུ་ནི། ད་དུས་ཅི་གི་རྒྱལ་ཡོངས་དུས་ཆེན་འདི་ཏེ་ས་གནས་ག་ཏེ་ལུ་སྦེ་བརྩི་སྲུང་ཞུ་ནི་ཨིན་མས་ཟེར། ཏེ་རྒྱལ་ཡོངས་དུས་ཆེན་ཐེངས་འབད་བ་ཅིན་ཏེ་117པ་འདི་ཨིན་པས། ཏེ་ས་གནས་ཀྱི་མིང་ཏེ་གདམ་ཁ་ཡོད་ཟེར་ཞུ་ནི། དང་པ་འདི་འབད་བ་ཅིན་བུམ་ཐང་། གཉིས་པ་འདི་འབད་བ་ཅིན་བཀྲ་ཤིས་སྒང་། གསུམ་པ་འདི་འབད་བ་ཅིན་བསམ་རྩེ་དང་ཏེ་བཞི་པ་འདི་འབད་བ་ཅིན་དགེ་ལེགས་ཕུག་ཟེར་ཏེ་གདམ་ཁ་བཞི་ཡོད། ཏེ་དེ་བཞི་གི་ནང་ལས་ཏེ་ཁྱོད་ར་ཏེ་གདམ་ཁ་ཅིག་གནང་ད་ཟེར་ཞུ་ནི་ཨིན་ལགས། ང་གིས་འབད་བ་ཅིན་བཀྲ་ཤིས་སྒང་འོང་ནི་མས་ལགས། ལགས་སོ། ད་ད་ལྟོ་གི་ཀུན་བཟང་གི་ལན་འདི་ཏེ་ཕོག་མ་ཚུགས་ཟེར་ཞུ་ནི། ཀུན་བཟང་། ལགས་ལགས། ད་ད་རུང་ཡང་ཏེ་ག་ཅི་རུང་ཡང་ཏེ་ཀུན་བཟང་ཁྱོད་ར་ཏེ་བྱོན་མ་བཏུབ་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་སོང་དོ་ལགས། ད་རུང་ཐོན་མ་ཚུགས་པའི་ལྷ་དབང་ནོར་བུ་ཞུ་དོ་ལགས། ད་འོ་ལྷ་དབང་ད་རུང་ཡང་བསྐྱར་དུ་ཏེ་དེ་སྦེ་བྱོན་མ་བཏུབ་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་ད་ཅི་ད་ད་ལྟོ་གི་དྲི་བ་འདི་ཨོ་གིས་སྙན་གསན་ཏེ་ར་བཞུགས་བཞུགསཔ་འོང་མནོ་བའི་གི་རེ་བ་ཡོད་ལགས། ཉན་ཡི་ཉན་ཡི་ལགས། ཏེ་ད་ད་རུང་ཡང་ཚར་གཅིག་ལོག་སྟེ་གིས་ར་ཞུ་གེ། ཏེ་ལགས། དུས་ཅི་གི་རྒྱལ་ཡོངས་དུས་ཆེན་འདི་ཏེ་ས་གནས་ག་ཏེ་ལུ་སྦེ་བརྩི་སྲུང་ཞུ་ནི་ཨིན་མས་ཟེར་ད་དྲི་བ་འདི་འབད་བ་ཅིན་འདི་ཨིན་ཟེར་ཞུ་ནི་ཨིན་ལགས། ལགས། ཏེ་ཐེངས་འབད་བ་ཅིན་ཏེ་117པ་ཨིན་མས། ས་གནས་འབད་བ་ཅིན་བུམ་ཐང་དང་པ། ཏེ་གཉིས་པ་འདི་འབད་བ་ཅིན་བཀྲ་ཤིས་སྒང་། གསུམ་པ་འདི་འབད་བ་ཅིན་བསམ་རྩེ། བཞི་པ་འདི་འབད་བ་ཅིན་དགེ་ལེགས་ཕུག་ཟེར་ཏེ་ལན་གྱི་གདམ་ཁ་འདི་འབད་བ་ཅིན་བཞི་འདུག་ཟེར་ཞུ་ནི། ཏེ་དེ་གི་ནང་ལས་ཁྱོད་ར་ཏེ་གདམ་འཐུ་ཅིག་གནང་ད་ཟེར་ཞུ་ནི་ལགས། ལགས་ལགས། དགེ་ལེགས་ཕུག་ལགས། ལགས་སོ། ད་འབདན་ད་ཨོ་ལྷ་དབང་གིས་ཏེ་ཐད་རི་བ་རི་ཕོག་ཡི་ཟེར་ཞུ་ནི་ལགས། ལགས་སོ། ད་དེ་ལུ་ལེགས་སོ་ཡོད་ལགས། ལགས་སོ། ཨོ་ལྷ་དབང་བརྒྱུད་ལམ་ནང་ར་ཞུ་ཡི་ག་ལགས། ཡོད་ཡོད་ལགས། ད་ད་རུང་ཏེ་འཕྲོ་མཐུད་དེ་གིས་སྦེ་ཕུལ་གེ་སྨོ་ལགས། ཨོ་ལྷ་དབང། ལགས་སོ་ལགས། བརྒྱུད་འཕྲིན་མིན་འདུག་ག། མིང་བསྟན་སྲུང་དཀར་གཙང་ལགས། བརྒྱུད་ལམ་ནང་ལུ་བརྒྱུད་འཕྲིན་མིན་འདུག་ཟེར་ཞུ་ནི། ཏེ་ད་ཅི་ཁ་ལུ་ད་ད་ལྟོ་གི་ནང་ལུ་འབད་བ་ཅིན་ཏེ་དྲི་བ་གི་ཏེ་ཨང་གྲངས་འདི་འབད་བ་ཅིན་10གུ་ལུ་ལྷོད་ཅི་ཟེར་ཞུ་ནི་ལགས། ལགས། ད་འདི་ད་ད་ལྟོ་གི་དྲི་བ་འདི་འབད་བ་ཅིན་ཏེ་རྒྱལ་སྤྱི་གི་ཏེ་དྲི་བ་ཅིག་ཨིན་པས་ཟེར་ཞུ་ནི། ད་དེ་ཡང་ཏེ་རྩེད་རིགས་དང་འབྲེལ་བའི་གི་དྲི་བ་ཅིག་ཨིན་ཟེར་ཞུ་ནི་ལགས། ཏེ་དུས་ཅི་གི་འཛམ་གླིང་ཨམ་སྲུའི་རྐང་རྩེད་ཀྱི་རྒྱལ་རྟགས་འདི་ཏེ་ག་གིས་ཐོབ་ཅི་ཟེར་འོང་མས་ལགས། ད་དེ་ནང་ལུ་ཡང་ལན་གདམ་ཁ་ཡོད་ལགས། དང་པ་འདི་འབད་བ་ཅིན་འཇར་མ་ནི། གཉིས་པ་འདི་འབད་བ་ཅིན་ཇ་པཱན། གསུམ་པ་འདི་འབད་བ་ཅིན་ཨིས་པེན། ཏེ་བཞི་པ་འདི་འབད་བ་ཅིན་ཨིང་ལེནཌ་སླབ་སྦེ་ཏེ་ལན་གྱི་གདམ་ཁ་འདི་བཞི། ཏེ་དེ་ལས་ཏེ་གདམ་ཁ་ཅིག་གནང་ཟེར་ཞུ་ནི་ཨིན་ལགས། ཨིང་ལེནཌ་ཨིན་ལགས། བཞི་པ་འདི་ཨིན་ལགས། ད་ལགས་སོ། ཏེ་ཨོ་གི་ད་ལྟོ་གི་ལན་འདི་ཏེ་ཕོག་མ་ཚུགས་ཟེར་ཞུ་ནི་ཨིན་ལགས། ཕོག་ནི་ཕོག་ནི་འབདཝ་ད་ར་ཏེ་དུམ་གྲ་གི་ཐོག་འདི་གིས་སྦེ་ཏེ་མ་ཕོག་ཟེར་ཞུ་ནི་ཨིན་ལགས། ལགས་སོ། ག་ཅི་ར་ཏེ་ད་ལྟོ་བརྒྱུད་ལམ་ནང་ལུ་བརྒྱུད་འཕྲིན་མིན་ནུག་ཟེར་ཞུ་ནི་ལགས། ཨོ་ཏེ་འཕྲོ་མཐུད་དེ་གིས་སྦེ་ར་ཏེ་འཕྲོ་མཐུད་དེ་གིས་སྦེ་ར་ཏེ་དྲི་བ་འཐབ་སྟེ་གིས་སྦེ་ཕུལ་གེ་ཟེར་ཞུ་ནི། ཏེ་ད་ལྟོ་གི་ཏེ་དྲི་བ་འདི་འབད་བ་ཅིན་ཏེ་འཕྲལ་ཁམས་ཅིག་ཁར་རྒྱ་གར་གཞུང་གིས་ཏེ་ཟླཝ་དགུ་ཆགས་ཏེ་ཡོད་པའི་གི་མཐར་འཁྱོལ་ཅན་གྱི་སྣུམ་འཁོར་གྱི་མིང་འདི་ཏེ་ག་ཅི་སྦེ་ཏེ་ཆ་བཞགཔ་སྨོ་ཟེར་ག་ཅི་སླབ་སྟེ་གིས་སྦེ་འདུག་ཟེར་ཨིན་མས་པ་ལགས། འོ་ལགས། ཏེ་འཕྲལ་ཁམས་ཅིག་ཁར་ལུ་ཏེ་ང་བཅས་ར་ཏེ་རྒྱ་གར་གཞུང་གིས་སྦེ་ཏེ་ཟླཝ་དགུ་ལུ་ཆགས་ཏེ་ཡོད་པའི་གི་ཏེ་སྣུམ་འཁོར་ སྣུམ་འཁོར་འཕྲུལ་ཆས་འདི་གི་ཏེ་མིང་འདི་ཏེ་ག་ཅི་སྦེ་ཆ་བཞག་ནུག་ཟེར་མས་པ་ལགས། ཏེ་དང་པ་འདི་འབད་བ་ཅིན་ཅནྡྲ་ཡཱན་1་ཟེར་ཅནྡྲ་ཡཱན་དང་པ་འདི་ཨིན་པས་ལགས། ཏེ་གཉིས་པ་འདི་འབད་བ་ཅིན་ཅནྡྲ་ཡཱན་གཉིས་པ་ཟེར་དེ་སྦེ་འདུག་ཟེར་ཞུ་ནི་ཨིན་ལགས། ཏེ་གསུམ་པ་འདི་འབད་བ་ཅིན་ཅནྡྲ་ཡཱན་གསུམ་པམ་ཟེར་ར་ཨིན་པས། ཏེ་འདི་གི་མཇུག་ཡང་ཏེ་ཅནྡྲ་ཡཱན་བཞི་པམ་ཟེར་ཏེ་དེ་སྦེ་འདུག་ཟེར་ཞུ་ནི། ཏེ་འདི་བཞི་གི་ལག་ལས་ཏེ་ལན་ག་ཨིན་ན་ཏེ་ཨོ་ཁྱོད་ར་གིས་གསུང་གནང་ཟེར་ཞུ་ནི་ཨིན་ལགས། གསུམ་པ་འདི་ལགས། ཅནྡྲ་ཡཱན་གསུམ་པ། ལགས་སོ། ཏེ་ཨོ་གིས་ཏེ་གནས་ཚུལ་འདི་ཚུ་ཏེ་ལེགས་ཤོམ་སྦེ་ར་སྙན་གསན་ཏེ་བཞུགས་བཞུགསཔ་འོང་ནི་མས་ཟེར་ཞུ་ནི་ཨིན་ལགས། ཏེ་དེ་གི་ལན་ཡང་མ་བཏུབ་བཏུབ་སྦེ་གསུང་གནང་སྟེ་བཀའ་དྲིན་ཆེ། ཏེ་ལན་ཐད་ཀར་དུ་ཕོག་ཡི་ཟེར་ཞུ་ནི། ཏེ་དེ་ལུ་ལེགས་སོ་ཡོད་ལགས། ལགས་སོ། བཀའ་དྲིན་ཆེ་ལགས། ལགས་ཨའུ་ལྷ་དབང་། ད་ད་རེས་ཀྱི་རིག་རྩལ་འགྲན་བསྡུར་གྱི་ལས་རིམ་ནང་ལུ་ཏེ་ད་དྲི་བ་མཇུག་ཅིག་ཡོད་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་དྲི་བ་མཇུག་འདི་འབད་བ་ཅིན་འབྲུག་རྒྱལ་ཁབ་ནང་ལུ་ལ་ཁ་མཐོ་ཤོས་ཏེ་མཐོ་ཤོས་སྦེ་ཏེ་ང་བཅས་ཏེ་ག་དེ་བརྩིཝ་སྨོ་ཟེར་ཨིན་མས་ལགས། དྲི་བ་འདི་འབད་བ་ཅིན། ཏེ་དང་པ་འདི་འབད་བ་ཅིན་གངས་ཆེན་སྟག་ཟེར་འདུག་ལགས། གཉིས་པ་འདི་འབད་བ་ཅིན་ཇོ་མོ་ལྷ་རི་ཨིན་པས། གསུམ་པམ་འདི་འབད་བ་ཅིན་གངས་དཀར་སྤུན་གསུམ་ཨིན་པས། ཏེ་བཞི་པ་འདི་འབད་བ་ཅིན་སྐུ་བླ་གངས་རི་ཟེར་སླབ་སྦེ་འདུག་ཟེར་ཞུ་ནི་ཨིན་ལགས། ད་འདི་བཞི་གི་ལག་ལས་ཏེ་ལན་འདི་ག་ཨིན་ན་ཏེ་ཨའུ་ཁྱོད་ར་གི་ལག་པར་ཡོད་ཟེར་ཞུ་ནི་ཨིན་ལགས། གངས་དཀར་སྤུན་གསུམ་ཨིན་ལགས། ལགས་སོ། ཏེ་ལན་ཐད་ཀར་དུ་སྦེ་གསུང་གནང་ཡི། ཏེ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་ཨིན་ལགས། ལགས་སོ། ལགས་སོ། ད་ཨའུ་ལྷ་དབང་གིས་ཏེ་འདི་ནང་ལུ་བཅའ་མར་གཏོགས་སྦེ་ཏེ་ལན་འདི་ཚུ་ཡང་ཧ་ལམ་ཅིག་ཏེ་མ་བཏུབ་བཏུབ་སྦེ་གསུང་གནང་དེས་ཟེར་ཞུ་ནི་ཨིན་ལགས། ལགས་སོ། ད་འདི་གོ་སྐབས་འཇོག་འཇོག་པའི་རྣམ་ཐར་ང་ཁྱེད་ཆོས་མོ་ཤིག་ལགས། ལགས་སོ། ད་བཅའ་མར་གཏོགས་མི་མེད་པའི་འོག་ཏུ་ལུ་ཏེ་དེ་སྦེ་ར་ཏེ་ཕུལ་དགོ་པས་ཟེར་ཞུ་ནི་ཨིན་ལགས། ཏེ་ག་ར་ཏེ་ང་བཅས་ར་ཐུགས་སྤྲོ་བ་འབྱུང་ནི་གི་དོན་ལུ་ཏེ་དེ་སྦེ་ཕུལ་བའི་འོག་ཏུ་ལུ། ཐབས་ལམ་བཟང་པོ་ཅིག་ཨིན་པས་ཟེར་མནོ་དོ་མས་ལགས། ད་ག་ཅི་ར་ཡང་ཏེ་གོ་སྐབས་ཐོབ་སྟེ་སྦེ་ཐབས་ལམ་བཟང་པོ་ཟེར་ཞུ་མས། ཏེ་ལས་ཁང་འདི་ཨ་ནི་སྦེ་ཏེ་ལེགས་སྒྱུར་གྱི་རྣམ་གྲངས་ནང་མཛད་གནང་མི་འདི་ལུ་ཡིད་ཆེས་ཡོད་དེ་སྦེ་ཞུ་དོ་ལགས། ལགས་སོ། ད་འདི་དང་གཅིག་ཁར་ལུ་ཨའུ་ཀུན་ལེགས་ད་ཅི་ཏེ་ནཱ་གི་དྲི་བ་10པ་གི་ཏེ་ལན་འདི་ཕོག་མ་ཚུགས་ཟེར་ཞུ་ནི། འདི་གི་ལན་འདི་ཏེ་ང་ར་གིས་ཏེ་ད་ལྟོ་ནཱ་ལུ་ཏེ་གསལ་ཞུ་འབད་དེ་གིས་སྦེ་ཆ་བཞག་གེ་ཟེར་ཞུ་ནི་ཨིན་ལགས། ལགས་སོ། དུས་ཅི་གི་འཛམ་གླིང་ཨམ་སྲུའི་ཏེ་རྐང་རྩེད་ཀྱི་རྒྱལ་རྟགས་འདི་འབད་བ་ཅིན་ཏེ་རྒྱལ་ཁབ་འབད་བ་ཅིན་ཨིས་པེན་གྱིས་སྦེ་ཏེ་ཐོབ་ནུག་ཟེར་ཞུ་ནི་ཨིན་ལགས། ལགས་ལགས་སོ། ཏེ་ཨའུ་ཏེ་བཅའ་མར་གཏོགས་གནང་མི་འདི་ལུ་ཡང་ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ལགས་སོ། ལགས་སོ་ལགས། དེ་དང་གཅིག་ཁར་ལུ་ཏེ་འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་བསྒྲགས་གཉིས་པ་རྫོང་ཁ་སྙན་གསན་གྱི་ལས་རིམ་གསན་མི་ཚུ་གིས་ཏེ་ད་རེས་ཀྱི་རིག་རྩལ་འགྲན་བསྡུར་གྱི་ལས་རིམ་འདི་ཡང་ཏེ་དེམ་ཅིག་སྦེ་སྙན་གསན་ཚརཝ་ཨིན་ཟེར་ཞུ་ནི། ས་གནས་ཁག་ལས་ཕར་ལས་རིམ་སྙན་གསན་མི་ག་ར་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི་དང་དམིགས་བསལ་དུ་ཏེ་ད་རེས་རིག་རྩལ་འགྲན་བསྡུར་གྱི་ལས་རིམ་ནང་ལུ་ཏེ་གྲལ་ཁར་གཏོགས་མི་ག་ར་ལུ་ཏེ་ང་ར་གི་ཧོངས་ལས་ཏེ་ཧིང་དྭངས་མའི་གི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་ད་ལྟོ་གི་ནང་ལུ་འབད་བ་ཅིན་ཏེ་ཐུགས་སྤྲོ་བ་འབྱུང་ནི་གི་དོན་ལུ་ཏེ་ཐུགས་སྤྲོ་བའི་གླུ་གཞས་ཅིག་ཕུལ་གེ་ཟེར་ཞུ་ནི། ཏེ་ད་ཞབས་ཁྲ་གི་མིང་འདི་འབད་བ་ཅིན་ཏེ་ཝའི་ཝའི་ཆ་རོགས་ཚུ་ཟེར་མི་འདི་ཨིན་མས། ཐུགས་སྤྲོ་བའི་གི་སྒོ་ལས་སྙན་གསན་གནང་ལགས། ལགས་ལགས། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་བསྒྲགས་གཉིས་པ་རྫོང་ཁ་སྙན་གསན་གྱི་ལས་རིམ་གསན་མི་ཚུ་གིས་ཏེ་ད་ལྟོ་འབད་བ་ཅིན་ཝའི་ཝའི་ཆ་རོགས་ཚུ་སླབ་མི་གི་ཏེ་རིག་གསར་གྱི་གླུ་གཞས་འདི་ཡང་ཏེ་དེམ་ཅིག་སྦེ་སྙན་གསན་ཚར་ཡི་ཟེར་ཞུ་ནི་ལགས། ས་གནས་ཁག་ལས་ཕར་ལས་རིམ་སྙན་གསན་མི་འདི་ཚུ་ཏེ་ཐུགས་སྤྲོ་བའི་གི་སྒོ་ལས་སྙན་གསན་ཏེ་ར་བཞུགས་བཞུགསཔ་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི་ལགས། ད་འདི་དང་གཅིག་ཁར་ལུ་ཏེ་འཕྲོ་མཐུད་དེ་གིས་སྦེ་ཏེ་ད་ལྟོ་གི་དུས་ཚོད་ནང་ལུ་འབད་བ་ཅིན་ཏེ་དཔྱད་གཏམ་གྱི་ལས་རིམ་ཨིན་མས་ཟེར་ཞུ་ནི་ལགས། ཏེ་དཔྱད་གཏམ་གྱི་ལས་རིམ་བསྐྱར་ཞུ་ནང་ལུ་འབད་བ་ཅིན་དཔྱད་གཏམ་སླབ་མི་འདི་ཏེ་གོ་བ་ག་དེ་སྦེ་ལེན་དགོཔ་ཨིན་ན་དང་འདི་ཏེ་ལག་ལེན་འབད་བ་ཅིན་ག་དེ་སྦེ་འཐབ་དགོཔ་ཨིན་ན་གི་སྐོར་ལས་ཏེ་སློབ་དཔོན་རྡོ་རྗེ་རྒྱལ་མཚན་དང་གཅིག་ཁར་ལུ་ཏེ་དྲི་བ་དྲིས་ལན་གྱི་ཏེ་ལས་རིམ་ཅིག་བཟོ་སྟེ་ཡོད་མི་འདི་སྙན་གསན་ཚུགས་ཟེར་ཞུ་ནི། གཏམ་དཔེ་ལས་ཡང་ཆང་ཞིམ་གཟུགས་ལུ་ཕན། གཏམ་ཧནམ་སེམས་ལུ་ཕན་ཟེར་སླབ་སྲོལ་ཡོད་དོ་བཟུམ་སྦེ་ང་བཅས་ར་རོ་མངར་བའི་ཟས་ཅིག་ཟ་བ་ཅིན་དེ་བྱོ་ལྷག་གིས་གདོང་གུ་དགའ་འཛུམ་དང་སེམས་ལུ་དགའ་བ་བྱུངམ་མ་ཚད་ད་རུང་ལོག་ཅི་ར་ཟ་དགོ་མནོ་བའི་སེམས་ཤུགས་བསྐྱེད་དོ་བཟུམ་སྦེ་ར་མི་དང་མི་གི་བར་ན་བརྡ་དོན་སྤྲོད་ལེན་འབད་བའི་གི་སྐབས་ཚིག་གི་བར་ན་ཕོག་ལམ་དང་འཁྲིལ། དང་ཕུ་གི་ཕམ་མཁས་པ་ཚུ་གིས་ཕ་ཤུལ་བུ་དང་གཡག་ཤུལ་ཀོ་ཟེར་བའི་དཔེ་བཟུམ་སྦེ་ད་ལྟོ་ང་བཅས་ཚུ་ལུ་ཕུན་སུམ་ཚོགས་ཏོག་ཏོ་སྦེ་ཤུལ་བཞག་སྦེ་བཞག་ཡོད་པའི་ཚིག་གི་ནོརབུ་དཔེ་གི་རྒྱན་ཆ་དཔྱད་གཏམ་ལག་ལེན་འཐབ་ཚུགས་པ་ཅིན་རང་ཡང་བག་ཚིམ་འགྱོཝ་མ་ཚད་རོགས་ཉན་མི་གིས་ཡང་ལོག་ཅི་ར་ཉན་དགོ་མནོཝ་ཨིན། དེ་འབད་ནི་དེ་གིས་དཔྱད་གཏམ་ལག་ལེན་འཐབ་སྟེ་བློ་སླབ་པ་ཅིན་གཏམ་གྱི་ནུས་པ་དང་བྲོ་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་དཔྱད་གཏམ་གྱི་ལས་རིམ་ཕུལ་ནི་དང་འབྲེལ་རྒྱང་བསྒྲགས་གསན་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རེས་ཀྱི་དཔྱད་གཏམ་གྱི་ལས་རིམ་འདི་ཧེ་མ་མི་དབང་འབྲུག་རྒྱལ་གསུམ་པ་མཆོག་གིས་དྲུང་ཡིག་སྦེ་མི་ལོ་14་ཕྱག་ཞུ། དེའི་ཤུལ་ལས་དངུལ་རྩིས་ལྷན་ཁག་ནང་མི་ལོ་33་ཕྱག་ཞུ་བའི་གི་ཤུལ་ལས་ལོ་གྲངས་ཚང་སྟེ་དགོངསམ་ཞུ་བའི་གི་ཤུལ་ད་ལྟོ་སྒེར་གྱི་རྩིས་ཀྱི་ཕྱག་ལཱ་མཛད་དེ་བཞུགས་མི་ཡོངས་གྲགས་ལུ་སློབ་དཔོན་རྡོ་རྗེ་རྒྱལ་མཚན་ཟེར་དར་ཁྱབ་ཡོདཔ་ཨིན། དེ་འབདཝ་ལས་ད་རེས་ཀྱི་ལས་རིམ་ནང་དཔྱད་གཏམ་དག་པ་ཅིག་གིས་ དོན་དག་དང་ལག་ལེན་འཐབ་ས་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་གོ་དོན་གསལ་བཤད་ཕུལ་འོང་། སྔར་གྱི་དཔྱེ་གཏམ་ཚུ་གི་ལ་ལས་ལུམ་བི་ཕུ་ཐག་རིང་ཐུང་འདི་སྤྱང་ཆབ་ཆུ་མིག་དྲོད་ལུ་བལྟ་ཟེར་སླབ་སྲོལ་ཡོད་མི་འདི་དོན་དག་ག་ཅི་སླབ་ཨིན་ན་དང་དུས་ཚོད་ག་ཅི་བཟུམ་ཅིག་ནང་ལག་ལེན་འཐབ་དགོཔ་ཨིན་ན་མི་རྒས་པའི་ཁ་ལུ་ཉན་ཇ་ཞིམ་པའི་བྲོཝ་ལུ་བལྟ་ཟེར་དོ་བཟུམ་སྦེ་གསུངས་ཡོད་མི་འདི་གསན་ཚུགས། གཏམ་དཔྱེ་གཏམ་ལས་འབད་རུང་ལུམ་བི་ཕུ་ཐག་རིང་ཐུང་འདི་སྤྱང་ཆབ་ཆུ་མིག་དྲོད་དང་བསྟུན་ཟེར་སླབ་མི་འདུག་པ་སྨོ་ལགས། ཨ་ནི་འདི་ཚུ་ཏེ་ཁུངས་གནམ་མེད་ས་མེད་མས་ལགས། དང་ཕུ་རྒན་ཤོས་ཚུ་གིས་ད་དཔེ་ཆ་ནི་མི་ཤེས། དཔེ་ཆ་གོ་ཡང་མི་ཤེས། གོ་བ་ཡང་མི་ཤེས། ཏེ་ཨ་ནི་འདི་ཚུ་ཏེ་རོགས་ཏེ་གནམ་མེད་ས་མེད་རིག་པ་ཅན་གྱི་དཔྱེ་གཏམ་ཏེ་ང་བཅས་ལོག་ཤུལ་ལས་ཀྱི་ཏེ་བུ་དང་བུམོ་ག་ར་ལུ་ཏེ་ཕན་ནི་གི་ལོ་རྒྱུས་ཅིག་ཨ་ནི་ཨིན་མས་ལགས། ཏེ་འདི་ག་ཅི་སྨོ་ཟེར་བ་ཅིན་ད་སྤྱང་ཆབ་ཆུ་མིག་དྲོད་དང་བསྟུན་ཟེར་ལུམ་འདི་གཏིང་ཡར་ཕུ་བཟང་ཧིང་ག་དེམ་ཅིག་ཡོདཔ་ཨིན་ན། ཏེ་ལུམ་འདི་ཕུ་བཟང་ཏོག་ཏོ་ཨ་ནི་སྦེ་ཡོད་པ་ཅིན་སྤྱང་ཆབ་ཆུ་མིག་དྲོད་དང་བསྟུན། སྤྱང་ཆབ་ཆུ་མིག་ཟེར་མི་འདི་ཆུ་ཨིན་མས་སྨོ་ཤིག་ད། ཏེ་ཨ་ནི་ཆུ་འདི་ཏེ་སྦོམ་ཡང་སྦོམ་ཏེ་དེ་ལས་རྒྱུན་ཆད་མེད་པ་ལགས། ཏེ་དེ་ལས་ལུམ་ཕུ་ཐག་ཐུང་པ་ཅིན་ཏེ་ཆུ་འདི་གནམ་བྱཱར་འདི་ཏེ་ཐོན། ཏེ་གནམ་སེར་ཁ་དགུན་ཡོདཔ་ཅིག་ལས་ཏེ་སྐམ་འགྱོ་བ་ལགས། ག་ཅི་སྨོ་ཟེར་བ་ཅིན་ཕར་ཕུ་མ་བཟང་འདི་གིས་ལུམ་ཕུ་ཐག་ཐུང་འདི་གིས་ཆུ་འདི་རྒྱུན་ཆད་མེད་པར་མི་སྡོད། ཏེ་ཨ་ནི་བཟུམ་སྦེ་ད་དཔེ་འདི་ཨ་ནེམ་ཅིག་ལུ་ཆ་བཞགཔ་མས། ད་དཔེ་འདི་ཨ་ནེམ་ཅིག་ལུ་ཆ་བཞག་ཞིནམ་ལས་ང་བཅས་ར་ལཱ་འདི་ག་ཅི་ར་འབད་རུང་ར་ད་ང་བཅས་ར་འཇིག་རྟེན་ཆ་ཁྱབ་ང་བཅས་ར་ཚུ་གི་ལོ་རྒྱུས་སྦེ་ཞུ་བ་ཅིན་རང་ལུ་ལོག་ཤུལ་ལས་སྟབས་བདེ་ཏོག་ཏོ་འགྱོ་ག་མི་འགྱོ་ག། ཏེ་དེ་ལས་ད་ལྟོ་བ་འདི་ཤུལ་མ་ཤུལ་ཐག་རིང་ག་མི་རིང་ག། ཏེ་དེ་ལས་ལང་ག་མི་ལང་ག་འདི་རྩ་བ་རྩ་བ་ར་རང་གིས་ཏེ་ཕ་མ་གིས་སྒྲུབ་སྟེ་བཞག་རུང་འདྲ་ཕ་མ་གིས་མ་སྒྲུབ་རུང་རང་གིས་འབད་བཞག་བཅའ་བཞག་གི་འབད་ཞིནམ་ཏེ་དེ་ལས་རང་ལུ་ལངམ་ཅིག་ཏེ་རྒྱུ་ནོར་ལོངས་སྤྱོད་ཡོད་པ་ཅིན་ཏེ་རྒྱུ་ལས་རྒྱུ་ཚུ་ལུ་འདི་མ་པ་ལས་ར་བརྟེན་མ་བརྟེན་སྨོ་ཤིག་ད་ལང་ར་ལང་མ་བརྟེན། ཏེ་ཨ་ནི་བཟུམ་སྦེ་ཨིན་མས། ཏེ་ཡང་དེ་ལས་འདི་ང་བཅས་ར་འཇིག་རྟེན་པ་ཆ་ཁྱབ་སྨོ། ཏེ་ནཱ་གཞུང་གཡོག་བཟུམ་ཅིག་འབད་རུང་ར་ཏཱ་ལའི་གི་དགོངསམ་འདི་སྲིད་བྱུས་མཁས་དྲགས། ཏེ་ག་ཅི་ར་འབད་རུང་རྒྱུ་གི་མནོ་བསམ་བཏང་སྟེ་གིས་ད་ལྟོ་བ་འདི་ཏེ་རྒྱུ་ལས་ཀྱི་རྒྱལ་ཁབ་འདི་གི་རྒྱུ་ལས་མནོ་བསམ་བཏང་སྟེ་གིས་ཏེ་འབད་བ་ཅིན་ལཱ་ལམ་ལུགས་འདི་ཚུ་སྲིད་བྱུས་ཀྱི་ལཱ་ཨིན་རུང་འདྲ་ཏེ་ག་ཅི་ར་འབད་རུང་ར་ཏེ་བརྟན་ཏོག་ཏོ་ཕུ་བརྟན་ཏོག་ཏོ་འགྱོ་ནི་གི་ལོ་རྒྱུས་ཨིན་མས་ལགས། ཏེ་ངོ་མ་འདི་ད་ལྟོ་འབད་བ་ཅིན་ང་བཅས་ར་གཞུང་ལོ་ལྔ་ལྔ་པ་ནང་ཚར་རེ་སོར་དོ་བ་ཏེ་སྨོ་ལགས། ཏེ་ཨ་ནི་གཞུང་འདི་འབྲུག་རྒྱལ་ཁབ་འདི་རྒྱུ་ལས་རྒྱུ་ཚུ་ལུ་བརྟན་ཏོག་ཏོ་མི་སེར་འདི་ཚུ་ལུ་ཏེ་སྐྱིད་སྡུག་གཞུང་འདི་སྒྲིང་མི་སྒྲིང་འདི་ག་ཅི་སྨོ་ཟེར་བ་ཅིན་ད་ལྟོ་གཞུང་ལོ་ལྔ་ལྔ་པ་ནང་ག་ར་ཨིན་རུང་ར་གཞུང་ཨ་ནི་ཕྱག་ལུ་འབད་དོ་བ་ཏེ་ལགས། ཏེ་གཞུང་ཨ་ནི་གི་ཕྱག་ལཱ་འདི་ལེགས་ཤོམ་སྦེ་མཛད་ཐོན་པ་ཅིན་ཏེ་རྒྱལ་ཁབ་འདི་ཏེ་ལོ་ལྔ་ལྔ་པ་ནང་ཏེ་གཞུང་ག་ར་འོང་རུང་ར་བཙན་ཏོག་ཏོ་ག་ར་འོང་རུང་ར་སྟབས་བདེ་ཏོག་ཏོ་འདི་དང་ཅོག་ར་འཐདཔ་སྦེ་ཤེས་ཡོན་གྱི་ཁ་ཐུག་ལས་འབད་རུང་འདྲ་སོ་པ་གི་ཁ་ཐུག་ལས་ཨིན་རུང་འདྲ་སོ་ནམ་གྱི་ཁ་ཐུག་ལས་ཨིན་རུང་འདྲ་ག་ར་འབད་རུང་ཏེ་ལེགས་ཤོམ་སྦེ་འགྱོ་སྟེ་འོང་མས་ལགས། ཏེ་ག་ཅི་སྨོ་ཟེར་བ་ཅིན་ཕུ་བརྟན་ཏོག་ཏོ་དགོ་པས་པ། ཕུ་ཟེར་མི་འདི་མགུ་ཏོ་ཨིན་མས་ཏེ་ལགས། ད་ཏེ་ཏཱ་ལའི་གི་ཏེ་མགུ་འདི་དང་འགོ་འདྲེན་འཐབ་མི་འདི་ར་ལེགས་ཤོམ་ཡོད་པ་ཅིན་ཏེ་དེ་ལས་ལེགས་ཤོམ་འགྱོ་ནི་མས། ཏེ་ཨ་ནི་བཟུམ་སྦེ་ང་བཅས་ར་ཕམ་གཉིས་ཀོ་ཨའི་དང་ཨ་པ་གཉིས་ཀོ་ལེགས་ཤོམ་སྦེ་འབད་བ་ཅིན་ཏེ་ཨ་ལུ་ཚུ་ལས་ཏེ་ད་ཆུང་ཀུ་སྒང་ལས་ཏེ་དེ་ལས་ཏེ་འགྲིག་ཁ་བཀལ་ཨ་ལུ་འདི་ཚུ་ཡོན་ཏན་བྱིན་ཏེ་དེ་ལས་ཨ་ནི་སྦེ་འབད་བ་ཅིན་ཏེ་ཨ་ལུ་འདི་ཡར་རྒྱས་བཏང་ན་མི་བཏང་ན་འདི་ཕམ་གཉིས་ཀྱི་ལག་པར་ཨིན་མས་པ་ལགས། ཏེ་ཨ་ལུ་ཆུང་ཀུ་སྒང་ལས་མི་ཤེས་པ་ཏེ་སྨོ་ཤིག་ད། ཨ་ནི་ག་ཅི་སྨོ་ཟེར་བ་ཅིན་གཏམ་དཔྱེ་གཏམ་ག་ཅི་ལས་འགྱོ་བཏུབ་ལགས། འདི་ཁྱེད་ར་ཐུགས་བཞེད་གནང་གནང་ཡི། ཏེ་ཕམ་གཉིས་ཀྱི་ལག་པར་ཨིན། ཨ་ནི་བཟུམ་སྦེ་ཨ་ལུ་འདི་སྤྱང་ཆབ་ཆུ་མིག་དྲོད་དང་བསྟུན་ཟེར་ཏེ་དེ་ལས་ལུམ་ཕུ་ཐག་རིང་པ་ཅིན་ཕམ་གཉིས་ཀོ་རིག་པ་ཡོད། ཕམ་གཉིས་ཀོ་བསམ་པ་བཟང་། ངེའི་ཨ་ལུ་འདི་དེ་སྦེ་བཞག་པ་མི་བཏུབ་མནོ་སྟེ་ད་ལུམ་གྱི་ཕུ་འདི་ཁོང་བཟུམ་ཅིག་སྦེ་ཆ་བཞག། ཏེ་སྤྱང་ཆབ་ཆུ་མིག་འདི་ཏེ་ཆུ་འདི་ཏེ་ལུམ་ཡར་རྐ་བཟང་པ་ཅིན་དཔེར་ན་ཐིམ་ཕུག་ཆུ་འདི་ལུ་ཆ་བཞག། ཁོ་ཡར་ཡར་ལས་མར་འབབ་ཨིན། ཏེ་ཨ་ནི་སྦེ་ཁོ་ལུ་སྐམ་ནི་ཚུགས་མས་པ་ཏེ་སྨོ་ཤིག་ད། ཏེ་ཨ་ནི་བཟུམ་སྦེ་ཏེ་ཨ་ལུ་ཚུ་ཏེ་རང་གི་ཨ་ལུ་གི་ཏེ་འཚོ་བ་ཚབ་བྱེད་ཚུན་ཚོད་ར་ཏེ་ཕམ་བཟང་མི་བུ་ཧིང་ཏེ་ཨ་ནི་སྦེ་ཨིན་ཟེར་ཏེ་གཏམ་དཔྱེ་གཏམ་འབད་རུང་དེ་སྦེ་ར་ཐོབ་ནི་མས་ལགས། ཏེ་ལུམ་ཕུ་ཐག་རིང་ཐུང་འདི་སྤྱང་ཆབ་ཆུ་མིག་དྲོད་དང་བསྟུན་ཟེར་རྩ་བ་རྩ་བ་ར་རང་གི་འབད་བཞག་བཅའ་བཞག་གི་འགྱོ་ནི་ལགས། ཏེ་ཏེ་ལགས་བྱ་བ་ལམ་འགྲོ་གང་གི་ལཱ་འབད་ཐངས་དང་བཅའ་ཐངས་ཨིན་ལགས། ང་བཅས་ར་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་མི་ཚེ་སྐྱོང་སྡོད་དགོ་པ་ཅིན་བཟའ་བའི་གི་ཟས་འདི་ཁ་ལུ་ཞིམ་གཟུགས་ལུ་ཕནམ་ཅིག་དགོཔ་ཁག་ཆེ། དེ་འབདཝ་ལས་ཟས་དང་འབྲེལ་བའི་དཔྱེ་གཏམ་ལ་ལུའི་ཁར་སྣུམ་དང་ལ་ལུའི་གུ་ཏེ་ཐ་ཟེར་སླབ་སྲོལ་ཡོད་མི་འདི་བཤད་ཅི། ད་འདི་ང་བཅས་ར་མི་འཛོམས་ད་རེ་རྐྱབ་འཛོམས་ད་རེ་རྐྱབ་སྦེ་འབདཝ་ད་ཏེ་དེ་ལས་ལ་ལུ་ཁར་ཧུམ་དང་ལ་ལུ་ཁར་ཏེ་ཐ་ཟེར་མི་འདི་འདི་ལུ་རྣམ་པ་གཉིས་སྦེ་གོ་དགོ་ལགས། ཏེ་ག་ཅི་སྨོ་ཟེར་བ་ཅིན་མི་དབང་ཅན་དང་དབང་མེད་ཀྱི་ངོ་ནང་ལུ་ཨིན་ལགས། ད་མི་དབང་ཅན་ཆ་ཁྱབ་འདི་ཏེ་ ཏེ་ག་ཅི་ར་ཨིན་རུང་ཁོང་ག་གིས་ཡང་ནཱ་བཞེས་ཟེར་ནཱ་འཐུང་ཟེར་ཆབ་ཆུ་བཞེས་གསོལ་ཇ་བཞེས་ཟེར་གསོལཝ་བཞེས་ཟེར་ཏེ་ཨ་ནི་སྦེ་ཏེ་ཁོང་ག་ལུ་ཏེ་ལྟོ་དང་འབད་རུང་ག་ཅི་དཔའ་དང་དྲག་ཐོབ་ནི་མས། ཏེ་རང་དབང་མེད་ཨིན་པ་ཅིན་ཏེ་དེ་ལས་རང་རོགས་གཡོག་ལས་བྱ་རུང་མེད་སྨོ་ཤིག། ཡར་ཐོབ་ས་ལུ་རང་མི་ཐོབ་པས་ཏེ་ལགས། ཏེ་དེ་ལས་ལཱ་དང་གཡོག་ཚར་མ་ཚར་བ་ཅིན་དེ་ཤུལ་ཁྱོད་ནཱ་ཤོག་ཟེར་ཏེ་མགུ་ཏོ་གིམ་ཏེ་བཟོ་ལུ་ཉེ་ཚུ་གིམ་གདན་ཆ་ལུ་ཏེ་ང་བཅས་དེ་ཤུལ་ལས་དོ་བཟུམ་སྦེ་ཏེ་དེ་ལས་རྒྱབ་པ་ཏེ་ཚ་གི་ལོ་ཤི་ལཱ་ག་ནི་ཚར་མི་ཚུགས་པས་ཟེར། ཏེ་ལོག་ཟ་ནི་འདི་ཡར་ད་ཨི་གི་ཚུ་གིས་ཟ། ལཱ་འདི་གཡོག་འདི་ཆ་མཉམ་མར་འོག་ལས་བྱ་རོགས་ཚུ་གིས་འབད་འབདཝ་ད་ཏེ་གཏམ་ཅིག་གཏམ་ཨ་ནི་སྦེ་སླབ་སླབ་མས་ལགས། ཏེ་འདི་ཅིག་འབད་ཨ་ནི་སྦེ་དགོ་ནི། ཅིག་འབད་བ་ཅིན་མི་བཀྲ་མ་ཤིསཔ་འོང་མས་ལགས། ཏེ་རོགས་བཞེས་སྒོ་འདི་ཚུ་ཨོ་ཏོ་སྦེ་ཟ། ཏེ་རང་ཡང་ཏེ་ད་མཉམ་མཉམ་སྦེ་ཟ་འཐུང་སྡོད་སྡོད་པ་ན་ར་ཁོ་གི་བློ་སྲིད་འཕྲོ་གི་བློ་ཐོན་འོང་མས་ཏེ་ལགས། ལ་ལུ་ཅིག་ཆང་འཐུང་ལོང་། ལ་ལུ་ཅིག་མ་པ་ལས་སེམས་ཀྱི་གོ་མ་ཆོད་པར་ལོང་། ཏེ་ཁོ་ག་ཅི་ལ་ད་རེས་ནཱ་ག་ཅི་ཁུངས་ཡོད་ཟེར། ནཱ་ར་འབད་རུང་ག་ཅི་ཏེ་ཁྱོད་ར་ཡར་ད་ལས་ཏེ་ཅིག་འདུག་པས་སླབ་དེ་ཁུངས་མེད་ཟེར། ཟེར་ཏེ་དེ་ལས་ཏེ་མི་ལོང་མས་ཏེ། འོ་དེ་མ་སླབ། ད་ལྟོ་ར་ཏེ་ལ་ལུ་ཁ་ཧུམ་ལ་ལུ་ཁ་ཏེ་ཧ་ལམ་ཆེ་འོང་སྨ་རེ་ཟེར། ཏེ་ཁ་ཤ་ཁ་ཤ་སླབ་པའི་སྒང་ལས་དམངས་རུབ་སྟེ་ཁོ་ཤི་སྤེ་ར་དྲང་འགྱོ་འོང་མས་ལགས། ད་ཨ་ནི་བཟུམ་ཅིག་ཨིན་ལགས། ཏེ་ཨ་ནི་བཟུམ་སྦེ་གོ་བ་གཞན་ལུ་ཡང་འགྱོ་བཏུབ་པས་ལགས་ཏེ། སླབ་སྲོལ་ལས་ཡང་ཐོབ་རུང་ཁ་གིས་ཐོབ། ཤོར་རུང་ཁ་གིས་ཤོར་ཟེར་དོ་བཟུམ་སྦེ་མི་རེ་རེ་ལུ་ཁམས་རེ་ཡོདཔ་ལས་ལ་ལུ་སྟོབས་དང་གོ་ས་གཏམ་སྙན་གྲགས་མི་ཡུལ་ལུ་མ་ཚད་སྟེང་ལྷ་དང་འོག་ཀླུའི་གྲོང་ཁྱེར་ཚུ་ནང་ཡང་ཀེའུ་སི་ཀླུ་མ་གི་ནུས་པ་བཟུམ་སྦེ་ག་ཏེ་ལུ་ཡང་རིམ་གྱིས་ཁྱབ་སྟེ་འགྱོཝ་ཨིན། ལ་ལུ་ཅིག་ཕུང་དང་སྲི་གི་བང་མཛོད་ལུ་འགྱུརཝ་ལས་ཕྱི་མི་དང་ཕར་བཞག་ཐ་ན་རང་གི་ཕམ་སྤུན་ཆ་དང་གཉེན་དྲུང་བུ་གཞི་བུམོ་ལྟ་ལྟོ་ས་ཚུ་དང་ཡང་ཆུ་དང་ཨོམ་བཟུམ་སྦེ་མེན་པར་ལྷགས་པ་དང་ཕྱེན་བཟུམ་སྦེ་སྡོད་དགོཔ་ཐོན་མི་ཡང་འདུག། དེ་འབད་ནི་དེ་གིས་ཁ་ཆུ་སོ་གསུམ་གྱི་ལྟག་སྒོ་ལཱ་ཁག་སྦྱང་ཟེར་མི་གཏམ་དཔེ་འདི་ཁོ་རའི་བསམ་འཆར་བཀོད་དེ་ཡོདཔ་ཨིན། ཁ་ཆུ་སོ་གསུམ་གྱི་ལྟག་སྒོ་ལཱ་ཁག་སྦྱང་ཟེར། ཏེ་ཨ་ནི་འདི་ཏེ་རང་ཞུ་མ་བའི་གི་བློ་ཨིན་ཏེ་ལགས། ཏེ་ཁ་ཆུ་སོ་གསུམ་འདི་གིས་ཏེ་བློ་ཟེར་མི་འདི་ག་ཅི་ར་ཨིན་རུང་རོགས་ཀྱི་ཐུགས་ཁར་མ་ཕོག། ཏེ་མི་མང་འཛོམས་ས་ལུ་ཏེ་སྲིད་འཕྲོ་གི་བློ་མ་ཐོན། འབད་བ་ཅིན་ལྟག་སྒོ་ལག་ལེབ་སྒང་སྦྱང་དགོཔ་ར་མེད་པ་ཏེ་ལགས། ཏེ་དེ་ལས་མི་འཛོམས་ས་ལུ་ཏེ་ཕར་ལས་སྲིད་འཕྲོ་ལོང་ཚུར་ལས་སྲིད་འཕྲོ་ལོང་མི་གི་གདོང་ལུ་ད་དེ་ཁར་སྐྱོན་བཏགས། ཏེ་འབད་བཞག་བཞག་བཞག་ད་དེ་ལས་རང་གི་འབད་བཞག་རང་མི་གིས་མ་མཐོང་། རོགས་ལུ་སྐྱོན་བཏགསཔ་ད་ལུ་རང་གི་གདོང་འདི་ཡང་ཚར་གཅིག་མེ་ལོང་ཏེ་བལྟ་དགོ་པ་ཏེ་སྨོ་ཤིག་ལགས། ཏེ་ཨ་ནི་བཟུམ་སྦེ་ཏེ་ཁ་ཆུ་སོ་གསུམ་འདི་གིས་ཨམ་སྲུ་ཨ་ནི་ཨ་ནི་སྦེ་ཟེར་ཕོ་རྒྱས་ཨ་ནི་ཨ་ནི་སྦེ་ཟེར། ཏེ་དེ་ལས་ག་ཅི་སླབ་པའི་སྒང་ལས་ཏེ་ཕར་ལུ་འདི་ཡོདཔ་ཅིག་ལས་ཏེ་དེ་ལས་ཙིགཔ་ཟ་ཏེ་ལྟག་སྒོ་ཐག་ཟ་ལུ་ཕར་ཏེ་གི་ཐ་ལུ་འགྱོ་དོ་མས་ཏེ་ལགས། གི་ཐ་ཨིན་རུང་ཏེ་ཐ་ཨིན་རུང་ཏེ་ལཱ་ཁག་འདི་ཅིག་ཏེ་བླུག་དོ་མས་ཏེ་རོགས་ཀྱིས། ཏེ་དེ་ལུ་ར་ཆ་བཞག། ཏེ་མ་པ་ག་ཅི་ར་འབད་རུང་ང་བཅས་ར་ཁ་སོ་གསུམ་འདི་ར་དང་འབད་དགོ་པ་ལགས། ཁ་སོ་གསུམ་འདི་གིས་ཏེ་ད་གུས་ཞབས་བསྐྱེད་ནི་རུང་ཁ་འདི་ར་ཨིན། ཏེ་ཕུང་བཀལ་ནི་རུང་ཁ་འདི་ར་ཨིན། ཏེ་ལེགས་ཤོམ་ཨིན་རུང་ཏེ་ག་ཅི་ར་འབད་ཁ་ལས་ཐོན་འབད་དོ་སྨོ་ལགས། ཨ་ནི་ག་ཅི་སྨོ་ཟེར་བ་ཅིན་དུས་རྟག་བུ་ན་བུ་ཏེ་ང་བཅས་ར་ཁ་འདི་དང་འབད་དགོ་པ། དུས་རྟག་བུ་ན་བུ་ཏེ་ཁ་འདི་གིས་ཏེ་དཔེ་ཅིག་སྦེ་ཞུ་བ་ཅིན་རོགས་གོངམ་ལུ་གུས་ཕྱག་ཞུ་ནི་ལ་སོགས། ཏེ་མི་མང་ལུ་ཡང་ཏེ་ཁ་བཏང་ནི། ཏེ་དེ་ལས་གོངམ་ལུ་གུས་ཕྱག་ཞུ་ནི་འདི་ཚུ། ཏེ་དེ་ལས་ང་བཅས་ར་ཆ་རོགས་གཅིག་གཅིག་ལུ་ཡང་སྐྱོན་བཏགས། ཨ་ནི་འབད་བ་ཅིན་ཏེ་རང་གཅིག་མེན་རོགས་མི་གཉིས་ལས་ཅིག་ཡང་གསུམ་ལས་ཅིག་འོང་ཡང་མང་འོང་། ཏེ་འདི་ཚུ་གི་སྦུག་ཚུ་སྦེ་ཏེ་ལྟག་སྒོ་ནང་ཕར་ཏེ་གུས་ཕྱག་ཞུ་ད་དྲག་ཆེ་འོང་ཏེ་ལགས། ཏེ་ཨ་ནི་འབད་སྒང་ལས་འདི་དེ་སྦེ་སླབ་སླབ་པའི་ལོ་རྒྱུས་མས། ཏེ་དེ་ཁར་ག་ཅི་སྨོ་ཟེར་བ་ཅིན་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་རེས་ཚེ་མར་ལྷོ་མཚམས་ལུ་མར་འགྱོ་སྟེ་གིས་ཏེ་ས་མཚམས་སྒོ་ལས་ཏེ་ཨ་ནི་བཟུམ་ཐོན་ནི། ཏེ་ས་མཚམས་སྒོ་ལས་ཕར་ཡང་ཏེ་རོགས་དང་ཏེ་འགྱོ་ཚུགས། ཏེ་དེ་ལས་ཡར་ཁ་ཡར་དང་བྱང་ཁ་ཐུག་ལུ་ཏེ་བོད་རྒྱལ་ཁབ་དང་ང་བཅས་འབྲུག་རྒྱལ་ཁབ་ཀྱི་ས་མཚམས་སྒོ་ལས་ཁོང་ལེ་ཤ་འགྱོ་འབདཝ་ད་ཏེ་ལོ་རྒྱུས་ཨ་ནི་བཟུམ་ཚུ་ཐོན་ནི་པ་ལགས། བ་བ་ཁ་ཁ་དང་འབད་དགོ་མས། ཏེ་ད་ལྟོ་ར་འབདཝ་ད་ཚུ་གིས་ཏེ་ལྟག་སྒོ་ཐག་ཟ་མར་བླུག་འགྱོ་འོང་སྨ་རེ་ཟེར། ཏེ་ཡང་རང་གིས་ཕར་བླུག་དོ་མས། ད་ཨ་ནི་བཟུམ་གྱི་ལོ་རྒྱུས་ཨིན་ལགས་ཏེ། སྐལ་བ་ཅན་གྱིས་མ་གཏོགས་རེ་བ་ཅན་གྱིས་མི་ཐོབ་ཟེར་དོ་བཟུམ་སྦེ་མི་ཚེ་ནང་ལུ་ཕོ་མོ་གཅིག་གིས་གཅིག་ལུ་དགའ་བའི་བརྩེ་གདུང་ག་དེམ་ཅིག་ཡོད་རུང་ལས་འཕྲོ་མི་འདྲཝ་ཅིག་འབད་བ་ཅིན་མི་ཚེ་གཅིག་གཉེན་དང་གྲོགས་སྦེ་འཛོམས་ཚུགས་པར་ལཱ་ཁག་ཡོད། དེ་འབདཝ་ལས་ལས་ལ་གང་བསྐོས་མ་གཏོགས་སྣང་བ་གང་ཤར་མིན་འདུག་ཟེར་སླབ་སྲོལ་ཡོད་མི་འདི་གསན་གནང་། སྐལ་བ་ཅན་གྱིས་མ་གཏོགས་རེ་བ་ཅན་གྱིས་མི་ཐོབ་ཟེར་སླབ་ནི་ཡོད་ལགས། ཏེ་ང་བཅས་ར་གནམ་བསྐོས་ཅན་གྱིས་མ་གཏོགས་ཅིག་པོ་ཏེ་མནོ་བསམ་ག་བཏང་མི་འདི་གིས་རེ་ཞིག་གི་རེ་བ་བསྐྱེད་སྡོད་མི་འདི་གིས་མི་ཐོབ་ཟེར་ཨ་ནི་སྦེ་ཡོད་ལགས། འདི་ལུ་ཁག་ལེ་ཤ་འགྱོ་ནི་ཡོད། ད་དཔེ་ཅིག་སྦེ་ཞུ་བ་ཅིན་ང་བཅས་ར་ད་འདི་ཡར་མར་གོངམ་ལས་མར་ཕབ་དགོ་པས། མངའ་བདག་རྒྱལ་པོའི་སྒོ་ཁར་འགྲིག་འདྲ་འདྲ་རྒྱུག་སྟེ་གིས་སྡོད་ས་ཅིག་རུང་ར། ཏེ་དེ་ལས་ཏེ་རེས་སྐབས་འདི་ཏེ་ང་བཅས་མི་10་དེ་ཅིག་ཡོད་པ་ཅིན་མི་གཉིས་དེ་ཅིག་གིས་འཚོལ་རུང་ཐོབ། ཏེ་ང་བཅས་ར་གཞན་མི་ཚུ་མི་ཐོབ་པས་ལགས། ཏེ་མ་ཐོབ་མི་འདི་རང་གིས་འབད་བཞག་བཞག་བཞག་ལས་བརྟེན་ཏེ་གིས་མ་ཐོབ་པས། ཏེ་ཨ་ནི་འབད་ནི་འདི་གིས་ད་ང་བཅས་རེ་ཞིག་གི་མི་རེ་བ་བསྐྱེད་མི་ཚུ་ག་ནི་ཡང་མ་ཐོབ། ཁོང་ཨ་ནི་འདི་ཚུ་ཐོབ་ཅི་ཟེར་ཁོང་བསོད་ནམས་ཡོད་དེ་གིས་ཐོབ་ཡང་ནི། ཏེ་དེ་ལས་ང་བཅས་ར་ག་ཅི་ར་ཨིན་རུང་ར་ཏེ་དེ་ལས་ཚོང་ཅིག་རྐྱབ་རུང་ག་ཅི་འབད་རུང་ཏེ་ང་བཅས་ར་དབང་ཐང་རླུང་རྟ་འདི་ཏེ་མར་འབབ་སུ་ཅིག་སྦེ་ཏེ་ཨ་ནི་སྦེ་ཏེ་རེ་ཞིག་བསྐྱེད་དེ་གིས་སྦེ་ཏེ་དེ་ལས་ཏེ་ལཱ་ཨ་ནི་འབད་བ་ཅིན་ཁེབ་ས་ཨ་ནི་སྦེ་ཐོབ་ནི་མས། ཏེ་ལོག་ཐབས་ཨ་ནི་སྦེ་ཐོབ་པས་ཟེར་སླབ་ད་ཏེ་མི་ཐོབ་པས་ལགས། ཏེ་མ་ཐོབ་མི་འདི་ཏེ་རང་གིས་འབད་བཞག་གི་ཚ་ག་མ་ཚུད། ད་འདི་ཐོབ་པའི་སྐལ་བ་དང་བསོད་ནམས་མེད་པར་ཏེ་མར་ལས་སྤུ་ལས་ར་ཏེ་ཨ་ནི་སྐྱེ་བ་སྔ་མའི་ལས་དང་འཕྲོ་སྟེ་འབད་ར་འགྱོ་ཡི། ད་གསུམ་འདི་ག་ཅི་སྨོ་ཟེར་བ་ཅིན་ད་བུམོ་འཇའ་རིསམོ་ཅིག་འདུག། ཏེ་བུམོ་འཇའ་རིསམོ་འདི་ད་འདི་ངེ་གི་གནསམོ་འབད་བ་ཅིན་བཏུབ་པས་ཟེར། ཏེ་རང་གི་ཕར་ལས་ཏེ་ག་ཅི་ར་ཨིན་རུང་ར་ཏེ་ཟད་འགྲོ་བཏང་རུང་ཏེ་ཕངས་སེམས་མེད། ཏེ་མོ་གི་སེམས་གསོ། ད་ཨ་ནི་འབད་རུང་ར་ལོག་ཤུལ་མ་ལས་གནམ་གྱི་ག་ཡོད་མི་ཅིག་ཁར་ཏེ་ཅིག་ཁར་གཉེན་བཏང་སྟེ་ཡར་འགྱོ་ལགས། དེ་རུང་ལས་གནམ་གྱི་ཏེ་ཨ་ནི་འབད་ནི་གི་ལས་འཕྲོ་ཅན་གྱི་སྐྱེ་བ་སྔ་མ་ལས་སྔ་མ་ལས་ཀྱི་ལས་དང་འཕྲོ་གི་ཡོད་པའི་ཤུལ་ན་ཏེ་བུམོ་འདི་གནམ་མེད་ས་མེད་ངོ་ཕོ་འཇའ་རིསམོ་ཏེ་བུ་ཏེ་ང་བཟུམ་མའི་གནང་སྟངས་དང་ཅིག་འབད་རུང་དེ་ར་ཅིག་ཁར་གཉེན་བཏང་ཡར་འགྱོ། ཏེ་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ནང་རེ་བ་བསྐྱེད་མི་ཆ་ཁྱབ་འདི་མ་ཐོབ་པས་སྨོ་ལགས། རེ་བ་བསྐྱེད་མི་ནཱ་བཟུམ་མའི་འཇའ་རིསམོ་ག་དེ་སྦེ་ལོ་ཚེ་དང་ལྡན་ཏོག་ཏོ་འབད་རུང་ཏེ་དེ་ལས་འདི་གཉིས་ཀུ་ཏེ་གཅིག་ཁར་གཉེན་བཏང་མི་ཚུགས་པར་ཨ་ནི་བཟུམ་སྦེ་འདི་ལུ་ཡང་དགོ་ནི་ཨིན་ལགས། ང་བཅས་ར་ཏེ་ད་ཅི་སླབ་དོ་བཟུམ་སྦེ་ཚོང་ཅིག་རྐྱབ། ཚོང་འདི་ཅིག་རྐྱབ་ཞིནམ་ལས་ཁྱིམ་ཅིག་ཉོ་ནི་མས། ཏེ་ཁྱིམ་ཅིག་ཉོ་ནི་འབད་རུང་ཏེ་དེ་ལས་ཏི་རུ་འདི་འདྲན་འདྲ་འདུག། དེ་སྦེ་ཨིན་ད་འབད་ས་ཅིག་རུང་ལཱ་འདི་འབདཝ་ངལ་བ་འདི་ནཱ་ཧ་སོང་པ་ཅིན་ཏེ་ཁྱོད་ཀྱིས་ར་ཐོབ་སྟེ་འོང་སྨོ། ཏེ་ཨ་ནི་བཟུམ་སྦེ་ཏེ་ད་ང་ལས་རེ་བ་ག་དེ་སྦེ་བསྐྱེད་རུང་ར་ཁྱོད་ལུ་འདི་ཏེ་སྔོན་མ་ལས་ར་ལུང་བསྟན་ཁྱོད་ལུ་བབས་ཏེ་གིས་སྦེ་ཏེ་ཁྱོད་ཀྱིས་ཉོ་སྦེ་སྦེ་ཏེ་ཁྱོད་ཀྱིས་སྤྱོད་དེ་འོང་སྨོ་ལགས། ད་ཨ་ནི་བཟུམ་འདི་ཚུ་ལུ་ར་དགོ་ནི་ལགས། ད་རེས་ཀྱི་དཔྱེ་གཏམ་ཚུ་གི་གྲས་ལས་མཇུག་ར་ཕུ་ནག་བྱང་ཡུལ་སྒྱིད་པ་ལུང་ཞུ། གདོང་ཁ་ཤ་ཡུལ་དཔྱལ་བ་ཨ་རི་ཆ་ཟེར་མི་འདི་ལག་ཁོག་ག་ཅི་བཟུམ་བརྩམ་ད་ལག་ལེན་འཐབ་དགོཔ་ཨིན་ན་དང་འདི་ལག་ལེན་འཐབ་པ་ཅིན་གྲུབ་འབྲས་ག་ཅི་བཟུམ་ཐོན་འོང་ག་གི་སྐོར་ལས་ཁུངས་བཀལ་ཡོད་མི་འདི་ཕུལ་དོ། ཕུ་ནག་བྱང་ཡུལ་སྒྱིད་པ་ལུ་ལུང་ཞུཝ་མས་སྨོ་ལགས། གདོང་ཁ་ལུ་ཤ་ཡོད་པ་ཅིན་དཔྱལ་བ་ཨ་རི་ཆ་ནི་མས། ད་ཨ་ནི་ག་ཅི་སྨོ་ཟེར་བ་ཅིན་ང་བཅས་ར་མི་འབྱོར་པ་ཆེ་ཏོག་ཏོ་ཕར་གཉེན་ས་འབད་སར་འབྱོར་པ་ཆེ་ཏོག་ཏོ་ཡོད་མས། མི་འདི་ར་འདི་ཏེ་སྐྱིད་ཉེས་ཅིག་མས་ལགས། ཏེ་དེ་ལས་ཕུ་ནག་ལུ་བྱང་ཟེརཝ་ད་ཏེ་བྱང་འདི་ར་གིས་འདི་ཏེ་ང་བཅས་ར་སྒྱིད་པ་ལུང་མི་ཞུ་བས་ལགས། བྱང་འདི་ཏེ་སྲིབ་བྱང་འདི་མས། ཏེ་སྲིབ་བྱང་འདི་མས། ཏེ་འདི་ས་འདི་གིས་ཏེ་ལྟོ་གོས་འབད་མི་ཚུགས། གཏམ་དཔེ་སྦེ་བཞག་ད་བྱང་འདི་ང་བཅས་ཨ་ནི་ཞིམ་ཤོས་ཀྱི་ལཱ་ཁག་ལས་ཏེ་ལེགས་ཤོམ་ཅིག་སྦེ་བརྩི་དགོ་པས། ཏེ་ཨ་ནི་སྦེ་ཨིནམ་ད་ལུ་ད་ཕུ་ནག་ལུ་གཉེན་ས་ལངམ་སྦེ་འདུག། མར་ཡང་འདུག། ག་ཅི་ཡང་འདུག། ཚ་ཚོགས་ཏོག་ག་ར་ལངམ་སྦེ་འདུག། ད་ནི་ད་ང་ལང་ལང་ནུག། ཏེ་སྒྱིད་པ་ལུང་ཞུ་ཟེར་མི་འདི་ཏེ་གི་ས་བཅུག་སྟེ་ག་ཅི་ལོ་ན་མི་སྐྱིད་ཉེས་ཐོན་ཏེ་གིས་ཏེ་བློ་ཏེ་ཨ་ཙི་འདི་གུ་ཏེ་བདེ་མོ་སླབ་མས་ལགས། ཏེ་གདོང་ཁ་ཤ་ཡོད་ཏེ་དཔྱལ་བ་ཨ་རི་ཆ་ཟེར། ད་ཨ་ལུ་མ་ཤ་ཕག་ཤ་གུ་ར་ཨ་ནེམ་ཅིག་བཅང་བཞག་ཡི་ནུག། ཤ་སྐམ་གཡག་ཤ་སྐམ་ཨ་ནེམ་ཅིག་ཤ་བཅང་བཞག་ཡི་ནུག། ཏེ་བློ་ཏེ་བདེ་དོ་མས་ལགས། ཏེ་ལོག་ཤུལ་མ་ཏེ་རང་གི་ལཱ་འདི་མ་འབད་བ་ཅིན་འདི་གི་ཚབ་མ་འདི་འདི་ནང་ལས་ཏེ་རང་འཁྲི་འབདན་མི་འཁྲུངས། ཏེ་འདི་གི་ཚབ་མ་མ་ཐོབ། ཏེ་དེ་ལས་ཕུ་ནག་ལས་གཉེན་ས་རྫོགས་སོ། ཏེ་འབད་བ་ཅིན་དུས་མཐའ་མཇུག་ལུ་ཏེ་རང་ར་བཟའ་ནི་མེད་པར་སྡོདཔ་མས་པ་ལགས། ཏེ་ཨ་ནི་བཟུམ་སྦེ་ཏེ་དཔེ་འདི་ཨ་ནི་ལུ་བཞག་བཞགཔ་མས། ད་དཔེ་འདི་ཨ་ནི་སྦེ་ཏེ་བཞག་ད་མས། ཏེ་ང་བཅས་ར་གཞུང་གི་ལཱ་ར་འབད་རུང་ག་ཅི་ར་འབད་རུང་ད་རིས་འབད་མི་ལཱ་འདི་ཏེ་ནངས་པ་འབད་ད་པ་ཟེར་མནོ་སྦེ་སྦེ་བཞག། ཏེ་གནངས་ཚེ་དེམ་སྦེ་ཏེ་འབད་འབད་འབདཝ་ད་ཏེ་ནངས་འགྱོ་ཁམས་ཏེ་རང་གི་ལཱ་ཡང་མ་ཚར། ཏེ་གོང་མའི་ཐུགས་དང་ཡང་མ་ལྡན། ཏེ་ཨ་ནི་བཟུམ་སྦེ་འགྱོ་ནི་མས་ལགས། ཏེ་ཚོང་འདི་ཅིག་ར་རྐྱབ་རུང་ར་ཡོདཔ་ཅིག་ཧ་ལམ་ཏི་རུ་འབུམ་ལྔ་དེ་ཅིག་ཡོད་པ་ཅིན་ཏི་རུ་འདི་ཏེ་ཡོད་མནོ་སྟེ་གིས་ཏེ་གི་ས་བཅུག་སུ་ཅིག་སྦེ་སྡོད་པ་ཅིན་ཏེ་ཏི་རུ་ཡོད་མི་འདི་རྫོགས་སོ། ཏེ་ལོག་ཤུལ་ལས་འདི་ཏེ་རང་གིས་ག་ནི་ལཱ་འབད་མ་ཚུགས། བློ་འདི་ཕར་བདེ་ཏོག་ཏོ་སྦེ་གཉེན་ས་ནི་ཡོད་མནོ། ཏེ་དེ་ལས་ཏེ་ནཱ་གདོང་ཁ་ཤ་ཡོད་མནོ། ཏེ་གི་ས་བཅུག་སྦེ་སྦེ་ཏེ་སྡོད་མི་འདི་ཏེ་ལོག་ཤུལ་མ་གི་མནོ་བསམ་མ་བཏང་མི་མི་ཆ་ཁྱབ་ལུ་ར་གོ་ནི་ཨ་ནི་འདི་ལགས། ད་ལྟོ་སྔོན་གོང་ལས་ར་དར་ཁྱབ་འགྱོ་སྟེ་ཡོད་མི་དཔྱེ་གཏམ་གྱི་ལས་རིམ་འདི་དེམ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི་དང་འབྲེལ་རྒྱང་བསྒྲགས་གསན་མི་ཡོངས་ཀྱིས་ལེགས་ཤོམ་སྦེ་ར་གསན་ཏེ་འབྲུག་པའི་ཁྱད་ཆོས་བཟང་པོ་དཔྱེ་གཏམ་ཚུ་དར་ཁྱབ་བཏང་གནང་ཟེར་ཞུ་ནི་དང་འབྲེལ་ལས་རིམ་བཟོ་སྟེ་རྒྱང་བསྒྲགས་ཞུ་མི་བསོད་ནམས་ཚེ་རིང་གིས་ལས་རིམ་གསན་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི། ལགས་སོ་ལགས། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་བསྒྲགས་གཉིས་པ་རྫོང་ཁ་དངོས་སུ་གི་ལས་རིམ་གསན་མི་ཚུ་གིས་ཏེ་ད་ལྟོ་འབད་བ་ཅིན་དཔྱེ་གཏམ་གྱི་ལས་རིམ་འདི་ཡང་ཏེ་དེམ་ཅིག་སྦེ་སྙན་གསན་ཚར་ཡི་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་སླབ་སྲོལ་ལས་ག་དེ་སྦེ་འདུག་ཟེར་བ་ཅིན་ཏེ་ཁ་ལུ་འདི་ཞིམ་ཤོས་གུ་རམ་ཨིན་ཟེར་མས་པ་ལགས། ཏེ་ང་བཅས་ར་གི་རྣ་བ་ལུ་སྙན་ཤོས་འདི་འབད་བ་ཅིན་དཔྱད་གཏམ་ཨིན་ཟེར་ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཏེ་མི་དང་གཅིག་ཁར་ལུ་འབྲེལ་བ་འཐབ་པའི་གི་སྐབས་ཏེ་དཔྱད་གཏམ་འདི་ཚུ་ག་དེ་སྦེ་ལག་ལེན་འཐབ་དགོཔ་ཨིན་ན། དཔྱད་གཏམ་སླབ་མི་གི་ཏེ་དོན་དག་འདི་འབད་བ་ཅིན་ཏེ་ག་ཅི་ཨིན་ན། འདི་ཚུ་ཏེ་ཚུལ་མཐུན་ཏོག་ཏོ་སྦེ་ཏེ་ཧ་གོ་དགོཔ་འདི་ག་ནི་ལས་གལ་ཆེ། ཏེ་འདི་ལག་ལེན་འཐབ་ད་ལུ་ཡང་ཏེ་དུས་དང་བསྟུན་ཏེ་གིས་སྦེ་ཏེ་ལག་ལེན་འཐབ་དགོཔ་འདི་ཡང་གལ་ཆེ་ཟེར་ཞུ་ནི་ཨིན་ལགས། ད་འདི་དང་གཅིག་ཁར་ལུ་ཏེ་ལས་རིམ་ཉན་གསན་མི་འདི་ཚུ་ཏེ་ཐུགས་སྤྲོ་བ་བྱུང་ནི་གི་དོན་ལུ་ཏེ་ཐུགས་སྤྲོ་བའི་གླུ་གཞས་ཕུལ་གེ་ཟེར་ཞུ་ནི་ལགས། ཏེ་ཐུགས་སྤྲོ་བའི་གླུ་གཞས་ཚུ་གི་གྲས་ལས་ཏེ་ད་ལྟོ་གི་ནང་ལུ་འབད་བ་ཅིན་ཏེ་མགུར་མ་ཅིག་ཨིན་པས་ཟེར་ཞུ་ནི་ལགས། ད་ལྟོ་དེ་སྦེ་ཕུལ་དགོ་མི་འདི་ཡང་ཏེ་ད་ཅི་དྲོ་པ་ཞབས་གྲྭ་གདམ་ཁ་ནང་ལུ་ཏེ་གདམ་འཐུ་གནང་གནངམ་ཅིག་ཨིན་མས་ཟེར་ཞུ་ནི་ཨིན་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་མཁྱེན་ནོ་བླ་མ་ཟེར་མི་འདི་བླ་མ་མཁྱེན་ནོ་ཟེར་མི་གི་མགུར་མ་འདི་ཏེ་ཉན་གསན་གནང་ཟེར་ཞུ་ནི། བླ་མ་མཁྱེན་ནོ། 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 རང་ཉིད་གང་ལ་དད་པ་མེད་མཁན་གྱི་དལ་འབྱོར། སྤྱི་བོ་སྙིང་ག་ལ་སོགས་པའི་དེ་སྟེང་ན། གསུམ་ལྡན་མཛེས་པ་མངོན་སུམ་དུ་བཞུགས་པ། བདག་གིས་ལ་དྲན་ནོ། ཡིད་བཞིན་གྱི་ནོར་བུ། འདས་པའི་སངས་རྒྱས་རྣམས་ཀྱི་སྒྱུ་འཕྲུལ་གྱི་ཟློས་གར། མ་འོངས་རྒྱལ་སྲས་རྣམས་ཀྱི་འབྱུང་ཁུངས་སུ་གྱུར་པ། ད་ལྟ་བསྟན་པའི་དགེ་རྩ་བསྟན་འགྲོའི་དཔལ་གྱི་མཚུངས་མེད་བཀའ་དྲིན་གསུམ་ལྡན་བླ་མ་དེ་མཁྱེན་ནོ། དཔལ་ལྡན་བླ་མའི་གསང་གསུམ་བྱིན་རླབས་ཀྱི་ངོ་བོ། དཀོན་མཆོག་གསུམ་གྱི་རྣམ་པར་རོལ་པའི་ཀློང་ནས། རྒྱ་ཆེ་རྒྱུན་མི་འཆད་པའི་ཕྲིན་ལས་ཀྱི་ཟེར། རྟ་གླང་འཕོ་བའི་དབང་ཆེན་འདི་ཉིད་དུ་བསྐུར་ཅིག། རྒྱུད་ཀུན་མཁྱེན་བརྩེ་ནུས་པའི་རང་གཟུགས་ཀྱི་བླ་མ། ཡ་ངའི་འཇིགས་ལས་སྐྱོབ་ཅིང་རྣམ་འདྲེན་གྱི་དམ་པ། མགོན་པོའི་གདེང་འདིར་བདག་ཀྱང་ཁྲིད་ན་ལས་བྱ་སྟེ། བྱང་ཆུབ་གསུམ་གྱི་སྐལ་བཟང་ལྡན་པ་རུ་གཟིགས་ཅིག། ཀྱེ་མ་ནམ་ཞིག་འཆི་ཁར་ཐིམ་རིམ་ལ་ཐུག་ཚེ། ཉི་མ་ནུབ་པ་བཞིན་དུ་སྣང་བ་འདི་དགའ་དགའ་འགྲོ། གཅིག་པུར་བར་དོ་འཁྱམས་འཁྱམས་མ་ཡེངས་པའི་བླ་མའི་འོད་གསལ་མ་བུ་འདྲེས་པར་བྱིན་གྱིས་རང་རློབས་ཤིག། ཡང་དག་དོན་གྱི་བླ་མ་སེམས་ངོ་རུ་བཞུགས་ཀྱང་། མ་རིག་ཉི་ཟེར་དབང་གིས་འཁོར་བ་རུ་འཁོར་བའི་ཚེ། ཕྱི་ནང་རང་སར་གྲོལ་བའི་འདྲེ་རིགས་ཀྱི་ཉི་མ། རང་བྱུང་ཡེ་ཤེས་རྡོ་རྗེ་བླ་མ་དེ་མཁྱེན་ནོ། འདི་ན་ཅུང་ཟད་འདུལ་བའི་མན་ངག་གི་གདུང་ཡང་། ལྷ་ལ་གསོལ་བ་བཏབ་པས་བྱང་པའི་